ལགས་སོ། ད་ད་རེས་ནཱ་ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་འདེམས་ཁོངས་21་དེ་ཅིག་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་རེས་འདེམས་ཁོངས་22་པ་དེ་ཨིནམ་འདྲཝ་ཅིག་འབད་བ་ཅིན་དར་དཀར་ན་རྫོང་ཁག་གི་འདེམས་ཁོངས་གཉིས་ཡོད་པའི་ནང་ལས་ད་ལྟོ་ཨིན་པ་ཅིན་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་མི་མང་རྩོད་འགྲན་གྱི་ལས་རིམ་དེ་ཨིན་ཟེར་ཞུ་ནི་ལགས། ད་ལས་རིམ་ཕུལ་སའི་ས་གོ་དེ་ཨིནམ་འདྲཝ་ཅིག་འབད་བ་ཅིན་དར་དཀར་ན་སློབ་གྲྭ་ལྟེ་བའི་སྤྱི་དོན་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་རེས་ནཱ་བྱོན་གནང་མི་རྫོང་ཁག་བཙག་འཐུའི་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་སྐུ་མགྲོན་ག་ར་ལུ་བྱོན་པ་ལེགས་སོ། ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ཀྱི་ཁ་ཐུག་ལས་ལས་རིམ་ཚུ་འགོ་འདྲེན་འཐབ་སྟེ་གི་སྦེ་ཡོདཔ་ཅིག་བདུན་ཕྲག་གཅིག་ལྷགཔ་ཅིག་གི་རྩིས་ཡར་སོང་ཡར་ནི་འབདཝ་ལས་བརྟེན་ཏེ་གི་སྦེ་ལས་རིམ་གྱི་སྒྲིག་གཞི་འདི་ཚུ་ང་བཅས་དྲན་གསོ་མེད་པས་ཟེར་ཞུ་ནི་ལགས། ད་ང་ར་གྲོས་འཛིན་པ་ང་ར་གི་ཁ་ཐུག་ལས་དུས་ཚོད་གནམ་མེད་ས་མེད་མ་ལེན་པར་ཞིནམ་ལས་ཕྲང་ཕྲང་ས་ར་ང་ར་སྦེ་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་ནཱ་སྲིད་ཚོགས་ལྔ་གི་ངོ་ཚབ་ཀྱི་ངོ་སྤྲོད་ཅིག་ལས་རིམ་གྲོས་འཛིན་པ་ང་ར་གིས་སྦེ་ཕུལ་དགོཔ་ཡོད། དེ་དང་པ་ར་ཏེ་རྒྱལ་གྱི་གོ་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁག་ཅིག་གདམ་འཐུ་གི་ཁག་ཅིག་གདམ་འཐུ་ལུ་གཞི་བཞག་སྟེ་གི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ནཱ་ལས་ཕར་གོ་རིམ་བཞིན་དུ་ང་གིས་ངོ་ཚབ་ལྔ་གི་ངོ་སྤྲོད་འདི་ཕུལ་གེ་ཟེར་ཞུ་ནི་ལགས། ཨ་ནི་དང་པ་ར་གོ་རིམ་དང་པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཨིན་པས། ཁོ་ར་གི་མཚན་འདི་ཨིན་པ་ཅིན་པྲ་ཀཱཤ་ཤར་མ་ཟེར་ཞུཝ་ཨིན་པས། དེ་ལས་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ནང་རིག་ནང་ལུ་གཙུག་ལག་ཤེས་ཚད་སྦྱང་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་འཆར་གཞི་འགོ་དཔོན་སྦེ་ཕྱག་ཞུ་བའི་ཉམས་མྱོང་འདུག། གོ་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྲིཤ་ན་བྷ་དུར་ཏ་མང་མས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཚོང་རིག་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱང་ནུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་དཔལ་ལྡན་རྩིས་རྩ་དབང་འཛིན་ནང་ལུ་བདག་སྐྱོང་འགོ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁོ་ར་གི་མཚན་འདི་ཨིན་པ་ཅིན་རྡོ་རྗེ་ཕུན་ཚོགས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་ལམ་སྲོལ་ནང་ལུ་གཙུག་ལག་ཤེས་ཚད་སྦྱང་ནུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ཚོགས་ནང་ལུ་ཞིབ་འཚོལ་འགོ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་གོ་རིམ་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཅན་དར་བྷ་དུར་གུ་རུང་མས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་མཐའ་འཁོར་འཛིན་སྐྱོང་དང་གོང་འཕེལ་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱང་ནུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཞིབ་རོགས་རྩིས་ཞིབ་ཡོངས་ཁྱབ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་གོ་རིམ་ལྔ་པ་འདི་འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ཁོ་ར་གི་མཚན་འདི་དུར་པ་གུ་རུང་ཨིན་པས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཚོང་འབྲེལ་ནང་ལུ་གཙུག་ལག་ཤེས་ཚད་སྦྱང་ནུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་གསོ་བའི་ཡིག་ཁྲབ་ནང་ལུ་ཞུན་དག་པ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་ངོ་ཚབ་ལྔ་གི་ངོ་སྤྲོད་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་དེ་འཕྲོ་ལས་ར་གོ་རིམ་དང་པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལུ་འགོ་བཙུགས་ནི་གི་དོན་ལུ་སྐར་མ་4་གི་གོ་སྐབས་ཐོབ་ལགས། འགོ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ལགས། ད་ད་རེས་གཟའ་སྐར་འཕྲོད་སྦྱོར་བཟང་བའི་ཉིནམ་དང་འབྲེལ་ང་བཅས་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་གི་རྒྱང་བསྒྲགས་ལས་འཛིན་གཉིས་མཉམ་རོགས་ཀྱི་ཐོག་ལས་སྦེ་འགོ་འདྲེན་འཐབ་མི་མི་མང་རྩོད་བསྡུར་གྱི་ལས་རིམ་ནང་བྱོན་གནང་མི་དྲག་ཤོས་རྫོང་དང་ད་འགོ་དཔོན་སོ་སོ་འདི་ཚུ་ནང་དེ་ལས་ཁག་ཆེ་ར་རྒྱང་མཐོང་གཟིགས་མི་དང་རྒྱང་བསྒྲགས་ཉན་གསན་མི་འབྲུག་པའི་མི་སེར་ཡོངས་དང་ལྷག་པར་དུ་ལྷ་མོ་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་མི་སེར་ག་ར་ལུ་དང་པ་ར་ང་ར་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ནཱ་ལས་མར་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་དང་ཁས་བླངས་མདོར་བསྡུས་ཅིག་སྦེ་ཕུལ་བ་ཅིན་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་འདི་ཁྱོད་ར་བསམ་ས་ཁྱོད་ར་རེ་འདོད་ཟེར་ཨིན་ལགས། Your voice, your hope ཟེར་ལགས། ད་འདི་ད་བཞག་དགོ་མི་དོན་དག་འདི་ད་འབྲུག་རྒྱལ་ཁབ་ནང་དམངས་གཙོ་གི་རིང་ལུགས་འོང་སྟེ་སྦེ་ལོ་15་ཡར་སོ་ཡི་ལགས། དེ་འབད་རུང་ང་བཅས་ངོ་སྤྲོད་ལྟ་སྐོར་ནང་འགྱོ་བའི་སྐབས་སུ་མི་སེར་གྱིས་ག་དེ་སྦེ་ཞུཝ་མས་ཟེར་ཞུ་བ་ཅིན་ལགས། ད་ཁྱེད་སྲིད་དོན་ཚོགས་པ་འདི་ཚུ་འདི་ག་དེ་འོང་སྟེ་འབད་རུང་ཅོག་ར་གཅིག་ཨིན་ཟེར་ཞུཝ་མས་ལགས། ད་ལྟོ་ཚོགས་རྒྱན་འགོ་བའི་སྐབས་སུ་ང་བཅས་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་གི་དྲི་བ་དྲིས་ལན་འབད། དེ་ཤུལ་ལས་མར་བཙག་འཐུ་གྲུབ་ཞིནམ་ལས་ང་བཅས་ཀྱི་དཀའ་ངལ་འདི་ཚུ་འདི་ཕར་བཞག་བརྒྱུད་འཕྲིན་ཅིག་བཏང་རུང་ཕོན་ཐུབ་མི་བཏུབ་པས་ཟེར་ཞུཝ་མས་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ད་ཁས་བླངས་ག་དེ་སྦེ་ཕུལ་དོ་ཟེར་ཞུ་བ་ཅིན་ལགས། ཏེ་ང་བཅས་ར་ལོ་ལྟར་བཞིན་དུ་ང་བཅས་ར་གཞུང་སྐྱོང་ནི་གི་གོ་སྐབས་ཐོབ་འགྱོ་བ་ཅིན་ང་བཅས་ལོ་ལྟར་བཞིན་དུ་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྦེ་ཁོང་ཚུ་གི་རེ་བ་སྒྲུབ་ཚུགས་ནི་གི་དོན་ལས་ང་བཅས་ག་ར་འཆར་གཞི་འདི་གུ་བརྩམས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ད་ད་ལྟོ་ང་བཅས་འབྲུག་རྒྱལ་ཁབ་ཀྱི་ དཔལ་འབྱོར་གྱི་གནས་སྟངས་ལྟ་བ་ཅིན་ག་ར་གིས་མཁྱེན་ས་ཨིན་ལགས། ཏེ་ང་བཅས་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ལེགས་ཤོམ་མེད་ཟེར། ཏེ་ག་དེམ་ཅིག་སྦེ་ང་བཅས་འབྲུག་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ཡར་སེང་འབད་ནི་གི་དོན་ལས་ང་བཅས་རའི་སྒེར་སྡེ་ལུ་འཁྲིལ་འབབ་སྦེ་རྒྱབ་སྐྱོར་ཕུལ་ནི་འདི་ཁག་ཆེ་ཟེར་མནོཝ་མས་ལགས། ད་སྒེར་སྡེ་ལུ་ག་ཅི་སྦེ་རྒྱབ་སྐྱོར་གནང་དགོཔ་ཟེར་ཞུ་བ་ཅིན་ལགས། ད་ད་ལྟོ་གི་གནས་སྟངས་ནང་ལྟ་བ་ཅིན་ང་བཅས་རྒྱལ་ཁབ་ཀྱི་འོང་འབབ་ཀྱི་མ་དངུལ་གྱི་འོང་འབབ་ལུ་དཔེ་སྦེ་ལྟ་བ་ཅིན་ང་བཅས་སྒེར་སྡེ་ལས་བརྒྱ་ཆ་ལས་བརྒྱ་ཆ་40་འདི་སྒེར་སྡེ་ཁ་ཐུག་ལས་ཨིན་མས་ཟེར་ཞུ་ནི་ཨིན་ལགས། ཏེ་ལཱ་གཡོག་གི་ཁ་ཐུག་ལྟ་རུང་ད་བརྒྱ་ཆ་ལས་བརྒྱ་ཆ་60་བ་ལྷགཔ་ལཱ་གཡོག་གི་གོ་སྐབས་འདི་སྒེར་སྡེ་ནང་འདུག་ཟེར་ཞུ་ནི་ཨིན་ལགས། ད་ད་ལྟོ་ང་བཅས་སྒེར་སྡེ་འདི་ཚུ་སྟབས་མ་བདེཝ་འདི་ག་ཅི་ཟེར་ཞུ་བ་ཅིན་ལགས། ད་དང་པ་ར་ཏི་རུ་མ་ཐོབ་མི་གི་དཀའ་ངལ། ཁོང་འདི་ཚུ་ལུ་ད་ལོན་ལེགས་ཤོམ་འཇམ་ཏོང་ཏོ་སྦེ་མི་ཐོབ་པས་ཟེར་ཞུ་ནི་ལགས། དེ་དང་འདྲ་སྦེ་ད་རུང་ང་བཅས་ར་གི་ཁྲིམས་དང་ལམ་ལུགས་ལས་བརྟེན་ཏེ་གིས་སྦེ་ཁོང་འདི་ཚུ་ལུ་ཚོང་རྐྱབ་པར་ལཱ་ཁག་བཏང་དོ་བཟུམ་འགྱོཝ་མས་ཟེར་ཞུ་ནི་ལགས། ད་གསུམ་པ་གུ་ལྷོདཔ་ད་ད་ང་བཅས་ར་སོ་ནམ་པ་འདི་ཚུ་མས་ལགས། ད་ང་བཅས་ར་སོ་ནམ་པ་འདི་ཚུ་ག་དེམ་ཅིག་དཀའཝ་སྤྱད་སྦེ་ལཱ་འབད་འབད་དེ་འབད་རུང་སོ་ནམ་གྱི་མཐུན་རྐྱེན་བཙོང་ས་ས་གོ་མེདཔ་ལས་བརྟེན་ཏེ་ག་ར་མགུ་འཐོམས་སྦེ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ཐོབ་པ་ཅིན་ང་བཅས་ཨ་ནི་འགན་ཁུར་ཁོང་འདི་ཚུ་གི་སོ་ནམ་གྱི་མཐུན་རྐྱེན་གྱི་བཙོང་ས་ས་གོ་སྟོན་ནི་འགན་ཁུར་འདི་ང་བཅས་ར་གིས་འབག་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ནཱ་གིས་དུས་ཚོད་ནང་གསུང་གནང་ཡི། བཀའ་དྲིན་ཆེ་ལགས། ད་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་བཞི་གི་དྲི་བ་དྲིས་ལན་ཞུ་ནི་གི་གོ་སྐབས་འདི་ལགས་སོ། ཧེ་མ་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས། ལགས་སོ། གསུང་པ་ཆོག་ལགས། གསུང་པ་ཆོག། ལགས། ད་ང་རའི་དྲི་བ་འདི་འབད་བ་ཅིན་ད་ལྟོ་ཐད་ཀར་དུ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ངོ་ཚབ་ལུ་ག་ཞུ་ནི་སྨོ་ཟེར་བ་ཅིན་ཏེ་ཁོང་གི་ཁས་བླངས་འདི་མཇལ་བལྟཝ་ད་ལགས། ཏེ་ང་བཅས་ར་རྒེད་འོག་རེ་རེ་ནང་ལས་ཕར་ཏེ་གནམ་གྲུ་གི་ཐང་ལགས་ཧེ་ལི་པེཌ་ཏེ་རྐྱབ་ནི་ཟེར་མས་པ་ལགས། ཏེ་ད་ལྟོ་ནཱ་གི་ཏེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་བལྟ་འབད་བ་ཅིན་ལགས། ཏེ་དཔལ་འབྱོར་འདི་ཉམས་འགྱོ། ཏེ་རྒྱལ་ཁབ་ནང་ལུ་དཔལ་འབྱོར་མེད་པར་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་མས་ལགས། ཏེ་ཨ་ནི་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ག། ཏེ་འདི་ཐག་གིས་བཅད་སྦེ་ག་དེ་སྦེ་འགྱོ་ཚུགས་ག་ཟེར་མི་ཅིག་ཨིན་ལགས། དྲི་བ་འདི། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ར་ཁས་བླངས་ནང་ང་བཅས་ར་རྒེད་འོག་རེ་རེ་ནང་ཧེ་ལི་པེཌ་ལགས། ཧེ་ལི་ཀོབ་ཊར་ཆགས་ས་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། དེ་འདི་ང་བཅས་ར་རྩ་བ་ར་ང་བཅས་མེ་ཌི་ཀལ་ཨེ་མར་ཇེན་སི་གི་ཐོག་ལས་སྦེ་ང་བཅས་ཁས་བླངས་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ཞུ་བ་ཆོག་ལགས། མི་སེར་དམངས་ཚོགས་པའི་ངོ་ཚབ་ལགས། ལགས། ད་ང་ར་གི་དྲི་བ་འདི་ད་ང་བཅས་ཀུན་གྱིས་མཁྱེན་ལགས། ད་ང་བཅས་ར་སུན་ཀོཤ་གློག་མེ་ལས་འགུལ་འདི་ག་དེམ་ཅིག་ཁག་ཆེ་ཨིན་ན་ཟེར་ལགས། ཏེ་མ་པ་ནཱ་གི་ཁས་བླངས་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཤུགས་ཚད་མེ་ག་ཝཊ་རྐྱངམ་ཅིག་བྱིན་བཞག་ནུག། ཏེ་ཐད་ཀར་སྦེ་སུན་ཀོཤ་གློག་མེ་ལས་འགུལ་ཟེར་མིན་ནུག་ལགས། ཏེ་ང་བཅས་ར་དམངས་གཙོ་ཚོགས་པ་གི་བཟུམ་ཅིག་འབད་བ་ཅིན་ང་བཅས་ཁས་བླངས་ནང་ཚུད་དེ་ཡོད། ཏེ་ཐད་ཀར་སྦེ་ག་ཅི་སྦེ་ཕར་ཁས་བླངས་གསལ་བསྒྲགས་ནང་ལུ་མ་ཚུདཔ་ཨིན་ན་ཟེར་ད་ནཱ་ལུ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ར་ཨ་ནི་ཁས་བླངས་གསལ་བསྒྲགས་ནང་སུན་ཀོཤ་སྦེ་མ་བཙུགས་མི་འདི་ང་བཅས་ར་ 8,900ལྷགཔ་ཅིག་མེ་ག་ཝཊ་ཡར་སེང་འབད་ནི་གི་ང་བཅས་ཁས་བླངས་ཡོད་ཟེར་ལགས། དེ་འདི་ཨ་ནི་སུན་ཀོཤ་པྲོ་ཇེཀཊ་འདི་ནང་ཚུད་དེ་ཡོད་ཟེར་ཞུ་ནི་ལགས། ལགས་སོ། གཞན་མི་གི་ཡོད་ག་ལགས། གོ་སྐབས་གཞན་མི་ཡོད་ག་ལགས། མཐུན་འབྲེལ་གྱི་ཡོད་ག་ལགས། མཐུན་འབྲེལ་དང་ལགས་སོ། ཧེ་མ་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས། ངོ་ཚབ་ལུ་དྲི་བ་ཅིག་འབད་བ་ཅིན་ཁྱེད་བྷུ་ཊཱན་རྟེན་འབྲེལ་ཚོགས་པ་ནང་འཛུལ་ནི་གི་རྒྱུ་མཚན་ག་ཅི་ཨིན་ན་ལགས། ད་ང་བྷུ་ཊཱན་རྟེན་འབྲེལ་པར་ཊི་ནང་འཛུལ་དགོ་མི་དོན་ཚན་འདི་ང་བཅས་ར་སྲིད་འཛིན་ལུ་གཙོ་བོ་བཏོན་ཏེ་གིས་སྦེ་ད་རུང་ང་བཅས་ར་སྤྱི་མཐུན་ཚོགས་པ་གི་ལྟ་བ་དང་ཞེ་ས་ལེགས་ཤོམ་འདུག་མནོ་སྟེ་གིས་སྦེ་འཛུལ་འཛུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ནཱ་ངོ་ཚབ་ཀྱི་ཁ་ཐུག་ལས་ལགས་སོ། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ། ལགས་སོ་ལགས། བྷུ་ཊཱན་རྟེན་འབྲེལ་པར་ཊི་གིས་གསུངས་ཏེ་ལགས། ཏེ་དཔལ་འབྱོར་གོང་འཕེལ་ཡར་དྲག་གཏང་དགོ་པ་ཅིན་སྒེར་སྡེ་ལུ་གནམ་མེད་ས་མེད་རོགས་རམ་རིལ་བུམ་སྦེ་བཏང་ནི་ཟེར་ཨིན་མས་ལགས། ཏེ་ཨ་ཙི་ཅིག་ཁ་གསལ་སྦེ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ལགས། ད་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱི་ད་ལྟོ་གི་གནས་སྟངས་ནང་བལྟ་བ་ཅིན་ད་མི་ང་བཅས་འབྲུག་རྒྱལ་ཁབ་ཀྱི་མ་དངུལ་གྱི་འོང་འབབ་འདི་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་40དེམ་ཅིག་ང་བཅས་སྒེར་སྡེ་ལས་ཨིན་མས་ལགས། ཏེ་ལཱ་གཡོག་གི་གོ་སྐབས་ལྟ་རུང་ཏེ་བརྒྱ་ཆ་ལས་བརྒྱ་ཆ་60་བ་ལྷགཔ་འདི་ང་བཅས་ལཱ་གཡོག་གི་གོ་སྐབས་འདི་སྒེར་སྡེ་ལས་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་མ་པ་ལས་ང་བཅས་ར་དཔལ་འབྱོར་གྱི་གནས་སྟངས་ཡར་སེང་རྐྱབ་དགོ་པ་ཅིན་སྒེར་སྡེ་ལུ་རྒྱབ་སྐྱོར་ཕུལ་ར་ཕུལ་དགོ་ཟེར་ཞུ་ནི་ཨིན་ལགས། ལགས། མཉམ་རུབ་ཚོགས་པའི་ངོ་ཚབ། ལགས། ད་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་མཇལ་བལྟ་བ་ཅིན་ལགས། ག་ཅི་འདུག་ཟེར་བ་ཅིན་ང་བཅས་ར་གཞུང་ནམ་འདྲཝ་ཅིག་འབད་བ་ཅིན་ལགས། ཏེ་གཞུང་གི་གནས་ཡུན་འདི་ནང་ལུ་ལཱ་གཡོག་འདི་བརྒྱ་ཆ་ལས་བརྒྱ་ཆ་སྒྲུབ་ནི་ཨིན་ཟེར་ལགས། དེ་འབདཝ་ད་ད་ལྟོ་ང་བཅས་ཀྱི་དཔལ་འབྱོར་ལྟཝ་འདྲཝ་ཅིག་འབད་བ་ཅིན་ལགས། དཔལ་འབྱོར་འདི་གནམ་མེད་ས་མེད་སྐྱོ་དྲགས་སྦེ་འདུག་ལགས། ང་བཅས་རྒྱལ་ཁབ་ནང་རྒྱལ་ཁབ་ཀྱི་གནས་སྟངས་ལས་བལྟ་སྟེ་འབད་རུང་ལགས། ཏེ་རྒྱལ་ཁབ་འདི་ཉེན་ཁ་ཅན་གྱི་ས་གོ་ནང་མར་ཏེ་འགྱོ་དོ་བཟུམ་སྦེ་ཏེ་སོ་སོ་ག་ར་གིས་དེ་སྦེ་ར་ཞུཝ་མས་ལགས། ཨིན་དེ་ར་འབད་རུང་ད་ལྟོ་ཁོང་གིས་ཏེ་ལཱ་གཡོག་འདི་བརྒྱ་ཆ་ལས་བརྒྱ་ཆ་སྒྲུབ་ནི་ཨིན་ཟེར་ཏེ་ཁས་བླངས་འབདཝ་ད་ལུ་འདི་ཞིབ་འཚོལ་ཅིག་ག་དེ་སྦེ་མཛད་ག་ཟེར་ལགས། སྒྲུབ་བྱེད་ཅིག་ག་དེ་སྦེ་སྟོན་ནི་ཨིན་ན། འདི་ཡང་ཅིན་ཁས་བླངས་རྐྱངམ་ཅིག་སྦེ་ཨིན་ན། ཡང་ཅིན་འདི་ག་དེ་སྦེ་སྒྲུབ་ཐབས་ཅིག་ཡོད་ག་ཟེར་མི་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ཁས་བླངས་ནང་ཟེར་དོ་ཡོད་ལགས། ང་བཅས་ལཱ་གཡོག་གི་གོ་སྐབས་འདི་ག་ར་ལུ་ཕུལ་ནི་སྦེ་ཟེར། ཏེ་ཨ་ནི་ང་བཅས་དཔལ་འབྱོར་གྱི་གནས་སྟངས་ཡར་རྒྱས་གཏང་ནི་དོན་ལས་ང་བཅས་ར་གི་རྒྱུ་ནོར་ལྔ་ཟེར་མི་ཡོད་ཟེར་ཞུ་ནི་ཨིན་ལགས། ཏེ་རྒྱུ་ནོར་ལྔ་འདི་ག་ཅི་སྨོ་ཟེར། ཏེ་རྒྱུ་ནོར་ལྔ་གུ་ང་བཅས་གནམ་མེད་ས་མེད་ཤུགས་བསྐྱེད་ནི། རྒྱུ་ནོར་ལྔ་འདི་ང་བཅས་ATM ཟེར་སླབ་ཨིན་ལགས། Agriculture, Tourism, Infrastructure, Energy, the Mines and Minerals ལགས། ད་ཨ་ནི་ལྔ་རྒྱུ་ནོར་ལྔ་གུ་ང་བཅས་ཤུགས་བཏོན་ཏེ་སྦེ་ང་བཅས་ཕྱི་རྒྱལ་ཁབ་ནང་འཁོད་ནང་ར་མ་རྩ་ཧ་ལམ་ཅིག་འབག་ཚུགས་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་ང་བཅས་ར་ཨ་ནི་ལཱ་གཡོག་གི་གོ་སྐབས་འདི་ག་ར་ལུ་ཕུལ་ཚུགས་ཟེར་ཞུ་ནི་ཨིན་ལགས། ལགས་སོ། དུས་ཚོད་གཞན་མི་ཡོད་ག་ལགས། ད་རུང་གོ་སྐབས་ཡོད་ལགས། དུས་ཚོད་ཡོད། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ཚབ་གསུངས་པ་ཆོག་ལགས། ཏེ་ནཱ་གི་ད་ལྟོ་གསལ་བཤད་ནང་ལུ་ད་ས་གཏེར་གྱི་ད་རྒྱུ་ནོར་ལྔ་ནང་ལས་གཅིག་ས་སྟོར་ཚུད་སོ་ནུག་ལགས། ས་གཏེར་འདི་ད་ནཱ་གི་བསམ་འཆར་བཟུམ་ཅིག་ལགས། ད་རེས་རྒྱལ་ཁམས་ཀྱི་ས་གཏེར་ལས་འཛིན་ཚད་ཟེར་ཡོད་ལགས། SMCL ཟེར། ད་འདི་ནང་ལུ་སྒེར་པ་ལ་ལུ་གིས་གཞུང་གི་རོགས་ག་ར་རོགས་སྒེར་གཞུང་གིས་སྦེ་སྤྱོདཔ་མས་ཟེར་འདི་ལ་ལུ་གིས་དེ་སྦེ་གསུང་ནི་འདུག་ལགས། ཏེ་ནཱ་གིས་འབད་བ་ཅིན་འདི་ལུ་ཐུགས་འཆར་ཅིག་བསྐྱེད་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ཁས་བླངས་གསལ་བསྒྲགས་ནང་ག་དེ་སྦེ་ཨིན་ཟེར་སླབ་ཅིན་ཏེ་ང་བཅས་ར་གི་ས་གཏེར་དང་རྡོ་གཏེར་གྱི་ལག་ལེན་ལེགས་ཤོམ་སྦེ་འཐབ་པ་ཅིན་ལོ་རེ་བཞིན་དུ་ང་བཅས་ར་ཐེར་འབུམ་20་གི་འོང་འབབ་བཟོ་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ར་ད་ལྟོ་གཞུང་གི་རྐྱངམ་ཅིག་མེན་པར་ང་བཅས་PPP མོ་ཌེལ་ཡང་ཌེ་ཝེ་ལོབ་རྐྱབ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ཡོད་ག་ལགས། གཞན་མི་ཡོད་ག་ལགས། ལགས་སོ། མེདཔ་འདྲཝ་ཅིག་འབད་བ་ཅིན་དུས་ཚོད་དེམ་ཅིག་སྦེ་ཚངམ་ཨིན་པས་ལགས། ད་གོ་སྐབས་འདི་ཨིན་པ་ཅིན་ང་ར་དང་གཅིག་ཁར་ཨིན་ལགས། སྐར་མ་གཉིས་ཀྱི་གོ་སྐབས་ཐོབ་ལགས། ད་ང་ར་གི་དྲི་བ་འདི་ཨིན་པ་ཅིན་ང་བཅས་ར་གི་དཔལ་འབྱོར་འདི་སྒྲིང་སྒྲིང་བཟོ་དགོ་པ་ཅིན་སྒེར་སྡེ་འདི་ལེགས་བཅོས་འབད་དེ་གིས་སྦེ་སྒེར་སྡེ་ལུ་རྒྱབ་སྐྱོར་འབད་དགོ་པས་གསུངམ་ཨིན་པས་ཟེར། ད་རེས་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ཅིག་བལྟ་བ་ཅིན་སྒེར་སྡེ་གི་ཁ་ཐུག་ལས་ང་བཅས་དཔལ་འབྱོར་ལུ་ལྷན་ཐབས་འདི་ཨིན་པ་ཅིན་བརྒྱ་ཆ་30་དང་40་གི་ནང་འཁོད་ནང་ཨིན་པས་ཟེར་ལགས། དཔལ་འབྱོར་གྱི་མཁས་མཆོག་ཚུ་གིས་ག་ཅི་གསུངམ་སྨོ་ཟེར་བ་ཅིན་སྒེར་སྡེ་ལས་བརྟེན་ཏེ་གིས་སྦེ་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་ཐལ་དགོ་པ་ཅིན་བརྒྱ་ཆ་60་དང་70་གི་བར་ན་དགོ་པས་དེ་སྦེ་བཀོདཔ་ཨིན་པས་ཟེར། ད་བརྒྱ་ཆ་60་དང་70་གི་ནང་ན་བསྐྱེད་ཚུགས་ནི་གི་དོན་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་ཐབས་ཤེས་རྡོག་རྡོག་རིལ་རིལ་ཅིག་ག་ཅི་ཡོད་ག་ཟེར་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ར་སྒེར་སྡེ་ལུ་ང་བཅས་ཁས་བླངས་ནང་ར་ཡོད། ང་བཅས་སྒེར་སྡེ་ལུ་རྒྱབ་སྐྱོར་ཕུལ་ནི་སྦེ། ཏེ་ད་ལྟོ་གི་ནཱ་ཞུ་དོ་བཟུམ་སྦེ་འབད་བ་ཅིན་ད་ལྟོ་གི་གནས་སྟངས་ནང་ང་བཅས་བརྒྱ་ཆ་ལས་བརྒྱ་ཆ་40་ཙམ་ཅིག་ཡོད་ལགས། སྒེར་སྡེ་ནང་འོང་འབབ་ཀྱི་ཏེ་ནཱ་གི་ཞུ་དོ་བཟུམ་སྦེ་60་དང་70་ལུ་བསྐྱེད་དགོ་པ་ཅིན་ད་ལྟོ་ལས་ར་ང་བཅས་ར་སྒེར་སྡེ་ལུ་རྒྱབ་སྐྱོར་གནང་སྟེ་གིས་སྦེ་ད་ཁོང་འདི་ཚུ་ལུ་སྟབས་མ་བདེཝ་ག་ར་གསན་ཏེ་གིས་སྦེ་ཁོང་འདི་ཚུ་ལུ་འོང་འབབ་བཟོ་ནི་གི་གོ་སྐབས་གནང་དོ་བཟུམ་འབད་བ་ཅིན་མ་པ་ལས་ཁོང་འདི་ཚུ་ཡར་རྒྱས་བཏང་སྦེ་ཏེ་ཁོང་འདི་ཚུ་གདོང་ཁར་སྟོན་འོང་ཟེར་ཞུ་ནི་ལགས། ལགས་སོ། སྒེར་སྡེ་ནང་ལུ་སྟབས་མ་བདེཝ་ཡོད་མི་ཅིག་འདི་ད་ཅི་ནཱ་ལས་ག་ཅི་གསུངས་དེས་ཟེར་བ་ཅིན་ཁྲིམས་དང་སྲིད་བྱུས་ཚུ་ལས་བརྟེན་ཏེ་སྟབས་མ་བདེཝ་ཡོདཔ་བཟུམ་སྦེ་གསུངམ་ཨིན་པས་ཟེར། ཁྲིམས་ག་ཅི་འདི་སྟབས་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་སྒེར་སྡེ་འདི་དེ་སོང་སྟེ་གོང་འཕེལ་མ་ཐལ་བར་ད་རེས་ག་དེ་སྦེ་གཟིགསཔ་སྨོ་ལགས། ལགས་ལགས་བཀའ་དྲིན་ཆེ་ལགས། ད་ཨ་ནི་ཁྲིམས་ཀྱི་སྐོར་ལས་ཞུ་བ་ཅིན་ལགས། ད་འགོ་མཇུག་ལས་ར་ང་བཅས་ར་འགོ་བཙུགས་ད་ལས་ར་སྟབས་མ་བདེཝ་ཅིག་ཡོད་པས་ལགས། ད་ག་ཅི་སྔོན་མ་འབད་བ་ཅིན་ལའི་སེནསི་ལེན་དགོ་པ་ཅིན་ཏེ་ལའི་སེནསི་གི་དུས་ཚོད་གནམ་མེད་ས་མེད་འགོརཝ་མས་ཟེར་ཞུ་ནི་ལགས། དེ་ལས་བརྟེན་ཏེ་ད་ལཱ་འབད་བའི་སྐབས་སུ་བར་ན་ཁོམ་སྟབས་མ་བདེཝ་མ་བདེ་མི་ཁྲིམས་དང་ལམ་ལུགས་འདི་ཚུ་མངམ་ཨིན་འདི་གིས་ཁོང་འདི་ཚུ་ལུ་ལཱ་འབད་བར་སྟབས་མ་པ་ལས་མི་བདེ་ཟེར་ཞུ་ནི་ལགས། ལགས། ཁྲིམས་ག་ཅི་འདི་ཨིན་ན་ཟེར་ལགས། ད་ཁྲིམས་འདི་ད་ གཅིག་སྦེ་བཞུགས་མི་ཚུགས་པས་ཟེར་ཞུ་ནི་ལགས། ད་ཡང་ས་ཚོང་རྐྱབ་ད་འབདན་ནཱ་བུ་གིས་ཧ་གོ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དུས་ཚོད་དེམ་ཅིག་སྦེ་ཚང་སོང་། ད་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་འགོ་བཙུགས་ཀྱི་རིམ་པ་འདི་ཨ་ནེམ་ཅིག་ཨིན་ལགས། ད་གོ་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ། འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཡང་འགོ་བཙུགས་ནི་གི་དོན་ལུ་སྐར་མ་4གི་གོ་སྐབས་ལགས། ད་རེས་འགོ་ཐོག་བཙག་འཐུ་གི་མི་མང་སྤྱི་འཐུས་ནང་བྱོན་གནང་མི་དགྲ་ཟུར་རྫོང་བདག་དེ་ལས་བཙག་འཐུ་འགོ་དཔོན་དེ་ལས་རྒྱང་མཐོང་གཟིགས་མི་མི་སེར་ཡོངས་དེ་ལས་འབྲུག་ཡུལ་གྱི་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ང་རའི་སེམས་ཧིང་ནང་ལས་ར་བཀའ་དྲིན་དགའ་ཚོར་དང་བྱོན་པ་ལེགས་སོ་ཟེར་ཞུ་ཡི་ལགས། ངེ་གི་ང་བཅས་རའི་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་དཔལ་འབྱོར་གོང་འཕེལ་བཏང་ནི་དེ་ལས་དགའ་སྐྱིད་ཕུན་སུམ་ཚོགས་པའི་མི་སྡེ་བཟོ་ནི་ཨིན་ལགས། དེ་འབདཝ་ད་ང་བཅས་འབྲུག་ཕུན་སུམ་ཚོགས་པ་ལུ་ནཱ་བུ་ཆ་མཉམ་གྱིས་ད་རུང་ཚར་གཅིག་རྒྱབ་སྐྱོར་གནང་སྦེ་གོ་སྐབས་ཅིག་བྱིན་གནང་བ་ཅིན་ང་བཅས་རའི་ཁས་བླངས་ཟེར་ད་ཡོད་ལགས། འགོ་དང་པ་འདི་ང་བཅས་རའི་སུན་ཀོཤ་པྲོ་ཇེཀཊ་ཡོད་ལགས། སུན་ཀོཤ་པྲོ་ཇེཀཊ་འདི་གིས་འདི་ན་གཞོན་འདི་ཚུ་ལུ་ལཱ་འདི་ཚུ་གི་ཨོ་པོར་ཅུ་ནི་ཊི་འདི་ཚུ་ན་གཞོན་འདི་ཚུ་ལུ་ལཱ་ཐོབ་ནི་གི་གོ་སྐབས་ཙམ་ཅིག་མེད་པར་ང་བཅས་རའི་རྒྱལ་ཁབ་ནང་རྒྱུ་ནོར་ལོངས་སྤྱོད་བཟོ་ནི་གི་གནམ་མེད་ས་མེད་གོ་སྐབས་ཡོད་ལགས། ང་བཅས་འབྲུག་རྒྱལ་ཁབ་ནང་རྒྱུ་ནོར་ལོངས་སྤྱོད་རྒྱུ་ཆ་ཧོ་ནི་གི་ལམ་ཁ་འདི་འགོ་དང་པ་ཧའི་ཌྲོ་པྲོ་ཇེཀཊ་ཨིན་ལགས། དེ་ལས་གཉིས་པ་འདི་ལྟ་བཤལ་ཨིན་ལགས། ཊུ་རི་ཛམ། དེ་ལས་ང་བཅས་རའི་ཁས་བླངས་ཟེར་ད་ངེའི་འདེམས་ཁོངས་ཀྱི་ཁས་བླངས་ཟེར་ད་གཉིས་པ་འདི་ཨི་ཀོ་ཊུ་རི་ཛམ་ཨིན་ལགས། མར་ང་བཅས་ལྷ་མོའི་ཞིང་ཁ་ལས་ཡར་བཀྲིས་སྡིངས་ལྷ་མོའི་ཞིང་ཁ་ལས་དར་དཀར་སྤེ་ལ་ཚུན་ཚོད་ཧོངམ་ད་འདི་སུན་ཀོཤ་དང་ཨ་ནི་སུན་ཀོཤ་གི་སྦོ་ལོགས་ཁར་མཇལཝ་ད་འདི་གནམ་མེད་ས་མེད་སྐྱིད་ཏོང་ཏོ་གནམ་མེད་ས་མེད་ལེགས་ཤོམ་ཅིག། སི་ན་རི་འདི་ཚུ་ནགས་ཚལ་འདི་ཚུ་ལམ་འདི་ཚུ་ཨ་ནི་འདི་གི་ཨ་ནཱ་ས་འདི་ནང་འདི་ཨ་ནི་ལྷ་ཡུལ་བཟུམ་སྦེ་ཨིན་ལགས། ཨ་ནི་ས་འདི་ནང་འདི་ང་བཅས་རའི་ལྟ་བཤལ་ཨི་ཀོ་ཊུ་རི་ཛམ་བཟོ་བ་ཅིན་ང་བཅས་རའི་ན་གཞོན་འདི་ཚུ་སེམས་སྐྱོ་མི་དགོ་ལགས། ལཱ་གི་གོ་སྐབས་ཐོབ་ལགས། ང་བཅས་རའི་ན་གཞོན་འདི་ཚུ་དཔེ་ཆ་ཀི་ལཱསི་10 12དེ་ལས་གི་རེ་ཇུ་ཨེཊ་རྐྱབ་ནི་འདི་ཚུ་ལཱ་གཡོག་མ་ཐོབ་པར་སེམས་སྐྱོ་མས་ལགས་གནམ་མེད་ས་མེད། ཨ་ནི་འབད་ནི་འདི་གིས་ང་བཅས་རའི་ང་བཅས་འབྲུག་ཕུན་སུམ་ཚོགས་པ་གིས་གོ་སྐབས་བྱིན་གནང་བ་ཅིན་ན་གཞོན་འདི་ཚུ་ལུ་ལཱ་གི་དཀའ་ངལ་སེལ་ཐབས་སེལཝ་མས་ལགས། ལཱ་གི་གོ་སྐབས་ཐོབ་ལགས། དེ་ལས་ང་བཅས་རའི་ལྷ་མོའི་ཞིང་ཁ་ལས་གསར་སྤང་གི་ལམ་སྦོམ་ཅིག་གསར་སྤང་གི་ལམ་འགོ་བཙུགས་པ་ཅིན་གནམ་མེད་ས་མེད་ཕན་ཐོགས་ལགས། ད་ལྟོ་ང་བཅས་ལྷ་མོའི་ཞིང་ཁ་ལས་ཚོང་རྐྱབ་ད་ལུ་ཀ་ལི་ཁོ་ལ་ཆུ་གི་དེ་ལས་ཡར་རའི་བྲག་ཆུ་གི་སྦོ་ལོགས་ཁར་རའི་བྲག་ཆུ་གི་སྦོ་ལོགས་ཁར་ཨ་ནི་བླ་མ་བླ་མའི་ནི་བིར་ཟེར་ཡོད་ལགས། ཨ་ནི་གངས་རི་སྦོམ་ཅིག། ཨ་ནི་འདི་ཚུ་གིས་གནམ་མེད་ས་མེད་ལཱ་ཁག་སྟེར་མས་ལགས་ས་མར་སི་ཛན་ལུ། དེ་འབདཝ་ད་ང་བཅས་གསར་སྤང་ལུ་ལམ་སྦོམ་ཅིག་འགོ་བཙུགས་པ་ཅིན་གནམ་མེད་ས་མེད་གནམ་མེད་ས་མེད་ཀྱི་ཨ་ནི་ཚོང་འབྲེལ་རྐྱབ་ནི་གི་གོ་སྐབས་གནམ་མེད་ས་མེད་སྦོམ་ཐོན་འོང་ལགས། ཨ་ནི་ཌིས་ཊེནསི་ཡང་ཤོརཊ་སྦོ་ལོགས་ཁར་ཨིན་མས་ལགས། ཨ་ནི་ཝན་ཕོརཐ་ཌིས་ཊེནསི་ཙམ་ཅིག་ཨིན་མས་ལགས། ཨ་ནི་གསར་སྤང་ལས་ལྷ་མོའི་ཞིང་ཁ་འདི། ལགས་སོ། བཀའ་དྲིན་ཆེ། ད་གོ་སྐབས་འདི་ཨིན་པ་ཅིན་ངོ་ཚབ་ལྔ་གི་ནང་འཁོད་ནང་ཨིན་ལགས། དྲི་བ་ཞུ་མི་ཡོད་ག་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས། དབྱིན་ལོ་2008ལུ་ལགས་འབྲུག་གི་ང་བཅས་ར་འབྲུག་རྒྱལ་ཁབ་ནང་དམངས་གཙོའི་རིང་ལུགས་འགོ་བཙུགས་པའི་སྐབས་ལས་ར་ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་འབད་བ་ཅིན་རུང་གཞུང་སྐྱོང་གི་ཕྱག་འགན་བསྣམས། དེ་ལས་དེ་བཟུམ་སྦེ་ར་ ཏེ་འདས་པའི་གི་ལོ་ངོ་15གི་རིང་ལུ་ཏེ་ལོ་གཉིས་བརྗེ་བརྗེ་ས་རུང་ལྡོག་ཕྱོགས་ཀྱི་ཏེ་འགན་ཁུར་ཏེ་བསྣམས་འབདཝ་ད་ལུ་ཏེ་ང་བཅས་ར་ག་ར་ཏེ་ཡིད་ཆེས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་འདས་པའི་ལོ་15གི་རིང་ལུ་སྤྱི་ཚོགས་ནང་ལུ་ཕྱག་ཞུ་ཏེ་སྲིད་ཚོགས་གནམ་མེད་ས་མེད་རྙིངམ་ཅིག་འབདཝ་ད་ལུ་ཁས་བླངས་གསལ་བསྒྲགས་མཇལ་བལྟ་བ་ཅིན་ཧ་ལམ་ཅིག་ག་ར་ཆ་ཆ་བཟུམ་བཟུམ་ཅིག་སྦེ། ཏེ་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་འདས་པའི་ལོ་15གི་རིང་ལུ་ཉམས་མྱོང་གནམ་མེད་ས་མེད་ཐོབ་ད་ལུ་ལགས། ཁས་བླངས་གསལ་བསྒྲགས་མ་འདྲཝ་ཅིག་ཏེ་མི་སེར་ག་ར་གིས་ཡིད་ཆེས་འདྲོངས་ཚུགས་མི་གི་ཁས་བླངས་གསལ་བསྒྲགས་ཅིག་ག་ཅི་ཡོད་ག་ཟེར་ལགས། མི་སེར་ག་ར་གིས་ཡིད་ཆེས་མི་ཁས་བླངས་གསལ་བསྒྲགས་འདི་ཨ་ནི་དཔལ་འབྱོར་གནས་སྟངས་འདི་ཚུ་མར་མར་ཕབ་ནི་འདི་ཡར་ཡར་འགྱོ་ནི་གི་ང་བཅས་ཀྱི་ཧའི་ཌལ་པྲོ་ཇེཀཊ་ཡོད་ལགས། གསུམ། ང་བཅས་རྒྱལ་ཁབ་འདི་ནང་འདི་ཕྱི་ཁ་ལས་ས་ཡ་སྦོམ་ཅིག་ལོན་སྦེ་འོངམ་ད་ལུ་ང་བཅས་ཏི་རུ་འདི་མ་དངུལ་འདི་གནམ་མེད་ས་མེད་ཨ་ནི་པི་ལཱན་སྦེ་གནམ་མེད་ས་མེད་ཁག་ཆེ་ལགས། དེ་འབདཝ་ད་ང་བཅས་གློག་མེ་ལས་འགུལ་ནང་བཙུགས་པ་ཅིན་ཨ་ནི་གློག་མེ་ལས་འགུལ་གྱི་ཨ་ནི་མ་དངུལ་གྱི་ལོན་འདི་གློག་མེ་ལས་འགུལ་གྱི་ཏི་རུ་གིས་ཡང་བྱིན་ཚུགས་ལགས་ཕྱི་ཁར། ལགས་སོ། དེ་འབདཝ་ད། ལགས་སོ། གཞན་མི་ལུ། ལགས་སོ། ལགས་སོ། ད་ནཱ་འབྲུག་ཕུན་སུམ་ཚོགས་པ་གི་ཁས་བླངས་ནང་ལྟ་བཤལ་པ་གི་སྐོར་ལས་འདུག་ལགས། དེ་གི་སྐོར་ལས་དེ་གི་གྲལ་ཁར་ཏེ་ནཱ་བུ་ལུ་ཞུ་མི་འདི་ད་ནཱ་བུ་གི་དར་དཀར་ན་གི་དོན་ལས་འཆར་གཞི་ག་ཅི་ག་ཅི་ཡོད་ག་ཟེར་ཞུ་གནང་ཟེར་ཞུ་ནི་ལགས། ང་བཅས་རའི་ལྟ་བཤལ་ཡོད་པ་ཅིན་ང་བཅས་ཨ་ནི་བཱརཌ་ཝ་ཅིང་དེ་ལས་ཨེ་ནི་མཱལ་ཝ་ཅིང་དེ་ལས་ཕི་ཤིང་ཨ་ནི་འདི་ཚུ་གི་ཡོད་ལགས། ལགས་སོ། ཡོད་ག་ལགས། འབྲུག་མཐུན་འབྲེལ་ཚོགས་པའི་ངོ་ཚབ། ལགས་སོ། ལགས་སོ་ལགས། ང་བཅས་སྲིད་དོན་ཚོགས་པ་ལྔ་ཡོད་སྨོ་ལགས། ཏེ་ལྔ་ཡོད་པའི་ནང་ལས་ཏེ་ནཱ་གི་འབྲུག་ཕུན་སུམ་ཚོགས་པ་ར་གདམ་ཁ་རྐྱབ་དགོ་པའི་གནད་དོན་འདི་ག་ཅི་ཨིན་ན་ཟེར་ཅིག་ཞུ་གནང་བ་ཅིན་ལགས། ལགས། ཧ་མ་གོ་ལགས། ལགས་སོ། སྲིད་ཚོགས་ལྔ་ཡོད་ལོ་ལགས། སྲིད་ཚོགས་ལྔ་ནང་ལས་ནཱ་འབྲུག་ཕུན་སུམ་ཚོགས་པ་གདམ་ཁ་རྐྱབ་དགོ་མི་འདི་ག་ཅི་སྦེ་ཨིན་ན་ཟེར་མས་ལགས། ལགས་སོ་ལགས། མ་པ་ང་ལུ་གོ་སྐབས་འདི་སྤྱི་ཚོགས་གཞན་སྡེ་ཅིག་ལུ་ཡང་སྤྱི་ཚོགས་གཞན་སྡེ་ཅིག་གིས་ཡང་བྱིན་ནི་ཨིན་ལགས། དེ་འབདཝ་ད་ང་གིས་མནོ་བསམ་ནང་མནོ་བསམ་བཏངམ་ད་འདི་ནཱ་ནི་ཨ་ནི་ཉམས་མྱོང་ལེ་ཤ་འབད་ནི་ལོ་ལྔ་གི་གཞུང་སྐྱོང་འབད་དེ་ལས་དགོངས་བསྡོམས་ལོ་10གི་ལྡོག་ཕྱོགས་འབད་དེ་ལས་དགོངས་བསྡོམས་ལོ་15གི་ཉམས་མྱོང་ཡོད་ལགས། དེ་འབདཝ་ད་ཉམས་མྱོང་ཙམ་ཅིག་གིས་མེན་ལགས། ཨ་ནི་ལྟ་བ་དང་གཞི་རྩ་ཡང་ལྟ་བ་གཞི་རྩ་ཙམ་ཅིག་མེན་པར་ཨ་ནི་ལཱ་འབད་ཐངས་ཡང་ག་ར་བལྟ་དགོ་ལགས། ཁོང་འདི་ཚུ་གིས་ཧེ་མ་གཞུང་སྐྱོང་སྦེ་གོ་སྐབས་གནངམ་ད་འདི་ག་ར་ལུ་དྲང་ཡང་དང་དྲང་བདེན་སྦེ་དེ་ལས་དགའ་སྐྱིད་ཕུན་སུམ་ཚོགས་པ་ག་ར་ལུ་རྒྱལ་ཁབ་ཡར་རྒྱས་བཏང་ཡི་ལགས། ཨ་ནི་འབད་ནི་དེ་གིས་འབྲུག་ཕུན་སུམ་ཚོགས་པ་ནང་འཛུལ་ཡི་ལགས། ལགས་སོ་ལགས། ཡོད་ག་ལགས། གཞན་མི་གི་ཡོད་ག་ལགས། དྲི་བ་ཡོད་ག། དྲི་བ་ཡོད་པ་ཅིན་གསུངས་ཤིག་ལགས། ཡོད་ག་ལགས། འབྲུག་མཉམ་རུབ་ཚོགས་པའི། ལགས་སོ། ཞུ་བ་ཆོག་ལགས། ད་འབྲུག་མཉམ་རུབ་ཚོགས་པ་འབྲུག་ཕུན་སུམ་ཚོགས་པ་འབད་བ་ཅིན་ལགས། གནམ་མེད་ས་མེད་སྲིད་དོན་ཚོགས་པ་ཉམས་མྱོང་ཅན་ཅིག་སྦེ་འབདཝ་ད་ལུ་ལགས། ཏེ་ང་ར་གི་ཁ་ཐུག་ལས་དྲི་བ་འཇམ་ཏོང་ཏོ་ཅིག་ལགས། ཡོད་དང་མེད་ག་དྲང་ཡང་དང་དྲང་བདེན་གྱི་ཐོག་ལུ་ལཱ་འབད་ནི་ཨིན་ཟེར་ཁོང་གིས་རོགས་ཁས་བླངས་འདི་གཞི་འདི་ལུ་བཞག་སྟེ་མེན་པ་ལགས། ཏེ་ཨ་ནི་འབདཝ་ད་ལུ་འདས་པའི་ལོ་15གི་རིང་ལུ་ཏེ་ཚོགས་ཁང་ནང་ལུ་ཕྱག་ཞུ་འབདཝ་ད་ལུ་ཏེ་དྲང་ཡང་དང་དྲང་བདེན་གྱི་ཐོག་ལས་ལཱ་འབད་ཚུགས་པའི་གི་འོས་འབབ་ཅིག་དེ་བཟུམ་སྦེ་ར་སྒྲུབ་བྱེད་ཅིག་ནཱ་གིས་ག་དེ་སྦེ་མཛད་ཚུགསཔ་ཅིག་ག་ཟེར་ལགས། ལགས་སོ་ལགས། དྲི་བ་གནང་ནི་ལུ་ང་ཁ་ཐུག་ལས་བཀའ་དྲིན་ཆེ་ལགས། ང་བཅས་ལོ་15གི་ནང་ན་ནང་འཁོད་ནང་ང་བཅས་འབྲུག་རྒྱལ་ཁབ་ལུ་ཡར་རྒྱས་གོང་འཕེལ་བཏང་ནི་གི་ཇུས་ཆེ་འདི་ཚུ་དེ་ལས་ང་བཅས་རའི་སྲིད་བྱུས་འདི་ཚུ་ག་ར་ག་ར་ཨ་ནི་རྫོང་ཁག་20གི་མི་སེར་ཡོངས་ལུ་ཁེ་ཕན་ནི་འདི་གིས་སྲིད་བྱུས་བཟོ་ཡི་ལགས། ང་བཅས་སྲུང་སྐྱོབ་འབདཝ་ད་ཙམ་ཅིག་མེན་པར་ཟློག་སྐྱོབ་འབདཝ་ད་ལུ་ཡང་ང་བཅས་མི་སེར་ག་ར་གི་སྐྱིད་སྡུག་བལྟ་ཡི་ལགས། མི་སེར་ག་ར་གི་སྐྱིད་སྡུག་གི་དོན་ལུ་ང་བཅས་ཀྱིས་སྲིད་བྱུས་འདི་ཚུ་བཟོ་ཚར་ཡི་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་སེམས་ཁ་ནང་ལས་ཙམ་ཅིག་མེན་པར་འབྲུག་གི་མི་ཡོངས་འབྲུག་གི་མི་སེར་ཡོངས་ཀྱི་སེམས་ཁ་ནང་ལུ་ཡང་ཡོད་ལགས། ཨ་ནི་འབྲུག་ཕུན་སུམ་ཚོགས་པ་གིས་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་ལཱ་འབད་ཡི་ཟེར་ལགས་སོ་ལགས། ལགས་སོ། དུས་ཚོད་ཨ་ནེམ་ཅིག་སྦེ་ཚང་སོང་ཡི་ལགས། ད་གོ་སྐབས་འདི་ཨིན་པ་ཅིན་ང་ར་དང་གཅིག་ཁར་སྐར་མ་གཉིས་ཀྱི་གོ་སྐབས་ཨིན་ལགས། ད་དར་དཀར་ན་གི་དཀའ་ངལ་ལེ་ཤ་ཡོདཔ་སྦེ་གསུངས་ཏེ་ནཱ་ལུ་ར་ཨིན་ལགས་དྲི་བ། ལགས་སོ། ང་དར་དཀར་ན་གི་དཀའ་ངལ་ལེ་ཤ་སེལ་ནི་གི་དོན་ལུ་ཐབས་ལམ་ཅིག་འདི་སྐྱེ་ལྡན་ལྟ་བཤལ་ཨི་ཀོ་ཊུ་རི་ཛམ་འདི་ང་བཅས་ནཱ་འོས་འབབ་ཆེ་ཏོག་ཏོ་ཡོད་པའི་ལོ་རྒྱུས་གསུངས་ཏེ། ཨི་ཀོ་ཊུ་རི་ཛམ་འདི་འོས་འབབ་ཆེ་ཏོག་ཏོ་ཡོད་དེ་གིས་སྦེ་འབད་རུང་འབྲུག་ཕུན་སུམ་ཚོགས་པའི་གི་ཁས་བླངས་ནང་འདི་གོང་འཕེལ་བཏང་ནི་གི་འཆར་གཞི་དང་ལས་རིམ་ཅིག་ཧིང་སངས་ས་སྦེ་མ་བཀོད་པས་ཟེར་ནཱ་གིས་དར་དཀར་ན་རྫོང་ཁག་ཅིག་གི་དོན་ལུ་ཁས་བླངས་གནངམ་ཨིན་ན་ཟེར་ལགས། མ་པ་ཁས་བླངས་འདི་ཨི་ཀོ་ཊུ་རི་ཛམ་ལྟ་བཤལ་འདི་དར་དཀར་ན་རྫོང་ཁག་ཙམ་ཅིག་མེན་པར་གཞན་རྫོང་ཁག་20ནང་ལུ་ར་གོ་སྐབས་གནམ་མེད་ས་མེད་ཡོད་ལགས། ཧེ་མ་ལས་ར་གོ་སྐབས་ཡོད་ནི་དེ་གིས་ང་བཅས་ཀྱིས་ག་ཅི་ཡང་འབད་མ་ཚུགས་ནི་དེ་གིས་དེ་ལས་ང་བཅས་རའི་ཚར་གཅིག་གཞུང་སྐྱོང་གི་གོ་སྐབས་བཞེས་གནང་བ་ཅིན་ང་བཅས་ར་ལུ་ཨ་ནི་ལྟ་བཤལ་འདི། ལགས་སོ་ལགས་སོ། ལགས་སོ། བྱ་བལྟ་ནི་དང་སེམས་ཅན་བལྟ་ནི་ཚུ་ཡང་དར་དཀར་ན་ལུ་སྟབས་བདེ་ཏོག་ཏོ་ཡོདཔ་སྦེ་གསུངས་ཏེ་འདི་ཁས་བླངས་ནང་བཀོད་དེ་མིན་འདུག་ཟེར་ལགས། མ་པ་སྤྱིར་བཏང་འདི་ལྟ་བཤལ་གྱི་ཡོད་ལགས། ལྟ་བཤལ་གོང་འཕེལ་བཏང་ནི་གི། ལགས་སོ། ཨ་ནི་ལྟ་བཤལ་གོང་འཕེལ་བཏང་ནི་གི་ནང་ན་ཨ་ནི་སབ་པཱཊ་འདི་ཚུ་ཨ་ནི་ནང་ན་ནང་འཁོད་ནང་ཡོད་ལགས། ལགས་སོ། ལྟ་བཤལ་གོང་འཕེལ་ལས་བརྟེན་ཏེ་གིས་སྦེ་དར་དཀར་ན་གི་དར་དཀར་ན་རྫོང་ཁག་ཅིག་གི་དཀའ་ངལ་ག་ར་སེལ་ཚུགས་པའི་གི་འོས་འབབ་ཅིག་གཟིགས་ཅི་ག་ལགས། ལྟ་བཤལ་གོང་འཕེལ་བཏང་ནི་ཙམ་ཅིག་མེན་པར་ང་བཅས་ཨ་ནི་གློག་མེ་ལས་འགུལ་ཡང་ཡོད་ལགས། ལགས་སོ། གློག་མེ་ལས་འགུལ། ལགས་སོ། དེ་དར་དཀར་ན་ལྟ་བཤལ་འོང་ནི་གི་དོན་ལུ་ད་ལྟོ་དགོཔ་ཅིག་ལེ་ཤ་འདུག་པ་ལགས། སྣུམ་འཁོར་ལམ་བཅོ་ཁ་རྐྱབ་དགོ་ལོ། གཞི་རྟེན་མཐུན་རྐྱེན་ལེ་ཤ་བཅའ་སྒྲིག་རྐྱབ་དགོ་པས། བཅོ་ཁ་རྐྱབ་དགོཔ་ག་ཅི་ཡོད་ལགས། ནཱ་གི་ཁས་བླངས་ནང་ག་ཅི་ཚུད་དེ་ཡོད་ལགས། ལྟ་བཤལ་གྱི་དོན་ལུ་དར་དཀར་ན་གི་མཐུན་རྐྱེན་ག་ཅི་བཅོ་ཁ་རྐྱབ་ནི་སྨོ་ཟེར་ལགས། ང་བཅས་ལམ་གཡུས་ཁ་གི་ལམ་འདི་ཚུ་ཡང་ཨ་ནི་GSBབཟོ་ནི། དེ་ལས་ལམ་གཞན་འདི་ཚུ་ཡང་སེལ་ནི་གི་ཁས་བླངས་ཡོད་ལགས། ལགས་སོ། བཀའ་དྲིན་ཆེ། ནཱ་ད་ངེ་གི་དུས་ཚོད་དེམ་ཅིག་སྦེ་ཚངམ་ཨིན་པས། ད་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་འགོ་བཙུགས་ནི་གི་དོན་ལུ་སྐར་མ་4གི་གོ་སྐབས་ལགས། ལགས་སོ། ག་ར་ལུ་ཉི་མ་བདེ་ཞུ་གེ་ལགས། དེ་དང་གཅིག་ཁར་ལུ་ང་བཅས་ར་བཙག་འཐུ་གི་འགོ་འདྲེན་པ་འགོ་འདྲེན་འཐབ་མི་བཀྲ་ཤིས་རྫོང་བདག་གིས་དབུ་གཙོས་པའི་གི་རྫོང་ཁག་གི་ལས་བྱེདཔ་དེ་བཟུམ་སྦེ་སློབ་ཕྲུག་དང་དེ་ནང་ལྟདམོ་གཟིགས་པར་བྱོན་གནང་མི་ལྷག་པར་དུ་ཡང་ཏེ་རྒྱང་མཐོང་གཟིགས་མི་ག་ར་ལུ་ཏེ་ཉི་མ་བདེ་ལེགས་ཞུ་གེ་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་མ་ཞུ་བའི་ཧེ་མ་ལགས། འདས་པའི་ལོ་ལྔ་གི་རིང་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གིས་ཏེ་གཞུང་སྐྱོང་བའི་སྐབས་ལུ་ཏེ་ད་རེས་ནངས་པ་སྲིད་དོན་ཚོགས་པ་ག་གིས་ཞུ་ས་ཅིག་འདི་འབད་རུང་ཏེ་དཔལ་འབྱོར་འདི་མར་ཡར་མ་སོང་། ཏེ་རྒྱལ་ཁབ་ཀྱི་གནས་སྟངས་འདི་ཏེ་འཚུབ་ཆ་ཅིག་ནང་མར་འགྱོ་དོ་ཟེར་ཏེ་གནས་ཚུལ་ནང་མར་ཡང་དེ་སྦེ་ར་འགྱོཝ་མས་ཞུ་ནི་ལགས། ཨིན་དེ་ར་འབད་རུང་ང་རའི་ཁ་ཐུག་ལས་ནཱ་མི་མང་ལུ་ག་ཅི་ཞུ་དགོཔ་ཡོད་ཟེར་བ་ཅིན་ལགས། འདས་པའི་གི་ལོ་ལྔ་ནང་ལུ་རྒྱལ་ཁབ་ཀྱི་གནས་སྟངས་འདི་ག་བཟུམ་ཅིག་ཁར་ཡོད་ག་ཟེར་ལགས། ད་ང་བཅས་ཀྱི་དམངས་གཙོའི་རིང་ལུགས་འགོ་བཙུགས་ཞིནམ་ལས་ལོ་15ཡར་སོ་ཡི་ལགས། ཨིནམ་ད་ལུ་གཞུང་ལས་ཐེངས་གསུམ་སོང་བའི་སྐབས་ལུ་ཏེ་གཞུང་གི་གནས་ཡུན་འདི་ལོ་ལྔ་ལྔ་ཨིན་མས་ལགས། གཞུང་གི་གནས་ཡུན་འདི་ལོ་ལྔ་ལྔ་གི་བར་ན་ཚར་རེ་སོང་ཡར་སོངམ་ད་ལུ་ལགས། འདི་ནང་ལུ་ཏེ་རང་སོ་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་མས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ནངས་པ་ང་བཅས་ར་མི་སེར་འབད་དེ་འབད་རུང་ག་ཏེ་ལས་ཏེ་ང་བཅས་ཀྱིས་ཧ་གོ་སྟེ་འབད་རུང་ལགས། ཏེ་ང་བཅས་ར་དཔལ་འབྱོར་འདི་ད་རེས་གཞུང་གི་སྐབས་ལུ་ཏེ་ང་བཅས་གཞུང་ནི་དབུ་བརྙེས་པའི་སྐབས་ལུ་མར་ཡར་ཡར་སོ་ཡི་ཟེར་མས་ལགས། དེ་འབདཝ་ད་ག་ཅི་སྦེ་ཡར་ཡར་སོ་ཡི་ཟེར་མི་གི་ལན་འདི་མི་རྐྱབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་གིས་འབད་བ་ཅིན་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གཞུང་བཞུགས་པའི་སྐབས་ལུ་ནད་གཞི་གིས་མ་ཐོན་མི་ཧེ་མ་ལོ་གཅིག་དང་ཟླཝ་ལྔ། དེ་ལས་ནད་གཞི་འདི་ཞི་ཞིནམ་ལས་ལོ་གཅིག་དང་ཟླཝ་གཅིག་ལགས། ཨ་ནི་འབདཝ་ད་ལུ་ཏེ་གནས་ཡུན་ལོ་ལྔ་གི་ནང་འཁོད་ལུ་ལོ་གཉིས་དང་ཟླཝ་དྲུག་ལས་བརྒལ་ཕྱག་ཞུ་ནི་མ་ཐོབ་ཞུ་ནི་སྦེ་ཨིན་ལགས། ཨིན་ཏེ་ར་འབད་རུང་ང་བཅས་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་སྤྱི་སྤྱོད་གང་ལྕོགས་ཀྱི་ཐོག་ལས་ཏེ་རྒྱལ་ཁབ་ལུ་ཕན་ཐོགས་པའི་གི་ཕྱག་ལཱ་ལགས་རང་གི་ཚོགས་རྒྱན་དང་ཏེ་རང་གི་སེམས་རོགས་མི་སེར་གྱི་སེམས་སེམས་འོང་ཟེར་མ་མནོ་འབད་ཞིནམ་ལས་ལགས་རྒྱལ་ཁབ་ཀྱི་ཕྱག་ལཱ་འདི་གདོང་ཁར་བཙུགས་ཞིནམ་ལས་ཏེ་གྲུབ་འབྲས་ཚུ་ཏེ་ལེགས་སྒྱུར་གྱི་ཕྱག་ལཱ་ལེ་ཤ་མཛད་མི་ནང་ལས་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ནཱ་ག་ར་གིས་མཇལ་ཚུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ཏེ་གཙོ་བོ་ར་ནད་ཡམས་ལས་བརྟེན་ཞིནམ་ལས་ང་བཅས་ཀྱིས་མ་དངུལ་ཐེར་འབུམ་ཐེར་འབུམ་སྦེ་ཏེ་འདི་ནང་ལུ་འགྲོ་སོང་བཏང་སྦེ་ད་རེས་ནངས་པ་ང་བཅས་ག་ར་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་ད་ལྟོ་ནཱ་ཏེ་འཛོམས་ཚུགས་མི་འདི་ཏེ་ང་གིས་འབད་བ་ཅིན་འབྲུག་མཉམ་རུབ་ཚོགས་པའི་བཀའ་དྲིན་ལས་ཨིན་ཞུ་ནི་སྦེ་ལགས། དེ་དང་གཅིག་ཁར་ལགས་ང་རའི་ཁས་བླངས་གསལ་བསྒྲགས་རྒྱལ་ཡོངས་དེ་བཟུམ་སྦེ་ར་ང་བཅས་ར་ནཱ་རྫོང་ཁག་ལུ་ཁག་ཆེ་བའི་གི་ཏེ་ལེ་ཤ་ཡོད་ཞུ་ནི་ལགས། ཨིན་ཏེ་ར་འབད་རུང་ང་ར་གི་འདེམས་ཁོངས་ནང་ལུ་ཁག་ཆེ་བའི་གི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་བ་ཅིན་ལགས། དང་པ་ར་ང་བཅས་ཀྱི་དཔལ་འབྱོར་ནང་ལུ་འབད་བ་ཅིན་ལགས། གལ་སྲིད་ཀྱི་ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ལོ་ལྟར་ཚོང་རྐྱབ་མི་གི་ལགས་ང་བཅས་ར་མི་སེར་ཚུ་ལུ་ཏེ་ཁྲལ་འདི་ཏི་རུ་འབུམ་གསུམ་གྱི་འོག་རྒྱུ་ལུ་ང་བཅས་ཀྱིས་ཁྲལ་མེདཔ་སྦེ་བཟོ་ནི་ཨིན་ཞུ་ནི་ལགས། དེ་བཟུམ་སྦེ་ར་ལགས་གཅིག་འདི་ང་བཅས་ར་ད་རེས་ནངས་པ་ང་བཅས་ར་སོ་ནམ་པ་འདི་ཚུ་ལུ་ཁག་ཆེ་བ་ར་སྐྱིན་འགྲུལ་ཨིན་མས་ལགས། སྐྱིན་འགྲུལ་ཞུ་བའི་སྐབས་ལུ་དེ་དང་འཁྲིལ་བའི་གི་གཏའ་མ་བཙུགས་དགོ་པས་ལགས། ཏེ་ད་ལྟོ་ང་བཅས་ལུ་གལ་སྲིད་ཀྱི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏི་རུ་འབུམ་ལྔ་ཚུན་ཚོད་ལགས་འབུམ་ལྔ་གི་འོག་རྒྱུ་ང་བཅས་ཀྱིས་དང་པ་གཏའ་མ་བཙུགས་མི་དགོ། གཉིས་པ་ཟེརཝ་ད་ང་བཅས་ཀྱིས་སྐྱིན་ཚབ་ཡང་མ་ཕོག་པར་ང་བཅས་ཀྱིས་རིན་མེད་སྟོང་པ་སྦེ་གནང་ནི་ཨིན་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ཤེས་རིག་ཡོན་ཏན་འདི་མས་ལགས། དུས་རབས་21པའི་ནང་ལུ་ཤེས་རིག་ཡོན་ཏན་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ག་ར་གིས་ཤེས་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་སློབ་གྲྭ་ནང་ལུ་སློབ་པའི་སློབ་ཕྲུག་དེ་བཟུམ་སྦེ་ར་ཏེ་ང་བཅས་ཀྱི་མཐུན་རྐྱེན་འདི་ཚུ་ཡང་དེང་སང་གི་མཐུན་རྐྱེན་འདི་ཚུ་ཡར་དྲག་བཏང་ཞིནམ་ལས་ང་བཅས་ཀྱི་སློབ་གྲྭ་ནང་ལུ་ག་དེ་དྲག་དྲག་ང་བཅས་ཀྱི་ན་གཞོན་དང་སློབ་དཔོན་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཏེ་ཁས་བླངས་ཡོད་ཞུ་ནི་ལགས། དེ་བཟུམ་སྦེ་ར་གཅིག་འདི་ང་བཅས་ཁག་ཆེ་བ་ར་ད་རེས་ནངས་པ་ང་བཅས་ཀྱི་རྩིས་ཤོག་བའུ་ཅར་ཟེར་མི་ལགས། ཨ་ནི་འདི་དེ་ལས་ཌེ་ཊ་ཨ་ནི་ལག་ལེན་འཐབ་ད་ལུ་ང་བཅས་བདུན་ཟླཝ་གཅིག་གི་ནང་འཁོད་ལུ་ལོག་ང་བཅས་ཀྱིས་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་འབབ་མེད་པ་ལགས། ཨིན་ཏེ་འབད་རུང་ང་བཅས་ཀྱིས་འདི་གོ་སྐབས་གནངམ་འདྲཝ་ཅིག་ང་བཅས་ཀྱིས་ཧེ་མ་ཊེགསི་ཏོག་ཏོ་བཟུམ་སྦེ་ལགས། ད་ལྟོ་ཨ་ནི་ང་བཅས་མེདཔ་སྦེ་བཟོ་ནི་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་གོ་སྐབས་འདི་ནང་འཁོད་ནང་གི་དྲི་བ་དྲིས་ལན་ཞུ་ནི་འདི་ཨིན་ལགས། ཡོད་ག་ལགས། གོ་སྐབས་གཞན་མི་ཡོད་ག་ལགས། དྲི་བ་ཡོད་ག་ལགས། ལགས་སོ། ལགས་སོ་ལགས། ད་ངེ་གི་དྲི་བ་འདི་ནཱ་གི་ད་ནཱ་རྐྱངམ་ཅིག་མེན་ལགས། ད་གཞན་ཁར་ཡང་ད་ང་གིས་རྩོད་བསྡུར་འདི་ཚུ་མཛད་འབདཝ་ད་ལུ་ད་ག་ར་ད་ནད་ཡམས་ཀྱིས་སྦེ་ཨིན་ཟེར་ཏེ་ཞལ་ལས་དེ་སྦེ་ར་གསུངམ་ཨིན་པས་ལགས། དེ་འབདཝ་ད་ད་ངེ་གི་དོགས་པ་འདི་ནཱ་བུ་གི་ཞལ་ལས་མི་སེར་གྱིས་རྒྱབ་སྐྱོར་འབད་མི་བདེ་སྲུངཔ་གིས་དཀའཝ་སྤྱད་མི་དེ་ལས་ང་བཅས་ར་ཞི་གཡོགཔ་འདི་ཚུ་གིས་དཀའཝ་སྤྱད་མི་ཞལ་ལས་མ་པ་ལས་ར་ཐོན་མི་བཏུབ་པས་ཟེར་ཞུ་ནི་ལགས། ད་འདི་གི་དོགས་སེལ་ཅིག་ཆུང་ཀུ་ཅིག་གནང་ཟེར་ཞུ་ནི་ལགས། ལགས་ལགས། མ་གཞི་བདེ་སྲུངཔ་ཟེར་སླབ་རུང་གཞུང་ཟེར་སླབ་རུང་ཏེ་ང་བཅས་ག་ར་གཞུང་ར་ཨིན་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ག་ར་ནད་ཡམས་ཀྱི་སྐབས་ལུ་ཏེ་གཞུང་དཀའཝ་སྤྱད་ཟེརཝ་ད་ལུ་ཏེ་ང་བཅས་མི་སེར་ག་ར་གཞུང་ཨིན་ཞུ་ནི་ལགས། དང་པ་ཟེརཝ་ད་ལུ་ཨ་ནི་མཁྱེན་དགོ་པས་ལགས། ཨ་ནི་མཁྱེན་ད་པ་ཅིན་ཏེ་འདི་ནང་ལུ་ང་བཅས་ར་འགྲོ་སོང་བཏང་མི་འདི་གཞུང་ཨིན་མས་ལགས། ག་ཏེ་ལས་བཀོ་རུང་ར། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ནད་ཡམས་ཀྱི་སྐབས་ལུ་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་དེ་ཅིག་རྩ་འགེངས་ཏེ་གིས་སྦེ་སྨན་ལེབ་འདི་ཚུ་ཏེ་ཕྱི་རྒྱལ་ཁབ་ལས་སྤུས་ཚད་དང་ལྡན་པའི་གི་སྨན་ལེབ་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་མི་གཅིག་ར་ཤི་རྐྱེན་འབྱུང་ནི་མི་འོང་ཟེར་ཏེ་རུང་ཡང་ག་ཅི་ལོ་ཁས་བླངས་བཞེས་ཞིནམ་ལས་ཏེ་ང་བཅས་ཀྱིས་ག་དེ་དྲག་དྲག་རྒྱལ་ཁབ་མར་ཧིང་རྫོགསཔ་ཅིག་ནང་ལས་ང་བཅས་ཀྱིས་སྨན་འདི་ཚུ་ནཱ་བསྐྱལ། དེ་ལས་ང་བཅས་ར་འདི་བཟུམ་སྦེ་ར་ཏེ་མར་ལཱ་འབད་མི་འདི་ཏེ་གཞུང་གིས་ཟད་འགྲོ་བཏང་མི་ནང་ལས་འདི་ནང་ལུ་བདེ་སྲུངཔ་སྦེ་ཡོད་ལགས། དེ་བཟུམ་སྦེ་ར་ང་བཅས་ཞི་གཡོགཔ་འདི་ཚུ་ག་ར་གིས་ཏེ་ཕྱག་མ་ཐུབ་ཐུབ་སྦེ་ཞུ་ཡི་ཞུ་ནི་ལགས། ཏེ་ཨིནམ་ད་ལུ་ཏེ་ང་བཅས་ཀྱིས་འདི་ནང་ལུ་ཏེ་ང་བཅས་ཀྱི་ཁ་ཐུག་ལས་མ་པ་རོགས་མི་ང་བཅས་ར་གི་གཙོ་འཛིན་ཁ་ཐུག་ལས་རོགས་འདི་ནང་ལུ་ཕྱག་ལཱ་འདི་ག་ར་སྤྱི་རུབ་ཀྱི་ཐོག་ལས་ར་ཏེ་འབད་དེ་ར་ཡོད་ཡོད་ཟེར། ཏེ་ཨ་ནི་འབདཝ་ད་ལུ་མདའ་ཐེབས་པ་གིས་མདའ་དང་མདུང་ཐེབས་པ་གིས་མདུང་ཟེར་མི་འདི་ཏེ་ང་བཅས་ར་གཙོ་འཛིན་གྱི་ཏེ་ཚོགས་ཁང་ནང་ལས་དེ་སྦེ་ར་ཞུ་སྟེ་ཏེ་ཨ་ནི་འབདཝ་ད་ང་གིས་འབད་བ་ཅིན་འདི་གིས་ར་འཐུས་པས་ཟེར་ཏེ་ལོགས་སུ་སྦེ་ཏེ་བཀའ་དྲིན་དགའ་ཚོར་མ་པ་ཞུ་ནི་ཞུ་ཡི་ལགས། ཨིན་དེ་འབདཝ་ནཱ་གིས་ཉན་མ་ཚུགསཔ་བཟུམ་ཅིག་འདུག་ཞུ་ནི་སྦེ་ཨིན་ལགས། ལགས་སོ། གཞན་མི་གི་ཡོད་ག་ལགས། དྲི་བ་ཡོད་ག་ལགས། ལགས་སོ། ལགས་སོ། མཉམ་རུབ་ཚོགས་པ་གིས་འབད་བ་ཅིན་ལགས་ལོན་ལགས། ལོན་འདི་རིན་པ་སྟོང་པ་སྦེ་ཏེ་གཏའ་མ་ཡང་ག་ནི་ཡང་བཞག་མ་དགོཔ་སྦེ་བྱིན་ནི་གི་ཁས་བླངས་འདུག་ལགས། དེ་འབདཝ་ད་ལུ་ཕར་ཉེན་ཁ་ལུ་བེངཀ་ལུ་ལགས་ཏེ་ཉེན་ཁ་ཅན་གྱི་ས་གོ་ནང་མི་ལྷོད་ག་ཟེར་དོགས་པ་ཅིག་ཆགས་ཡི་ལགས། ཏེ་ནཱ་བུ་གི་ཁ་ཐུག་ལས་ཚགས་ཚུད་དང་སྒྲིག་གཞི་ག་ཅི་ཡོད་ག་ཏེ་ཨ་ཙི་ཅིག་དོགས་པ་སེལ་གནང་བ་ཅིན་བཀའ་དྲིན་ཆེ། ལགས་ལགས། ད་སྐྱིན་འགྲུལ་གྱི་ཐད་ཁར་ཡོདཔ་ད་ལགས། འདས་པའི་གི་ཉམས་མྱོང་དང་འཁྲིལ་ཏེ་ང་ར་གིས་འདི་ནང་ལུ་ཏེ་ཞིབ་འཚོལ་རེ་འབད་བལྟཝ་ད་ལུ་ཏེ་འདི་བཟུམ་སྦེ་ཏེ་བྱ་སྟབས་མ་བདེཝ་ཐོན་མི་ཏེ་ལེ་ཤ་འདུག་ཞུ་ནི་ལགས། ང་བཅས་ར་ནཱ་ད་ག་ནང་བཟུམ་ཅིག་འབད་རུང་ཨིནམ་ད་ལུ་ད་རིས་ང་བཅས་ཀྱིས་ཏེ་ཁས་བླངས་འབད་དགོ་མི་འདི་ལགས། གཙོ་བོ་ར་ང་བཅས་ར་མི་སེར་སོ་ནམ་པ་ཏེ་རང་གི་ཕམ་སྤུན་ཆ་དེ་ལས་དེ་བཟུམ་སྦེ་ར་ང་བཅས་ར་ནཱ་གཡུས་སྒོ་ནང་ལས་ཕར་བཞུགས་མི་ཚུ་ལུ་ཏེ་གཙོ་བོ་ར་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་དཔལ་འབྱོར་འདི་སྒྲིང་སྒྲིང་དགོ་པས་ལགས། དཔལ་འབྱོར་སྒྲིང་སྒྲིང་བཟོ་དགོ་པ་ཅིན་ཏེ་ང་བཅས་ར་མི་སེར་ཚུ་མི་སེར་སོ་ནམ་པ་འདི་ཚུ་ཡར་རྒྱས་གཏང་དགོ་པས་ཞུ་ནི་ལགས། ཏེ་ང་བཅས་མི་སེར་སོ་ནམ་པ་ཚུ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ལྷན་ཐབས་འབད་དེ་གིས་སྦེ་མ་དངུལ་ཨིན་རུང་ར་དེ་བཟུམ་སྦེ་ར་ང་བཅས་ར་གོང་ཚད་ཕབ་ཆག་གི་ཐོག་ལས་ག་ཅི་གི་ཐོག་ལས་འབད་རུང་ང་བཅས་ཀྱིས་འདི་ནང་ཕུན་སུམ་ཚོགས་ཏོག་ཏོ་སྦེ་ཏེ་མི་སེར་ལུ་ཕུལ་དགོ་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ནཱ་གི་དོགས་པ་འདི་ལགས། ཏེ་ཤུལ་ལས་སྟབས་མ་བདེཝ་མི་འཐོན་ག་ཟེར་མས་ལགས། ཏེ་འདི་ཚུ་འདི་ང་བཅས་ཁ་ཐུག་ལས་ཏེ་ཞིབ་ཞིབ་སྦེ་ར་ཏེ་ང་བཅས་ཀྱིས་ཏེ་འདི་ནང་ལུ་ཞིབ་འཚོལ་འབད་ཏེ་ང་བཅས་ཀྱིས་འདི་ནང་ལུ་འོས་འབབ་བལྟ་ཞིནམ་ར་ཏེ་ང་བཅས་ཁས་བླངས་གསལ་བསྒྲགས་ནང་ཏེ་དེ་སྦེ་བཙུགས་ཞིནམ་ང་བཅས་ར་མི་སེར་ཚུ་ལུ་ཕན་ཐབས་ཅིག་ཡོད་པ་ཅིན་ཟེར་བཙུགས་མི་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ། འབྲུག་མཉམ་རུབ་ཚོགས་པ་གཞུང་སྐྱོང་འབད་བའི་སྐབས་ལུ་ཀོ་བིཌ་19གི་ནད་འདི་ནད་ཆགས་ཡི་ལགས། ནད་ཆགས་ཞིནམ་ལས་ཁོང་འདི་ཚུ་གིས་ཁོང་གཞུང་སྐྱོང་འབདཝ་ད་Build Bhutan Project ཟེར་འགོ་བཙུགས་ཡི་ལགས། ག་ར་གིས་མཁྱེན་ལགས། ཨ་ནི་འགོ་བཙུགས་རུང་ར་ད་ལྟོ་འདི་ལཱ་གཡོག་མ་ཐོབ་པའི་དཀའ་ངལ་འདི་28%ག་ཅི་སྦེ་ཨིན་ན་ལགས། ཨ་ནི་གི། ལགས། མ་གཞི་Build Bhutan Project ཟེར་རུང་གཞུང་གི་གནས་ཡུན་སྐབས་ལུ་ཏེ་གཞི་བཙུགས་འབད་ཏེ་འདི་སྐབས་ལུ་ཏེ་ང་ར་གིས་མཇལ་ཡི་ཞུ་ནི་ལགས། ཏེ་ཚོགས་ཁང་ནང་ལུ་ཡང་འདི་གི་ལོ་རྒྱུས་ཐོན་ཡི། ཨིནམ་ད་ལུ་འདི་ནང་ལུ་ཏེ་རྒྱལ་ཁབ་ཀྱི་ནང་ལུ་ར་ཏེ་ང་བཅས་ར་སྟབས་མ་བདེཝ་ཐོན། དེ་ལས་མ་དངུལ་འདི་ཚུ་མེད། ཏེ་ང་བཅས་ཀྱི་མ་དངུལ་འདི་ཚུ་ག་ར་འགྲོ་སོང་ག་ར་ཏེ་ང་བཅས་ར་ཁབ་དང་སྨན་ལེབ་ནང་བཏང་དགོཔ་ཐོནམ་ད་ལུ་ཏེ་འདི་ནང་ལུ་བྱ་སྟབས་མ་བདེཝ་བྱུང་ཡི་ཞུ་ནི་ལགས། ཏེ་དེ་ཨིན་ཞུ་ནི། ཨིནམ་ད་ལུ་ལགས། ཨིནམ་ད་ལུ་འདི་ནང་ལུ་ང་བཅས་ཁ་ཐུག་ལས་ཏེ་ང་བཅས་ར་གཞུང་བཞུགས་པའི་སྐབས་ལུ་ལགས་རོགས་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་གིས་ཏེ་ལཱ་གཡོག་འདི་ཚུ་ག་དེ་དྲག་དྲག་ཏེ་གནང་བའི་གི་རྗེས་སུ་དེ་བཟུམ་སྦེ་ར་ང་བཅས་ར་དེ་ལས་ཕྱི་རྒྱལ་ཁབ་ལས་ཕར་བཏང་ནི་གི་དེ་བཟུམ་སྦེ་ར་ང་བཅས་ར་བདེ་སྲུངཔ་ནང་ལས་ཕར་ཡང་ཏེ་ང་བཅས་ཀྱིས་ཧེ་མ་འབད་བ་ཅིན་ཏེ་མི་གྱངས་ཁ་ཅིག་ཅིག་ལས་མི་འབག་ཞུ་ནི་ལགས། ཨིན་ཏེ་ར་འབད་རུང་ད་ལྟོ་གཞུང་གིས་ཏེ་ཨ་ནི་ཚུ་ཐུགས་ཁར་བཞག་ཞིནམ་ལས་ཏེ་རོགས་བདེ་སྲུངཔ་ནང་ལས་ཕར་ཡང་ཏེ་མི་200 300སྦེ་ཏེ་ད་རིམ་བཞིན་དུ་ཏེ་བཙུགས་ཞིནམ་ལས་ད་ལྟོ་འབད་བ་ཅིན་བདེ་སྲུངཔ་50000ལྷགཔ་ཅིག་ཏེ་འདི་ནང་ལུ་བཙུགས་མི་འདི་ཏེ་ང་གིས་འབད་བ་ཅིན་འདི་གིས་འཐུསཔ་བཟུམ་སྦེ་ར་མཇལ་ཡི་ཞུ་ནི་སྦེ་ཨིན་ལགས། ལགས་སོ། ཡོད་ག་ལགས། གཞན་མི་གི་དྲི་བ་ཡོད་ག་ལགས། དྲི་བ་ཡོད་ག་ལགས། ལགས་སོ། དྲི་བ་འདི་མེདཔ་འདྲཝ་ཅིག་འབད་བ་ཅིན་གོ་སྐབས་འདི་ང་ར་གིས་ཞུ་དགོ་ནི་མས་ལགས། ནཱ་གི་སྐར་ཆ་དག་པ་ཅིག་འདུག། འདི་གུ་ང་ར་གིས་སྐར་མ་2ཀྱི་གོ་སྐབས་འདི་མཇལ་ཡི་ཟེར་ར་ནཱ་ལས་སྦེ་དྲི་བ་ཞུ་གེ་ཟེར་ལགས། ནཱ་གིས་སྐྱིན་འགྲུལ་གནང་ནི་གི་ལོ་རྒྱུས་ཅིག་གསུངམ་ཨིན་པས། སྐྱིན་འགྲུལ་གནངམ་ད་ལུ་སྐྱིན་འགྲུལ་འདི་གཏའ་མ་མེད་པའི་གི་སྐྱིན་འགྲུལ་ཨིན་པས་ཟེར་ལགས། ད་འབྲུག་མཉམ་རུབ་ཚོགས་པ་འདི་དེ་སྦེ་གཞུང་སྐྱོང་མི་ཅིག་འབདཝ་ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་དངུལ་ཁང་ཅིག་ར་གཞི་བཙུགས་འབད་དེ་གིས་སྦེ་CSI གོང་འཕེལ་དངུལ་ཁང་ཟེར་གཞི་བཙུགས་འབད་མི་གི་ནང་ལས་སྐྱིན་འགྲུལ་བྱིན་མི་ཚུ་གིས་ཆ་གསུམ་ལས་ཆ་གཅིག་གིས་སྐྱིན་འགྲུལ་མ་བཏབ་པའི་གི་ཉེན་ཁ་ཐོན་ཡི་ཟེར། བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་34དེ་ཅིག་གིས་རྩིས་སྐྱིན་འགྲུལ་མ་བཏབ་པར། ད་ད་རིས་ཀྱི་གནས་སྟངས་ལྟ་བ་ཅིན་སྐྱིན་འགྲུལ་མ་ཐོབ། སྐྱིན་འགྲུལ་ཐོབ་པ་ལུ་དངུལ་ཁང་ལྟེ་བའི་གི་ཁ་ཐུག་ལམ་ལུགས་དང་སྒྲིག་གཞི་སྲིད་བྱུས་ཚུ་ར་བདེ་སྒྲིག་འབད་མ་ཚུགས་པའི་གི་གནས་སྟངས་ནང་ད་རུང་ལོག་སྐྱིན་འགྲུལ་གནང་ནི་ཟེར་མི་འདི་མ་པ་ལས་ར་འོས་འབབ་མེདཔ་བཟུམ་སྦེ་ཚོརཝ་ཨིན་པས་ཟེར། འདི་ག་དེ་སྦེ་ཐབས་ལམ་ཅིག་ག་ཏེ་ལས་གཟིགས་ཏེ་གིས་སྦེ་ལོག་གནང་ནི་ཨིན་ན་ཟེར་མི་ཅིག། ལགས་ལགས། ད་རྒྱལ་ཡོངསCSI གི་ཏེ་ལོ་རྒྱུས་འདི་ཏེ་ནཱ་གིས་ཞུཝ་མས། མ་པ་འདི་གི་སྐབས་ལུ་ཏེ་ང་ར་ཡང་ཏེ་ལཱ་ཅིག་འབད་འབདཝ་ད་ལུ་ཏེ་ང་ར་གིས་ག་དེམ་ཅིག་མཐོང་ཡི་ཞུ་ནི་ལགས། འདི་གི་དཀའ་ངལ་འདི་ཚུ། འདི་སྐབས་ལུ་གཞུང་གི་ཁ་ཐུག་ལས་ནད་ཡམས་ཀྱི་སྐབས་ལུ་ལགས་གཅིག་འདི་ཨ་ཙི་ཙི་ཐང་ཐད་ཤོར་ཤོརཝ་བཟུམ་སྦེ་ལགས། ནད་ཡམས་སྐབས་ལུ་ཏེ་ང་བཅས་ར་མི་སེར་ཚུ་དཀའཝ་སྤྱདཔ་མས་ཟེར་མནོ་ཅི་གི་མནོ་ཞིནམ་ལས་ལགས། ཏེ་གཞུང་གི་ཁ་ཐུག་ལས་ཨ་ཙི་ཙི་ཞིབ་དཔྱད་ཅིག་ག་དེ་སྦེ་མ་མཛདཔ་བཟུམ་ཅིག་སྦེ་ང་ར་གིས་འདི་ཏེ་དེ་སྦེ་མཇལ་ཡི་ཞུ་ནི་ལགས། ཏེ་ཨིན་དེ་ར་འབད་རུང་ད་ལྟོ་གི་ང་བཅས་ཀྱི་སྐྱིན་འགྲུལ་ཏེ་འབུམ་ལྔ་གི་འོག་འཇུག་ཏེ་གཏའ་མ་མེདཔ་སྦེ་སྤྲོད་ནི་ཟེར་མི་འདི་ཏེ་ང་བཅས་ཀྱིས་ཞིབ་འཚོལ་འབདཝ་བཞིན་དུ་ལགས། ཏེ་ང་བཅས་ཀྱི་མི་སེར་ཏེ་འོས་འབབ་ཡོད་མི་ལགས། ཏེ་སྤྱིར་བཏང་ང་བཅས་ར་ཚོང་རྐྱབ་མི་རོགས་རྒྱུ་ནོར་ཡོད་མི་ཚུ་ལུ་ཏེ་རྒྱུན་མཛད་ད་པ་ཅིན་འདི་གིས་རྣམ་མི་མཐོང་པས་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ར་ཁ་ཐུག་ལས་འབད་གཙོ་བོ་ར་མི་སེར་ལུ་གཞི་བཞག་ཞིནམ་ལས་ཏེ་འདི་ནཱ་ཕུལ་དོ་ཞུ་ནི་ལགས། བཅུད་བསྡུ་སུ་ཅིག་སྦེ་གསུང་གནང་ཟེར་ལགས། ད་ཏེ་འབུམ་ལྔ་གི་འོག་འཇུག་གནང་ནི་གི་སྐྱིན་འགྲུལ་འདི་ཡང་ཅིན་གྲོང་གསེབ་ཀྱི་མི་སེར་ཚུ་ལུ་ཨིན་ན་ཡང་ཅིན་སྤྱིར་བཏང་ཚོང་རྐྱབ་མི་ཚུ་ལུ་ཨིན་ན་ཟེར་ལགས། ད་ཨ་ནི་འབུམ་ལྔ་གི་འོག་འཇུག་འབད་མི་འདི་ཏེ་ང་བཅས་ར་ཡར་ ཁྲོམ་དང་དེ་ལས་ཏེ་ཚོང་སྦོམ་རྐྱབ་མི་ཚུ་ལུ་མེན་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་གྲོང་གསེབ་ལུ་གཞི་བཞག་ཞིནམ་ལས་ཏེ་ང་བཅས་ཀྱིས་གྲོང་གསེབ་འདི་ཡར་རྒྱས་གཏང་དགོ་པས་ཟེར་ང་བཅས་ཀྱིས་ཏེ་དེ་སྦེ་མནོ་བསམ་བཏང་ཞིནམ་ལས་ཏེ་ང་བཅས་ཀྱིས་དམིགས་གཏད་འདི་གྲོང་གསེབ་ལུ་བསྐྱེད་ཞིནམ་ལས་ཏེ་ང་བཅས་ཀྱིས་དེ་སྦེ་ནཱ་ཁས་བླངས་ནང་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། དུས་ཚོད་ཡང་ཨེམ་ཅིག་སྦེ་ཚང་སོང་། ད་གོ་རིམ་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་སྐར་མ་ 4 གི་གོ་སྐབས་ལགས། ལགས་ལགས། ད་རིས་ནཱ་སྐུ་ངོ་སྦེ་བྱོན་གནང་མི་དྲག་ཤོས་རྫོང་དང་ལས་སྡེ་ཁག་གི་འགོ་དཔོན་དེ་ལས་ནཱ་ན་གཞོན་འདི་ཚུ་འཛག་ས་ར་འདུག། དེ་ལས་རྒྱང་མཐོང་གཟིགས་བཞུགས་མི་དང་ལྷག་པར་དུ་ཡང་ང་བཅས་ར་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་མི་སེར་ལུ་དམིགས་བསལ་གྱི་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཡོད་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གི་ད་རིས་ཀྱི་ང་བཅས་ལྟ་བ་འདི་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་ཕུལ་དོ་ལགས། ད་རིས་དུས་ཨ་ནེམ་ཅིག་ཁར་ལྷོདཔ་ད་ལུ་སྲིད་དོན་ཚོགས་པ་ཅིག་གིས་ཁས་བླངས་གསལ་བསྒྲགས་འདི་ཁས་བླངས་དམ་བཅའ་ཁས་བླངས་སྦེ་མེན་པར་ཁས་བླངས་དམ་བཅའ་སྦེ་ག་ཅི་སྦེ་ཕུལ་ཡོད་ན་མི་སེར་ཡོངས་ཀྱིས་མཁྱེན་དོ་ཟེར་མནོཝ་མས་ལགས། ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ད་ངེ་གི་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་གྲས་ལས་རྒྱལ་ཡོངས་ཀྱི་རེ་རེ་བཞིན་དུ་དང་ཏེ་ནཱ་དར་དཀར་ན་རྫོང་ཁག་ལྷག་པར་དུ་ཡང་བཀྲ་ཤིས་སྡིངས་ལྷ་མོ་རྫིང་ཁ་གི་འདེམས་ཁོངས་ལུ་ཕན་ཐོགས་མི་ཞུ་གེ་ཟེར་ཞུ་ནི་ལགས། དང་པ་ལགས། དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་ 15 ལགས། དེ་ལས་ལྟ་བཤལ་ལགས། ལྟ་བཤལ་ང་བཅས་ལོ་རེ་རེ་ནང་ལུ་འབུམ་གསུམ་གསུམ་རེ་འབྲུག་རྒྱལ་ཁབ་ནང་འཁྱིད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། གསུམ་པ། གློག་མེ་ལས་འགུལ། གློག་མེ་ལས་འགུལ་ནང་ལུ་གཉིས་ཡོད་པའི་གྲས་ལས་གཅིག་འདི་སུན་ཀོཤ་གློག་མེ་ལས་འགུལ་ལགས། ཏེ་གཉིས་པ་འདི་དར་དཀར་ཆུ་གློག་མེ་ལས་འགུལ་གཉིས་པ་ཕེསི་ 2 ཟེརཝ་མས་ལགས། ཏེ་བཞི་པ་ལགས། སྣུམ་འཁོར་ལམ། ད་ང་བཅས་ར་སྣུམ་འཁོར་ལམ་འདི་ག་དེམ་ཅིག་ཁག་ཆེཝ་ཨིན་ན་མི་མང་གིས་མཁྱེན་ཟེར་ཞུ་ནི་ལགས། ད་གཞུང་ལམ་འབད་བ་ཅིན་སུན་ཀོཤ་ལས་དར་དཀར་ན་རྒྱ་སྐྱེད་བཏང་ནི། དར་དཀར་དཔལ་ལ་ལས་ལྷ་མོ་རྫིང་ཁ་རྒྱ་སྐྱེད་བཏང་ནི། ལྷ་མོ་རྫིང་ཁ་ལས་གསར་སྤང་གཞུང་ལམ་གསརཔ་བཟོ་ནི། ད་ལྟོ་ཡོད་པའི་གི་སོ་ནམ་ཞིང་ལམ་འདི་ཚུ་རྒྱ་སྐྱེད་བཏང་། ཏེ་སྤྱི་འོག་སྦོམ་སྦོམ་ནང་ལས་ཕར་ཡོད་མི་འདི་ཚུ་རྩི་ནག་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ཏེ་གསོ་བ་ལགས། གསོ་བ་གི་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ནཱ་དར་དཀར་པའི་མི་ག་ར་སེམས་དགའ་དགོ་མི་ཅིག་ང་བཅས་ཁས་བླངས་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་སི་པེ་ཤ་ལའིཛ་སེན་ཊར་ཟེར་སི་པེ་ཤ་ལའིཛ་ཧོསི་པི་ཊལ་འདི་ནང་ལུ་མཁས་མཆོག་ཌོག་ཊར་དྲུག་བདུན་དེ་ཅིག་དགོ་པའི་གི་ནཱ་གཤག་བཅོས་དང་གཞན་མི་གི་ཞབས་ཏོག་ཡང་ནཱ་ཐོབ་ཚུགསཔ་སྦེ་ནཱ་བཙུགས་ཏེ་ཡོད་ཟེར་ཞུ་ནི། ཏེ་གཞན་མི་འདི་སོ་ནམ་ལགས། སོ་ནམ་གྱི་ཇག་ས་ཡོད་པའི་གྲས་ལས་གཅིག་ད་མི་སེར་ལུ་སྟབས་མ་བདེཝ་འདི་ང་བཅས་བཟའ་སྤྱོད་ཀྱི་དབང་ཚད་འདི་ཁོང་ལུ་སྤྲོད་དགོ་པས་ཟེར་ཞུ་ནི་ལགས། ད་རིས་ཆུ་ཞིང་གི་ད་བཟའ་སྤྱོད་འབད་མ་བཏུབ། འདི་ནང་ལུ་ཆུ་ཞིང་ཆུ་མེད་འབདཝ་ད་ལུ་དཀའ་ངལ་སྦོམ་བྱུང་སྟེ་ཡོད་ལགས། དེ་ལས་ཤེས་རིག་ལགས། ད་མི་སེར་ཉམ་ཆུང་ལུ་ཁག་ཆེ་བས། ད་ང་གིས་ག་དེམ་ཅིག་ཡང་ཤེས་ལགས། ད་ང་བཅས་ལུ་མི་སེར་དམངས་གཙོ་ཚོགས་པ་ལུ་ཁག་བཏང་མི་ཡང་ཡོད། དེ་འབདཝ་ད་ལུ་སློབ་གྲྭ་ལྟེ་བ་མི་སེར་ལུ་ཁག་ཆེ་མནོ་སྟེ་ལོག་སྟེ་ར་གཞི་བཙུགས་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ཏེ་སྤྱི་འོག་ནང་ལས་ཕར་ཨ་ལུ་གཅེས་སྐྱོང་ལྟེ་བ་དང་འདི་དང་མཐུད་སྦེ་ད་རུང་སློབ་རིམ་གསུམ་ཚུན་ཚོད་ཀྱི་སྤྱི་འོག་སློབ་གྲྭ་ཟེར་ཕུལ་དོ་ལགས། ད་རུང་ད་ང་བཅས་ར་ག་ར་གིས་མཁྱེན་ལགས། ལམ་བདའ་སྟེ་གནམ་མེད་ས་མེད་དཀའཝ་སྤྱད། ཉིམ་ཟེར་མི་ཆརཔ་ཟེར་མི་ PWD ཁོང་ལུ་ད་ད་རིས་ཡོད་པའི་གི་ནང་ལས་ལོག་བཏབ་སྦེ་ཁོང་ར་གི་ཐོབ་ཐང་འདི་ལོག་བཏབ་ཉུང་ཤོས་ར་འདི་ཁས་བླངས་ཕུལ་དོ་ཟེར་ཞུ་ནི། ད་གཞན་མི་འདི་ད་ང་བཅས་ར་ཁག་འབག་ནང་ཡོད་མི་ ESP GSP ཁོང་ཡང་གནམ་མེད་ས་མེད་དཀའཝ་སྤྱད་དེ་ཡོད་ལགས། ད་ད་ལྟོ་ནཱ་ཡོད་ཟེར་ཕར་མེད་སྦེ་ཏེ་ཁོང་ལུ་ཡང་གཏན་འཁེལ་གྱི་ཨ་ནི་ཅིག་ཕུལ་དོ་ཟེར་ཞུ་ནི་ལགས། ཏེ་གཅིག་འདི་ལའིཕ་ཨིན་ཤུ་རེནསི་མས་ལགས། ཚེ་ཚད་ནད་འཇལ། འདི་ད་ལྟོ་ཡོད་པའི་གི་སྟོང་ཕྲག་ 30 ནང་ལས་འབུམ་གཅིག་དང་སྟོང་ཕྲག་ 50 བཟོ་ཕུལ་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་རྒེད་འོག་གཉིས་གཉིས་གསུམ་གསུམ་བསྡོམས་རྐྱབ་སྦེ་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་འདི་ནང་ལུ་བཙུགས་བཏུབ་སྦེ་མི་སེར་འདི་ཚུ་གིས་བཙོང་བཏུབ་སྦེ་ལས་འགུལ་འཆར་གཞི་ད་འདི་ནང་ལུ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་མར་ད་ལྟོ་ང་ར་གི་ཁས་བླངས་ནང་ལུ་ག་དེ་སྦེ་ཡོད་ཟེར་བ་ཅིན་བཟོ་རིག་སྦྱོང་བརྡར་གྱི་སྤེལ་ཁང་ VTI ཟེར་མི་ད་ང་བཅས་དར་དཀར་ནང་ལུ་ངེས་ཏིག་འདུག་མནོ་སྟེ་འདི་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། ངོ་ཚབ་ཚུ་གི་ནང་འཁོད་ནང་འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་ལགས། ད་ང་ར་རྗེ་བོ་ཐད་ཁར་ཞུ་དོ་ཅིག་འབད་བ་ཅིན་ལགས། མི་སེར་དམངས་གཙོ་ཚོགས་པ་གི་ཁས་བླངས་ལེ་ཤ་ཡོད་པའི་ནང་ལས་ཏེ་གཅིག་ག་ཅི་འདི་ཏེ་ང་ར་གིས་སྤྲོ་བ་ཆེ་ཏོག་ཏོ་སྦེ་མཇལ་ཡི་ཟེར་བ་ཅིན་ལགས། རྒེད་འོག་རེ་རེ་ནང་ལུ་དྲུང་འཚོ་རེ་རེ། དེ་ལས་སྤྱི་འོག་རེ་རེ་ནང་ལུ་མི་སྡེ་སློབ་གྲྭ་སློབ་རིམ་གསུམ་པ་ཚུན་ཚོད་ཀྱི་ཏེ་འོས་འབབ་ ག་ཅི་ལོ་གོ་སྐབས་ཅིག་གནང་ནི་ཟེར། ཨིནམ་ད་ལུ་ལགས་ད་ལྟོ་ང་བཅས་ཀྱི་དཔལ་འབྱོར་འདི་ར་ཏེ་སྒྲིང་སྒྲིང་མེད་པ་ཅིན་ཏེ་འདི་ཚུ་འོས་འབབ་ཅིག་ག་དེ་སྦེ་མཇལ་ག་ཟེར་ལགས། འདི་ཞིབ་འཚོལ་ཅིག་འབད་ག། ཏེ་ཞིབ་འཚོལ་འབད་ད་པ་ཅིན་འདི་གི་ཁས་བླངས་འདི་ཏེ་ལོ་ལྔ་གི་ནང་འཁོད་ལུ་གྲུབ་ནི་གི་འོས་འབབ་ཅིག་ག་དེ་སྦེ་མཇལ་ག་ཟེར་ལགས། ལགས། བཀའ་དྲིན་ཆེ་ལགས། ད་ནཱ་ལུ་འགྲེལ་བཤད་རྐྱབ་ནི་གི་གོ་སྐབས་གནང་མི་འདི་ལུ་ལགས། འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དྲི་བ་ཨིན་ལགས། ད་ང་བཅས་ར་ག་ར་ཤེས་ལགས། ད་གསོ་བ་གི་ཞབས་ཏོག་འདི་ག་དེམ་ཅིག་ཁག་ཆེ་བ་ཨིན་ན། ད་ང་བཅས་ར་རང་བཟུམ་ཅིག་འབད་རུང་ལགས། ཡ་ང་ཡར་ཐིམ་ཕུག་སྡོདཔ་ད་ལུ་ང་ལུ་ཅོའིསི་འདུག་ལགས། ད་ང་ལུ་གདམ་ཁ་འདུག། ཌོག་ཊར་ག་ཟེར་མི་འདི་བྱོན་ན། ད་རིས་ཌོག་ཊར་ག་ལོ་ལགས། ཌོག་ཊར་མ་ཧེཤ་བྱོན་ནི་ཟེར། ནངས་པ་ཌོག་ཊར་ཡེ་ཤེས་བྱོན་ནི་ཟེར། གདམ་ཁ་འདུག་ལགས། དེ་འབདཝ་ད་ད་ང་བཅས་ར་གྲོང་གསེབ་ནང་བཞུགས་མི་མི་སེར་ཆ་ཁྱབ་ལུ་ད་ཌོག་ཊར་ཅིག་ཡང་ད་ང་བཅས་ཀྱིས་ཕུལ་མ་ཚུགས་པ་ཅིན་འདི་འབད་ཚུགས་རུང་མ་ཚུགས་རུང་ད་མ་པ་འབད་ཚུགས་མ་ཚུགས་མེན་པར་འདི་ནང་ལུ་ང་བཅས་འོས་འབབ་ཡོད་ལགས། ད་རིས་ནངས་པ་MBBS་ཡང་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གཞི་བཙུགས་ཏེ་ཡོད། འགོ་བཙུགས་ཏེ་ཡོད། ད་ཕྱི་ཁ་ལས་ཕར་50་60་དེ་ཅིག་ད་ལྟོ་ལས་ར་སྦྱོང་བརྡར་འབད་དེ་ཡོད། དེ་མེན་ཚེ་དེ་གིས་མ་ལངམ་པ་ཅིན་ད་ང་བཅས་ར་གིས་ད་ཟད་འགྲོ་ག་ཏེ་ལས་བཏོན་ཏེ་འབད་རུང་འཚོལ་ཏེ་འབད་རུང་འབྲུག་གི་ཕྱི་ཁ་ལས་འབད་རུང་ཕྱི་རྒྱལ་ལས་འབད་རུང་དྲུང་འཚོ་ལེན་སྦེ་ད་མི་སེར་ལུ་ཞབས་ཏོག་སྤྲོད་ནི་འདི་གནམ་མེད་ས་མེད་ཁག་ཆེ་དོ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ཡ། མི་སེར་དམངས་གཙོ་ཚོགས་པ་གིས་དོ་རུང་ཚར་གཅིག་གཞུང་སྐྱོང་འབད་ནི་གི་གོ་སྐབས་ཐོབ་པ་ཅིན་ང་བཅས་ལྷ་མོའི་ཞིང་ཁ་ཙམ་ཅིག་གིས་མེན་པར་ང་བཅས་དར་དཀར་ན་རྫོང་ཁག་ག་ར་གི་མི་འདི་ཚུ་ཚོང་འབྲེལ་འབདཝ་ད་འདི་མར་ཀུལ་ཀུ་ལས་ལྷ་མོའི་ཞིང་ཁ་ལས་ཡར་འགྱོ་དགོ་པས་ལགས། ཨ་ནི་འདི་གནམ་མེད་ས་མེད་འཇམ་ཏོག་ཏོ་ཨིན་ལགས། ཨིན་མས་ལགས། མ་པ་ད་ལྟོ་འདི་ང་བཅས་འདི་ཚུ་ང་བཅས་རའི་རྡོག་མ་འདི་ཚུ་བཅོམ་ད་འདི་ང་བཅས་རའི་སྦོ་ལོགས་ཁར་བཅོམ་མི་ཚུགས་ལགས། ཡར་སྦེ་ཨ་ཕ་ཡར་སྦེ་འགྱོ་དགོ་པས་ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཨ་ནི་དཀའ་ངལ་འདི་དྲི་བ་དྲི་བ། ལགས། ཨ་ནི་དཀའ་ངལ་འདི་ག་དེ་སྦེ་སེལ་ནི་ཨིན་ན་ལགས། ལགས། འདི་ཡང་གནམ་མེད་ས་མེད་ད་ང་བཅས་ར་མར་ལྷ་མོའི་ཞིང་ཁ་བཞུགས་མི་ལྷ་མོའི་ཞིང་ཁ་དྲུང་ཁག་ནང་བཞུགས་མི་འདི་ཚུ་ལུ་གནམ་མེད་ས་མེད་དཀའ་སྡུག་ཕོག་པའི་གི་གནད་དོན་ཅིག་ཨིན་ཟེར་ཞུ་ནི་ལགས། ཏེ་ག་དེམ་ཅིག་ང་གིས་ཤེས་ཟེར་ཞུ་ནི་ལགས། ད་ཨིནམ་ཨིནམ་མེནམ་མེནམ་ཐད་རི་བ་རི་སྦེ་ཞུ་དགོ་པས། ད་སྔོན་མ་ང་བཅས་གཞུང་དམངས་གཙོ་ཚོགས་པ་སྡོད་པའི་སྒང་ལུ་འདི་གི་དཀའ་ངལ་མ་སྡོད་ཟེར་ཞུ་ནི། ད་མར་མི་སེར་གྱིས་མཁྱེན་ཟེར་ཞུ་ནི་ལགས། ད་ཨ་ནི་དཀའ་ངལ་ད་ག་དེ་སྦེ་བྱུང་བྱུངམ་ཨིན་ན་ད་ང་ཞུ་ནི་མེད་ལགས། དེ་འབདཝ་ད་ལུ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་མར་ཚོང་ཕྱི་ཁར་འབག་འབགཔ་ད་ལུ་ལ་ལུ་གིས་ཡིབ་ཅིག་ར་མར་ད་ང་བཅས་ཀྱིས་ནཱ་ལས་འདི་བཏངམ་མས། མར་SSB་ནང་ལས་ཡིབ་ཅིག་ར་ཕར་ལས་ཕར་ཚལ་མ་ནང་ལས་ཕར་བཙོང་ས་གི་ང་བཅས་ཀྱིས་འདི་བཟུམ་གྱི་གནས་སྟངས་ཡང་ཤར་ཡི་ཟེར་ཞུ་ནི། ད་ང་གིས་འདི་ཨ་ནི་མནོ་བཏངམ་མས་ལགས། མཐུན་ལམ་གྱི་ཨ་ནི་འདི་མེན་ན་ཟེར་མནོ་བཏངམ་མས་ལགས། ད་ང་བཅས་ར་མཐུན་ལམ་འདི་ར་དམ་ཟབ་སྦེ་བཞག། ཏེ་ཁོང་ལུ་འབྲེལ་བ་ལེགས་ཤོམ་སྦེ་འཐབ་འབད་བ་ཅིན་ཁོང་གིས་འདི་གི་ང་བཅས་ཚོང་ལམ་འདི་ལེགས་ཤོམ་སྦེ་ད་མ་ལས་འབད་རུང་རུང་འབད་འོང་མེན་ན་ཟེར་གྱི་ད་ང་ར་གི་བསམ་ས་ཨིན་ཟེར་ཞུ་ནི། ལགས་སོ། ཡོད་ག་ལགས། གོ་སྐབས་ལེན་མི་མཐུན་འབྲེལ་ཚོགས་པའི་གི་ངོ་ཚབ། ལགས་སོ། ང་གིས་གོ་དོ་བཟུམ་འབད་བ་ཅིན་ང་བཅས་སྲིད་དོན་ཚོགས་པ་ལྔ་གིས་ཏེ་ཧ་ལམ་ང་བཅས་ཁས་བླངས་འདི་ཧེབ་ཅིག་ཧ་ལམ་ཅོག་ར་འཐདཔ་ཨིན་ཟེར་གོ་ཡི་ལགས། དེ་འབདཝ་ད་ལུ་དམངས་གཙོ་ཚོགས་པའི་ཁ་ཐུག་ལས་འབད་བ་ཅིན་ནཱ་བུ་གིས་ཁས་བླངས་གསརཔ་གཞན་དང་མ་འདྲཝ་ཅིག་ཡོད་པ་ཅིན་ཏེ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ། ད་འདི་མ་པ་ལྟ་མ་མཇུག་ནང་ཞུ་དགོ་པས་མནོ་ཡི་ལགས། ཁས་བླངས་ཟེར་ད་ཅོག་ར་མི་གཅིག་ལགས། ཁས་བླངས་ཟེར་ད་ཅོག་ར་མི་གཅིག་པས་ཟེར་ཞུ་ནི། ད་ང་བཅས་ཀྱི་ཁས་བླངས་ཟེར་ད་གཟིགསཔ་འདྲཝ་འབད་བ་ཅིན་རྒྱ་ཆེཝ་སྦེ་ཡོད་ལགས། གཏིང་ཟབ་སྦེ་ཡོད། ད་ལྟོ་རྒྱལ་ཁབ་ཀྱི་གནས་སྟངས་གུ་གཞི་བཞག་སྟེ་སྦེ་རྒྱལ་ཁབ་ཡར་ག་དེ་སྦེ་ལོང་ན་གི་ཁས་བླངས་ཟེར་ད་ཡོད་ཟེར་ཞུ་ནི། ད་ནཱ་གིས་ཐད་ཀར་སྦེ་དྲི་བ་ཞུཝ་འདྲཝ་འབད་བ་ཅིན་ད་ང་བཅས་ཀྱིས་ད་ཅི་ང་ཨ་ནི་ཞུ་ཡི་ལགས། ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་འདི་འབུམ་15་འདི་ད་ནཱ་བུ་གིས་ཁྲ་ལམ་ལམ་འོང་། སྔོན་མ་2013་ནང་ལུ་རྒྱལ་ཁབ་ལཱ་ཁག་རྐྱབ་སྡོདཔ་ད་ལུ་ཏེ་མི་སེར་ཚོགས་པ་ལུ་མི་སེར་དམངས་གཙོ་ཚོགས་པ་ལུ་ང་བཅས་ཀྱིས་སྐྱོན་བརྗོད་བཏང་འབད་ཡི་ལགས། འབད་མི་ཚུགས་ཟེར་ཐེར་འབུམ་ལྔ། ལགས་སོ་ལགས་སོ། ནཱ་ལས་དྲི་བ་ཅིག་འདུག་ལགས། ལགས་སོ། ད་མི་སེར་དམངས་གཙོ་ཚོགས་པ་གི་ཁས་བླངས་ནང་ཨ་ནི་མཱལ་ཊི་སྤེ་ཤ་ལའིཛ་ཧོསི་པི་ཊལ་ཟེར་ཚིག་འདི་འདུག་ལགས། ད་ཨ་ནི་མཱལ་ཊི་སྤེ་ཤ་ལའིཛ་ཧོསི་པི་ཊལ་ཟེར་མི་འདི་ང་བཅས་2008་ལས་འགོ་སྟེ་ར་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ལོ་15་གི་ནང་འཁོད་ནང་ད་ལྟོ་ཚུན་ཚོད་གྲུབ་མ་ཚུགས། ཏེ་ད་ག་དེམ་ཅིག་སྦེ་ང་བཅས་ར་མི་སེར་དམངས་གཙོ་ཚོགས་པ་གིས་ཨ་ནི་མལ་ཊི་སྤེ་ཤ་ལའིཛ་ཧོས་པི་ཊལ་འདི་བཙུགས་ནི་འབད་བ་ཅིན་འདི་གི་ལག་ལེན་འདི་ཡང་གཞུང་གིས་ལག་ལེན་འཐབ་ནི་ཨིན་ན་སྒེར་སྡེ་ལུ་རྩིས་སྤྲོད་ནི་ཨིན་ན་འདི་གི་སྐོར་ལས་ཨ་ཙི་ཅིག་གསུང་གནང་ཟེར། ལགས་སོ། ད་ཨ་ནི་འདི་ཡང་ན་ད་ཁག་ཆེ་བའི་གི་གཏམ་ཨིན་ལགས། ད་ཨ་ནི་འདི་ད་ནཱ་གི་དྲི་བ་བཀོད་ཐངས་འདི་ད་འབདཝ་ད་ལུ་མི་སེར་དམངས་གཙོ་ཚོགས་པ་གིས་ཧེ་མ་གི་ལོ་རྒྱུས་ཐོན་དོ་ལགས། ད་སྒེར་ལུ་སྤྲོད་ནི་ཟེར། འདི་བདེན་ར་མི་བདེན་ཟེར་ང་བཅས་ར་གི་སྲིད་འཛིན་གྱིས་ལོག་ཅི་ལོག་ཅི་མི་མང་ལུ་རྒྱལ་ཡོངས་ཀྱི་རྒྱང་མཐོང་ནང་ལུ་ར་ཞུ་ཡི་ཟེར་ཞུ་ནི་གསུང་ཡི་ཟེར་ཞུ་ཡི་ཟེར་ཞུ་ནི་ལགས། ཏེ་ད་ནཱ་འབད་རུང་ད་འདི་ང་བཅས་ནཱ་བཅའ་ཁྲིམས་ཆེན་མོ་ལས་ར་འགལ་ཏེ་འགྱོ་འོང་། ཏེ་འདི་གཞུང་གིས་ར་བྱིན་འོང་ཟེར་ཞུ་ནི་ལགས། ལགས་སོ། དུས་ཚོད་དེམ་ཅིག་སྦེ་ཚང་སོང་། བཀའ་དྲིན་ཆེ་ལགས། ད་ནཱ་ལས་ཕར་ང་ར་དང་གཅིག་ཁར་ཨིན་ལགས། སྐར་མ་གཉིས་ཀྱི་གོ་སྐབས་འདི་ང་ར་དང་གཅིག་ཁར་ཨིན། མི་སེར་དམངས་གཙོ་ཚོགས་པའི་གི་ཁས་བླངས་ཅིག་ང་བཅས་ར་གི་རྒྱལ་ཁབ་ནང་ལྟ་བཤལ་ད་རིས་བ་ལྷག་སྟེ་གི་སྦེ་ལོག་ལྟབ་གསུམ་ལྟབ་བཞི་ལྟབ་རྐྱབ་སྟེ་གི་སྦེ་འབག་ནི་ཟེར་འདུག་ལགས། 2019ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཡུན་བརྟན་གོང་འཕེལ་གྱི་འཐུས་འདི་65སྦེ་སྡོད་ནུག། འདི་སྒང་ལྟ་བཤལ་འབུམ་གསུམ་ལྷགཔ་ཅིག་འོང་ནུག་ལགས། ད་རེས་ལྟ་བཤལ་གྱི་བསྡུ་ལེན་གྱི་བཅའ་ཁྲིམས་འདི་འཕྲི་སྣོན་འབད་དེ་གི་སྦེ་200གུ་བཀལ། 200གུ་འགྱོ་མ་བཏུབ་ལས་བརྟེན་ཏེ་གི་སྦེ་ད་རེས་100གུ་ཟེར་ཏེ་གི་སྦེ་ཡོད། ལྟ་བཤལ་ནང་ན་འོང་ནི་གི་དོན་ལུ་མི་སེར་དམངས་གཙོ་ཚོགས་པའི་ཁས་བླངས་ཅིག་ཡུན་བརྟན་གོང་འཕེལ་གྱི་འཐུས་བསྐྱར་ཞིབ་འབད་ནི་ཟེར་འདུག་པ་ལགས། ད་རུང་འདི་ལས་ཡང་མར་ད་ཕབ་ནི་ཨིན་ན་ཟེར་ལགས། ད་ལྟ་བཤལ་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་ལྟ་བཤལ་གྱི་དམིགས་ཡུལ་ཨ་ནི་བཟུམ་སྦེ་རྒྱ་ཆེཝ་སྦེ་བཀལ་མི་འདི་ཡང་གནད་དོན་སྦོམ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཡུན་བརྟན་གྱི་འཐུས་འདི་ཡུན་བརྟན་གོང་འཕེལ་གྱི་འཐུས་འདི་ད་ལྟོ་མར་ཕབ་ན་ཡར་བཀལ་ན་ད་ལྟོ་ང་བཅས་ཐག་མ་བཅད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་འོས་འབབ་དང་བསྟུན་ཏེ་ད་འབུམ་གསུམ་ནང་ན་འཁྱིད་དགོ་པ་ཅིན་ད་ང་བཅས་ཀྱིས་ཐབས་ཤེས་ག་བཟུམ་ཅིག་འབདཝ་དྲག་པ་ག་ག་དེམ་ཅིག་ཁར་བཀལཝ་དྲག་པ་ག་ཨ་ནི་འདི་ང་བཅས་བསྟུན་གྲོས་མ་འབད། ད་ག་དེམ་ཅིག་སྦེ་ནཱ་བུ་གིས་ང་བཅས་ལུ་རྒྱབ་སྐྱོར་གནང་འབད་བ་ཅིན་རོགས་མཁས་མཆོག་འདི་ཚུ་གཅིག་ཁར་ང་བཅས་སྡོད་སྦེ་ཏེ་བསྟུན་གྲོས་འབད་སྦེ་ཨ་ནི་བཟོ་ནི་ཨིན་ཟེར་ཞུ་ནི་ལགས། ད་རེས་ལྟ་བཤལ་ལས་སྡེ་ཚུ་གིས་ལྟ་བཤལ་ལས་བརྟེན་ཏེ་གི་སྦེ་ཚོང་ལམ་ལེགས་ཤོམ་འགྱོ་མ་བཏུབ་མི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ལྟ་བཤལ་གྱི་སྲིད་བྱུས་འདི་བརྟན་ཏོག་ཏོ་མིན་འདུག་ཟེར་རོགས། ལྟ་བཤལ་འོང་དགོ་མནོ་མི་ཚུ་གིས་ཁྲེ་ཁྲེ་ཡར་ཁྲེ་ཁྲེ་མར་ཟེར། ད་རུང་ཡང་མི་སེར་དམངས་གཙོ་ཚོགས་པའི་གི་ཚར་གཅིག་བསྐྱར་ཞིབ་འབད་བ་ཅིན་ད་རུང་འདི་གུ་ཧེང་སྐལ་སྐྱོན་བརྗོད་འབད་མི་རེ་མི་ཐོན་ནི་མས་ག་ཟེར་ལགས། ལགས་གསུང་བདེན་ལགས། ད་ཚོང་འདི་ལྟ་བཤལ་རྐྱངམ་ཅིག་མེན་པར་ལགས། ཚོང་ག་ཅི་ར་རྐྱབ་སྟེ་ར་འབད་རུང་པོ་ལི་ཊི་ཀལ་སི་ཊེ་བི་ལི་ཊི་ཟེར་ཞུ་ཡི་ཟེར་ཞུ་ནི་ལགས། ད་ག་ཏེ་ར་འབད་རུང་གཞུང་འདི་སྒྲིང་སྒྲི་སྦེ་ཡོད། འཆར་གཞི་འདི་སྲིད་བྱུས་འདི་སྒྲིང་སྒྲི་སྦེ་ཡོད། ལམ་ལུགས་འདི་སྒྲིང་སྒྲི་སྦེ་བརྟན་ཏོག་ཏོ་ཡོད་པ་ཅིན་རོགས་ཚོང་ཕྱི་གི་མ་རྩ་བཙུགས་ནི་འབད་རུང་ལྟ་བཤལ་འབད་རུང་འདི་ནང་ཐོན་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འབྲུག་རྒྱལ་ཁབ་ཀྱི་ཚོང་པ་རོགས་ལྟ་བཤལ་གྱི་ཚོང་རྐྱབ་མི་འདི་ཚུ་འདི་ག་ཅི་མགུ་མ་འཐོམ་པ་ལགས། རོགས་ཕྱི་ཁར་བཞུགས་མི་ཨེ་ཇེནཊ་ཁོང་ར་འདི་ཚུ་ཡང་མགུ་འཐོམ་སྡོད་ནུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ནཱ་གིས་དུས་ཚོད་ནང་གསུང་གནང་ཡི། ད་གོ་རིམ་ལྔ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ཨིན། འབྲུག་མཐུན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་བཞི་གི་འགོ་བཙུགས་ནི་གི་གོ་སྐབས་ལགས། ལགས་སོ། ཏེ་ད་རིས་ནཱ་ལུ་བྱོན་གནང་མི་གྲྭ་ཟུར་རྫོང་བདག་དབུ་ཁྲིད་སྦེ་ཏེ་ལྷན་ཁག་སོ་སོ་ནང་ལས་བྱོན་གནང་མི་ཏེ་ན་གཞོན་བུ་ཚ་སྦོམ་དེ་ལས་ཏེ་བཟང་ཐོག་བྱོན་གནང་མི་ག་ར་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཅིག་སྦེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ང་བཅས་འབྲུག་མཐུན་འབྲེལ་ཚོགས་པའི་ཁ་ཐུག་ལས་ད་དཔེ་བཟོ་གི་གནས་སྟངས་ཡར་དྲག་གཏང་ནི་གི་དོན་ལུ་ཏེ་ང་བཅས་རའི་ཁ་ཐུག་ལས་སན་ན་མིག་ཟེར་ལགས། མ་འདྲཝ་ཅིག་དགོ་མས་ལགས། དགོ་ནི་འདི་དེ་འབདཝ་ད་ལུ་འདི་ནང་ལུ་ག་ར་དཔེ་བཟོ་གི་ཨ་ནི་དཔེ་བཟོ་ཡར་དྲག་གཏང་ནི་གི་ཁྲིད་ཆ་འདི་ཚུ་ཨིན་ཟེར་ཞུ་ནི་ལགས། དེ་ག་དེ་སྦེ་ཨིན་ཟེར་ཞུ་དོ་ཅིག་འབད་བ་ཅིན་ལགས། ད་སན་ཟེར་མི་མ་མཁྱེནམ་ག་ར་མེན་ལགས། ཟེར་ཁྲིད་དེ་ནི་ཨིན་ལགས། ན་མིག་ཟེར་ལགས། དཔེ་བཟོ་ཨི་ཀོ་ནོ་མི་ལགས། ད་གནས་ཚད་དཔེ་བཟོ་གི་གཞི་རྩ་ཟེར་ལགས། ཏེ་འདི་གནས་ཚད་དཔེ་བཟོ་གི་གཞི་རྩ་འདི་ག་ཅི་ལུ་གཞི་བཞག་སྟེ་གི་སྦེ་ང་བཅས་ཀྱིས་འབད་དོ་ཟེར་ཞུ་བ་ཅིན་ལགས། ད་འདི་གུ་འབྱུང་བ་བཞི་ཟེར་ལགས། འབྱུང་བ་བཞི་ལུ་ད་ས་ཆུ་མེ་རླུང་ལགས། དེ་ནང་གུ་ནང་ལས་ང་བཅས་ཀྱི་དཔེ་བཟོ་གི་གནས་སྟངས་འདི་ཡར་དྲག་གཏང་དགོ་པ་ཅིན་ཨམ་ཅིག་བཞི་ནང་ལས་ང་བཅས་ཀྱིས་བཏོན་ཚུགས་པས་ཟེར་ཞུ་ནི་ལགས། ད་འདི་མ་ཚད་ས་ཆུ་མེ་རླུང་འདི་ང་བཅས་ཀྱིས་མི་འབད་བ་ཅིན་ལགཔ་དང་རྐངམ་བཟུམ་ཅིག་སྦེ་མི་བཏུབ་པས་ཟེར། དབང་པོ་ལྔ་མི་ཚང་མས་ཟེར་ལགས། ཏེ་ང་བཅས་ཀྱིས་དོ་རུང་བསྟུན་གྲོས་འབད་ཞིནམ་ལས་དཔེ་བཟོ་གི་དབང་པོ་ལྔ་ཟེར་ལགས། ཏེ་དོ་རུང་ང་བཅས་ཀྱིས་ཞུ་བཅུག་འབད་ཡི་ལགས། དེ་ཡང་ག་དེ་སྦེ་ཨིན་ཟེར་སླབ་པ་ཅིན་ཟུང་འཇུག་ལེགས་བདེ་ཟེར་ལགས། ཟུང་འཇུག་ལེགས་བདེ། ལམ་སེལ། མི་སྡེ་རང་སོའི་མཐའ་འཁོར་དེ་བཟུམ་སྦེ་དོ་རུང་ང་བཅས་ཀྱི་Finance and Technology དེ་བཟུམ་སྦེ་ནི་འདི་ནི་གཅིག་བསྡུ་ཞིན་ན་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ང་བཅས་ཀྱིས་སྒྲུབ་ཚུགས་ནི་མས་ཟེར་ཞུ་ནི་ལགས། ད་འབྱུང་བ་བཞི་ནང་ལས་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་80་དེ་ཅིག་གིས་ང་བཅས་ཀྱིས་ཅིག་ཕབ་ཚུགས་པས་ལགས། ད་དབང་པོ་ལྔ་ལས་འདི་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་20་འདི་འབདཝ་ད་ལུ་ང་བཅས་ཀྱིས་ད་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་སྒྲུབ་ཚུགས་པས་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་ནང་ཧེབ་ཅིག་ཧ་ལམ་215་དེ་ཅིག་ཡོད་པའི་སྒང་ལས་གཅིག་འདི་ཧེ་མ་ལས་ར་ང་བཅས་ཀྱིས་སྒྲུབ་ཚར་ཡི་ཟེར་ཞུ་ནི་ལགས། མཐུན་འབྲེལ་ཨེཔ་ཟེར་མི་འདི་ང་བཅས་ཀྱིས་སྒྲུབ་ཚར་ཡི་ལགས། ད་ཚོགས་པ་སོ་སོ་གིས་འབད་བ་ཅིན་མ་པ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཙམ་ཅིག་སྒྲུབ་ནི་གི་ལོ་རྒྱུས་ཅིག་མས། ང་བཅས་ཀྱིས་འབད་བ་ཅིན་ད་ལྟོ་ལས་ར་ད་ཁས་བླངས་གཅིག་འདི་ང་བཅས་ཀྱིས་སྒྲུབ་ཚར་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་ཁས་བླངས་214་སྦེ་བཞག་ཡི་ལགས། ད་གཅིག་འདི་སྒྲུབ་ཚར་ཡི་ལགས། ད་14་དེ་ལས་ང་བཅས་ཀྱིས་ཏེ་ཐད་ཀར་དུ་ནཱ་ལུ་ཞུ་དོ་ཅིག་འབད་བ་ཅིན་ད་མདང་དགོང་འདི་ར་ང་བཅས་ཀྱི་ལས་འགན་གདན་ས་འདི་ང་བཅས་ཞབས་ཏོག་གདན་ས་ལུ་བཟོ་ནི་གི་ང་བཅས་ཀྱིས་ཁས་བླངས་ཡི་ཟེར་ཞུ་ནི་ལགས། ད་ཨ་ནི་སྦོམ་འདི་ནང་ལུ་ང་བཅས་ཀྱིས་གལ་སྲིད་ག་དེམ་ཅིག་སྦེ་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་འཐུས་མི་འདི་ཚུ་རང་རང་སོ་སོ་གི་འདེམས་ཁོངས་ནང་ལུ་ཧིང་སངས་སྡོད་ནི་གི་ང་བཅས་ཀྱིས་ཁས་བླངས་ཡི་ཟེར་ཞུ་ནི་ལགས། ད་གསུམ་པམ་འདི་ནང་ལུ་One Gewog One Lakh Term ཟེར་ལགས། དེ་ཡང་ང་བཅས་ཀྱིས་ད་བཟོ་ནི་གི་ང་བཅས་ཀྱིས་ཁས་བླངས་ཡི་ཟེར་ཞུ་ནི་ལགས། ད་ཐད་ཀར་དུ་དོ་རུང་ང་བཅས་དང་ཞག་གོམ་བགྲོད་ལྟ་སྐོར་འགྱོ་བའི་སྒང་ལས་མི་སེར་གྱི་དཀའ་ངལ་ང་བཅས་ཀྱིས་གནམ་མེད་ས་མེད་མཇལ་ཡི་ཟེར་ཞུ་ནི་ལགས། ཁྱིམ་མེད་མི་དཀའ་ངལ་ལགས། ཏེ་འབྲུག་མཐུན་འབྲེལ་ཚོགས་པའི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་སྡོད་ཁྱིམ་ཡང་ང་བཅས་ཀྱིས་5000་དེ་ཅིག་རྐྱབ་བྱིན་ནི་གི་ང་བཅས་ཀྱིས་ཁས་བླངས་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ཀྱིས་དོ་རུང་ཆུ་འཐུང་གི་དཀའ་ངལ་འདི་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་སྦེ་ང་བཅས་ཀྱིས་དཀའ་ངལ་སེལ་ཐབས་འབད་ནི་གི་ང་བཅས་ཀྱིས་ད་ཁས་བླངས་ཡི་ཟེར་ཞུ་ནི་ལགས། ལགས་སོ། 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 ད་གོ་རིམ་རིམ་པ་འདི་ཨིན་པ་ཅིན་ནང་འཁོད་ཀྱི་དྲི་བ་དྲིས་ལན་ཞུ་ནི་གི་གོ་སྐབས་འདི་དང་པ་ར་ཡོད་ག་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱི་དྲི་བ། ལགས། ད་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ལགས། ཁས་བླངས་ནང་ག་ཅི་འདུག་ཟེར་བ་ཅིན་གཅིག་འདི་ང་བཅས་ར་སྨན་ཁང་ཅིག་ང་བཅས་ར་ཕར་ཕྱི་རྒྱལ་ལུ་ལགས། ཏེ་ཉོ་ཞིན་ན་ཞབས་ཏོག་ཕུལ་ནི་གི་དེ་བཟུམ་གྱི་ཏེ་ལས་རིམ་ཅིག་འདུག་ཟེར་ལགས། ཏེ་ང་ར་གི་དོགས་པ་འདི་ལགས། དེ་བཟུམ་མའི་གི་མ་དངུལ་རྒྱལ་ཁབ་ནང་ར་སྟབས་མ་བདེ་ཡོདཔ་ད་ལུ་དེ་བཟུམ་གྱི་མ་དངུལ་ག་ལས་འབག་ནི་སྨོ་ཟེར་ལགས། དང་པ་ར་དེ་ག་དེ་སྦེ་སྒྲུབ་ཚུགས་ནི་སྨོ་ཟེར། སྒྲུབ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་སྒྲུབ་ནི་མེན་མས། ག་ཅི་སྦེ་ཕྱི་རྒྱལ་ཁབ་འགྱོ་དགོཔ་སྨོ་ཟེར། ག་ཅི་ལོ་ང་བཅས་ར་འབྲུག་རྒྱལ་ཁབ་ནང་ལུ་ར་དེ་བཟུམ་མཐུན་རྐྱེན་བཙུགས་འདྲཝ་ཅིག་ད་ལྟོ་ང་བཅས་མི་ག་ར་ཕྱི་རྒྱལ་ཁབ་འགྱོཝ་མེན་མས་ལགས། ཏེ་དེ་གིས་ཧིང་སྐལ་ཅིག་ཏེ་ང་བཅས་ར་མི་སེམས་ཤུགས་བསྐྱེད་དེ་ཕྱི་རྒྱལ་ཁབ་མི་འགྱོ་ག་ཟེར་མི་གི་དོགས་པ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་མེདཔ་ཐལ་སོ་ནུག་ལགས། དེའི་ཐོག་ཁ་ལས་ང་བཅས་དོ་རུང་ནཱ་གི་མཁས་མཆོག་ན་གཞོན་འདི་ཚུ་ག་ར་སྟོང་ཕྲག་སྟོང་ཕྲག་སྦེ་ཕྱི་ཁར་བྱོན་དོ་ལགས། ད་ང་བཅས་ཀྱིས་ཁོང་ལུ་ཕྱི་ཁར་འགྱོ་ནི་གི་ང་བཅས་ཀྱིས་བཀག་ཆ་འབད་བཀག་མི་ཚུགས་ལགས། དེ་འབདཝ་ད་ལུ་ང་བཅས་ཀྱིས་ཁོང་མ་པ་ལས་ར་ཕྱི་ཁར་འགྱོཝ་མས། ཏེ་ང་བཅས་ཀྱིས་འབད་བ་ཅིན་ཕྱི་ཁ་ལུ་ཁོང་གི་དཀའ་ངལ་འདི་གནམ་མེད་ས་མེད་ང་བཅས་ཀྱིས་ཧ་གོ་ནི་དེ་གིས་ལགས། ཏེ་མ་པ་ལས་ར་ཁོང་ཕར་སྡོད་དགོ་པས་བཟའ་དགོ་པས་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱིས་མར་ཨོསི་ཊེ་ལི་ཡ་ལུ་སྨན་ཁང་ཅིག་ང་བཅས་ཀྱིས་རྐྱབ་བྱིན་ནི་གི་ང་བཅས་ཀྱི་ཁས་བླངས་ནང་ཡོད་མི་འདི་ད་ཁོང་གིས་མ་པ་ལས་ར་ཕར་ཁང་གླ་སྤྲོད་དགོ་པས་ལགས། ཏེ་ཕར་མ་པ་ལས་ར་སྨན་ཁང་ནང་སྨན་ཁང་གི་ཕར་མ་གི་གནམ་མེད་ས་མེད་ཏེ་ཟད་འགྲོ་འདི་གནམ་མེད་ས་མེད་སྦོམ་ཡོད་པའི་སྒང་ལས་ཏེ་མ་པ་ལས་ར་ཁོང་གིས་མར་སྤྲོད་ར་སྤྲོད་དགོ་པས་ཟེར། ད་ཁོང་གི་འོང་འབབ་འདི་ང་བཅས་ནང་འཁོད་ནང་འབྲུག་པའི་ནང་འཁོད་ནང་འབག་དགོ་ནི་དོན་ལས། ལགས་སོ། དེམ་ཅིག་སྦེ་བཞག་སྟེ་བཀའ་དྲིན་བསྐྱང་ལགས། གོ་སྐབས་སོ། ད་ཨ་ནི་སྦེ་ད་ཁས་བླངས་ཡོད་ཟེར་ཞུ་ནི་ལགས། ལགས་སོ། མི་སེར་དམངས་ཚོགས་པའི་གི་ངོ་ཚབ་ལུ་དང་པ། དང་པ། ལགས་སོ་ལགས། ད་ནཱ་གི་ཁས་བླངས་སྦེ་ར་ད་ནཱ་ལུ་ཕུལ་གནང་དེས་ལགས། ད་པར་ལི་མེན་ཊ་རི་ཀོ་མི་ཊི་ད་ག་དེམ་ཅིག་སྦེ་བཙག་འཐུ་མ་གྲུབ་མི་འདི་ཚུ་ད་ནཱ་ས་གནས་ནང་ལུ་བཞུགས་སྦེ་ཕྱག་ལཱ་གནང་ནི་ཟེར་ཞབས་ཏོག་ཕུལ་ནི་ཟེར། ད་ང་ར་གི་བསམ་ས་ཅིག་ཨིན་ལགས། ད་འདེམས་ངོ་ག་ཏེ་བཞུགས་ནི་སྨོ་ཟེར་མི་འདི་གནམ་མེད་ས་མེད་ཡོངས་གྲགས་ཡར་སོ་ཡི། ད་ག་ར་གིས་མཁྱེན་ལགས། ད་ང་ར་གི་བསམ་ས་འདི་ད་ནཱ་བུ་གིས་ཨ་ནི་བཟུམ་ཅིག་ནཱ་འབད་འབད་བ་ཅིན་རུང་ནཱ་ས་གནས་གཞུང་ནང་བཞུགས་མི་འགོ་ཁྲིདཔ་ནཱ་དྲག་ཤོས་རྫོང་དང་རྫོང་ཁག་གི་ གི་འགན་ཁུར་དང་འགན་འཁྲི་ལུ་ཧམ་འཛུལ་བཟུམ་ཅིག་སྦེ་ད་ཏེ་ཨ་ནི་ག་དེ་སྦེ་ནཱ་བུ་གིས་བརྟག་དཔྱད་ག་དེ་སྦེ་མཛད་ཡི་ལགས། ལགས་ལགས། མ་པ་ང་བཅས་ཀྱིས་ད་བཙག་འཐུ་གྲུབ་ད་ལུ་ང་བཅས་ག་ར་གིས་བཙག་འཐུ་གྲུབ་ཡང་མི་འགྱོ་ཟེར་ཞུ་ནི་ལགས། ཏེ་དག་པ་ཅིག་དཔེ་སྦེ་ཞུ་བ་ཅིན་ཏེ་ང་བཅས་འཐུས་མི་15་དེ་ཅིག་ཏེ་བཙག་འཐུ་མ་གྲུབ་པའི་ལུས་འོང་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཁོང་འདི་ཚུ་ལུ་ཡང་མེད་སྦེ་མ་བཞག་པར་ལགས། ཁོང་ལུ་ང་བཅས་ཀྱིས་པར་ལི་མེན་ཊ་རི་ཀོ་ཨོར་ཌི་ནེ་ཤཱན་ཟེར་ལགས། ཁོང་ལུ་ཊིམ་ཅིག་བཞག་སྟེ་གི་སྦེ་ཏེ་ཁོང་མར་གཡུས་ཁ་ལུ་གཡུས་སྒོ་གཡུས་སྒོ་འགྱོ་སྟེ་གི་སྦེ་ཁོང་གི་དཀའ་ངལ་ཧེ་མ་ཏེ་གཡུས་སྒོ་ལྟ་སྐོར་ནང་འོངམ་ད་ལུ་ཏེ་ཁས་བླངས་ག་ཅི་ར་ལེན་ཡི་ལགས། ཏེ་འདི་ཚུ་ཁོང་གིས་སྒྲུབ་ཅི་ག་ཟེར་ཁོང་ལུ་ཕར་ཞིབ་དཔྱད་འབད་ནི་གི་དོན་ལུ་ཏེ་མི་སེར་གྱི་དཀའ་ངལ་སེལ་ཐབས་འབད་ནི་གི་དོན་ལུ་ང་བཅས་ཀྱིས་ཨ་ནི་ཀོ་མི་ཊི་ཅིག་བཞག་ཡི་ཟེར་ཞུ་ནི་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ་ལགས། ནཱ་བུ་གི་སཱན་ཨི་ཀོ་ནོ་མིཀསི་ནང་ང་བཅས་རའི་འབྲུག་རྒྱལ་ཁབ་ནང་འདི་ད་ལྟོ་འདི་དཔལ་འབྱོར་གནས་སྟངས་སྦོམ་སྦོམ་སུ་ར་ཡོད་ལགས། ཨ་ནི་འབད་ནི་འདི་གིས་ཨ་ནི་དཔལ་འབྱོར་གནས་སྟངས་ཀྱི་དཀའ་ངལ་ག་དེ་སྦེ་སེལ་ནི་ན་ཨ་ནི་ཨ་ཙི་ཅིག་གནང་ལགས། དྲི་བ་ཨ་ཙི་ཅིག་ལོག་སྟེ་ཞུ་གནང་བ་ཅིན་ལགས། དཔལ་འབྱོར་གནས་སྟངས་ཀྱི་དཀའ་ངལ་ག་དེ་སྦེ་སེལ་ནི་ན་ཨ་ནི། ད་དཔལ་འབྱོར་གྱི་གནས་སྟངས་དཀའ་ངལ་སེལ་དགོཔ་འདི་ཐབས་ཤེས་གནས་སྐབས་བརྒྱ་ལས་བརྒྱ་ལྷགཔ་ཡོད་ཟེར་ཞུ་ནི་ལགས། ཏེ་དང་པམ་འདི་ནང་ལུ་ང་བཅས་ཀྱི་གློག་མེ་ལས་འགུལ་ལགས། འདི་ནང་ལས་གཅིག། དོ་རུང་གཉིས་པམ་ཟེརཝ་ད་ལུ་རྟགས་གསལ་ལགས། དོ་རུང་གསུམ་པམ་ཟེརཝ་ད་ལུ་སོ་ནམ། ཨ་ནི་ཚུ་གསུམ་ནང་ལས་ང་བཅས་ཀྱིས་འོས་འབབ་སྦོམ་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ། ནཱ་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱི་དྲི་བ། ད་ད་ཅི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་ནང་མཐུན་སྒྲིལ་ཨེཔ་ཟེར་ཐོན་ཏེ་ལགས། ད་ཨ་ནི་མཐུན་སྒྲིལ་ཨེཔ་འདི་ག་བཟུམ་ཨིན་ན་ག་ཅི་བཟུམ་ཨིན་ན་དེ་གི་སྐོར་ལས་ད་ཨ་ནི་མཐུན་སྒྲིལ་ཨེཔ་གིས་སྦེ་ང་བཅས་རྒྱལ་ཁབ་དང་མི་སེར་ལུ་ག་དེ་སྦེ་ཕན་ཐོགསཔ་ཨིན་ན་དེ་གི་སྐོར་ལས་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། ལགས་ལགས། ད་གཞན་དང་མ་འདྲཝ་ང་བཅས་ཀྱི་ཁས་བླངས་འདི་མཐུན་སྒྲིལ་ཨེཔ་ཨིན་ཟེར་ཞུ་ནི་ལགས། འདི་ང་བཅས་ཀྱི་མི་སེར་ལུ་ག་དེ་སྦེ་ཕན་པ་ཡོད་ཞུ་བ་ཅིན་ལགས། ད་མཐུན་སྒྲིལ་ཨེཔ་ཟེར་ང་བཅས་ཀྱིས་མ་པ་མ་དངུལ་ཡང་འབོར་ར་ཚོད་ཏོག་ཏོ་སྦེ་བྱིན་ཏེ་གི་སྦེ་ང་བཅས་ཀྱིས་ཨ་ནི་ཨེཔ་བཟོ་ཡི་ཟེར་ཞུ་ནི་ལགས། ཏེ་དེ་གིས་མི་སེར་ལུ་ཕན་པ་ག་དེ་སྦེ་ཟེར་ཞུ་བ་ཅིན་ལགས། ད་ང་བཅས་ཀྱི་མཐུན་སྒྲིལ་ཨེཔ་ཟེར་ཕར་ང་བཅས་བཞག་དགོ་མི་འདི་ད་མི་སེར་ལུ་ཁོང་གིས་རེ་ཇིས་ཊར་འབད་དགོ་ལགས། རེ་ཇིས་ཊར་འབད་ཞིནམ་ལས་ཁོང་གིས་ང་བཅས་ལུ་ཏེ་མདང་ཞག་གོམ་སྟེ་ལྟ་སྐོར་ལུ་འགྱོཝ་ད་ལུ་མི་སེར་གྱི་བཀའ་སློབ་ཅིག་འདུག་ལགས། ཁོང་གིས་ང་བཅས་ལུ་ལོག་ཅི་ལོག་ཅི་གསུངས་ཏེ་ལགས། ཏེ་ཚར་གཅིག་བཙག་འཐུ་གྲུབ་ཞིནམ་ལས་ཏེ་ཡར་འཐུས་མི་གི་བརྒྱུད་འཕྲིན་ཅིག་ཡང་ཐོབ་མི་བཏུབ་པས་ཟེར་ལགས། ཨ་ནི་དཀའ་ངལ་སེལ་ཐབས་ཀྱི་དོན་ལས་ང་བཅས་ཀྱིས་མཐུན་སྒྲིལ་ཨེཔ་འདི་བཟོ་ཡི་ལགས། ལགས་སོ། ད་གོ་སྐབས་འདི་ཨིན་པ་ཅིན་ང་ར་དང་གཅིག་ཁར་ཨིན་ལགས། སྐར་མ་2་ཀྱི་གོ་སྐབས། ད་རེས་ང་བཅས་ར་གི་རྒྱལ་ཁབ་ནང་ཚོང་ལམ་ལེགས་ཤོམ་མ་འགྱོ་མི་ཅིག་ང་བཅས་འབྲུག་མི་མངམ་ར་ཕྱི་རྒྱལ་ཁབ་ལས་མར་འཛུལ་ལས་བརྟེན་ཏེ་གིས་སྦེ་ཨིན་པས། ཚོང་རྐྱབ་མི་ཚུ་གིས་བསམ་འཆར་དེ་སྦེ་བཤདཔ་ཨིན་པས་ཟེར། དེ་ལུ་མཐུན་སྒྲིལ་གྱི་ཁ་ཐུག་ལས་ཚ་གྱང་ཅིག་བཞེས་དོ་ག་ལགས། ལགས་ལགས། མ་པ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་ལས་ཏེ་སྒེར་སྡེ་གཡོག་སྡེ་ཚུ་ལུ་ང་བཅས་ཀྱིས་མ་པ་མ་དངུལ་གྱི་ཐད་ཁར་ལས་འབད་རུང་ཁོང་གི་ཚོང་ལཱ་ཡར་དྲག་གཏང་ནི་གི་ཐད་ཁར་ལས་འབད་རུང་ར་ང་བཅས་ཀྱིས་རོགས་རམ་རིལ་བུམ་སྦེ་བྱིན་ནི་གི་ང་བཅས་ཀྱིས་ཚ་གྱང་ག་ར་སྒྲིག་སྟེ་སི་རི་རི་སྦེ་ང་བཅས་ཁས་བླངས་ནང་ཡོད་ཟེར་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་ཅིག་ད་ཅི་ལོ་རྒྱུས་ཐོན་ཏེ་ཕྱི་རྒྱལ་སྨན་ཁང་ཉོ་ནི་འདི་ཨིན་པས་པ་ལགས། ཕྱི་རྒྱལ་སྨན་ཁང་ཉོ་སྟེ་གིས་སྦེ་འབྲུག་པའི་མི་ད་རུང་ཧེང་སྐལ་ནཱ་ལས་འགྱོ་སྦེ་མི་ནང་ལུ་སེམས་ཤུགས་ཐོབ་སྟེ་གིས་སྦེ་ནཱ་ལས་ཐོན་ཡར་སོང་པ་ཅིན་ད་རུང་ཚོང་ལམ་འདི་ཧེང་སྐལ་ར་སྐྱོ་སི་སི་ཐོན་ནི་གི་ཉེན་ཁ་ཅིག་མི་གཟིགས་པས་ག་ལགས། ང་བཅས་འབྲུག་མཐུན་སྒྲིལ་གྱི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ད་རུང་སྲིད་བྱུས་གསརཔ་ཅིག་བརྩམས་ཏེ་ཡོད་ལགས། དེ་ཡང་ག་ཅི་ཨིན་ཟེར་བ་ཅིན་རེཌ་ཀར་པེཊ་ཟེར་ལགས། ད་ཁོང་མར་འགྱོ་ཞིནམ་ལས་ལོ་5་10་སྡོད་རུང་ར་ང་བཅས་ཀྱིས་འདི་ཁོང་ལོག་འོང་ནི་གི་འོས་འབབ་ང་བཅས་ཀྱིས་ག་ཅི་བཟོ་ཡི་ཟེར་སླབ་ཅིན་རེཌ་ཀར་པེཊ་ལགས། རེཌ་ཀར་པེཊ་ཟེར་མི་འདི་ང་བཅས་ཀྱིས་ལའི་སེནསི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱིས་རེ་ཌི་སྦེ་བཟོ་བཞག་སྟེ་གིས་སྦེ་ཕར་ཨེར་པོརཊ་ནང་ལུ་འགྱོ་ཞིནམ་ལས་ ཁོ་ལུ་ང་བཅས་ལུ་ཝེལ་ཀམ་ཀཱཌ་ཟེར་རེཌ་ཀཱཌ་སཱན་ཤའིན་རེཌ་ཀཱཌ་ཟེར་ང་བཅས་ཀྱིས་བྱིན་ནི་ཨ་ནི་ཁས་བླངས་ཡོད་ལགས། ལགས་སོ། མཐུན་འབྲེལ་གྱི་ཕྱི་རྒྱལ་ཁབ་ལུ་ཐུགས་བཞེད་གནང་སྟེ་གི་སྦེ་ཁས་བླངས་བཟོ་མི་གི་སྨན་ཁབ་བཟུམ་ཅིག་ང་བཅས་ར་གི་རྒྱལ་ཁབ་ནང་དགོཔ་སྦེ་མ་གཟིགས་ག་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་ད་རེས་ནངས་པ་གི་གནས་སྟངས་འདི་དཔལ་འབྱོར་གྱི་གནས་སྟངས་གནམ་མེད་ས་མེད་ཏེ་མར་ད་འགྱོ་དོ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་མ་པ་འབྲུག་པའི་ནང་འཁོད་ནང་འབད་བ་ཅིན་མི་རློབས་སྦེ་གནམ་མེད་ས་མེད་མེད་པ་ལས་བརྟེན་དོ་རུང་འདི་ཐོག་ཁ་ལས་ཏེ་ན་གཞོན་འདི་ཚུ་ག་ར་ཕྱི་ཁ་ལས་ཕར་འགྱོ་འབདཝ་ད་ལུ་ཏེ་ང་བཅས་ཀྱིས་ད་ཁོང་ང་བཅས་བཀག་ཡང་མི་ཚུགས། དེ་འབདཝ་ད་ལུ་ཁོང་ནང་ལས་ང་བཅས་ཀྱིས་འོང་འབབ་ག་དེ་སྦེ་བཟོ་ནི་ཨིན་ན་འདི་ང་བཅས་ཀྱི་འཆར་གཞི་ནང་ང་བཅས་ཀྱི་སྒྲིག་གཞི་ནང་དེ་སྦེ་ཨ་ནི་ལགས་སོ་ལགས་སོ། བཟོ་སྟེ་ཡོད་ཟེར་ཞུ་ནི། ལགས་སོ། དུས་ཚོད་ཨ་ནེམ་ཅིག་སྦེ་ཚང་སོང་ལགས། ད་གོ་རིམ་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་ངོ་སྤྲོད་གསལ་བཤད་གནང་། དེ་གུ་ནང་འཁོད་ཀྱི་གྲོས་བསྡུར་འབད། དེ་ལས་ང་ར་ལས་དྲི་བ་ཞུ་སྟེ་གི་སྦེ་རིམ་པ་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། གོ་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་དོན་ཚན་གདམ་ཁ་རྐྱབ་སྟེ་གི་སྦེ་སྐར་མ་གསུམ་གསུམ་གྱི་གསལ་བཤད་གནང་ནི་གོ་སྐབས་ཐོབ། དེ་གུ་ད་རུང་ང་ར་དང་གཅིག་ཁར་སྐར་མ་བཞི། ཏེ་ངོ་ཚབ་ཚུ་གི་ནང་འཁོད་ནང་སྐར་མ་དྲུག་གི་གོ་སྐབས་ཐོབ་ལགས། ལགས་སོ། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱིས་དྲི་བ་གདམ་ཁ་གནང་། ཨང་དང་པ་ལགས། དྲི་བ་དང་པ་འདི་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱིས་གདམ་ཁ་གནང་ཡི། དྲི་བ་དང་པ་འདི་གསལ་སྟོན་གནང་དགོ་ནི་མས་ལགས། ལགས་སོ། དྲི་བ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་དངུལ་ཕོགས་བསྐྱར་བཟོ་ཟེརཝ་མས་ལགས། སྐར་མ་གསུམ་གྱི་གོ་སྐབས་ལགས། ལགས་ལགས། ད་ད་ལྟོ་གི་ཊོ་པིག་ད་པེ་རི་བི་ཞཱན་ཟེར་མི་འདི་གནམ་མེད་ས་མེད་ཁག་ཆེ་བའི་ཊོ་པིག་འདི་ཨིན་མས་ཟེར་ཞུ་ནི་ལགས། ད་འདི་ད་ད་ནངས་པ་གི་ང་བཅས་ར་དཔལ་འབྱོར་གྱི་གནས་སྟངས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་གཟིགས་འབད་བ་ཅིན་ང་བཅས་ཟད་འགྲོ་མངམ་དང་དེ་ལས་འོང་འབབ་འདི་ཉུང་ཤོས་འབད་ནི་འདི་གིས་ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གིས་སར་ཝེ་འབདཝ་ད་ང་བཅས་ར་ག་ཅི་བཟུམ་མཇལ་ཡི་ཟེར་ཞུ་བ་ཅིན་ལགས། ང་བཅས་ར་ཁྱིམ་གཅིག་ནང་ཟད་འགྲོ་ཟླཝ་གཅིག་རེ་རེ་ནང་སྟོང་ཕྲག་50་སྦེ་འགྱོཝ་མས་ཟེར་ཞུ་ནི་ལགས། དེ་འབདཝ་ད་འོང་འབབ་འདི་སྟོང་ཕྲག་33་ཙམ་ཅིག་ཡོདཔ་ལས་བརྟེན་ཏེ་གིས་སྦེ་མི་སེར་ག་ར་ད་ཌེ་ཕི་སིཊ་ནང་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ང་བཅས་པེ་རི་བི་ཞཱན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་པེ་རི་བི་ཞཱན་འབད་དོ་འབད་བ་ཅིན་ད་ང་བཅས་མ་དངུལ་གྱི་འོང་འབབ་འདི་ཚུ་འདི་ང་བཅས་ར་ལོ་ཀཱལ་ཨི་ཀོ་ནོ་མི་ནང་ཚུད་དེ་འབད་བ་ཅིན་ང་བཅས་རྒྱལ་ཁབ་དང་མི་སེར་ག་ར་ལུ་གནམ་མེད་ས་མེད་ཕན་ཐོགས་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་འབད་བ་ཅིན་ད་ང་བཅས་ར་དཔལ་འབྱོར་གྱི་གནས་སྟངས་འདི་ང་བཅས་ཡར་སེང་བཏང་ཚུགས་པ་ཅིན་ང་བཅས་ར་རྒྱུ་ནོར་ལྔ་ལས་བརྩིས་ཏེ་གིས་སྦེ་ང་བཅས་ར་དཔལ་འབྱོར་གོང་འཕེལ་འདི་ཡར་བཏང་ཚུགས་པ་ཅིན་ད་པེ་རི་བི་ཞཱན་ཟེར་མི་འདི་ལོ་ལྟར་བཞིན་དུ་གནང་ཚུགསཔ་རུང་ལེགས་ཤོམ་འོང་ནི་མས་ཟེར་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་སོ། ཨ་ནེམ་ཅིག་ར་ཨིན་ན། ཨིན་ལགས། ལགས་སོ། དེ་འབད་བ་ཅིན་འཕྲོ་མཐུད་དེ་གོ་སྐབས་འདི་ང་ར་གིས་སྐར་མ་བཞི་ཐོབ། ནཱ་གི་དུས་ཚོད་མཇུག་མ་བསྡུ་ལགས། ལགས། འཕྲོ་མཐུད་དེ་ཞུ་ཆེ་གེ་ཟེར་ལགས། ལགས། ད་དངུལ་ཕོགས་བསྐྱར་བཟོ་འདི་མ་གནངམ་མེན་པས་ཟེར་ལགས། རིམ་པ་སྒྲིག་སྟེ་གིས་སྦེ་ར་གནངམ་ཨིན་པས། རིམ་པ་ནང་ལས་དུས་ཅི་གནང་མི་གི་དངུལ་ཕོགས་བསྐྱར་བཟོ་འདི་ད་ལྟོ་ང་བཅས་ར་གི་རྒྱལ་ཁབ་ནང་རྒྱལ་རབས་ནང་ར་མཐོ་ཤོས་ཅིག་སྦེ་ཨིན་པས་ལགས། བརྒྱ་ཆ་ལས་བཅད་ཚུགས་རུང་མང་ཉུང་ལས་བཅད་ཚུགས་རུང་མཐོ་ཤོས་ཨིན་པས་ཟེར། ཨིན་རུང་དངུལ་ཕོགས་བསྐྱར་བཟོ་འབད་བའི་གི་ཤུལ་ལས་འབྲུག་མི་ཕྱི་ཁར་འགྱོ་མི་འདུག་པ་ལགས། འབྲུག་མི་ཕྱི་ཁར་འགྱོ་མི་འདི་དངུལ་ཕོགས་ཀྱིས་སྦེ་ར་ཨིན་པས་ག་ཟེར་ལགས། ད་ང་བཅས་ཀྱིས་བལྟཝ་ད་འབད་བ་ཅིན་འདི་ང་བཅས་མི་སེར་ཕྱི་ཁར་འགྱོ་མི་འདི་ད་དངུལ་ཕོགས་ཀྱི་དཀའ་ངལ་གྱིས་སྦེ་མ་འགྱོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ན་གཞོན་འདི་ཚུ་ཕྱི་ཁར་འགྱོ་མི་འདི་ཚུ་འདི་ད་ང་བཅས་རྒྱལ་ཁབ་ནང་འཁོད་ནང་ར་ད་གོ་སྐབས་མ་ཐོབ་པར་གཡོག་གི་གོ་སྐབས་མ་ཐོབ་པར་འགྱོཝ་མས་ཟེར་ཞུ་ནི་ཨིན། དེ་ལས་འདི་དང་འདྲཝ་ང་བཅས་ར་ཡུལ་འདི་ཚུ་ཡང་ད་ལམ་དང་སྲིད་བྱུས་ལས་འཁྲིལ་ཏེ་གིས་སྦེ་ཁོང་འདི་ཚུ་ལུ་སྟབས་མ་བདེཝ་ཐོན་ཏེ་གིས་སྦེ་འགྱོཝ་མས་ཟེར་ཞུཝ་མས་ལགས། ལགས་སོ། ད་དངུལ་ཕོགས་བསྐྱར་བཟོ་ཟེརཝ་ད་ལུ་དང་པ་ར་ཞི་གཡོགཔ་ལུ་གནངམ་ཨིན་པས་ལགས། ང་བཅས་ར་གི་རྒྱལ་ཁབ་ནང་ཞི་གཡོགཔ་སྟོང་ཕྲག་30་གི་འོག་ཅིག་ཨིན་པས་ཟེར་ལགས། ཞི་གཡོགཔ་སྟོང་ཕྲག་30་གི་འོག་ཅིག་ལུ་དངུལ་ཕོགས་བསྐྱར་བཟོ་གནང་མི་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་གནམ་མེད་ས་མེད་འགྱེམས་ཕོག་དོ་བ་སྨོ་ལགས། སྒེར་སྡེ་ལུ་འགྱེམས་ཕོག་མི་འདི་སེལ་ནི་གི་དོན་ལུ་ནཱ་གི་སྲིད་ཚོགས་ཀྱི་ཁ་ཐུག་ལས་ཐབས་ལམ་ཅིག་སྒྲིག་སྟེ་ཡོད་ག་ཟེར་ལགས། ད་གོང་ལུ་ཞུ་དོ་བཟུམ་སྦེ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་འདི་ད་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ཡར་སེང་རྐྱབ་དགོ་པ་ཅིན་ང་ད་ཅི་ལས་ཞུ་ཡི། ད་ང་བཅས་སྒེར་སྡེ་ལུ་ཁྲི་འབུམ་སྦེ་རྒྱབ་སྐྱོར་གནང་དགོ་ཟེར་ཞུ་མི་ཨིན་ལགས། ཏེ་དེ་ལས་བརྟེན་ཏེ་གིས་ད་ཚིག་ཡང་ང་གིས་ད་ཅི་ལས་ར་ཕུལ་ཡི། ཏེ་བརྒྱ་ཆ་ལས་འབད་བ་ཅིན་40་འདི་མ་དངུལ་གྱི་རྒྱབ་སྐྱོར་འདི་སྒེར་སྡེ་ལས་ཨིན་མས་ལགས། དེ་ལས་ལཱ་གཡོག་གི་གོ་སྐབས་ཡང་ བརྒྱ་ཆ་60་བ་ལྷགཔ། ལགས་སོ། སྒེར་སྡེ་ཁ་ཐུག་ལས་མས་ཟེར། ལགས་སོ། ང་ར་གིས་བར་འཛུལ་འབད་དགོ་པས་ལགས། ད་སྒེར་སྡེ་ལུ་བྱེམ་འདི་དངུལ་ཕོགས་ཡར་སེང་གནང་མི་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་བྱེམ་ཕོག་མི་འདི་ད་ཅི་ནཱ་གིས་གསལ་ཏེ་མ་པ། ཨིན་རུང་ཡང་ད་ལྟོ་དཀའ་ངལ་སེལ་དགོ་པའི་གི་ཐབས་ཤེས་འདི་སྒེར་སྡེ་ལུ་བྱེམ་མེདཔ་ཅིག་སྦེ་གཞུང་ཞི་གཡོགཔ་འདི་ཚུ་ལུ་དངུལ་ཕོགས་ཡར་སེང་གནངམ་ད་ལུ་སྒེར་སྡེ་ལུ་བྱེམ་མ་ཕོགཔ་ཅིག་སྦེ་ཟེར་ཨིན་ལགས། ད་ང་བཅས་ར་ཞི་གཡོགཔ་འདི་ཚུ་གི་སེ་ལ་རི་ཨིན་ཀི་རིསི་རྐྱབ་པའི་སྐབས་སུ་ད་ཨ་ནི་བྱེམ་འདི་མ་པ་ལས་སྒེར་སྡེ་ལུ་ཕོག་ར་ཕོགཔ་ཨིན་ཟེར་ཞུ་ནི་ཨིན་ལགས། ག་ཅི་འབད་བ་ཅིན་ད་སྒེར་སྡེ་འདི་རང་རང་སོའི་ཁེབ་ས་བལྟ་སྟེ་གིས་སྦེ་རྐྱངམ་ཅིག་ཁོང་འདི་ཚུ་གི་ད་ཏོ་ལོབ་འདི་ཡར་སེང་རྐྱབ་ནི་གི་གོ་སྐབས་རྐྱངམ་འདི་དང་འཁྲིལ་ཏེ་གིས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ལགས། སྒེར་སྡེ་ལུ་བྱེམ་ཕོག་མི་འདི་ནཱ་གིས་མཁྱེན་པས་པ་ལགས། དེ་འབདཝ་ད་ལུ་སྒེར་སྡེ་ལུ་ཡང་ཚ་གྱང་མེདཔ་ཅིག་སྒེར་སྡེ་ལུ་ཡང་བྱེམ་མ་ཕོགཔ་ཅིག་སྒེར་སྡེ་ལུ་ཡང་གནོད་པ་མེདཔ་ཅིག་སྦེ་ཞི་གཡོགཔ་ལུ་ཏོ་ལོབ་ཡར་སེང་འདི་ག་དེ་སྦེ་གནང་ནི་སྨོ་ཟེར་ཨིན་ལགས། དེ་གི་ཐབས་ལམ་འདི་ད་ལྟོ་ང་བཅས་ཀྱིས་མ་བཏོན་ཟེར་ཞུ་ནི་ཨིན་ལགས། ལགས། དེ་འབད་བ་ཅིན་སྒེར་སྡེ་ལུ་རྒྱབ་སྐྱོར་གནང་ནི་ཟེར་འདུག་པ་ལགས། ལོགས་ཅིག་ཁ་ལས་ཁས་བླངས་ནང་ལུ་སྒེར་སྡེ་ལུ་རྒྱབ་སྐྱོར་གནང་ནི་ར་དུམ་གྲ་ཅིག་གྲ་སྒྲིག་མ་ཚུདཔ་བཟུམ་སྦེ་དེ་སྦེ་མཇལཝ་ཨིན་པས་ཟེར། སྒེར་སྡེ་ལུ་རྒྱབ་སྐྱོར་གནང་ནི་གི་གྲ་སྒྲིག་ཡོད་ཟེར་མི་ཅིག་ག་ཅི་གསུང་ནི་ཡོད་ལགས། ད་སྒེར་སྡེ་ལུ་རྒྱབ་སྐྱོར་གནང་ནི་འདི་ང་བཅས་ར་ད་འབྲུག་རྒྱལ་ཁབ་ནང་ང་ད་ཅི་ཞུ་དོ་བཟུམ་སྦེ་ཨིན་ར་ཚིག་འདི་ང་ད་ཅི་ར་སླབ་ཚར་ཡི་སྨོ་ལགས། ད་དེ་འབདཝ་ད་སྒེར་སྡེ་ལུ་ད་ལྟོ་སྟབས་མ་བདེཝ་འདི་ད་གཙོ་བོ་ར་ང་བཅས་ཨེག་སེསི་ཊུ་ཕའི་ནེནསི་ཨིན་ལགས། ཏེ་གཞུང་གི་ཁ་ཐུག་ལས་སྦེ་ད་རྒྱབ་སྐྱོར་གནང་སྟེ་གིས་སྦེ་ཁོང་འདི་ཚུ་ལུ་ལོན་འདི་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་ཅིག་བཟོ་བ་ཅིན་དེ་ལས་ལམ་ལུགས་འདི་ཚུ་ད་སྒེར་སྡེ་ནང་ང་ཡང་ཕྱག་ཞུ་སྦེ་ལོ་25་དེམ་ཅིག་ཡར་སོ་ཡི། དེ་འབདཝ་ད་ང་བཅས་ལྟཝ་ད་ད་ཅི་ནཱ་གིས་ཞུ་དོ་བཟུམ་འབད་བ་ཅིན་ད་སྟབས་མ་བདེཝ་ལམ་ལུགས་ག་ཅི་ཡོདཔ་ཨིན་ན་ཟེར་གསུངམ་མས། དེ་ང་བཅས་སྒེར་སྡེ་ནང་ལཱ་འབདཝ་ད་ག་ཏེ་འགྱོ་རུང་སྟབས་མ་བདེཝ་འདི་འགྱོཝ་མས་ཟེར་ཞུ་ནི་ཨིན་ལགས། ལགས། དངུལ་ཕོགས་བསྐྱར་བཟོ་གུ་ག་ཅི་འདུག་ལགས་སྟབས་མ་བདེཝ། ད་ནི་ཧ་མ་གོ་ཟེར་ཞུ་ནི། ལགས། དོན་ཚན་འདི་ཨ་ནི་འབད་དོ་པ་ལགས། ནཱ་གི་པེ་རི་བི་ཤཱན་འདི་ཨིན་པས་པ་ལགས། པེ་རི་བའིཛ་འབད་མི་འདི་ལས་བརྟེན་སྒེར་སྡེ་ལུ་བྱེམ་ཟེར་མི་འདི་འབད་དོ་པ་ལགས། ད་ཨ་ནི་ད་འདི་གི་སྐོར་ལས་ང་དུམ་གྲ་ཅིག་ཞུ་བ་ཅིན་ད་ཚོང་ལཱ་སྦོམ་རྐྱབ་མི་འདི་ཚུ་གིས་འདི་གནམ་མེད་ས་མེད། ལགས་སོ། ནཱ་གི་དུས་ཚོད་ཨེམ་ཅིག་སྦེ་ཚང་མེན་པས་ལགས། ད་ནང་འཁོད་ནང་གི་གྲོས་བསྡུར་འབད་ནི་འདི་ད་ཅི་བཟུམ་སྦེ་ར་སྐར་མ་6་ཐོབ་ལགས། དོན་ཚན་ལས་བརྒལ་མ་གནང་ཟེར་ལགས། དོན་ཚན་འདི་དངུལ་ཕོགས་བསྐྱར་བཟོ་ཟེར་ཨིན་པས་ལགས། དེ་གུ་གཞི་བཞག་སྟེ་གིས་སྦེ་ར་དྲི་བ་གསུང་གནང་ཟེར། ཡོད་ག་ལགས། དྲི་བ་ཡོད་ག་ལགས། དྲི་བ་ཡོད་ག་ལགས། དངུལ་ཕོགས་བསྐྱར་བཟོ་ལུ་དྲི་བ་ཡོད་ག་ལགས། ལགས་སོ། འབྲུག་མཉམ་རུབ་ཚོགས་པའི་གི་ངོ་ཚབ། ལགས་ལགས། མ་གཞི་རོགས་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ཁས་བླངས་གསལ་བསྒྲགས་ནང་ལུ་ཏེ་དངུལ་ཕོགས་བསྐྱར་བཟོ་འདི་ཚུ་གི་སྐོར་ལས་ཏེ་ཚུད་དེ་ཡོད་པའི་གི་ལོ་རྒྱུས་འདུག་ལགས། ཨིནམ་ད་ལུ་དེ་གི་ཐབས་ལམ་དང་ཏེ་གཞི་རྩ་འདི་ཚུ་ཏེ་ལེགས་ཤོམ་ཅིག་སྦེ་ཧ་མ་གོ་ཟེར། ཨ་ནི་འབདཝ་ད་ལུ་ཏེ་གལ་སྲིད་ནཱ་གི་གཞུང་སྐྱོང་གི་ཏེ་འགན་དབང་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་དེའི་འཕྲོ་ལས་འདི་ཚུ་ཏེ་མི་སེར་ལུ་དཀའ་སྡུག་མེད་པའི་འདི་དཀའ་ངལ་འདི་ཚུ་ག་དེ་སྦེ་སེལ་ནི་ཨིན་ན་ཟེར་འདི་གི་ཐབས་ལམ་ཅིག་གསུང་ཚུགས་པ་ཅིན་ཟེར། ད་རུང་ལོག་སྟེ་ཆ་ཞུ་དོ། དེ་འཕྲོ་ལས་ཨ་ནི་བཤད་པ་གནང་སྟེ་མ་སྡོད་པར་དེ་འཕྲོ་ལས་དྲི་བ་གསུང་དགོ་ནི་མས་ལགས། ངེ་གི་དྲི་བ་འདི་ལགས། ཨ་ནི་མི་སེར་ལུ་དེ་འཕྲོ་ལས་ར་ནཱ་གཞུང་ཐོབ་འགྱོ་བ་ཅིན་ཏེ་ང་བཅས་ར་མི་སེར་ཟེརཝ་ད་འབྲུག་གཞུང་གི་མི་སེར་ག་ར་ལུ་ལགས། དེ་གི་ཏེ་ཐབས་ལམ་ཅིག་ག་དེ་སྦེ་བཏོན་ནི་ཨིན་ན་ཟེར་ལགས། དངུལ་ཕོགས་བསྐྱར་བཟོ་གི་ཐབས་ལམ་ཅིག། དེ་ད་རུང་ང་ལོག་སྟེ་ར་ང་ར་རྒྱུ་ནོར་ལྔ་གུ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་རྒྱུ་ནོར་ལྔ་འདི་ང་བཅས་ATM་ཟེར་ཞུ་ཡི་ལགས། ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཡར་སེང་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ང་བཅས་དཔལ་འབྱོར་གྱི་གནས་སྟངས་འདི་ར་ཡར་ལེགས་ཤོམ་སྦེ་བཟོ་ཚུགས་པ་ཅིན་ད་ཚོང་འབྲེལ་གྱི་ལམ་ལུགས་འདི་ཚུ་དང་འདི་འབད་རུང་འབད་ལཱ་གཡོག་གི་གོ་སྐབས་འདི་ཚུ་འབད་རུང་འབད་ག་ར་ལེགས་ཤོམ་འགྱོ་འོང་ཟེར་ཞུ་ནི་ཨིན་ལགས། ལགས་སོ། གཞན་མི་གི་ཡོད་ག་ལགས། དྲི་བ་ཡོད་ག། ལོག་ཞུ་བ་ཆོག། ནཱ་ནི་གི་སྦུག་ན་གནང་བ་ཆོག། དེ་འབད་བ་ཅིན་གཞན་མི་གི་གོ་སྐབས་གཞན་མི་མེད་པ་ཅིན། ལགས་ལགས། ད་ལྟོ་ཚུན་ཚོད་འབད་བ་ཅིན་ལགས། དངུལ་ཕོགས་བསྐྱར་བཟོ་འདི་གཞུང་ཚར་རེ་སོངམ་ད་ལུ་ཏེ་དངུལ་ཕོགས་བསྐྱར་བཟོ་འབད་སྲོལ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་འདས་པའི་གཞུང་གསུམ་གྱིས་ལགས་དངུལ་ཕོགས་བསྐྱར་བཟོ་འབད་བའི་སྐབས་ལུ་ནཱ་གིས་འབད་བ་ཅིན་འདི་ནང་ལུ་བྱ་སྟབས་མ་བདེཝ་གནད་དོན་ག་ཅི་ར་མཐོང་ཅི་ག་ཟེར་ལགས། ད་རུང་ལོག་ཅིག་གསུང་གནང་ད། ལགས་ལགས། གཞུང་གནས་ཡུན་གསུམ་མཇུག་བསྡུ་ཡི་ཟེརཝ་མས་ལགས། གནས་ཡུན་དང་པ་གཉིས་པ་གསུམ་པ་གསུམ་ཆ་ར་གིས་དངུལ་ཕོགས་བསྐྱར་བཟོ་གནང་ཡི་ཟེར། གནངམ་ད་ལུ་སྟབས་མ་བདེཝ་ག་ཅི་གཟིགས་ཅི་ཟེརཝ་མས་ལགས་ནཱ་གིས། ད་དེ་གི་སྐོར་ལས་ད་ང་གནམ་མེད་ས་མེད་འདི་སླབ་མི་ཚུགས་པས། ག་ཅི་བ་ཅིན་ང་ད་སྤྱི་ཚོགས་དང་པ་གསུམ་པ་གཉིས་པ་ནང་ང་བཅའ་མར་མ་གཏོགས་ཟེར་ཞུ་ནི་ཨིན་ལགས། ཏེ་ང་དེ་ཅིག་སྦེ་ང་ད་རྒྱུན་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་འདི་ད་ད་ལྟོ་འབད་བ་ཅིན། ལགས་སོ། ཨ་ནི་གི་སྐོར་ལས་ཆེམ་ཅིག་གསུང་མ་ཚུགས་པ་ཅིན་དྲི་བ་གཞན་མི་ལས་འདུག་ལགས། མི་སེར་དམངས་གཙོའི་ཚོགས་པའི་ངོ་ཚབ། ལགས་སོ་ལགས། མ་པ་ད་ལྟོ་ནཱ་གིས་གསུང་དོ་བཟུམ་སྦེ་མས་ལགས། ནཱ་གཞུང་དང་མ་ཞུ། དེ་འབདཝ་ད་ང་ར་གི་དོགས་པ་ཨ་ནི་ད་གཞན་མི་གི་ཞི་གཡོགཔ་དང་གཞན་མི་གི་དེ་ཚུ་ད་དངུལ་ཕོགས་ཡར་སེང་འབད་ཡི། དེ་འབདཝ་ད་ང་བཅས་ར་ད་ལམ་བདའ་སྟེ་PWD ནང་ཕྱག་ལཱ་གནང་མི་དེ་ཚུ་གིས་ག་ཅི་ལས་བརྟེན་ཡར་སེང་མ་འབད་ཡི་ན་སྨོ་ལགས། ནཱ་གིས་ཐུགས་འཆར་ཅིག། ལགས། ད་རུང་ཧ་མ་གོ་ཟེར་ཞུ་ནི་ལགས། རྒྱལ་ཡོངས་ལས་མི་གླ་ཆ་འདི་ཡར་སེང་མ་གནང་པས་ཟེརཝ་མས་ལགས། འདི་ག་ཅི་སྦེ་མ་གནངམ་ཨིན་ན། གཞན་མི་ཚུ་གིས་གནང་སྟེ་འདུག་ཟེརཝ་མས་ལགས། PWD གི་ལཱ་འབད་མི་ཚུ་ཨིན། ཏེ་ཨ་ནི་ང་བཅས་ར་PWD ལཱ་འབད་མི་འདི་ཚུ་National Workforce ཟེར་མི་འདི་ཚུ་ལུ་ང་བཅས་འཆར་གཞི་ནང་ཡང་ཚུད་དེ་ཡོད་ལགས། ང་བཅས་ར་ཁོང་ཚུ་གི་དོན་ལས་ཨ་ལོ་ཝནསི་ཅིག་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ཡོད་ག་ལགས། ད་རུང་གཞན་མི་ཡོད་ག་ལགས། དྲི་བ་གཞན་མི་ལས་མེད་པ་ཅིན་འབྲུག་ཕུན་སུམ་ཚོགས་པའི་ངོ་ཚབ། ལགས། གོ་སྐབས་ཡོད་པ་ཅིན་གོ་སྐབས་ཕུལ་ཆོག་ཆོག་ཨིན་མས་ལགས། ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་དོགས་པ་སེལ་ཚར་ཡི་ག་ལགས། ལགས་སོ། དེ་འབད་བ་ཅིན་ད་ལྟོ་གི་འདི་དོན་ཚན་ནང་ཡོད་དོ་བཟུམ་སྦེ་ཚོར་ཡི་ལགས། ད་ཨ་ནི་འབདཝ་ད་གོ་སྐབས་འདི་གོ་རིམ་གཉིས་པ་ལུ་ཕུལ་དགོ་ནི་ཨིན་པས་ལགས། གོ་རིམ་གཉིས་པ་ལུ་དོན་ཚན་གདམ་ཁ་རྐྱབ་ནི་གི་འདི་ཨིན་ལགས། དོན་ཚན་གདམ་ཁ་རྐྱབ་ནི་འདི་དོན་ཚན་གཅིག་གསལ་སྟོན་གནང་དགོ་ནི་མས་ལགས། ཡིག་ཤུབས་ལྔ་ཡོད་པའི་ནང་ལས་ཡིག་ཤུབས་དང་པ་འདི་ཨིན་པ་ཅིན་ད་ཅི་ནཱ་གོ་རིམ་དང་པ་ནང་བཞུགས་མི་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱིས་སྦེ་གདམ་ཁ་གནང་ཡི། ད་གཉིས་པ་གསུམ་པ་བཞི་པ་ལྔ་པ་ནང་ལས་གཅིག་ག་འདི་གདམ་ཁ་གནང་ནི་ཨིན་ན། ནཱ་ཨིན་ན་འབྲུག་ཕུན་སུམ་ཚོགས་པའི་ངོ་ཚབ་དྲི་བ། དྲི་བ་ག་འདི་དགོ་ནི་ཨིན་ན་ལགས། ལགས། གཉིས་པ་གསུམ་པ་བཞི་པ་ལྔ་པ་འདུག་ལགས། གཉིས་ལགས། ལགས། གཉིས་པ། ལགས་སོ། དྲི་བ་འདི་ནཱ་གིས་ར་གདམ་ཁ་གནང་དགོ་ལགས། ང་གིས་ག་ག་སྦེ་ཕུལ་རུང་མི་བཏུབ་དོ་འོང་ཟེར་ལགས། དྲི་བ་གཉིས་པ་འདི་གསལ་སྟོན་གནང་ཟེར་ལགས། ལགས་སོ། དྲི་བ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་མ་པ་ཨིང་སྐད་ནང་ཡང་ཡོད་ལགས། ཡར་རྫོང་ཁ་ནང་ཡང་བྲིས་ཏེ་ཡོད། གཞུང་གིས་དབང་བའི་ལས་སྡེ་མང་སུ་ཡོད་ཟེརཝ་མས་ལགས། གཞུང་གིས་དབང་བའི་ལས་སྡེ་མང་སུ་ཅིག་ཡོད་ཟེར། དེ་གུ་སྐར་མ་གསུམ་གྱི་གསལ་བཤད་གནང་ནི་གི་གོ་སྐབས་ལགས། ཨ་ནི་State Owned Enterprise ཨིན་པས་ལགས། གནམ་མེད་ས་མེད་ཨ་ནི་ལེ་ཤ་ཅིག་བཟོ་བ་ཅིན་སྒེར་སྡེ་ལུ་གོ་སྐབས་མི་ཐོབ་ལགས། ཨ་ནི་རྒྱལ་ཁབ་ནང་ཡོད་པའི་ཨ་ནི་ཨིང་སྐད་ནང་འབད་བ་ཅིན་Limited natural resources available in the country. ཨ་ནི་རྒྱུ་ནོར་ལོངས་སྤྱོད་འདི་ཚུ་ཨ་ནི་ཨ་ཙི་ཅིག་རྒྱལ་ཁབ་ནང་ཡོད་པ་འདི་ཨ་ནི་ཀོམ་པི་ཊི་ཤཱན་འདི་འགྱོཝ་མས་ལགས། ཨ་ནི་གཞུང་གིས་རྐྱངམ་ཅིག་ཚོང་འབྲེལ་འབད་བ་ཅིན་སྒེར་སྡེ་ལུ་གོ་སྐབས་མི་ཐོབ་ལགས། ཨ་ནི་འབད་ནི་དེ་གིས་གཞུང་རྐྱངམ་ཅིག་གིས་ཚོང་འབྲེལ་མ་འབད་བར་སྒེར་སྡེ་འདི་ཚུ་ལུ་ཡང་གོ་སྐབས་ཅིག་གནང་དགོ་ལགས། ག་ཅི་སྦེ་འབད་བ་ཅིན་ཨ་ནི་ང་བཅས་ཨི་ཀོ་ནོ་མིཀསི་ལྷབ་ད་འདི་ཧེ་མ་ཀོ་ལེཇ་ནང་ཨ་ནི་ཁོང་འདི་ཚུ་གིས་ཞུཝ་མས་ལགས། ཨ་ནི་སྒེར་སྡེ་འདི་རྒྱལ་ཁབ་ཀྱི་ཨ་ནི་བེཀ་བོན་ཨིན་ལོ། Private sector is the backbone of a country's economy. ཨ་ནི་སྦེ་གཞུང་གི་ཨིང་སྐད་ནང་འབད་བ་ཅིན། ཨ་ནི་འབད་ནི་དེ་གིས་གཞུང་གིས་རྐྱངམ་ཅིག་གོ་སྐབས་ཨ་ནི་གཞུང་གིས་རྐྱངམ་ཅིག་ཚོང་འབྲེལ་མ་འབད་བར་སྒེར་སྡེ་འདི་ཚུ་ལུ་ཡང་ཚོང་འབྲེལ་འབད་ནི་གི་གོ་སྐབས་བྱིན་དགོ་ལགས། ག་ཅི་སྦེ་ཞུ་བ་ཅིན་ཨ་ནི་གཞུང་གི་ཨེན་ཊར་པྲའིཛ་འདི་ནང་འདི་State Owned Enterprise འདི་ནང་འདི་མེ་ནེཇ་མེནཊ་འདི་ཨ་ནི་གནམ་མེད་ས་མེད་ལེགས་ཤོམ་མ་གཞི་ལགས། ད་ལྟོ་ཕྱིན་ཆད་ལ་ལུ་ཅིག་གིས་ལེགས་ཤོམ་ཡོད་ལགས། ཨ་ནི་མེ་ནེཇ་མེནཊ་ཀོ་མི་ཊི་དེ་ལས་མང་ཤོས་ཅིག་ར་གིས་འདི་ཨ་ནི་གནམ་མེད་ས་མེད་ལེགས་ཤོམ་སྦེ་ཚོང་འབྲེལ་མ་རྐྱབ་ལགས། ཨ་ནི་འབད་ནི་དེ་གིས་ལ་ལུ་ཅིག་པྲའི་ཝེཊ་སེཀ་ཊར་འདི་ཚུ་གིས་འདི་ཨ་ནི་ཚོང་འབྲེལ་འདི་ཚུ་གིས་འདི་ གནམ་མེད་ས་མེད་ལེགས་ཤོམ་སྦེ་གནམ་མེད་ས་མེད་ཁེ་ཕན་ཡོད་ལགས། ཁོང་འདི་ཚུ་ལུ་ཁོང་འདི་ཚུ་ལུ་ཁེ་ཕན་ཡང་ཡོད། མ་དངུལ་གྱི་གོ་སྐབས་ཡང་ཡོད། དེ་ལས་ཝརཀ་ཕོརསི་འདི་ཚུ་ཡང་གནམ་མེད་ས་མེད་ཡོདཔ་ལུ་བརྟེན་ཏེ་གིས་སྦེ་ཁོང་འདི་ཚུ་ལུ་ཡང་ཨ་ནི་གོ་སྐབས་བྱིན་དགོ་པས་ལགས། དཔེ་འབདཝ་ད་ཨ་ནི་མའི་ནིང་ཨིན་ཌསི་ཊིསི་འདི་ཨ་ནི་གཞུང་གིས་རྐྱངམ་ཅིག་འབད་བ་ཅིན་ཨ་ནི་སྒེར་སྡེ་འདི་ཚུ་ལུ་གོ་སྐབས་མ་གནང་བ་ཅིན་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི། དེ་ལས་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་ལི་མི་ཊེཌ་ཨ་ནི་ཆུང་སུ་བཟོ་ནི་གི་ཨ་ནི་ཡོད་ལགས། ཨ་ནི་ང་བཅས་འདི་ད་ལྟོ་ཚུན་ཚོད་གཞན་རྒྱལ་ཁབ་ལུ་བལྟཝ་ད་ལུ་ཡང་ང་བཅས་རའི་རྒྱལ་ཁབ་ལུ་བལྟཝ་ད་ལུ་ཡང་ཨ་ནི་གོ་སྐབས་འདི་སྒེར་སྡེ་ལུ་ ལགས་སོ། སྒེར་སྡེ་ལུ་ཡང་བྱིན་ཆ་བ་ཅིན་ ལགས་སོ། ང་གོ་སྐབས་འཕྲོ་མཐུད་དེ་ཕུལ་གེ་ལགས། ང་བཅས་ར་གཉིས་ཀྱི་བར་ན་ལུ་སྐར་མ་4གི་གོ་སྐབས་ཐོབ་པ་ལགས། ད་སྒེར་གྱི་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་གི་དབང་བའི་ལས་འཛིན་འདི་ཚུ་གིས་ཚོང་ལཱ་འཐབ་མི་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་རྗེན་ཕོག་ཨིནམ་འདི་ནང་གི་ཐུགས་འཆར་སྦེ་བཀོད་གནང་སྟེ་ཨིནམ་ད་ལུ་ང་བཅས་ར་གི་རྒྱལ་ཁབ་ནང་ཡོད་ག་ལགས། ཨ་ནི་བཟུམ་མའི་གནས་སྟངས་གཞུང་གི་དབང་བའི་ལས་འཛིན་གྱིས་SOEགི་ཕྱག་ལཱ་གནང་མི་ལས་བརྟེན་སྒེར་སྡེ་ལུ་སྟབས་མ་བདེཝ་ཐོན་མི་ཅིག་ནཱ་གིས་ག་ཅི་གཟིགས་ཅི་ག་ཟེར་ལགས། ནཱ་གིས་ག་ཅི་མཐོང་ཡི་ག་ལགས། ད་ལྟོ་འབད་བ་ཅིན་ཨ་ནི་སི་ཊེཊ་ཨོན་ཨེན་ཊར་པརའིཛ་གི་ཨ་ནི་མའི་ནིང་འདི་ཚུ་ལགས། ག་གིས་རྐྱབ་མི་འདི་ལགས། ས་གཏེར་དང་གཏེར་ཁ་གི་ལཱ་འབད་མི་ཚུ་ཨིན་པས་ལགས། འདི་ག་གིས་རྐྱབ་མི་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་ཐོ་ཕོགཔ་མས་ཟེར། སྒེར་སྡེ་ལུ་གོ་སྐབས་ཨ་ཙི་ཅིག་ལགས། སྒེར་སྡེ་ལུ་གོ་སྐབས་མིན་འདུག་ཟེར་ཨིན་ན་ལགས། ལགས། སྒེར་སྡེ་ལུ་གོ་སྐབས་མེདཔ་འགྱོ་མི་འདི་གཞུང་གི་དབང་བའི་གི་ལས་འཛིན་ཚུ་ལས་བརྟེན་ཏེ་གིས་སྦེ་ཨིན་ན་ལགས། མ་པ་འདི་མེན་ལགས། ཨ་ཙི་ཅིག་ཨ་ཙི་ཅིག་འདི་ཁོང་འདི་ཚུ་གིས་ཨ་ནི་ཨིན་མས་ལགས། ལགས། ད་རེས་ང་བཅས་ར་གི་རྒྱལ་ཁབ་ནང་གཞུང་གི་དབང་བའི་ལས་འཛིན་འདི་ཡང་ཅིན་མངམ་སྦེ་ཡོདཔ་སྦེ་གཟིགསཔ་མས་ག། ཡང་ཅིན་དུམ་གྲ་ཅིག་ལས་བརྒལ་མེད་པར་ལོག་ཤུལ་ལས་ད་རུང་ཡང་གཞུང་གི་དབང་བའི་གི་ལས་འཛིན་བཙུགས་དགོཔ་འདུག་ག་ལགས། ད་ལྟོ་འདི་གནམ་མེད་ས་མེད་ལེ་ཤ་མེད་ལགས། ཀྲའུ་ཌེཌ་མིན་འདུག་ལགས། ལགས། མ་པ་གནམ་མེད་ས་མེད་ཀྲའུ་ཌེཌ་ཨ་ནི་གཞུང་གི་ཨ་ནི་སི་ཊེཊ་ཨོན་ཨེན་ཊར་པརའིཛ་འདི་ཀྲའུ་ཌེཌ་བཟོ་བ་ཅིན་ཨ་ཙི་ལཱ་ཁག་བཏང་ལགས། ཨ་ནི་སྒེར་སྡེ་འདི་ཚུ་ལུ་གོ་སྐབས་ཆུང་སུ་བཟོ་ནི་གི་ཨ་ནི་ལགས། སྒེར་སྡེ་ལུ་འདི་ད་རེས་གོ་སྐབས་མིན་འདུག་ཟེར་བའི་གི་བརྗེད་ཁ་ཤོར་མས་པ་ལགས། སྒེར་སྡེ་ཚུ་སྐད་རྐྱབ་རྐྱབ་ས་ར་སྡོད་ཡི་པ་སྨོ་ལགས། ཨིན་མས་ལགས། གོ་སྐབས་འདི་ག་ཅི་གིས་སྦེ་མ་ཐོབ་པས་ཟེརཝ་ད་ཅིག་གཞུང་གི་དབང་བའི་ལས་འཛིན་འདི་ཚུ་གིས་ཨིནམ་འོང་ག་ཡང་མི་ཤེས་ཟེར་མི་འདི་ཨིན་པས་ཟེར་འདི་ང་ར་གིས་ཞུཝ་མེན་ལགས། ཨིནམ་ད་ལུ་གཞུང་གི་དབང་བའི་ལས་འཛིན་ཚུ་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་སྒེར་སྡེ་ལུ་གནོད་པ་རྐྱབ་པ་ཅིན་གཞུང་གི་དབང་བའི་གི་ལས་འཛིན་ལ་ལུ་ཅིག་སྒོ་བསྡམ་དགོཔ་སྦེ་མི་གཟིགས་པས་ག་ལགས། མེན་ལགས། ཨ་ནི་གཉིས་ཆ་ར་བཟོ་དགོ་པས་ལགས། སྒེར་སྡེ་ཡང་སྒེར་སྡེ་ལུ་ཡང་གོ་སྐབས་བྱིན་དགོ། དེ་ལས་གཞུང་གི་སི་ཊེཊ་ཨོན་ཨེན་ཊར་པརའིཛ་འདི་ཚུ་ལུ་ཡང་གོ་སྐབས་བྱིན་དགོ་ལགས། ད་རེས་སྒེར་སྡེ་གིས་འབག་ཚུགས་པའི་གི་གོ་སྐབས་འབད་རུང་འགན་ཁུར་འབད་རུང་ཅིག་གཞུང་གི་དབང་བའི་ལས་འཛིན་འདི་ཚུ་གིས་གོ་སྐབས་ཁོང་གིས་ལེན་ཕྱག་ལཱ་ཁོང་གིས་གནང་མི་ཡང་འདུག་ག་ལགས། མ་པ་སྒེར་སྡེ་ལ་ལུ་ཅིག་གིས་འདི་འགན་ཁུར་འབག་ནི་གི་ཁྱད་ཆོས་འདི་ཚུ་ཡོད་ལགས། ཁོང་ནང་ན། ག་ཅི་ང་བཅས་གཞུང་གི་དབང་བའི་གི་ལས་འཛིན་ནང་ཡོད་པའི་གི་འགན་ཁུར་ཚུ་སྒེར་སྡེ་ལུ་སྤྲོད་པ་ཅིན་སྒེར་སྡེ་གིས་འབད་ཚུགསཔ་སྦེ་ག་ཅི་མཐོངམ་སྨོ་ལགས། འབད་ཚུགས་ནི་ཡོད་ལགས། ག་ཅི་གཟིགསཔ་མས་ལགས། ག་ཅི་འབད་ཚུགས་ཟེར་ལགས། ཁོང་འདི་ཚུ་ལུ་ཁྱད་ཆོས་ཡོད་ལགས། ལགས། ཁྱད་ཆོས་ཟེརཝ་ད་ཁྱད་ཆོས་འདི་ལས་བརྟེན་ཏེ་གིས་སྦེ་གཞུང་གི་དབང་བའི་ལས་འཛིན་གྱི་འགན་ཁུར་ཨ་ནི་འདི་སྒེར་སྡེ་གིས་འབད་ཚུགས་ཟེར་མི་ཅིག་དགོ་པས་པ་ལགས། ག་ཅི་འབད་ཚུགས་ཟེར་བཟུམ་སྦེ་ཟེར། ཨིན་མས་ལགས། འབད་ཚུགས་ལགས། ཚོང་འབྲེལ་འབད་ནི་འབད་ཚུགས་ལགས། ལགས་སོ། དགོངསམ་མ་ཁྲེལ་ལགས། དུམ་གྲ་ཅིག་ནི་གནད་དོན་གྱི་དོན་ཚན་འདི་ར་ཁྱིམ་ཅིག་ང་བཅས་ར་ནང་ན་འཛུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ངེ་གི་ཁ་ཐུག་ལས་དོན་ཚན་གུ་གཞི་བཞག་སྟེ་གིས་སྦེ་དྲི་བ་ཞུ་ཐབས་མིན་འདུག་ལགས། ང་བཅས་NRDCL ཟེར་ཡོདཔ་སྨོ་ལགས། ད་རེས་ལོག་ཅིག་ཁ་ལས་NRDCL ཟེར་ང་བཅས་ར་རང་བཞིན་སླར་འབྱུང་ཐོན་སྐྱེད་ཀྱི་ཁ་ཐུག་ལས་ཤིང་གི་ཕྱག་ལཱ་གནངམ་མས་སྨོ་ལགས། ང་བཅས་འབྲུག་རྒྱལ་ཁབ་ནང་སོར་མེན་ཤིང་སྦྲག་ཁང་ཡོདཔ་ཅིག་138དེ་ཅིག་འདུག་ལགས། NRDCL གི་འགན་ཁུར་འདི་སོར་མེན་ཨ་ནི་138ཀྱིས་འབག་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། མ་པ་NRDCL གིས་འདི་ཤིང་འདི་ཚུ་འདི་ག་ར་ཨ་ནི་ཨོག་ཤཱན་འབད་སྦེ་ཨ་ནི་གཞན་འདི་ཚུ་ལུ་སྒེར་སྡེ་འདི་ཚུ་ལུ་སོ་མིལ་འདི་ཚུ་ལུ་བྱིན་འོང་ལགས། མ་པ་ཁོང་འདི་ཚུ་འདི་ ཨ་ནི། ལགས། ཤིང་ཡང་ཁོང་གིས་ལེན་སྦེ་སྒེར་སྡེ་ལུ་མེན་པར་སྒེར་སྡེ་ཁོང་ར་གིས་ར་འབད་ཚུགས་པའི་གི་ལྕོགས་གྲུབ་ཅིག་འདུག་ག་ལགས། ཡོད་པ་ལགས། ལ་ལུ་ཅིག་ལུ། ལགས། ག་ཅི་ཡོད་ལགས། ལྕོགས་གྲུབ་དང་ཡམ་ཡོང་ཡོད་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས། ནཱ་བུ་གི་ནང་འཁོད་ནང་ཨིན་ལགས། ལགས་ལགས། ད་ལྟོ་ནཱ་འབྲུག་ཕུན་ཚོགས་པ་གི་ངོ་ཚབ་ཀྱིས་འབད་བ་ཅིན་ཏེ་གཞུང་གི་དྲི་བ་དང་འཁྲིལཝ་ད་ལུ་གཞུང་གི་དབང་བའི་ལས་སྡེ་འདི་མང་སུ་ཡོད་ཟེར་མས་ལགས། ཨིནམ་ད་ལུ་འབྲུག་མཉམ་རུབ་ཚོགས་པའི་ངོ་ཚབ་ཁ་ཐུག་ལས་འབད་བ་ཅིན་རུང་སྒེར་སྡེ་ལུ་ཏེ་འདི་བྱིན་དགོ་པས་ཏེ་ནཱ་ལས་གསུངས་དེས་པ་ལགས། སྒེར་སྡེ་དེ་ཡར་རྒྱས་འགྱོ་བ་ཅིན་འགྱོ་དགོ་པ་ཅིན་ཏེ་ཁོང་ལུ་གོ་སྐབས་གནང་དགོ་ཟེར་མས་ལགས། ཏེ་ང་རའི་དྲི་བ་འདི་སྒེར་སྡེ་ལུ་གནངམ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་འབད་དོ་བཟུམ་སྦེ་ཁོང་ལུ་ཏེ་འབད་ཚུགས་པའི་གི་ཁེ་གོ་ཅིག་ཡོད་ག་ཟེར་ལགས། ལ་ལུ་ཅིག་གིས་སྒེར་སྡེ་ལ་ལུ་ཅིག་གིས་འདི་གཞུང་གིས་ཡང་ལེགས་ཤོམ་སྦེ་གཞུང་ལས་ཡང་ལེགས་ཤོམ་སྦེ་འབད་ནི་གི་ཡོད་ལགས། ག་ཅི་སྦེ་ཟེར་བ་ཅིན་ཁོང་འདི་ཚུ་ལུ་ཁེ་ཆེ་དེ་ལས་ཡམ་ཡོང་འདི་ཚུ་ཡོད་ལགས། ལགས། གཞན་གྱི་ཡོད་ག་ལགས་དྲི་བ། ལགས་སོ། མེདཔ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་དུས་ཚོད་འདི་ཨ་ནེམ་ཅིག་སྦེ་ཚངམ་སྦེ་བཞག་དགོ་ནི་མས་ལགས། དྲི་བ་ག་ལས་མིན་འདུག། ད་གོ་སྐབས་འདི་ཨིན་པ་ཅིན་རིམ་པ་གསུམ་པ་ནང་ལུ་ཕུལ་དགོ་ནི་མས་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱི་དོན་ལུ་ང་བཅས་ར་ཡིག་ཤུབས་ཚུ་ཚར་ཅིག་གསལ་སྟོན་གནང་ལགས། ལགས། དྲི་བ་དང་པ་དང་གཉིས་པ་འདི་ཨིན་པ་ཅིན་ད་ཅི་ནཱ་གོ་རིམ་དང་པ་དང་གཉིས་པ་ནང་བཞུགས་མི་གི་གདམ་ཁ་རྐྱབ་ཅི། ནཱ་གི་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། དྲི་བ་བཞི་པ་ལགས། དྲི་བ་བཞི་པ་འདི་གདམ་ཁ་གནང་ཡི་ལགས། དྲི་བ་བཞི་པ་འདི་གསལ་སྟོན་མཛད་དགོ་ནི་མས། ལགས་སོ། དྲི་བ་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་ལྔ་འཆར་གཞི་བསྐྱར་བཟོ་ཟེརཝ་མས་ལགས། ཨ་ནི་གུ་སྐར་མ་ 3 གྱི་གོ་སྐབས་ཐོབ་ལགས། ལགས་ལགས། ལོ་ལྔ་གི་འཆར་གཞི་བསྐྱར་བཟོའི་སྐོར་ལས་མས་སྨོ་ལགས། མ་གཞི་ང་བཅས་ར་དམངས་གཙོ་གི་རིང་ལུགས་ 2008 ལུ་འགོ་མ་བཙུགས་པའི་ཧེ་མ་ལས་ལགས། ཏེ་ང་བཅས་ཀྱི་ལོ་ལྔའི་འཆར་གཞི་འདི་ཧ་ལམ་སྤྱི་ལོ་ 1960 གི་ཏེ་གྲངས་ནང་ལས་ར་ཏེ་ང་བཅས་ཀྱི་ལོ་ལྔའི་འཆར་གཞི་འདི་ཏེ་གཞི་བཙུགས་འབད་དེ་འདུག་ཞུ་ནི་ལགས། ཏེ་འདི་ནང་ལས་རུང་ལོ་ལྔ་གི་འཆར་གཞི་ནང་ལུ་ཏེ་ལོ་ལྔ་གི་ནང་འཁོད་ལུ་འབད་དགོ་མི་གི་ལཱ་ལས་སྣ་དེ་བཟུམ་སྦེ་ར་རྒྱལ་ཁབ་ཡར་རྒྱས་ཀྱི་ཏེ་ཕྱག་ལཱ་འདི་ཚུ་ཏེ་འདི་ནང་ལུ་རུང་གསལ་རི་རི་སྦེ་བཀོད་ཞིནམ་ཏེ་འདི་ལམ་སྟོན་བཟུམ་ཅིག་སྦེ་ཏེ་ལག་ལེན་འཐབ་མས་ཞུ་ནི་ལགས། ཏེ་ལོ་ལྔའི་འཆར་གཞི་འདི་ཏེ་དེ་བཟུམ་སྦེ་ར་ང་བཅས་ར་དམངས་གཙོ་གི་རིང་ལུགས་འདི་འགོ་བཙུགས་པའི་ཤུལ་ལུ་ཏེ་ལོ་ལྔའི་འཆར་གཞི་འདི་ཏེ་སྔོན་མ་བཟུམ་སྦེ་ར་ལགས། ཏེ་ལོ་ལྔ་ནང་ལུ་གཞུང་གིས་ག་ཅི་མཛད་ནི་ཨིན་ན། དེ་ལས་ང་བཅས་ར་མི་སེར་ལུ་དགོཔ་ག་ཅི་འདུག་ག། ཏེ་ང་བཅས་ཀྱི་མཐུན་རྐྱེན་འདི་ཚུ་ག་ཅི་བཙུགས་དགོཔ་འདུག་ག། ཏེ་འདི་ཚུ་ག་ར་ཏེ་ལོ་ལྔའི་འཆར་གཞི་ནང་ཚུད་ཞིནམ་ལས་ཏེ་ང་བཅས་ཀྱི་འཆར་གཞི་གི་ཨམ་འདི་བཟུང་ཞིནམ་ཏེ་ང་བཅས་ཀྱི་མི་སྡེ་དཔལ་འབྱོར་གོང་འཕེལ་གཏང་དགོ་རུང་ང་བཅས་ར་གྲོང་གསེབ་ཡར་རྒྱས་གཏང་དགོ་རུང་དེ་བཟུམ་སྦེ་ར་ང་བཅས་རྒྱལ་ཁབ་ནང་ལུ་ཏེ་མཐུན་རྐྱེན་འདི་ཚུ་ཏེ་ག་ཅི་ར་བཙུགས་དགོ་འདི་འབད་རུང་ཏེ་ལོ་ལྔའི་འཆར་གཞི་ནང་ལུ་ཧིང་སངས་ས་བཀོད་ཞིནམ་ལས་ཏེ་འདི་དང་འཁྲིལ་ཞིནམ་སྦེ་ཏེ་ང་བཅས་ཀྱི་ལས་སྣ་འདི་ཚུ་འགོ་བཙུགསཔ་མས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ལོ་ལྔའི་འཆར་གཞི་འདི་ཏེ་ང་གིས་འབད་བ་ཅིན་ཏེ་འདས་པའི་གི་ཏེ་ལོ་གྲངས་ཚུ་ནང་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་ཏེ་མ་གཞི་གི་བསྐྱར་གསོ་འབད་དགོཔ་འདུག་ག་ཟེར་བ་ཅིན་འདུག་ཞུ་ནི་ལགས། ག་ཅི་འབད་དགོཔ་འདུག་ཟེར་བ་ཅིན་ལགས། ཏེ་ཨ་རྟག་ར་ང་བཅས་ཀྱི་འཆར་གཞི་འདི་ཏེ་ལོ་ལྔ་གི་བར་ན་ལུ་འཆར་གཞི་ཅིག་བཟོ། དེ་ལས་ད་ལྟོ་ང་བཅས་ཀྱི་དམངས་གཙོའི་རིང་ལུགས་ག་དེ་སྦེ་འདུག་ཟེར་བ་ཅིན་ལགས། ད་ལྟོ་གཞུང་འདི་རྩ་འགྲོལ་འགྱོ་བའི་ཤུལ་ལུ་ཏེ་ཁོང་གིས་གསོལ་རས་བཟུམ་ཅིག་སྦེ་ཏེ་འཆར་གཞི་ལོ་ལྔའི་འཆར་གཞི་བརྩམས་བཞགཔ་མས་ལགས། བརྩམས་བཞགཔ་ད་ལུ་ཤུལ་མ་གི་གཞུང་ག་འོང་སྟེ་འབད་རུང་ལགས། འདི་གིས་དོ་རུང་ཏེ་ཁོང་ར་གི་རེ་འདུན་ལྟར་དུ་ཏེ་ཁོང་ར་གི་ཁས་བླངས་ལྟར་དུ་སྦེ་ཏེ་འདི་ནང་ལུ་ཏེ་བཀའ་བསྡུར་འབད་ཞིནམ་ལས་ཏེ་ཁོང་ར་གི་རེ་འདུན་དང་འཁྲིལ་ཞིནམ་སྦེ་འདི་ནང་ལུ་བཙུགསཔ་མས་པ་ལགས། ཏེ་ཨ་ནི་བཙུགསཔ་ད་ལུ་ང་གིས་འབད་བ་ཅིན་འདི་གཅིག་ལས་བལྟ་བ་ཅིན་ཏེ་འོས་འབབ་ཆེ་ཏོག་ཏོ་ཏེ་འདི་བཟུམ་སྦེ་ར་ང་བཅས་ར་རྒྱལ་ཁབ་ལུ་ཕན་ཐོགས་ཡོདཔ་འདྲཝ་ཅིག་འབད་བ་ཅིན་ཏེ་བཙུགས་རུང་ཡང་འདི་ཏེ་ང་གིས་འབད་བ་ཅིན་འོས་འབབ་གནམ་མེད་ས་མེད་མཇལ་ཡི་ཞུ་ནི་ལགས། ཨིནམ་ད་ལུ་ཏེ་འདི་ནང་ལུ་ཏེ་རང་གི་སྲིད་ཀྱི་དབང་ལུ་ཐལ། དེ་ལས་རང་གི་ཁེ་ཕན་གྱི་ལུ་བལྟ་ཞིནམ་ཏེ་འདི་ནང་ལུ་ཏེ་བསྐྱར་ཞིབ་འབད་བའི་སྐབས་ལུ་འདི་ནང་ལུ་ཏེ་སྲིད་དོན་ཚོགས་པ་རང་རང་སོ་གི་ཁས་བླངས་ཏེ་རྒྱལ་ཁབ་ལུ་ཕན་ཐོགས་མེན་པར་རང་རང་སོ་གི་ཁེ་ཕན་ལུ་བལྟ་ཞིནམ་བཙུགས་པ་ཅིན་ཏེ་ཨ་ཙི་ཙི་ང་གིས་འབད་བ་ཅིན་འདི་ཏེ་ང་བཅས་ར་དང་པ་ཚུ་དང་རྒྱལ་ཁབ་ནང་ལུ་རྒྱལ་ཁབ་ཅིག་མི་སེར་ཅིག་གི་ཏེ་ཐུགས་ཀྱི་དགོངས་པ་འདི་སྒྲུབ་ནི་ལུ་ཡང་ཏེ་དོགས་པ་ཨ་ཙི་རེ་ཟཝ་མས་ཟེར། ལྷག་པར་དུ་ཏེ་འདི་གིས་ང་བཅས་ར་རྒྱལ་ཁབ་ནང་ལུ་ཞི་བདེ་དང་ཏེ་སྲུང་སྐྱོབ་འདི་ཏེ་ག་དེ་སྦེ་ཏེ་བདག་འཛིན་འཐབ་ཚུགས་ག་ཟེར་ལགས། ཨ་ནི་འབདཝ་ད་ང་གིས་འབད་བ་ཅིན་ཏེ་མ་གཞི་ལེགས་ཤོམ་མས་པས་ལགས། འདི་ནང་ལུ་ཏེ་བསྐྱར་ཞིབ་འབད་ཞིནམ་བཙུགས་ནི་འདི། ཨིནམ་ད་ལུ་ཏེ་ཐད་ཀར་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ ལས་སྣ་དང་འཆར་གཞི་མ་བྱིན་ཏེ་བཙུགས་རུང་ཏེ་ང་གིས་འབད་བ་ཅིན་འདི་ལུ་ཏེ་རྒྱབ་སྐྱོར་སྦོམ་སྦེ་ཐོབ་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དུས་ཚོད་ནང་གསུང་གནང་ཡི། གོ་སྐབས་འདི་ཨིན་པ་ཅིན་ང་ར་དང་གཅིག་ཁར་སྐར་མ་བཞི་གིས་ཐོབ་ལགས། 2020 དེ་ཅིག་ཁར་ལུ་ང་བཅས་ར་ལོ་ལྔ་འཆར་གཞི་འདི་དགོཔ་ཡོད་ག་མེད་ག་གི་ལོ་རྒྱུས་ཅིག་ཡང་ཐོན་ཡི་ཟེར། ཨིནམ་ད་ལུ་ད་རེས་ལོ་གསུམ་དེ་ཅིག་མཇུག་བསྡུ་འབདཝ་ད་དེ་གི་ཤུལ་ལས་དགོཔ་བདེན་བདེན་ཨིན་པས་ཟེར་ཡང་ན་མ་དགོཔ་བདེན་བདེན་ཨིན་པས་ཟེར་གྱི་ཤུལ་ཅིག་ག་ནི་ཡང་མེདཔ་སྦེ་ཡལ་སོང་པ་སྨོ་ལགས། དེ་ག་དེ་སྦེ་དེ་སྦེ་ལུས་སོཔ་བཟུམ་སྦེ་གཟིགསཔ་མས་ནཱ་གིས། ལགས། མ་གཞི་འབྲུག་མཉམ་རུབ་ཚོགས་པ་གིས་ལགས་གཞུང་སྐྱོང་བའི་སྐབས་ལུ་ཏེ་ལོ་ལྔ་གི་འཆར་གཞི་འདི་ཨ་རྟག་ར་འབད་མི་འདི་ཏེ་འབད་སྡོད་པ་ཅིན་ཨ་ཙི་ཙི་མི་བཏུབ་པས་ཟེར་ལགས། ཏེ་རྒྱལ་ཁབ་དུས་རབས་21པའི་རྒྱལ་ཁབ་ནང་ཏེ་ང་བཅས་ཀྱི་ད་རེས་ད་རེས་ནངས་པ་དེང་སང་གི་འཕྲུལ་རིག་ཚུ་ཡར་རྒྱས་འགྱོ། མི་གི་བསམ་སྤྱོད་འདི་ཚུ་འགྱུར་འགྱོ། ཏེ་རྒྱལ་ཁབ་འདི་ཉིནམ་གཅིག་ཉིནམ་གཅིག་ཏེ་གནམ་མེད་ས་མེད་ཡར་རྒྱས་འགྱོ་བའི་སྐབས་ལུ་ཏེ་དུས་ཨ་རྟག་ར་ལཱ་གཅིག་ར་འབད་སྡོད་པ་ཅིན་ཏེ་ཨ་ཙི་ཙི་འདི་གིས་ཏེ་རྒྱལ་ཁབ་གོམ་པ་མདུན་དུ་སྤོ་ནི་ལུ་ཏེ་ཨ་ཙི་ཙི་ཐོ་ཕོགཔ་མས་ཟེར། ཨ་ནི་འབདཝ་ད་ལུ་ཏེ་རུང་འདི་ཏེ་ང་བཅས་ར་གི་སྲིད་འཛིན་བློན་ཆེན་སྦེ་བཞུགས་སྐབས་ལུ་རུང་ཁོ་ར་གི་ཐུགས་བཞེད་མས་ལགས། ཏེ་ཁོ་གི་ཐུགས་བཞེད་ལས་འབད་བ་ཅིན་འདི་ཨ་ཙི་ཙི་སོར་བ་ཅིན་ཏེ་ལེའུ་ཅིག་སོར་བལྟ་བ་ཅིན་འདི་གིས་རྒྱལ་ཁབ་ལུ་ཕན་ཐོགས་ཅིག་འོང་ནི་མས་ཟེར་ཏེ་ཐུགས་བཞེད་གནང་སྟེ་བཟོ་ནུག་པ་ལགས། ཨིནམ་ད་ལུ་ཏེ་བར་ན་ཀོ་ལས་དོ་རུང་འདི་གིས་ཨ་ཙི་ཙི་ཏེ་ང་བཅས་ར་འཆར་གཞི་13པ་འདི་བཟོཝ་ད་ལུ་སྟབས་མ་བདེཝ་ཅིག་ཏེ་དེ་སྦེ་མཇལཝ་སྟབས་མ་བདེཝ་ཅིག་ཐོན་སོཔ་བཟུམ་སྦེ། ཏེ་ཨ་ནི་འབདཝ་ད་ལུ་ཏེ་འདི་ཨ་ཙི་ཙི་ད་ལྟོ་ཧ་སོཔ་བཟུམ་ཅིག་སྦེ་ཏེ་ཧ་སོཔ་བཟུམ་ཅིག་སྦེ་མཇལ་ཡི་ཟེར། ཨ་ནི་འབདཝ་ལས་ཏེ་ཁོང་གིས་ཏེ་ཨ་ཙི་ཙི་མཚམས་འཇོག་སྦེ་བཞག་ནུག་ཞུ་ནི་ལགས། ལགས་སོ། ད་སྲིད་ཚོགས་ཅིག་འབད་བའི་སྒང་ལས་མི་སེར་ལུ་ང་བཅས་གཞུང་སྐྱོང་ནི་ཨིན། ང་བཅས་ལུ་རྒྱབ་སྐྱོར་གནང་ཟེརཝ་ད་རང་གི་ལག་པ་ལུ་ཁས་བླངས་འབག་སྟེ་གི་སྦེ་འགྱོ་དགོ་པས་ཟེར། ལོགས་ཅིག་ཁ་ལས་འདས་པའི་གི་གནས་ཡུན་ནང་ལུ་གཞུང་སྐྱོང་ནི་གི་གོ་སྐབས་ཐོབ་དོ། ད་འཆར་གཞི་13པའི་གི་གཙོ་རིམ་སྒྲིག་སྟེ་གི་སྦེ་ལས་སྣ་འདི་ཚུ་ག་ར་ནི་ནང་ལུ་བདེ་སྒྲིག་འབད་དགོ་པས་ལགས། ཨ་ནི་འབདཝ་ད་ལོག་སྟེ་ར་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ལོ་ལྔ་འཆར་གཞི་འདི་གཙོ་རིམ་བཟུང་ནི་སྨོ། ཡང་ཅིན་སྲིད་དོན་ཚོགས་པའི་གི་ཁས་བླངས་འདི་གཙོ་རིམ་བཟུང་ནི་སྨོ་ཟེར། ལགས། དྲི་བ་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ད་ང་བཅས་ཀྱི་དམངས་གཙོ་ཚོགས་པ་གི་ལྟ་བ་ར་ཨ་ནི་ལགས། རྒྱལ་ཁབ་འདི་གདམ་ཁ་རྐྱབ་ནི་ཟེར་གོ། ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྲིད་འཛིན་ལས་འགོ་བཙུགས་ཏེ་ལགས་ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་བཏངམ་མེད་ཟེར་ལགས། ང་བཅས་ར་སྲིད་ཀྱི་དབང་ལུ་ཐལ་ཞིན་ན་ང་བཅས་སྲིད་ཀྱི་ཕྱག་ལཱ་མཛད་ནི་ཟེར་མེན་པར་ཏེ་ང་བཅས་ད་ལྟོ་ནཱ་སྲིད་དོན་ཚོགས་པ་ག་ར་ཁས་བླངས་མཇལ་བལྟ་བ་ཅིན་འཆར་གཞི་13པ་ནང་ཡོད་ཞུ་ནི་ལགས། ཨ་ནི་ཚུ་ག་ར། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་འཆར་གཞི་13པ་ནང་ལུ་ལགས་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་འདི་གདོང་ཁར་བཙུགས་ཞིན་ན་སྲིད་དོན་གྱི་རང་གི་ཁེ་ཕན་འདི་རྒྱབ་ཁར་བཙུགས་ནི་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ཏེ་རུང་ཡང་འཆར་རྩིས་13པ་ནང་ལུ་ཏེ་ཟིན་བྲིས་བཏབ་པའི་སྐབས་ལུ་ཡང་ཏེ་ང་བཅས་ར་རྒྱལ་ཁབ་ནང་ལུ་ལེགས་བསྒྱུར་དེ་བཟུམ་སྦེ་ར་ང་བཅས་ར་ད་ནཱ་ཕར་དེང་སང་གི་ཏེ་ལམ་ལུགས་དང་འཁྲིལ་ཞིན་ན་ཏེ་ང་བཅས་ཀྱི་མ་འོངས་པ་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་གི་ར་ཏེ་ང་བཅས་ཀྱིས་ཏེ་སྲིད་དོན་གྱི་འདི་ནང་ལུ་མ་བཙུགས་ཞུ་ནི་ལགས། ལོ་ལྔ་འཆར་གཞི་13པ་འདི་བརྩམ་ད་གཙོ་རིམ་འདི་འགོ་བཟུང་སྟེ་གི་སྦེ་ཡར་སོང་པ་ཅིན་ད་རེས་2023ནང་ལུ་མི་སེར་ལུ་གདམ་ཁ་ཕུལཝ་ད་གི་ཁས་བླངས་འདི་གཙོ་རིམ་ག་ར་ཕུལ་ནི་ཟེར་སོང་པ་ཅིན་ད་རེས་ཀྱི་ཁས་བླངས་ཚུ་འོས་འབབ་མེད་པའི་གི་གནས་སྟངས་ཅིག་སྦེ་མི་ཤར་ག་ཟེར་ལགས། ལགས། མ་གཞི་ད་ཅི་ཞུ་དོ་མས་ལགས། ང་བཅས་ཁས་བླངས་འདི་ང་བཅས་སྲིད་དོན་ཚོགས་པ་ག་ར་གིས་ཅོག་ར་འཐདཔ་སྦེ་འདུག་པ་ལགས། ཨིནམ་ད་ལུ་ད་ལྟོ་ང་བཅས་ཀྱིས་ནཱ་ཁས་བླངས་འབད་མི་འདི་ཚུ་ག་ར་ང་བཅས་ཀྱི་འཆར་གཞི་13པ་ནང་ཡོད་ཞུ་ནི་ལགས། ཏེ་འཆར་གཞི་13པ་ནང་ཡོད་བཞིན་དུ་ཏེ་ང་བཅས་ཀྱིས་གལ་སྲིད་ཀྱི་ང་བཅས་ཀྱི་ཁས་བླངས་འདི་འོས་འབབ་མེད་པར་ང་བཅས་ཁས་བླངས་འདི་འཕྲོ་མཐུད་ར་ང་བཅས་ལུ་གོ་སྐབས་གནངམ་ད་ཅིག་འབད་བ་ཅིན་ཏེ་ང་བཅས་ཀྱི་ལཱ་འདི་འབད་འཕྲོ་ཨིན་ཞུ་ནི་ལགས། ཏེ་ང་བཅས་འདི་ཧེ་མ་ལས་དཔྱེ་འབད་བ་ཅིན་ཟམ་འབད་བ་ཅིན་ལགས་ང་བཅས་ཆུ་བརྒལ་དགོ་པ་ཅིན་ཆུ་བརྒལ་ཟེར་ཞུ་ནི་ལགས། ང་བཅས་གཞུང་འདི་ཧེ་མ་ལས། ད་ལྟོ་ཁོང་འབད་བ་ཅིན་ཆུ་བརྒལ་ནི་གི་དུས་ཚོད་ཁར་མེད་པ་ལགས། ཨ་ནི་འབདཝ་ད་ང་བཅས་ཁ་ཐུག་ལས་འབད་བ་ཅིན་འདི་ད་ཁས་བླངས་ཨིན་རུང་འདྲ་དེ་ལས་འཆར་གཞི་13པ་ཨིན་རུང་འདྲ་འདི་ཚུ་ག་ར་བསྡུ་སྒྲིག་འབད་དེ་གི་སྦེ་ཏེ་ང་བཅས་ཁ་ཐུག་ལས་འདི་དེ་སྦེ་ར་ སྲིད་ཚོགས་ལྔ་གི་ཁས་བླངས་ཚུ་ང་བཅས་ཀྱིས་མཇལ་ཡི་པ་ལགས། ཨ་ནི་འབདཝ་ད་ཁས་བླངས་མ་འདྲཝ་ལེ་ཤ་འདུག། ཨིན་རུང་ཡང་ནཱ་གི་ཁས་བླངས་ག་ར་ཅོག་འཐདཔ་སྦེ་ཡོདཔ་སྦེ་གསུངས་ཏེ་ཅོག་འཐདཔ་འདི་ག་ཅི་ལས་བརྟེན་ཏེ་གི་སྦེ་ཅོག་འཐདཔ་སྦེ་གཟིགས་ཅི་ག་ཟེར་མི་ཅིག། ལགས། ད་ཁས་བླངས་ཅོག་ར་འཐདཔ་སྦེ་ཡོད་མི་དགོ་མི་འདི་ད་ང་ར་གི་བསམ་འཆར་མེན་ལགས། དེ་འདི་ང་བཅས་ར་གི་གཙོ་འཛིན་གྱི་ཏེ་ཞལ་ལས་ད་ཅི་ང་བཅས་ཞལ་འཛོམས་ཚོགསཔ་ད་ཏེ་ག་དེ་སྦེ་གསུངས་ཏེ་ཟེར་བ་ཅིན་ཏེ་ལོ་ལྔ་གི་འཆར་གཞི་13པ་འདི་བརྩམ་ད་ལུ་རུང་སྲིད་དོན་ཚོགས་པ་ག་ར་གིས་ཏེ་འདི་ནང་ལུ་འབྲེལ་གཏོགས་མཛད་དེ་གི་སྦེ་ཏེ་ང་བཅས་ར་ལགས། ཁྱིམ་འདི་འཆར་གཞི་13པའི་གི་གྲོས་བསྟུན་ཞལ་འཛོམས་མས་པ་ལགས། ད་རེས་ཁས་བླངས་འདི་ཅོག་ར་འཐད་ག་ཟེར་ལགས། ལགས། ཁས་བླངས་འདི་ད་ང་བཅས་ཀྱིས་མ་གཞི་ཁས་བླངས་འདི་བར་ན་གྲོས་བསྟུན་མ་འབད་ཞུ་ནི་ལགས། ཨིནམ་ད་ལུ་ཏེ་ཁས་བླངས་འདི་ཧ་ལམ་ཅིག་བལྟཝ་ད་ལུ་ཏེ་ག་ར་ཅོག་ར་འཐདཔ་སྦེ་ར་ཏེ་མཇལ་ཡི། འདི་འཆར་གཞི་13པ་ལུ་བརྟེན་ཏེ་མེན་ན་ཟེར་ལགས། ལགས་སོ། བཀའ་དྲིན་ཆེ། ད་གོ་རིམ་གསུམ་པ་ནང་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱི་གོ་སྐབས་ཡང་དེམ་ཅིག་སྦེ་ཚང་ཡི། གོ་རིམ་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཡང་དྲི་བ་གདམ་ཁ་གནང་ནི་གི། ལགས་སོ། ལགས་སོ་ལགས་སོ། དགོངསམ་མ་ཁྲེལ་ལགས། དུམ་གྲ་ཅིག་ནཱ་ལས་རིམ་པ་དུམ་གྲ་ཅིག་ཨ་ནི་བར་ན་ལས་ད་ཅི་སྐྱེལ་ཏེ་དགོཔ་གཏོགས་དགོཔ་ཐོན་སྦེ་སྦེ་རིམ་པ་དུམ་གྲ་ཅིག་འཛོལ་ཡར་སོ་འདུག། ནང་འཁོད་ནང་གི་སྐར་མ་དྲུག་གི་གོ་སྐབས་འདི་ཕུལ་ནི་བརྗེད་སོ་འདུག་ལགས། ཨ་ནི་ཅིག་བཞེས་དགོ་ནི་མས་ལགས། དང་པ་ར། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ཚབ། ལགས། ད་ནཱ་བུ་གི་ཚོགས་པ་འདི་ཡང་གཞུང་སྐྱོང་སྦེ་བཞུགསཔ་ད་ལུ་ལགས། ད་འཆར་གཞི་12་ནང་ལས་མ་གྲུབ་པའི་ལེ་ཤ་འདུག་ལགས། ཏེ་ང་བཅས་ར་ནཱ་ལྷ་མི་རྫིང་ཁ་བཀྲ་ཤིས་སྡིངས་ཀྱི་འདེམས་ཁོངས་ནང་ལུ་འཆར་གཞི་12་ནང་ལུ་ཡོད། དེ་འབདཝ་ད་ལུ་མ་གྲུབ་མི་ལཱ་འདི་ཚུ་ག་ཅི་ར་ཡོད་ག་མདོར་བསྡུས་ཅིག་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས། མ་གཞི་གི་འདས་པའི་གི་གཞུང་ལགས། ང་བཅས་ར་གི་མཉམ་རུབ་ཚོགས་པ་གི་གཞུང་བཞུགས་སྐབས་ལུ་ར་ཁས་བླངས་ཏེ་ལེ་ཤ་འབད་དེ་ཡོད་པའི་ནང་ལས་ཏེ་ལྷ་མི་རྫིང་ཁ་བཟུམ་ཅིག་འབད་བ་ཅིན་ཏེ་ང་ར་གི་ལོ་ལྔ་སྤྱི་ཚོགས་ནང་ལུ་ཏེ་ཆེ་བསྟོད་ཅན་གྱི་འཐུས་མི་ཅིག་ཁར་ལུ་ཕྱག་ཞུ་འགྱོ་བའི་སྐབས་ལུ་ཁས་བླངས་མ་གྲུབ་མི་འདི་ང་གིས་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་འདེམས་ཁོངས་ནང་འབད་བ་ཅིན་ང་གིས་མ་གྲུབ་མི་འདི་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཁས་བླངས་མ་གྲུབ་མི་ཅིག་འདི་ག་ཅི་མཇལཝ་མས། མ་གྲུབ་མི་མ་མཇལཝ་འདྲཝ་ཅིག་འབད་བ་ཅིན་དོན་ཚན་དང་ཐད་ཀར་དུ་འབྲེལ་བ་ཡང་མིན་འདུག་ལགས། ང་གོ་སྐབས་སོ་སོ་ལུ་ཕུལ་གེ་ལགས། ཡོད་ག་ལགས། གོ་སྐབས་གཞན་མི་ཡོད་ག་ལགས། ལགས། གཞན་མི་མེད་པ་ཅིན་མི་སེར་དམངས་ཚོགས་པའི་གི་ངོ་ཚབ་ལུ་གོ་སྐབས་ཕུལ་འོང་ལགས། ནཱ་གཉིས་ཀྱི་སྦུག་ན་གནང་ནི་ར་ཨིན་ལགས། ནཱ་གསུམ་གྱི་གོ་སྐབས་མ་བཞེས་པ་ཅིན་སྐར་མ་དྲུག་གི་གོ་སྐབས་ཡོད་ལགས། ད་ལྟོ་ཡོད་ག་ལགས། མི་སེར་དམངས་ཚོགས་པའི་གི་འབྲུག་མཐུན་འབྲེལ་ཚོགས་པ་ལགས། ལགས། ད་རིས་ཀྱི་གོ་སྐབས་འདི་དེ་སྦེ་ར་ཡལ་དོ་མས་ལགས། ལགས་སོ། མེདཔ་འདྲཝ་ཅིག་འབད་བ་ཅིན་ལགས་སོ། ཡོད་ག་ལགས། ནཱ་ཡོད་ག་ལགས། བུ་ཁྲ། ལགས་སོ། གོ་སྐབས་གཞན་མི་ག་ཡང་མིན་འདུག་ལགས། ང་ར་གི་ཁ་ཐུག་ལས་ཞུ་དགོཔ་བཅར་དགོཔ་ཚུ་ད་ཅི་ལས་ཞུ་ཚར་ནི་འདི་གིས་འདི་ངེ་གི་གོ་སྐབས་ཡང་མེན་པས། དེ་ནང་དོན་ནི་ལས་ནཱ་བུ་གིས་གོ་སྐབས་མ་བཞེས། ང་ར་གི་གོ་སྐབས་མེནམ་ལས་བརྟེན་ཏེ་གིས་སྦེ་གོ་སྐབས་འདི་དེམ་ཅིག་སྦེ་བཞག་དགོ་ནི་མས་ལགས། ད་ལགས་སོ། དེ་འབད་བ་ཅིན་མི་སེར་དམངས་ཚོགས་པའི་གི་ངོ་ཚབ་ལུ་དྲི་བ་གདམ་ཁ་རྐྱབ་ནི་གི་གོ་སྐབས་འདི་ཕུལ་དགོ་ནི་མས་ལགས། ལགས་སོ། དོན་ཚན་ལྔ་ཡོད་པའི་ནང་ལས་དོན་ཚན་དང་པ་གཉིས་པ་བཞི་པ་འདི་གདམ་ཁ་རྐྱབ་ཚར་ཡི་ལགས། གསུམ་པ་དང་ལྔ་པ། གསུམ་པ་ག་གི་ལགས། དྲི་བ་གསུམ་པ་འདི་གསལ་སྟོན་གནང་དགོ་ནི་ཨིན་པས་ལགས། དྲི་བ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་ཚོགས་པའི་ངོ་ཚབ་ཀྱིས་གདམ་ཁ་གནང་སྟེ་གིས་སྦེ་ཡོད། དྲི་བ་གསུམ་པ་ལགས། ལུས་ཐོག་ཉེས་ཁྲིམས་ཟེརཝ་མས་ལགས། ལུས་ཐོག་ཉེས་ཁྲིམས་ཀྱི་དོན་ཚན་གུ་སྐར་མ་གསུམ་གྱི་གོ་སྐབས་ལགས། ལགས། ཀོར་པོ་རལ་པ་ནིཤ་མེནཊ་ལུས་ཐོག་ཉེན་སྲུང་སྨོ་ལགས། ཨིན་པས། ལུས་ཐོག་ཉེན་སྲུང་། ད་ང་བཅས་ར་གིས་ཨ་ནེ་སྦེ་མནོ་བསམ་བཏང་འབདཝ་ད་ལུ་གཅིག་འདི་ད་ང་བཅས་ར་རང་རང་སོ་སོ་གི་དུས་རབས་རང་སོ་སོ་གི་དུས་ཚོད་ཟེར་མེན་ན་ཟེར་མནོ་བཏངམ་མས་ལགས། ད་ང་བཅས་ཀྱི་སྐབས་ལུ་ད་ནཱ་བུ་གི་སྐབས་ལུ་ཡང་དང་ཕུ་འབད་བ་ཅིན་ང་བཅས་ལུ་ད་ཀོར་པོ་རལ་པ་ནིཤ་མེནཊ་ལུས་ཐོག་ཉེས་ཁྲིམས་འདི་ཨ་ཙི་རེ་ལུས་པའི་གི་ཕམ་གིས་ཨ་ཙི་རེ་ནམ་ཚུ་རེ་ཕུ་ཨ་ཙི་རེ་དྲང་འབདཝ་ད་གནམ་མེད་ས་མེད་ཁྱད་ར་མེད་ཟེར་ཞུ་ནི་ལགས། ད་ད་རིས་དེང་སང་གི་འགྱུར་བ་དང་འཁྲིལ་སྦེ་ད་ད་རིས་ནངས་པ་རྒྱལ་ཁབ་ཡང་ཡར་རྒྱས་འགྱོ། ཏེ་རོགས་ད་རིས་ནངས་པ་གི་ཨ་ལུ་འདི་ཚུ་གིས་ག་ཅི་ཡང་མཁྱེནམ་མས་ལགས། རོགས་མི་སྡེ་བརྡ་བརྒྱུད་ནང་ལས་མོ་བཱའིལ་འཕྲིན་ནང་ལས་ག་ཅི་ཡང་མཐོངམ་མས། ཏེ་ཨ་ནི་འབདཝ་ད་ལུ་ད་ད་རིས་སྐབས་ཅིག་འབད་བ་ཅིན་རོགས་འདི་འགྱོ་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཁྲིམས་ལས་འབད་རུང་ཏེ་ཁྲིམས་ལས་འགལ་བ་ཨིན་ཟེར་ཞུ་ནི་ལགས། ད་Child Care and Protection Act ཨ་ལུ་གཅེས་སྐྱོང་དང་ཉེན་སྲུང་གི་བཅའ་ཁྲིམས་2011མས་ལགས། 2011ཅན་མ་དང་འཁྲིལ་འབད་དེ་ར་འབད་རུང་ཏེ་ང་བཅས་ལུ་ཁྲིམས་ལས་འགལ་བ་སྦེ་ཨིན་པས་ལགས། ད་གནད་དོན་སོ་སོ་སྦེ་ཨ་ནི་སྦེ་ཞུཝ་འདྲཝ་འབད་བ་ཅིན་ལགས། ཨ་ནི་ཀོར་པོ་རལ་པ་ནིཤ་མེནཊ་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་འདི་བཏུབ་པས་ལགས། ད་རོགས་ཕྱི་རྒྱལ་ནང་ལས་འབད་བ་ཅིན་ད་ང་བཅས་ར་མར་ཨོསི་ཊྲེ་ལི་ཡ་བཞུགས་མི་ཆ་རོགས་འདི་ཚུ་གིས་གསུང་ནི་འདུག་ལགས། ད་ཨ་ལུ་འདི་ཨ་ལུ་རྐྱངམ་ཅིག་ནང་ན་རུམ་ད་ནང་བཞག་ལྡེ་མིག་རྐྱབ་འགྱོ་བ་ཅིན་དེ་ཡང་ཤེས་པ་ཅིན་ལཱ་ཁག་རྐྱབ་མས་ཟེར། ད་ཨ་ནེམ་ཅིག་གི་དུས་ཚོད་ནང་ལྷོད་ནུག་ལགས། ད་ད་ལས་ཕར་ད་ང་བཅས་ཀྱིས་འདི་དང་འདྲཝ་སྦེ་ད་ཨ་ལུ་འདི་ཚུ་ལུ་ད་ཀོར་པོ་རལ་ད་ལུས་ཐོག་གི་ཉེས་ཁྲིམས་ཀྱི་ཀོར་པོ་རལ་པ་ནིཤ་མེནཊ་གྱི་ཐོག་ལས་འབད་བ་ཅིན་ད་ཨ་ལུ་འདི་འདྲོག་ཟེར་རུང་འདྲོག། ཨ་ནི་འབདཝ་ད་ལུ་ཕམ་འབད་རུང་ལེགས་སྦེ་འབད་རུང་དེ་ལས་ཁོང་གི་ཤུལ་ལས་འབདཝ་ད་ལུ་རོགས་སེམས་ཁམས་འཕྲོད་བསྟེན་ལུ་ཡང་ཉེན་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཁོང་ལུ་དྲང་གནམ་མེད་ས་མེད་འདྲོག་ཟེར་འཐབ་བཅུག་འབད་བ་ཅིན་དེ་བ་འདི་ལེགས་ཤོམ་སྦེ་ལྷོད་ལེགས་ཤོམ་སྦེ་སླབ་རོགས་བསླབ་བྱ་འདི་བྱིན། ཨ་ནི་འབད་ནི་དེ་གིས་ལགས། ད་ང་ར་གིས་འབད་བ་ཅིན་རོགས་དེང་སང་གི་འགྱུར་བ་དང་འཁྲིལ་ཏེ་ར་འགྱོ་འབད་བ་ཅིན་ལེགས་ཤོམ་འགྱོ་ནི་མས་ཟེར་མནོ་བཏངམ་མས་ལགས། ལགས་སོ། བཀའ་དྲིན་ཆེ་ལགས། འཕྲོ་མཐུད་དེ་གིས་ར་གོ་སྐབས་འདི་ང་ར་གིས་སྦེ་ཞུ་དགོ་ནི་མས་ལགས། སྐར་མ་བཞི་གི་གོ་སྐབས་ཐོབ་ལགས། ནཱ་དང་ངེའི་བར་ན་ལུ། ང་བཅས་ར་ནི་ དྲང་ནི་བཅའ་ནི་འདི་ཨིན་པས་པ་ལགས། དྲང་ནི་བཅའ་ནི་འདི་སྟབས་མ་བདེ་བའི་གི་གནས་སྟངས་ཅིག་ག་ཏེ་ལས་སྦེ་ཐོནམ་སྨོ་ཟེར་བ་ཅིན་སློབ་གྲྭ་ཚུ་ནང་ཐོནམ་ཨིན་པས་ཟེར་ལགས། སློབ་དཔོན་གྱིས་དཔེ་ཆ་སྟོན་མི་སློབ་ཕྲུག་གི་ཁ་ཐུག་ལས་ལེགས་ཤོམ་སྦེ་བཅའ་མར་གཏོགས་མ་བཏུབ། ཏེ་ནང་དོན་འདི་ལས་སློབ་དཔོན་གྱིས་སླབ་གསུང་མི་འདི་མ་ཉན་འབད་བ་ཅིན་སློབ་དཔོན་ཚུ་གིས་དུམ་གྲ་རེ་ལགཔ་བཀལཝ་ལས་བརྟེན་ཏེ་གིས་སྦེ་ད་ག་ནང་ལུ་ཡང་སྟབས་མ་བདེཝ་ཐོན་ཡི། དེ་མ་ཚད་ང་བཅས་ར་གི་རྒྱལ་ཁབ་ནང་ཡང་སྟབས་མ་བདེཝ་ལེ་ཤ་ཐོན་ཡི་ལགས། ཁྲིམས་ལས་བརྟེན་ཏེ་གིས་སྦེ་འབད་ཐབས་མི་ཆོག་ཟེརཝ་ད་ཅིག་ང་བཅས་ར་གི་མི་སྡེ་གི་གནས་སྟངས་ཅིག་གཟིགས་དགོཔ་མིན་འདུག་ག་ཟེར་ལགས། ང་བཅས་ར་མི་སྡེ་གི་གནས་སྟངས་ནང་ལུ་ཕམ་གིས་ཨ་ལུ་འདི་འདྲིས་བཅའ་དགོ་པས་ཟེརཝ་ད་ཕྲང་ཕྲང་དྲང་དགོ་པས་བརྡུང་དགོ་པས་ཟེར་བའི་གི་མནོ་བསམ་འདི་མི་འོང་། ཨིན་རུང་ཞག་དང་ཤོག་ཁར་དུམ་གྲ་རེ་དོ་ཐལ་མི་ལས་བརྟེན་ཏེ་གིས་སྦེ་ད་རེས་མི་སྡེ་ནང་ལུ་བརྡབ་གསིག་བྱུང་དོ་བ་སྨོ་ལགས། འདི་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགསཔ་མས་ལགས་ནཱ་གིས། ད་གསུང་དོན་ལགས། ནཱ་གིས་ནཱ་གསུང་དོ་བཟུམ་སྦེ་ར་ཨིན་ལགས། ད་ང་གིས་ཐད་ཀར་སྦེ་འདི་ས་གོ་ཡང་ག་ཏེ་སྟབས་མ་བདེཝ་བྱུང་ཡི་ག་ང་བཅས་ར་ནཱ་ང་བཅས་ར་འདེམས་ཁོངས་ནང་ཡང་ཨ་ནི་བཟུམ་སྦེ་བྱུང་ཡི་ལགས། ད་ལ་ལུ་འདི་ཤི་རྐྱེན་ནང་འགྱོ་ཡི་གི་དཔེ་ཡོད་ལགས། འདི་ང་བཅས་ནང་མེན་གཞན་གྱི་གཞན་མི་རྫོང་ཁག་ནང་ཡོད་ལགས། ད་ང་གིས་ཨ་ནི་ནང་འདི་ཨ་ནི་མནོཝ་མས་ལགས། ད་རང་གི་ཤེས་ཡོན་འདི་ར་ཨེ་ཇུ་ཀེ་ཤཱན་འདི་ར་མི་སྡེ་ནང་ལུ་ལགས། ད་ང་བཅས་ར་མི་རློབས་ག་ར་ཤེས་ཡོན་ཡོད་ཡོན་ཏན་སྦྱང་ག་ར་ཐབས་ཨ་ནི་སྦེ་ཡོད་འབད་བ་ཅིན་གཅིག་གིས་གཅིག་ཏེ་ནཱ་གིས་ད་ལྟོ་གསུང་དོ་བཟུམ་སྦེ་ད་ད་ལྟོ་ང་བཅས་ནཱ་ལམ་ལུགས་དང་བཅའ་ཁྲིམས་འདི་བརྩམ་མས་ལགས། དེ་འབདཝ་ད་ལུ་ཕམ་མང་ཤོས་ར་ཡོན་ཏན་མེད། ཏེ་ཨ་ནི་འབདཝ་ད་ལུ་ཨ་ནི་གི་ཁྱད་པར་འདི་ཨ་ནི་གིས་ཁྱབ་མེན་ན་ཟེར་མནོ་བསམ་མས་ལགས། ད་ཐབས་ཤེས་འདི་ད་ང་བཅས་དུས་ཚོད་འདི་ཨ་ཙི་འགོར་ནི་འོང་ལགས། ད་ཨ་ནི་གིས་ད་ང་བཅས་ག་ར་ང་བཅས་མི་སྡེ་འདི་ར་གནམ་མེད་ས་མེད་ཤེས་ཡོན་ཅན་ཅིག་འགྱོ། དཔེ་ཆ་ལྷབ་རོགས་ཡར་རྒྱས་ཐལ་ཐལ་གྱི་རྒྱལ་ཁབ་བཟུམ་སྦེ་འགྱོ་འབད་བ་ཅིན་འདི་གིས་མི་ཐུབ་འདི་གིས་སྟབས་མ་བདེཝ་འདི་མི་སེལ་ག་ཟེར་མནོ་བསམ་མས་ལགས། ལགས། ཨ་ལོ་གཅེས་སྐྱོང་དང་ཉེན་སྲུང་གི་བཅའ་ཁྲིམས་ནང་ར་སྟབས་མ་བདེཝ་ཅིག་ཡོདཔ་སྦེ་མི་གཟིགས་པས་ག་ཟེར་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ལྟ་རྒྱ་མཐོང་རྒྱ་འབད་རུང་སྒྲིག་ལམ་ཆོས་གསུམ་འབད་རུང་མི་སྦུག་ན་སྡོད་ཐངས་བཅའ་ཐངས་ཅིག་ལས་འགོ་བཙུགས་ཕམ་གྱིས་རྩིས་བདའ་དང་སློབ་དཔོན་གྱིས་ལམ་སྟོན་རྐྱབ་སྟེ་གིས་སྦེ་སྡོད་དགོ་པ་སྨོ་ལགས། རང་ལས་སྦོམ་མི་ཚུ་ལུ་གུས་ཞབས་འབད་ཤེསཔ། རང་དང་གཅིག་ཁར་འབྲེལ་བ་འཐབ་ཤེསཔ། རང་གི་འོགམ་ཚུ་ལུ་འདུ་ཤེས་བསྐྱེད་ཚུགསཔ་ཅིག་དགོ་པས་ཟེར། སྒྲིག་ལམ་ཆོས་གསུམ་ལུ་ཐོ་རེ་རྐྱབ་འདྲཝ་ཅིག་འབད་བ་ཅིན་དུམ་གྲ་རེ་དྲང་ད་རུང་ཁྱད་མེན་ན་ཁྱད་མིན་འདུག་མེན་ན་ཟེར་བའི་གི་མནོ་བསམ་རེ་བཏངམ་ཨིན་པས་ལགས། འདི་ཅིག་ནཱ་གིས་ཐུགས་བཞེད་ག་དེ་སྦེ་གནངམ་མས་ལགས། ད་ང་གིས་ནཱ་ལས་འདི་ཁྱད་མིན་འདུག་དྲང་པ་ཁྱད་མིན་འདུག་ཟེརཝ་ད་ད་ང་ར་ཡང་འདི་ཁྲིམས་ལས་འགལ་བ་འགྱོ་ནི་མས་ལགས། ལགས། ག་ཅི་ཟེར་བ་ཅིན་རོགས་བཅའ་ཁྲིམས་བརྩམས་བཞག་ནུག་པ་ལགས། འདི་ཁྲིམས་ལས་འགལ་བ་ཨིན་ཟེར་ལགས། ཁྲིམས་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་སྟབས་མ་བདེཝ་ཨ་ནི་སྦེ་ཡོདཔ་སྦེ་ང་བཅས་ར་མི་སྡེ་གི་གནས་སྟངས་དང་ང་བཅས་ར་གི་ལམ་སྲོལ་དང་མ་མཐུན་པ་ཅིན་ཁྲིམས་བཅོ་ཁ་རྐྱབ་ནི་གི་གོ་སྐབས་ཡོད་པ་ལགས། ལགས། ཁྲིམས་འདི་ད་ལགས། འཕྲོ་མཐུད་ཨ་ནི་ཞུ་ནི་སྦེ་ལགས་སོ། སྡོད་སྡོདཔ་ཨིན་ལགས། ད་ནཱ་བུ་གིས་ད་ང་བཅས་ལུ་ད་ང་བཅས་ར་གི་ཁས་བླངས་གསལ་བསྒྲགས་ནང་ཡང་ད་ཁྲིམས་དང་ལམ་ལུགས་སྟབས་མ་བདེཝ་ཡོད་མི་འདི་ཚུ་ལོག་སྟེ་དབྱེ་ཞིབ་འབད་ནི་ཟེར་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་ཁྲིམས་ཨ་ནི་བཟུམ་ཅིག་སྟབས་མ་བདེ་མི་མི་སྡེ་ལུ་སྟབས་མ་བདེ་མི་ཞབས་ཏོག་བཅརཝ་ད་ལུ་སྟབས་མ་བདེ་མི་ཚུལ་མཐུན་སྦེ་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་འདི་ཚོགས་ཁང་ཆེན་མོ་ནང་ལུ་བཙུགས་སྦེ་ཨ་ནི་མཛད་དགོཔ་འདུག་ལགས། ད་ཐད་རི་བ་རི་སྦེ་ད་ཨ་ནི་སྟབས་མ་བདེཝ་འདུག་ཟེར་ཞུཝ་མེན། ད་སྤྱིར་བཏང་གི་ད་འདི་ཡང་སྟབས་མ་བདེཝ་འདུག། ད་གཞན་མི་ཡང་འཛག་ས་ཡོད་མི་ཨ་ནི་ཞུ་དོ་ལགས། ལགས། ཨ་ནི་ཁྲིམས་འདི་ར་སྟབས་མ་བདེཝ་ཡོདཔ་སྦེ་གཟིགསཔ་མས་ག་ལགས། ད་སྤྱིར་བཏང་གི་དེ་སྦེ་ར་མཐོངམ་མས་ལགས་མ་པ། ག་ཅི་ཟེར་བ་ཅིན་རོགས་ཨ་ཙི་རེ་ཨ་ལུ་ལུ་ནཱ་གིས་གསུང་དོ་བཟུམ་སྦེ་ལགས་སྒྲིག་ཨ་ཙི་རེ་བཙུགས་སྨོ་ལགས། ད་ཁྲེ་ཁྲེ་འབདཝ་ད་སྟབས་ར་མ་བདེཝ་འོངམ་མས་པ་ལེགས་པའི་གི། ལགས་སོ་ལགས་སོ། གནས་སྟངས་འདི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཅིག་སློབ་དཔོན་གྱི་སེམས་ཤུགས་ཉམས་མས་པ་ལགས། ཨ་ལུ་འདི་བཀྲ་མ་ཤིསཔ་འབད་བ་ཅིན་སློབ་དཔོན་གྱིས་དུམ་གྲ་རེ་དྲང་ད་པ་ཧེ་མ་ཁྱད་ར་མེད། དུམ་གྲ་རེ་མ་ཚད་གནམ་མེད་ས་མེད་དྲང་ད་རུང་ཡང་རྩིས་བདའ་ར་མེད་པ་འདི་ད་རེས་ཁ་གིས་ཆུ་ཅིག་སླབ་དགོ་ས་གི་ས་གོ་ཡང་མ་ཐོབ། ཨ་ལུ་ཚུ་རང་གི་དཔེ་ཆ་སྟོན་ཏེ་གིས་སྦེ་འབད་རུང་སྦོ་སེ་ཀྲོམ་ཆུ་རྐྱབ་དགོ་པའི་གི་ས་གོ་ཡང་མེདཔ་འབདཝ་ད་སློབ་དཔོན་སེམས་ཤུགས་ཉམས་ཏེ་གིས་སྦེ་སློབ་དཔོན་ལུ་ཡང་བརྡབ་གསིག་བྱུང་དོ་པ་ལགས། འདི་ཅིག་ཐུགས་བཞེད་ག་དེ་སྦེ་གནངམ་མས་ལགས། ད་ཨིན་པས་ལགས། ནཱ་གིས་གསུང་དོ་བཟུམ་སྦེ་ལགས། དེ་འབདཝ་ད་ལུ་ད་ཕར་ལུ་ད་ང་རའི་ནཱ་ལས་ཞུཝ་ད་ལུ་ཨིན་ཅི་མིན་ཅི་དྲང་དགོ་ཟེར་ཞུཝ་མེན་མས་ལགས། དེ་འབདཝ་ད་ལུ་རོགས་ཕར་ལུ་འདྲོག་བཅུགཔ་ད་ལུ་ག་དེ་སྦེ་འབད་ནི་དེ་ཡང་འབད་ཐབས་ཡོད་ཟེར་ཞུ་ནི་ལགས། མགུ་ཏོ་ལས་ཕར་མ་བརྡུང་སྨོ་ཤིག་ལགས། ཨ་ཙི་རེ་རྐངམ་དང་ཨ་ནཱ་ལས་འབད་དེ་འབདཝ་ད་དྲང་ད་ཟེར་ཞུཝ་སྤུ་ལས་ར་མེན་མས་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནང་འཁོད་ནང་སྐར་མ་དྲུག་གི་གོ་སྐབས་ཐོབ་ལགས། དྲི་བ་ཞུ་ནི་ལུ་རྩ་འགེངས་ཤིག་ལགས། ནཱ་ནི་དར་དཀར་ན་གི་བཀྲ་ཤིས་སྡིངས་ཁ་གི་ལགས་སོ་ལགས་སོ། ལགས་ལགས། ད་ཅི་ད་རུང་ངོ་ཚབ་ཀྱིས་ཏེ་ཁྲིམས་འདི་ར་མ་བཏུབ་པའི་བརྗེད་ཡི་ཟེར་ཞུ་དེས་པ་ལགས། ཏེ་ཁྲིམས་འདི་མ་བཏུབ་པ་ཅིན་འདི་ནང་ལུ་ཏེ་དོན་ཚན་འདི་ནང་གལ་སྲིད་ཀྱི་ནང་བཙག་འཐུ་གྲུབ་གྲུབ་ཅིག་འབད་བ་ཅིན་འདི་ནང་ལུ་དོན་ཚན་ག་བཟུམ་ཅིག་འཁྱེར་དགོཔ་ཨིན་ན་ཟེར་ལགས། ཏེ་འདི་དོན་ཚན་འདི་འཁྱེར་ཞིན་ན་འདི་གིས་སློབ་ཕྲུག་དང་སློབ་དཔོན་འདི་བཟུམ་སྦེ་ར་ང་བཅས་ར་འདི་ནང་བརྗེད་ཐོ་ཡོད་མི་ག་ར་ལུ་ཁེ་ཕན་ཅིག་ག་དེ་སྦེ་བཟོ་ཚུགས་ཀྱི་འདི་དོན་ཚན་ཅིག་ག་དེ་སྦེ་བཙུགས་ན་ཟེར་ལགས། ལགས། མ་པ་ནཱ་ད་ལྟོ་རྒྱང་མཐོང་འགྲེལ་འཛིན་པ་གིས་གསུངས་དོ་བཟུམ་སྦེ་ཨིན་ལགས། ཁྲིམས་འདི་བརྩམས་བཞག། མི་སྡེ་ལུ་སྟབས་མ་བདེཝ་ཐོན་འབདཝ་ད་ལུ་ཏེ་བསྒྱུར་བཅོས་འབད་དགོ་པ་ཅིན་ཨིན་ཅི་མིན་ཅི་འཕྲི་སྣོན་འབད་དགོ་པ་ཅིན་འབད་དགོ་ལགས། དེ་འབདཝ་ད་ལུ་ད་ལྟོ་ནཱ་གི་དྲི་བ་གི་ལན་ཐད་ཀར་སྦེ་ད་ཨ་ནེ་སྦེ་འཕྲི་སྣོན་འབད་ནི་ཨ་ནེ་སྦེ་བསྒྱུར་བཅོས་འབད་ནི་ཟེར་མི་འདི་ང་ད་ལྟོ་ཐད་ཀར་སྦེ་ཞུ་མི་ཚུགས་ལགས། ག་ཅི་ཟེར་བ་ཅིན་རང་གཅིག་གི་དབང་ཚད་མེད་པས་ལགས། དེ་སྒང་ལུ་ཚོགས་ཁང་ལུ་ཚུ་ཚོགས་ཁང་འོགམ་དང་གོངམ་ཡོད། ད་ཨ་ནི་འབདཝ་ད་ལུ་འབྲེལ་གཏོགས་འབད་མི་འཛག་ས་ཡོད་འབད་ནི་དེ་གིས་ང་གིས་ཐད་ཀར་སྦེ་ང་ཨ་ནེ་སྦེ་འབད་ནི་ཨ་ཕི་སྦེ་འབད་ནི་ཟེར་ཏེ་ད་ལྟོ་ང་ཐད་ཀར་སྦེ་ཞུ་མི་ཚུགས་ཟེར་ཞུ་ནི་ལགས། ལགས་སོ། གཞན་མི་གི་ཁ་ཐུག་ལས་ཡོད་ག་ལགས། དྲི་བ། ནཱ་འབྲུག་མཉམ་རུབ་ཀྱི་ངོ་ཚབ་ཀྱིས་ཡོད་པ་ཅིན་ནཱ་ནི་གི་སྦུག་ན་གྲོས་བསྡུར་གནང་ད་རུང་བཏུབ་པས་ལགས། ལགས། ལགས། གཅིག་འདི་ད་ཅི་ནཱ་གིས་ཨ་ནི་ལོག་ཅི་ལོག་ཅི་ར་ཞུ་དེས་ལགས། ཨ་ལུ་དྲང་ད་ཟེར་མེན་ཟེར། ཨིནམ་ད་ལུ་ལགས། ལོ་ངོ་བཅུ་ཕྲག་གཅིག་གི་སྔོན་མ་གི་མཐོང་སྣང་དང་ད་རེས་ཀྱི་མཐོང་སྣང་མཛད་པ་ཅིན་འདི་ནི་ཨ་ཙི་ཙི་ཏེ་ག་དེ་འབད་རུང་སྟབས་མ་བདེ་ཁག་ཁ་སྦེ་མཇལ་ཡི་ཟེར་ལགས། ད་ནཱ་ཕར་གྱི་སློབ་ཕྲུག་དང་ད་ཕར་གྱི་ཏེ་ལོ་ངོ་10གྱི་སློབ་ཕྲུག་ཚུ་གི་བར་ན་རྒྱ་ཆེ་འདི་ཨ་ཙི་ཙི་མ་འདྲཝ་ཅིག་སྦེ་མཇལཝ་མས་ཟེར་ལགས། ཨ་ནི་འབདཝ་ད་ལུ་ཏེ་འདི་ཁྲིམས་འདི་བརྩམ་ནི་ཨིན་ཟེར། དེ་འབདཝ་ད་ལུ་འདི་ནང་ལུ་ཏེ་དོན་ཚན་འདི་ཨ་ནི་བཀོད་ནི་ཟེར་ཏོ་ཏན་ཏན་མེད་ཟེར་མས་པ། ཨིནམ་ད་ལུ་ང་ར་གི་དོགས་པ་འདི་ལགས། ཏེ་འདི་ནང་ལུ་དོ་རུང་ཨ་ལུ་ཚུ་བདག་མེད་སྦེ་ཏེ་བཞག་ནི་གི་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་འཕྲི་སྣོན་འབད་དེ་འོས་འབབ་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་ད་ཅི་གསལ་བཤད་ད་ང་ར་གི་ནང་ལས་ཕུལཝ་ད་ལགས་འགོ་བཙུགསཔ་ད་ག་ཅི་ཞུ་ཡི་ཟེར་བ་ཅིན་ལགས། ནཱ་གིས་ལེགས་ཤོམ་སྦེ་ཉན་གསན་པ་ཅིན་ལགས། ད་དུས་རབས་དང་དུས་ཚོད་ཀྱི་ཁྱད་པར་མེན་ན་ཟེར་ཞུ་ཡི་ལགས། ད་ང་གིས་དཔེ་ར་ང་ར་ལུ་བཞག་ཡི་ལགས། ནཱ་བུ་ལུ་བཞག་ཡི། ད་སྔོན་མ་དང་ཕུ་འབད་བ་ཅིན་ང་བཅས་མར་རྒྱ་གར་ལས་འབད་དེ་ཚུ་གིས་ཧ་ལམ་ཅིག་དྲག་འོང་ལགས། ག་ར་གིས་མཁྱེན་པ་དེ་སྨོ་ཤིག་ལགས། ཕམ་གིས་ཧ་ལམ་ཅིག་ང་བཅས་དྲག། དེ་འབདཝ་ད་ལུ་དེ་གི་སྐབས་ལུ་དུས་ཚོད་ཨ་ནེམ་ཅིག་ཁར་ང་བཅས་ལུ་ཁྱད་ར་མེད་ཟེར་ཞུ་ནི་ལགས། ད་ལྟོ་ང་བཅས་བཀའ་དྲིན་བསམ་མི་ཁོང་ལུ་པ་ལས་འབད་ཨ་ནི་འདི་གནམ་མེད་ས་མེད་ལེགས་ཤོམ་སྦེ་ང་བཅས་ཨ་ནེམ་ཅིག་མ་དྲག་པ་ཅིན་ང་བཅས་ད་ལྟོ་ཨ་ནེམ་ཅིག་མགུ་ར་མ་འཐོམ་འོང་ཟེར། ཏེ་ང་བཅས་ད་ལྟོ་ཨ་ནི་སླབ་ནི་ཡོད་པ་ལགས། ཏེ་ད་རིས་ནངས་པ་འབདཝ་ད་ད་དེང་སང་གི་འགྱུར་བ་དུས་ཀྱི་འགྱུར་བ་ད་ད་ཅི་ཞུ་ཡི། ད་ད་རིས་ནངས་པ་གི་ཨ་ལུ་མི་དྲག་ཡི་ཟེར། རོགས་ད་དེ་གནས་ཚུལ་འདི་ཚུ་ག་ཅི་ཡང་རོགས་མི་སྡེ་བརྡ་བརྒྱུད་ནང་ལས་ཐོབ་པས། ད་ཨ་ནི་ཕར་དང་ཚུར་བརྒྱུད་འཕྲིན་བཏང་རོགས་ཨ་ནི་འབད་ནི་དེ་གིས་ད་དུས་ཚོད་ཀྱི་ཁྱད་པར་དུས་རབས་ཀྱི་ཁྱད་པར་དུས་རབས་ཀྱི་དུས་རབས་ཀྱི་ཁྱད་པར་མེན་ན་ཟེར་མནོ་བཏངམ་མས་ལགས། ད་ང་ར་གི་ལན་འདི་དེ་སྦེ་ར་ཨིན་ལགས། ལགས་ལགས། ད་སློབ་དཔོན་དང་སློབ་ཕྲུག་གི་བར་ན་ར་བཞག་དགོ་པས་ལགས་དཔེ་འདི། ཏེ་ཨ་ནི་བར་ན་ལུ་འབྲེལ་བ་ལེགས་ཤོམ་སྦེ་བཟོ་དགོ་པ་ཅིན་ཏེ་ནཱ་གི་ཁ་ཐུག་ལས་ལགས། ཐབས་ལམ་ག་ཅི་བཟུམ་ཅིག་བརྩམ་པ་ཅིན་ཏེ་འདི་གིས་ཏེ་ཕན་ཐོགས་འོང་ནི་བཟུམ་ཅིག་སྦེ་མཇལཝ་མས་ཞུ་ནི་ལགས། ད་ནཱ་གི་དྲི་བ་འདི་སྤྱིར་བཏང་མས་ལགས། སློབ་ཕྲུག་དང་ཨ་ལུ་གི་འབྲེལ་བ་འདི་ག་དེ་སྦེ་འདི་འདི་རྐྱངམ་ཅིག་མེན་ཟེར་ཞུ་ནི་ལགས། ཨ་ལུ་དང་སློབ་དཔོན་དང་སློབ་ཕྲུག་གི་བར་ན་ལུ་ད་འབྲེལ་བ་མཐུན་ལམ་ལེགས་ཤོམ་བཞག་དགོ་པ་ཅིན་ད་འདི་ནང་ལུ་ཐབས་ཤེས་གནས་སྐབས་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ཏེ་ཁོང་ལ་ལུ་རོགས་ཡོན་ཏན་ལས་ད་མ་པ་འདི་འགོ་བཙུགས་ནི་འདི་རོགས་ཕམ་ལས་འགོ་བཙུགས་དགོ། ད་རང་གི་ཁྱིམ་ནང་ལས་ར་འགོ་བཙུགས་དགོ་པས་ལགས། ག་ཅི་ར་འབད་རུང་། དེ་འབདཝ་ད་ལུ་ད་ཨ་ནི་ཨིན་ཅི་མིན་ཅི་ད་ཀོར་པོ་རལ་པ་ནིཤ་མེནཊ་གིས་སྦེ་ར་ད་ཨ་ནི་ཡང་བཏུབ་ཡང་མ་བཏུབ་ཀྱི་ཨ་ནི་གིས་འདི་གནམ་མེད་ས་མེད་འདི་འགྱོ་མི་བཏུབ་འོང་ལགས། ད་ཐབས་ཤེས་གནས་སྐབས་སློབ་ཕྲུག་དང་སློབ་དཔོན་གྱི་བར་ན་ལུ་ལེགས་ཤོམ་བཟོ་དགོ་པ་ཅིན་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ལགས་སོ། ད་རུང་ཡོད་ག་ལགས། དྲི་བ་གཞན་མི་གིས་དྲི་རུང་ང་གོ་སྐབས་ཕུལ་འོང་ལགས། ལགས་སོ། མེདཔ་འདྲཝ་ཅིག་འབད་བ་ཅིན་ད་གོ་རིམ་བཞི་པ་གི་གོ་སྐབས་འདི་དེམ་ཅིག་སྦེ་ཚངམ་ཨིན་པས་ལགས། ད་ང་བཅས་དོན་ཚན་གདམ་ཁ་རྐྱབ་ནི་འདི་ཨིན་པ་ཅིན་དོན་ཚན་འདི་གསལ་སྟོན་གནང་དགོ་ནི་མས་ལགས། འབྲུག་མཐུན་འབྲེལ་ཚོགས་པའི་གི་ངོ་ཚབ་ལུ་ཨིན་ལགས། འབྲུག་མཐུན་འབྲེལ་ཚོགས་པའི་ངོ་ཚབ་ཀྱི་དོན་ལུ་དྲི་བ་ལྷག་མཇུག་ཅིག་ཡོད་མི་འདི་ར་ཨིན་ལགས། གདམ་ཁ་ལྔ་པ་འདི་ཨིན་པས་ལགས། ལྔ་པ་འདི་གསལ་སྟོན་གནང་ལགས། ལགས་སོ། དྲི་བ་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་དགོངས་ཞུ་དང་ཟུར་ཕོགས་ཀྱི་སྲིད་བྱུས་ཟེརཝ་མས་ལགས། ཨ་ནི་གུ་སྐར་མ་གསུམ་གྱི་གསལ་བཤད་ལགས། ལགས་སོ་ལགས། ད་རི་ཊ་ཡར་མེནཊ་ཨེནཌ་པེན་ཤཱན་གྱི་སྐོར་ལས་མས། མ་པ་བཅའ་ཁྲིམས་དང་འཁྲིལ་འབད་བ་ཅིན་ད་ཨ་ནི་བསྒྱུར་བཅོས་བརྗོད་བརྗོད་ར་འདུག་ཟེར་ཞུ་ནི་ལགས། ཏེ་རི་ཊ་ཡར་མེནཊ་ཟེར་ལགས། ཏེ་ང་བཅས་ཀྱི་མ་པ་ལྷབ་ཆང་སྦེ་62དེ་ཅིག་ནང་ང་བཅས་ཀྱི་ཏེ་རི་ཊ་ཡར་མེནཊ་འགྱོ་དོ་ཟེར་ཞུ་ནི་ལགས། གཞུང་གཡོག་འབད་བ་ཅིན་ལགས། ཏེ་ང་བཅས་ས་གནས་གཞུང་གི་འབད་བ་ཅིན་ཏེ་75བཟུམ་ཅིག་ལྷག་ཙམ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཁོང་གིས་ཏེ་པེན་ཤཱན་གྱི་ཐད་ཁར་ལྷོདཔ་ད་ལུ་ཁོང་གིས་ད་number of service ཟླ་ཁྲི་དེ་ལས་ཁོང་ར་གི་བེ་སིཀ་སེ་ལ་རི་ད་ཨ་ནི་འདི་ཨ་ནི་གཉིས་ནང་ལས་ཅིག་རྐྱབ་ཞིནམ་ལས་ཏེ་ཁོང་གི་ཐོབ་ཐང་འདི་ཨ་ནི་སྦེ་བཏོན་དོ་ཟེར་ཞུ་ནི་ལགས། ད་རི་ཊ་ཡར་མེནཊ་པེན་ཤཱན་ཟེརཝ་ད་འདི་ད་མི་ངོམ་ཅིག་གིས་ཏེ་ཁོང་མ་ཤི་ཚུན་ཚོད་ཏེ་ཁོང་གི་པེན་ཤཱན་འདི་ཐོབ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་ད་རུང་ར་ད་པེན་ཤཱན་གྱི་ཐད་ཁར་ལྷོདཔ་ད་ལུ་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཁོང་གི་ཕོར་མུ་ལ་ཅིག་པེན་ཤཱན་བོཌ་ཀྱི་ཕོར་མུ་ལ་ཅིག་ཏེ་ཕར་བཙུགས་ཞིནམ་ལས་ཏེ་ཁོང་གི་ཅིག་འདི་ནང་ལས་ཕབ་དོ་ཟེར་ཞུ་ནི་ལགས། ལགས་སོ། ཡོད་ལགས། དུས་ཚོད་ཡོད་ལགས། ལགས་སོ། ཨ་ནེམ་ཅིག་ཨིནམ་འདྲཝ་ཅིག་འབད་བ་ཅིན་གོ་སྐབས་འདི་ང་ར་གིས་སྦེ་ལེན་དགོ་ནི་མས་ལགས། སྐར་མ་བཞི་ང་ར་དང་གཅིག་ཁར་གོ་སྐབས་ཐོབ་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་དང་སྲིད་བྱུས་ལས་བརྟེན་ཏེ་གིས་སྦེ་དགོངས་ཞུ་དང་ཟུར་ཕོགས་ཀྱི་སྲིད་བྱུས་ལུ་སྟབས་མ་བདེཝ་ཡོད་ག་ཟེར་བ་ཅིན་མིན་འདུག་ཟེར་ཞུ་ནི། ཨིནམ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ལཱ་འབད་མི་མི་རློབས་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་18་དེ་ཅིག་བ་གིས་ཨ་ཕི་ནང་ལུ་ཐོ་བཀོད་འབད་དེ་མིན་འདུག་པ་ལགས། ཨ་ནི་འབདཝ་ད་ལོག་ཤུལ་ལས་ཁོང་དགོངསམ་ཞུཝ་ད་ལུ་དགོངསམ་ཞུ་ཚར་ཞིནམ་ལས་ཁོང་གི་མི་ཚེ་ལུ་ཉེན་ཁ་ཅིག་ག་ཅི་གཟིགསཔ་མས་ལགས། ད་རིས་འཚོ་རྟེན་མ་དངུལ་ང་བཅས་པེན་ཤཱན་ནང་ཐོ་བཀོད་མ་གནངམ་ལས་བརྟེན་ཏེ་གིས་སྦེ། ཏེ་ཁོང་གིས་འབད་བ་ཅིན་ཏེ་ལོ་དག་པ་ཅིག་ལས་ཀྱི་ཁོང་གིས་མི་ཐོབ་པས་ཟེར་ཞུ་ནི་ལགས། པེན་ཤཱན་འདི་ལགས། ཨ་ནི་འདི་ཉེན་ཁ་འདུག་ཟེར་ཞུ་ནི་ལགས་ཁོང་གིས། ལགས། ཐོ་བཀོད་ར་མ་གནང་པ་ཅིན་ལོ་དག་པ་ཅིག་ག་དེ་སྦེ་ཐོབ་ག་ཟེར་ལགས། ཏེ་ཁོང་གིས་མ་པ་པེན་ཤཱན་གྱི་ཨ་ནི་གསུང་ཡིག་གིས་འབད་བ་ཅིན་ཏེ་མ་ཤི་ཚུན་ཚོད་ཐོབ་ནི་གི་འདུག་པ་ལགས། ལགས་སོ། ད་ང་བཅས་ར་གི་རྒྱལ་ཁབ་ནང་སྲིད་བྱུས་དང་ཁྲིམས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་མེད་དེ་གིས་སྦེ་འབད་རུང་ཁྲིམས་ལག་ལེན་མ་འཐབ། སྲིད་བྱུས་བསྟར་སྤྱོད་མ་འབད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་དོ་པ་སྨོ་ལགས། ཨ་ནི་འབདཝ་ད་ང་བཅས་ར་ད་ལྟོ་ཟུར་ཕོགས་དང་དེ་ལས་འཚོ་རྟེན་ལས་བརྟེན་པའི་གི་སྟབས་མ་བདེཝ་ཚུ་ནང་གི་སྲིད་བྱུས་ཅིག་ག་ཅི་ཡོདཔ་སྦེ་གཟིགསཔ་མས་ལགས། སྲིད་བྱུས་འདི་མ་པ་ཏེ་ག་ཅི་ཅིག་བསྒྱུར་བཅོས་འབད་དགོཔ་བཟུམ་ཅིག་ཡང་འདུག་ཡོད་ཟེར་ཆོག་མས་ལགས། ལགས་སོ། ཏེ་མ་པ་ འབྲུག་མཐུན་སྒྲིལ་ཚོགས་པའི་གི་འཆར་གཞི་ནང་ཡོད་ག་ལགས། མི་ད་ལྟོ་ལཱ་འབད་མི་བརྒྱ་ཆ་ལས་100་ང་བཅས་ར་འཚོ་རྟེན་མ་དངུལ་འདི་ཐོབ་པའི་བཟོ་དགོ། པེན་ཤཱན་འདི་ཐོབ་པའི་བཟོ་དགོ། ཟུར་ཕོགས་འདི་ཐོབ་པའི་བཟོ་དགོ་པས་ཟེར་བའི་གི་ཐུགས་འཆར་བཀོད་མི་རེ་མ་ཐོན་ག་ལགས། མི་སེར་བསྟུན་གྲོས་རེ་འབདཝ་ད། མ་པ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཏེ་ཁས་བླངས་ནང་འདི་ཏེ་མེད་ཟེར་ཞུ་ནི་ལགས། དེ་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ཡང་ང་བཅས་ཀྱིས་ཏེ་སྲིད་བྱུས་ནང་བཙུགས་ནི་ཟེར་མནོ་བསམ་བཏང་སྟེ་ཡོད་ལགས། ནཱ་གི་ཡོདཔ་ཅིག་མི་རློབས་ལཱ་འབད་མི་ཚུ་གི་གྲས་ཁ་ལས་མི་རློབས་བརྒྱ་ཆ་81་དེ་ཅིག་ཐོ་བཀོད་མ་འབད་བར་འདུག་པ་ལགས། ལོག་ཤུལ་ལས་ཁོང་དགོངསམ་ཞུཝ་ད་པེན་ཤཱན་གྱི་དངུལ་ཕོགས་ལེན་ནི་གི་འོས་འབབ་ར་མེདཔ་སྦེ་ཐལ་སོ་འདུག་ཟེར། དེ་ཚུ་མི་སྡེ་ནང་ལུ་དཀའ་ངལ་ཅིག་སྦེ་མི་གཟིགས་པས་ག་ལགས། མ་པ་མི་སྡེ་ནང་ལུ་ཏེ་དཀའ་ངལ་འདི་ཐོནམ་མས་ལགས། ཏེ་ལ་ལུ་གིས་ཐོབ་ལ་ལུ་གིས་མ་ཐོབ་འབདཝ་ད་ལུ་མི་སྡེ་ནང་ལུ་ཏེ་དཀའ་ངལ་འདི་ད་ལྟོ་ཡོད་ཟེར། ལགས་སོ། ང་འབྲུག་མཐུན་སྒྲིལ་ཚོགས་པའི་གི་ལྟ་བ་དེ་གཞི་རྩ་གུ་ཞུ་དགོ་ནི་མས་ལགས། འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་སྤྱི་འོག་དང་པ་ཟེར་སྤྱི་འོག་བརྒྱུད་དེ་འགྱོ་དེ་ལས་ཁྲོམ་སྡེ་དང་ཐེམ་ཐེ་ཁ་ལས་ཕར་སྐོར་ར་རྐྱབ་ཨིན་པས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་སྟབས་མ་བདེཝ་ཐོན་མི་ཚུ་གི་ཁ་ཐུག་ལས་བསྟུན་གྲོས་དང་གྲོས་བསྟུན་རེ་ཞུ་མི་རེ་མ་ཐོནམ་ཨིན་ན་ཟེར་ལགས། མ་པ་དང་ས་ཏེ་སྒོམ་སྡེ་ལྟ་སྐོར་ལས་ཏེ་འགྱོ་ལྟཝ་ད་ལུ་མ་པ་ཏེ་རི་ཊ་ཡར་མེནཊ་དང་པེན་ཤཱན་གྱི་སྐོར་ལས་འདི་མ་པ་གནམ་མེད་ས་མེད་ང་བཅས་ཀྱིས་ཏེ་དཀའ་ངལ་མ་མཇལ་ཟེར་ཞུ་ནི་ལགས། ཏེ་ང་བཅས་ཕར་སྤྱི་འོག་རྒེད་འོག་ནང་ལས་འགྱོ་ལྟཝ་ད་ལུ་ཁོང་གཅིག་ཁར་བསྟུན་གྲོས་རེ་འབད་ལྟཝ་ད་ལུ་ཁོང་གིས་ཨ་ནི་བཟུམ་དཀའ་ངལ་འདི་ང་བཅས་ལུ་མ་གསུངས་ཟེར་ཞུ་ནི་ལགས། ལགས་སོ། དཀའ་ངལ་ཡོད་པའི་འདི་ད་རིས་མཐོངམ་མས་པ་སྨོ་ལགས། དང་ས་མི་སེར་གྱིས་མ་ཞུཝ་ལས་བརྟེན་ཏེ་གིས་ཁས་བླངས་ནང་མ་ཚུདཔ་ཨིན་པས། དཀའ་ངལ་ཡོད་པའི་ད་རིས་ནཱ་གིས་མཁྱེན་ཨིན་པ་སྨོ། ལོག་ཤུལ་ལས་གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་ཨ་ནི་སྲིད་བྱུས་འདི་བཅོ་ཁ་རྐྱབ་སྟེ་གིས་སྦེ་མི་ག་ར་བཅའ་མར་གཏོགས་བཅུག། དེ་ལས་འདི་ལས་བརྟེན་པའི་གི་ཐབས་ལམ་ཚུ་བཅོས་ཏེ་གིས་སྦེ་མི་སྡེ་ནང་ཉེན་ཁ་མེདཔ་བཟོ་ཚུགས་པའི་གི་ཐབས་ལམ་ཅིག་ནཱ་གིས་གཟིགསཔ་མས་ག་ལགས། མ་པ་ང་བཅས་འབྲུག་པའི་མི་ག་ར་ཅོག་ར་འཐད་ཅོག་ར་གཅིག་ཨིན་ལགས། ད་ལ་ལུ་གིས་ཐོ་བཀོད་མི་གིས་མ་ཐོབ། ཏེ་ཐོ་བཀོད་མི་གིས་ཐོབ་ཟེར་ཏེ་མ་བཏུབ་པ་ཞིནམ་ལས་ག་ར་ལུ་འདྲ་འདྲ་སྦེ་ཏེ་ང་བཅས་ཀྱིས་འབད་ནི་གི་ཁས་བླངས་ཡོད་ཟེར་ཞུ་ནི། ལགས་སོ། ད་བཅུད་བསྡུ་སྟེ་གིས་སྦེ་ཞུ་གེ་ལགས། ད་ཅི་གི་དོན་ཚན་འདི་ནཱ་གིས་ག་དེམ་ཅིག་སྦེ་ཧ་གོ་ཡི་ལགས། ག་བཟུམ་ཅིག་ཨིན་པས་ཟེར་མི་ཅིག་ཐུགས་བཞེད་གནང་ཡི་ལགས། ད་ཅི་གི་དོན་ཚན་འདི། མ་པ་དོན་ཚན་འདི་གཅིག་ལས་བལྟ་བ་ཅིན་འདི་ད་ཨ་ཙི་ཅིག་བསྒྱུར་བཅོས་འབད་དགོཔ་ཅིག་ཚོར་ཡི་ལགས། ལགས། ག་དེ་སྦེ་བསྒྱུར་བཅོས་གནང་དགོ་པས་ལགས་དོན་ཚན་འདི། ཏེ་ཨ་ནི་འདྲ་མཉམ་དང་འདྲ་མཉམ་སྦེ་ཨ་ནི་བཟོ་དགོཔ་ཅིག་ཚོར་ཡི་ལགས། ལགས་སོ། དོན་ཚན་འདི་འདྲ་མཉམ་སྦེ་མ་འགྱོ་བཟུམ་སྦེ་གཟིགསཔ་མས་ག་ལགས་ནཱ། འོང་ལགས། ལགས། ལགས་སོ་ལགས་སོ། ལགས་སོ། ནཱ་གི་ཁས་བླངས་ནང་མེད་ནི་འདི་གིས་དོན་ཚན་འདི་འདྲ་མཉམ་མེདཔ་སྦེ་གཟིགས་གཟིགསཔ་སྨོ། ཡང་ཅིན་དོན་ཚན་འདི་གཞན་མི་ལུ་འཇམ་སུ་ཅིག་ནཱ་ལུ་ས་ཁྲ་སྦེ་ཚུད་སོཔ་ཨིན་ན་ལགས། ཨ་ནེ་སྦེ་ཆོག་མས་ལགས། ལགས་སོ་ལགས་སོ་ལགས་སོ། ནཱ་དོན་ཚན་འདི་ནཱ་གིས་མཁྱེན་ག་མི་མཁྱེན་ག་ཅིག། དོན་ཚན་འདི་ནཱ་གིས་མཁྱེན་ཡི་ག་ལགས་སྨོ། མཁྱེན་ཡི་ལགས་མཁྱེན་ཡི། ལགས་ལགས། དོན་ཚན་འདི་མཁྱེནམ་འདྲཝ་ཅིག་འབད་བ་ཅིན་ད་གོ་སྐབས་འདི་ང་ནང་འཁོད་ནང་སྦེ་ཕུལ་ད་གེ་ལགས། སྐར་མ་6་གི་གོ་སྐབས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་ལགས། དོན་ཚན་དང་འབྲེལ་བ་ཡོད་པའི་གི་དྲི་བ་ཅིག་ཞུ་བ་ཅིན་ལགས། ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ལགས། ང་བཅས་ར་གཏན་འཇགས་ཀྱི་ཞི་གཡོགཔ་དེ་བཟུམ་སྦེ་ར་ང་བཅས་ར་གནས་སྐབས་ཀྱི་ཞི་གཡོགཔ་ཟེར་ལགས། རེ་གུ་ལར་དང་ཀོན་ཊེཀ་སྦེ་འདུག་པ་ལགས། དེ་ལས་དེ་བཟུམ་སྦེ་ར་ང་བཅས་ར་སྒེར་སྡེ་ལགས། ཨ་ནཱ་ལུ་ཕྱག་ལཱ་གནང་མི་ཚུ་ལུ་ད་ལྟོ་ཚུན་ཚོད་སྟབས་མ་བདེཝ་འདི་ག་དེ་སྦེ་འདུག་ཟེར་བ་ཅིན་ལགས། རོགས་གཏན་འཇགས་ཀྱི་ཞི་གཡོགཔ་འབད་བ་ཅིན་རོགས་ཨ་ནི་འཚོ་རྟེན་མ་དངུལ་འདི་བཏོན་ནི་འདུག་པ་ལགས། ཨིནམ་ད་ལུ་ང་བཅས་གནས་སྐབས་ཀྱི་ལཱ་གཡོག་འབད་མི་དང་དེ་བཟུམ་སྦེ་ར་ང་བཅས་ར་སྒེར་སྡེ་ནང་ཕྱག་ལཱ་གནང་མི་ཚུ་ལུ་སྟབས་མ་བདེཝ་སྦོམ་འདི་ཨ་ནི་བཏོན་ནི་མིན་འདུག་ཟེར་ལགས། ད་རིམ་བཞིན་དུ། ཏེ་ཨ་ནི་མ་བཏོནམ་ལས་བརྟེན་ཏེ་ཁོང་མ་འོངས་པ་ནང་ལུ་ཁོང་དགོངསམ་ཞུ་འབདཝ་ད་ལུ་ཏེ་འདི་ནང་ལུ་ཐོབ་ཐང་མིན་འདུག་པ་ལགས། ཏེ་གལ་སྲིད་ཀྱི་ནཱ་གི་ཚོགས་པ་འདི་ཏེ་གདམ་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་ཕྱོགས་ལས་འདི་ག་དེ་སྦེ་སེལ་ནི་གི་ཏེ་ཐུགས་བཞེད་ཅིག་ཡོད་ག་ཟེར་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ང་བཅས་འབྲུག་མཐུན་སྒྲིལ་བཙག་འཐུ་གྲུབ་འགྱོ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཞུང་གཡོག་ལུ་ཙམ་གཞུང་གཡོག་ཙམ་ཅིག་ལུ་མེན་པར་ང་བཅས་སྒེར་སྡེ་གི་ལཱ་གཡོག་ཚུ་ལཱ་གཡོག་འབད་མི་ཚུ་ལུ་ཡང་ང་བཅས་ཀྱིས་ཏེ་པེན་ཤཱན་འདི་ཏེ་འདྲ་འདྲ་སྦེ་ཕུལ་ནི་གི་ང་བཅས་ཁས་བླངས་ཡོད་ཟེར་ཞུ་ནི་ལགས། ལགས་སོ་ལགས་སོ། ཞུ་བ་ཆོག་ལགས། གཞན་མི་གིས་དྲི་བ་ཞུ་ད་ཆོག་ལགས། དུས་ཚོད་བཀག་བཞག་མི་འདི་ནཱ་བུ་གི་དོན་ལུ་ཨིན་ལགས། གོ་སྐབས་བཞེས་པ་ཆོག་ལགས། ཡོད་ག་ལགས་གོ་སྐབས། ལགས་སོ། ལགས། ནཱ་གིས་མ་པ་མཛད་ནི་ཟེར་ཁས་བླངས་ཏེ་ཞུ་ནི་ལགས། ཨིནམ་ད་ལུ་ད་ལྟོ་ཚུན་ཚོད་འབད་བ་ཅིན་ག་དེ་སྦེ་ཡོད་ཟེར་བ་ཅིན་སྒེར་སྡེ་དེ་བཟུམ་སྦེ་ར་ལས་ཁུངས་ལས་སྡེ་ཏེ་རང་ས་ལུ་སྲིད་བྱུས་དང་ལམ་སྟོན་འདུག་པ་ལགས། ཏེ་འདི་གིས་སྦེ་སྟབས་མ་བདེ་བར་ལུས་སོཔ་ཨིན་ཟེར། ཨིནམ་ད་ལུ་ནཱ་གིས་གལ་སྲིད་ཐོབ་འདྲཝ་ཅིག་འབད་བ་ཅིན་ལགས། འདི་ག་དེ་སྦེ་སེལ་ནི་སྨོ་ཟེར་ལགས། ང་གིས་སྲིད་བྱུས་དང་ལམ་སྟོན་ཚུ་གཞུང་དང་གཅིག་ཁར་གྲོས་བསྟུན་འབད་ཞིནམ་ལས་ག་དེ་སྦེ་སེལ་ནི་སྨོ་ཟེར་ལགས། མ་པ་ང་བཅས་གཞུང་ནང་ཐོབ་ཞིནམ་ལས་ཏེ་ང་བཅས་ཀྱི་ད་སྲིད་བྱུས་རང་རང་སོ་སོ་གི་སོ་སོ་སྦེ་འོང་ལགས། ད་སྲིད་བྱུས་དང་ང་བཅས་ར་གིས་བརྩམས་ཏེ་གིས་སྦེ་ཏེ་གོ་སྐབས་འདྲ་འདྲ་སྦེ་ཕུལ་ནི་སྦེ་ཞུ་ནི་ཨིན་ལགས། ལགས། ཡོད་ག་ལགས། གཞན་མི་གིས་ཡོད་ག་ལགས། ལགས་སོ། གཞན་མི་གིས་མེདཔ་འདྲཝ་ཅིག་འབད་བ་ཅིན་དུས་ཚོད་འདི་ཨ་ནེམ་ཅིག་སྦེ་མཚམས་འཇོག་གནང་འབད་གེ་ཟེར་ཞུ་ནི་ལགས། ད་རིམ་པ་གཉིས་པ་འདི་དེམ་ཅིག་སྦེ་ཚང་སོ་ཡི་ལགས། རིམ་པ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཅིག་ཅིག་དྲི་བ་དྲིས་ལན་ཞུ་དགོཔ་ག་ནི་ཡང་མེད་ལགས། རང་གི་ཁས་བླངས་གནང་ནི་ཡོད་རུང་མཇུག་བསྡུ་གི་གསལ་བཤད་ག་ཅི་ར་ཞུ་ནི་ཡོད་རུང་སྐར་མ་3་3་གྱི་གོ་སྐབས་ཐོབ་ལགས་ག་ར་ལུ། དང་པ་ར་ངོ་ཚབ་ནཱ་གོ་རིམ་དང་པ་ནང་ཞུ་མི་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་3་ལགས། ལགས་ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གིས་ང་བཅས་རྒྱུ་ནོར་ལྔ་ནང་ད་ཅི་ང་ཞུ་མ་ཚུགས་མི་འདི་ང་བཅས་གཞི་རྟེན་མཁོ་ཆེན་འདི་ཨིན་ལགས། ཨིན་ཕ་ར་སི་ཊག་ཅར་ཟེར། ད་འདི་ནང་ང་བཅས་ར་ལོ་གསུམ་གྱི་ནང་འཁོད་ནང་ང་བཅས་ར་ཐེར་འབུམ་50་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། འདི་ནང་ལས་ང་བཅས་རྒེད་འོག་རེ་རེ་ནང་ཀི་ལོ་མི་ཊར་25་གི་བེལེཀ་ཊོ་པིང་གི་ཁས་བླངས་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ང་བཅས་ར་ཟམ་དགོ་ས་ཟམ་རྐྱབ། དེ་ལས་ཡན་ལག་ཁྲོམ་སྡེ་དང་རྫོང་ཁག་ཁྲོམ་སྡེ་ཚུ་ཡར་སེང་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་ད་རུང་ཨ་ནི་ལྟ་བཤལ་གུ་ལྷོདཔ་ད་ང་བཅས་ར་ལྟ་བཤལ་གྱི་སྲིད་བྱུས་ད་ལྟོ་སྟབས་མ་བདེཝ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ག་དེ་སྦེ་ག་དེམ་ཅིག་སྦེ་བཟུང་སྐྱོང་ཐོབ་པ་ཅིན་ང་བཅས་ལྟ་བཤལ་གྱི་སྲིད་བྱུས་འདི་ང་བཅས་གཙོ་ཁག་རྐྱབ་སྦེ་ལེགས་ཤོམ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་འདི་པར་ཊི་གསརཔ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་བཅས་ར་འདེམས་ངོ་འདི་ཚུ་ག་ར་ཉམས་མྱོང་ཡོདཔ་ལས་བརྟེན་ཏེ་མཁས་མཆོག་འདི་ཚུ་ད་སྒེར་སྡེ་ནང་འབད་རུང་གཞུང་གཡོགཔ་ནང་འབད་རུང་འགན་ཁུར་དང་འགན་འཁྲི་སྦོམ་འབག་སྟེ་ལཱ་འབད་མི་ཙང་ཙང་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ང་བཅས་ར་བཙག་འཐུ་གྲུབ་སྦེ་གཞུང་སྐྱོང་ཐོབ་པ་ཅིན་ང་བཅས་ར་འདེམས་ངོ་ག་ར་དང་གཙོ་འཛིན་དང་གཅིག་ཁར་ང་བཅས་ར་མི་སེར་ལུ་ཞབས་ཏོག་ཕུལ་ནི་གི་དོན་ལས་གྲ་སྒྲིག་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། གོ་རིམ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་སྐར་མ་3་གྱི་གོ་སྐབས་ལགས། ལགས་སོ་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་འདི་སྲིད་བྱུས་ལྟ་བ་དང་སྲིད་བྱུས་འདི་དྲང་ཡང་དང་དྲང་བདེན་གྱི་ཐོག་ལས་གོང་འཕེལ་ཡར་རྒྱས་གོང་འཕེལ་བཏང་ནི། དེ་ལས་དགའ་སྐྱིད་ཕུན་སུམ་ཚོགས་པའི་མི་སྡེ་བཟོ་ནི། ང་བཅས་ཀྱི་ ཨ་ནི་ཙམ་ཅིག་མེན་པར་གཅིག་མཐུན་དང་གཅིག་སྒྲིལ་ཨིན་མས་ལགས། Unity and harmony། རྒྱལ་ཁབ་ལུ་ཡར་རྒྱས་ཙམ་ཅིག་མ་བཏང་བར་རང་གི་རྒྱལ་ཁབ་ལུ་རང་གི་མི་སེར་དང་གཅིག་ཁར་གཅིག་མཐུན་གཅིག་སྒྲིལ་འབད་ནི། ཨ་ནི་ཡང་གནམ་མེད་ས་མེད་ཁག་ཆེ་ལགས། དེ་འབདཝ་ད་ཁས་བླངས་གསལ་བསྒྲགས་མ་པ་ང་བཅས་ཀྱིས་ཨ་ནི་ཅིག་མ་བཟོ་ལགས་ཧེ་མ། ཨ་ནི་རི་དྭགས་སེམས་ཅན་གྱི་ནད་ཡམས་ལས་ལོ་ཐོག་ཀླུ་སྲུང་ཐང་ལུ་རྩྭ་གི་འདྲ་མིན་ཅན་གྱི་ཨ་ནི་ག་ཅི་ལོ། ཨ་ནི་ཅེན་ལིངཀ་དེ་ལས་ཨི་ལེག་ཊི་ཀལ་ཕེན་སིང་ཨ་ནི་བྱིན་ནི་ཡང་ང་བཅས་ཀྱིས་འདུག། དེ་ལས་ཨ་ནི་འཐུང་ཆུ་དང་ཞིང་ཆུ་ཡང་མི་སེར་ག་ར་ལུ་བྱིན་ནི་གི་ང་བཅས་ཀྱི་ཁས་བླངས་གསལ་བསྒྲགས་ཡོད་ལགས། ཨ་ནི་དེ་ལས་མཇུག་རུ་ར་ངེ་གི་ཨ་ནི་ཡན་ཅོམ་ཅིག་བཟོ་ཡི་ལགས། ང་བཅས་རྒྱལ་ཁབ་ཀྱི་དོན་ལས། དགའ་སྐྱིད་ཕུན་སུམ་ཚོགས་པའི་རང་གི་རྒྱལ་ཁབ་བཟོ་ནི། འདི་ཨ་རྟག་ར་ཞབས་ཏོག་རྩ་བ་གསུམ་ལུ་ཕུལ་ནི། ལྷ་ཡུལ་འདྲ་བའི་རྒྱལ་ཁབ་རང་གི་རྒྱལ་ཁབ་ཨིན་མས། ལྷ་དང་འདྲ་བའི་རྒྱལ་པོ་འབྲུག་གི་རྒྱལ་པོ་ཨིན་ལགས། ལགས་སོ་ལགས། ལགས་སོ། གོ་རིམ་གསུམ་པ་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་སྐར་མ་3 ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ང་ར་གི་ཁས་བླངས་གསལ་བསྒྲགས་དེ་འཕྲོ་མཐུད་ཞུ་བ་ཅིན་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ར་ང་བཅས་ར་ཤེས་རིག་འདི་དུས་རབས་21པ་ནང་ལུ་ཏེ་གནམ་མེད་ས་མེད་མེད་ཐབས་མེད་པའི་ལག་ཆ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སློབ་ཕྲུག་གི་རྒྱུད་ལུ་ཏེ་ཤེས་ཡོན་འདི་ལེགས་ཤོམ་སྦེ་སྤྲོད་དེ་མ་འོངས་པ་ང་བཅས་བཟུམ་སྦེ་ཏེ་འགོ་ཁྲིདཔ་འབད་དགོ་པ་ཅིན་ལགས། ཏེ་ང་བཅས་ར་ན་གཞོན་རྒྱུད་ལུ་ཤེས་ཡོན་ཏེ་སྤུས་ཚད་དང་ལྡན་པའི་སྤྲོད་དགོཔ་འདི་ཁག་ཆེ་ཟེར་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ཏེ་ཨའི་སི་ཊི་ཟེར་ལགས། ཏེ་ང་བཅས་ར་གཞི་རྟེན་མཁོ་ཆས་ཏེ་ད་རེས་ནངས་པ་དེང་སང་གི་ཏེ་འཕྲུལ་རིག་འདི་ཚུ་བཙུགས་ཞིནམ་ལས་ཏེ་ང་བཅས་ར་སློབ་དཔོན་དང་སློབ་ཕྲུག་ཚུ་ལུ་སྟབས་བདེ་ཏོག་ཏོ་སྦེ་ཏེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ལགས། དེ་དང་གཅིག་ཁར་ཁག་ཆེ་བ་ཅིག་འདི་ག་ཅི་ཡོད་ཟེར་བ་ཅིན་ལགས། ང་བཅས་ར་ད་ལྟོ་ཚུན་ཚོད་འབད་བ་ཅིན་ས་གནས་གཞུང་ལུ་ཏེ་ང་བཅས་ཀྱི་གཞུང་ལས་མ་དངུལ་གནངམ་ད་ལུ་གནང་སྦྱིན་སྦེ་གནངམ་ད་ལུ་ལགས། བློག་གི་རཱནཊ་ད་ཨ་ནི་འདི་ང་བཅས་རྒེད་འོག་རང་སོ་གིས་ཏེ་སྤྱོད་ནི་གི་གོ་སྐབས་མིན་འདུག་ཟེར་ཞུ་ནི་ལགས། ཏེ་རྫོང་ཁག་དང་གྲོས་བསྟུན་འབད་དགོ། དེ་ལས་གཞུང་དང་གཅིག་ཁར་འབད་དགོ་ཟེར་མས་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ཁ་ཐུག་ལས་འདི་ཚུ་ཏེ་ས་གནས་གཞུང་ལུ་ཏེ་དབང་ཚད་ལྷོདཔ་གནང་ཞིནམ་ལས་ཏེ་ཁོང་ར་གིས་སྤྱོད་ནི་སྦེ་བཟོ་ནི་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ཆུ་ཞིང་ལགས། ཆུ་ཞིང་ཏེ་བཟའ་སྤྱོད་འབད་མ་བཏུབ་མི་ཚུ་ང་བཅས་ཀྱིས་ཏེ་མི་སེར་ཁོང་ར་གི་དགོས་མཁོ་དང་བསྟུན་ཞིནམ་ལས་ཏེ་དེ་བསྒྱུར་བཅོས་འབད་ཐོབ་སྦེ་ང་བཅས་ཀྱིས་ས་ཡི་བཅའ་ཁྲིམས་འདི་ཏེ་འཕྲི་སྣོན་འབད་ནི་གི་ཏེ་འོས་འབབ་ཡོད་ཞུ་ནི་ལགས། དེ་དང་གཅིག་ཁར་གཅིག་འདི་ང་བཅས་ཀྱི་ཨ་ནི་མས་ལགས། ལྕགས་ཀྱི་དྲ་མིག་འདི་ལགས། ཅེན་ལིང་ཕེན་སིང་འདི། ཏེ་འདི་ཚུ་ཡང་ང་བཅས་ཀྱིས་ད་ལྟོ་ཚུན་ཚོད་འབད་བ་ཅིན་གཞུང་བཞུགས་པའི་སྐབས་ལུ་རྫོང་ཁག་20ནང་གནང་སྟེ་ཡོད། ད་ནཱ་ལས་ཕར་ང་བཅས་ཀྱིས་རྒེད་འོག་བརྒྱུད་དེ་གིས་སྦེ་སྤྱི་འོག་དེ་འདི་བཟུམ་སྦེ་ར་ང་བཅས་ར་ཏེ་གཡུས་སྒོ་ཚུ་ནང་ལས་ཕར་ཏེ་བཀྲམ་སྤེལ་འབད་ནི་གི་ཏེ་ཁས་བླངས་ཡོད་ཟེར་ལགས། དེ་བཟུམ་སྦེ་ར་གཅིག་འདི་ང་བཅས་ར་ལམ་གྱི་བཅའ་ཁྲིམས་2013དང་འཁྲིལཝ་ད་ལུ་ཏེ་ང་བཅས་ཀྱི་གྲོང་གསེབ་གཡུས་སྒོ་ནང་ལས་ཕར་འབད་བ་ཅིན་ཏེ་ཁྱིམ་གྱི་ཕིཊ་འདི་50ལས་ཏེ་བཅའ་མ་ཆོགཔ་སྦེ་འདུག་པ་ལགས། འདི་ཚུ་ཏེ་ང་བཅས་ཀྱིས་བསྐྱར་ཞིབ་འབད་ཞིནམ་ལས་ཏེ་འདི་ཚུ་ང་བཅས་ཀྱི་མི་སེར་ལུ་འོས་འབབ་སྦེ་འོས་འབབ་དང་ལྡན་པའི་ཏེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ལགས། གཅིག་འདི་ང་བཅས་ར་རྒྱལ་ཁབ་ནང་ལུ་སྟབས་བདེཝ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་དངུལ་ཕོགས་བསྐྱར་བཟོ་འདི་ཏེ་ཤོ་ཐེངས་ཚར་གཉིས་དོ་རུང་ང་བཅས་ཀྱི་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་གནང་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གཅིག་འདི་ང་བཅས་ར་དར་དཀར་ནང་ལུ་བཟུམ་ཅིག་འབད་བ་ཅིན་ལྟ་བཤལ་འདི་གནམ་མེད་ས་མེད་དཀོན་དྲགས་འདུག་པ་ལགས། ཨ་ནི་འབདཝ་ལས་ང་བཅས་ཀྱིས་མར་ས་མཚམས་ཀྱི་འཛུལ་སྒོ་འདི་ཚུ་ཏེ་ང་བཅས་ཀྱིས་ཐོན་ཡོད་ནང་ལས་འཐེན་ཏེ་འགྱོ་ས་ནང་ལས་སྦེ་ཏེ་བཟོ་ཞིནམ་ལས་ཕུལ་ནི་གི་ཏེ་འོས་འབབ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་མཇུག་ར་ལགས། ད་ང་བཅས་ར་དམངས་གཙོ་ཚོགས་པ་ལུ་ཏེ་བློ་གཏད་དེ་གིས་སྦེ་དོ་རུང་དུས་ཅི་ཏེ་གཞུང་སྐྱོང་ནི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ལགས། དར་དཀར་ནང་གི་ཏེ་མི་སེར་རྒེད་འོག་14གི་མི་སེར་ལྷག་པར་དུ་ང་ར་ལྷ་མི་རྫིང་བཀྲ་ཤིས་སྡིངས་ཀྱི་ཏེ་འདེམས་ཁོངས་ནང་བཞུགས་མི་སེར་ག་ར་ལུ་ད་རིས་ང་གིས་ནཱ་ལས་མར་ག་ཞུ་ནི་སྨོ་ཟེར་བ་ཅིན་སྤྱི་ཚོགས་ནང་ལུ་རོགས་འཐུས་མི་རྫོང་ཁག་གཞན་གྱི་འཐུས་མི་བཟུམ་སྦེ་ཏེ་སྐད་རྐྱབ་ནི་ཡོདཔ་ཅིག་ཏེ་ང་གིས་ནཱ་མི་སེར་ཚུ་གི་ཏེ་དཀའ་ངལ་ཚུ་ག་ཅི་ར་ཡོད་རུང་ཏེ་ཡར་ཚོགས་ཁང་ནང་ལུ་ང་རའི་ཁ་ཐུག་ལས་ཤ་ཚ་ཧིང་ཚ་བསྐྱེད་དེ་གིས་བག་ཚ་མེད་པར་ཏེ་ཞུ་ནི་གི་ཏེ་གོ་སྐབས་ཅིག་ད་རིས་ཨིན་པས་ཞུ་ནི་ལགས། ཨ་ནི་འབདཝ་ལས་ཏེ་དར་དཀར་ནང་གི་མི་སེར་ག་ར་གིས་ཏེ་ཐུགས་གཏད་དེ་གིས་སྦེ་ང་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་གིས་ཕྱག་མ་བཏུབ་བཏུབ་སྦེ་ཏེ་ཞུ་ཞིནམ་ལས་དར་དཀར་ནང་འདི་ཏེ་རོགས་རྫོང་ཁག་གཞན་བཟུམ་སྦེ་ཏེ་སྐད་གྲགས་ཅན་ཅིག་ལུ་བཟོ་ནི་གི་ཏེ་གོ་སྐབས་ཡོད་ཡོད་ཞུ་ནི་ལགས། བཀའ་དྲིན་ཆེ། ལགས་སོ། གོ་སྐབས་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་སྐར་མ་3ལགས། ལགས་སོ། ནཱ་མཉམ་རོགས་ལུ་བཀའ་དྲིན་ཆེ་ལགས། ནཱ་གིས་རབ་རུབ་བཏང་སྟེ་དམངས་གཙོ་ཚོགས་པ་ལུ་ར་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ། ལགས་སོ། ད་རིས་2023དང་24གི་ད་ང་བཅས་ར་གི་བཙག་འཐུ་འདི་ག་དེམ་ཅིག་ཁག་ཆེཝ་ཨིན་ན་ང་གིས་ནཱ་ལས་ཕར་ཤེས་ཤེས་ཕུལ་མི་དགོ་ཟེར་ཞུ་ནི་ལགས། ནཱ་བུ་ག་ར་གིས་མཁྱེན་དང་མཁྱེན་བཞིན་དུ་ཡོད་ལགས། ད་ཚོགས་པ་ལ་ལུ་གིས་ཚ་གྱང་ར་མེདཔ་བཟུམ་སྦེ་མཇལཝ་མས་ལགས། ཕྲང་སྟེ་ར་ཞུ་དགོ། ད་བུ་ལོན་འདི་ཚད་ལས་བརྒལ་ཏེ་ལེན་ད་ནུག། ཏེ་ཕྱིའི་མ་དངུལ་གསོག་རྐྱབ་འདི་ཧ་ལམ་ད་མར་ར་བཀལ་ནུག་ལགས། རྩ་ཁྲིམས་ཆེན་མོ་ལས་བརྒལ་ས་ས་སྦེ་ཡར་སོ་ནུག། ཏེ་ན་གཞོན་གྱིས་ལཱ་མ་ཐོབ་པའི་དཀའ་ངལ་འདི་དེ་སྦེ་ར་མས། ཏེ་རྒྱལ་ཁབ་འདི་སྟོངམ་ཐོན་ས་ས་སྦེ་འདུག་ལགས། ནཱ་ལུ་ལཱ་གི་གོ་སྐབས་མེད། ག་དུ་ཐོབ་ག་ར་ཕྱི་ཁར་འགྱོཝ་ཨིན་མས། དེ་འབདཝ་ད་ལུ་ཚོགས་པ་འདི་ཚུ་གིས་ད་མ་ཤེས། ད་ཁོང་ར་མ་ཤེསཔ་ཨིན་ན། ཤེས་ཏེ་ར་འབད་རུང་མ་ཤེསཔ་བལྟཝ་ཨིན་ན། ད་ང་བཅས་ར་ཕྲང་སྟེ་ར་ཞུ་དགོ་ལགས། ད་གནས་སྟངས་ཨ་ནེམ་ཅིག་གུ་ལྷོདཔ་ད་ལུ་ཁས་ལེན་དགོ་ལགས་རང་། ཁས་ལེན་དགོ། དེ་ལས་འབདན་ང་བཅས་དགོངས་པ་མདུན་དུ་སྤོ་ནི་སྤོ་དགོ་ཟེར་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ད་ངོ་ཚབ་ཅིག་ཨིན་ལགས། མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ཞུཝ་ད་ལུ་མི་སེར་དམངས་གཙོ་ཚོགས་པ་གཅིག་གིས་འབད་མི་ཚུགས་ལགས། ནཱ་བུ་གི་རྒྱབ་སྐྱོར་དགོ། སོ་ནམ་པ་མི་སེར་སོ་ནམ་པ་ཞི་གཡོགཔ་དམག་མི་བདེ་སྲུངཔ་ད་མི་སེར་ཡོད་རུང་ཡོད་ས་ཅིག་རྒྱལ་ཁབ་ང་བཅས་ར་རྒྱལ་ཁབ་གཅིག་གི་མི་ཨིན། ད་ང་བཅས་རྒྱལ་ཁབ་འདི་སྲོག་སྐྱབས་འབད་དགོ་ཟེར་བའི་གི་མནོ་བསམ་བཏང་ནི་གི་དུས་ཚོད་གུ་ལྷོད་ཅི་ཟེར་ཞུ་ནི་ལགས། ད་དེ་སྦེ་ཞུཝ་ད་ལུ་ད་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ཞུཝ་ད་ལུ་ག་ཅི་སྦེ་ཨིན་ན། ཟ་མ་ཟ་གདོང་ལུ་བལྟ། འབད་མ་འབད་ཤུལ་ལུ་བལྟ་ཟེར་སླབ་སྲོལ་ཡོད་དོ་བཟུམ་སྦེ། ད་སྔོན་མ་གི་གྲུབ་འབྲས་གཟིགས་ན་ལགས། བློན་ཆེན་བགྲེསཔ་ཚེ་རིང་སྟོབས་རྒྱས་ཀྱིས་2013ལས་18ཚུན་ཚོད་ཕྱག་ལཱ་ག་དེ་སྦེ་གནང་ནུག། ཁོ་གིས་ཤོབ་རྐྱབ་ནུག་ག་ལགས། ཏེ་ཨ་ནི་ད་དུས་ཚོད་ཨ་ནེམ་ཅིག་ཁར་ལྷོད་ར་ལྷོད་ཅི་ཟེར་ཞུ་ནི་ལགས། ད་འགོ་ཁྲིདཔ་ཁོ་བཟུམ་ཅིག་ད་ལྕོགས་གྲུབ་ཁག་ཆེ་སྟེ་འོང་ལགས། དེ་འབདཝ་ད་ཁོ་ལུ་མ་འདྲཝ་ག་ཅི་ཟེར་བ་ཅིན་མནོ་བསམ་བཏང་ཐངས་ཁོ་ལུ་བརྩོན་ཤུགས་ལཱ་འབད་ཐངས་མ་འདྲཝ་ཡོད་ཟེར་ཞུ་ནི་ལགས། ད་ཁོ་ལུ་རྒྱབ་སྐྱོར་འབད་མི་ང་བཅས་འདི་ཚུ་མེན་ལགས་འདེམས་ངོ། ད་ང་ར་ར་དྲག་ང་ར་ར་མཁས་ཟེར་ཞུཝ་མེན། དེ་འབདཝ་ད་འདེམས་ངོ་ཆ་རོགས་འདི་ཚུ་ག་ཡང་ང་ཡང་སྒྲིང་སྒྲིང་ཡོད་ཟེར་ཞུ་ནི། ཏེ་ཁས་བླངས་ཟེར་ར་ལགས། ད་ཅི་མངམ་གིས་ར་གསུངས་གནངམ་ཨིན་པས། ཅོག་ར་གཅིག་ཟེར། ཅོག་ར་མི་གཅིག་ལགས། ལེགས་ཤོམ་སྦེ་དབྱེ་ཞིབ་གཟིགས་གནང་ཤིག་ལགས། ད་ནཱ་ལུ་དཔལ་འབྱོར་ལྷན་ཐབས་མ་དངུལ་ཟེར་ག་ར་གིས་ཞལ་ལས་འདི་གསུངམ་ཨིན་པས། དེ་འབདཝ་ད་ཐད་རི་བ་རི་སྦེ་བཀོད་བཀོདཔ་ག་གིས་མ་མཐོང་ཟེར་ཞུ་ནི། ཐེར་འབུམ་15། ད་རྒྱལ་ཁབ་དཔལ་འབྱོར་སྟབས་མ་བདེཝ་སྡོདཔ་ད་ལུ་ལྷན་ཐབས་ཀྱི་མ་དངུལ་ཨིན་ལགས། འདི་ཆམ་ཆིམ་གྱི་ཨ་ནི་མེན་ལགས། ད་རྒྱལ་ཁབ་ཀྱི་དཔལ་འབྱོར་འདི་ར་ཡར་ལོང་དགོ་པ་ཅིན་ལྷན་ཐབས་སྦེ་ར་འབད་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། གོ་སྐབས་འདི་འབྲུག་མཐུན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་3 ལགས། ལགས་སོ། ང་བཅས་འབྲུག་མཐུན་འབྲེལ་ཚོགས་པ་གིས་འདི་མ་པ་གཙོ་བོ་ར་ང་བཅས་དཔལ་འབྱོར་ལུ་གཙོ་བཏོན་དོ་ཟེར་ཞུ་ནི་ལགས། དེ་མ་པ་ང་བཅས་ཀྱི་གཙོ་འཛིན་འདི་ཏེ་དཔལ་འབྱོར་གྱི་ཁྱད་ཆོས་དོ་རུང་ཏེ་ང་བཅས་ཏེ་སོ་སོ་ང་བཅས་མཉམ་རུབ་བཞི་དེ་ཅིག་འདི་ང་བཅས་དོ་རུང་དཔལ་འབྱོར་གྱི་ཁྱད་ཆོས་ཨིན་ཟེར་ཞུ་ནི་ལགས། དེ་ལས་བརྟེན་ང་བཅས་ཀྱིས་ག་ར་ཏེ་དཔའ་དང་སྦྲགས་ཏེ་གིས་སྦེ་ཏེ་ནཱ་བུ་ལུ་ཕུལ་དགོ་པས་ཟེར་ལགས། ད་ང་བཅས་ཀྱིས་ཅིག་འབད་བ་ཅིན་ལགས་ང་བཅས་ད་གཡུས་ཁ་ལུ་འབད་བ་ཅིན་ལགས་ད་བེལེཀ་ཊོབ་ཟེར་མི་ལགས། ག་ར་གིས་ཚོགས་པ་ག་ར་གིས་མ་པ་ཁས་བླངས་ནང་འདི་བེལེཀ་ཊོབ་ཟེར་འདུག་ལགས། ཏེ་ང་བཅས་ཚོགས་པ་གིས་འབད་བ་ཅིན་བེལེཀ་ཊོབ་མེན་པར་ང་བཅས་ཀྱིས་གུཌ་ཊོབ་བྱིན་ནི་ཟེར་ལགས། ཏེ་མ་དངུལ་གྱི་ཐད་ཁར་ལྷོདཔ་ད་ལུ་ད་ཨ་ལི་ཀ་ཏྲ་བཏང་པ་ཅིན་ང་བཅས་ཕྱི་ཁ་ལས་ནང་འཛུལ་འབད་དགོ་པས་ལགས། ཏེ་ཌམ་ཅིག་ལུ་ར་མ་པ་ཧེབ་ཅིག་ཧ་ལམ་འབུམ་10 དེ་ཅིག་སླབ་མས་ལགས། ད་གུཌ་ཊོབ་འབད་བ་ཅིན་སི་མེནཊ་གི་ལགས་ཀོན་ཀི་རིཊ་གི་ལམ་བཟོ་ནི་གི་དེ་ཅ་ལ་འདི་ཚུ་ང་བཅས་འབྲུག་པའི་ནང་ཁོངས་ནང་ར་འདུག་ལགས། སི་མེནཊ་འབད་བ་ཅིན་གདུང་བསམ་སི་མེནཊ་ལགས། ད་རྡོ་ཨ་ནི་འདི་ཚུ་ཙམ་ཅིག་མེན་ལགས། ཨ་ནི་འབད་ནི་གིས་མ་དངུལ་གྱི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་ཨིན་ནི་གིས་ང་བཅས་ཀྱིས་བེལེཀ་ཊོབ་མེན་པར་གུཌ་ཊོབ་བྱིན་ནི་གི་ང་བཅས་ཀྱིས་ཁས་བླངས་ཡི་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་གཞན་ཚོགས་པ་དང་མ་འདྲཝ་གཞན་ག་ཅི་ཨིན་ཟེར་སླབ་ཅིན་ཨན་ཌར་གྲའུནཌ་མའི་ནིང་ཟེར་ལགས། ཨན་ཌར་གྲའུནཌ་མའི་ནིང་འདི་ང་བཅས་མ་པ་ཕྱི་ཁ་ལུ་ཏེ་ནགས་ཚལ་ལས་ག་ནི་དཀྲོག་མི་དགོ་པས། ཏེ་མེད་པར་མི་འགྱོ་ནི་མས། ད་ཨ་ནི་འབད་ནི་ང་བཅས་ཨན་ཌར་གྲའུནཌ་མའི་ནིང་གི་ང་བཅས་ཀྱིས་བཟོ་ནི་གི་ཁས་བླངས་ཡི་ཟེར་ཞུ་ནི་ལགས། ད་ད་མཇུག་ར་ང་བཅས་ཀྱི་པི་ལཱན་ཅིག་དང་ས་ང་བཅས་ཏེ་འབྲུག་མཐུན་འབྲེལ་མི་སེར་མཐུན་འབྲེལ་སླབ་དགོ་མི་དོན་དག་འདི་འདི་ནང་ལས་བཏོན་ཡི་ཟེར་ཞུ་ནི་ལགས། ད་ཨ་ནི་ཕཱསཊ་ཀྱི་འབད་བ་ཅིན་བསྟུན་གྲོས་མ་འབད་བའི་གི་ཅིག་མས་ལགས། ད་ཨ་ནི་བར་ན་གི་སྐོར་ལས་འབད་བ་ཅིན་ཨི་ཀུའི་ཊི་ལགས། ང་བཅས་ལཱ་ག་ཅི་ར་འབད་རུང་མི་སེར་འདི་ཚུ་གཅིག་ཁར་བསྟུན་གྲོས་རྐྱབ། ཨ་ནི་སྦེ་འབད་བ་ཅིན་གྲུབ་འབྲས་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། ད་མཇུག་ར་ཏེ་ད་རིས་ནཱ་མཇལ་གནང་མི་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ཟེར་ཞུ་ནི་ལགས། ལགས་སོ། ད་རིམ་པ་སྒྲིག་སྟེ་གི་སྦེ་རིམ་པ་གསུམ་ཡོད་ས་ལས་སྐོར་ཐེངས་གསུམ་ཡོད་ས་ལས་ག་ར་གིས་ག་ར་ལུ་དུས་ཚོད་ཕུལ། ང་ར་གི་ཁ་ཐུག་ལས་དུས་ཚོད་ཡོད་ཟེར་ར་ཞུ་རུང་ཏེ་ནཱ་བུ་གིས་བཅའ་མར་མ་གཏོགསཔ་ལས་བརྟེན་ཏེ་ད་རིས་ང་བཅས་ར་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཨིན་པ་ཅིན་ཡོདཔ་ཅིག་ག་འདྲ་ཆེ་དེ་ཅིག་གི་རྩིས་མར་ཕབ་རྐྱབ་དགོཔ་ཐོན་སོ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་རིས་ང་བཅས་དུམ་གྲ་ཅིག་ཧ་སག་མཇུག་བསྡུ་ཡི་ལགས། ལས་རིམ་གཟིགས་མི་ཚུ་གིས་ཨ་རྟག་ཡོདཔ་ཆུ་ཚོད་ཕྱེད་དང་ལྔ་ཆུ་ཚོད་ཕྱེད་དང་དྲུག་དེ་ཅིག་འགོར་ཡི་འགྱོ་ནི་ཡོད། ད་རིས་ལྔ་མ་ལངམ་ལས་མཇུག་བསྡུ་ཡི་ཟེར་ཡི་གི་དོགས་པ་བཞེས་འོང་མནོ་དོགས་པ་སེལ་ཏེ་ཕུལ་དོ་ལགས། ད་ད་ལྟོ་ང་བཅས་ནཱ་གི་ལས་རིམ་འདི་དེམ་ཅིག་སྦེ་མཇུག་བསྡུ་ཡི། ལས་རིམ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཝམ་རོང་འདེམས་ཁོངས་ཀྱི་མི་མང་རྩོད་འགྲན་གྱི་རིམ་པ་འདི་ཕུལ་འོང་། དེ་མཇུག་བསྡུ་ཅི། དེ་ལས་ང་བཅས་ཆུ་ཚོད་8ཀྱི་གནས་ཚུལ་དང་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ར་ལོག་སྟེ་ར་ང་བཅས་ར་ས་གོ་འདི་ནང་ལས་སྦེ་འབྲུག་རྗེ་སྒང་རྩེ་ས་གི་འདེམས་ཁོངས་ཀྱི་མི་མང་རྩོད་འགྲན་གྱི་རིམ་པ་ཚུ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་རེས་ནཱ་བྱོན་གནང་མི་ག་ར་ལུ་བཀའ་དྲིན་ཆེ་ལགས། ད་མ་ཡང་ལོག་སྟེ་སྦེ་ར་བཅའ་མར་གཏོགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལས་ཨིན་ཊར་ནེཊ་ལིསི་ལེནཌ་དང་པོསཊ་པེཌ་སར་བི་སེསི་གི་ཀེ་རེ་ཌིཊ་པོ་ལི་སི་གསརཔ་གཞི་བཙུགས་འབད་དེ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འགྲེམ་པ་ཚུ་གིས་དུས་ཚོད་ཀྱི་ནང་འཁོད་ཁྲལ་མ་བཏབ་པར་ཡོད་མི་ཚུ་བཏབ་གནང་ཟེར་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་770000གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ལུ་རྣ་བར་སྙན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་30%ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པ་ཅིན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མི་ཐང་བ་ཕྱུགས་ཀྱི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་25%ལས་85ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། དཀརཔོ་དང་གནགཔོ་གི་པར། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ལྷབ་ཀྱི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་དཀརཔོ་དང་གནགཔོ་གི་པར་ཨིང་སྐད་ནང་འབད་བ་ཅིན་Black and White Cards ཟེར་མི་འདི་བཟོ་ནི་ཨིན། ཨ་ལུ་མི་སྐྱེས་ཚུ་ལུ་མིག་ཏོ་གིས་ལེགས་ཤོམ་སྦེ་མཐོང་ནི་དང་ཚོས་གཞི་ཚུ་དབྱེ་བ་དཔྱད་ནི་གི་ལྕོགས་གྲུབ་ཚུ་མེདཔ་ལས་ཁོང་གིས་དཀརཔོ་དང་གནགཔོ་རྐྱངམ་ཅིག་མཐོངམ་ཨིན། དེ་འབདཝ་ལས་རྩེདམོ་འདི་གིས་ཨ་ལུ་གི་མིག་ཏོ་སེལ་ནི་ལུ་ཡང་ཕན་ཐོགསཔ་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་གུ་དཀརཔོ། མར་ཀར་པེན་གནགཔོ་ཡང་ན་ཚོན་གནགཔོ། སེ་ལོ་ཊེཔ། ཀཱཌ་བོཌ་དང་ཀར་ཊོན་བོགསི་འདྲ་བའི་ཤོག་གུ་འབྲིང་འབྲིང་ཅིག། དེ་ལས་གུ་ལུ། དང་པ་ར་ཤོག་གུ་དཀརཔོ་གུ་ཚོན་གནགཔོ་གིས་པར་ཅིག་བྲིས་གནང་། པར་འདི་ཨ་ལུ་གི་མིག་ཏོ་གིས་ལེགས་ཤོམ་སྦེ་མཐོང་དགོ། རྩེདམོ་འདི་ཆུང་ཆུང་ཏོག་བཟོ་ནི་དང་ཨ་ལུ་གི་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲི་སྦེ་སེ་ལོ་ཊེཔ་གིས་བསྡམ་ན། ཨ་ལུ་འདི་ཕོཝ་གུ་ཧེང་སྟེ་བཞགཔ་ད་ལུ་ཨ་ནི་པར་འདི་ཨ་ལུ་གི་གདོང་ཁར་བཀལ་བཞག་པ་ཅིན་ཨ་ལུ་གིས་མིག་ཏོ་གསོ་ནི་དང་ཨོལ་ལྐོག་འཐུ་ནི་དང་ཕྲང་ནི་ལུ་ཕན་ཐོགས། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཡར་ལོང་ཨ་ལོ་ལོང་། ལོང་ཨ་པ་ལགས་ཀྱིས། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ལོང་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོང་སོ་ཡི། ཁོ་ར་སྡོདཔ་ད་ང་བཅས་བསྡོམས་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ། ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ཨིན། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྐྱབ་རྐྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྟེ་ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རེས་དཔེ་ཆ་ག་ཅི་ར་ལྷབ་ཅི། གདོང་ནང་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་འགྱོ་འོང་མནོ་སྟེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཨ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤིག། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སྲུང་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཅང་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ་འགྱོ། རྒྱབ་ལས་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ག་ར་ཤུགས་བཏངམ་མས་ཏེ། ཏེ་སྲུང་འདི་དེམ་ཅིག་བཙུགས་མས། ཏེ་ཨ་ལུའི་མིང་ཐལཝ་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལས་ཨིན་ཊར་ནེཊ་ལིསི་ལེནཌ་དང་པོསཊ་པེཌ་སར་བི་སེས་ཀྱི་ཀེ་རེ་ཌིཊ་པོ་ལི་སི་གསརཔ་གཞི་བཙུགས་འབད་དེ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་དུས་ཚོད་ཀྱི་ནང་འཁོད་ཁྲལ་མ་བཏབ་པར་ཡོད་མི་ཚུ་བཏབ་གནང་ཟེར་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་770000གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ལུ་རྣ་བར་སྙན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་བརྒྱ་ཆ་30ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པ་ཅིན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མི་ཐང་བ་ཕྱུགས་ཀྱི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀ་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཀབ། ལགས། ད་དོ་རུང་ཏེ་ད་རེས་ཏེ་ང་བཅས་ར་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མའི་གི་ས་གོ་ནང་ལས་སྦེ་བཀྲ་ཤིས་སྒང་གི་འདེམས་ཁོངས་ཀྱི་རྩོད་འགྲན་འདི་ཚུ་ཏེ་གོ་རིམ་སྒྲིག་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་ཁར་ག་ར་གིས་མ་མཁྱེནམ་དང་མ་ཆོག་ག་ནི་མེད་ལགས། ཏེ་བཀྲ་ཤིས་སྒང་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་ཏེ་ལྔ་ཡོད་པའི་གི་གྲས་ལས་བཞི་འདི་ད་བཞི་གི་ཚོགས་པའི་ངོ་ཚབ་ཚུ་གི་བར་ན་གི་ཏེ་རྩོད་འགྲན་འདི་ང་བཅས་གོ་རིམ་བཞིན་དུ་སྦེ་ར་འགོ་འདྲེན་འཐབ་སྟེ་གི་སྦེ་ཕུལ་ཚར་ཡི། ཏེ་ད་རེས་ལྔ་ད་མཐའ་མ་མཐའ་མའི་མཐའ་མཇུག་འདི་ཏེ་ཝམ་རོང་འདེམས་ཁོངས་འདི་ཏེ་ལུས་ཏེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་ད་འཕྲོ་མཐུད་ཀྱི་ནང་ལུ་ཝམ་རོང་འདེམས་ཁོངས་ཀྱི་ཏེ་ཚོགས་པའི་ངོ་ཚབ་ཚུ་གི་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དངོས་མཐོང་གཟིགས་རྒྱང་དང་སྙན་གསན་གནང་མི་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ནཱ་ར་ཨིན་ཏེ་འབད་ཟེར་ཞུ་རུང་ཏེ་ད་བཙག་འཐུའི་འགོ་འདྲེན་སྤྱི་ཁྱབ་དང་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ངོས་ལེན་འགོ་དཔོན་དང་དེ་བཟུམ་སྦེ་ར་ལྟ་རྟོག་པ། དེ་ལས་དེ་གིས་མ་ཚད་པར་ཏེ་ད་ཚོགས་པའི་གི་ངོ་ཚབ་ཚུ་དང་ཏེ་དེ་གི་ནང་དོན་ཉིད་ལས་ད་རེས་ཏེ་ང་བཅས་ར་ཝམ་རོང་ས་ཁོངས་ཀྱི་ཏེ་རྩོད་འགྲན་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་དེ་ནང་བྱོན་གནང་མི་རྒྱབ་སྐྱོར་པ་ག་ར་ལུ་ཏེ་ང་བཅས་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ཏེ་དུས་རྒྱུན་ལྟ་བུ་ན་བུ་ར་ནཱ་ལས་མར་ལས་རིམ་འདི་ཚུ་ཤར་ཤར་སྦེ་ཕུལཝ་ལས་བརྟེན་ཏེ་གི་སྦེ་ད་ང་ར་ཁ་ཐུག་ལས་ལོགས་སུ་སྦེ་ཏེ་དེ་ནང་ལུ་སྒྲིག་གཞི་དང་ལམ་ལུགས་འདི་ཚུ་ཏེ་ཞུ་དགོཔ་ཅིག་མིན་འདུག། ཨིན་རུང་ད་ཁག་ཆེ་ཏོག་ཏོ་འདི་ད་ང་བཅས་ར་ཚོགས་པའི་ངོ་ཚབ་ཚུ་གིས་གསལ་བརྗོད་འདི་ཚུ་གནང་བའི་གི་ནམ་དུས་འདི་ལུ་ད་ང་བཅས་ར་འབངས་ཀྱི་བདེ་སྐྱིད་རྒྱལ་ཁབ་ཀྱི་ཉེན་སྲུང་ཏེ་མི་དབང་སྐུ་འཁོར་ཚུ་གི་མཚན་སྲིད་དང་གཅིག་ཁར་ཏེ་སླབ་ཚིག་རྐྱབ་སྟེ་གི་སྦེ་བཏོན་ཏེ་གི་སྦེ་ལག་ལེན་འཐབ་སྟེ་གི་སྦེ་ཏེ་རྩ་དང་སྤུ་ལས་ར་མཛད་མི་ཆོག་ཟེར་ད་ཨ་ནེམ་ཅིག་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ཏེ་དེ་དང་གཅིག་ཁར་ཏེ་ད་ང་བཅས་ར་དུམ་གྲ་རེ་ཏེ་ད་ཕར་དང་ཚུར་ལས་ཏེ་འགྲུལ་འཕྲིན་རེ་དཀྲོགས་ཏེ་གི་སྦེ་དེ་ནང་ལས་དྲི་བ་ཕར་དང་ཚུར་སྐྱེལ་ལེན་འབད་དོ་ཡོདཔ་འདྲས་མནོ་བའི་གི་དོགས་པ་ཆགས་མི་རེ་འདུག། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ག་ར་གིས་འགྲུལ་འཕྲིན་འདི་ཏེ་དཀྲོག་མ་གནང་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་རིམ་པ་སྒྲིག་སྟེ་གིས་སྦེ་ཕུལ་ནི་དང་གཅིག་ཁར་ད་ལྟོ་གི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ཏེ་ང་བཅས་ངོ་སྤྲོད་འདི་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི། ངོ་སྤྲོད་འདི་ཏེ་ད་གོ་རིམ་འདི་རང་རང་སོ་སོ་གི་ཁག་ཆེ་རེ་ཏེ་གདམ་འཐུ་འབད་དེ་གིས་སྦེ་ཏེ་ད་ཐི་ཏེ་ར་ཏེ་ཕུལ་དོ། ག་ར་གིས་མ་མཁྱེནམ་དང་མ་མཇལཝ་མེད་ལགས། ཏེ་དེ་ཁར་ལུ་ད་ཚན་ཆེ་དང་དེ་ལས་ཤེས་ཚད་ཀྱི་ནང་ལས་མཐོ་ཤོས་ཏེ་དེ་ལས་ལཱ་གི་ཉམས་མྱོང་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ལཱ་གི་ཉམས་མྱོང་མཇུག་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ངོ་སྤྲོད་འདི་ཚུ་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་གོ་རིམ་དང་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་བསོད་ནམས་ཚེ་རིང་ཨིན་ཟེར་ཞུ་ནི་ཨིན་ལགས། ད་བསོད་ནམས་ཚེ་རིང་གི་ཁ་ཐུག་ལས་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཤེས་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་ཏེ་དེ་སྦེ་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ACC ནང་ལུ་ཏེ་ལཱ་གི་ཉམས་མྱོང་འདི་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི། དེ་ལས་ད་ཚོགས་པའི་གི་ནང་ལས་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཡེ་ཤེས་དངོས་གྲུབ་ཨིན་ཟེར་ཞུ་ནི། ཡེ་ཤེས་དངོས་གྲུབ་ཀྱི་ཤེས་ཚད་འདི་ཞི་བའི་བཟོ་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཡོན་སྦྱངས་ཏེ་གིས་སྦེ་འདུག། ལཱ་གི་ཉམས་མྱོང་འདི་ཏེ་བཟོ་རིག་འགོ་དཔོན་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི། ཏེ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་འཇིགས་མེད་དབང་འདུས་ཨིན་ཟེར་ཞུ་ནི་ཨིན་ལགས། ཏེ་འཇིགས་མེད་དབང་འདུས་ཀྱི་ཤེས་ཚད་འདི་ཤེས་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཡོན་སྦྱངས་ཏེ་གིས་སྦེ་འདུག། དེ་ལས་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་མ་ཁ་རང་ཟེར་མི་འདི་ཏེ་གཞི་བཙུགས་གནང་སྟེ་གིས་སྦེ་དེ་གི་ཕའུན་ཌར་ཟེར་སླབ་མས་ལགས། ཏེ་འདི་གནང་བའི་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ད་ཨང་གྲངས་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཏེ་ལྷ་ཕྲུག་ཨིན་ཟེར་ཞུ་ནི། ལྷ་ཕྲུག་གི་ཤེས་ཚད་འདི་ཏེ་ཚོང་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཡོན་སྦྱངས་ཏེ་གིས་སྦེ་འདུག། ཏེ་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་བའི་གི་ལཱ་གི་ཉམས་མྱོང་ཏེ་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་དེ་དང་གཅིག་ཁར་ལུ་ཏེ་མཇུག་ར་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཚོགས་པའི་ངོ་ཚབ་བླམ་རྡོ་རྗེ་ཨིན་ཟེར་ཞུ་ནི་ལགས། བླམ་རྡོ་རྗེ་གི་ཏེ་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་མི་དམངས་བདག་སྐྱོང་ནང་ལུ་གཙུག་ལག་ཤེས་ཡོན་སྦྱངས་ཏེ་གིས་སྦེ་འདུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་རྫོང་རབ་སྦེ་ཕྱག་ཞུ་བའི་གི་ལཱ་གི་ཉམས་མྱོང་ཏེ་དེ་སྦེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་འདི་ཏེ་ང་བཅས་ར་ཁོང་ར་གིས་གནང་མི་གི་ཏེ་ད་ངོ་སྤྲོད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཕུལ་དགོ་པའི་གི་ལམ་ལུགས་ཅིག་ཡོད། ཏེ་འདི་ལྟར་དུ་སྦེ་ར་ཏེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་རིམ་པ་སྒྲིག་སྟེ་གིས་སྦེ་ཕུལ་གེ། དང་པ་ར་ད་ང་བཅས་ར་ནཱ་ལས་གོ་རིམ་སྒྲིག་སྟེ་གིས་སྦེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཁས་བླངས་ཞུ་ནི་གི་དོན་ལུ་ཏེ་སྐར་མ་4གི་གོ་སྐབས་འདི་ཕུལ་གེ་ཟེར་ཞུ་ནི་ཨིན་ལགས། ཆོས་རྒྱལ་འཇིགས་མེད་སེང་གེ་དབུ་ལ་བརྒྱན། སྙིང་རྗེ་ཅན་གྱིས་འབངས་འཁོར་སྐྱོང་། རྩ་གསུམ་རྒྱལ་པོའི་ཞབས་ལ་འདུད། ཟེར་མཆོད་པར་བརྗོད་པ་ཕུལ་ཞིནམ་ལས་དུས་ཅི་ཝམ་ལུང་འདེམས་ཁོངས་ལས་ཕུན་སུམ་ཚོགས་པ་གི་ངོ་ཚབ་བསོད་ནམས་ཚེ་རིང་ང་གིས་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དམངས་གཙོ་གི་རིང་ལུགས་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཚོད་ཀྱི་བར་ན་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་པོ་གི་རྒྱལ་ཁབ། དཔལ་ལྡན་ལྷ་མོ་གིས་བདག་ཏུ་འཛིན་པའི་གི་རྒྱལ་ཁབ། ཞབས་དྲུང་ངག་དབང་རྣམ་རྒྱལ་གྱིས་རྒྱལ་ཁབ་སྐྱོང་ནི་གི་གོ་སྐབས་གནང་མི་འདི་ལུ་མི་སེར་ཡོངས་ལུ་བཀའ་དྲིན་ག་ནི་བ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གིས་ལན་ཐེངས་གསུམ་གསུམ་དེ་རེ་འབྲུག་ཕུན་སུམ་ཚོགས་པ་གི་ལྷ་བྱ་སྒོམ་གསུམ་འདི་ཡར་ཚོགས་ཁང་ནང་ལུ་ཕུལ་ཕུལ་ས་ར་བཞག་མི་འདི་ཁྱེད་མི་སེར་ཡོངས་ཀྱི་བཀའ་དྲིན་ཨིན་ཟེར་ཞུ་ནི། ད་དུས་ཅི་ར་ཨིན་དི་ར་བེསི་ཞུ་རུང་ར་ད་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་གདོང་ཁར་བཀལ་ཏེ་གིས་སྦེ་ང་གིས་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་གཞན་ཚོགས་པ་དང་གཅིག་ཁར་ལུ་དོ་མི་མཉམ་ཟེར་ཞུ་ནི་ལགས། ག་ཅི་སྦེ་དོ་མི་མཉམ་སྨོ་ཟེར་སླབ་སྨོ་ཟེར་བ་ཅིན་ང་བཅས་ཁེ་འདི་གིས་དོ་མི་མཉམ་ཟེར་ཞུ་དོ་ཡང་མེན། ང་བཅས་གཞན་འདི་གིས་སྦེ་དོ་མི་མཉམ་ཟེར་ཞུ་དོ་ཡང་མེན། ང་བཅས་ཀྱི་ལྟ་བ་དང་གཞི་རྩ་འདི་བཞི་སྦེ་ཡོད་ཟེར་ཞུ་ནི་ལགས། དང་པ་མངའ་བདག་རྒྱལ་པོ་ལུ་ཕྱག་ཕྱི་ཞུ་ནི་གི་གཅིག། འབངས་མི་སེར་ལུ་ཕྱག་ཕྱི་ཞུ་ནི་གི་གསུམ། གཉིས། མི་སེར་ལུ་ཕྱག་ཕྱི་ཞུ་ནི་གི་གསུམ་དང་སངས་རྒྱས་ཀྱི་བསྟན་པ་ལུ་ཕྱག་ཕྱི་ཞུ་ནི་གི་བཞི་སྦེ་བཀོདཔ་ད་ལུ་ང་བཅས་ཀྱི་ལྟ་བ་དང་གཞི་རྩ་ཚུ་ག་ཅི་དེ་ཅིག་ལེགས་ཤོམ་ཡོད་ལེགས་ཤོམ་ཡོད་ཟེར་ཞུ་ནི་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་འདྲ་མཉམ་དང་དྲང་བདེན་གྱི་སྒོ་ལས་འདྲ་མཉམ་དང་དྲང་བདེན་གྱི་སྒོ་ལས་དཔལ་འབྱོར་ཡར་རྒྱས་བཏང་ནི་གི་གཅིག། དེ་ལས་གཉིས་པ་འདི་ང་བཅས་ཀྱི་མི་སྡེ་དགའ་སྐྱིད་བཟོ་ནི་གི་ཨ་ནི་གཉིས་ལུ་དམིགས་ཏེ་གིས་སྦེ་ལས་དོན་ལེ་ཤ་ཁས་བླངས་གསལ་བསྒྲགས་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་གཉིས་སྒྲུབ་ཐབས་ལུ་ག་དེ་སྦེ་དང་པ་ར་ག་ཅི་སྨོ་ཟེར་བ་ཅིན་ལེ་ཤ་ཡོད་པའི་གི་ནང་ལས་རྒྱལ་ཡོངས་ལུ་ཕན་པའི་གི་ཁས་བླངས་གསལ་བསྒྲགས་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་དང་པ་ར་ང་བཅས་ཀྱི་དཔལ་འབྱོར་རང་མགོ་བཟུང་ནི་ལགས། 2034ལུ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ དཔལ་འབྱོར་རང་མགོ་རང་འདྲོངས་བཟོ་ནི་གི་གཅིག། སྒེར་སྡེ་ཡར་དྲག་བཏང་ནི་ལགས། སྒེར་སྡེ་ཡར་དྲག་བཏང་ནི་གི་དོན་ལས་གཞུང་སྐྱོང་འབད་དེ་གིས་སྦེ་ཉིནམ་100གི་ནང་འཁོད་ལུ་ཚོགས་པ་ཅིག་གཞི་བཙུགས་འབད་ནི་ལགས། ཚོགས་པ་གཞི་བཙུགས་འབད་ཞིནམ་ལས་ང་བཅས་ཀྱི་སྒེར་སྡེ་འདི་ག་དེ་སྦེ་ཡར་རྒྱས་བཏང་ནི་ན་བསྟུན་གྲོས་རྒྱས་ཤིང་རྒྱསཔ་སྦེ་གནང་ནི་གི་དོན་ལས་ཨིན་ཟེར་ཞུ་ནི་ལགས། དེ་ལས་གློག་མེ་ཨམ་སྦོམ་ཤོས་གསུམ། འབྲུག་ཕུན་སུམ་ཚོགས་པ་ལུ་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་གིས་ཧེ་མ་ཡང་གློག་མེ་ཨམ་མང་རབས་ཅིག་བཙུགས་ཏེ་ཡོད་པའི་ནང་ལས་ད་གཞུང་དང་པ་དང་གཉིས་པ་དང་གསུམ་པ་གིས་མ་འབད་ཟེར་ཞུ་དོ་མེན། དེ་འབདཝ་ད་ཉམས་མྱོང་ག་ལུ་ཡོད་སྨོ་ཟེར་བ་ཅིན་འབྲུག་ཕུན་སུམ་ཚོགས་པ་ལུ་ཉམས་མྱོང་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་ཕུན་སུམ་ཚོགས་པ་གིས་གློག་མེ་ཨམ་སྦོམ་གསུམ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ག་ར་རྒྱལ་ཡོངས་ཀྱི་ཁས་བླངས་ཨིན། ད་ཕར་འདེམས་ཁོངས་ནང་ལུ་ཁས་བླངས་མིན་འདུག་ཟེར་མནོ། འདི་སྤྱི་འོག་ནང་ལུ་འགྱོ་སྟེ་གིས་སྦེ་ཕར་ཁ་གསལ་སྦེ་ཞུ་དོ་ཟེར་ཞུ་ནི་ལགས། ད་སྤྱི་འོག་གི་ལམ་ཧེ་མ་འབྲུག་ཕུན་སུམ་ཚོགས་པ་གིས་བསལ་བཞག་མི་ལམ་བདག་འཛིན་མ་འབད་ལགས། ལོག་སྟེ་ར་ཕུན་སུམ་ཚོགས་པ་འདི་ཅིག་གཞུང་སྐྱོང་འབདཝ་ད་ལུ་ཧེ་མ་བསལ་བཞག་མི་འདི་ང་བཅས་ཀྱིས་རྩི་ནག་བཏང་སྟེ་གིས་སྦེ་སྤྱི་འོག་སྦོམ་ཚུ་ནང་ལུ་རྩི་ནག་བཏང་སྟེ་གིས་ཕུལ་ནི་ཟེར་ཞུ་ནི་ལགས། དེ་ལས་ན་གཞོན་ཚུ་ལཱ་མ་ཐོབ་པའི་གི་དཀའ་ངལ་འདུག་ལགས། ད་ཨ་ནི་འདི་ད་ལྟོ་ཚུན་ཚོད་འབདཝ་ད་ལུ་28.6་ལྷོད་སོང་ནུག་ལགས། ད་འབྲུག་ཕུན་སུམ་ཚོགས་པ་གཞུང་སྐྱོང་འབདཝ་ད་ལུ་5་ལུ་ཕབ་ནི་ཟེར་ཞུ་ནི་ལགས། ལཱ་མ་ཐོབ་ཀྱི་དཀའ་ངལ་སེལ་ནི་ཟེར་ཞུ་ནི་ལགས། ད་ཞི་གཡོགཔ་ཚུ་ལུ་སྡེ་ཁྱིམ་གྱི་རང་དབང་སྤྲོད་ནི་ལགས། ཞི་གཡོགཔ་ཚུ་ཕྱི་ཁ་ལས་ཕར་ཐོན་འགྱོ་རང་གི་ལཱ་བཀོ་བཞག་སྦེ་འགྱོ་མི་འདི་ག་ཅི་ལས་བརྟེན་འགྱོཝ་སྨོ་ཟེར་བ་ཅིན། ལགས། ལགས་སོ། ལྟད་མོ་ཞུ་གེ་ལགས། ད་ཁས་བླངས་འདི་དེ་ཅིག་སྦེ་ཕུལ་ཚར་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ནང་འཁོད་དྲི་བ་དྲིས་ལན་གྱི་གོ་སྐབས་འདི་སྐར་མ་6་གི་རིང་ལུ་ཕུལ་གེ། དེ་འབདཝ་ལས་བརྟེན་ཕྱག་སེང་བཀའ་དྲིན་བསྐྱང་གནང་ལགས། ལགས་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་ཕུན་སུམ་ཚོགས་པའི་འདེམས་ངོ་གིས་གསལ་བཤད་མ་བཏུབ་བཏུབ་སྦེ་ར་མཛད་གནང་ཡི། ཏེ་དེའི་གསལ་བཤད་ནང་ལུ་ཏེ་ད་ལཱ་གཡོག་མ་ཐོབ་པའི་གི་ན་གཞོན་འདི་ཏེ་བརྒྱ་ཆ་ལས་འབད་བ་ཅིན་གནམ་མེད་ས་མེད་སྦོམ་སྦེ་ཡོད་པའི་གི་ལོ་རྒྱུས་ཨིན་མས་ལགས། ཏེ་མར་ཕབ་འབད་དེ་གིས་སྦེ་5་ལུ་ཕབ་ནི་ཟེར་ཨིན་མས། ཏེ་འདི་ཕབ་ནི་གི་ཐབས་ཤེས་འདི་ང་གིས་ཅིག་མ་ཤེས་ལགས། ཏེ་ག་དེ་སྦེ་ཕབ་ནི་ཨིན་ན། ད་འདི་གནམ་མེད་ས་མེད་ཕབ་པ་ཅིན་ད་ལས་འགུལ་དང་ལས་སྣ་འདི་ཚུ་ག་དེ་སྦེ་འབད་དེ་གིས་སྦེ་མཛད་ནི་ཨིན་ན་ཅིག་ལགས། ལགས་སོ་ལགས། ད་དྲི་བ་འདི་གི་ལན་སྦེ་ཞུ་གེ་ལགས། ད་ན་གཞོན་འདི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་སྦོམ་ཤོས་ར་ད་གཞུང་གསུམ་པ་གི་སྒང་ལུ་ཐོན་ཡི་ཟེར་ཞུ་ནི་ལགས། ད་ཧེ་མ་གཞུང་དང་པ་འབདཝ་ད་ལུ་བརྒྱ་ཆ་ལས་ཅིག་འདྲཝ་ཅིག་འབད་བ་ཅིན་5་ལུ་ཕབ་སྟེ་ཡོད་ལགས། ཕུན་སུམ་ཚོགས་པ་གཞུང་སྐྱོང་དང་པ་འབད་བའི་སྒང་། ད་ལྟོ་ང་བཅས་ཀྱི་ཕུན་སུམ་ཚོགས་པ་གིས་ཕབ་ནི་ཟེར་ནི་ག་ཅི་ལས་བརྟེན་ཏེ་གིས་ཞུཝ་སྨོ་ཟེར་བ་ཅིན་ལས་སྣ་ལས་འགུལ་ཚུ་ག་ནི་ཡང་མིན་ནུག་པ་ལགས། ལས་འགུལ་མེདཔ་ད་ར་ལཱ་མི་ཐོནམ་མས་ལགས། ལས་འགུལ་སྦོམ་མེདཔ་ད་ར་ལཱ་ཨ་ལུ་ཚུ་ལུ་ལཱ་བྱིན་མི་ཚུགས་པས་པ་ལགས། ང་བཅས་ཀྱིས་གློག་མེ་ཁྲི་ཨམ་གསུམ་འདི་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནཱ་ལུ་ཧ་ལམ་ཅིག་ཡར་འོང་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་མས། ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ལྟ་བཤལ་པ་ང་བཅས་ནཱ་ཤར་ཕྱོགས་ཁ་ཐུག་ལུ་ལྟ་བཤལ་པ་ཧ་ལམ་ཅིག་ལྟ་བཤལ་པ་གི་ཧེ་མ་གི་ལམ་སྟོན་པ་དང་དེད་གཡོགཔ་ཚུ་ག་ར་ལཱ་མེདཔ་སྦེ་ཐོན་ཏེ་ཡོད་ལགས། ལྟ་བཤལ་འདི་ང་བཅས་ཀྱིས་གོང་འཕེལ་བཏང་ནི་ལགས། ཨ་ནི་ཡང་ང་བཅས་ཀྱི་སྲིད་བྱུས་ནང་ལུ་ཡོད་ཟེར་ཞུ་ནི་ལགས། ལྟ་བཤལ་ག་དེ་སྦེ་གོང་འཕེལ་བཏང་ནི་སྨོ་ཟེར་བ་ཅིན་ལྟ་བཤལ་ཟེར་མི་འདི་ང་བཅས་ཀྱིས་མ་རྩ་གཞི་བཙུགས་སྦོམ་རྐྱབ་མ་དགོ་པའི་གི་ས་གོ་ཅིག་ཨིན་མས་ལགས། ད་ནཱ་འབད་བ་ཅིན་མེ་རག་སག་སྟེང་འདུག་ལགས། ཕར་རྐང་པ་ཁྲིམས་ཤིང་ལུ་འབད་བ་ཅིན་ཕར་ཁ་གནས་ཆེན་ལེ་ཤ་ལུ་ར་ཅན་ལ་ལས་ཕར་གནས་འདུག་ལགས། ཨ་ནི་ཚུ་འདི་ང་བཅས་ཀྱིས་ཡར་རྒྱས་བཏང་སྟེ་གིས་སྦེ་ཏེ་ཨ་ལུ་ཚུ་ལུ་ལཱ་འདི་ཨ་ནཱ་ལུ་བཙུགས་ནི་ཨིན་ཟེར་ཞུ་ནི་ལགས། ལགས། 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 ད་འབྲུག་ཕུན་སུམ་ཚོགས་པ་གིས་ཏེ་ད་ད་རེས་འདི་ཁོ་གི་ནང་ལུ་འདི་མ་བཞུགས། དེ་འབདཝ་ད་ལུ་ཁོང་ར་གི་ཁས་བླངས་གསལ་བསྒྲགས་ནང་ལུ་རྫོང་ཁག་གཅིག་ལུ་ད་དྲུང་འཚོ་སྨོ་ནི་གི་ཁྱད་ཆོས་བརྩིས་ཏེ་གིས་དྲུང་འཚོ་ལྔ་དེ་ཅིག་ཏེ་འདི་ནང་ལུ་ཏེ་ད་གཞི་བཙུགས་འབད་ནི་ཟེར་བའི་གི་ཁས་བླངས་འདུག་ཟེར་ཞུ་ནི། ཏེ་ད་རེས་ང་བཅས་ར་རྫོང་ཁག་གི་ཏེ་སྨན་ཁང་ནང་ལས་ཕར་དྲུང་འཚོ་གཉིས་བཙུགསཔ་ད་ར་གནམ་མེད་ས་མེད་ལཱ་ཁག་འདུག། ད་ནཱ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་བདེ་སྒྲིག་འབད་ནི་ཨིན་ན་ཏེ་འདི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ང་བཅས་ཀྱི་རྫོང་ཁག་གི་སྨན་ཁང་ཚུ་ནང་ལུ་ཉུང་ཤོས་དྲུང་འཚོ་ལྔ་ལྔ་ཕུལ་ནི་ཨིན་ཟེར་ཁས་བླངས་ཡོད་ལགས། འདི་ཕུལ་ཚུགས་ཟེར་ཞུ་ནི་ལགས། ད་འདི་མ་ཕུལཝ་འདྲཝ་ཅིག་འབད་བ་ཅིན་གཞུང་སྐྱོང་ག་ར་འོང་སྟེ་ར་འབད་ཟེར་ཞུ་རུང་འདི་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ད་དྲུང་འཚོ་ར་མེདཔ་འདྲཝ་ཅིག་འབད་བ་ཅིན་ཁྱད་ཆོས་ཚུ་ར་མེདཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཞབས་ཏོག་ག་དེ་སྦེ་ཕུལ་ནི་ལགས། དང་པ་ག་ཅི་དགོ་ནི་སྨོ་ཟེར་སྨོ་ནི་ཁྱད་ཆོས་ཅིག་ཨིན་ཅི་མིན་ཅི་དགོ་པས་ལགས། ཨ་ལུ་གི་ཁྱད་ཆོས་ཅིག་ཨིན་ཅི་མིན་ཅི་དགོ་པས་ལགས། ཏེ་སྤྱིར་བཏང་གི་རོགས་སྤྱིར་བཏང་ལྟ་མི་གི་དྲུང་འཚོ་སྤྱིར་བཏང་ཁོང་གསུམ་དེ་ཅིག་ཨིན་ཅི་མིན་ཅི་དགོ་པས་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱིས་མ་འགྲིག་འགྲིགཔ་སྦེ་ དུས་ཅི་ང་བཅས་གཞུང་སྐྱོང་འབདཝ་ཅིག་འབད་བ་ཅིན་ལོ་ལྔ་གི་ནང་ལུ་མར་ལས་ཨ་ལུ་ལེ་ཤ་འོང་ནི་ཡོད་ལགས། MBBS རྐྱབ་མི་ལེ་ཤ་ཡོད་ལགས། དྲུང་འཚོ་མར་ལུ་ལྷབ་སྡོད་མི། ཨ་ནི་ཚུ་གིས་ནཱ་འོང་ཞིནམ་ལས་ནཱ་ལུ་ག་ར་ཀྲིག་ཀྲི་སྦེ་གནས་སྟངས་ཚུ་ལེགས་ཤོམ་མེདཔ་ལས་བརྟེན་ཏེ་གིས་ཁོང་གིས་གཞུང་གི་ལཱ་ནང་ལུ་འོང་མི་བཏུབ་པས་ལགས། ང་བཅས་ཀྱིས་ཁོང་ཚུ་ལུ་ཏོ་ལོབ་ཚུ་ཡར་སེང་འབད་དེ་གིས་སྦེ་ཏེ་ཨ་ལུ་མང་རབས་ཅིག་མར་ད་དྲུང་འཚོ་སྦྱང་བ་འབད་བར་བཏང་ཞིནམ་ལས་ལོ་ལྔ་གི་ཤུལ་ལས་འདི་ང་བཅས་ཀྱིས་ཨ་ནི་ཁས་བླངས་འདི་སྒྲུབ་ར་སྒྲུབ་ཚུགསཔ་ཞུ་ནི་ལགས་ཞུ་ནི་ལགས། ལགས། ད་གོ་སྐབས་འདི་མི་སེར་དམངས་གཙོ་ཚོགས་པ་ལུ་ལགས། ལགས་སོ་སྐུ་གཟུགས་བཟང་པོ་ལགས། ད་ངེ་གི་དྲི་བ་འདི་ད་ཅི་ནཱ་གི་ཏེ་ཁས་བླངས་ནང་ལུ་ང་བཅས་གློག་མེ་ལས་འགུལ་གསུམ་འགོ་བཙུགས་ནི་གི་ཏེ་གསལ་བཤད་ནང་ལུ་ཞུ་སྟེ། ད་གློག་མེ་ལས་འགུལ་གསུམ་འདི་ག་དང་ག་ཨིན་ན་དེ་གི་གྲ་སྒྲིག་འདི་ཚུ་ག་དེ་ཡོདཔ་ཨིན་ན་དེ་སྐོར་ལས་ཁ་གསལ་སྦེ་ཨ་ཙི་ཞུ་གནང་ཟེར་ཞུ་ནི་ལགས། ལགས་སོ་ལགས། ང་བཅས་ཀྱིས་གློག་མེ་ལས་འགུལ་གསུམ་ཟེར་བཙུགས་བཞག་སྟེ་ཡོད་ལགས། འབྲུག་ཕུན་སུམ་ཚོགས་པ་ལུ་ཉམས་མྱོང་ར་ག་ཅི་ཡོད་སྨོ་ཟེར་བ་ཅིན་གློག་མེ་འཕྲུལ་ཁང་བཙུགས་བཙུགསཔ་གི་ཉམས་མྱོང་ཡོད་ལགས། ཧེ་མ་གཞུང་སྐྱོང་དང་པ་འབདཝ་ད་ལུ་གློག་མེ་འཕྲུལ་ཁང་ལྔ་བཙུགས་ཡི་ལགས། གཞུང་གཉིས་པ་དང་གསུམ་པ་གིས་ཕུད་རྡོག་ཅིག་ཡང་མ་བཙུགས་ལགས། ཉམས་མྱོང་ཡོད་པའི་གི་མི་ལུ་གཞུང་འདི་སྤྲོདཔ་འདྲཝ་ཅིག་འབད་བ་ཅིན་ནི་གི་ར་དྲག་འོང་ཟེར་ཞུ་ནི་ལགས། ད་རྒྱུ་མེད་པའི་ལམ་དུ་འགྲོ་བ་དཀའ་ཟེར་སླབ་ཨིན་ལགས། གཞུང་ལ་ལུ་ཅིག་རྒྱུ་མེད་ལགས། གློག་མེ་འཕྲུལ་ཁང་ག་དེ་སྦེ་བཟོ་ནི་ན། ད་ང་བཅས་ཀྱིས་ཨ་ནཱ་ལུ་བཟོ་ནི་ཨ་ཕི་ལུ་བཟོ་ནི་ཟེར་མི་སླབ་ལགས། ནཱ་བཀྲ་ཤིས་སྒང་ལུ་གློག་མེ་འཕྲུལ་ཁང་བཙུགས་ནི་ཟེར་མི་སླབ་ལགས། འོས་འབབ་ག་ཏེ་འདུག་ཨ་ནཱ་ལུ་བསྟུན་ཏེ་གིས་བཙུགས་ནི་ཟེར་ཞུ་ནི་ལགས། གཅིག་འདི་ཁོ་ལོང་ཆུ། ཁོ་ལོང་ཕིན་ཕིན་ས་ཆུ་མ་ཟེར་སླབ་མས་པ། ཁོ་ལོང་ཆུ་འདི་མ་པ་ལས་ར་མ་རྩ་མང་ཟེར་ཅིག་བཙུགས་ཏེ་ཡོད། ཨ་ནི་འདི་ཁོ་ལོང་ཆུ་འདི་འགོ་བཙུགས་ར་བཙུགས་དགོ་ཟེར་སླབ་ནི་ལགས། ཏེ་རྒྱལ་ཕུག་གི་མར་མེ་ག་སི་ཊི་འདི་འོངམ་འདྲཝ་ཅིག་འབད་བ་ཅིན་ཨ་ནི་གི་དོན་ལས་སོན་ཀོཤ་འདི་ཨིན་ཅི་མིན་ཅི་འགོ་བཙུགས་དགོ་ཟེར་ཞུ་ནི་ལགས། གཞུང་ཕུན་སུམ་ཚོགས་པ་རྐྱངམ་ཅིག་མེན་ག་ར་འོང་རུང་ར་ཨ་ནི་འདི་འགོ་བཙུགས་ར་བཙུགས་དགོ་ཟེར་ཞུ་ནི་ལགས། ད་མེད་པའི་གི་ས་ཁར་ལུ་ང་གིས་བཙུགས་བྱིན་ནི་ཟེར་སླབ་དོ་མེན། འོས་འབབ་དང་བསྟུན་ཏེ་གིས་མི་རློབས་དང་བསྟུན་ཏེ་གིས་སྦེ་ང་བཅས་ཀྱི་ཉམས་མྱོང་ཡོད་མི་འདི་ང་བཅས་ཀྱིས་འབད་ཅི་འབད་ར་འབད་འོང་ཟེར་ཞུ་ནི་ལགས། ལགས། གཞན་མི་དྲི་བ་ལགས། བཅུད་བསྡུ་ཙམ་ཅིག་སྦེ་གསུང་གནང་དྲི་བ། ལགས། སྐུ་གཟུགས་བཟང་པོ་ལགས། ད་ང་ར་གཡུས་ཁར་སྡོད་མི་ཅིག་འབད་ནི་འདི་གིས་ད་དྲི་བ་འདི་ད་རང་གི་འདེམས་ཁོངས་དང་འབྲེལ་བའི་གི་ད་དྲི་བ་ཅིག་དྲི་དགོ་པས་ཟེར་མནོ་ཡི་ཟེར་ཞུ་ནི་ལགས། ནཱ་གིས་གསུངས་མི་མས་ད་ལྟ་བཤེར་པ་གི་སྲིད་བྱུས་བཟོ་ནི་དང་ཨ་ནི་ཚུ་སྐོར་ལས་ཡང་གསུངས་མས། ད་ང་བཅས་ཐད་ཀར་དུ་ང་བཅས་ཀྱི་ད་གཡུས་ཁ་ལས་ཕར་ད་བཞུགས་མི་ད་སོ་ནམ་པ་འདི་ཚུ་ལུ་ད་ལྟ་བཤེར་པ་གི་སྲིད་བྱུས་ཀྱི་ཐད་ཁར་ཏེ་ག་དེ་སྦེ་ཁོང་ལུ་ཐད་ཀར་དུ་ག་དེ་སྦེ་ཕན་ཐོགས་ནི་ན་ཨ་ནི་ཅིག་གི་སྐོར་ལས་གསུང་གནང་ཟེར་ཞུ་ནི། ལགས་སོ་ལགས། དྲི་བ་འདི་གསུང་མ་ཚུགས་རུང་ང་གིས་ཧ་གོ་ཡི་ཟེར་ཞུ་ནི་ལགས། ད་ལྟ་བཤེར་པ་གི་སྲིད་བྱུས་ག་དེ་སྦེ་བསྒྱུར་བཅོས་འབད་ནི་སྨོ་ཟེར་མས་ལགས། འདི་འདི་འབད་ར་འབད་དགོ་ལགས། མི་མང་ཟེར་ཅིག་ལུ་གནོད་དེ་གི་ཡོད་ལགས་ཨ་ནི། ད་རྒྱལ་ཡོངས་ཀྱི་སྦེ་མི་བཞུགས་ལགས། ང་གིས་ནཱ་བཀྲ་ཤིས་སྒང་ཨིནམ་ལས་བརྟེན་ཏེ་གིས་སྦེ་ནཱ་བཀྲ་ཤིས་སྒང་ཁ་ཐུག་ལུ་གོང་འཕེལ་གཏང་དགོཔ་ལེ་ཤ་ཡོད་ལགས། ར་དྷི་སག་སྟེང་ལས། བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་མཇུག་བསྡུ་ད་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ར་དྷི་སག་སྟེང་ལས་ཟེར་ག་ནི་ཨ་ཙི་འགོ་བཙུགས་ནི་བཟུམ་ཅིག་འདུག། དེ་འབད་ནི་འདི་གིས་དོན་ཚན་དགུ་འདི་ང་བཅས་ཕུལ་མི་ཚུགས་པས་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ཏེ་དང་པ་ནཱ་གི་ཁ་ཐུག་ལས་ཏེ་ད་ཁས་བླངས་འདི་དང་ཏེ་ནང་འཁོད་ཀྱི་གྲོས་བསྡུར་འདི་དེ་ཅིག་སྦེ་གནང་ཚརཝ་ཨིན་ཟེར་ཞུ་ནི། ད་ང་ར་དང་གཅིག་ཁར་ལུ་དྲི་ལན་གྱི་གོ་སྐབས་འདི་ལེན་གེ་ལགས། འབྲུག་ཕུན་སུམ་ཚོགས་པའི་གི་ཁས་བླངས་ནང་ལུ་ཅིག་ག་ཅི་འདུག་གོ་ཟེར་སླབ་པ་ཅིན་ད་ང་བཅས་ར་འཐུང་ཆུ་འདི་ཚུ་ཏེ་གཙང་ཏོག་ཏོ་སྦེ་བཀྲམ་སྤེལ་འབད་ནི་འདི་དེ་སྦེ་ཚུད་དེ་གི་སྦེ་འདུག་ཟེར་ཞུ་ནི། འོམ་རོང་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཆུ་ལས་བརྟེན་པའི་གི་དཀའ་ངལ་ཡོད་པའི་གི་ས་གོ་ཅིག་ཨིན་པས་ལགས། འོམ་རོང་འདེམས་ཁོངས་ནང་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་དེ་ནང་གི་དཀའ་ངལ་དང་སྐྱིད་སྡུག་ཚུ་ག་དེ་སྦེ་ར་གཟིགས་ཅི་ག། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ཚུན་ཚོད་དཀའ་ངལ་དང་སྐྱིད་སྡུག་ནང་ར་ལུས་སོ་ནུག། ནཱ་ལས་ཕར་ད་རེས་ཀྱི་ཁས་བླངས་འདི་ལས་བརྟེན་ཏེ་གི་སྦེ་ངེས་ཏིག་འགྱོ་ཚུགས་པའི་གི་ལམ་ཅིག་ག་ཅི་ཡོད་ག་ལགས། ལགས་སོ་ལགས། ད་འོམ་རོང་ལུ་འཐུང་ཆུ་གི་དཀའ་ངལ་ཡོད་ཟེར་ཞུ་ནི་ལགས། འོམ་རོང་ལུ་རྐྱངམ་ཅིག་མེན་ལགས། ད་ལྟོ་ང་ཨ་ནཱ་ནང་ན་གཟིགསཔ་ད་ལུ་ཨ་ཕི་གི་འཐུང་ཆུ་འདི་ང་གིས་ཕྱི་བལྟཝ་ཅིག་ག་ར་དམ་བག་ཧོག་ཧོག་སྦེ་ཐོན་དེས་ཟེར་ཞུ་ནི་ལགས། མེན་ཟེར་བ་ཅིན་ད་ཕར་བྱོན་ཏེ་གི་གཟིགས་གནང་ཟེར་ཞུ་ནི་ལགས། ཕར་འོམ་རོང་ལུ་དཀའ་ངལ་འདི་ཧེ་མ་མེད་ལགས། ཕུན་སུམ་ཚོགས་པ་གི་སྒང་ལུ་ཧ་ལམ་ཅིག་སེལ་ཏེ་ཡི་ལགས། ད་ཤུལ་ལས་འོང་མི་གཞུང་ཚུ་གིས་གནམ་མེད་ས་མེད་མ་ད་ཡི་ཟེར་ཞུ་ནི་ལགས། ད་ཁ་གླིང་དང་འོམ་རོང་ཁ་ཐུག་ལུ་འབད་བ་ཅིན་ཆུ་གཙང་ཆུ་འདི་འབད་ཤོས་ཕར་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ལཱ་འབད་བ་འཇམ་ར་འཇམ་ལགས། མ་འབད་ཟེར་ཞུ་ནི་ལགས། ད་ནཱ་གིས་ག་དེ་སྦེ་གཟིགས་ན་ཅིག་ལགས། ང་བཅས་ཀྱིས་འབདཝ་འདྲཝ་ཅིག་འབད་བ་ཅིན་ཕྱི་ཁ་ལས་ང་བཅས་གྲོགས་རམ་བྱིན་མི་ཡང་རྒྱལ་ཁབ་ལེ་ཤ་ཡོད་ལགས། རྒྱལ་ཁབ་31དང་གཅིག་ཁར་ལུ་ཕུན་སུམ་ཚོགས་པ་གིས་ཆ་རོགས་བཟོ་བཞག་སྟེ་ཡོད་ལགས། ཨ་ནི་ཚུ་ལས་གྲོགས་རམ་མ་དངུལ་ཚུ་འཚོལ་ཏེ་གི་སྦེ་ནཱ་འཐུང་ཆུ་མེད་མི་ཚུ་ལུ་ང་བཅས་མ་ལང་ལངམ་སྦེ་ཆུ་ཚོད་24་མ་ལང་ལངམ་སྦེ་ཕུལ་ནི་གི་ཁྲོམ་སྡེ་སྦོམ་ཚུ་དང་ད་གཡུས་ཚུ་གཡུས་སྒོ་ཚུ་ནང་ལུ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས། ནཱ་གི་ཁ་ཐུག་ལས་སྒེར་སྡེ་གོང་འཕེལ་གྱི་དོན་ལུ་ ཚོགས་ཆུང་ཅིག་ལུ་ཚོགས་སྡེ་གཞི་བཙུགས་འབད་ནི་ཟེར་གསུངས་ཏེ་ལགས། སྤྱི་ཚོགས་ལས་གྲུབ་པའི་གི་འཐུས་མི་མ་ཧེ་ཟུབ་ཅིག་འདུག། སྒེར་སྡེ་གོང་འཕེལ་བཏང་ནི་གི་དོན་ལུ་དམིགས་བསལ་གྱི་ཚོགས་ཆུང་ཅིག་ག་ཅི་སྦེ་དགོཔ་སྦེ་ཟེར་ཟེར་བ་ཨིན་ན་ཟེར། ལགས་སོ་ལགས། འདི་དགོ་པས་ཟེར་ཞུ་ནི་ལགས། ད་སྒེར་སྡེ་གོང་འཕེལ་འདི་མ་བཏངམ་འདྲཝ་ཅིག་འབད་བ་ཅིན་གཞུང་ག་འོང་ནི་ར་འབད་ཞུ་རུང་ར་དཔལ་འབྱོར་ཡར་འཕར་བཏང་ནི་འདི་ལཱ་ཁག་ཙམ་ཅིག་ཨིན་ལགས། ད་གཞུང་ང་བཅས་འབྲུག་ཕུན་སུམ་ཚོགས་པ་འདི་འོངམ་འདྲཝ་ཅིག་འབད་བ་ཅིན་ཨ་ནི་འདི་དང་པ་ར་སྒེར་སྡེ་གོང་འཕེལ་བཏང་ནི་གི་དོན་ལས་ཚོགས་པ་ཅིག་གཞི་བཙུགས་ར་བཙུགས་པས་ཟེར་ཞུ་ནི་ལགས། སྒྲིག་གཞི་བཟོ་དགོ་པས། ལམ་ལུགས་བཟོ་དགོ་པས་ལགས། ལགས་བཀའ་དྲིན་ཆེ་ལགས། སྒྲིག་གཞི་བཟོ་དགོཔ་འདི་དང་ལམ་ལུགས་བཟོ་དགོཔ་འདི་དགོ་པས། ང་བཅས་དེ་ཅིག་སྦེ་མཇུག་བསྡུ་བཞག་གེ་ལགས། ལགས། དང་པ་གི་གོ་རིམ་འདི་དེ་ཅིག་སྦེ་ཕུལ་ཚར་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་གཉིས་པ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཁས་བླངས་ཀྱི་དོན་ལུ་སྐར་མ་4གི་གོ་སྐབས་འདི་ཕུལ་གེ་ལགས། ད་རེས་རྒྱལ་རབས་ཅན་གྱི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་དོན་ལུ་ཝམ་རོང་འདེམས་ཁོངས་ཀྱི་མི་མང་རྩེ་སྡེ་གི་ཞལ་འཛོམས་དང་དངོས་སུ་སྦེ་བྱོན་གནང་མི་བཀྲ་ཤིས་རྫོང་བདག་གིས་གཙོས་པའི་སྐུ་མགྲོན་ཡོངས་དང་དེ་ལས་ང་བཅས་ཁ་གླིང་དང་ཀླུ་མང་རྒེད་འོག་གི་མི་སེར་དེ་དང་འདྲཝ་སྦེ་རྒྱང་བསྒྲགས་དང་རྒྱང་མཐོང་གསན་གནང་མི་དང་གཟིགས་གནང་མི་ཡོངས་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མ་གཞི་ག་ར་གིས་མ་མཁྱེནམ་དང་མ་གཟིགསཔ་ཅིག་མེན། ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་འདི་མར་ཉམས་འགྱོ་སྟེ་རྒྱལ་ཁབ་ཀྱི་གནས་སྟངས་འདི་གནམ་མེད་ས་མེད་གདོང་ལེན་ཅན་དང་ལཱ་ཁག་ཅིག་ལུ་འགྱུར་ཏེ་ཡོད་ཟེར་ཞུ་ནི་ལགས། དཔལ་འབྱོར་ཉམས་འགྱོ་བ་ལས་བརྟེན་ང་བཅས་ཚོང་ལཱ་རྐྱབ་མི་འདི་ཚུ་ལུ་ཚོང་ལེགས་ཤོམ་འགྱོ་མ་བཏུབ། ཁག་འབག་ལཱ་འབད་མི་འདི་ཚུ་ཁག་འབག་གི་ལཱ་མ་ཐོབ། སྐྱིན་འགྲུལ་བཏབ་མ་ཚུགས། ན་གཞོན་ལཱ་གི་གོ་སྐབས་མ་ཐོབ། ཅ་ཆས་དང་ཅ་མཉམ་གྱི་གོང་ཚད་ཡར་སོང་། མི་མང་ཤོས་ཅིག་རང་གི་རྒྱལ་ཁབ་སྤངས་ཏེ་གནས་སོང་སྟེ་ཕྱི་རྒྱལ་ཁབ་ལུ་འགྱོ་སྟེ་རང་གི་རྒྱལ་ཁབ་འདི་སྟོངམ་ཐལ་ནི་གི་ཚ་གྱང་སྦོམ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་མི་སེར་དམངས་གཙོ་ཚོགས་པ་གིས་འབྲུག་མི་ཡོངས་ཀྱི་སྐུ་དང་གྲིབ་མ་ལས་བརྟེན་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱི་ད་ལྟོ་མར་ཉམས་ཏེ་ཡོད་མི་དཔལ་འབྱོར་འདི་སྒྲིང་སྒྲིང་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། གཉིས་པ་ང་བཅས་ཀྱི་རྒྱལ་ཁབ་འདི་ལོ་5འི་ནང་འཁོད་གོང་འཕེལ་ཅན་གྱི་རྒྱལ་ཁབ་སྦེ་ལེགས་བསྒྱུར་འབད་དེ་བཟོ་ནི་གི་དམིགས་པ་ཡོད་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་འཆར་གཞི་13་ཁས་བླངས་13འདི་ང་བཅས་ཀྱི་སྲིད་ཚོགས་ཀྱི་དམིགས་པ་དང་ལྟ་བ་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ལུ་དམིགས་ཏེ་སྒྲུབ་སྒྲུབ་པའི་ཁས་བླངས་ཅིག་ཨིན་ཟེར་ཞུ་ནི་ཨིན་ལགས། ད་དུས་ཚོད་མེད་པ་ལས་བརྟེན་ང་གིས་ཝམ་རོང་འདེམས་ཁོངས་ལུ་ཐད་ཀར་དུ་ཕན་པའི་གི་ཁས་བླངས་གསལ་བསྒྲགས་དག་པ་ཅིག་ཞུ་ནི་ཨིན་ཟེར་ཞུ་ནི་ལགས། དང་པ་ར་ང་བཅས་གོང་རི་བྱི་རུ་ཆུ་གི་གློག་མེ་ལས་འགུལ་འདི་ད་ལྟོ་ཌི་ཇི་པི་སི་གིས་ཞིབ་འཚོལ་འབད་བའི་སྒང་ལས་ཨིན། འདི་ང་བཅས་ཀྱིས་འགོ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། རི་སེར་པོ་གི་སྨན་ཁང་འདི་ད་ལྟོ་ཌོག་ཊར་ཅི་ལི་གིས་མིན་འདུག་ལགས། འདི་ཡར་རྒྱས་བཏང་སྟེ་གིས་ང་བཅས་ཀྱི་ས་གནས་ཅན་གྱི་ས་ཁོངས་སི་པེ་ཤ་ལིསཊ་སེན་ཊར་སྦེ་བཟོ་སྟེ་འདི་ནང་ལུ་ཌོག་ཊར་མཁས་མཆོག་ཉུང་ཤོས་ར་ལྔ་དང་དྲུག་བཙུགས་ཏེ་སྦེ་གཤག་བཅོས་འབད་ཚུགས་པའི་གི་སྨན་ཁང་ཅིག་ཡར་རྒྱས་བཏང་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་ཅི་སེན་ཊྲལ་སི་ཀུལ་ཨིན་མས། སེན་ཊྲལ་སི་ཀུལ་འདི་ང་བཅས་ཀྱིས་ལོག་སྟེ་ར་ཞིབ་འཚོལ་འབད་དེ་ལོག་འགོ་བཙུགས་ནི་གི་ཁས་བླངས་ཡོད། དེ་མ་ཚད་སྤྱི་འོག་གི་སློབ་གྲྭ་ཟེར་ཨི་སི་སི་ཌི་ལས་སློབ་རིམ་གསུམ་པ་ཚུན་ཚོད་བཟོ་སྟེ་སྤྱི་འོག་གི་སློབ་གྲྭ་མེད་ས་ལུ་སྤྱི་འོག་སློབ་གྲྭ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ད་ག་རི་ལམ་གྱི་ཐད་ཁར་ཡོདཔ་ད་ད་ལྟོ་རྒེད་འོག་ལྟེ་བ་གི་ལམ་འདི་ཚུ་ཉམས་བཅོས་ཤོར་སོ་ནུག། འདི་ཚུ་ལོག་སྟེ་ར་ང་བཅས་ཀྱིས་ཉམས་བཅོས་ཞུ་སྟེ་ལོག་རྩི་ནག་བཏང་ནི་གི་ཁས་བླངས་ཡོད། དེ་མ་ཚད་སྤྱི་འོག་སྦོམ་གྱི་ལམ་འདི་ཚུ་རྩི་ནག་བཏང་སྟེ་སོ་ནམ་ཞིང་ལམ་འདི་ཚུ་ཏེ་རྡོ་རུག་བླུགས་ཏེ་ཆུའི་ཡུར་བ་བསལ་ཏེ་ཏེ་ལེགས་བཅོས་འབད་ནི། དེ་ལས་སོ་ནམ་ཞིང་ལམ་གསརཔ་བཏོན་དགོཔ་འབད་བ་ཅིན་གསརཔ་བཏོན་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། གྲོང་གསེབ་ཀྱི་ཚེ་སྲོག་སྔོན་བཅོས་འདི་ཧེ་མ་མི་སེར་དམངས་གཙོ་ཚོགས་པ་གིས་སྟོང་ཕྲག་15ལས་39ཟེར་ཨིན། ད་རུང་ང་བཅས་ཀྱིས་སྟོང་ཕྲག་30ལས་150,000ལུ་སེལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ད་རི་དྭགས་སེམས་ཅན་གྱི་སྲུང་སྐྱོབ་ཀྱི་དོན་ལུ་སོ་ནམ་པ་ཚུ་ལུ་ང་བཅས་ཀྱིས་ཅེན་ལིང་ཕེན་སིང་གི་ཏེ་ཞབས་ཏོག་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ནང་འཁོད་དྲི་བ་གི་དོན་ལུ་གོ་སྐབས་ཕུལ་གེ་ལགས། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་བཀྲ་ཤིས་སྒང་རྫོང་ཁག་འདི་ནང་ལུ་རྒེད་འོག་15་འདེམས་ཁོངས་ལྔ་ཡོད་ས་ལས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་དཔལ་འབྱོར་གྱི་གནས་སྟངས་ལུ་བལྟ་འབད་བ་ཅིན་ང་བཅས་ར་ཝམ་རོང་འདེམས་ཁོངས་འདི་ཨ་ཙི་ཅིག་སྐྱོ་སུ་ཙམ་ཅིག་སྦེ་དེ་སྦེ་ང་བཅས་ར་གིས་མཇལཝ་ཨིན་མས་ཟེར་ཞུ་ནི། ད་མི་སེར་དམངས་གཙོ་ཚོགས་པ་གིས་ཏེ་ང་བཅས་ཝམ་རོང་འདེམས་ཁོངས་འདི་ནང་ལུ་ཐད་ཀར་དུ་ཏེ་ང་བཅས་ར་དཔལ་འབྱོར་གོང་འཕེལ་འདི་ཡར་རྒྱས་གཏང་ནི་གི་དོན་ལས་ཏེ་ད་ལྟ་བཤལ་འདི་ཁག་ཆེ། ཏེ་ལྟ་བཤལ་གྱི་ལས་སྣ་དང་ལས་རིམ་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག་གསུང་གནང་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་ལྟ་བཤལ་གྱི་ཐད་ཁར་ད་ང་བཅས་ནོརབུ་ཅིག་རྒྱལ་ཁབ་ཀྱི་ནོརབུ་ཅིག་ཏེ་ལྟ་བཤལ་ཨིན་ཟེར་ཞུ་ནི་ཨིན་ལགས། ལྟ་བཤལ་འདི་ང་བཅས་ཀྱི་ཟད་འགྲོ་དམའམ་སྦེ་གཞུང་གིས་མ་རྩ་བཙུགས་ཏེ་གིས་ཟད་འགྲོ་བཏང་མི་དགོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཝམ་རོང་གི་འདེམས་ཁོངས་ལུ་ཟེར་བ་ཅིན་ལྟ་བཤལ་གྱི་གོ་སྐབས་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་མཁར་རུང་ལ་ཟེར་ས་ལུ་ང་བཅས་མཁར་རུང་ལ་ལུ་ད་བྱ་གི་རིགས་ཊ་གོ་པཱན་ཟེར་ཏེ་ག་ཏེ་ལུ་ཡང་མེད་པར་ང་བཅས་ཁ་གླིང་མཁར་རུང་ལ་ལུ་ཡོད་ཟེར་ཞུ་ནི་ལགས། དེ་ནང་ལུ་ལྟ་བཤལ་གྱི་གོ་སྐབས་སྦོམ་ར་ཡོད། དེ་མ་ཚད་ཏེ་ཕྱི་མ་ལ་བ་ཊར་ཕ་ལའི་ང་བཅས་ཀྱི་ནེ་ཤ་ནཱལ་གྱི་བ་ཊར་ཕ་ལའི་ང་བཅས་ཁ་གླིང་ལུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱི་ད་ཝམ་རོང་ལུ་འབད་བ་ཅིན་ད་མར་མཚོ་སྔོན་པ་ལུ་མཛད་པ་12ཀྱི་ཏེ་གནས་དང་རྟེན་འདི་ཚུ་མཇལ་ནི་ཡོད། ད་རུང་ང་བཅས་ཁ་གླིང་ལུ་ག་ཅི་ཡོད་ཟེར་བ་ཅིན་ཧེན་ལུམ་ལགས། ཧེ་མ་ལས་གཞི་བཟོ་འབད་བའི་ཧེན་ལུམ་ཡོད། ད་ལྟོ་ཉམས་ཏེ་འགྱོ་སྟེ་འདི་ཡར་རྒྱས་གཏང་ནི་གི་སྦེ་ལྟ་བཤལ་གྱི་ལས་རིམ་བཟོ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན། ད་ད་རུང་ཅིག་དང་ཞག་རྒྱལ་ཡོངས་ཀྱི་སྦེ་ཀླུ་མང་རྒེད་འོག་ལུ་སིཌ་བེངཀ་ཟེར་འབྲུ་སྣ་དགུ་གི་ཏེ་སིཌ་འདི་ཚུ་གི་བེངཀ་བཟོ་སྦེ་ཏེ་བརྩམས་ཏེ་ཨ་ནི་ཡང་ང་བཅས་ཀྱི་ཏེ་ལྟ་བཤལ་གྱི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི། ད་རུང་ཁ་གླིང་ལུ་ངེ་གི་གཡུས་ཁ་ལུ་དའུ་ཟོར་ལུ་ད་ནེ་ཅུ་རལ་ཕེ་བྲིཀ་གི་ཌའི་ཡིང་གི་ཏེ་འཁྲུད་བཟོ་ཁང་ཅིག་ཡོད། ཨ་ནི་ཡང་ལྟ་བཤལ་གྱི་གོ་སྐབས་སྦོམ་སྦེ་ར་ཡོད། ད་རུང་ཊེ་ཀིང་འབད་བ་ཅིན་ང་བཅས་གདངས་གླིང་མཚོ་ཡོད་ལགས། དེ་མ་ཚད་ཏེ་ཕར་ཁ་གླིང་ལས་བརྒྱུད་དེ་ཕར་ཁྱིམ་ཤིང་རྐང་པར་གྱི་ཅན་ལ་གི་གནས་འདི་ཚུ་མཇལ་ནི་གི་ཡང་ལྟ་བཤལ་གྱི་གོ་སྐབས་སྦོམ་ར་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་བཅུད་བསྡུ་ཙམ་སྦེ་ར་གསུང་དགོ་ནི་མས་ལགས། འཆར་གཞི་ག་ར་གསུང་ཞུ་དཔ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ལྷག་ས་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་མཐུན་སྒྲིལ་ཚོགས་པ་ལུ་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་མ་བཏུབ་བཏུབ་སྦེ་ར་གནང་སྟེ་མ་པ་ང་བཅས་ག་ར་གིས་ཧ་ལམ་ཅོག་ར་གཅིག་འོང་ཟེར་ར་མནོ་བཏང་མས། ང་བཅས་ར་ཏེ་མཐུན་སྒྲིལ་ཁ་ཐུག་ལས་སྦེ་དེ་ག་ར་འབད་རུང་འཁོར་ལམ་འདི་ཚུ་རྩི་ནག་བཏང་དགོ་ས་ལུ་རྩི་ནག་བཏང་། ཏེ་སི་མེནཊ་བཏང་དགོ་ས་ལུ་སི་མེནཊ་དང་ས་འདི་ཚུ་ལས་ཏེ་སྒྲུབ་ཁང་དང་ལས་མི་གི་བར་ན་དང་འདི་ཚུ་ས་ལེ་ཤ་བཏོན་ནི་གི་ཁས་བླངས་གསལ་བསྒྲགས་འདི་ཚུ་ཡོད་ཟེར་ཞུ་ནི། ཏེ་ད་ཅི་འདི་ང་བཅས་ར་རི་སེར་བུ་གི་སྨན་ཁང་གི་ཐད་དུ་ལྷོདཔ་ད་ཏེ་ཌོག་ཊར་ཡོདཔ་ཅིག་ལྔ་དང་དྲུག་དེ་ཅིག་གི་གནང་ནི་གི་རྩིས་ཨིན་མས་ལགས། ད་རེས་ང་བཅས་ར་རྒྱལ་ཁབ་ནང་ལུ་ཌོག་ཊར་མ་ལང་པའི་དཀའ་ངལ་ཏེ་གནམ་མེད་ས་མེད་ཚབས་ཆེན་ཅིག་སྦེ་ར་ཐོན་ཏེ་ཡོད་ལགས། ད་འདི་ག་དེ་སྦེ་ག་ཏེ་ལས་ཏེ་ད་ཌོག་ཊར་འདི་ཚུ་ཏེ་ད་འབག་འོང་ནི་ཨིན་ན་འདི་གི་ཐབས་ཤེས་ག་དེ་སྦེ་ཡོདཔ་ཨིན་ན་ལགས། ང་བཅས་ར་མཐུན་སྒྲིལ་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ལགས། འབྲུག་གི་རོགས་ད་ག་དེ་སྦེ་འབག་འོང་ནི་ཐབས་ཤེས་ག་དེ་སྦེ་ཡོདཔ་ཨིན་ན་ཟེར་མི་འདི་གི་ཐོག་སྦེ་ལགས། ལགས་ལགས་བཀའ་དྲིན་ཆེ་ལགས། ད་རི་སེར་བུ་སྨན་ཁང་འདི་གནམ་མེད་ས་མེད་ང་བཅས་ཝམ་རོང་འདེམས་ཁོངས་མ་ཚད་ཁྲིམས་ཤིང་འདེམས་ཁོངས་རྐང་པར་རྒེད་འོག་དང་ཁྲིམས་ཤིང་རྒེད་འོག་སྣ་ནོང་རྒེད་འོག་ཤུ་མར་རྒེད་འོག་གི་མི་སེར་འདི་ཚུ་ལུ་ཕན་ཐོགས་སྦོམ་ཕན་ཐོགས་པའི་གི་སྨན་ཁང་ཅིག་ཨིན་ཟེར་ཞུ་ནི་ལགས། ང་བཅས་ཆུང་ཀུ་སྦེ་སྡོདཔ་ད་ལུ་སྨན་ཁང་གནམ་མེད་ས་མེད་ཡོངས་གྲགས་ཅན་སྦེ་སྡོད་ཡི་ལགས། ཨོ་པ་རེ་ཤཱན་རྐྱབ་ཚུགས་མཁས་མཆོག་ཌོག་ཊར་མ་འདྲཝ་རྣམ་པ་སྣ་ཚོགས་སྡོད་ཡི་ཟེར་ཞུ་ནི་ལགས། ད་འདི་ཚུ་ག་ཅི་ཡང་མིན་འདུག་ཟེར་ཞུ་ནི་ལགས། ཌོག་ཊར་ཅིག་ལས་བརྒལ་མིན་འདུག། ཞབས་ཏོག་ག་ནི་ཡང་མིན་འདུག་ཟེར་ཞུ་ནི་ལགས། དེ་ང་བཅས་ལུང་ཕྱོགས་ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་ནང་ལུ་སི་པེ་ཤ་ལིསི་སེན་ཊར་10བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། གཅིག་འདི་ང་བཅས་རི་སེར་བུ་སྨན་ཁང་ཨིན་ཟེར་ཞུ་ནི་ལགས། ཌོག་ཊར་མ་པ་ང་བཅས་རྒྱལ་ཁབ་ནང་ལུ་འདི་མིན་འདུག། དེ་འབད་རུང་ཏེ་ང་བཅས་ཀྱི་ཁག་འབག་སྦེ་ཀོན་ཊེཀ་ནང་ལུ་རོགས་ཕྱི་རྒྱལ་ཁབ་ལས་ཌོག་ཊར་འཁྱིད་འོང་དེ་འབད་རུང་གནས་སྐབས་ཅིག་དེ་མེན་ང་བཅས་འཇིགས་མེད་རྡོ་རྗེ་དབང་ཕྱུག་ཡང་ཐིམ་ཕུག་གི་སྨན་ཁང་ནང་ཌོག་ཊར་ MBBS གི་ཌོག་ཊར་ཏེ་ཊེ་ནིང་འབད་ས་ཡོད། ད་རུང་ང་བཅས་ད་ལྟོ་ཌོག་ཊར་ཡོད་མི་འདི་ཚུ་མཁས་མཆོག་གི་སྦྱང་བ་འབད་བར་བཏང་སྦེ་ཏེ་ང་བཅས་ཀྱི་ཏེ་ཌོག་ཊར་འདི་ཏེ་མར་ལུ་གཞི་བཙུགས་འབད་ཚུགས་ར་ཚུགས་ཟེར་ཞུ་ནི་ལགས། ལགས། དྲི་བ། ལགས། ལགས་ལགས། མཁས་མཆོག་བཏང་ནི་གི་འདི་དཀའ་ངལ་མི་མཐོང་མས་ཟེར་ཞུ་ནི་ལགས། ད་ནཱ་གིས་གསུང་མི་འདི་ཐད་རི་བ་རི་བདེན་ལགས། འདི་ག་ཅི་སྦེ་ཟེར་བ་ཅིན་ད་MBBS གི་ཀོརསི་འདི་ ང་བཅས་འབྲུག་མཉམ་རུབ་ཚོགས་པའི་གི་ད་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ད་ཨ་ནི་ཁས་བླངས་འདི་གནམ་མེད་ས་མེད་ཐད་ཀར་དུ་ང་བཅས་རི་སེར་པོ་ད་ཝ་མོང་འདེམས་ཁོངས་ཀྱི་མི་སེར་ལུ་ཕན་ཐོགས་མཐོ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ནི་གི་ཁས་བླངས་ཅོག་ར་གཅིགཔ་འདུག་ཟེར་ཞུ་ནི། ད་ང་གི་དྲི་བ་ངོ་མ་འདི་ར་ད་ང་གི་མི་སེར་དམངས་གཙོ་ཚོགས་པ་གི་ད་གསུངམ་ཨིན་མས། ད་ཁོང་གི་ད་ལྟ་བ་དང་གཞི་རྩ་འདི་སྔར་ལས་ལྷག་པའི་ཏེ་འབྲུག་ཡུལ་ཟེར། ཏེ་ང་བཅས་ཀྱི་འབྲུག་ཡུལ་འདི་སྔར་ལས་ལྷག་པའི་བཟོ་ནི་གི་དོན་ལུ་ཧེ་མ་ར་ཏེ་ང་བཅས་ར་འདེམས་ཁོངས་འདི་སྔར་ལས་ལྷག་པའི་འདེམས་ཁོངས་འདི་བཟོ་དགོ་པས་ཟེར་ཞུ་ནི་ལགས། ཏེ་ནཱ་གིས་ག་དེ་སྦེ་ཏེ་ང་བཅས་འདེམས་ཁོངས་འདི་སྔར་ལས་ལྷག་པའི་ཏེ་འདེམས་ཁོངས་འདི་ག་དེ་སྦེ་བཟོ་ནི་ཨིན་ན་ཏེ་འཆར་གཞི་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱལ་ཁབ་འབད་རུང་ང་བཅས་འདེམས་ཁོངས་འབད་རུང་སྔར་ལས་དྲག་སྦེ་བཟོ་དགོ་པ་ཅིན་གཙོ་བོ་ར་དཔལ་འབྱོར་འདི་ཡར་རྒྱས་གོང་འཕེལ་གཏང་དགོ་ཟེར་ཞུ་ནི་ལགས། དཔལ་འབྱོར་ཡར་རྒྱས་གོང་འཕེལ་ང་བཅས་འདེམས་ཁོངས་ནང་ལུ་ག་ཅི་ཡོད་ཟེར་བ་ཅིན་དང་པ་ར་གློག་མེ་ལས་འགུལ་ལགས། ཀུ་རི་གོང་རི་བརྗེ་རེས་ཀྱི་གློག་མེ་ལས་འགུལ་གྱིས་ང་བཅས་མི་སེར་ལུ་གཡོག་གི་གོ་སྐབས་ཐོབ། ལགས་ལགས་ལགས། བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་མཇུག་བསྡུ་དེ་ལགས། དགོངསམ་མ་ཁྲེལ། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ། ཏེ་ད་གཙོ་བོ་ར་ཁག་ཆེ་ཏོག་ཏོ་འདི་ར་ང་བཅས་བཅུད་བསྡུ་བསམ་སྦེ་ཏེ་ཕྲང་ཕྲང་ས་ར་གསུང་གནང་ཟེར་མི་འདི་ཏེ་གོ་སྐབས་ག་ར་འདྲ་མཉམ་སྦེ་བཞེས་ཚུགས་པ་ཅིན་ཟེར་མནོ་སྟེ་ཨིན་ལགས། ལགས། ང་ར་གི་དྲི་བ་འདི་ཏེ་ད་དམངས་གཙོ་ཚོགས་པའི་གི་ཁ་ཐུག་ལས་རྒྱལ་ཁབ་སྐྱོང་ནི་གི་དོན་ལུ་མ་དངུལ་འདི་གྲ་སྒྲིག་ཡོད་ཟེར་གསུངས་ཡི། གསུངས་པའི་འབདཝ་ད་འགྲེལ་བཤད་འདི་ག་ཅི་གུ་གནང་ཡི་ཟེར་བ་ཅིན་ཏེ་FDI་ཟེར་ཕྱིའི་མ་རྩ་གཞི་བཙུགས་འདི་ལུ་ཨིན་ཟེར་ཏེ་འདི་ལུ་གནང་ཡི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་རྒྱལ་ཁབ་ནང་ལུ་ཕྱིའི་མ་རྩ་གཞི་བཙུགས་འདི་ཧེ་མ་ལས་ར་འབད་དེ་གིས་སྦེ་འདུག་ལགས། ལ་ལུ་ཅིག་གིས་ཨིནམ་འདྲཝ་ཅིག་འབད་བ་ཅིན་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ཡོད་པའི་གི་ལོ་རྒྱུས་ཡང་བཤད་དེ་གིས་སྦེ་འདུག། ཕྱིའི་མ་རྩ་གཞི་བཙུགས་འདི་ཏེ་འབོར་ཆེ་ཏོག་ཏོ་སྦེ་གནང་ནི་གི་ཐབས་ཤེས་མ་འགྲིག་པའི་གི་ཧེ་མ་སྲིད་བྱུས་ཚུ་ཚུ་གི་བསྐྱར་ཞིབ་ཅིག་ག་ཅི་མཛད་ཡི་ག་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་འདི་ཨ་ནི་གི་དྲི་བ་འདི་ཁ་ཙ་ཡང་ནཱ་གི་ང་བཅས་ཁྲིམས་ཤིང་གི་འདེམས་ངོ་ལུ་ཏེ་གསུང་དོ་བཟུམ་ཅིག་སྦེ་ཨིན། ད་ཕྱི་གི་མ་རྩ་གཞི་བཙུགས་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ང་བཅས་རང་གིས་ཐོན་ནི་མེད་ལགས། ཏེ་རང་གིས་ཐོན་ནི་མེད་ཞིནམ་ལས་ཏེ་སླབ་སྲོལ་ཡོད། ཏེ་འཛམ་གླིང་ནོར་གྱི་བང་མཛོད་རང་གིས་མེད་རུང་རོགས་ཀྱིས་ཡོད་ཟེར་ཏེ་ཏེ་ཨ་ནི་འབད་ནི་དེ་གིས་ད་ཕྱི་གི་མ་རྩ་གཞི་བཙུགས་ང་བཅས་མི་སེར་དམངས་གཙོ་ཚོགས་པ་གི་རྒྱལ་ཡོངས་ཀྱི་གསལ་བསྒྲགས་ནང་ལུ་ཐེར་འབུམ་40་ད་ལྟོ་43་ཡོད་ས་ལས་ཏེ་ཐེར་འབུམ་500་ལུ་བཀལ་ནི་གི་དམིགས་པ་ཡོད་ཟེར་ཞུ་ནི་ལགས། ལགས། སྲིད་བྱུས་ནང་ལུ་སྟབས་མ་བདེཝ་ག་ནི་ཡང་མེདཔ་སྦེ། ཏེ་སྲིད་བྱུས་ནང་ལུ་སྟབས་མ་བདེཝ་ཡོད་ལགས། ཏེ་སྲིད་བྱུས་འགྱུར་དགོ་པས། ཏེ་དཔེ་འབད་བ་ཅིན་ས་གཏེར་རྡོ་གཏེར་ནང་ལུ་ཡང་སྲིད་བྱུས་འགྱུར་དགོ་པས། ཏེ་གློག་མེ་ལས་འགུལ་ནང་ལུ་ཡང་སྲིད་བྱུས་འགྱུར་དགོ་པས། ཕྱིའི་མ་རྩ་གཞི་བཙུགས་ཀྱི་ཡ་ལགས། ལགས། ཕྱིའི་མ་རྩ་གཞི་བཙུགས་ཀྱི། ཨིན་ལགས། ལགས། ད་ཅི་ཁག་ཆེ་ཏོག་ཏོ་འདི་ཝམ་ལུང་འདེམས་ཁོངས་འདི་ཡར་རྒྱས་གཏང་ནི་གི་དོན་ལུ་ཕྱིའི་མ་རྩ་གཞི་བཙུགས་འབད་དེ་གིས་སྦེ་ཏེ་གོང་འཕེལ་གཏང་ནི་གི་ལམ་ཅིག་ག་ཅི་ཟེར་ཅིག་ག་ལགས། ད་མ་པ་ཏེ་རྒྱ་ཆེ་བ་སྦོམ་སྦེ་འདི་ང་བཅས་ཀྱིས་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་ལགས། ད་ལྟོ་ཏེ་ང་བཅས་ཝམ་ལུང་འདེམས་ཁོངས་ལུ་འབད་བ་ཅིན་ཏེ་ལས་འགུལ་སྦོམ་ཤོས་ད་ལོ་བཅུ་ཕྲག་སྦེ་འགྱོ་མི་ཅིག་ཡང་མ་ཐོན་ཟེར་ཞུ་ནི་ལགས། ང་བཅས་དབུལ་ཕོངས་ཀྱི་དཀའ་ངལ་ནང་སྡོད་མི་འདི་ཡང་ཏེ་ལས་འགུལ་མེད་པར་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་གཉིས་པ་ད་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་དང་གཅིག་ཁར་གྱི་དྲི་ལན་འདི་དེ་ཅིག་སྦེ་མཇུག་བསྡུ་ད་ཡི། ཏེ་ད་རིམ་པ་སྒྲིག་སྟེ་གིས་སྦེ་མ་འགྱོ་བའི་ཧེ་མ་སེལ་དགོཔ་བཅའ་དགོཔ་ཅིག་ད་ཅི་ནཱ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འབྲུག་ཕུན་སུམ་ཚོགས་པའི་གི་ངོ་དགའ་ལུ་ཏེ་ད་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་བརྒྱ་ཆ་5་ཟེར་གསུངས་གནང་སྟེ། ཏེ་ད་ཉུང་མཐའ་འདི་འབྲུག་ཕུན་སུམ་ཚོགས་པ་གཞུང་སྐྱོང་བའི་གི་ནམ་དུས་འདི་ལུ་ཏེ་2012་ལུ་ཨིན་པས། ད་ཨ་ནི་གི་དུས་ཚོད་ནང་ཨིནམ་འདྲཝ་ཅིག་འབད་བ་ཅིན་6.98་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་ནི་གི་ད་ཅི་ལྔ་ཟེར་གསུངས་མི་འདི་ཏེ་དུམ་གྲ་ཅིག་འཛོལ་བ་ཨིན་པས། ཏེ་དེ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་ཅིག་དོ་རུང་ལྟག་མ་འཕྲོ་མཐུད་དེ་ར་ཞུ་སྦེ་འབད་བ་ཅིན་ཏེ་ད་སེམས་ཁྲལ་བྱེད་ནི་གི་ཉེན་ཁ་འདུག་ལགས། བརྗེད་སོངམ་འདྲཝ་ཅིག་འབད་བ་ཅིན་བདེན་དཔྱད་འབད་མི་འདི་འབྲས་བུ་མེདཔ་ཅིག་ལུ་འགྱུར་ནི་མས་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་སྦེ་ད་ལགས་གོ་སྐབས་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། ལགས། ཨ་ཁུ་བཟང་པོ་ལགས། ད་རིས་ནཱ་ལུ་བྱོན་གནང་མི་ག་ར་ལུ་ད་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་ར་ད་གནམ་ལོ་2018་ལུ་ཏེ་ཝམ་ལུང་འདེམས་ཁོངས་ལས་འབྲུག་མཉམ་རུབ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་ང་རའི་ད་ཉིནམ་གཅིག་གི་ད་ཁ་རྗེ་དབང་ཐང་ཆུང་སོངམ་ལས་བརྟེན་ཏེ་ང་ར་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་ལགས། ད་ང་ར་བཙག་འཐུ་གྲུབ་མ་ཚུགས་དེ་གིས་འབད་རུང་ད་ང་ར་སེམས་ཕམ་མ་ཞུམ་པར་ཨ་མ་ཁ་རང་ཟེར་མི་ཏེ་ཚོང་ལཱ་ཆུང་ཀུ་ཅིག་འབད་དེ་ཏེ་གཡུས་ཁར་ར་སྡོད་ཅི་ཟེར་ཞུ་ནི་ལགས། ད་ང་ར་གཡུས་ཁར་སྡོད་པའི་ནམ་འདི་ལུ་ཏེ་ང་ར་མི་སེར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ང་གིས་མི་སེར་རེ་རེ་བཞིན་དུ་གི་ད་དཀའ་ངལ་དང་སྐྱིད་སྡུག་མི་སེར་གྱི་རེ་བ་དང་རེ་ཆེ་ག་ར་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་དུས་ཅི་ད་མི་སེར་གྱི་ད་ཞབས་ཏོག་ཞུ་ནི་གི་དོན་ལུ་ཏེ་ང་ལོག་སྟེ་ར་ཏེ་ཝ་མོང་འདེམས་ཁོངས་ལས་འབྲུག་མཉམ་རུབ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ཐད་ཀར་དུ་ད་ང་ར་གི་ད་འདེམས་ཁོངས་ཀྱི་མི་སེར་ལུ་ད་ཕན་ཐོགས་ནི་གི་དོན་ལུ་ད་ཁས་བླངས་གསལ་བསྒྲགས་ལེ་ཤ་ཡོད་ལགས། ཨིན་དེ་གིས་འབད་ཟེར་ཅི་རུང་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ཁས་བླངས་གསལ་བསྒྲགས་དག་པ་ཅིག་ནཱ་ལུ་ཕུལ་གེ་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་དང་པམ་འདི་ད་ང་བཅས་ར་སྤྱི་འོག་རེ་རེ་བཞིན་དུ་ནང་ལུ་ང་བཅས་ཀྱིས་ད་ལྕགས་ཀྱི་དྲ་མིག་རཝ་ཟེར་སླབ་མི་ཅེན་ལིང་ཕེནསི་འདི་ཏེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཨིན། ད་རི་སེར་བུ་སྨན་ཁང་འདི་ང་ར་གཡུས་ཁར་སྡོད་ནི་འདི་གིས་ང་གིས་ཤེས་ཟེར་ཞུ་ནི་ལགས། ད་མི་སེར་འདི་ཚུ་ལུ་དཀའ་སྡུག་ག་བཟུམ་ཅིག་ཕོགཔ་ཨིན་ན་ང་གིས་ལེགས་ཤོམ་སྦེ་ར་ཤེས། ཏེ་དེ་འབད་ནི་འདི་གིས་རི་སེར་བུ་སྨན་ཁང་ཕྱི་ཁ་ལས་བལྟ་བ་ཅིན་རྫོང་བཟུམ་ཅིག་ནང་ན་འགྱོ་བལྟཝ་ད་ལུ་ཏེ་ཁྱད་ཆོས་གང་མེད་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ག་དེམ་ཅིག་སྦེ་ནཱ་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་འབྲུག་མཉམ་རུབ་ཚོགས་པ་ལོག་སྟེ་ར་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ལྷག་པར་དུ་ཏེ་ང་ར་ཡང་ཏེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་རི་སེར་བུ་སྨན་ཁང་ནང་ལུ་ང་བཅས་ཀྱི་ཁྱད་ཆོས་གསུམ་མོ་ནད་ཁྱད་ཆོས་གཤག་བཅོས་ཁྱད་ཆོས་དེ་ལས་སྨན་བཅོས་ཀྱི་ཁྱད་ཆོས་གསུམ་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ཁས་བླངས་གསུམ་པམ་འདི་ཏེ་ང་བཅས་ཀྱི་ད་སློབ་གྲྭ་ཏེ་ལྷ་ཁང་དེ་ལས་BHU ཧོས་པི་ཊལ་ནང་ལས་ཕར་ལམ་ཡོད་མི་འདི་ཏེ་ང་བཅས་ཀྱིས་རྩི་ནག་བཏང་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་བཞི་པམ་འདི་ད་ས་གནས་ཁྱད་རིག་བཟུམ་ཅིག་ནང་ལུ་འབད་བ་ཅིན་འདི་ཏེ་སློབ་གྲྭ་འདི་ཧེ་མ་ལས་ར་སྒོ་བསྡམས་ཏེ་ཡོད་མི་སློབ་གྲྭ་འདི་ཏེ་ང་བཅས་ཀྱི་སློབ་ཕྲུག་གི་གྱངས་ཁ་འོས་འབབ་དང་འཁྲིལ་ཏེ་ཏེ་ང་བཅས་ཀྱིས་ལོག་སྟེ་ར་སྒོ་ཕྱེ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་རུང་དེ་བཟུམ་སྦེ་ར་ཏེ་ང་བཅས་ཀྱི་ས་གནས་ཀུར་ཆུ་ལུ་དང་མཁར་ཕུ་བཟུམ་ཅིག་ནང་ལུ་འབད་བ་ཅིན་ང་བཅས་ཀྱི་ད་BHU གི་ཞབས་ཏོག་ད་གསོ་བའི་ཞབས་ཏོག་ཕུལ་ནི་དང་ཏེ་ང་བཅས་དྲུང་འཚོ་ཅིག་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་རུང་དེ་བཟུམ་སྦེ་ར་ཏེ་ང་བཅས་ས་གནས་གདུང་དམར་མ་བཟུམ་ཅིག་ནང་ལུ་འབད་བ་ཅིན་འདི་ཏེ་ཕམ་ཉམ་ཆུང་འདི་ཚུ་ཏེ་ནང་བསྟན་སློབ་གྲྭ་གི་ཏེ་ཞབས་ཏོག་ཅིག་མེད་ནི་འདི་གིས་ཏེ་དཀའ་སྡུག་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་ནཱ་མི་སེར་གྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ད་རུང་ཐོབ་སྟེ་འབད་བ་ཅིན་ཏེ་ང་བཅས་ཀྱི་ས་གནས་གདུང་དམར་མ་བཟུམ་ཅིག་ནང་ལུ་ཏེ་སློབ་གྲྭ་ནང་བསྟན་སློབ་གྲྭ་བོར་ཌིང་སི་ཀུལ་བཟོ་ནི་གི་ཏེ་ཞབས་ཏོག་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ང་བཅས་ཐིམ་ཕུག་དང་ཏེ་གཞན་མི་ཁྲོམ་སྡེ་ནང་ལས་ཕར་ཡང་ཏེ་ང་བཅས་ཀྱིས་ཏེ་སློབ་གྲྭ་གདམ་ཁ་རྐྱབ་སྟེ་གིས་སྦེ་ཏེ་ནང་བསྟན་སློབ་གྲྭ་བཟོ་སྟེ་གིས་སྦེ་ཏེ་ནང་བསྟན་སློབ་གྲྭ་གི་ཏེ་ཞབས་ཏོག་འདི་ཕུལ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ལགས། ད་དུས་ཚོད་གང་མེད་ནི་འདི་གིས་ཏེ་དེམ་ཅིག་སྦེ་བཞག་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་འདི་ལགས། ལགས་ལགས། ལགས་སོ་ལགས། ཚེ་ཧེ་མ་ལས་དང་འཕྲོ་གི་སྦེ་བརྗེ་རེས་ལེན་མི་དང་སྒྲུབ་ཁང་མཁར་ཕུ་ཚུ་ནང་ལུ་གཉེན་སྡོམ་ཚར་ནུག་ལགས། གཉེན་སྡོམ་ཚར་ཏེ་ར་འབད་ཟེར་ཞུ་རུང་ར་ད་ལྟོ་དགའ་དགའ་སྐྱིད་སྐྱིད་སྦེ་སྡོད་ས་གི་འགྱོ་ས་དང་འོང་ས་གི་ལམ་ཅིག་མེདཔ་ལས་བརྟེན་ཏེ་གིས་སྦེ་ལེན་མི་དང་སྒྲུབ་ཁང་གི་བར་ན་ལུ་ལམ་སེལ་ནི་གི་ཁས་བླངས་ག་དེ་སྦེ་ཡོད་ག་ཟེར་མཉམ་རུབ་ཚོགས་པ་གིས་གསུང་གནང་ཟེར་ཞུ་ནི་ལགས། ད་ཁས་བླངས་འདི་ཏེ་རེ་རེ་བཞིན་དུ་ནཱ་ལུ་ཞུ་བ་ཅིན་ད་མ་གནས་སྐབས་ཡང་ཨརཝ་རྐུ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ལམ་སེལ་ནི་གི་ཐད་ཁར་ཡོདཔ་ད་ལུ་ཏེ་ང་ར་ཏེ་གཡུས་ཁར་ར་སྡོད་ནི་འདི་གིས་ཏེ་ང་གིས་ཤེས་ཟེར་ཞུ་ནི་ལགས། ལམ་ས་གནས་ག་ཏེ་ལུ་ལམ་བཏོན་དགོཔ་ཨིན་ན་ང་གིས་ལེགས་ཤོམ་སྦེ་ར་ཤེས། ཏེ་ནཱ་མི་སེར་ཡོངས་ཀྱིས་ཡང་ཏེ་ང་གིས་ཤེས་ཟེར་ནཱ་གིས་མཁྱེན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་གིས་ཐད་ཀར་དུ་ང་ལན་མི་རྐྱབ་ཟེར་ཞུ་ནི་ལགས། དེ་འབདཝ་ད་ལུ་ང་གི་ཧིང་ཁར་ཏེ་ང་གི་སེམས་ཁ་ལུ་ང་གི་འཆར་གཞི་ག་བཟུམ་ཅིག་ཡོདཔ་ཨིན་ན་ཨ་ནི་འདི་ཚར་གཅིག་ནཱ་གིས་གོ་སྐབས་གནང་པ་ཅིན་ང་གིས་ཐད་རི་བ་རི་ནཱ་ལུ་ཨ་ནི་གི་དུས་ཚོད་སྐབས་ལུ་ང་གིས་མནོ་བསམ་དེ་སྦེ་བཏང་ཡི་མས་ཟེར་བའི་གི་ཏེ་ནཱ་ལུ་ཏེ་ཕུལ་གེ་ཟེར་ཞུ་ནི་ལགས། ལགས། ཏེ་ལགས། འབྲུག་མཐུན་སྒྲིལ་ལུ་གོ། ལགས་ལགས། ཏེ་ད་རེས་ནཱ་སྲིད་ཚོགས་གཉིས་ཀྱི་ཁ་ཐུག་ལས་ང་བཅས་ར་རི་སོར་བི་གི་སྨན་ཁང་འདི་ད་གནམ་མེད་ས་མེད་མ་བཏུབ་བཏུབ་སྦེ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གནང་མ་ཚད་ཏེ་ཌོག་ཊར་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གནང་ནི་གི་ཏེ་ཁས་བླངས་འདུག་ཟེར་ཞུ་ནི་ལགས། ང་ཡང་གནམ་མེད་ས་མེད་སྤྲོ་བ་གི་ཐོག་ལས་སྦེ་སེམས་ཡང་གནམ་མེད་ས་མེད་དགའ་སྤྲོ་བྱུང་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་དེ་གི་ར་འབད་རུང་ཏེ་ཅིག་རྒྱབ་སྐྱོར་མ་བཏུབ་བཏུབ་སྦེ་ར་ཡོད། དེ་འབདཝ་ད་ལུ་ད་ནཱ་གིས་ཏེ་ཁྱད་ཆོས་གསུམ་གནང་ནི་ཟེར་ཨིན་མས་ལགས། དེ་འབདཝ་ད་ནམ་གནང་ནི་ཨིན་ན་ཨ་ནི་གི་དུས་ཚོད་ཅིག་གསུང་གནང་པ་ཅིན་ཡང་ཅིན་ཏེ་གཞུང་ཐོབ་ཅིག་ཏེ་འདི་གི་ནངས་པ་ར་གནང་ཚུགས་ག། ཏེ་ག་དེ་སྦེ་ཨིན་ན་ཨ་ནི་ཅིག་གསུངས་པ་ཅིན་ཏེ་མི་སེར་འདི་ཚུ་ཡང་བློ་ཕམ་ཐོབ་ནི་ཨིན་མས་པ་ལགས། ལགས། ཚ་ཚ་མ་ལ་མཉམ་རུབ་ཚོགས་པ་ཡོད་ཟེར་ཞུ་ནི་ལགས། དུས་ཚོད་ཏན་ཏན་སྦེ་ཏེ་ང་གིས་ནཱ་ལས་སླབ་སྟེ་གི་འབད་ས་ཅིག་རུང་ད་མ་པ་ལས་ར་ཧ་གོ་ནི་གི་སེམས་མེད་མི་འདི་ཚུ་མ་པ་ལས་ར་ད་ཕར་བློ་གཏད་ནི་གི་སེམས་མེད་པ་ཅིན་འདི་ང་གིས་ནཱ་ལས་མར་ཏེ་ད་རིས་ཨེམ་ཅིག་ལུ་བྱིན་ནི་ཨིན་ཟེར་རུང་ཏེ་ནཱ་གིས་ཏེ་ཡིད་ཆེས་མི་སྐྱེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁྱད་ཆོས་འདི་ཏེ་ང་གིས་འབད་བ་ཅིན་ད་ང་ར་བཙག་འཐུ་གྲུབ་པའི་ཉིནམ་ལས་ཏེ་ང་གིས་བྱིན་ནི་གི་སེམས་འདི་ཏེ་ད་ལྟོ་ཡོད་དོ་བཟུམ་སྦེ་ར་ཏེ་སྡོད་འོང་ཟེར་ཞུ་ནི་ལགས། ཏེ་ད་ལྟོ་ཞུ། ལགས་སོ། ལགས། ད་ཅི་ལས་བྷུ་ཊཱན་རྟེན་འབྲེལ་པར་ཊི་གི་ ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་སེན་ཊྲལ་སི་ཀུལ་གྱི་ཏེ་ལོ་རྒྱུས་ཅིག་དེ་སྦེ་གོ་འབདཝ་ད་ལུ་ད་ད་རེས་ཧེ་མ་གཞུང་གཉིས་པ་གི་སྐབས་ལུ་སེན་ཊྲལ་སི་ཀུལ་ལེ་ཤ་བཙུགས་ཡི་ལགས། ད་སེན་ཊྲལ་སི་ཀུལ་ཟེར་མི་འདི་འདི་ཧ་ལམ་གནམ་ལོ་འབད་བ་ཅིན་70སི་གི་ཏེ་གནས་སྐབས་དང་ཐབས་བྱུས་ཨིན་མས་ཟེར་ཞུ་ནི། དེ་འབད་རུང་ཏེ་ད་རུང་ང་བཅས་ར་གི་གཡུས་སྒོ་ནང་ལས་ཕར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པའི་གི་ཏེ་ལོ་རྒྱུས་ཅིག་ང་བཅས་ཀྱིས་ཧ་གོ་ཡི་ཟེར་ཞུ་ནི། ཏེ་ཧེ་མ་དམངས་གཙོ་ཚོགས་པ་གིས་སེན་ཊྲལ་སི་ཀུལ་དྲུག་ཅུ་དེ་ཅིག་ཏེ་གཞི་བཙུགས་སྦེ་ད་མཉམ་རུབ་ཚོགས་པ་གིས་འདི་ག་ར་ཆ་མེད་བཏང་། ད་དེ་སྦེ་བཏང་དགོ་མི་གི་ཏེ་གནད་དོན་དང་ཏེ་ད་ལས་ཕར་ད་རུང་ར་རོགས་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་སེན་ཊྲལ་སི་ཀུལ་འདི་ཚུ་ལོག་གཞི་བཙུགས་འབད་ནི་གི་ཁས་བླངས་འདུག། འདི་ལུ་འོས་འབབ་ཅིག་མེད་ག་ཟེར་ཏེ་ང་རའི་ཁ་ཐུག་ལས་དྲི་བ་ཨིན་ཟེར་ཞུ་ནི། མ་པ་ནཱ་གིས་མཁྱེན་དགོ་མི་འདི་ནཱ་མི་སེར་འདི་ཚུ་གིས་མཁྱེན་དགོ་མི་ཅིག་ཡོད་ཟེར་ཞུ་ནི་ལགས། ད་མང་གཙོ་ཚོགས་པ་གིས་སློབ་གྲྭ་ལྟེ་བ་60་དེ་ཅིག་སྒོ་ཕྱེ་གནང་ཡི་ཟེར་ཞུ་ནི། དེ་ལུ་ད་ཡིད་ཆེས་དང་ངལ་རངས་ཡོད་ཟེར་ཞུ་ནི་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་སྐབས་ལུ་ང་བཅས་ཀྱིས་ད་སློབ་གྲྭ་ལྟེ་བ་60་ཡོད་མི་འདི་སྒོ་མ་བསྡམས་ཟེར་ཞུ་ནི་ལགས། ཧེང་སྐལ་ང་བཅས་ཀྱིས་རྒྱ་སྐྱེད་འབད་དེ་གིས་སྦེ་ད་སློབ་གྲྭ་300་དེ་ཅིག་ལུ་ཧེ་མ་སློབ་གྲྭ་ལྟེ་བ་ད་སེན་ཊྲལ་སི་ཀུལ་60་ནང་ཏེ་ཞབས་ཏོག་ཐོབ་མི་འདི་ང་བཅས་ཀྱིས་སློབ་གྲྭ་300་དེ་ཅིག་ད་ལྟོ་འབྲུག་མཉམ་རུབ་ཚོགས་པ་གཞུང་སྐྱོང་བའི་སྐབས་ལུ་ང་བཅས་ཀྱིས་སློབ་གྲྭ་300་དེ་ཅིག་ལུ་ཏེ་སློབ་གྲྭ་ལྟེ་བ་གི་ཞབས་ཏོག་ཐོབ་མི་འདི་ཚུ་ག་ར་ང་བཅས་ཀྱིས་སློབ་གྲྭ་300་དེ་ཅིག་ལུ་ང་བཅས་ཀྱིས་ད་ལྟོ་ཏེ་ཞབས་ཏོག་འདི་ཚུ་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་སེར་བརྡབ་གསིག་རྐྱབ་ནི་གི་ཡང་ཏེ་ཨ་ནི་ཉེན་ཁ་བཟུམ་ཅིག་ཡང་འགྱོཝ་མས་ཟེར་ཞུ་ནི་ལགས། འབྲུག་མཉམ་རུབ་ཚོགས་པ་གིས་སློབ་གྲྭ་ལྟེ་བ་སྒོ་མ་བསྡམས་ཟེར་ཞུ་ནི། ཧེང་སྐལ་ང་བཅས་ཀྱིས་རྒྱ་སྐྱེད་འབད་དེ་གིས་སྦེ་སློབ་གྲྭ་300་དེ་ཅིག་ལུ་ཏེ་སློབ་གྲྭ་ལྟེ་བ་གི་ཞབས་ཏོག་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ལགས། ལགས། གཞན་མི་ལགས་མི་སེར་མང་ཚོགས། ལགས་ལགས། ལགས་ལགས། ད་ནཱ་གི་ཨ་མ་ཁ་རང་གཞི་བཙུགས་འབད་སྦེ་ཏེ་ང་གིས་ཡང་ཤེས་ལགས། ད་མི་སེར་མང་ཤོས་ཅིག་ལཱ་གི་དང་པ་ཟེར་བ་ལཱ་གི་གོ་སྐབས་གཉིས་པ་ཟེརཝ་ད་མི་སེར་གྲོང་གསེབ་ཀྱི་མི་སེར་འདི་ཚུ་ཕན་ཐོགས་སྦོམ་སྦེ་ར་ཐོགས་ཏེ་ཡོད། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་མི་སེར་མང་གཙོ་ཚོགས་པ་གིས་ཡང་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་ནཱ་གི་བཟུམ་སྦེ་CSI་གི་འབདཝ་ལགས། ཨ་ནི་གི་འཕྲུལ་ཆས་འདི་ཚུ་ཨ་ནི་གི་ལས་འགུལ་འདི་ཚུ་བཙུགས་ནི་གི་ཏེ་ཁས་བླངས་ཡོད། དེ་འབདཝ་ད་ལུ་ནཱ་གི་ཉམས་མྱོང་དང་ཉམས་མྱོང་གི་ཐོག་ལས་འདི་གི་དཀའ་ངལ་དང་ཏེ་སྟབས་མ་བདེཝ་འདི་ཚུ་ག་ཅི་ར་ཡོད་ག་ཨ་ཙི་ཅིག་ཁ་གསལ་སྦེ་གསུང་གནང་པ་ཅིན། ལགས་བཀའ་དྲིན་ཆེ་ལགས། ད་ཨ་མ་ཁ་རང་འདི་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོདཔ་འོང་ནི་མས་ལགས། ཏེ་ང་ར་ཡང་སེམས་དགའ་ཡི་ཟེར་ཞུ་ནི། ད་ང་ར་འགོ་དང་པ་ཏེ་ཨ་མ་ཁ་རང་གཞི་བཙུགས་འབདཝ་ད་ལུ་ལགས། ཏེ་ང་ར་གདོང་ལེན་ལེ་ཤ་ཅིག་ར། ལགས། ད་ཐབས་ཤེས་ཅིག་ཟེར་འབད་འབདཝ་ད་ཨ་མ་ཁ་རང་གི་བཤད་པ་འདི་གུ་ར་མཇུག་བསྡུ་ད་ཡི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཐབས་ཤེས་འདི་ནང་ལས་གོ་སྐབས་ཕུལ་མ་ཚུགས་དེ་ཚུ་གིས་སྦེ་ད་ང་ར་ད་ཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི། ད་ནཱ་གི་ད་ལྟོ་གི་ལན་ གི་ནང་ལུ་ཏེ་ད་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་སློབ་གྲྭ་ལྟེ་བ་འདི་ཏེ་སྒོ་མ་བསྡམ་ཟེར། དེ་གི་ཞབས་ཏོག་ཆ་ཚང་ཅིག་ཏེ་ད་སློབ་གྲྭ་གཞན་མི་ཚུ་ནང་ལུ་དེ་བ་རྒྱས་སྦེ་ཕུལ་ཏེ་གི་སྦེ་ཡོད་ཟེར་བ་ད་ཅིག་གོ་བ་ད་ལུ་ཅིག་ག་ཅི་འགྱོ་ནི་ཉེན་ཁ་འདུག་ཟེར་བ་ཅིན་སློབ་གྲྭ་ལྟེ་བ་ནང་ལུ་སོ་འཁྲུ་སོ་སྨན་དེ་མལ་ཆ་ལས་འགོ་བཙུགས་ཏེ་གི་སྦེ་ཞབས་ཏོག་འདུག། ཏེ་འདི་ཚུ་ཡང་འཕྲོ་མཐུད་དེ་ར་བྱིན་བྱིནམ་འདྲས་ཟེར་མནོ་བའི་གི་དོགས་པ་ཅིག་ཆགས་ནི་མས་ལགས། ཨ་ནི་གི་ཅིག། ད་ཅི་ང་གིས་ཞུ་མི་འདི་ད་སློབ་གྲྭ་ལྟེ་བ་གི་ཞབས་ཏོག་འདི་ཚུ་ང་བཅས་ཀྱིས་ཏེ་འབྲུག་མཉམ་རུབ་ཚོགས་པ་གིས་འཕྲོ་མཐུད་དེ་གི་སྦེ་ར་ཕུལ་ཟེརཝ་ད་ལུ་ཏེ་ང་བཅས་ཀྱིས་ད་བླེང་ཀེཊ་དང་མེ་ཊེ་རེསི་ལས་འགོ་བཙུགས་ཏེ་བྱིན་བྱིན་མི་གི་ལོ་མེན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ད་སློབ་གྲྭ་ ད་ཨ་ནི་ཅིག་ཁ་གསལ་སྦེ་རྐྱབ་ནི་གི་གོ་སྐབས་ཅིག་སྦེ་ཞུ་ཡི་ལགས། ད་ནཱ་གི་ཁ་ཐུག་ལས་ཏེ་ད་བཙག་འཐུ་མ་གྲུབ་ཞིནམ་ལས་གཡུས་ཁར་སྡོད་དེ་གི་སྦེ་ཏེ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་ཡི་ཟེར་གསུངས་གནང་སྟེ་ལགས། ཏེ་ད་རིས་ཝམ་རོང་འདེམས་ཁོངས་ཀྱི་ས་གོ་ནང་གཞི་བཞག་པ་ཅིན་སྣུམ་འཁོར་ལམ་གྱི་ཁྱབ་ཚད་ཧ་ལམ་ཅིག་ཁྱབ་སྟེ་གི་སྦེ་འདུག་ལགས། དེ་བཟུམ་སྦེ་ར་ཏེ་ད་ཆུ་ལས་བརྟེན་པའི་གི་དཀའ་ངལ་དུམ་གྲ་ཅིག་མ་གཏོགས་དེ་ནང་གི་ཐོན་ཁུངས་ཏེ་འབྲུ་སྣ་དགུ་ཆ་ར་ཚོགས་པའི་གི་ས་གོ་ཅིག་ཨིན་པའི་གི་ཐོན་ཤུགས་ཅིག་དེ་སྦེ་ར་བཀོད་དེ་གི་སྦེ་འདུག། དེ་འབདཝ་ད་ཡོདཔ་ཅིག་དཀའ་ངལ་ཨ་ཙི་ཡོད་པའི་གི་ས་གོ་སྦེ་ཏེ་ད་ཝམ་རོང་གི་འདེམས་ཁོངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་དཔལ་འབྱོར་གྱི་ཐད་ཁར་དཀའ་ངལ་ཨ་ཙི་ཡོད་པའི་གི་ཏེ་ས་གོ་ཅིག་སྦེ་ངོས་འཛིན་འབད་དེ་གི་སྦེ་འདུག། ཨ་ནི་གཉིས་གཞི་རྟེན་མཐུན་རྐྱེན་དང་དེ་ཚུ་ག་ནི་ཕུན་སུམ་ཚོགས་སྦེ་ག་ཅི་ལས་བརྟེན་ཏེ་གི་སྦེ་ལུས་སོ་སྦེ་ན་ནཱ་ལས་ཕར་སེལ་ཐབས་ཅིག་ག་ཅི་ཟེར་མས་ཟེར་ལགས། ད་ང་ར་ཤར་ཕྱོགསཔ་ཅིག་འབད་ནི་དེ་གིས་རྫོང་ཁ་ལེགས་ཤོམ་ཁྲེ་ཁྲེ་ད་དྲི་བ་དེ་ལེགས་ཤོམ་སྦེ་ཧ་མི་གོ་ཡི་ཟེར། ད་ཨ་ནི་འབད་ནི་དེ་གིས་ནཱ་གི་དྲི་བ་ད་རུང་ཚར་གཅིག་ལོག་སྟེ་གསུང་གནང་བ་ཅིན། ཝམ་རོང་འདེམས་ཁོངས་ནང་ལུ་གཞི་རྟེན་མཐུན་རྐྱེན་འདི་ག་ར་མ་ཚང་ཚངམ་སྦེ་འདུག་ཟེར། དེ་འབདཝ་ད་དཔལ་འབྱོར་གྱི་འདི་བཀྲ་ཤིས་སྒང་རྫོང་ཁག་ནང་ལས་དུམ་གྲ་ཅིག་ཏེ་ད་དཔལ་འབྱོར་གྱི་མཐུན་ཤུགས་འདི་ཉུང་སུ་ཙམ་ཅིག་ཨིན་པས། དེ་འབདཝ་ཨ་ནི་འབདཝ་ད་ཨ་ནི་གཉིས་ཀྱི་བར་ན་གི་དཀའ་ངལ་ཅིག་ག་ཅི་ཟེར་ཅིག་ཟེར་ལགས། ལགས་སོ། ད་ང་ར་གི་ད་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་ལགས། ད་ང་བཅས་ར་ད་ཝམ་རོང་འདེམས་ཁོངས་བཟུམ་ཅིག་ལགས། ད་ལན་ཞུ་ནི་གི་གོ་སྐབས་འདི་དྲི་བ་ཏེ་ལོག་སྟེ་གི་སྦེ་ཞུ་སྦེ་འབདཝ་ད་ལན་འདི་ཡོངས་སུ་སྦེ་ཐོབ་མ་ཚུགས་སྨོ་ཤིག་ལགས། ཨིན་རུང་ཏེ་ད་ནཱ་ལས་ཕར་ཏེ་ང་ར་གི་ལན་གསལ་འདི་ཚུ་ཏེ་ད་མི་མང་དང་གཅིག་ཁར་ལུ་ཕྱེ་སྦེ་འབདཝ་ད་ལུ་ནཱ་གིས་ཕུལ་ཚུགས་འོང་མནོ་བའི་གི་རེ་བ་ཏེ་དེ་སྦེ་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ཏེ་ད་རིམ་པ་གསུམ་པ་གི་ནང་ལུ་དེ་ཅིག་སྦེ་ཏེ་ང་བཅས་གོ་སྐབས་ཕུལ་ཚར་ཏེ་གི་སྦེ་ཡོད། ད་འབྲུག་མཐུན་སྒྲིལ་ཚོགས་པ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་4་གི་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་ད་རིས་ནཱ་རྩེད་འགྲན་ཏེ་གཟིགས་པར་བྱོན་གནང་མི་ཡོངས་དང་དེ་ལས་རྒྱང་མཐོང་ནང་ལས་གཟིགས་མི་སྐུ་མགྲོན་ཡོངས་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ལྟ་བ་འདི་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཏེ་སྤྱི་འོག་དང་པ་ཟེར། ཏེ་དེ་གཞི་རྩ་གི་ཐོག་ལས་སྦེ་ཏེ་ང་བཅས་ར་གི་གཞི་རྩ་དང་ལྟ་བ་གི་ཐོག་ལས་སྦེ་ང་བཅས་ར་རྒྱལ་ཁབ་མཐའ་དབུས་མེད་པའི་གི་ཉིས་བརྒྱ་ལྔ་ཉིས་བརྒྱ་རྒེད་འོག་205་དང་ཏེ་སྤྱི་འོག་1044་ནང་ལུ་ང་བཅས་ར་ཏེ་གཙོ་འཛིན་གྱིས་དབུ་གཙོས་ཏེ་གི་སྦེ་འདེམས་ངོ་ཆ་མཉམ་གྱིས་ཏེ་སྤྱི་འོག་གི་མི་སེར་ཚུ་དང་གཅིག་ཁར་ཕྱད་དེ་གི་སྦེ་བསམ་འཆར་དང་ཁོང་ར་གི་དགོས་མཁོ་དང་ལྡན་པའི་གི་ཏེ་དགོ་པའི་གི་ག་ཅི་ར་ལས་སྣ་འདི་ཚུ་ཏེ་ངེས་ཏེ་དགོ་མི་འདི་ཚུ་བསམ་འཆར་འདི་ཚུ་བསྡུ་ལེན་འབད་དེ་གི་སྦེ་ཏེ་ད་རེས་ང་བཅས་ཁོང་ད་དེ་གི་རྟེན་འབྲེལ་གྱི་ཐོག་ལས་སྦེ་ད་རེས་ཁས་བླངས་གསལ་བསྒྲགས་གུ་འགྱོ་དེ་ཨིན་ཟེར་ཞུ་ནི་ལགས། དེ་ཁས་བླངས་གསལ་བསྒྲགས་འདི་ང་བཅས་ར་མི་མང་གི་ཁས་བླངས་གསལ་བསྒྲགས་བཟུམ་ཅིག་ཨིན་ཟེར་ཞུ་ནི། ཏེ་ཨ་ནི་ཁས་བླངས་རྟེན་འབྲེལ་དང་འབྲེལ་བའི་གི་ཁས་བླངས་གསལ་བསྒྲགས་འདི་ཚུ་མ་ཚད་པའི་གི་འདི་ཚུ་ཡང་ཏེ་ང་བཅས་ར་མཁས་མཆོག་ཏེ་གཙོ་འཛིན་ལས་དབུ་གཙོས་པའི་གི་དཔལ་འབྱོར་མཁས་མཆོག་དང་དེ་ལས་གཞན་ང་བཅས་ར་འདེམས་ཁོངས་ཀྱི་འདེམས་ངོ་འདི་ཚུ་ཡང་ཏེ་མཁས་མཆོག་དང་མཁས་རིག་ཡོན་ཏན་རིག་པ་འདི་ཚུ་ཆ་ཚང་སྦེ་ཡོདཔ་ལས་བརྟེན་ཏེ་གི་སྦེ་ཞིབ་འཚོལ་འབད་བའི་གི་ཐོག་ལས་ཏེ་གཞན་ཁས་བླངས་གསལ་བསྒྲགས་འདི་ཚུ་ཡང་མ་བཏུབ་བཏུབ་སྦེ་ར་བཀོད་དེ་ཡོད་ཟེར་ཞུ་ནི་ལགས། ཏེ་ད་རེས་ང་བཅས་ར་གི་ཁས་བླངས་གསལ་བསྒྲགས་འདི་གྲུབ་དགོཔ་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ད་རེས་སྟབས་མ་བདེ་བའི་གི་དཔལ་འབྱོར་གྱི་གནས་སྟངས་འདི་ཏེ་ལེགས་ཤོམ་སྦེ་ཡར་དྲག་བཏང་ནི་དང་བསྐྱར་བཟོ་འབད་དགོཔ་འདྲ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་དཔལ་འབྱོར་གྱི་གཞི་རྩ་ཡང་སན་ནོ་མིགསི་ཟེར་ཏེ་ཉི་ཟེར་གྱི་དཔལ་འབྱོར་ཟེར་ཏེ་གི་སྦེ་ཡོད་ཟེར་ཞུ་ནི། འདི་ཡང་གཞི་ང་བཅས་ར་ག་ཅི་ལུ་བཞག་སྟེ་གི་ཡོད་སྨོ་ཟེར་བ་ཅིན་ཏེ་འབྱུང་བ་བཞི་དང་དཔལ་འབྱོར་དབང་པོ་ལྔ་གི་འབྱུང་བ་བཞི་ཟེརཝ་ད་ལུ་ས་ཆུ་མེ་རླུང་ས་ལས་བརྟེན་པའི་གི་ཏེ་སོ་ནམ་དང་དེ་ལས་སྒོ་ནོར་ནགས་ཚལ་གྱི་མཐུན་རྐྱེན་འདི་ཚུ་ཡར་དྲག་བཏང་ནི་འཚོ་བ་གནས་སྟངས་སྒྲིང་སྒྲིང་བཟོ་ནི་དང་ཏེ་མེ་ཆུ་ལས་བརྟེན་པའི་གི་གློག་མེ་འདི་ཚུ་ང་བཅས་ད་ལྟོ་གསུང་གྲོས་བྱུང་ཡི་ལགས། འདི་ཚུ་ཏེ་འདི་དང་འདི་འཕྲོ་ལས་ར་འགོ་བཙུགས་ནི་གི་ཐབས་ཤེས་གནས་སྐབས་འདི་ཚུ་ག་ར་གྲ་སྒྲིག་ཡོད་ཟེར་ཞུ་ནི། མེ་ལས་བརྟེན་པའི་གི་བཟོ་སྐྲུན་དང་བཟོ་གྲྭ་འདི་ཚུ་ཡར་དྲག་བཏང་སྟེ་གི་སྦེ་ཕྱིར་ཚོང་འཐབ་སྟེ་གི་སྦེ་ང་བཅས་ར་རུ་པི་མ་ལང་པའི་དཀའ་ངལ་དང་ཌོ་ལར་མ་ལང་པའི་དཀའ་ངལ་གནམ་མེད་ས་མེད་སྦོམ་སྦེ་ཐོན་ཏེ་འདི་ཚུ་ཡང་མ་བཏུབ་བཏུབ་སྦེ་སེལ་ཏེ་གི་སྦེ་དེ་ལས་རླུང་ལས་བརྟེན་པའི་གི་ད་ ལྟ་བཤལ་འདི་ཨིན་མས། ལྟ་བཤལ་འདི་ང་བཅས་ར་ག་དེ་དྲག་དྲག་མང་མང་ག་དེ་མང་མང་ཅིག་རྒྱལ་ཁབ་ལུ་འོང་བཅུག་ནི་དང་དེ་ལས་འདི་གི་ལམ་ལུགས་སྲོལ་དང་ལམ་ལུགས་འདི་ཚུ་ཡང་འཇམ་ཏོང་ཏོ་བཟོ་སྟེ་གི་སྦེ་ཏེ་ང་བཅས་ར་འོང་འབབ་མ་བཏུབ་བཏུབ་སྦེ་ལོ་ལྔ་གི་ནང་ལུ་ཡོདཔ་ཅིག་ལོ་ངོ་ཏེ་ད་ས་ཡ་500་དེ་ཅིག་བཟོ་ནི་གི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། ད་འདི་ཚུ་སྒྲུབ་དགོཔ་འདྲ་ཅིག་འབད་བ་ཅིན་དབང་པོ་ལྔ་དགོ་པས། དབང་པོ་ལྔ་གི་ནང་ལུ་ཏེ་གཞུང་སྐྱོང་ལེགས་ལྡན་འདི་སྒྲིང་སྒྲིང་ང་བཅས་ར་འཇོན་ཐང་ཅན་དང་དེ་ལས་ད་གྲུབ་འབྲས་ཅན་ཅིག་སྦེ་བཟོ་ནི་དང་དེ་ལས་ད་དྭངས་གསལ་གྱི་ཐོག་ལས་སྦེ་ང་བཅས་ར་ཕྱག་ཞབས་ཏོག་འདི་ཚུ་ཏེ་མི་སེར་གྱི་སྟབས་མ་བདེཝ་འདི་ཚུ་ཞབས་ཏོག་འདི་ཚུ་ཏེ་ལམ་ལུགས་དང་ལམ་སྟོན་དེ་ལས་འདི་བཅའ་ཡིག་འདི་ཚུ་སྟབས་མ་བདེཝ་ཆ་མེད་བཏང་སྟེ་གི་སྦེ་འདི་ཚུ་ལམ་འདི་བདེ་ཏོག་ཏོ་སྦེ་བཟོ་ནི་དང་འདི་དང་འདྲཝ་སྦེ་ཏེ་ང་བཅས་ར་གི་ད་སྤྱི་འདི་རང་བཞིན་གནས་སྟངས་ཨིན་མས། རང་བཞིན་གནས་སྟངས་ལས་བརྟེན་པའི་གི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཞི་བཞག་སྟེ་གི་སྦེ་ང་བཅས་ར་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་བཟོ་ཐབས་ཀྱི་དོན་ལས་ཏེ་མ་དངུལ་འཚོལ་ནི་དང་འདི་ཚུ་ཡང་ཏེ་གྲ་སྒྲིག་ང་བཅས་ར་གི་གིརིན་ཕའི་ནེནསི་ཟེར་མི་འདི་ཨིན་ལགས། ཏེ་ཨ་ནི་འདི་ཚུ་ཡང་ལག་ལེན་འཐབ་སྟེ་གི་སྦེ་བྱེད་ནི་གི་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ལམ་སྲོལ་འདི་ཨིན་མས། ང་བཅས་ར་རྒྱལ་ཁབ་ཀྱི་ནང་ལུ་ངོ་རྟགས་རང་ལུགས་འདི་མེད་ཐབས་མེདཔ་ཅིག་ཨིན་ལགས། རང་བཙན་དང་རྒྱལ་ཁབ་ཀྱི་སྤྱི་ཕུགས་ལུ་བལྟ་སྟེ་གི་སྦེ་འདི་ཚུ་སྒྲིང་སྒྲིང་བཟོ་ནི་དང་དེ་ལས་ང་བཅས་ར་སྤྱི་འདི་དེ་ལས་མི་སྡེ་གི་སྲུང་སྐྱོབ་འདི་ཨིན་མས། མི་སྡེ་གི་མི་སྡེ་བར་ན་ལུ་གསུང་གྲོས་འདི་ཚུ་དང་མཐུན་ལམ་དང་འདི་ཚུ་ལེགས་ཤོམ་སྦེ་བཟོ་སྟེ་གི་སྦེ་དགའ་ཏོག་ཏོ་སྐྱིད་ཏོང་ཏོ་བཞག་ནི་དང་དེ་ལས་འདི་ད་ང་བཅས་ར་མི་དབང་མངའ་བདག་རིན་པོ་ད་རྒྱལཔོ་གཅིག་གི་འོག་ལུ་མི་སེར་གཅིག་ཟེར་བའི་གི་མཐོང་སྣང་དང་ཚོར་སྣང་འབྱུང་བཅུག་པའི་གི་རེ་བ་དང་དེ་བསྐྱེད་ནི་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་ར་གིས་ད་འདི་ཚུ་སྒྲུབ་དགོཔ་འདྲ་ཅིག་འབད་བ་ཅིན་གཅིག་འདི་ང་བཅས་ར་གི་ད་དངུལ་འབྲེལ་དང་དེ་ལས་འདི་འཕྲུལ་རིག་གི་ཐོག་ལས་སྦེ་ང་བཅས་ར་དཔལ་འབྱོར་འདི་འཕྲུལ་རིག་ལ་བརྟེན་པའི་གི་རྒྱལ་ཁབ་བཟོ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་དྲི་ལན་གྱི་རིམ་པ་ནང་ལགས་དང་པ་ར་ད་འབྲུག་ཕུན་ཚོགས་པ་ལུ་ཕུལ་གེ་ལགས། ལགས་ལགས། ད་ཁས་བླངས་འདི་ཧ་ལམ་ཆ་འདྲཝ་ཚུ་ཅིག་ཡོདཔ་ལས་བརྟེན་ཏེ་གིས་ཁས་བླངས་ཀྱི་སྐོར་ལས་ང་མི་ཞུ་ཟེར་ཞུ་ནི་ལགས། ད་ནཱ་ཧེ་མ་འབྲུག་ཕུན་སུམ་ཚོགས་པ་གི་འཐུས་མི་ཨིན་མས། ད་ལྟོ་འབྲུག་མཐུན་སྒྲིལ་ཚོགས་པ་ནང་ལུ་བྱོན་སོང་ནུག། ད་འབྲུག་མཐུན་སྒྲིལ་ཚོགས་པ་འདི་ག་ཅི་སྦེ་གདམ་ཁ་རྐྱབ་དགོཔ་ཨིན་ན། ཧེ་མ་གི་རང་གི་ཚོགས་པ་རྙིངམ་འདི་ག་ཅི་སྦེ་བཀོ་བཞག་དགོཔ་ཨིན་ན། ཨ་ནིའི་སྐོར་ལས་ཁ་གསལ་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ང་ལུ་ཏེ་ད་ཏེ་གསན་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ཀྱི་གནས་སྟངས་འགྱུར་བ་དང་འཁྲིལཝ་ད་ལུ་ང་བཅས་ར་གི་འགོ་ཁྲིདཔ་ཡང་ཏེ་ཁྱད་ཆོས་དང་ཁྱད་རིག་ཡོན་ཏན་འདི་ཚུ་མ་འདྲཝ་དགོཔ་འདི་བྱུངམ་ཨིན་མས་ཟེར་ཞུ་ནི་ལགས། རྒྱལ་ཁབ་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་གི་ད་འགོ་ཁྲིདཔ་ཡང་ཏེ་སོར་ཏེ་འགྱོཝ་ཨིན་མས། འདེམས་ངོ་འདི་ཚུ་ཡང་སོར་ཏེ་འགྱོཝ་ཨིན་མས། ཏེ་སྲིད་ཚོགས་ག་ཅི་ནང་ལུ་སྒྲིང་སྒྲིང་ཡོད་ག། སྲིད་ཚོགས་ཀྱི་གཙོ་འཛིན་འདི་ཁྱད་ཆོས་དང་ཁྱད་རིག་ཡོན་ཏན་རིག་པ་འདི་ཚུ་ག་དེ་སྦེ་ཡོད་ག། ཨ་ནི་འདི་ཚུ་ཞིབ་འཚོལ་འབད་དེ་གིས་སྦེ་འབདཝ་ད་ལུ་ཏེ་ང་འབྲུག་མཐུན་སྒྲིལ་ཚོགས་པ་ནང་ལུ་ད་རུང་འདི་གིས་མ་ཚད་པར་འདེམས་ངོ་འདི་ཚུ་ཡང་ཏེ་ཁྱད་ཆོས་དང་ཁྱད་རིག་ཆ་ཚང་སྦེ་འདུག་ལགས། གཞུང་སྐྱོང་གི་ས་གོ་ནང་ལྷོདཔ་འདྲ་ཅིག་འབད་བ་ཅིན་ང་བཅས་ཁྱད་རིག་གི་ཡོད་པའི་ཅིག་གིས་ཏེ་འདེམས་ངོ་འདི་ཚུ་ག་ར་ཤེས་རིག་བཟུམ་ཅིག་འབད་བ་ཅིན་ཤེས་རིག་རྐྱངམ་ཅིག་གིས་མི་བཏུབ་ལགས། ག་ར་ཆ་ཚང་སྦེ་དགོ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནཱ་ལུ་གཞི་བཞག་སྟེ་གིས་སྦེ་ང་ར་ཁ་ཐུག་ལས་ཏེ་ད་འབྲུག་མཐུན་སྒྲིལ་ཚོགས་པ་གདམ་ཁ་འབད་ཡོད་མི་འདི་ནཱ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་མ་པ་འདི་མ་ད་གཞན་སྲིད་ཚོགས་ཚུ་གིས་ཡང་ཤོག་ཟེར་ར་འདི་སླབ་ཅི་ལགས། ཨིན་དེ་གིས་ར་འབད་རུང་ང་གིས་དབྱེ་ཞིབ་འབད་ད་ད་ལུ་ད་རེས་ཀྱི་རྒྱལ་ཁབ་ཀྱི་གནས་སྟངས་དཔལ་འབྱོར་གྱི་གནས་སྟངས་སྟབས་མ་བདེ་བའི་གི་སྐབས་འདི་ལུ་ཁྱད་ཆོས་ཏེ་ང་བཅས་ར་གཙོ་འཛིན་ཀུན་དགའ་ཚེ་རིང་བཟུམ་ཅིག་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ག་ར་གིས་ཐུགས་བསམ་བཞེས་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གོ་སྐབས་ཕུལ་གེ་ལགས། བྷུ་ཊཱན་བསྟན་འགྲོའི་པར་ཊི་ལུ་ལགས། ཏེ་ད་ལྟོ་འདི་ནཱ་མཐུན་སྒྲིལ་གྱི་ངོ་ཚབ་ཀྱིས་ནཱ་ཁས་བླངས་གསལ་བསྒྲགས་ནང་འདི་མ་ཚུད། ཏེ་ང་ད་ཕྱི་དྲོ་པ་ཏེ་ཁས་བླངས་གསལ་བསྒྲགས་འབྲུག་མཐུན་སྒྲིལ་ཚོགས་པའི་ཁས་བླངས་གསལ་བསྒྲགས་ནང་ལུ་བལྟ་སྦེ་འབདཝ་ད་ལུ་ད་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་བཟུམ་སྦེ་ར་མཇལ་ཡི་ཟེར་ཞུ་ནི། རི་བརསི་བྲེན་གེན་ཟེར་ཨིན་མས་ལགས། བྲེན་ཌྲེན་ཟེར་བ་ཅིན་ཕྱི་ཁར་འགྱོ་ནི་ཨིན་མས། ང་བཅས་ར་གི་ཁྱད་ཆོས་དང་ད་འདི་ཚུ་ཏེ་ཁོང་མཐུན་སྒྲིལ་ཚོགས་པ་གིས་ཏེ་ད་བྲེན་གེན་ཟེར་through Sunshine Carpet Scheme ཟེར་ཨ་ནི་འདི་ད་མཐུན་སྒྲིལ་ཚོགས་པ་བཙག་འཐུ་མ་གྲུབ་སྟེ་འབད་རུང་ར་གཞན་མི་ཚོགས་པ་བཙག་འཐུ་གྲུབ་མི་འདི་ཚུ་གིས་ལག་ལེན་འཐབ་ནི་གི་གོ་སྐབས་ཅིག་འདུག། ཏེ་ད་རེས་གསལ་བཤད་ཅིག་གནང་བཀའ་དྲིན་བསྐྱང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། འདི་སྐོར་ལས་ཞུ་ནི་གོ་སྐབས་ཐོབ་མི་འདི་ལུ་ལགས། ང་བཅས་རི་བརསི་བྲེན་ཌྲེན་ཟེར་མི་འདི་སན་ཤའིན་རེཌ་ཀར་པེཊ་ཟེར་མི་འདི་ད་རེས་ང་བཅས་ར་གི་ག་ར་གིས་མཁྱེན་ས་ཨིན་ལགས། ང་བཅས་ར་གི་ན་གཞོན་མ་ཚད་པར་ང་བཅས་ར་ལཱ་གཡོག་ནང་ཡོད་མི་འདི་ཚུ་ཡང་དགོངསམ་ཞུ་སྟེ་གིས་སྦེ་རྒྱལ་ཁབ་ཨོསི་ཊྲེ་ལི་ཡ་དང་ཏེ་རྒྱལ་ཁབ་ག་ཏེ་ལས་འགྱོཝ་ཨིན་མས་ལགས། ཁོང་ར་གི་འོང་འབབ་བཟོ་ནི་དང་ཁོང་ར་གི་ཤེས་ཡོན་སྦྱང་ནི་འདི་ཚུ་གི་གོ་སྐབས་ལེནམ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་གི་ཚ་གྱང་འདི་མང་ཤོས་ཀྱིས་ལེནམ་ཨིན་མས་ལགས། ད་ང་བཅས་རྒྱལ་ཁབ་འདི་སྟོངམ་ཐལ་མས་ཟེར་འདི་ཚ་གྱང་མེན་ཟེར་ཞུ་ནི། ཏེ་ཁོང་ར་གིས་ལོག་འོང་ནི་གི་ཐབས་ཤེས་འདི་ ཁོང་ར་གི་ཡོན་ཏན་དང་རིག་པ་མར་ལས་ཐོབ་མི་འདི་ཚུ་ང་བཅས་ར་སྦེ་རྒྱལ་ཁབ་ནང་ལུ་དགོ་པའི་གི་ཡོན་ཏན་རིག་པ་འདི་ཚུ་མེད་མི་འདི་ཚུ་སྐྱེད་ཚུགས་ཟེར་ཞུ་ནི། ཏེ་ག་དེམ་ཅིག་སྦེ་ཁོང་ར་གི་མར་ཏེ་འོང་འབབ་འདི་ཚུ་ཏེ་ཁོང་ར་གི་ཏི་རུ་ཏེ་ཁོང་ར་གིས་ལེགས་ཤོམ་སྦེ་བཟོ་སྟེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཚོང་འབྲེལ་ཅིག་འཐབ་ནི་གི་གོ་སྐབས་ཅིག་ལེན་ནི་ཨིན་ཟེར་བ་ཅིན་ད་རེས་ནངས་པ་གོ་སྐབས་མིན་འདུག་ལགས། ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་བཟུམ་ཅིག་གིས་འབད་བ་ཅིན་འདི་ཏེ་ཁོང་ར་གི་ཁ་ཐུག་ལས་མ་རྩ་གཞི་བཙུགས་ཀྱི་དོན་ལས་ཏེ་ད་ལས་འགུལ་ག་ཅི་ཨིན་ན་འབད་དེ་ག་ར་འབད་རུང་ཚོང་འབྲེལ་འཐབ་ནི་གི་ང་བཅས་ར་གི་ད་འབྲུག་མི་གི་ཏེ་ག་ཅི་ལོ་ད་ཞི་གཡོག་གི་ཏེ་གོ་སྐབས་དང་འདི་ཚུ་བྱིན་ནི་དང་འདི་ཚུ་ལཱ་གཡོག་གི་གོ་སྐབས་བྱིན་ནི་དང་དེ་ལས་ཏི་རུ་ས་ཡ་10་དེ་ཅིག་འབག་འོང་སྟེ་གིས་སྦེ་འབད་བ་ཅིན་གཞུང་གི་ཁ་ཐུག་ལས་ཏི་རུ་ས་ཡ་དེ་ཅིག་སོཕཊ་ལོན་གནང་སྟེ་གིས་སྦེ་ཏེ་ཁོང་ར་འདི་གི་ནངས་པ་ར་ཏེ་ད་ལས་འགུལ་འདི་འགོ་བཙུགས་ཚུགས་པའི་གི་གོ་སྐབས་བྱིན་ནི་ཨིན་ཟེར་ཞུ་ནི། འདི་གི་རེཌ་ཀར་པེཊ་ཟེར་མི་འདི་ང་བཅས་ར་ཕར་གནམ་གྲུ་ནང་ལས་ཐོནམ་ཅིག་ཏེ་ད་གནམ་གྲུ་ཐང་ནང་ལུ་ཏེ་ང་བཅས་ར་གི་ཏེ་ལག་ཁྱེར་འདི་ཆོག་ཐམ་འདི་སྤྲོད་དེ་གིས་སྦེ་དེ་སྦེ་ལེན་ནི་ཨིན་ཟེར་ཞུ་ནི་ལགས། ལགས། གཞན་མི་འདི་ལགས། མི་སེར་དམངས་གཙོའི་ཚོགས་པའི་ཁ་ཐུག་ལས། ལགས་ལགས། ད་ནཱ་གི་ང་བཅས་ཝམ་རོང་གི་འདེམས་ཁོངས་ཀྱི་སྐུ་ཚབ་སྦེ་ཏེ་ལོ་ལྔ་ཕྱག་ཞུ་ཡི། ཏེ་ང་བཅས་བཀྲ་ཤིས་སྒང་རྫོང་ཁག་གི་ཏེ་སྐུ་ཚབ་སྦེ་ལོ་ལྔ་ཕྱག་ཞུ་ཡི། ཏེ་གནམ་མེད་ས་མེད་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཏེ་ང་བཅས་ཝམ་རོང་འབད་རུང་བཀྲ་ཤིས་སྒང་རྫོང་ཁག་འབད་རུང་དབུལ་ཕོངས་ཀྱི་དཀའ་ངལ་མཐོ་ཤོས་ཏེ་ཡོད་ཟེར་ཞུ་ནི་ལགས། ཏེ་ཚ་འབད་བ་ཅིན་བརྒྱ་ཆ་22་དེ་ཅིག་ཨིན་མས་ལགས། ད་གཅིག་ང་གིས་བལྟ་བ་ཅིན་དབུལ་ཕོངས་ཀྱི་དཀའ་ངལ་ཐོན་དགོ་མི་རྒྱུ་མཚན་གཅིག་འདི་ང་བཅས་ཀྱི་ལུང་ཕྱོགས་ནང་ལུ་ང་བཅས་ཀྱི་རྫོང་ཁག་ནང་ལུ་ལས་འགུལ་སྦོམ་ཤོས་ཅིག་ཡང་མེདཔ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། མི་འདི་ཚུ་གཡོག་གི་གོ་སྐབས་མི་ཐོབ་པས། ཚོང་གི་གོ་སྐབས་མི་ཐོབ་པས། ཏེ་ནཱ་གི་ང་བཅས་ཀྱི་སྐུ་ཚབ་སྦེ་བཞུགསཔ་ད་ལུ་ལས་འགུལ་ཏེ་སྦོམ་ཤོས་ཡང་ཅིན་ཙམ་ཙམ་འོང་ཡང་ཅིན་ཏེ་ད་ལྟོ་བསམ་པའི་སྒང་ར་འོང་། དེ་མཐུན་འབྲེལ་གྱི་ཏེ་གསལ་བསྒྲགས་ནང་ལུ་ག་ཅི་ཚུད་དེ་ཡོད་ག་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་འདི་ག་ང་འཐུས་མི་སྦེ་ཕྱག་ཞུ་བའི་སྐབས་འདི་ལུ་ང་བཅས་ར་འདེམས་ཁོངས་ནང་ལུ་འཁོར་ལམ་འདི་ག་ཏེ་ཡང་མེད་ཟེར་ཞུ་ནི། ཏེ་འདི་གིས་འབད་ནི་འདི་གིས་ཏེ་ང་བཅས་ར་མི་སེར་འདི་ཚུ་དཀའ་སྡུག་དང་སྐྱིད་སྡུག་འདི་ཚུ་ཏེ་སེལ་ཐབས་ཀྱི་དོན་ལས་དང་པ་ར་གཙོ་བོ་རིམ་འདི་ག་ཅི་ལུ་སྒྲིག་དགོ་ཟེར་བ་ཅིན་འཁོར་ལམ་བཏོན་ནི་འདི་སོ་ནམ་ཞིང་ལམ་བཏོན་ནི་གུ་རྩ་འགེངས་ཟེར་ཞུ་ནི་ལགས། ང་བཅས་ར་གི་ང་ར་གི་ཏེ་ད་ཁས་བླངས་གསལ་བསྒྲགས་བ་ལྷགཔ་སྦེ་ང་གིས་ཕྱག་ཞུ་ཚུགས་ཚུགས་ཅིག་ཞུ་ནི། གར་ལམ་མེད་ས་ལུ་གར་ལམ་བཏོན་ཚུགས་ཅི་ལགས། ཁ་གླིང་བཟུམ་ཅིག་འབད་བ་ཅིན་བྱི་རིལ་ལས་མི་ལུ་འཁོར་ལམ་མེད་ལགས། ཁྲི་ཟུར་ལུ་འཁོར་ལམ་མེད་ལགས། དེ་ལས་ཕར་ག་ཅི་ལོ་གཙང་པོ་ལུ་འཁོར་ལམ་མེད་ལགས། ཏེ་བྲེ་ཁ་བི་ཕུ་འཁོར་ལམ་ག་ཏེ་ཡང་མེད་ཟེར་ཞུ་ནི། ཝམ་རོང་བཟུམ་ཅིག་ལུ་མང་བཟུམ་ཅིག་འབད་བ་ཅིན་འདི་ཏེ་སྒྲུབ་ཁང་ནང་ལུ་འཁོར་ལམ་མེད། མོ་ཤི་མེད། ཕར་མཚོ་དགོན་པ་གི་མར་ཁ་ཨིན་མན་མ་མེད། དེ་ལས་ཕར་ཏེ་ད་ཝ་ཁ་ས་ནང་ལས་ཕར་མེད་ཟེར་ཞུ་ནི། ཨ་ནི་འདི་ཚུ་གིས་ཏེ་ལོ་ལྔ་འགོར་སོ་ཟེར་ཞུ་ནི། ཏེ་འདི་གི་ཤུལ་ལས་ཏེ་ད་ང་བཅས་ར་འོང་འབབ་ཀྱི་ ལགས་ལགས། བཀའ་དྲིན་ཆེ་ལགས། ད་དུས་ཚོད་འདི་ཏེ་ཅིག་སྦེ་མཇུག་བསྡུ་ད་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ད་ཅི་ག་ཏེ་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི། ནཱ་གི་ཁ་ཐུག་ལས་ཏེ་ད་ཕྱི་ཁ་ལུ་འགྱོ་མི་ཚུ་གིས་ལོག་འོང་ནི་གི་དོན་ལུ་ཏེ་ནཱ་ལུ་ལས་འགུལ་འདི་ཚུ་གཞི་བཙུགས་འབདཝ་འདྲཝ་ཅིག་འབད་བ་ཅིན་ཏེ་རྒྱབ་སྐྱོར་ཕུལ་ཏེ་གིས་སྦེ་གནམ་གྲུ་ཐང་ནང་ལས་ཐོནམ་ཅིག་ལག་ཁྱེར་དང་བཅསཔ་སྦེ་ཕུལ་ནི་གི་འཆར་གཞི་ཡོད་ཟེར་གསུངས་གནང་དེས་ལགས། ཕྱི་ཁར་འགྱོ་མི་འདི་ཚད་མིན་འདུག་ལགས། ཕྱི་ཁ་ལས་ལོག་མི་གིས་གཅིག་གིས་ལས་འགུལ་བཙུགས། གཉིས་ཀྱིས་ལས་འགུལ་བཙུགས་ཏེ་གིས་སྦེ་ཡོད་ཚད་མེད་ཚད་ཀྱི་ལས་འགུལ་བཙུགས་ཏེ་སྡོད་དཔ་འདྲཝ་ཅིག་འབད་བ་ཅིན་ལས་འགུལ་བཙུགས་མི་བ་འདི་བཙུགས་མི་འདི་མངམ་མི་ཐོན་ག་ལགས། རྒྱལ་ཁབ་ཆུང་ཀུ་ཅིག་ར་ཨིན་མས། ལགས་སོ་ལགས། ང་བཅས་ཀྱིས་གཙོ་བོ་ཧ་གོ་དགོཔ་འདི་ག་ཅི་སྨོ་ག་ཅི་དགོ་སྨོ་ཟེར་བ་ཅིན་ང་བཅས་ར་འབྲུག་པའི་མི་འདི་ཚུ་ཕྱི་ཁར་འགྱོཝ་ད་ལུ་ཁོང་རྒྱལ་ཁབ་སྤང་འགྱོཝ་མེན་ཟེར་ཞུ་ནི། རྩ་བ་ར་ཁོ་རང་གི་ཤེས་ཡོན་སྦྱང་ནི་དང་ཁོང་ར་གི་ད་རེས་ཁོང་ར་ཁེ་གུ་ཡོད་པའི་སྐབས་སུ་ལུ་ཏི་རུ་ཅིག་ད་ཅིག་མང་སུ་ཅིག་སྦེ་ཐོབ་ཚུགསཔ་ད་ཅིག་ང་བཅས་ར་རྒྱལ་ཁབ་ནང་ལུ་ཏོ་ལོབ་དང་འདི་ཚུ་གནམ་མེད་ས་མེད་ལེགས་ཤོམ་མེད་ནི་འདི་གིས་ཏེ་གོ་སྐབས་འདི་མར་ལེནམ་ཨིན་མས་ཟེར་ཞུ་ནི། ལགས། གོ་སྐབས་ལེནམ་ད་ར་དེ་ལས་ཁོང་ལོག་འོངམ་ད་ལུ་དེ་ལས་འདི་ང་བཅས་ར་རྒྱལ་ཁབ་ནང་ལུ་ཁོང་ར་གི་ཁྱད་ཆོས་དང་ཁྱད་རིག་ཡོན་ཏན་ཐོབ་མི་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མེད་མི་གི་ཏེ་ཁོང་གིས་ཏེ་དགའ་ཚུགས་ཟེར་ཞུ་ནི་ལགས། ད་ཅི་ཝམ་རོང་འདེམས་ཁོངས་ནང་ལུ་ལས་ཨ་ལུ་ཅིག་ཨོསི་ཊྲེ་ལི་ཡ་བཏང་སྟེ་གིས་སྦེ་དེ་གིས་ལོག་འོང་ཞིནམ་ད་ལུ་ཝམ་རོང་ལུ་ལས་འགུལ་ཅིག་བཙུགས་ཏེ་གིས་སྦེ་མི་སེར་ལུ་ཕན་ཐོགས་ཐུབ་པའི་གི་ཐབས་ཤེས་ཅིག་ག་ཅི་ཅིག་ལགས། ལགས་སོ། དེ་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཏེ་ང་བཅས་ར་ནཱ་ཤར་ཕྱོགས་ཁ་ཐུག་གི་སྤྱིར་ལུང་ཕྱོགས་འདྲ་མཉམ་གྱི་ཐོག་ལས་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འདི་ག་ཅི་ལས་རིམ་ཡོད་གོ་ཟེར་བ་ཅིན་ང་བཅས་ར་སི་ཀོ་ལར་ཤིཔ་གནང་ནི་གི་ཁེ་ཀོ་ཡོད་ལགས། དེ་ལས་ལོན་དང་འདི་ཚུ་སྤྲོད་ནི་གི་ཏེ་ལགས། ཁས་བླངས་ད་ཡོད་ཟེར། ཨ་ནི་ལོག་འོང་སྟེ་འབད་བ་ཅིན་ང་བཅས་ར་གི་ཁྲི་བཟོ་ལས་འཛིན་འདི་ཚུ་ཏེ་བཟའ་བཅའ་གི་ཁྲི་བཟོ་ཏེ་ད་བཟོ་གྲྭ་ཁྲི་ཁང་འདི་ཚུ་བཙུགས་ཏེ་གིས་སྦེ་འོང་འབབ་བཟོ་ནི་གི་མི་སེར་གྱི་མཐུན་རྐྱེན་འདི་ཚུ་ཏེ་ཟས་བཅུད་ལུ་བརྟེན་ཏེ་གིས་སྦེ་ཏེ་བཟོ་ནི་དང་ཏེ་ཚོང་འབྲེལ་ལྷབ་ཐངས་ཀྱི་གོ་སྐབས་འདི་ཚུ་ཕུལ་ནི་གི་ཏེ་གོ་སྐབས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་མཇུག་བསྡུ་དཔ་ལས་བརྟེན་ཏེ་གིས་སྦེ་ད་ང་ར་གི་བཀོད་ཁྱབ་དེ་དེ་ཅིག་སྦེ་མཇུག་བསྡུ་སྟེ་གིས་སྦེ་ཡོད། ད་ང་བཅས་རིམ་པ་དེ་དེ་ར་ད་ཨང་གྲངས་ལྔ་པ་ནང་རིམ་པ་ལྔ་པ་ནང་བཞུགས་མི་ཏེ་ད་བྷུ་ཊཱན་རྟེན་འབྲེལ་པར་ཊི་གི་ཚོགས་པའི་ངོ་ཚབ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་4གི་གོ་སྐབས་ཕུལ་གེ་ལགས། ལགས། ད་རེས་ཝམ་རོང་འདེམས་ཁོངས་ཀྱི་རྩེད་འགྲན་གྱི་ཏེ་ལས་རིམ་ནང་ལུ་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་གི་གཞན་ཏེ་ད་རེས་ནཱ་གཟིགས་པར་བྱོན་མི་ཡོངས་ལུ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་སྲིད་འཛིན་དང་འདེམས་ངོ་46གི་ངོ་ཚབ་སྦེ་ཏེ་ང་གིས་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ང་བཅས་ར་མང་གཙོ་གི་རིང་ལུགས་ཀྱི་རྩ་བ་གཞི་རྩ་ངོ་མ་ཅིག་ག་ཅི་མས་གོ་ཟེར་བ་ཅིན་མི་མང་གིས་འདི་ནང་ལུ་བཅའ་མར་གཏོགས་ནི་འདི་མས་ཟེར་ཞུ་ནི། ད་མི་མང་གིས་བཅའ་མར་གཏོགས་ནི་ཟེརཝ་ད་ལུ་ད་ཚོགས་རྒྱན་གྱི་ཉིནམ་འདི་ཁར་ལུ་ཏེ་ཚོགས་རྒྱན་བཙུགས་ནི་རྐྱངམ་ཅིག་མེན་མས་ཟེར་ཞུ་ནི་ལགས། མི་རེ་རེ་བཞིན་དུ་གི་སེམས་ཁར་ལུ་ཏེ་རང་གི་བསམ་སྤྱོད་འདི་ཚུ་མི་རེ་རེ་བཞིན་དུ་གི་རེ་བ་དང་རེ་ཆེ་འདི་ཚུ་རང་གི་ཁ་ལས་འཐེན་ཏེ་གིས་སྦེ་ཏེ་ཡར་སླབ་ནི་འདི་ཏེ་རང་རེ་རེ་བཞིན་དུ་གི་ཁེ་དབང་ཨིན་མས་ཟེར་ཞུ་ནི། གཞི་རྩ་འདི་ལུ་བཞག་སྟེ་གིས་བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་འདི་ཡང་བཅུད་བསྡུས་ཏེ་གིས་ཁྱོད་ཀྱི་བསམ་སྤྱོད་ཁྱོད་ར་གི་རེ་འདོད་ཟེར་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་འདི་ལེ་ཤ་ཡོད་པའི་གི་གྲས་ལས་ད་དཔལ་འབྱོར་གྱི་ཁས་བླངས་གསལ་བསྒྲགས་ལུ་མེན་པར་ཞིནམ་ད་ད་ང་བཅས་ར་མི་སྡེ་དང་ཏེ་ཞི་གཡོགཔ་གི་ནང་ལུ་ཏེ་ད་རེས་ང་གིས་སྦེ་ཁས་བླངས་གསལ་བསྒྲགས་མདོར་བསྡུས་སུ་ཅིག་སྦེ་ཕུལ་གེ་ཟེར་ཞུ་ནི། ད་ང་བཅས་ར་ཞི་གཡོག་ནང་ལུ་ཞི་གཡོག་ལེགས་བཅོས་ཀྱི་ལས་རིམ་དང་འཁྲིལ་ཏེ་གིས་ལས་རིམ་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གིས་སྟབས་མ་བདེ་མི་འདི་ཚུ་ངོས་ལེན་འབད་དེ་ཡོད་ཟེར་ཞུ་ནི་ལགས། ད་གཞུང་གི་འགན་ཁུར་འདི་ཏེ་ག་ཏེ་ར་འབད་རུང་ར་ཏེ་སྟབས་མ་བདེཝ་འདི་སེལ་ནི་གི་འགན་ཁུར་ཨིན། ཏེ་ང་བཅས་ར་འདི་ནང་ལུ་སྟབས་མ་བདེ་མི་འདི་ཚུ་སེལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཞི་གཡོགཔ་འདི་ཚུ་དབྱེ་ཞིབ་འབདཝ་ད་ལུ་སྟབས་མ་བདེཝ་འདུག། མོ་ཌ་རེ་ཤཱན་ཨེག་སར་སའིཛ་ཟེར། ཏེ་འདི་ཡང་ང་བཅས་ཀྱིས་ངོས་ལེན་འབད་དེ་གིས་ཏེ་དབྱེ་ཞིབ་ལེགས་ཤོམ་འབད་ཞིནམ་ད་ཏེ་འདི་ལེགས་བཅོས་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཨའི་ཌབ་ལིའུ་པི་ཟེར་ཏེ་འདི་ཞི་གཡོགཔ་འདི་ཚུ་ག་ར་ཅོག་ར་འཐདཔ་སྦེ་འགན་ཁུར་མིན་འདུག་ཟེར་ཞུ་ནི། སློབ་དཔོན་དང་སྨན་ཁང་ནང་ལུ་ལཱ་འབད་མི་འདི་ཚུ་ལུ་ཏེ་འདི་ཨ་ཙི་ཅིག་སྟབས་མ་བདེཝ་ཅིག་འདུག། ཡོད་པ་ལས་བརྟེན་ཏེ་གིས་ཨའི་ཌབ་ལིའུ་པི་འདི་ཚུ་ཏེ་ད་སློབ་དཔོན་དང་ཏེ་སྨན་ཁང་ནང་ལུ་ཕྱག་ལཱ་གནང་མི་འདི་ཚུ་གི་དོན་ལས་ཏེ་ང་བཅས་ཁ་ཐུག་ལས་འདི་མེདཔ་སྦེ་ཆ་མེད་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཅི་ང་བཅས་ར་ཤེས་རིག་འདི་ཨིན་མས་ལགས། ཤེས་རིག་འདི་མེད་ཐབས་མེད་པའི་གི་ཏེ་ད་རྒྱུ་དངོས་ཅིག་ཨིན་ཟེར་ཞུ་ནི། ད་ཨ་ནེ་སྦེ་འབདཝ་ད་ལུ་ད་ང་བཅས་ར་ཕམ་ཅིག་ཨིན་མི་གི་ཆ་ལས་ད་ང་བཅས་ར་གི་བུཚ་འདི་ཚུ་ལུ་ཏེ་སྤུས་ཚད་དང་ལྡན་པའི་གི་ཤེས་རིག་ཡོན་ཏན་འདི་ཐོབ་ནི་གི་རེ་བ་རེ་ཆེ་དེ་སྦེ་ཡོད་ཟེར་ཞུ་ནི། ཏེ་ད་རེས་དུས་རབས་21པ་གི་ནང་ལུ་ཏེ་ང་བཅས་ར་སྡོད་དེ་གིས་འབདཝ་ད་ལུ་ཏེ་སློབ་གྲྭ་ནང་ལུ་ཡོད་མི་གི་ཅ་ཆས་དང་མཐུན་རྐྱེན་འདི་ཚུ་དུས་རབས་19པ་གི་ཏེ་འདི་ཚུ་ཡོད་པ་ལས་བརྟེན་ད་སྤུས་ཚད་ལུ་ཐོ་ཕོགཔ་མེན་ན་ཟེར་བའི་གི་ངོས་ལེན་འབད་དེ་གིས་ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཏེ་ང་བཅས་ར་སློབ་གྲྭ་འདི་ཚུ་ནང་ལུ་དུས་རབས་21པ་གི་ཅ་ཆས་འདི་ཚུ་བཀྲམ་སྤེལ་འབད་ནི་ཟེར་ཞུ་ནི། ཏེ་ཅིག་ང་བཅས་ར་ཀི་ལཱསི་རུམ་སི་མཱཊ་ཀི་ལཱསི་རུམ་ཟེར་བཟོ་ནི་ལགས། ཏེ་སློབ་ཁང་རེ་རེ་ནང་ལུ་ཏེ་ཧེ་མ་གི་བཟུམ་སྦེ་གི་རིན་བོཌ་དང་ཏེ་བེལེཀ་བོཌ་འདི་ཚུ་ལག་ལེན་འཐབ་མ་དགོ་པར་སྦེ་ཨིན་ཊར་ཨེག་ཊིབ་བོཌ་ཟེར་ཏེ་སློབ་དཔོན་འདི་ཚུ་ལུ་ལེབ་ཊོབ་རེ་རེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ས་འདྲེས་ས་ལུ་ཨེ་སི་དང་ས་གྱང་ས་ལུ་ཏེ་ང་བཅས་ར་ཧི་ཊར་འདི་ཚུ་བཙུགས་ཏེ་གིས་ཏེ་དུས་རབས་21པ་གི་ཏེ་ད་ཅ་ཆས་འདི་ཚུ་དེ་སྦེ་ཕུལ་ཏེ་གིས་ཏེ་ང་བཅས་ར་ཤེས་རིག་ཡོན་ཏན་འདི་སྤུས་ཚད་ཏེ་ད་ཤེས་རིག་ཡོན་ཏན་སྦྱང་མི་དང་སྟོན་མི་ལུ་ཏེ་དགའ་མཉམ་སྐྱིད་མཉམ་གྱི་ཐོག་ལས་དེ་སྦེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། ད་ཅི་ང་བཅས་ར་ཁྲོམ་གྱི་སློབ་གྲྭ་ནང་ལས་ཕར་ཏེ་ལྟོ་མི་ཐོབ་པས། ཏེ་ལྟོ་མ་ཐོབ་མི་འདི་ཚུ་ལུ་ཏེ་ཉིན་མ་གི་ལྟོ་གི་ཏེ་ཁས་བླངས་ཕུལ་བཞིན་དུ་ད་ལྟོ་ཐོབ་ཀྱི་ཏེ་ད་ལགས། སི་ཊའི་པེན་འདི་ཚུ་ཡང་སེང་སྟེ་ཕུལ་ནི་ཟེར་ཞུ་ནི་ལགས། ལགས། དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནང་འཁོད་དྲི་ལན་གྱི་དོན་ལུ་གོ་སྐབས་འདི་ཕུལ་གེ་ལགས། ཁས་བླངས་འདི་གུ་ལགས། ལགས་བཀའ་དྲིན་ཆེ་ལགས། ཨ་ནི་ད་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ཁས་བླངས་གསལ་བསྒྲགས་ཀྱི་མཇལ་བལྟཝ་ད་ལུ་ཏེ་ད་ཤོག་གྲངས་27པ་གི་ཏེ་དོན་ཚན་གཉིས་དང་ཚག་གསུམ་གྱི་ནང་ལུ་འབད་བ་ཅིན་ད་ང་བཅས་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཏེ་བརྒྱ་ཆ་ལས་འབད་བ་ཅིན་ བརྒྱ་ཆ་ཡོདཔ་ཅིག་10དེ་ཅིག་ཏེ་མང་བ་བཟོ་ནི་ཟེར་ཨིན་མས་པ་ལགས། དབྱིན་ལོ་2029ལུ་ལགས། འདི་ག་དེ་སྦེ་བཟོ་ནི་ཨིན་ན་འདི་ཚུ་ཏེ་གནམ་མེད་ས་མེད་འདི་ཐབས་ལམ་འདི་ཚུ་མ་མཐོང་ལགས། ད་འདི་འདི་ཚུ་བར་འཛུལ་འབད་དེ་གིས་སྦེ་ཏེ་འདི་མར་ཕབ་འབད་ནི་ཨིན་ཟེར་བའི་གི་ཙམ་ཅིག་འདུག། ད་འདི་ག་དེ་སྦེ་མཛད་ནི་ཨིན་ན་ཟེར་ལགས། ལགས་བཀའ་དྲིན་ཆེ་ལགས། ད་གླ་གཡོག་མ་ཐོབ་མི་གི་དཀའ་ངལ་གྱི་དོན་དང་ཏེ་ཁུངས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་དགོཔ་འདུག་ཟེར་ཞུ་ནི། ད་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་རེ་རེ་བཞིན་དུ་ཏེ་སློབ་གྲྭ་ནང་འགྱོ། སློབ་གྲྭ་ཀི་ལཱསི་10་11་ཏེ་15སོང་པའི་སྒང་ལས་ཏེ་གླ་གཡོག་མེད་པའི་གི་དཀའ་ངལ་འདི་ཏེ་ད་ཨ་ནི་ཚུ་གིས་བཟོཝ་ཨིན་མས་ཟེར་ཞུ་ནི། ད་འདི་དོན་དག་ངོ་མ་ར་ག་དེ་སྦེ་འདུག་གོ་ཟེར་བ་ཅིན་སློབ་གྲྭ་ནང་ལས་ཕར་ཆོས་བཏང་མི་དང་ཏེ་ད་ཀོ་ལེཇ་ནང་ལས་ཕར་ཆོས་བཏང་མི་དེ་ལས་ཕར་ལཱ་འབད་ས་གི་ས་གོ་ནང་ལུ་དགོ་པའི་གི་རིག་རྩལ་དང་ལག་རྩལ་འདི་ཚུ་སྟབས་མ་མཐུན་པ་ལས་བརྟེན་ཨིན་མས་ཟེར་ཞུ་ནི། ད་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་ཏེ་འདི་སློབ་གྲྭ་ནང་ལས་ཐོན་མི་ཀོ་ལེཇ་ནང་ལས་ཐོན་མི་སློབ་ཕྲུག་རེ་རེ་བཞིན་དུ་ལུ་ཏེ་ལག་རྩལ་དང་རིག་རྩལ་གྱི་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་ཁོང་གི་སྤྲོ་བ་དང་འཁྲིལ་ཏེ་གིས་དེང་སང་ལུ་དགོ་པའི་གི་རིག་རྩལ་ཏེ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཞིནམ་ད་ཕྱིའི་རྒྱལ་ཁབ་ནང་ལུ་ཡང་ཏེ་ལཱ་ཐོབ་པའི་གི་རིག་རྩལ་འདི་ཚུ་ང་བཅས་སྤྲོད་ནི་གི་འཆར་གཞི་དེ་སྦེ་འབད་དེ་ཡོད་ཟེར་ཞུ་ནི་ལགས། ལགས། ལགས། ཤེས་མི་ལགས། ནཱ་ལུ། ལགས་སོ་ལགས། ལགས་སོ་ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་དྲི་བ་ཅིག་ལགས། ད་ནཱ་ཤར་ཁ་ཐུག་འོངམ་སྲིད་ཚོགས་ཀྱི་གཙོ་འཛིན་ཤར་ཕྱོགསཔ་ཨིན་ཟེར། མར་ལྷོ་ཁ་ཐུག་བྱོན་ང་བཅས་སྲིད་ཚོགས་ཀྱི་ལས་རྟགས་འདི་གླངམོ་ཆེ་ཨིན་ཟེར། ད་བཙག་འཐུ་དང་འབྲེལཝ་ད་ལུ་3 R's འདི་མ་པ་ལས་འབད་ཐབས་མི་ཆོག་པས། སྲིད་ཆོས་དང་འགྲན་བཅུད་ཉམས་ཟེར་སླབ་ཨིན་ལགས། མར་ལྷོ་ཕྱོགས་ཁ་ཐུག་འགྱོ་བ་ཅིན་གླངམོ་ཆེ་འདི་མར་གྱི་ལྷ་ཨིན་ཟེར། ནཱ་ཤར་ཕྱོགས་ཁ་ཐུག་འོངམ་སྲིད་དོན་ཚོགས་པ་གི་གཙོ་འཛིན་འདི་ཤར་ཕྱོགསཔ་ཨིན་ཟེར་སླབ་ད་ལུ་ད་བཙག་འཐུ་གི་འབྲེལ་བ་ལུ་འདི་འབད་མ་ཆོགཔ་འདི་ཡོད་རུང་ར་འདི་ཚོགས་རྒྱན་ཐོབ་ནི་གི་དོན་ལས་ཨ་ནེ་སྦེ་སླབ་པ་གིས་བཏུབ་ཨིན་ན་ཟེར། ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ཟེར་ཞུ་ནི། ད་བཙག་འཐུ་གི་སྒྲིག་གཞི་དང་ལམ་ལུགས་འདི་ང་བཅས་ར་རྟེན་འབྲེལ་པར་ཊི་གི་ཁ་ཐུག་ལས་རེ་རེ་བཞིན་དུ་གིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ལགས། ཏེ་ང་བཅས་ར་རྟེན་འབྲེལ་པར་ཊི་གི་གཙོ་འཛིན་གྱིས་དབུ་གཙོས་ཏེ་གིས་ད་འདེམས་ངོ་46གི་ཁ་ལས་ཏེ་ད་མི་སེར་སྤུངས་བཟུམ་དེ་སྦེ་འབད་ས་ལུ་ཏེ་ང་བཅས་ཀྱིས་དེ་སྦེ་ཞུ་ར་མ་ཞུ་ཟེར་ཞུ་ནི། ཏེ་རོགས་ང་བཅས་ར་སྲིད་འཛིན་གྱི་ཡར་རྩོད་བསྡུར་གྱི་ལས་རིམ་ནང་ལུ་ཏེ་དྲི་བ་གི་ལན་དེ་སྦེ་ཕུལ་ཡི་ཟེར་ཞུ་ནི། འདི་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་མ་དགའ་མི་འདི་ཚུ་གིས་དེ་སྦེ་བཟོཝ་མེན་ན་ཟེར་བའི་གི་དོགས་པ་ཡོད་ལགས། ཏེ་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་འབད་བ་ཅིན་ཤར་ཕྱོགསཔ་ཨིན། པར་ཊི་འདི་ཤར་ཕྱོགས་པའི་གི་པར་ཊི་མེན་ཟེར་དེ་སྦེ་ཧིང་སངས་ས་སྦེ་ད་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། ལགས། ལགས། མི་སེར་དམངས་གཙོའི་ཚོགས་པ་ལས། ལགས་ལགས། ནཱ་ད་ང་བཅས་མི་སེར་དམངས་གཙོའི་ཚོགས་པ་གི་ཁས་བླངས་ནང་ཏེ་མི་རློབས་ང་བཅས་མི་རློབས་ཡར་སེང་ནི་གི་བཅོས་ཐབས་ཅིག་ཏེ་ཨ་ལུ་གསར་སྐྱེས་ལུ་སྟོང་ཕྲག་10རེ་ཟླཝ་རེ་ལུ་སྟོང་ཕྲག་10ལོ་གསུམ་ཚུན་ཚོད་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། ད་རྟེན་འབྲེལ་གྱི་ཁས་བླངས་གསལ་བསྒྲགས་ནང་ལུ་ཏེ་ཨ་ལུ་གསར་སྐྱེས་ཀྱི་འཐུས་སྟོང་ཕྲག་15ལོ་གཅིག་ལུ་དེ་ཡང་འཐུས་འདི་ལོ་18ཚུན་ཚོད་བྱིན་ནི་གི་ཁས་བླངས་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་བལྟ་བ་ཅིན་མ་འབད་བ་ཁས་བླངས་མིན་འདུག་ཟེར་བ་ཅིན་ཡོདཔ་བཟུམ་ཅིག། ཁས་བླངས་འདུག་ཟེར་བ་ཅིན་མེདཔ་བཟུམ་ཅིག། ཐད་ཀར་དུ་ཏེ་ང་བཅས་ཀྱི་མི་རློབས་ཀྱི་ཡར་སེང་འབད་ནི་གི་ཏེ་འཆར་གཞི་ཅིག་མ་མཇལ་ཟེར་ཞུ་ནི་ལགས། ཡང་ཅིན་རོགས་སྲིད་ཚོགས་ཀྱིས་འདུག་ང་བཅས་ཡང་བཙུགས་གེ་ཟེར་བའི་བཙུགས་བཙུགས་པའི་གི་ཁས་བླངས་བཟུམ་ཅིག་མཇལཝ་མས་ཟེར་ཞུ་ནི་ལགས། དེ་གི་དོགས་སེལ་ཅིག་ཨ་ཙི་ཅིག་གསུང་གནང་བ་ཅིན་ལགས། ལགས་བཀའ་དྲིན་ཆེ། ད་མི་སེར་དམངས་གཙོའི་ཚོགས་པ་གིས་སྟོང་ཕྲག་10བྱིན་ས་ལུ་ང་བཅས་ཀྱིས་སྟོང་ཕྲག་15བྱིན་ནི་ཟེརཝ་ད་ལུ་ཨ་ཙི་ཅིག་སྟབས་མ་བདེཝ་འོང་ནི་མས་ཟེར་ཞུ་ནི། ད་ང་བཅས་ར་གི་མི་རློབས་འདི་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། མི་རློབས་འདི་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ད་རེས་ཀྱི་གནས་སྟངས་འབད་བ་ཅིན་མི་རློབས་འདི་མར་ཕབ་འགྱོ་བའི་གི་གནས་སྟངས་ལུ་ཨིན་མས་ཟེར་ཞུ་ནི། ཏེ་ཕར་ཊི་ལི་ཊི་རེཊ་འདི་ཧ་ལམ་ཚེག་1དང་ཚེག་8 9 དེ་ཅིག་ཁར་ལུ་ལྷོད་ནུག་ཟེར་ཞུ་ནི། ད་ད་ལྟོ་བྱིན་ནི་བྱིན་ནི་ཟེརཝ་ད་འདི་ཏེ་མ་གཞི་ང་བཅས་ར་ལས་མེད་པར་བྱིན་མི་འདི་ཏེ་མནོ་བསམ་ཐེབས་བཏང་དགོ་པས་ཟེར་ཞུ་ནི། ཨིན་དེ་ར་འབད་རུང་ང་བཅས་ར་རྒྱལ་ཁབ་ཀྱི་ཏེ་འཕྲལ་ཕུགས་ལུ་བལྟ་སྟེ་གིས་ཏེ་དེ་བཟུམ་མའི་གི་ཁས་བླངས་གསལ་བསྒྲགས་ང་བཅས་ཀྱིས་ཏེ་མ་པ་ལས་ར་འབད་དགོཔ་སྦེ་འབད་ཚུགསཔ་སྦེ་དེ་སྦེ་ཁས་བླངས་ཕུལ་ཏེ་གིས་ད་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་རུང་ཆ་འཇོག་གྲུབ་པའི་གི་ཁས་བླངས་ཅིག་ཨིན། ཏེ་ནཱ་མང་གཙོ་ཚོགས་པ་དང་ང་བཅས་ཀྱི་ཁྱད་པར་གནམ་མེད་ས་མེད་ར་མིན་འདུག། ཏེ་མང་གཙོ་ཚོགས་པ་གིས་ལོ་གསུམ་ཚུན་ཚོད་བྱིན་མི་འདི་ང་བཅས་ཀྱིས་ལོ་18ཚུན་ཚོད། ད་ལོ་ང་མི་སེར་འདི་ཚུ་ལུ་ག་དེ་སྦེ་ཞུ་དགོ་ཟེར་བ་ཅིན་ད་མང་གཙོ་ཚོགས་པ་གིས་སེན་ཊྲལ་སི་ཀུལ་གྱི་འདི་ཏེ་ང་བཅས་ར་ཏེ་ཨ་ལུ་གསར་སྐྱེས་རྟེན་འབྲེལ་ཨ་ལུ་གསར་སྐྱེས་ཀྱི་ཏེ་ད་འཐུས་འདི་དྲག་པས་ཟེར་ཏེ་དེ་སྦེ་ཁོང་ལུ་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་ཞུ་ནི་གི་གོ་སྐབས་ཕུལ་རོགས་ཅིག་འབད་བ་ཅིན་ལན་རྒྱབ་ས་ཅིག་ལཱ་ཁག་རྐྱབ་ནི་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི། ད་ནཱ་གི་ཤེས་རིག་ནང་ལུ་གཙོ་བོ་ཅིག་ག་ཅི་སྟོན་ནི་ཟེར་བ་ཅིན་ད་ང་བཅས་ར་འཕྲུལ་རིག་ལས་བརྟེན་ཏེ་གིས་སྦེ་ད་འཕྲུལ་རིག་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཞབས་ཏོག་འདི་ཚུ་ག་ཅི་ར་འབད་དགོ་དེ་འབད་ཟེར་བཅུག་རུང་འཕྲུལ་རིག་ལས་བརྟེན་ཏེ་གིས་སྦེ་རྩ་འགེངས་ནི་ཨིན་ཟེར་གསུངས་གནང་དེ་ལགས། ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་སྐད་གཉིས་རྫོང་ཁ་དང་ཨིང་ལིཤ་གཉིས་འདི་ཟུང་འབྲེལ་སྦེ་ར་འགྱོ་དགོ་པས་ལགས། ཨིང་སྐད་ཀྱི་ཐད་ཁར་ལྷོདཔ་ད་འདི་འཕྲུལ་རིག་ལས་བརྟེན་ཏེ་གིས་སྦེ་གོང་འཕེལ་འགྱོ་ཚུགས་པའི་གི་གོ་སྐབས་འདི་ཏེ་ག་དེམ་ཅིག་འདུག། རྒྱལ་ཁབ་གཞན་ཁ་ལས་དཔེ་ལྟ་ཚུགས་འདུག། དེ་འབདཝ་ད་ཨ་ནི་འཕྲུལ་རིག་འདི་དང་གཅིག་ཁར་འབད་ཞིནམ་ད་ལུ་ང་བཅས་ར་རྫོང་ཁ་གི་སྐད་གོང་འཕེལ་བཏང་ནི་གི་ཐབས་ལམ་ཅིག་ག་ཅི་ཚུད་མས་ཟེར་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨིང་སྐད་འཕྲུལ་རིག་གི་ནང་ལས་ཨིན་ཊར་ནེཊ་ནང་ལས་ཐོན་མི་གི་གནས་ཚུལ་དང་གནད་དོན་འདི་ཚུ་ག་ར་མི་གི་ནང་ན་བཙུགས་ཏེ་གིས་དེ་ལས་རྐྱངམ་ཅིག་ང་བཅས་ཀྱིས་ལོག་ཐོབ་ཚུགས་ཟེར་ཞུ་ནི། ཚུགས་པས་ཟེར་ཞུ་ནི། དེ་ཅོག་ར་འཐདཔ་སྦེ་ད་རྫོང་ཁ་གོང་འཕེལ་བཏང་དགོ་པ་ཅིན་ང་བཅས་ར་རྫོང་ཁ་མཁས་མཆོག་གི་མཁས་མཆོག་འདི་ཚུ་དང་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་དེ་ལཱ་འགན་ཐེབས་ཅིག་འབག་སྟེ་གིས་ཏེ་ད་གུ་གཱལ་དང་ཡོངས་འབྲེལ་ནང་ལུ་ཏེ་གནས་ཚུལ་འདི་ཚུ་བཙུགས་དགོཔ་ཁག་ཆེ་ཟེར་ཞུ་ནི། ལགས། ཏེ་ཨ་ནི་འབད་བ་ཅིན་ཏེ་ད་ཨིང་སྐད་ཐོན་དོ་བཟུམ་སྦེ་ར་ཏེ་རྫོང་ཁ་གི་ཐོན་འོང་ཟེར་མནོ་བ་གིས་ཏེ་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས། གཅིག་འདི་ཁག་ཆེ་ཏོག་ཏོ་ཅིག་འདི་ཏེ་ད་ནཱ་གི་ཨ་ལུ་གསར་སྐྱེས་ཀྱི་འཐུས་འདི་མི་རློབས་འདི་ཡར་སེང་འབད་དགོ་པས་ཟེར། མི་རློབས་འདི་ཡར་སེང་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་གསར་སྐྱེས་ཀྱི་འཐུས་འདི་ཏེ་ཡར་སེང་གནང་མི་ཨིན་ཟེར་གསུངས་དེ་ལགས། དེ་སྒང་དམངས་གཙོ་ཚོགས་པའི་གི་ཁ་ཐུག་ལས་སློབ་གྲྭ་ལྟེ་བ་འདི་གཞི་བཙུགས་གནང་མི་ནམ་དུས་འདི་ལུ་ཨ་ལུ་སོ་དྲུག་སོ་བདུན་ཉོ་མ་ཚུགས་མི་གི་ཏེ་ཕམ་ར་འདི་མིན་ནུག། འདི་སྤྲོད་དགོཔ་མིན་འདུག་ཟེར་བཀའ་རྐྱབ་ནུག་ལགས། ད་རེས་ཨིནམ་འདྲཝ་ཅིག་འབད་བ་ཅིན་ཨ་ལུ་གི་གསར་སྐྱེས་ཀྱི་འཐུས་བྱིན་མི་འདི་མི་རློབས་ཡར་སེང་འབད་མི་འདི་ཡར་སེང་མེད་མི་འདི་ཨ་ལུ་གསོ་མ་ཚུགསཔ་ལས་བརྟེན་ཏེ་ཨིན་ཟེར་བའི་སྒྲུབ་བྱེད་ཅིག་ཨིན་ན་ལགས། ད་ཨ་ལུ་སྐྱེཝ་ད་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། ད་ང་བཅས་རའི་ཁ་ཐུག་ལས་འདི་སྲིད་བྱུས་ཀྱི་ཁ་ཐུག་ལས་རྒྱབ་སྐྱོར་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ད་ང་བཅས་ར་བྷུ་ཊཱན་ག་ཅི་ལོ་མང་གཙོ་ཚོགས་པ་གི་སེན་ཊྲལ་སི་ཀུལ་ལུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་རྒྱབ་སྐྱོར་མེད་མི་འདི་ག་ཁྱབ་སྨོ་ཟེར་བ་ཅིན་ལགས། སློབ་གྲྭ་300དེ་ཅིག་འདུག་ལགས། སློབ་གྲྭ་300དེ་ཅིག་འདུག། ཏེ་ཁེ་ཕན་འདི་སློབ་གྲྭ་60དེ་ལས་དེ་ཅིག་ལས་བརྒལ་མ་ཐོབ་པས། ལགས་བཀའ་དྲིན་ཆེ་ལགས། ད་དང་པ་གོ་རིམ་དང་པ་གི་ནང་ལུ་ཏེ་ང་རའི་ཁ་ཐུག་ལས་ཏེ་གོ་སྐབས་ཕུལ་བཞིན་དུ་ཏེ་རང་རང་སོ་སོ་གི་ཁས་བླངས་འདི་ཚུ་ཞུ། ཏེ་གུ་ལུ་གྲོས་བསྡུར་དང་ཏེ་དྲི་ལན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་འབད་དེ་གིས་སྦེ་ཏེ་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་གིས་ཏེ་མ་མཁྱེནམ་ནང་མ་ཆོག་མེད་ལགས། དེ་ནང་ལུ་དྲི་བ་ཅིག་ཕུལ་ཞིནམ་ད་ལུ་དྲི་བ་གི་གདམ་ཁ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་དྲི་ལན་གྱི་རིམ་པ་ཚུ་དེ་སྦེ་འགོ་འདྲེན་འཐབ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ཏེ་འབྲུག་ཕུན་སུམ་ཚོགས་པ་ལུ་ཏེ་ང་བཅས་དྲི་བ་གདམ་ཁ་གི་གོ་སྐབས་འདི་ཕུལ་གེ་ཟེར་ཞུ་ནི་ཨིན་ལགས། ད་དྲི་བ་གི་འདི་ནང་ལུ་དྲི་བ་ཏེ་ཚོགས་པའི་གི་ངོ་ཚབ་ལྔ་ཡོདཔ་ལས་བརྟེན་ཏེ་གིས་སྦེ་དྲི་བ་ཁག་ལྔ་ཡོད་ཟེར་མི་འདི་ད་ག་ར་གིས་མཁྱེན་ལགས། ད་ལགས་ཅིག་གདམ་ཁ་གནང་བཀའ་དྲིན་བསྐྱང་གནང་། ལགས་སོ་ལགས། དང་པ་འདི་ཞུ་གེ་ཟེར་ཞུ་ནི། ལགས། ཨང་གྲངས་དང་པ་འདི་ཨིན་པས་ལགས། ས་གོ་ཡང་ཨང་གྲངས་དང་པ་ནང་ཨིནམ་ལས་བརྟེན་ཏེ་གིས་སྦེ་དྲི་བ་འདི་དང་པ་གདམ་ཁ་གནང་ཡི། ཏེ་དྲི་བ་དང་པ་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ཨ་ལུའི་ཉེན་སྲུང་ཟེར་མས་ལགས། ཨ་ལུའི་ཉེན་སྲུང་ཟེར་ལགས། ལགས་སོ་ལགས། ལགས་སོ་ལགས། དྲི་བ་ཡང་དང་པར་ཐོབ་ཅི། ཚོགས་པ་ཡང་20ཅིག་ཨིན། ཏེ་ནཱ་གསལ་བཤད་ཞུ་ནི་གི་ཡང་གོ་སྐབས་དང་པ་ཐོབ་ཅི་ཟེར་ཞུ་ནི་ལགས། ད་ཨ་ལུ་གི་ཉེན་སྲུང་ཟེར་མི་འདི་ད་དུས་ཚོད་ཨ་ནེམ་ཅིག་ཁར་ལུ་ལྷོདཔ་ད་ལུ་ང་བཅས་ར་གི་ཨ་ལུ་ཚུ་འདི་ག་ཅི་གི་ཐད་ལས་འབད་རུང་ར་ལཱ་ཁག་ཙམ་ཅིག་ཡོད་ཟེར་ཞུ་ནི་ལགས། ཨ་ལུ་ཉེན་སྲུང་གི་ཐད་ཁར་ལྷོདཔ་ད་ལུ་སློབ་གྲྭ་ནང་འབདཝ་འདྲཝ་ཅིག་འབད་བ་ཅིན་ཀླད་པའི་གི་བལྟ་འོང་ལགས། ཀླད་པའི་གི་བལྟ་མི་ཡང་ཡོད། ཏེ་ཨ་ནཱ་ཀླད་པའི་གི་ད་ལས་རོགསཔ་ཚུ་གིས་བལྟ་མི་ཡོད་ལགས། ད་ཁྲེ་ཁྲེ་ཨ་ལུ་ཚུ་ཁྱིམ་ནང་ལུ་སྡོདཔ་ད་ལུ་ད་ཨ་ནཱ་ལུ་ཉེན་སྲུང་གློག་རིག་གི་ཐོག་ལས་ཨ་ལུ་ཅའིལཌ་ཨེ་བིའུསི་ཟེར་སླབ་མས་པ་ལགས། ད་ཨིན་ཊར་ནེཊ་ཁྱེད་ཚུ་གི་ཨ་ནི་བརྒྱུད་འཕྲིན་འདི་ཨ་རྟག་ར་རྩེདམོ་རྩེ་བཅུག། ཨ་ནི་གིས་ཨ་ལུ་ཚུ་ཉེན་སྲུང་ཨ་ནཱ་ལུ་ང་བཅས་ཀྱིས་བདག་འཛིན་འབད་དགོ་ཟེར་ཞུ་ནི་ལགས། ད་གཞུང་གི་ཁ་ཐུག་ལས་འདི་མ་བཏུབ་བཏུབ་ག་དེམ་ཅིག་ཨིན་རུང་ར་མ་བཏུབ་བཏུབ་ཨ་ལུ་ཨ་ནི་སྦེ་གཅེས་སྐྱོང་འབད་དགོ་ཟེར། ད་ཆུང་ཀུ་སྒང་སྡོདཔ་ད་ལུ་ཁོང་ཨ་ནི་སྦེ་ར་ཐང་བཏང་སྟེ་བཞག་ནི་མི་འོང་ཟེར། ད་ན་གཞོན་གྱི་ལོ་ནང་ལུ་གཟིགསཔ་ད་ལུ་ཏེ་ན་གཞོན་ཚུ་ཡང་ཁ་སྐད་སླབ་བྱ་ཨ་ནི་སྦེ་འབད་དགོ་ཟེར། ཀའུན་སི་ལིང་འབད་དགོ་ཟེར། ཁ་སྐད་འབད་དགོ་ཟེར། སེབ་ད་ཅིལ་ཌེན་གྱི་འཛམ་གླིང་སྤྱི་ཚོགས་ཀྱིས་ཡང་ཆ་རོགས་འབདཝ་འབད་ས་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཚུ་གི་ཕམ་ང་བཅས་མི་ནག་པའི་གི་ཚུ་གིས་ཨ་ཙི་ཙི་མི་མཁྱེན་མས་ལགས། ནེ་སྦེ་ར་ཨ་ལུ་ཚུ་ཐང་ཐང་ནི་བཀོ་བཞག་ནུག་ལགས། སློབ་གྲྭ་ནང་ལས་ལྷོདཔ་ཅིག་ད་ཨ་ལུ་འདི་མོ་བཱའིལ་ཕོན་ཅིག་བརྒྱུད་འཕྲིན་ཅིག་སྤྲོད་བཞག། ག་ཅི་འབད་དོ་ཡང་མ་བལྟ། ཨ་ནི་འབདཝ་ད་ལུ་ཨ་ལུ་ཚུ་ལུ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས། མི་མཛེས་པའི་གི་ལམ་ལས་ཕར་འགྱོ་འོང་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཚུ་གི་ཕམ་ག་ར་ཨིན་ཏེ་ར་འབད་ཟེར་ཞུ་རུང་ར་ཁྲོམ་ཁ་ནང་སྡོད་མི་ཚུ་གིས་ཡང་ནེ་སྦེ་སྤྲོད་མ་ད། ཁྲོམ་ཁ་ནང་སྡོད་མི་ཚུ་ཡང་རང་གི་ཨ་ལུ་འདི་རང་དང་གཅིག་ཁར་ར་བཞག་སྟེ་གིས་སྦེ་ཏེ་ཁྲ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 ེ་མོ་བཱའིལ་རྩེད་དེ་ར་འབད་ཟེར་ཞུ་རུང་ར་ཀམ་པིའུ་ཊར་རྩེད་དེ་ར་འབད་ཟེར་ཞུ་རུང་ར་ཡོངས་འབྲེལ་ག་ཏེ་ལས་ཕར་གཟིགས་དོ་ག་ཁོང་ཚུ་ཁྲེ་ཁྲེ་བལྟ་དགོ་ཟེར་ཞུ་ནི་ལགས། ནེ་སྦེ་ར་འཕྲོ་བཅད་དེ་གིས་ནེ་སྦེ་བཞག་པ་གིས་འདི་རང་གི་ཨ་ལུ་འདི་ང་བཅས་ར་གི་བློ་གཏད་པའི་གི་བུ་གཞི་ཨིན་ལགས། ཕ་རྒས་པའི་ནོར་འདི་བུ་གསོ་བའི་ཟེར་སླབ་ཨིན་ལགས། ད་ཨ་ལུ་འདི་སྦོམ་སྒྲིང་སྒྲིང་སྦེ་གཟབ་གཟབ་སྦེ་སྦོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་ལས་ར་ཨ་ལུ་འདི་ལང་ཤོར་བཏང་ནི་མི་འོང་ཟེར་ཞུ་ནི་ལགས། ག་ཅི་དེ་ཅིག་གཅེས་གཅེས་ཕངས་ཕངས་འབད་དེ་གིས་བཞག་ནི་མི་འོང་ལགས། ཨ་ལུ་ལམ་ག་ཏེ་ལས་ཕར་འགྱོ་དོ་ག་ང་བཅས་ཕམ་ཚུ་གིས་ཁྲེ་ཁྲེ་ཁྲེ་བལྟ་དགོ་ཟེར་ཞུ་ནི་ལགས། སློབ་གྲྭ་ནང་འགྱོཝ་ད་འདི་སློབ་དཔོན་ཚུ་གིས་བལྟ་སྟེ་ར་ཡོད་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ལུ་གི་ཉེན་སྐྱོང་འདི་ག་གིས་ཨིན་ཏེ་ར་འབད་ཟེར་ཞུ་རུང་ར་སེམས་ཁར་བསྐྱེད་དེ་ར་མཛད་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་དག་པ་ཅིག། བཀའ་དྲིན་ཆེ་དག་པ་ཅིག་ཡོད་ལགས། གོ་སྐབས་བཀའ་དྲིན་ཆེ་དག་པ་ཅིག་ཡོད་ལགས། དེ་ཅིག་སྦེ་མཇུག་བསྡུ་དོ་ཅིག་འབད་བ་ཅིན་ཏེ་ང་བཅས་ཏེ་དང་པ་གསལ་ཞུ་གི་ཏེ་དེ་ཅིག་སྦེ་མཇུག་བསྡུ་སྟེ་གིས་སྦེ་ཡོད། ད་ཨ་ནི་སྦེ་འབདཝ་ད་གཉིས་པ་ང་ར་དང་གཅིག་ཁར་ལུ་ཏེ་ད་གོ་སྐབས་འདི་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་ལགས། ཨ་ལུའི་ཉེན་སྲུང་འདི་ཐོ་ག་ཅི་གིས་ཕོག་སྟེ་གིས་སྦེ་འདུག་ཟེར་བ་ཅིན་སྤྱི་ལོ་2021སྤྱི་ཟླ་9པ་ལས་སྦེ་ཏེ་2022ཚུན་ཚོད་དབང་བཙོང་འདོད་སྤྱོད་ཀྱི་སྙན་ཞུ་ག་དེམ་ཅིག་འདུག་ཟེར་བ་ཅིན་421འདུག་ཟེར་ཞུ་ནི། དེ་ནང་ལས་41འདི་ཨ་ལུ་ལོ་12ཡན་ཆད་འབད་མི། དེ་ལས་13འདི་ཨ་ལུ་ཆུང་ཀུ་འདི་ཚུ་ཨིན་པའི་གི་ལོ་རྒྱུས་ཐོན་ཏེ་ར་འདུག་ལགས། ད་རེས་ནངས་པའི་གནས་ཚུལ་ནང་ལས་ཕར་ཨ་ལུ་འདི་ཚུ་ལུ་དབང་བཙོང་འདོད་སྤྱོད་འབད་བའི་གི་ཏེ་གནས་སྟངས་འདི་ཐོན་ཏེ་ར་འདུག། ཁྲིམས་འགལ་ཅིག་ཨིན་ཟེར་མི་འདི་གོ་བ་བརྡ་སྤྲོད་སྦེ་ར་སྤེལ་ཏེ་ར་འདུག་ལགས། ག་ཅི་སྦེ་བཀག་མ་ཚུགསཔ་ཨིན་ན། འདི་ཚུ་བཀག་དགོཔ་འདུག་ཅིག་འབད་བ་ཅིན་ཐབས་ལམ་ཅིག་ག་ཅི་ཟེར་ཅིག་ལགས། ད་ནི་འདི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་མང་ཤོས་ཅིག་ང་བཅས་འགྲུལ་འཕྲིན་མོ་བཱའིལ་ལས་བརྟེན་ཏེ་གིས་བྱུང་དོ་ཟེར་ཞུ་ནི་ལགས། ད་གཅིག་གིས་ཕོ་སྐྱེས་ཨིནམ་འདྲཝ་ཅིག་འབད་བ་ཅིན་བུམོ་གཞན་ཚུ་ལུ་སྤྲོ། ཏེ་ཨིནམ་འདྲས་ཟེར་མནོ་སྟེ་གིས་སྦེ་ཏེ་ཕམ་གྱིས་ད་ཅི་ཞུ་མི་འདི་ཨ་ནི་ཨིན་ལགས། ཕམ་གྱིས་བདག་འཛིན་མ་འབད། ག་དགའ་ས་བཀོ་བཞག། ཏེ་བློ་ག་ཐོབ་གུ་ཐོབ་དང་གཅིག་ཁར་ལུ་རྐྱབ་བློ་སླབ་འབདཝ་ད་ལུ་ཏེ་འཐུས་འདི་ཨ་ནཱ་ལས་ཤོརཝ་མས་ཟེར་ཞུ་ནི་ལགས། ལགས། ཁྲིམས་ཀྱི་ཁ་ཐུག་ལུ་ཏེ་སྟབས་བདེཝ་མ་བདེཝ་ག་ནི་ཡང་མི་གཟིགས་པས་ག་ལགས། ཁྲིམས་འདི་བརྩམས་ཏེ་ར་འདུག་ཟེར་ཞུ་ནི་ལགས། ཁྲིམས་འདི་བརྩམས་ཏེ་ར་ཡོད་དེ་ར་འབད་ཟེར་ཞུ་རུང་ར་ཕར་སླབ་མི་འདི་ཁེབ་ལས་བརྟེན་ཏེ་གིས་སྦེ་ཉན་མི་འདི་ཕར་སླབ་མི་གི་ཁ་ལུ་ཤོར་ཏེ་གིས་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། ད་ཁྲིམས་འདི་བརྩམས་ཏེ་ར་འདུག་ཟེར་ཁྲིམས་འདི་འདུག་ཟེར་ར་གསུངས་ཏེ་ཁྲིམས་འདི་ཡོད་དེ་འབད་ཟེར་ཞུ་རུང་ཁྲིམས་འགལ་གྱི་ལཱ་འདི་ར་ཐོན་ཏེ་དཔ་འདྲཝ་ཅིག་འབད་བ་ཅིན་ཁྲིམས་འདི་ལྗིད་ཡངམ་མེན་ན་མནོ་བའི་གི་དོགས་པ་རེ་ཆགས་ནི་མས་ལགས། ཁྲིམས་འདི་ལྗིད་མི་ཡང་པས་ཟེར་ཞུ་ནི་ལགས། ད་ཅི་ག་ཅི་ངོ་མ་ར་ག་ཅི་འདི་ཡོད་སྨོ་ཟེར་བ་ཅིན་ད་ཨ་ལུ་འདི་ཨ་ནི་བཟུམ་གྱི་གནས་སྟངས་ནང་ཐོནམ་ད་ལུ་ང་བཅས་ཕམ་དང་མི་སྡེ་གི་རྒྱབ་སྐྱོར་མིན་འདུག་ཟེར་ཞུ་ནི་ལགས། ད་ཁོང་ག་དེ་སྦེ་ལཱ་ག་དེམ་ཅིག་འབད་ཐལ་སོ་ར་འབད་ཟེར་ཞུ་རུང་ར་ཕར་ལུ་སྙན་ཞུ་ཕུལ་མི་འདི་ཉུངམ་མས་ལགས། ཁྲིམས་ཀྱི་འདི་དམ་དམ་ར་འདུག་ཟེར་ཞུ་ནི་ལགས། སྙན་ཞུ་ཕུལ་མི་མེདཔ་ལས་བརྟེན་ཏེ་གིས་སྦེ་ཨ་ལུ་ཚུ་ནེ་སྦེ་མེདཔ་ཐལཝ་མས་ཟེར་ཞུ་ནི་ལགས། ལགས། ཅིག་ཁག་ཆེ་ཏོག་ཏོ་ཅིག་འདི་ཝམ་ལུང་འདེམས་ཁོངས་ཀྱི་ས་གོ་ནང་ལུ་ཨ་ལུ་ཉེན་སྲུང་གི་གནས་སྟངས་འདི་ག་དེ་སྦེ་གཟིགསཔ་མས་ཟེར་ལགས། ད་ལྟོ་སྤྱིར་བཏང་གི་འབྲུག་རྒྱལ་ཁབ་ནང་ལུ་འབདཝ་ད་ལུ་ང་བཅས་ཤར་ཕྱོགས་ཁ་ཐུག་ལུ་ཉེན་སྲུང་ད་ལྟོ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་མེད་ས་མེད་ཕར་ནུབ་ཕྱོགས་དང་ལྷོ་ཕྱོགས་ཁ་ཐུག་ལུ་བཟུམ་སྦེ་མེན་པར་ང་བཅས་ནང་ལུ་གནམ་མེད་ས་མེད་ནེ་ཅིག་ར་ཉེན་སྲུང་ལཱ་ཁག་གི་ཐད་ཁར་ལུ་ལྷོད་དེ་མེད་ཟེར་ཞུ་ནི་ལགས། ལགས། ད་ཝམ་ལུང་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ཚེ་གནས་ཚུལ་ནང་ནཱ་བུ་གིས་གཟིགས་གཟིགསཔ་འོང་ཟེར་མནོ་བའི་གི་རེ་བ་ཅིག་བསྐྱེད་དེ་ར་ཞུ་ཡི་ལགས། ལོ་9འབད་མི་གི་ཨ་ལུ་ཅིག་ལུ་ད་ང་བཅས་ར་འདོད་སྤྱོད་འབད་བའི་གི་གནས་ཚུལ་ཅིག་དེ་སྦེ་ཐོན་ཏེ་གི་སྦེ་འདུག་ལགས། དེ་དང་གཅིག་ཁར་ལུ་ཏེ་ད་ས་གོ་ད་ང་བཅས་ར་ད་བཀྲ་ཤིས་སྒང་གི་ས་གོ་ཏེ་ད་གདོང་དམར་མ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ECDཟེར་ཨ་ལུ་གི་ཞབས་ཏོག་ལྟེ་བ་ཅིག་དགོ་པའི་གི་ཞུ་བ་ཅིག་ཕུལ་ཏེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ཉེན་སྲུང་མེདཔ་སྦེ་ཟེར་མི་འདི་དང་ཞབས་ཏོག་དང་གནས་ཚུལ་ཐོན་མི་འདི་གཉིས་ཀྱི་བར་ན་ལུ་ཁྱད་པར་ཅིག་ག་དེ་སྦེ་ཐོན་ཐོནམ་ཨིན་ན་ཟེར་མི་ཅིག་ལགས། མི་རློབས་མང་ནི་འདི་གིས་གནས་སྟངས་ཨ་ནི་བཟུམ་འདི་ཐོན་འོང་ཟེར་ཞུ་ནི་ལགས། བཀྲ་ཤིས་སྒང་ལུ་མི་རློབས་མང་ར་མང་ལགས། ཏེ་གཞན་མི་དང་ཕྱདཔ་ད་ལུ་བརྒྱ་ཆ་ལས་ཕྱདཔ་འདྲཝ་ཅིག་འབད་བ་ཅིན་ནེ་ཚུན་མེད་ཟེར་ཞུ་ནི་ལགས། རེ་རེ་གཉིས་གཉིས་ག་བཟུམ་ཅིག་ཐོན་འོང་ལགས། ད་ECDདགོ་པའི་གི་ཞུ་བ་འདི་ཕུལ་ཡི་མས། ནཱ་ག་ར་གིས་ཁས་བླངས་གསལ་བསྒྲགས་ནང་ལུ་འདི་ཚུད་དེ་ར་ཡོད། ད་ཨ་ནི་འདི་ང་བཅས་ཀྱིས་ཡང་ང་བཅས་གཞུང་སྐྱོང་དུ་ཐོབ་འདྲཝ་ཅིག་འབད་བ་ཅིན་ཁས་བླངས་ལེགས་ཤོམ་ཡོད་མི་ཚུ་འདི་ང་བཅས་ཀྱིས་ཧེ་མ་ར་ཨ་ནི་འདི་སྒྲུབ་ནི་ཨིན་ཟེར་ཞུ་ནི་ལགས། ལགས། གཞན་མི་ཁག་ཆེ་ཏོག་ཏོ་ཨ་ལུ་ཉེན་སྲུང་གི་དོན་ལུ་ཞབས་ཏོག་ངེས་ཏིག་དགོ་པའི་གི་ཞབས་ཏོག་ཅིག་ག་ཅི་ཟེར་ཅིག་ཨིན་ཟེར་ལགས། ངེས་ཏིག་དགོ་མི་འདི་སློབ་གྲྭ་ནང་འབད་བ་ཅིན་སློབ་གྲྭ་གི་སློབ་དཔོན་ཚུ་དང་ རྒྱབ་སྐྱོར་པ་ཚུ་སྒྲིང་སྒྲིང་དགོ་པས་ཟེར་ཞུ་ནི་ལགས། དེ་ཨ་རྟག་ར་ཁོང་གིས་རྟིང་ཤུལ་བདའ་སྟེ་གིས་སྦེ་ལམ་སྐྱེལ་འབད་ནི་ཁ་སྐྱེལ་འབད་ནི་ཨ་ནི་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་གཅིག་འདི་ཨ་ནི་གིས་འཐུསཔ་ཟེར་ཞུ་ནི་ལགས། ནི་དང་འབྲེལ་སྦེ་དེ་ལས་ཕམ་ཚུ་གིས་ཡང་སྒྲིང་སྒྲིང་སྦེ་ཁ་སྐྱེལ་བསླབ་བྱ་ག་ཅི་དེ་ཅིག་སྒྲིང་སྒྲིང་སྦེ་གནང་དགོ་ཟེར་ཞུ་ནི་ལགས། ཨ་ནི་ནང་དོན་གཉིས་དེ་ལས་ཡང་ང་བཅས་མི་སྡེ་ཚུ་གིས་ཨ་ལུ་གཞོན་སྐྱེས་ཚུ་ལུ་རྒྱབ་སྐྱོར་འབད་དགོ་ཟེར་ཞུ་ནི་ལགས། རྒྱབ་སྐྱོར་འདི་ཉིས་གསུམ་ག་ར་འཛོམས་འདྲཝ་ཅིག་འབད་བ་ཅིན་ཨ་ལུ་འདི་ཉེན་སྲུང་ཆེ་ཏོག་ཏོ་སྦེ་ར་སྡོད་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་དྲི་བ་གི་གོ་སྐབས་འདི་དེ་ཅིག་སྦེ་ལེན་ཚར་ཡི། ལེན་ཚརཝ་ལས་བརྟེན་ཏེ་གིས་སྦེ་ད་ཨ་ལུའི་ཉེན་སྲུང་འདི་གུ་ནང་འཁོད་ལུ་དྲིས་ལན་འབད་ནི་གི་གོ་སྐབས་འདི་ཕུལ་གེ་ལགས། ལགས། འབྲུག་མཐུན་སྒྲིལ་ལུ་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་འབྲུག་ཕུན་སུམ་ཚོགས་པ་ངོ་ཚབ་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསལ་བཤད་གནང་ཡི། ད་ད་རེས་ནངས་པ་ང་བཅས་ར་ཨ་ལུ་ཚུ་དང་དེ་ལས་ཕམ་གྱི་བར་ན་ལུ་ཏེ་དུམ་གྲ་རེ་སྟབས་མ་བདེཝ་ཏེ་འདུ་ཤེས་ཡང་འདི་ཧ་ལམ་ཉམས་འགྱོ་སོ་བཟུམ་ཅིག་སྦེ་དེ་སྦེ་མཇལཝ་ཨིན་མས་ལགས། ང་བཅས་ར་སྟབས་མ་བདེཝ་ད་ཨ་ལུ་གིས་ཧ་གོ་མ་ཚུགས། ཨ་ལུ་གི་གནས་སྟངས་ད་ཕམ་གྱིས་མ་གོ། ཕམ་གྱི་གནས་སྟངས་ཨ་ལུ་གིས་མ་གོ། ཏེ་ཨ་ནི་གི་གནས་སྟངས་འདི་ད་རེས་ལེགས་ཤོམ་སྦེ་བསྒྱུར་བཅོས་འབད་དེ་གིས་སྦེ་ད་ག་དེ་སྦེ་འབད་བ་ཅིན་ཐབས་ཤེས་ག་དེ་སྦེ་སྒྲིག་པ་ཅིན་ཏེ་འདི་ཚུ་ཕམ་དང་ཨ་ལུ་གི་བར་ན་འདུ་ཤེས་འདི་ལེགས་ཤོམ་འགྱོ་ཚུགས་ནི་མས་ག་ཟེར་ལགས། ལགས། ཨ་ལུ་འདི་གུ་ར་གསུང་གནང་མས། ཨ་ལུ་ ལགས་སོ་ལགས་སོ། ལགས་སོ་ལགས། ད་ང་བཅས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་རྟེན་འབྲེལ་ལུ་རག་ལས་པའི་གི་རྒྱལ་ཁབ་ཅིག་ཨིན་ལགས། ད་ཕམ་གྱིས་ཨིན་དེ་ར་འབད་ཟེར་རུང་ར་དང་ཕུ་ང་བཅས་ཀྱི་སྔར་སྲོལ་བཟང་པོ་འདི་ང་བཅས་ཀྱིས་བདག་འཛིན་འཐབ་སྟེ་འབདཝ་འདྲཝ་ཅིག་འབད་བ་ཅིན་རང་གི་ཨ་ལུ་དང་གཅིག་ཁར་འདི་འཆམ་འཆམ་ར་འཆམ་ཚུགས་ཟེར་ཞུ་ནི་ལགས། ད་ད་རེས་ནངས་པ་གནས་སྟངས་ཨ་ནི་བཟུམ་ཐོན་མི་འདི་ད་ཅི་ཞུ་དོ་བཟུམ་ཅིག་ཡོངས་འབྲེལ་གཅིག་འདི་འགྲུལ་འཕྲིན་མོ་བཱའིལ་ཨིན་ཊར་ནེཊ་ལས་བརྟེན་ཏེ་གིས་སྦེ་མ་བདེ་ཁག་ཁ་འགྱོཝ་མས་ཟེར་ཞུ་ནི་ལགས། ཕམ་གྱིས་དུས་ཚོད་མེད་ཟེར་ཨ་ལུ་ནེ་སྦེ་ར་ག་ཐོབ་བཀོ་བཞག། ཕམ་ལཱ་འདི་ལུ་ཤུགས་བཏོན། ཨ་ལུ་གིས་ཕར་ཡོངས་འབྲེལ་སོ་སོ་ནང་ལས་ཕར་འགྱོ་སྟེ་གིས་འབདཝ་ད་ལུ་ཕམ་གྱིས་སླབ་ད་ལུ་ཨའི་གིས་ཉན་མ་བཏུབ། ཕར་ཨ་ལུ་གིས་ཉན་མ་བཏུབ། ཨ་ལུ་གིས་སླབ་ད་ལུ་ཕམ་གྱིས་ཉན་མ་བཏུབ་མི་འདི་ང་བཅས་ར་གི་ཧེ་མ་གི་ལམ་སྲོལ་ཚུ་ཉམས་མེན་ན་ཟེར་བའི་གི་དོགས་པ་ཅིག་ཨིན་ཟེར་ཞུ་ནི་ལགས། ལགས། འབྲུག་མཉམ་རུབ་ལུ་ཚོགས་པ་ལུ་གོ་སྐབས་ཕུལ་གེ། ལགས། སློབ་གྲྭ་ནང་ལས་ཕར་འབད་བ་ཅིན་ད་གྲངས་ཐང་མ་ཆད་པའི་གི་སྲིད་བྱུས་བརྩམས་ཏེ་འདུག་པ་ལགས། ཏེ་ནཱ་གིས་འབད་བ་ཅིན་འདི་ག་དེ་སྦེ་གཟིགསཔ་སྨོ་ལགས། ཀོར་པོ་རེཊ་པ་ནིཤ་མེནཊ་ཟེར་མི་ད་སྲིད་བྱུས་འདི་ནཱ་གིས་འབད་བ་ཅིན་ག། ལགས་སོ་ལགས། ང་ཧེ་མ་སློབ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ཀོར་པོ་རལ་པ་ནིཤ་མེནཊ་ཟེར་མི་འདི་དེང་སང་གི་ལམ་ལུགས་ཨིན་མས་ལགས། འདི་གིས་གནམ་མེད་ས་མེད་འགྱོ་མི་བཏུབ་པས་ཟེར་ཞུ་ནི་ལགས། ད་ཐང་འདི་ར་ཞུ་བས་ལགས། འདི་གིས་འགྱོ་མི་བཏུབ་པས་ལགས། ད་ཁྱིམ་ནང་ལུ་འདི་ཕམ་དང་སྤུན་ཆ་ཚུ་གིས་ཨ་ལུ་འདི་དྲང་སྟེ་ར་བཞག། སློབ་གྲྭ་ནང་ལྷོདཔ་ད་ལུ་དྲང་མི་བཏུབ་ཟེར། སློབ་དཔོན་ཚུ་གིས་ཨ་ཙི་ཙི་སྒྲིག་བཙུགསཔ་ཅིག་ཕམ་གྱིས་ཕར་འགྱོ་སྟེ་གིས་སྦེ་ཕར་ང་གིས་ཨ་ལུ་ག་ཅི་སྦེ་དྲང་དྲངམ་སྨོ། ག་ཅི་སྦེ་ཚོགས་བརྡ་བཏང་བཏངམ་སྨོ་ཟེར། རང་གིས་འདི་སྤུས་ཚད་སྦེ་དྲང་། ཏེ་ཕར་སློབ་གྲྭ་ནང་ལུ་སློབ་དཔོན་གྱིས་ཁྲིམས་ཅིག་བཙུགསཔ་ད་ལུ་དྲང་ཐབས་མི་ཆེ་ཟེར། ཁྱེད་ཀྱི་ཤེས་རིག་གི་སྒྲིག་གཞི་ཡོད་མེན་ན་ཟེར། ཨ་ནི་སླབ་མི་འདི་ང་བཅས་ཕམ་ཚུ་གིས་འཛོལ་བ་ཅིག་མེན་ན་ཟེར་བའི་གི་ཨ་ནི་ཅིག་ཡོད་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ནད་ཚན་གྱི་གནས་སྟངས་གུ་མ་ལྷོད་ཟེར་ཞུ་ནི་ལགས། ལགས། ད་ཅི་ལས་ར་ཕྱག་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་གསན་ནི། ལགས། ད་ནཱ་གི་གསལ་བཤད་འདི་ང་བཅས་ཀྱིས་ལེགས་ཤོམ་སྦེ་ཉན་བལྟཝ་ད་ལུ་ཏེ་ཐབས་ལམ་གཞན་ག་ནི་ཡང་མེདཔ་བཟུམ་ཅིག་མས་ཟེར་ཞུ་ནི། ཏེ་ཨ་ལུ་ལུ་བཀའ་སློབ་ཨ་ལུ་ལུ་བསླབ་བྱ་འདི་ཚུ་སྤྲོད་ནི་རྐྱངམ་ཅིག་མས་ཟེར། ཏེ་ད་རུང་ར་དེ་བ་དྲག་པའི་གི་ཐབས་ལམ་འདི་ཚུ་ཏེ་ནཱ་གིས་ག་ཅི་སྟོན་ནི་གི་ཡོདཔ་ཨིན་ན་ཨ་ནི་ཚུ་ཨ་ཙི་ཅིག་གསུང་གནང་པ་ཅིན་ད་ང་བཅས་ར་མི་སྡེ་ནང་ལུ་ཏེ་ཕམ་འདི་ཚུ་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། སྲིད་བྱུས་འདི་ར་གསོ་དགོ་ཟེར་ཞུ་ནི་ལགས། གདམ་ཁ་འབདཝ་ད་ལུ་ཏེ་གཅིག་ཨ་ནི་མས། གཉིས་པ་ཟེར་བ་ག་ཅི་སྨོ་ཟེར་བ་ཅིན་ང་བཅས་ཕམ་ཚུ་ལེགས་ཤོམ་སྦེ་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན། ཨ་ལུ་བདག་འཛིན་ག་དེ་སྦེ་འབད་ནི་ཨིན་ན། ཨ་ནི་འདི་ཕམ་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། ཕམ་གྱིས་རྐྱངམ་ཅིག་མི་དོ། མི་སྡེ་ཡང་ནང་ན་ལུ་གྲལ་ཁར་གཟིགས་དགོ་ཟེར་ཞུ་ནི་ལགས། ད་ཕམ་མི་སྡེ་ཏེ་ཤེས་རིག་གསུམ་བསྡོམས་ཏེ་གིས་འབདཝ་འདྲཝ་ཅིག་འབད་བ་ཅིན་འདི་འབད་མ་ཚུགས་པའི་གི་ལཱ་ཅིག་མི་འོང་ཟེར་ཞུ་ནི་ལགས། ཤེས་རིག་ཁ་ཐུག་ལས་ད་ལྟོ་འབདཝ་འབད་ས་འདུག། འདི་གི་ཐོག་ཁ་ལུ་མི་སྡེ་གིས་རྒྱབ་སྐྱོར་འབད་ཕམ་གྱིས་རྒྱབ་སྐྱོར་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཨ་ལུ་ཚུ་འདི་ཨ་ལུ་ང་བཅས་ཀྱི་རེ་འདོད་བསྐྱེད་པའི་གི་ཨ་ལུ་སྦེ་ར་སྦོམ་འགྱོ་འོང་ཟེར་ཞུ་ནི་ལགས། བཟའ་ཞིམ་མེ་གསུམ་འཛོམས་པ་ལས་ཧྲོག་ཧྲོག་བྱེད་པའི་དགྲ་ཅིག་འདྲོག་ཟེར་གསུངས་བཞག་སྟེ་ཡོད་ལགས། ད་ང་བཅས་གསུམ་འདི་བསྡོམས་འདྲཝ་ཅིག་འབད་བ་ཅིན་ཨ་ལུ་འདི་སྒྲིང་སྒྲིང་ཐད་ར་ཐད་འོང་ཟེར་ཞུ་ནི་ལགས། ལགས་སོ་ལགས། ལགས་སོ། མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་ལགས། ཨ་ལུ་གི་ཉེན་སྲུང་འདི་གུ་ལགས། ཨ་ལུ་ཉེན་སྲུང་གི་ད་ཅི་བཅའ་ཁྲིམས་ཅིག་ག་ཅི་ཡོད་ཟེར་བ་ཅིན་ད་ཨ་ལུ་རྐྱངམ་ཅིག་ཁྱིམ་ནང་བཞག་པ་ཅིན་འདི་ཁྲིམས་འགལ་ཨིན་ཟེར། ད་རུང་ཨ་ལུ་གདུང་འཚོབ་འབད་བ་ཅིན་རོགས་ཕྱི་རྒྱལ་ཁབ་ལས་འབད་བ་ཅིན་ཏེ་ ཁྲིམས་སྲུང་ལུ་ཏེ་བརྒྱུད་འཕྲིན་བཏང་སྦེ་འབད་བ་ཅིན་ཨ་ལུ་འདི་གཞུང་གིས་འབད་བ་ཨ་ནི་སྦེ་འབད་བའི་སྲོལ་འདུག། ཏེ་ང་བཅས་ནཱ་ལུ་ཁྲིམས་འདི་ཨ་ཙི་ཅིག་བདག་འཛིན་མེདཔ་བཟུམ་ཅིག་སྦེ་ཚོར་ཡི། ཏེ་དོགས་སེལ་ཅིག་གསུང་གནང་བ་ཅིན། ལགས་སོ་ལགས། དཔེ་འདི་ཕར་ཕྱི་རྒྱལ་ཁབ་ལུ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ག་ཐོབ་ས་འགྱོ་འོང་ཟེར་ཞུ་ནི་ལགས། དཔེ་ཕར་ཕྱི་རྒྱལ་ཁབ་ལུ་བལྟ་དགོཔ་མེད་ལགས། ཁོང་ལུ་ཨ་ལུ་ལོ་18ལང་པའི་སྒང་ལས་འགྱོ་དགོ་ལགས། ཁྱིམ་ནང་ལས་འཐོན་ཏེ་གིས། ང་བཅས་འབྲུག་རྒྱལ་ཁབ་ནང་ལུ་འདི་སྔར་སྲོལ་བཟང་པོ་ཡོད་ལགས། ཨ་ནི་འབད་ནི་འདི་གིས་དཔེ་ཕྱི་རྒྱལ་ཁབ་ལུ་བལྟ་ནི་འདི་མི་འོང་ཟེར་ཞུ་ནི་ལགས། ད་ང་བཅས་ནང་ལུ་ག་ཅི་འདི་འགྱོ་བཏུབ་སྨོ་ཟེར་བ་ཅིན་ཕམ་གྱིས་གཅེས་སྐྱོང་གཅེས་གཅེས་ཕངས་ཕངས་འབདཝ་ད་ལུ་ཨ་ལུ་གིས་ཧ་གོ་ར་གོ་ལགས། སློབ་དཔོན་ཚུ་གིས་བསླབ་བྱ་འབདཝ་ད་ལུ་ཉན་ར་ཉན་པས་ལགས། ད་ལྟོ་ག་ཅི་སྨོ་ཟེར་བ་ཅིན་གཅིག་གིས་གཅིག་ལུ་རྒྱབ་སྐྱོར་མེད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ད་ཁྱིམ་ཚང་གི་ཨ་ལུ་ཨིན་མས་བཀོ་བཞག་ཟེར། མེད་པའི་མི་བཏུབ་ཟེར་ཞུ་ནི་ལགས། ད་ཁྱིམ་ཚང་གི་ཨ་ལུ་ཨིན་མས་དགའ་དགའ་ས་ཨིན་ཁྱོད་ར་ཤོག་ཟེར་སླབ་སྦེ་རང་གི་ཨ་ལུ་རྐྱངམ་ཅིག་འཁྱིད་དེ་གིས་སྦེ་རོགས་ཀྱི་ཨ་ལུ་འདི་བཀོ་བཞག་མི་ཚུགས་ལགས། ཨ་ནི་འདི་མེན་པར་ག་ར་མཉམ་རུབ་སྦེ་སྟབས་གཅིག་གུ་འོང་སྟེ་གིས་སྦེ་བཅོ་ཁ་རྐྱབ་ནི་གི་སྟབས་གཅིག་གུ་འོང་སྟེ་གིས་སྦེ་ལམ་ལུགས་སྲོལ་འདི་ལེགས་ཤོམ་བཀལ་ནི་འདི་ང་བཅས་དཔལ་ལྡན་འབྲུག་པའི་མི་སེར་ག་ར་ལུ་ཐོབ་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས། ལགས། ད་དྲི་བ་ཞུ་དོ་ཅིག་འབད་བ་ཅིན་དྲི་བ་འདི་གིས་ར་ཏེ་དུས་ཚོད་མཇུག་བསྡུ་ནི་མས་ལགས། ཏེ་དེ་འབད་ནི་འདི་གིས་ཏེ་དང་པ་གི་བཀོད་ཁྱབ་འདི་ཏེ་དེ་ཅིག་སྦེ་དུས་ཚོད་མཇུག་བསྡུ་སྟེ་གིས་སྦེ་བཞག་གེ་ཟེར་ཞུ་ནི། ད་ང་བཅས་དུས་ཚོད་དུམ་གྲ་རེ་འཐོན་སྦེ་འབདཝ་ད་ལོག་ཅི་ར་ཞུ་དགོ་པས་ལགས། ཏེ་ད་དུས་ཚོད་མ་ཚངམ་ལས་ར་ད་ང་བཅས་ར་དམངས་གཙོའི་རིང་ལུགས་ཟེར་ཏེ་ནང་དོན་ཉིད་ལས་སྲིད་ཚོགས་ཀྱི་ཏེ་རིམ་པ་རྩོད་བསྡུར་འབད་བའི་སྒང་ལས་ཏེ་ནཱ་འདྲ་མཉམ་དང་དྲང་བདེན་འདི་ང་བཅས་ཁ་ཐུག་ལས་ཕུལ་དགོཔ་འདི་ག་ནི་བ་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་དུམ་གྲ་རེ་ལུསཔ་ད་ལུ་ང་བཅས་བཀག་རྐྱབ་ད་མི་འདི་ཏེ་ད་དྲི་བ་གི་ལན་མ་ཐོབ་འདྲཝ་ཅིག་འབད་བ་ཅིན་ཏེ་དོ་རུང་དྲི་བ་འདི་དྲི་བ་སྦེ་ར་ལུས་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ང་བཅས་ཀྱིས་གོ་སྐབས་ལེན་མི་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ལགས། གཉིས་པ་ད་གོ་རིམ་དང་འཁྲིལ་ཏེ་གིས་སྦེ་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ད་ང་བཅས་དྲི་བ་གདམ་ཁ་གི་གོ་རིམ་འདི་ཕུལ་གེ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཅི་ད་དྲི་བ་དང་པ་འདི་གདམ་ཁ་གནང་ས་གཉིས་པ་གསུམ་པ་བཞི་པ་ལྔ་པ་ལས་ཅིག་ལགས། གཉིས་པ་ཞུ་གེ་ལགས། ལགས། དྲི་བ་གཉིས་པ་འདི་ར་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དྲི་བ་གཉིས་པ་འདི་ཏེ་ཁ་ཆེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཟོ་སྐྲུན་ནང་འབྲུག་པའི་ལས་མི་ཡར་སེང་ཟེར་མས་ལགས། བཟོ་སྐྲུན་ནང་ལུ་འབྲུག་པའི་ལས་མི་ཡར་སེང་ཟེར། ལགས་སོ་ལགས། ད་བཟོ་སྐྲུན་ནང་འབྲུག་གི་ལས་མི་འདི་ད་ང་ཡང་བཟོ་སྐྲུན་ནང་ལཱ་འབད་མི་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་འབྲུག་པའི་འདི་ཚུ་ཏེ་འབྲུག་མི་མང་ཤོས་ར་ཏེ་ཁྱད་ཆོས་ཡོད་ཟེར་ཞུ་ནི་ལགས། ཏེ་བཟོ་སྐྲུན་ནང་ལུ་ཏེ་ཀར་པེན་ཊར་ཏེ་མེ་སོན་ཏེ་ཨ་ནི་VTIགི་སི་ཀིལ་འདི་ཚུ་ཡོད་མི་མ་ཚང་ཚང་སྦེ་ཨིན་ཟེར་ཞུ་ནི་ལགས། ད་འདི་མ་ཚད་ང་བཅས་ད་ལཱ་འབད་མི་འདི་ཚུ་ཏེ་མང་ཤོས་ར་ཏེ་ང་བཅས་ད་ལྟོ་ཨ་ནེ་སྦེ་མཇལཝ་སྦེ་བལྟཝ་ད་ཕྱི་གི་མི་འདི་ཚུ་ཨིན་ཟེར་ཞུ་ནི་ལགས། འདི་ག་ཅི་ལས་ཐོནམ་སྨོ་ཟེར་བ་ཅིན་ཕྱི་གི་མི་འདི་ཚུ་ཏེ་ལཱ་གི་འཐུས་འདི་ཨ་ཙི་ཉུངམ་སྦེ་ཐོན་ནི་དེ་གིས་རང་གི་ཁེ་ས་ཨ་ཙི་ཅིག་སྦོམ་བཟོ་ནི་གི་དོན་ལུ་ཏེ་ལཱ་འབད་མི་འདི་ཚུ་མང་ཤོས་ར་ཕྱི་མི་འོང་མི་འདི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀོ་བིཌ་ཀྱི་སྒང་ལུ་ཀོ་བིཌ་ཐོན་མི་སྒང་ལུ་ཏེ་ཕྱི་གི་མི་ཅིག་ཡང་ང་བཅས་ཀྱིས་ཏེ་མ་ལེན་ཟེར་ཞུ་ནི་ལགས། ག་ར་ང་བཅས་འབྲུག་པའི་གི་མི་འདི་ཚུ་གིས་ཁྱིམ་བཟོ་རུང་ཟམ་བཟོ་རུང་དེ་ལས་ག་རི་ལམ་བཙུགས་ནང་བཏང་རུང་ཧེ་མ་ག་རི་ལམ་བཙུགས་ནང་མི་བཏང་ལགས། ང་བཅས་ཀྱི་འབྲུག་པའི་མི་འདི་ཚུ་ག་རི་ལམ་ནང་ལཱ་འབདཝ་ད་ལུ་ཏེ་གནམ་མེད་ས་མེད་ཏེ་དཔའ་ཞུམ་སྟེ་སྡོདཔ་ཨིན་ཟེར་ཞུ་ནི་ལགས། ད་ལྟོ་འབྲུག་པའི་མི་འདི་ཚུ་ག་རི་ལམ་ནང་ལུ་བཙུགས་ནང་བཏང་སྟེ་ག་རི་ལམ་གྱི་ཏེ་ཆུའི་ཡུར་བ་བཟོ་ནི་ཏེ་ག་རི་ལམ་གྱི་རྩིགཔ་རྐྱབ་ནི་འདི་ཚུ་མང་ཤོས་ར་ང་བཅས་འབྲུག་པའི་མི་འདི་ཚུ་ཨིན་ཟེར་ཞུ་ནི་ལགས། ད་ཅི་ཏེ་ཁག་ཆེ་དགོཔ་ག་ཅི་འདུག་ཟེར་བ་ཅིན་ང་བཅས་ཀྱི་སྲིད་བྱུས་འབད་རུང་ང་བཅས་ཀྱི་ཏེ་གཞུང་གི་ཏེ་རྒྱབ་སྐྱོར་འབད་རུང་ཅིག་འདི་ཅིག་འདི་ར་ཨིན་ཟེར་ཞུ་ནི་ལགས། རྒྱལ་ཡོངས་ལས་མི་གི་གླ་ཆ་ད་ལྟོ་བལྟཝ་འདྲཝ་ཅིག་འབད་བ་ཅིན་ཉིནམ་གཅིག་ལུ་ཏི་རུ་215ཨིན་ལགས། ད་དན་ཏྲག་གི་ལཱ་འབད་མི་འདི་ཚུ་བལྟ་བ་ཅིན་ཁོ་ཟླཝ་གཅིག་ལུ་18000རེ་བྱིན་མས་ཟེར་ཞུ་ནི་ལགས། དན་ཏྲག་གི་ལཱ་འབད་མི་ང་བཅས་མི་སེར་འདི་ཚུ་མང་ཤོས་ར་མ་གཟིགས་ཏེ་ལགས། འདི་ནང་དུ་ལས་ནི་ལས་ར་ང་བཅས་ཁ་གླིང་གི་དང་ཝམ་རོང་གི་མི་སེར་འདི་ཚུ་མང་ཤོས་ར་ནཱ་འདི་ཚུ་མཇལ་ད་ལགས། མུ་ཤོ་ལས་མར་མུ་ཤོ་ལས་འགོ་བཙུགས་ཏེ་ནཱ་ཡོན་ཕུ་ལ་ཚུན་ཚོད་ཁ་གླིང་གི་མི་སེར་འདི་ཚུ་ཏེ་དན་ཏྲག་ནང་ཏེ་ལཱ་འབད་དེ་ཡོད་ཟེར་ཞུ་ནི་ལགས། འདི་ག་ཅི་སྦེ་ཁོང་དྲན་དྲག་ནང་འགྱོཝ་སྨོ་ཟེར་བ་ཅིན་ཏི་རུ་ལེགས་ཤོམ་འདུག་ལགས། ཁྲི་ལེགས་ཤོམ་ཅིག་མེད་ལགས། ཏེ་ང་བཅས་ཏེ་ཁག་འབག་ནང་ལུ་འདི་གནམ་མེད་ས་མེད་མ་འོང་མི་འདི་ཏེ་ཁོང་ལུ་ཁེ་ཕན་མེད་ནི་འདི་གིས་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ལགས་སོ། བཀའ་ཤག་དག་པ་ཅིག་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ད་གསལ་བརྗོད་འདི་དེ་ཅིག་སྦེ་མཇུག་བསྡུ་དཔ་འདྲཝ་ཅིག་འབད་བ་ཅིན་ད་དུས་ཚོད་འདི་དེ་ཅིག་སྦེ་ཞབས་ཞུམ་ད་ལུ་ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི། ནཱ་གིས་གསུང་དོ་བཟུམ་སྦེ་ར་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བཟོ་སྐྲུན་གྱི་ས་གོ་ཏེ་ལམ་བདའ་སྟེ་གིས་སྦེ་ལཱ་འབད་དགོ་པའི་གི་ས་གོ་ས་རུ་རྡོ་རུ་གི་ལཱ་འབད་མི་འདི་མང་ཤོས་ཅིག་ར་ང་བཅས་ར་ཕྱི་ཁ་ལས་ཨིན་པས་ཟེར། ཏེ་ད་ནང་ན་འདི་དངུལ་འདི་ཡར་སེངམ་འདྲཝ་ཅིག་འབད་བ་ཅིན་མི་སེར་ཚུ་གི་ཁ་ཐུག་ལས་འདི་ནང་བཅའ་མར་གཏོགས་ཚུགས་ནི་མས་ཟེར། ཏེ་ནཱ་གིས་གསུངས་པའི་འབདཝ་ད་ཤར་ཕྱོགས་ཁ་ཐུག་འབད་བ་ཅིན་ཡོདཔ་ཅིག་ར་མང་ཤོས་ར་ལཱ་འབད་མི་འདི་ཚུ་ག་ར་ང་བཅས་ར་མི་སེར་སོ་ནམ་པ་ཚུ་ཨིན་པས་ཟེར་ཞུ་ནི་སྦེ། ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ན་གཞོན་ཚུ་གིས་འདི་ནང་བཅའ་མར་གཏོགས་ཏེ་གིས་སྦེ་ལཱ་འབད་དགོཔ་འདི་ཁག་ཆེ་ནི་ཨིན་པས། ན་གཞོན་འདི་བཟོ་སྐྲུན་གྱི་ས་གོ་ནང་ལུ་ལཱ་འབད་ནི་གི་དོན་ལུ་ཐབས་ལམ་ངེས་ཏིག་དགོ་པའི་ཐབས་ལམ་ཅིག་ག་ཅི་ཡོད། ཏེ་ཐབས་ལམ་ཅིག་འདི་ང་བཅས་ཉིནམ་གླ་ཆ་མེན་པར་ཁོང་ལུ་ཁག་འབག་གི་ལཱ་བཟུམ་སྦེ་ཀོ་མུ་ནི་ཊི་ཀོན་ཊེཀཊ་བཟུམ་སྦེ་ཏེ་བཟོ་བ་ཅིན་ཁོང་ལུ་ཁེ་ཕན་མངམ་ར་འབྱུང་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་ཁ་གླིང་ལུ་དག་པ་ཅིག་ལགས་ཁོང་སི་ཀིལ་ཡོད་མི་ཏེ་ལྕགས་ཀྱི་ལཱ་འབད་མི་བིལ་ཌིང་གི་ཀོན་ཀི་རིཊ་འབད་ཚུགས་མི་ཟམ་བཟོ་ཚུགས་མི་ཏེ་མང་ཤོས་ར་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བང་ཁྲ་ལུ་ཁག་འབག་གི་ལཱ་ཅིག་འབད་དེ་ད་ལཱ་འབད་མི་ག་ར་ཁ་གླིང་ལས་ཏེ་འཁྱིད་འགྱོ་ཡི་ཟེར་ཞུ་ནི་ལགས། ཁོང་འདི་ཚུ་ལུ་མ་བཏུབ་བཏུབ་སྦེ་བཟའ་ནི་འཐུང་ནི་སེཕ་ཊི་འདི་ཚུ་མེན་ཊེན་འབད་ཁོང་གི་ཏེ་སྐྱིད་སྡུག་འདི་ཚུ་ང་བཅས་ཀྱིས་བལྟ་ཚུགས། ཟླ་རིམ་གྱི་ཏོ་ལོབ་སྤྲོད་མ་རན་རུང་ང་བཅས་ཀྱིས་ཁོང་ལུ་དགོ་པའི་གི་ཏི་རུ་འདི་ཚུ་སྤྲོད་ཚུགས། ལེགས་ཤོམ་འབད་བ་ཅིན་ང་བཅས་འབྲུག་མི་འདི་ཚུ་གིས་ལཱ་འབད་ར་འབད་ཟེར་ཞུ་ནི་ལགས། ལགས། ཁྱད་ཆོས་ཡང་ཡོད། ལགས། ལྕོགས་གྲུབ་ཡང་ཡོད། འཐུས་མི་ཤོག་ཟེར་ཞུ་ནི་ལགས། ལགས། ད་ཁྱད་ཆོས་དང་ལྕོགས་གྲུབ་ཡོད་པའི་གི་ལོ་རྒྱུས་གསུངས་ཏེ་ལགས། ཀོ་བིཌ་19་ལས་བརྟེན་ཏེ་གིས་སྦེ་ཀོ་བིཌ་ཀྱི་བྱེམ་ལས་བརྟེན་ཏེ་གིས་སྦེ་ཕྱི་ཁ་གི་ལས་མི་འདི་ཚུ་ནང་ན་བཙུགས་ནི་མེད་པའི་འབདཝ་ད་ང་བཅས་འབྲུག་པའི་ན་གཞོན་ནི་མང་ཤོས་ཅིག་གིས་ར་འདི་ནང་བཅའ་མར་གཏོགས་ཏེ་གིས་སྦེ་འདུག་ལགས། ད་ཨ་ནི་གི་སྙན་ཞུ་ནང་ལུ་ག་ཅི་འདུག་གོ་ཟེར་བ་ཅིན་ང་བཅས་འབྲུག་པའི་གི་ན་གཞོན་ཚུ་ལུ་རིག་རྩལ་འདི་ཉུང་མས་ཟེར་བའི་གི་སྙན་ཞུ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ན་གཞོན་ཚུ་ལུ་ཏེ་རིག་རྩལ་འདི་སྤྲོད་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་ག་ཅི་ཟེར་མས་ལགས། ཏེ་རིག་རྩལ་འདི་ཏེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། དང་པ་གཞུང་གི་ཁ་ཐུག་ལས་ཏེ་སི་ཀི་ལིང་པོ་རོ་གརམ་ཟེར་ཏེ་ཝི་ཊི་ཨའི་འདི་ཚུ་ཡོད་ལགས། ཀར་པེན་ཊི་རི་མེ་སོན་རི་ཏེ་ ད་ལྟོ་ཚུན་ཚོད་ཡོད་མི་ཚུ་གིས་ཏེ་ཝེལ་ཌིང་ཡོད་མི་ཚུ་གི་ནང་ལུ་ཏེ་ན་གཞོན་ཚུ་གིས་ཤུགས་ཐོན་མ་ཚུགས་མས་པ་ལགས། ག་ཅི་སྦེ་ཟེར་བ་ཅིན་ཕྱི་ཁ་ལས་མ་འབོཝ་ད་ལུ་ནང་ན་གི་ཏེ་རིག་རྩལ་འདི་མིན་ནུག་ཟེར་བའི་གི་ལོ་རྒྱུས་ཐོན་མས་ལགས། འདི་མེན་ཟེར་ཞུ་ནི་ལགས། ང་འབད་བ་ཅིན་ཏེ་ཅིག་ཁོང་ཤུགས་སྦེ་ད་ལས་མི་སྦེ་ཏེ་འབད་མ་བཏུབ་མི་འདི་ཅིག་འདི་དངོས་པོ་ར་ཨིན་ཟེར་ཞུ་ནི་ལགས། ཅིག་ད་ང་བཅས་སྦྱིན་བདག་འདི་ཚུ་གིས་ཁོང་ལུ་ལེགས་ཤོམ་མ་འབད་བའི་རྟགས་ཨིན་ཟེར་ཞུ་ནི་ལགས། དེ་མེན་པ་ཅིན་ང་བཅས་ཏི་རུ་ལེགས་ཤོམ་བྱིན་ཁོང་གི་མཐུན་རྐྱེན་འདི་ཚུ་ལེགས་ཤོམ་བྱིན་བདག་འཛིན་ལེགས་ཤོམ་འབད་བ་ཅིན་ཏེ་ང་བཅས་ན་གཞོན་འདི་ཚུ་གིས་ཏེ་ལྕོགས་གྲུབ་འདི་ཚུ་ལཱ་བཀལ་ནི་གི་གོ་སྐབས་སྦོམ་ར་ཨིན་ཟེར་ཞུ་ནི་ལགས། དཔལ་འབྱོར་གྱི་གནས་སྟངས་འདི་ཏེ་མར་འགྱོཝ་ལས་བརྟེན་ཏེ་གིས་སྦེ་འབྲུག་པའི་མི་སེར་ག་ར་ཕྱི་རྒྱལ་ཁབ་ཏུ་འགྱོ་དོ་ཟེར་མི་འདི་སྲིད་ཚོགས་ག་ར་གིས་ར་གསུངས་གནང་པས་ལགས། ནཱ་བཞག་དགོཔ་འདྲཝ་ཅིག་འབད་བ་ཅིན་ཅིག་ཨ་ནི་བཟོ་སྐྲུན་གྱི་ས་གོ་འདི་ནང་ལུ་ཕྱི་ཁ་ལུ་བཟོ་སྐྲུན་གྱི་ས་གོ་ནང་འབད་མི་གི་ན་གཞོན་ལེ་ཤ་འདུག་ལགས། འབྲུག་པའི་གི་ན་གཞོན་འདི་ཚུ་གིས་འོང་འབབ་ཅིག་འབོར་ཆེ་ཏོག་ཏོ་སྦེ་བཟོ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་ནཱ་གི་ལཱ་མ་འབད་མི་གི་ལཱ་འདི་ཚུ་མར་ལུ་ལཱ་འབདཝ་ཨིན་པས་ལགས། ད་ཨ་ནི་འོང་འབབ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་ནང་ལུ་ཏེ་ས་རུ་རྡོ་རུ་གི་ལཱ་འདི་ན་གཞོན་ཚུ་གིས་འབད་ནི་གི་གོ་སྐབས་ལེན་ཨིན་མས། དེ་འབདཝ་ད་འོང་འབབ་འདི་བཟོ་ཚུགས་པའི་ཐབས་ལམ་ཅིག་ག་ཅི་ཡོད་ལགས། ད་ང་བཅས་ཏེ་ན་གཞོན་གྱི་ལཱ་གི་གོ་སྐབས་བཟོ་བ་ཅིན་དཔལ་འབྱོར་གནས་སྟངས་འདི་སྒྲིང་སྒྲིང་བཟོ་དགོ་ཟེར་ཞུ་ནི་ལགས། རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་སྒྲིང་སྒྲིང་བཟོ་དགོ། རྒྱལ་ཁབ་ཀྱི་ལས་འགུལ་མངམ་ཐོན་དགོ་ཟེར་ཞུ་ནི་ལགས། འདི་ནང་ལུ་ཏེ་དཔལ་འབྱོར་གནས་སྟངས་ལས་བརྟེན་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་རང་གི་རིག་རྩལ་དང་འཁྲིལ་ཏེ་རང་གི་ཏེ་སོ་ནམ་ཞིང་ལཱ་འབད་རུང་ཏེ་རང་རྐྱངམ་གཅིག་གིས་བཟའ་ནི་འཐུང་ནི་གི་དོན་ལུ་མེན་པར་ཏེ་རྒྱ་ཆེཝ་སྦེ་ཀོ་མུ་ནི་ཊི་ཕར་མིང་ཟེར་སྤྱི་རུབ་སོ་ནམ་ཕར་མིང་ཟེར་བཟོ་སྟེ་གིས་སྡེ་ཚན་སྡེ་ཚན་བཟོ་སྟེ་གིས་ཏི་རུ་བཟོ་ནི་གི་གོ་སྐབས་སྦོམ་ར་ཡོད་ཟེར་ཞུ་ནི་ལགས། དེ་མ་ཚད་ད་རུང་ན་གཞོན་འདི་ཚུ་གིས་ཏེ་རང་གི་འཕྲུལ་ཆས་ཁང་བཙུགས་ནི་ཝརཀ་ཤོབ་འདྲཝ་བཙུགས་ནི་ད་རུང་ཏེ་ཁག་འབག་གི་ལཱ་ཏེ་སབ་ཀོན་ཊེཀཊ་འབད་ནི་གི་ཏེ་གོ་སྐབས་སྦོམ་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་རང་རྐྱངམ་གཅིག་གིས་གོ་མི་བཏུབ། སྡེ་ཚན་སྡེ་ཚན་བཟོ་སྦེ་ཏེ་འབད་བ་ཅིན་ཏེ་གོ་སྐབས་སྦོམ་སྦེ་ར་ཡོད། ད་ནཱ་ལས་ང་བཅས་འཆར་གཞི་13པ་ནང་ལུ་ཏེ་ལས་འགུལ་སྦོམ་ཤོས་མངམ་ར་ཐོན་འོང་། དེ་ལུ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་གོ་སྐབས་ཡོད་ཟེར་མི་འདི་གིས་སྦེ་མཇུག་བསྡུ་བཞག་གེ་ལགས། ལགས། ནང་འཁོད་ལུ་དྲི་བ་དྲི་ནི་གི་གོ་སྐབས་འདི་ཕུལ་གེ་ལགས། དོན་ཚན་འདི་གུ་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ཡང་ཐད་ཀར་དུ་ར་དྲི་གནང་ལགས། ལགས་སོ་ལགས། བཟོ་སྐྲུན་ནང་ལུ་འབྲུག་པའི་གི་ལས་མི་ཡར་སེང་འདི་ཨིན་ལགས། དོན་ཚན་འདི། ལགས་སོ་ལགས། ང་ ང་བཅས་འབྲུག་པའི་གི་ན་གཞོན་ཚུ་ལཱ་བཀལ་བཀལ་བའི་ཉམས་མྱོང་ཡོད་ཟེར་ཞུ་ནི་ལགས། ད་ཕྱི་ཁ་གི་ལཱ་ཕྱི་ཁ་མི་གིས་ལེགས་ཤོམ་འབདཝ་མས། ཏི་རུ་ཁོང་གིས་ཉུང་སུ་ཅིག་ལེནམ་མས། ཏེ་ང་བཅས་ནཱ་གི་ན་གཞོན་ཚུ་གིས་ལཱ་གནམ་མེད་ས་མེད་ཆེམ་ཅིག་འབད་མི་ཚུགས་པས། ཏི་རུ་མཐོ་སུ་ཅིག་མས། ད་ཨ་ནི་འདི་ནཱ་གིས་ག་དེ་སྦེ་ཡར་དྲག་བཏང་ནི་སྨོ་ཟེར་ཞུ་ནི་ལགས། ད་འདི་བདེན་ཟེར་ཞུ་ནི། གཅིག་ལས་འབད་བ་ཅིན་མི་བདེན་ཟེར་ཞུ་ནི་ལགས། ད་བདེན་ཟེར་ཞུ་མི་འདི་ཏེ་ང་བཅས་ཀྱིས་རྣམ་གྲངས་ཀྱི་ལཱ་སྤྲོད་སྦེ་འབད་བཅུག་པ་ཅིན་ཏེ་གནམ་མེད་ས་མེད་ཀྱི་ལཱ་ཤུགས་ཅིག་ང་བཅས་ཀྱིས་མི་གཟིགས་ཟེར་མི་བདེན་ཟེར་ཞུ་ནི་ལགས། ང་བཅས་མནོ་ཚོར་དོ་བཟུམ་སྦེ་ཏེ་ཚོགས་དགོཔ་འདི་ཐོན་འགྱོ་མི་ཟེར་ཞུ་ནི་ལགས། ད་འདི་ཐོབ་ཐང་གནས་སྐབས་ག་ཅི་ཏེ་སྨོ་ཟེར་བ་ཅིན་ཏེ་རང་གི་གན་རྒྱ་ཅིག་བཟོ་དཔེ་འབད་བ་ཅིན་ཊེཀ་ནི་ཀཱལ་སི་པེ་སི་ཕི་ཀེ་ཤཱན་ཟེར་ཨིན་ལགས་ལཱ་གི། ཨ་ནི་གི་ཐོག་དང་འཁྲིལ་ཏེ་གན་རྒྱ་ཅིག་བཟོ་འདི་དང་འཁྲིལ་རྐྱབ་ནུག་ག་མ་རྐྱབ་ནུག་ག་ཏེ་ད་ནི་དབྱེ་ཞིབ་འབད་དེ་གིས་སྤུས་ཚད་ཏེ་ལཱ་གི་སྤུས་ཚད་དགོ་པ་ཅིན་ཏེ་རང་གི་སྤུས་ཚད་ཀྱི་ཏེ་གན་རྒྱ་དང་འཁྲིལ་སྦེ་ལཱ་འབད་ནི་གི་ཏེ་ཧེ་མ་ལས་ར་བཟོ་དགོ་ཟེར་ཞུ་ནི་ལགས། ད་རྣམ་གྲངས་ཀྱི་ལཱ་གི་འདི་ང་བཅས་ཀྱིས་ཏེ་གནམ་མེད་ས་མེད་ཏེ་ང་གིས་ཡང་ཏེ་ཨ་ནི་སྦེ་མཐོང་ཡི། ལཱ་གི་གྲུབ་འབྲས་ཡང་གནམ་མེད་ས་མེད་ཅིག་སྦྱིན་བདག་ལུ་ཡང་གནམ་མེད་ས་མེད་ཅིག་ཏེ་ཁ་ཙ་སྟོན་མི་ཚུགས། ཏེ་གནས་སྐབས་ཅིག་འདི་ཏེ་ཁོང་ལུ་ཁག་འབག་སྦེ་ཏེ་ལཱ་འདི་ཏེ་སྤུས་ཚད་དང་བསྟུན་སྦེ་ཧེ་མ་ག་ཨིན་མི་འདི་ར་ང་བཅས་གན་རྒྱ་ནང་ཚུད་མི་བཟུམ་སྦེ་ར་འབད་བ་ཅིན་ཏེ་ལཱ་གི་གྲུབ་འབྲས་ལེགས་ཤོམ་སྦེ་ཐོབ་ཚུགས་ཟེར་ཞུ་ནི། ལགས། དྲི་བ་དྲི་མི་ཡོད་པ་ཅིན་ལགས། ལགས། འབྲུག་མཐུན་སྒྲིལ་ལུ་ལགས། ལགས། བཀའ་དྲིན་ཆེ་ལགས། ཅིག་ང་བཅས་ར་གིས་ད་ལཱ་འབད་ནི་གི་སྤྲོ་བ་བསྐྱེད་དགོ་མི་བསྐྱེད་དགོཔ་འདྲ་ཅིག་འབད་བ་ཅིན་ཏེ་ཅིག་ང་བཅས་རྒྱལ་ཡོངས་གླ་ཆ་གི་ཏེ་ད་འཐུས་འདི་ཡར་སེང་འབད་ནི་འདི་ཨིན་མས། ང་བཅས་ར་ཁ་ཐུག་ལས་ཏེ་འཐུས་ཡར་སེང་འབད་ནི་གི་ཏེ་ད་འདི་ཁས་བླངས་ཡོད་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་ར་འབྲུག་པའི་གི་ཁྱིམ་སྒྲིང་ཁྱིམ་ནང་ལས་ཕར་བཟོ་སྐྲུན་གྱི་ནང་ལུ་ཏེ་མང་ཤོས་ར་རྒྱ་གར་གྱི་ལས་མི་འོང་མས་ལགས། ཏེ་ད་སྦྱིན་བདག་འདི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ང་བཅས་ར་གི་འབྲུག་པའི་ཨ་ལོ་ཚུ་གིས་ལཱ་འདི་སྤུས་ཚད་ཅན་ཅིག་དང་ཏེ་ལོ་སྟོན་མི་ཚུགས་པས་ཟེར། ཏེ་འདི་སྤུས་ཚད་ཅན་དང་ཏེ་ལཱ་འདི་ལོ་སྟོན་ཚུགསཔ་སྦེ་བཟོ་དགོཔ་འདྲ་ཅིག་འབད་བ་ཅིན་ཐབས་ལམ་ག་ཅི་བཟུམ་ཅིག་བསྟེན་ཚུགས་པ་ཅིན་དྲག་ག་ཟེར། མ་པ་ཏེ་ལ་ལུ་ཅིག་ནང་ལུ་སྤུས་ཚད་དང་ལྡནམ་སྦེ་མ་ཐོན་འོང་ལགས། འདི་ཟེར་བ་ཡང་ཅིན་ལཱ་འབད་མི་འདི་གིས་ཏེ་ཁྱད་ཆོས་མི་འོང་ཟེར་ཞུ་ནི་ལགས། ད་མིས་ཏྲི་གིས་ལཱ་འབད་ནི་གི་འདི་ད་ལེ་བར་གྱིས་ལཱ་འབད་བ་ཅིན་སྤུས་ཚད་མི་ཐོན་ལགས། སྤུས་ཚད་དགོ་པ་ཅིན་ཏེ་ཁྱད་ཆོས་ཡོད་མི་སི་ཀིལ་ཡོད་མི་སྦྱོང་བརྡར་འབད་ཚར་མི་འདི་ན་གཞོན་འདི་ཚུ་བཙུགས་དགོ་ཟེར་ཞུ་ནི་ལགས། ད་ལྟོ་རྣམ་པ་སྣ་ཚོགས་ང་བཅས་ནང་ལུ་ཡོད་ལགས། ད་བདེ་སྲུངཔ་གིས་ཡང་ཏེ་སི་ཀི་ལིང་པོ་རོ་གརམ་རི་སི་ཀི་ལིང་པོ་རོ་གརམ་ཟེར་རྣམ་པ་སྣ་ཚོགས་ན་གཞོན་འདི་ཚུ་ཁྱད་ཆོས་བཟོ་སྟེ་ཡོད། ཁོང་གི་ལྟ་བ་དང་ལྟ་བ་ར་ཏེ་སྤུས་ཚད་ཀྱི་ལྟ་བ་ལུ་གཞི་བཞག་སྟེ་སྦེ་ཏེ་ལཱ་འབད་འབདཝ་ཟེར་ཞུ་ནི་ལགས། ལགས། གཞན་མི་དྲི་བ་དྲི་ནི། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་ལགས། ལགས། ད་ང་བཅས་ར་ན་གཞོན་འདི་ཚུ་ཏེ་བཟོ་སྐྲུན་ནང་ལུ་ཏེ་ལཱ་འབད་ནི་ཨ་ཙི་ཅིག་ལཱ་ཁག་ཏེ་ལཱ་འབད་བཅུག་ནི་འདི་ཨ་ཙི་ཅིག་ལཱ་ཁག་ཁག་སུ་ཅིག་མས་ཟེར་ཞུ་ནི། ཏེ་ནཱ་མི་སེར་མང་གཙོ་ཚོགས་པ་གི་ཁས་བླངས་ནང་ལུ་ད་ཁོང་ལུ་སྤྲོ་བ་དང་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལུ་ཏེ་ག་དེ་སྦེ་ར་ཚུད་དེ་ཡོད་ག་ཟེར་ཏེ་དྲི་བ་ཐུང་ཀུ་ཅིག་དེ་སྦེ་ཞུ་དོ་ཟེར་ཞུ་ནི། ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ནཱ་མི་སེར་འདི་ཚུ་གིས་ཏེ་རྒྱབ་སྐྱོར་གནང་གཞུང་སྐྱོང་གི་གོ་སྐབས་གནང་དྲགས་འབད་བ་ཅིན་ཏེ་ན་གཞོན་གྱི་གོ་སྐབས་འདི་ང་བཅས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ལུ་ལོ་རེ་ལུ་སྟོང་ཕྲག་10་རེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་མ་ཚད་སྟོང་ཕྲག་གཉིས་དེ་ཅིག་ཌི་ཇི་ཊལ་སེཀ་ཊར་ལུ་ཡོངས་འབྲེལ་གྱི་ནང་ལུ་ཏེ་ལཱ་གཡོག་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལཱ་གཡོག་གི་གོ་སྐབས་མང་ཤོས་ར་ག་ཏེ་ལས་ཐོནམ་སྨོ་ཟེར་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་གི་གློག་མེ་ལས་འགུལ་སྦོམ་ཤོས་དྲུག་ཏེ་ཆུང་ཤོས་དགུ་བསྡོམས་15་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། འདི་ནང་ལུ་ལཱ་གཡོག་གི་གོ་སྐབས་མ་ཚང་ཚང་སྦེ་རིག་རྩལ་འདི་གསུངས་གནང་ལགས། རིག་རྩལ་ན་གཞོན་གྱི་རིག་རྩལ་གོང་འཕེལ་བཏང་ནི་གི་དོན་ལུ་ཟེར། ད་རིག་རྩལ་གོང་འཕེལ་འདི་ཏེ་ད་ལྟོ་བཏང་བཏང་ས་ར་ཡོད་ཟེར་ཞུ་ནི་ལགས། ད་ང་ད་ཅི་ཡང་ཞུ་ཡི། ཏེ་ང་བཅས་གཞུང་གི་སློབ་གྲྭ་ནང་ལུ་VTI་ཟེར་ཡོད་ལགས། VTI་གི་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ཏེ་ཏེ་བདེ་སྲུངཔ་གི་ཁ་ཐུག་ལས་སི་ཀི་ལིང་པོ་རོ་གརམ་ཏེ་རི་སི་ཀི་ལིང་པོ་རོ་གརམ་ཟེར་ཁས་བླངས་ནང་ག་ཅི་ཚུད་དེ་ར་ཡོད་ག་གསུང་དགོ་ནི་མས་ལགས། ཁས་བླངས་ནང་ག་ཅི་ར་ཚུད་ཁས་བླངས་ནང་ཡང་ཡོད་ལགས། ང་བཅས་ད་ན་གཞོན་ད་ན་གཞོན་ཧེ་མ་སི་ཀིལ་ཐོབ་མི་འདི་ཚུ་ད་རུང་ན་གཞོན་འདི་ཚུ་གསརཔ་འོང་མི་འདི་ཚུ་ལུ་འཕྲོ་མཐུད་སྦེ་ང་བཅས་ཀྱིས་ཏེ་སི་ཀི་ལིང་འདི་ཚུ་བྱིན་ནི་གི་ཁས་བླངས་དེ་སྦེ་ར་ཡོད་ཟེར་ཞུ་ནི། ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ལགས་ལགས། ང་བཅས་ཀྱི་ད་འབྲུག་པའི་ལས་མི་ད་དཔེ་འབད་བ་ཅིན་ནཱ་གིས་གསུངས་དོ་བཟུམ་སྦེ་ད་མིས་ཏྲི་བཟུམ་ཅིག་ད་ཨོསི་ཊྲེ་ལི་ཡ་ནང་ཨོསི་ཊྲེ་ལི་ཡ་ལས་ཕར་འགྱོ་སྦེ་འབད་བ་ཅིན་ཏེ་ཁོང་གིས་འདི་ད་ཀོ་ལི་ཕའིཌ་མིས་ཏྲི་བཟུམ་སྦེ་ ཨ་ནི་མཁས་མཆོག་ད་མིས་ཏྲི་མཁས་མཆོག་བཟུམ་སྦེ་ཏེ་ཁོང་གི་ད་ཏི་རུ་འདི་ཏེ་མི་བྱིན་མས་ཟེར་ཏེ་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་ནཱ་གིས་འབད་བ་ཅིན་འདི་སྐོར་ལས་ཏེ་གསུང་ནི་ག་ཅི་ཡོད་ག་ཏེ་ནཱ་གསུང་གནང་ཟེར་ཞུ་ནི་ལགས། ཏེ་དེ་བ་ང་གིས་ཧ་གོ་དོ་བཟུམ་འབད་བ་ཅིན་ང་བཅས་ནཱ་གི་མིས་ཏྲི་འདི་ཚུ་མར་ལུ་ཐོབ་མི་བཟུམ་སྦེ་ནཱ་ལུ་མི་ཐོབ་པས་ཟེར་བའི་དྲི་བ་ཨིན་ན་ལགས། མེན། ང་གིས་ཞུ་མི་འདི་ཨ་ནི་ལགས། ད་ང་བཅས་ནཱ་འབྲུག་གི་ད་མིས་ཏྲི་འདི་ནཱ་འབད་བ་ཅིན་ད་མཁས་མཆོག་གི་གྲལ་ཁར་ཚུད་མས་པ་ལགས། ཏེ་ཕར་ལྷོདཔ་ད་ལུ་ད་ཨོསི་ཊེ་ལི་ཡ་བཟུམ་ཅིག་ནང་ལུ་ལྷོདཔ་ད་ལུ་ད་མཁས་མཆོག་གི་གྲལ་ཁར་མི་ཚུད་ཟེར། ཨ་ནི་འདི་ནཱ་གིས་ག་ཅི་མནོཝ་སྨོ་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ ལགས། ནཱ་གི་མཁས་མཆོག་ཚུ་ཨོསི་ཊེ་ལི་ཡ་ལྷོདཔ་ད་མཁས་མཆོག་གི་གྲངས་སུ་མི་ཚུད་པས་ཟེར་མས་ལགས། ག་ཅི་མནོ་བསམ་བཏང་མས། མར་ལུ་ཡང་མཁས་མཆོག་འདི་ཚུདཔ་བཟུམ་ཅིག་ཨིན་ལགས། ང་འབད་བ་ཅིན་ལགས། ལགས། ལན་དེ་ཅིག་ར་ཨིན་ན་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་དྲི་བ་གི་གོ་སྐབས་འདི་ཕུལ་དོ་ཅིག་འབད་བ་ཅིན་ལན་འདི་ཏེ་དུམ་གྲ་ཅིག་ལཱ་ཁག་རྐྱབ་ནི་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་རིམ་པ་གཉིས་པ་གི་འདི་ཏེ་དྲི་བ་གདམ་འཐུ་དང་དེ་བཟུམ་སྦེ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་སྟེ་གིས་སྦེ་ཡོད། ད་ང་བཅས་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཏེ་དྲི་བ་གདམ་ཁ་གི་གོ་སྐབས་འདི་ཕུལ་གེ་ཟེར་ཞུ་ནི་ཨིན་ལགས། གསུམ་པ། ལགས། གདམ་ཁ་འདི་དང་པ་གཉིས་པ་གསུམ་པ་བཞི་པ་ལྔ་པ་ཡོད་པའི་གྲས་ལས་གསུམ་པ་འདི་གདམ་ཁ་རྐྱབ་ཡི་ལགས། ཏེ་ཡར་ལས་ང་བཅས་ར་གདམ་ཁ་གི་ཤོག་ཐམ་འདི་མ་ཁྲིམས་ལས་ར་གསུམ་པ་འདི་གནམ་མེད་ས་མེད་ས་ལང་བསམ་ཅིག་སྦེ་ར་གདམ་ཁ་གནང་ད་ཡི། དེ་འབདཝ་ལས་བརྟེན་ཏེ་གིས་སྦེ་གསུམ་པ་འདི་ཁ་ཕྱེ་བཀའ་དྲིན་བསྐྱང་གནང་ལགས། ཕྱགས་སྙིགས་འཛིན་སྐྱོང་ཟེར་མས་ལགས། ཕྱགས་སྙིགས་འཛིན་སྐྱོང་ཟེར། ལགས། ད་ང་ར་གི་འདེམས་ཁོངས་བཟུམ་ཅིག་ནང་ལས་ཕར་འབད་བ་ཅིན་ད་ང་བཅས་ཀྱི་ཕྱགས་སྙིགས་ཀྱི་དཀའ་ངལ་འདི་ཏེ་ལོ་གཅིག་བ་ལོ་གཅིག་ཡར་ད་འགྱོཝ་མས་ཟེར་ཞུ་ནི་ལགས། ད་ང་བཅས་ཀྱི་ཕྱགས་སྙིགས་ངོ་མ་འདི་ད་ཤོག་གུ་གི་ཏེ་དཀའ་ངལ་འདི་ད་དཀའ་ངལ་ཡོད་ཟེར་ཞུ་ནི་ལགས། ཤོག་གུ་གི་དཀའ་ངལ་འདི་ད་ང་བཅས་ཀྱི་ད་མི་རློབས་མངམ་ཡོདཔ་ད་ལུ་ད་ཕྱགས་སྙིགས་ཀྱི་དཀའ་ངལ་འདི་མངམ་འགྱོཝ་མས་ཟེར་ཞུ་ནི་ལགས། ད་དེ་འབད་ནི་དེ་གིས་ད་ཝམ་རོང་འདེམས་ཁོངས་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ཀྱི་ཕྱགས་སྙིགས་ཀྱི་ད་ཝེསཊ་མེ་ནེཇ་མེནཊ་འདི་ག་དེ་སྦེ་འབད་ཚུགས་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ད་མ་གཞི་གི་ད་དྲུང་ཁག་གི་ཁ་ཐུག་ལས་འབད་བ་ཅིན་ད་རུང་ཏེ་ང་བཅས་ཀྱི་ད་ཕྱགས་སྙིགས་ཀྱི་ད་སྣུམ་འཁོར་འདི་ཧབ་ཏ་གཅིག་ལུ་ཚར་གཉིས་ད་འོང་ནི་ཡོད་ཟེར་ཞུ་ནི་ལགས། ད་ཕྱགས་སྙིགས་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཡང་ཏེ་ང་བཅས་ཀྱི་ཏེ་ཝེསཊ་མེ་ནེཇ་མེནཊ་གི་ཏེ་ང་བཅས་ཀྱི་ད་ཕོ་ཀཱས་འབད་དེ་གིས་སྦེ་ད་བརྩོན་འགྲུས་མངམ་ཨ་ནི་ཕོ་ཀཱས་འབད་དེ་གིས་སྦེ་ད་ཝེསཊ་མེ་ནེཇ་མེནཊ་ལུ་ཕོ་ཀཱས་མངམ་འབད་དེ་གིས་སྦེ་ཏེ་ང་བཅས་ཀྱི་ད་ཁས་བླངས་གསལ་བསྒྲགས་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་ང་ར་གཡུས་ཁར་སྡོད་ནི་དེ་གིས་ཏེ་ང་གིས་ཏེ་ག་ཅི་མནོཝ་སྨོ་ཟེར་བ་ཅིན་ད་ཝེསཊ་མེ་ནེཇ་མེནཊ་འདི་ག་དེ་སྦེ་ཕེསི་འབད་ནི་སྨོ་ཟེར་བ་ཅིན་ད་ང་བཅས་ཀྱིས་ད་དང་པམ་འདི་ར་ད་མི་འདི་ཚུ་ལུ་ད་གོ་བ་བརྡ་སྤྲོད་འབད་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་གཉིས་པ་འབདཝ་ད་ལུ་ཏེ་ཤེས་རིག་གི་ཁ་ཐུག་ལས་ཡང་ཏེ་ང་བཅས་ད་མི་སེར་འདི་ཚུ་ལུ་ཏེ་རྒྱབ་སྐྱོར་འབད་ནི་གི་ཏེ་ལམ་ཅིག་ཐོབ་མས་ཟེར་ཞུ་ནི། ཏེ་གསུམ་པམ་འདི་ཏེ་ང་བཅས་ཀྱིས་ད་ཕྱགས་སྙིགས་འཛིན་སྐྱོང་འབད་ནི་གི་དོན་ལུ་ཏེ་ང་བཅས་ཀྱིས་ད་ཌསཊ་བིན་དང་ཨ་ནི་འདི་ཚུ་ཡང་ད་ས་གོ་འདི་ང་བཅས་ཀྱིས་ད་ལེགས་ཤོམ་སྦེ་བལྟ་སྟེ་གིས་སྦེ་ཏེ་དཔེ་འབད་བ་ཅིན་ད་སློབ་ཕྲུག་ཨ་ལུ་ཅིག་མས། ད་ང་བཅས་སློབ་ཕྲུག་ཨ་ལུ་འདི་ཚུ་གིས་ཏེ་ཕྱགས་སྙིགས་འདི་ཚུ་བཀོཝ་ད་ལུ་ཏེ་ཌསཊ་བིན་ཅིག་མེད་པ་ཅིན་ཏེ་ཕྱགས་སྙིགས་ག་ཏེ་ད་ཐེམ་ཐེ་ཁ་ལས་ཕར་ཏེ་དེ་སྦེ་བཀོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱིས་ད་ཝེསཊ་མེ་ནེཇ་མེནཊ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཏེ་དང་པམ་འདི་ད་མི་སེར་འདི་ཚུ་ཏེ་ཨེ་ཇུ་ཀེཊ་འབད་དགོ་པས་ལགས། ང་བཅས་མི་སེར་ཨེ་ཇུ་ཀེཊ་གོ་བ་བརྡ་སྤྲོད་འབད་དགོཔ་འདི་ཏེ་གལ་ཆེ་ཟེར་ཞུ་ནི། ད་གཉིས་པམ་ཟེརཝ་ད་ལུ་ཏེ་ང་བཅས་ད་གསོ་བ་གི་ཁ་ཐུག་ལས་ཡང་ཏེ་ང་བཅས་ཀྱིས་ད་བཙོག་པ་མངམ་ཐོནམ་ད་ལུ་ཏེ་ང་བཅས་ཀྱི་གཟུགས་ཁམས་ལུ་ག་དེ་སྦེ་ཏེ་གནོད་པ་བཀལཝ་ཨིན་ན་ཨ་ནི་སྐོར་ལས་ཡང་ཏེ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་དགོ་པས་ཟེར་ཞུ་ནི། ཏེ་ཏེ་ཝེསཊ་མེ་ནེཇ་མེནཊ་ད་ང་བཅས་ཀྱི་ད་མི་སེར་འདི་ནང་ལུ་ཏེ་ཁག་ཆེཝ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ད་དུས་ཚོད་དུམ་གྲ་ཅིག་འདུག། ལགས། དུས་ཚོད་དུམ་གྲ་ཅིག་འདུག་ཟེར་ཞུ་བའི་གི་ཚིག་འདི་གིས་དུས་ཚོད་མཇུག་བསྡུ་ཚུགསཔ་མས་ལགས། ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ། ད་འཁྲུངས་སྐར་ལུ་མ་འབད་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་པས་ལགས། ང་བཅས་ར་ཕྱགས་སྙིགས་བསྡུ་ལེན་གྱི་སྣུམ་འཁོར་འདི་ཚུ་ཡང་བཙུགས་ཏེ་གི་སྦེ་འདུག། དེ་བཟུམ་སྦེ་ར་ཏེ་ད་ལྟ་རྟོག་དང་འདི་ཚུ་ཡང་ལེགས་ཤོམ་སྦེ་ར་འབད་བའི་གི་འདུག། གྲོང་གསེབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཕྱགས་སྙིགས་འཛིན་སྐྱོང་འདི་འབད་ནི་གི་དོན་ལུ་མཐུན་རྐྱེན་དང་ཞབས་ཏོག་ཁག་ཆེ་ཏོག་ཏོ་དགོཔ་ག་ཅི་ཟེར་ཨིན་པས་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་ཕྱགས་སྙིགས་འཛིན་སྐྱོང་འབད་ནི་གི་འཕྲུལ་ཆས་ག་དེམ་ཅིག་བྱིན་ཏེ་གི་འབད་ས་ཅི་རུང་ད་གཙོ་བོ་འདི་ར་མི་སེར་གྱི་སེམས་འདི་མེན་པ་ལགས། ལགས། ད་ང་བཅས་ཀྱིས་ཞབས་ཏོག་འདི་གུ་ར་གསུང་གནང་ལགས། མཐུན་རྐྱེན་ག་ཅི་དགོཔ་སྦེ་ཟེར་མས་ཟེར། མཐུན་རྐྱེན་འདི་ད་ལྟོ་གི་འདི་གིས་བཏུབ་པས་ཨིན་ན་ལགས། མཐུན་རྐྱེན་ང་གིས་འབད་བ་ཅིན་འདི་མཐུན་རྐྱེན་ལས་མངམ་མི་སེར་གྱི་ནི་ཏེ་མནོ་ཐངས་འདི་ཏེ་བསྒྱུར་བཅོས་འབད་དགོ་པས་ཟེར་ཞུ་ནི་ཨིན་ལགས། ལགས། ད་ད་རིས་ཝམ་ལུང་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཕྱགས་སྙིགས་འདི་ཚུ་སྤུངས་སའི་གི་ས་གོ་ཅིག་བཟོ་སྟེ་གི་སྦེ་འདུག་ལགས། ཨ་ནི་གིས་མི་སེར་ག་ར་སེམས་དགའ་ཏོག་ཏོ་སྦེ་ད་རུང་ཕྱགས་སྙིགས་སྤུངས་སའི་གི་ས་གོ་ཅིག་ཐོབ་ཅི་ཟེར་སེམས་དགའ་སྟེ་གི་སྦེ་འདུག་ལགས། དེ་འབདཝ་ད་ད་ནཱ་ལུ་སྙན་ཞུ་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ར་2019ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ཕྱགས་སྙིགས་འདི་མེ་ཊིག་ཊོན་170ལྷགཔ་ཅིག་དེ་སྦེ་བྱུང་བའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ཕྱགས་སྙིགས་ཀྱི་ས་གོ་འདི་འགོ་དང་པ་ལྷོདཔ་ད་འདི་ཏེ་ག་ཡི་ག་ཡི་ལགས། དུས་ཅི་དུས་ཅི་འབདཝ་ད་ས་གོ་འདི་གིས་སྦོ་ལོགས་ཁར་འགྱོ་མ་ཚུགས། དེ་ལས་དྲིམ་ཁམས་ལུ་སི་སི་གནམ་ས་གོ་ཁམས་ལུ་སི་སི་འགྱོ་བའི་སྒང་ལས་འདི་གིས་ནད་གཞི་སྤེལ་ནི་ཨིན། ད་ས་གོ་གི་ལུ་མཐའ་འཁོར་གནས་སྟངས་ལུ་གནོད་པ་འོང་སྲིད་ནི་ཨིན་པས། ད་ལྟོ་སེམས་དགའ་མི་འདི་ཡུན་བརྟན་སྦེ་སེམས་དགའ་སྟེ་ར་བཞག་ནི་གི་དོན་ལུ་ཐབས་ལམ་ག་ཅི་འདི་དགོ་པས་ཟེར་མས། ལགས། ད་ང་ར་གི་ད་རང་རྐྱང་གི་བསམ་འཆར་ཨིན་ལགས། ད་མ་པ་ད་ཕྱགས་སྙིགས་འདི་མངམ་སྦེ་ད་ཐོནམ་ད་ལུ་ཏེ་ནད་གཞི་གི་སྤེལ་ནི་གི་ཏེ་གོ་སྐབས་ཅིག་ཡང་འདུག། ཏེ་དེ་འབདཝ་ད་ལུ་ད་མི་སེར་ག་ར་སེམས་དགའ་ནི་གི་དོན་ལུ་ད་ཚར་གཅིག་སེམས་དགའཝ་ད་ལུ་མི་བཏུབ་པས་ས་ལགས། ཏེ་ཨ་ནི་འབད་ནི་དེ་གིས་སེམས་ཨ་རྟག་ར་དགའ་བཅུག་ནི་གི་དོན་ལུ་དགའ་སྦེ་སྡོད་ནི་གི་དོན་ལུ་ཏེ་ཨ་ནི་ཕྱགས་སྙིགས་ཐོནམ་ད་ལུ་ཏེ་ཕྱགས་སྙིགས་འདི་ང་བཅས་ཀྱིས་ད་ཝེསཊ་མེ་ནེཇ་མེནཊ་འདི་ལེགས་ཤོམ་སྦེ་འབད་དགོཔ་འདུག་ཟེར་མནོཝ་མས་ལགས། ད་ནཱ་གིས་ཞུ་དོ་བཟུམ་སྦེ་ནཱ་གིས་གསུང་དོ་བཟུམ་སྦེ་ཏེ་ས་གནས་གཅིག་ཁར་ལུ་ང་བཅས་ཀྱིས་ད་ཕྱགས་སྙིགས་ཐོན་མི་ག་ར་འདི་ནང་ལུ་སྤུངས་བཞག། ཏེ་སྤུངས་བཞག་ཏེ་ང་བཅས་ཀྱིས་ཏེ་དེ་སྦེ་ར་བཞག་པ་ཅིན་ཏེ་ནད་གཞི་ཏེ་སྤེལ་ནི་གི་ཉེན་ཁ་འདུག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཧབ་ཏ་གཅིག་ནང་འབད་རུང་ད་ང་བཅས་ཀྱིས་ཏེ་ཨ་ནི་ཕྱགས་སྙིགས་སྤུངས་ཏེ་ཡོད་མི་འདི་ད་ཀི་ལི་ཡར་འབད་དགོཔ་ཅིག་འདུག་པ་ལགས། ང་བཅས་ཀྱིས་ད་རུང་ཨ་ནི་ས་གནས་ཡོད་མི་ནང་ལས་ཏེ་གཞན་མི་ཅིག་ནང་ལུ་སྤོ་ནི་ཏེ་ཨ་ནི་བཟུམ་ཅིག་འབད་དགོཔ་ཏེ་གལ་ཆེ་ཟེར་ཞུ་ནི་ལགས། གཙོ་རིམ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་གཙོ་རིམ་ཅིག་བཟུང་སྟེ་ར་ཡོད་ཟེར་གསུངས་ཏེ་ལགས། ཕྱགས་སྙིགས་འདི་མར་ཕབ་འབད་ནི་གི་དོན་ལུ་ས་གོ་རྐྱངམ་ཅིག་ངོས་འཛིན་འབད་བཞག་ནི་མེན་པར་ཞིན་ན་དེ་དང་འབྲེལ་བའི་གི་ཐབས་ཤེས་རྣམ་པ་སྣ་ཚོགས་ག་དེ་སྦེ་གཙོ་རིམ་སྒྲིག་སྟེ་ཡོད་ལགས། ང་བཅས་ཀྱིས་འབད་བ་ཅིན་འདི་གི་རིན་ཝེསཊ་མེ་ནེཇ་མེནཊ་ཟེར་སླབ་མས་པ་ལགས། ད་ཨ་ནི་མེ་ནེཇ་མེནཊ་དང་ང་བཅས་ཀྱི་ད་ཁས་བླངས་འདི་ད་ལེ་ཤ་ཅིག་ར་ཡོད། ཏེ་དེ་འབདཝ་ད་ལུ་ང་བཅས་ཀྱིས་དཔེ་འབད་བ་ཅིན་ད་ཝམ་ལུང་འདེམས་ཁོངས་བཟུམ་ཅིག་ནང་འབད་བ་ཅིན་ད་ང་བཅས་ཀྱིས་ད་ཕྱགས་སྙིགས་བཀོ་ས་འདི་ད་ས་གོ་ཅིག་ནང་ལུ་བཟོ་བཞགཔ་ད་ལུ་རྐྱངམ་ཅིག་མི་བཏུབ་པས་ལགས། ང་བཅས་ཀྱིས་ལོ་ལྟར་བཞིན་དུ་ད་ལོ་ལྟར་བཞིན་དུ་ང་བཅས་ཀྱི་ཏེ་མི་གྲངས་ཡང་ཡར་སེང་འགྱོཝ་མས་ཟེར་ཞུ་ནི་ལགས། ད་མི་གྲངས་ཡར་སེང་འགྱོཝ་ད་ལུ་ཏེ་ང་བཅས་ཀྱིས་ཏེ་འཆར་གཞི་གཅིག་བཟོཝ་ད་ལུ་མི་བཏུབ་པས་ལགས། ཏེ་དཔེ་འབད་བ་ཅིན་ཨོབ་ཤཱན་ཨེ་ཨོབ་ཤཱན་བི་ཟེར་ཏེ་དེ་སྦེ་བཟོ་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་ཨ་ནི་འདི་ལགས། ད་རིས་ང་བཅས་ར་ཕྱགས་སྙིགས་འདི་ཚུ་བཀོ་འགྱོ་ཅི་འབད་བ་ཅིན་སྣུམ་འཁོར་ནང་ལས་བཀོ་སྟེ་འབད་ཟེར་ཅི་རུང་ཏེ་ཉེས་བྱ་ཟེར་སླབ་མས་སྨོ་ལགས། ཕའིན་ཟེར་བཀལ་ཏེ་གི་སྦེ་འདུག་ལགས། བཀལ་ཏེ་གི་སྦེ་ཡོད་ཟེར་སླབ་ད་སྨོ་ལྟ་རྟོག་འདི་ག་གིས་འབད་དོ་ག་ཟེར་བའི་གི་དོགས་པ་ཡང་ཟ་མི་འདུག། དུས་ཅི་གི་ལམ་ལུགས་འདི་བསྒྱུར་བཅོས་འབད་དགོཔ་ཅིག་ག་ཅི་ཟེར་ཅི་ལགས། ལགས། ང་བཅས་ཀྱིས་འབད་བ་ཅིན་ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ག་དེ་སྦེ་ཡོད་ཟེར་བ་ཅིན་ད་ཐད་ཀར་དུ་ང་བཅས་ཀྱི་ད་ཝམ་ལུང་འདེམས་ཁོངས་བཟུམ་ཅིག་ནང་འབད་བ་ཅིན་ཏེ་ཧེ་མ་ཏེ་ཕྱགས་སྙིགས་ང་ཕྲང་སྟེ་ར་ཞུ་གེ་ལགས། ལགས། ཕྲང་སྟེ་ར་ལོག་ཤུལ་ལས་ཞུ་དགོ་ནི་མས་ལགས། ད་དུས་ཚོད་འདི་གིས་ཕྲང་གསུང་ནི་ལུ་བར་ཆད་ཅིག་བཅར་ཡི་ལགས། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་གྱི་རིམ་པ་དེ་དེ་ཅིག་སྦེ་མཇུག་བསྡུ་སྟེ་གི་སྦེ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་ནང་འཁོད་ལུ་ད་ཕྱགས་སྙིགས་འཛིན་སྐྱོང་གི་དྲི་ལན་འབད་ནི་གི་དོན་ལུ་སྐར་མ་6གི་གོ་སྐབས་དེ་ཕུལ་གེ་ལགས། ལགས། མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་དྲི་བ་དེ་བཀའ་དྲིན་ཆེ། ལགས་ལགས། ལགས་ལགས། ད་ང་བཅས་མི་སེར་དམངས་གཙོའི་ཚོགས་པ་གི་ཁས་བླངས་ནང་ལུ་ཅིག་ག་ཅི་ཟེར་བ་ཅིན་ད་སྒེར་སྡེ་ལུ་ལཱ་བྱིན་ནི་གི་གོ་སྐབས་ཅིག་འདི་ཏེ་ཕྱགས་སྙིགས་འཛིན་སྐྱོང་དེ་ལས་འཐུང་ཆུ་དེ་ལས་སྒར་ལམ་མཉམ་སྤྱོད་འབད་ནི་འདི་ཚུ་ཏེ་བྱིན་ཡི་ཟེར་ཞུ་ནི་ལགས། འདི་ང་བཅས་ཀྱིས་བཏོན་ནི་ཟེར་ད་ལྟོ་བཀོད་བཀོདཔ་མེད། ང་བཅས་ཀྱིས་ཞིབ་འཚོལ་འབད་དེ་འོས་འབབ་ཡོད་པ་ཅིན་ང་བཅས་སྒེར་སྡེ་ལུ་སྤྲོད་ནི་ཟེར་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་ལགས། ད་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ད་ཨ་ནི་ཆ་མཉམ་འཛིན་སྐྱོང་འདི་ཏེ་སྒེར་སྡེ་ལུ་དང་པ་ཟེརཝ་ད་ཡོག་གི་གོ་སྐབས་ཨིན་མས། གཉིས་པ་ཟེརཝ་ད་ལུ་ན་གཞོན་འདི་ཚུ་ལུ་ད་རུང་གོ་སྐབས་ཐོབ་མས། ཁོང་ལུ་འོང་འབབ་འོང་མས། ད་སྒེར་སྡེ་ལུ་སྤྲོད་ནི་གི་ཏེ་འཆར་གཞི་ཡོད་ག་མེད་ག་ཅིག། ལགས། ད་ཅི་ཞུ་དོ་བཟུམ་ཅིག་ར་ཨིན་ལགས། ད་ང་བཅས་ཀྱི་ད་འབྲུག་མཉམ་རུབ་ཚོགས་པ་དེ་ནང་མི་སེར་གྱི་ད་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཏེ་ང་བཅས་གཞུང་སྐྱོང་ནི་གི་གོ་སྐབས་ད་རུང་ཐོབ་པ་ཅིན་ཏེ་ང་བཅས་ཀྱི་ད་ཝེསཊ་མེ་ནེཇ་མེནཊ་གི་ཐད་ཁར་ད་ལུ་ད་པི་རའི་ཝེ་ཊའི་ཟེ་ཤཱན་ཟེར་སླབ་མས། ད་པི་རའི་ཝེ་ཊའི་ཟེ་ཤཱན་འདི་ཝེསཊ་མེ་ནེཇ་མེནཊ་རྐྱངམ་ཅིག་མེན་ཟེར་ཞུ་ནི་ལགས། ད་ཧོསི་པི་ཊལ་འབད་རུང་ད་ང་བཅས་ཀྱིས་པི་རའི་ཝེ་ཊའི་ཟེ་ཤཱན་འབད་ནི་གི་ཏེ་ཁས་བླངས་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ཕྱག་གཉིས་འདི་གུ་ར་གསུང་གནང་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྨན་ཁང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་པི་རའི་ཝེ་ཊའིཛ་འབད་ཚུགསཔ་ད་ལུ་ཏེ་ཝེསཊ་མེ་ནེཇ་མེནཊ་འདི་ཏེ་ལོ་ཆུང་ཀུ་མེན་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ཆ་མཉམ་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་ཝེསཊ་མེ་ནེཇ་མེནཊ་གི་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་ཀྱིས་པི་རའི་ཝེ་ཊའིཛ་འབད་ནི་གི་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ལགས། དྲི་བ་འདྲི་ནི་གི་ལགས་འབྲུག་ཕུན་སུམ་ཚོགས་པ་ལགས། ལགས་སོ་ལགས། ལགས་སོ་ལགས། མ་པ་ཁྲོམ་ཁག་དང་རྫོང་ཁག་ནང་ལས་ཕར་འདི་ཆ་མཉམ་གྱི་ཁྲིམས་ལུགས་ཡང་འདུག། འཛིན་སྐྱོང་འབད་མི་ཡང་འདུག། གནམ་མེད་ས་མེད་དཀའ་ངལ་མ་བཞེས་ཟེར་ཞུ་ནི་ལགས། ད་གཙོ་བོ་ར་ག་ཅི་འདུག་ཟེར་བ་ཅིན་གཡུས་སྒོ་གཡུས་སྒོ་ལས་ཕར་འགྱོཝ་ད་ལུ་ག་ཁ་གི་གུ་ལས་ཕར་ག་ར་ཆ་མཉམ་སྤུངས་བཞག་ནུག་ཟེར་ཞུ་ནི་ལགས། ག་རི་ལམ་གྱི་གི་ཐབ་ག་ཏེ་ཡོད་ས་ལུ་ཆ་མཉམ་ཚུ་སྤུངས་བཞག་ནུག། འདི་ག་དེ་སྦེ་འཛིན་སྐྱོང་འབད་ན་ཨ་ནི་གི་འཆར་གཞི་ཅིག་ཡོདཔ་འདྲཝ་ཅིག་འབད་བ་ཅིན་གསུང་གནང་ཟེར་ཞུ་ནི་ལགས། དྲི་བ་འདི་ལེགས་ཤོམ་སྦེ་ཧ་མ་གོ་ཟེར་ཞུ། ལགས། ད་ང་བཅས་ར་གྲོང་གསེབ་ནང་ལས་ཕར་ཆ་མཉམ་སྤུངས་བཞག་མི་ལེ་ཤ་ཅིག་ར་འདུག། ཁྲོམ་ཁར་འབད་བ་ཅིན་འཛིན་སྐྱོང་ལེགས་ཤོམ་སྦེ་འབད་དེ་ད་ཨ་ནི་ཚུ་གི་ཐབས་ལམ་ཅིག་ཟེར་གསུངས་མས། ད་དྲང་སྟེ་ར་ཞུ་དགོ་པས། ད་སྲིད་བྱུས་འདི་ད་བརྩམ་མི་འདི་གིས་བརྩམ་འབདཝ་ད་ལུ་ད་ང་བཅས་ཀྱིས་མར་ད་རི་ཡ་ལི་ཊི་ནང་ལུ་ག་རའུནཌ་རི་ཡ་ལི་ཊི་ནང་ལུ་ལྷོདཔ་ད་ལུ་ཏེ་མངམ་གིས་ར་མི་ཤེས་ཟེར་ཞུ་ནི་ལགས། ཏེ་ང་མ་པ་ད་མ་ཤེས་མི་འདི་མ་ཤེས་སྦེ་ར་ད་དྲང་སྟེ་ར་ཞུ་དགོ་པས། ད་རོགས་བཟུམ་སྦེ་ད་མ་ཤེས་རུང་ཤེསཔ་བཟུམ་བཟོ་སྟེ་དེ་སྦེ་བཟོ་ནི་གི་ང་སྤྲོ་བ་ཡང་མེད་ཟེར་ཞུ་ནི་ལགས། ད་ཨིན་དེ་གིས་འབད་སོང་ཅི་རུང་ད་ཤེས་མི་འདི་ནཱ་ལུ་ཞུ་གེ་ཟེར་ཞུ་ནི་ལགས། ད་ང་བཅས་ད་ང་ར་གི་འདེམས་ཁོངས་ནང་ལས་ཕར་འབད་བ་ཅིན་ཏེ་ད་ཤོག་གུ་འདི་མེ་བཏངམ་ད་ལུ་ཏེ་ཕའིན་ཟེར་སླབ་མས། ཕའིན་ཕོག་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཏེ་མངམ་ར་འབད་དགོཔ་ཅིག་འདུག་པ་ལགས་ང་བཅས་ཀྱིས། ང་གིས་ནཱ་ལས་ནཱ་ལུ་ཞུ་དགོ་མི་ད་ཞུ་ནི་གི་ཏེ་དཔའ་བཅམ་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ཝེསཊ་མེ་ནེཇ་མེནཊ་གི་ཐད་ཁར་ལྷོདཔ་ད་ལུ་ད་ས་གནས་གཅིག་ལས་སོ་སོ་ནང་ལུ་འགྱོཝ་ད་ལུ་ཏེ་སྲིད་བྱུས་སོ་སོ་མས་ཟེར་ཞུ་ནི་ལགས། ཏེ་ཝམ་ལུང་བཟུམ་ཅིག་ནང་འབད་བ་ཅིན་ཏེ་ད་ང་བཅས་ཀྱི་ད་ཤོག་གུ་འདི་ཡང་ཏེ་ས་གོ་སོ་སོ་ཅིག་ནང་འགྱོ་སྦེ་ཏེ་མེ་བཏངམ་ད་ལུ་ང་བཅས་ཕའིན་ཕོག་ནི་མེད་ཟེར་ཞུ་ནི་ལགས། ད་ཁྲོམ་ཁ་ལས་ཕར་འགྱོ་བ་ཅིན་ཏེ་ད་ཤོག་གུ་འདི་ཚུ་ད་ཨ་ནི་བཙོག་པ་འདི་ཚུ་མེ་བཏང་པ་ཅིན་ད་རུང་ཕའིན་ཕོག་མི་ཏེ་ཨ་ནི་འབད་ནི་འདི་གིས་ང་གིས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། སྲིད་བྱུས་གཅིག་མཚུངས་སྦེ་བཟོ་དགོ་པའི་གི་ཅིག་སྦེ་གོ་བ་ལེན་ཡི་ལགས། ད་ཨ་ནི་འབད་ནི་འདི་གིས་ལན་འདི་ཚུ་བཅུད་བསྡུས་ཙམ་ཅིག་སྦེ་གསུང་བཀའ་དྲིན་བསྐྱང་གནང་། གཞན་མི་དྲི་བ་ལགས། ལགས་འབྲུག་མཐུན་སྒྲིལ་ཚོགས་པ་ལས་ལགས། ལགས་སོ་ལགས། མ་པ་མི་དྲི་ཟེར་ནི་ད་དུས་ཚོད་ཨ་ཙི་ཅིག་འདུག། ཏེ་ང་བཅས་ཆ་མཉམ་འཛིན་སྐྱོང་གི་ང་བཅས་ར་རྒྱལ་ཁབ་ནང་ལུ་འདི་དཀའ་ངལ་སྦོམ་ཤོས་ཅིག་གཅིག་འདི་འདི་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཡང་ཏེ་འཕྲལ་འཕྲལ་སྦེ་ར་གནངམ་ཨིན་མས། འདི་དང་འདྲཝ་སྦེ་ད་རུང་གཞུང་གི་ཁ་ཐུག་ལས་ཏེ་ད་འགོ་འདྲེན་འཐབ་སྟེ་གི་སྦེ་ཆ་མཉམ་འཐུ་ནི་དང་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་མཛདཔ་ཨིན་མས་ལགས། ཨིན་དེ་གིས་ར་འབད་རུང་ང་བཅས་ར་རྒྱལ་ཡོངས་མི་སེར་ཡོངས་ཀྱི་ད་འགན་ཁུར་འདི་ཏེ་མ་གནངམ་བཟུམ་ཅིག་སྦེ་ཏེ་ག་ར་གིས་ཏེ་ང་བཅས་ར་རྒྱལ་ཁབ་ལུ་ཤ་ཚ་སྟེ་རང་བཞིན་གནས་སྟངས་ལུ་ཤ་ཚ་སྟེ་གི་སྦེ་མ་འབད་བཟུམ་ཅིག་སྦེ་དེ་སྦེ་བྱོནམ་མས་ལགས། ཏེ་ཨ་ནི་གི་ཏེ་སེམས་ཤུགས་བསྐྱེད་བཅུག་ནི་གི་དོན་ལས་ང་བཅས་ར་མི་སེར་ཡོངས་ལུ་འགན་ཁུར་འདི་ད་ལེན་ནི་གི་ཐབས་ཤེས་འདི་ག་བཟུམ་ཅིག་ག་དེ་སྦེ་སྒྲིག་ནི། ལགས། ད་ལྟོ་ད་ལུ་ཆར་དུས་སུ་གི་ང་གིས་ད་ཝེསཊ་མེ་ནེཇ་མེནཊ་གི་ ད་ཤེས་ཚད་མ་མེད་ནི་འདི་གིས་འོང་ནི་མས། ལྟཝ་ད་ལུ་ག་ར་གིས་ང་ལུ་ད་དྲི་བ་བཀོད་དེ་ར་སྡོདཔ་མས། ད་ཨིན་ནི་སྦེ་ཅི་རུང་ད་ང་གིས་ཤེས་མི་ཅིག་ཏེ་ནཱ་ལུ་ཞུ་གེ་ཟེར་ཞུ་ནི་ལགས། ད་ག་འབད་དེ་གིས་འབད་རུང་ད་ཕྱགས་སྙིགས་ད་ཝེསཊ་མེ་ནེཇ་མེནཊ་འདི་འབད་དགོཔ་ཁག་ཆེཝ་ཨིནམ་འདི་ག་ར་གིས་ཤེས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གཡུས་སྒོ་གཡུས་སྒོ་ནང་ལུ་འབདཝ་ད་ལུ་ད་ང་བཅས་ཀྱི་སྲིད་བྱུས་འདི་སོ་སོ་སོ་སྦེ་ར་འགྱོཝ་མས་ཟེར་ཞུ་ནི། ད་ཨ་ནི་སྲིད་བྱུས་འདི་ད་ཅི་ཞུ་དོ་བཟུམ་སྦེ་ད་ ལགས་བཀའ་དྲིན་ཆེ་ལགས། ད་སྲིད་བྱུས་འདི་ད་ཞུ་དོ་བཟུམ་སྦེ་ར་གཅིག་མཚུངས་བཟོ་དགོ་པས། ད་ཨ་ནི་གུ་མཇུག་བསྡུ་བཞག་གེ་ཟེར་ཞུ་ནི། ལགས། ད་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལུ་ཏེ་ད་ང་བཅས་ར་དོན་ཚན་འདི་དང་ཏེ་དེ་བཟུམ་སྦེ་ར་ཏེ་ད་གསལ་ཞུ་ཕུལ་ནི་གི་གོ་སྐབས་འདི་ཚུ་དེ་ཅིག་སྦེ་མཇུག་བསྡུ་སྟེ་དེ་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་མཐུན་སྒྲིལ་ཚོགས་པ་ལུ་ང་བཅས་དྲི་བ་གདམ་ཁ་གི་གོ་སྐབས་འདི་ཕུལ་གེ་ཟེར་ཞུ་ནི། བཞི་པ་དང་ལྔ་པ་ནང་ལས་ཅིག་གདམ་ཁ་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་། བཏུབ་ལགས། བཞི་པ་ར་ལེན་གེ་ལགས། ལགས། ཨང་གྲངས་བཞི་པ་འདི་ར་ཨིན་ཟེར་མས་ལགས། གོ་རིམ་སྦེ་ར་འགྱོ་དོ་ད་རེས། དེ་འབདཝ་ལས་བརྟེན་ཏེ་གིས་སྦེ་ཨང་གྲངས་བཞི་པ་འདི་ཚར་གཅིག་ཁ་ཕྱེ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། བསོད་ནམས་གནས་གོང་ལྷན་ཐབས་ཟེར་མས་ལགས། བསོད་ནམས་གནས་གོང་ལྷན་ཐབས། ད་ནི་ ལགས་བཀའ་དྲིན་ཆེ་ལགས། ང་བཅས་ར་རྒྱལ་ཁབ་ནང་ལུ་ང་བཅས་ཀྱི་ཏེ་སོ་ནམ་གྱི་ཞིང་ལཱ་འབད་མི་ཡོདཔ་ཅིག་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་43.5 དེ་ཅིག་གིས་ལེན་མི་གི་གྲངས་སུ་ཡོད་ཟེར་ཞུ་ནི་ལགས། སོ་ནམ་གྱི་ཐོན་ཤུགས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་བཙོང་ནི་གི་ས་གོ་མེད་པ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་སོ་ནམ་ཞིང་པ་ལཱ་འབད་མི་འདི་ཚུ་གིས་བརྩོན་ཤུགས་དང་བསྐྱེད་ནི་འདི་ཚུ་ལུ་གནམ་མེད་ས་མེད་ཀྱི་ཏེ་ད་སྤྲོ་བ་མར་བབས་འགྱོ་སྟེ་གིས་སྦེ་ཡོད་ཟེར་ཞུ་ནི། ད་སྤྲོ་བ་འདི་ཏེ་བསྐྱེད་བཅུག་ནི་གི་ཐབས་ཤེས་འདི་ཏེ་གཅིག་འདི་ང་བཅས་ར་གི་སོ་ནམ་གྱི་ཏེ་གནས་གོང་འདི་ལྷན་ཐབས་འདི་ཨིན་ཟེར་ཞུ་ནི། ས་གོ་ནང་ལུ་ཕར་བཙོང་མ་ཚུགས་མི་གི་ང་བཅས་ར་གི་ཐོན་སྐྱེད་འདི་ཚུ་ལུས་མི་འདི་ཚུ་ང་བཅས་ར་བཟོ་གྲྭ་འཕྲུལ་ཁང་སོ་ནམ་བཟོ་གྲྭ་འཕྲུལ་ཁང་འདི་ཚུ་ནང་ལུ་ཏེ་ང་བཅས་ཀྱི་སོ་ནམ་གྱི་ཏེ་གནས་གོང་ལྷན་ཐབས་འདི་ཅིག་བཟོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། འདི་གིས་སྦེ་ང་བཅས་ཕྱིར་ཚོང་འཐབ་སྟེ་གིས་ར་འབད་རུང་ཚོང་བཙོང་ནི་གི་འདི་འཇམ་ཟེར་ཞུ་ནི། ད་རེས་ཀྱི་གནས་སྟངས་གུ་ལྷོདཔ་ད་ལུ་ང་བཅས་ར་ཚོད་བསྲེ་དང་དེ་རེ་ཐོན་སྐྱེད་སོ་ནམ་གྱི་ལས་བརྟེན་པའི་གི་ཐོན་སྐྱེད་གཞན་འབྲུ་སྣ་གུ་ག་ཅི་ལས་བརྟེན་ཏེ་གིས་ར་འབད་རུང་ང་བཅས་ར་ས་གོ་ནང་ལུ་ད་ང་བཅས་ར་རྒྱལ་ཁབ་ནང་ལུ་བཙོང་ས་ས་གོ་མེད་ནི་འདི་གིས་ཏེ་ད་འདི་གིས་ཏེ་ད་ཕྱིར་ཚོང་འཐབ་སྟེ་གིས་ར་འབད་རུང་རིན་གོང་འདི་ཚུ་ཏེ་རན་ཏོག་ཏོ་སྦེ་ཐོབ་མི་ཚུགས་པས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ད་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་བཟུམ་ཅིག་འབད་བ་ཅིན་ང་བཅས་ར་ཤར་ཕྱོགས་ཁ་ཐུག་གི་བཟུམ་ཅིག་འབད་བ་ཅིན་སོ་ནམ་འཕྲུལ་བཟོ་ལས་འཛིན་ཅིག་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཨ་ནི་གིས་སྦེ་ང་བཅས་ར་མི་སེར་འདི་ཚུ་གི་ཀེ་བ་གི་ཏེ་ད་བཟུམ་ཅིག་འབད་བ་ཅིན་བསམ་ཚུལ་ནང་ལས་ཕར་བཙོང་མ་ཚུགས་ཕྱིར་ཚོང་འཐབ་མ་ཚུགས་མི་འདི་ཚུ་རང་གི་ཁྱིམ་ནང་ལུས་མི་འདི་ཚུ་ཨ་ནི་གིས་སྦེ་ང་བཅས་ལྷན་ཐབས་ཏེ་གནས་གོང་ལྷན་ཐབས་ཀྱི་ཐོག་ལས་སྦེ་ང་བཅས་བཙོང་ཚུགསཔ་སྦེ་བཟོ་ནི་འདི་གནམ་མེད་ས་མེད་རན་ཏོག་ཏོ་སྦེ་འགྱོ་འོང་ཟེར་ཞུ་ནི་ལགས། ཨ་ནི་ཐབས་ཤེས་འདི་ཚུ་འགྲིག་དྲགས་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་ད་མི་སེར་ཡོངས་སོ་ནམ་པ་ཡོངས་ད་ལཱ་འབད་ནི་སྤྲོ་བ་མ་ཆད་པར་འོང་འབབ་མ་བཏུབ་བཏུབ་སྦེ་ཐོབ། འཚོ་བ་གནས་སྟངས་ཡང་སྒྲིང་སྒྲིང་འགྱོ་སྟེ་གིས་སྦེ་མི་ཚེ་འདི་རང་མགོ་རང་འདྲོངས་སྦེ་སྐྱོང་ཚུགས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་གཞུང་གི་ཁ་ཐུག་ལས་འབྲུག་མཐུན་སྒྲིལ་ཚོགས་པ་ག་དེམ་ཅིག་སྦེ་གཞུང་སྐྱོང་གི་ས་གོ་ནང་ལུ་བསྐྱེདཔ་འདྲ་ཅིག་འབད་བ་ཅིན་ཨ་ནི་བཟུམ་མའི་ལས་འགུལ་འདི་ཚུ་མང་རབས་ཅིག་ཡོད་ཟེར་ཞུ་ནི། གཡུས་སྒོ་ཆུང་ཀུ་ནང་བཟུམ་ཅིག་འབད་བ་ཅིན་ང་བཅས་ར་གི་མེ་བྱ་འདི་ཚུ་གནམ་མེད་ས་མེད་ཐོན་པས་ལགས། འདི་གིས་རི་དྭགས་སེམས་ཅན་གྱི་དཀའ་ངལ་མི་ཐོན་མས་ཟེར་ཞུ་ནི། ཨ་ནི་འདི་ཚུ་སྤྲོ་བ་བསྐྱེད་བཅུག་ནི་གི་འདི་གི་འཕྲུལ་རིག་དང་དེ་ལས་ཆུང་བ་འདི་ཚུ་ང་བཅས་ར་གི་ད་སྤྲོ་བ་བསྐྱེད་བཅུག་ནི་གི་ཡར་དྲག་བཏང་ནི་གི་ཐབས་ཤེས་འདི་ཚུ་སྒྲིག་ནི་གི་ཏེ་ལས་སྣ་དང་ལས་སྣ་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་བརྟེན་ཏེ་གིས་སྦེ་ད་ང་བཅས་ར་རྒྱལ་ཁབ་ཀྱི་ནང་ལུ་གཞན་ག་ཅི་ར་འཐབ་སྟེ་གིས་ར་འབད་རུང་ཤིང་ཚོང་གི་འཐབ་སྟེ་གིས་ར་འབད་རུང་འདི་ལག་ལེན་འཐབ་དགོ་ལགས། འདི་ལེགས་ཤོམ་སྦེ་བཙོང་མི་ཚུགས་པས་ཟེར་ཞུ་ནི། ང་བཅས་ར་ནགས་ཚལ་ནང་ལུ་ཤིང་གི་ལྟག་ལུ་ད་ལེགས་ཤོམ་མེད་མི་འདི་ཚུ་ཡོད་ལགས། ཨ་ནི་འདི་ཚུ་ང་བཅས་ཀྱི་བཟོ་གྲྭ་འཕྲུལ་ཁང་ནང་ལས་ཕར་ཝེ་ལུ་ཨེ་ཌི་ཤཱན་དང་ལེན་ཐབས་ཀྱི་དོན་ལས་ང་བཅས་ཀྱི་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་ལག་ལེན་འཐབ་སྟེ་འབད་བ་ཅིན་ཕྱིར་ཚོང་གི་འཐབ་སྟེ་གིས་སྦེ་འོང་འབབ་འདི་ཚུ་མ་བཏུབ་བཏུབ་བཟོ་ཚུགས་ཟེར་ཞུ་ནི། དེ་གི་འོང་འབབ་ཀྱིས་སྦེ་ང་བཅས་ར་གི་ཏེ་རུ་པི་མ་ལང་པའི་དཀའ་ངལ་ལོ་ཏེ་ཌོ་ལར་མ་ལང་པའི་དཀའ་ངལ་འདི་ཚུ་སེལ་ཚུགས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་གསལ་ཞུ་འདི་དེ་ཅིག་སྦེ་གོ་སྐབས་མཇུག་བསྡུ་ད་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་ར་དང་གཅིག་ཁར་ཏེ་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི། ནཱ་གི་ཁ་ཐུག་ལས་ད་ང་བཅས་ར་མི་སེར་སོ་ནམ་པ་ཚུ་ཚོང་བཙོང་སའི་གི་ས་གོ་ནང་མ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་ཏེ་གིས་སྦེ་ཉོ་ནི་གི་ལོ་རྒྱུས་གསུངས་སྦེ་འབདཝ་ད་དེ་སྒང་གི་དཔེ་རིས་ཅིག་བཏང་ཡི་ཟེར་ཞུ་ནི། དེ་སྒང་ཡང་དེ་བཟུམ་མའི་གི་འཆར་གཞི་བརྩམས་ཡི། དེ་འབདཝ་ད་ལུ་ དཀའ་ངལ་འདི་ག་ཅི་འདུག་ཟེར་བ་ཅིན་གཞུང་གིས་ལེན་པར་འོང་མི་འདི་དང་རང་ཚོང་བཙོང་སའི་གི་ས་གོ་ནང་འགྱོ་མི་འགྱོ་སྟེ་གི་སྦེ་བཙོང་མི་འདི་གཉིས་ཀྱི་བར་ན་གོང་ཚད་ཀྱི་ཁྱད་པར་རྐྱབ་ལས་བརྟེན་ཏེ་གི་སྦེ་ཏེ་མང་ཤོས་ཅིག་ར་བཙོང་སའི་གི་ས་གོ་འདི་ནང་ར་འགྱོ་ནི་གི་དཔའ་བཅམ་སྟེ་གི་སྦེ་དེ་གི་ལས་འགུལ་འདི་གྲུབ་མ་ཚུགས་པའི་གི་གནད་དོན་རེ་བྱུང་། ད་ལྟོ་གི་འདི་ནང་ལུ་འདི་གྲུབ་ཚུགས་པའི་གི་གོ་སྐབས་འདི་ག་དེ་སྦེ་བཟོ་ནི་ན་ཟེར། བཀའ་དྲིན་ཆེ་ལགས། ང་གིས་ཞུ་མི་འདི་ད་བཙོང་མ་ཚུགས་མི་ཚུ་ང་བཅས་ར་གི་ཁོང་ར་གི་ཏེ་ཚོང་འབྲེལ་འཐབ་ནི་གི་ས་གོ་ནང་ལུ་ཏེ་འབག་སྟེ་གི་སྦེ་བཙོང་མ་ཚུགས་མི་འདི་ཚུ་ལྷག་ལུས་འདི་ཚུ་ཏེ་ང་བཅས་ར་འདི་ཏེ་སྤུས་ཚད་མེད་པའི་གི་ལོ་རྒྱུས་ཨིནམ་བཟུམ་ཅིག་སྦེ་ཨིན་མས་པ་ལགས། ད་ཨ་ནི་འདི་ཚུ་ཏེ་ང་བཅས་བཟོ་གྲྭ་ཁྲི་ཁང་ཏེ་སོ་ནམ་ཁྲི་བཟོ་ལས་འཛིན་ནང་ལུ་གཞི་བཙུགས་འབད་དེ་གི་སྦེ་འདི་ནང་ལུ་ཏེ་ལྷན་ཐབས་ཀྱི་ང་བཅས་ཀྱིས་མཐུན་རྐྱེན་བཟོ་སྟེ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་བཙོང་ཚུགས། ཕྱི་ཚོང་ཚུ་ཡང་ཕྱི་ཚོང་ནང་ཕྱི་ཚོང་ཡང་འབད་ཚུགས་ཟེར་ཞུ་ནི་ལགས། ལགས། ད་བཙོང་མ་ཚུགས་མི་ཚུ་སྤུས་ཚད་མེདཔ་འདྲཝ་ཅིག་འབད་བ་ཅིན་སྤུས་ཚད་མེདཔ་འདི་གཞུང་གིས་ཉོ་སྟེ་གི་སྦེ་ཁྱད་ཅིག་འོང་ག་ལགས། ད་འདི་ང་བཅས་ཝེ་ལུ་ཨེ་ཌི་ཤཱན་ཟེར་མི་འདི་ར་ཨ་ནི་ཨིན་མས་པ་ལགས། ཨ་ནཱ་ནང་ལུ་རྫས་འགྱུར་ང་བཅས་ར་གི་ད་སྤུས་ཚད་དང་ལྡན་པའི་གི་རྫས་འགྱུར་འདི་ཚུ་ཏེ་ང་བཅས་ནང་འདྲེན་འཐབ་སྟེ་གི་ར་འབད་རུང་འདྲ་ནང་ན་ལས་ཐོན་པའི་གི་རྫས་འགྱུར་འདི་ཚུ་གིས་སྦེ་ང་བཅས་ལྷན་ཐབས་ཀྱི་བརྒྱུད་དེ་གི་སྦེ་ཏེ་འདི་གི་མཐུན་རྐྱེན་འདི་ང་བཅས་ར་ཏེ་མར་ཀེཊ་ད་ཚོང་ག་ཏེ་ར་འབད་དེ་གི་ར་འབད་རུང་བཙོང་ཚུགསཔ་ད་ང་བཅས་ར་ནང་འཁོད་ཀྱི་ཚོང་ལུ་འབད་དེ་གི་ར་འབད་འདྲ་ཕྱི་ཚོང་འབད་དེ་གི་ར་འབད་རུང་འདྲ་འདི་གིས་སྦེ་ཏེ་བཙོང་ཚུགས་ཟེར་ཞུ་ནི་ལགས། ལགས། གཅིག་འདི་བཙོང་མ་ཚུགས་པའི་དཀའ་ངལ་འོ་དེ་བཙོང་མ་ཚུགས་པའི་དཀའ་ངལ་ཟེརཝ་ད་ཧམ་པ་གཉིས་སྦེ་འདུག་ཟེར་ཞུ་ནི། གཅིག་འདི་མ་པ་ལས་ར་བཙོང་མ་ཚུགས་མི་ཅིག་དང་གཅིག་ཉིནམ་གཅིག་གཉིས་ཅིག་ནང་བཙོང་མ་ཚུགས་མི་ཅིག། ཉིནམ་གཅིག་གཉིས་མ་པ་ལས་ར་བཙོང་མ་ཚུགས་མི་འདི་ཏེ་གཞུང་གི་ཁ་ཐུག་ལས་ཐབས་ལམ་སྒྲིག་ནི་ཟེར་གསུངས་ཏེ་ལགས། ཉིནམ་གཅིག་གཉིས་ཅིག་ནང་བཙོང་མ་ཚུགས་པ་ཞིནམ་ད་ལུ་དེ་ལས་བརྟེན་ཏེ་གི་སྦེ་མེདཔ་ཐལ་སྦེ་ཏེ་དེ་ལས་ལཱ་འབད་མི་འདི་འཕྲོ་བརླག་འགྱོ་སྟེ་གི་སྦེ་འདུག། ཨ་ནི་བཟུམ་སྦེ་འབདཝ་ད་ལུ་དེ་གི་ནང་ལུ་བཙོང་མ་ཚུགས་མི་ཚུ་ཨ་ཙི་བསགས་བཞག་ཞིནམ་ད་ལུ་དགོཔ་དང་དགོཔ་ད་བཙོང་ནི་གི་ཐབས་ལམ་སྒྲིག་ནི་གི་གནས་སྐབས་ཅིག་སྒྲིག་འགྱོ་ཅིག་འབད་བ་ཅིན་གཞུང་གིས་ཉོ་མི་དགོ་ནི་མས་ལགས། དེ་གི་ཐབས་ལམ། ལགས། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཏེ་ད་ཅི་ཉིནམ་གཅིག་གཉིས་དེ་ཅིག་གིས་བཙོང་མ་ཚུགསཔ་འདྲ་ཅིག་འབད་བ་ཅིན་ཏེ་ད་རེས་ནངས་པ་གཞུང་གི་ཁ་ཐུག་ལས་ཀོལཌ་སི་ཊོ་རེཇ་ཟེར་ཏེ་ཁྱེགས་སྒྲོམ་འདི་ཚུ་གི་ཏེ་ད་གཞི་བཙུགས་འབད་དེ་གི་སྦེ་འདུག་ལགས། ད་ཨ་ནི་འདི་ཚུ་ཐབས་ཤེས་གནས་སྐབས་བསྟུན་ཏེ་གི་སྦེ་བཙོང་མ་ཚུགསཔ་ཚུན་ཚོད་དེ་ལས་བཙོང་ཚུགསཔ་འདྲ་ཅིག་འབད་བ་ཅིན་འདི་ར་འདི་ལེགས་ཤོམ་ཨིན་མས་ལགས། ད་ཀོལཌ་སི་ཊོ་རེཇ་གི་ཁ་ཐུག་ལས་ང་བཅས་ར་གིས་ད་ཤུལ་མ་བཙོང་ནི་གི་ཡང་ཅིན་ད་ཚོང་འབྲེལ་འདི་ལེགས་ཤོམ་འགྱོཝ་ད་ལུ་ཏེ་ཀོལཌ་སི་ཊོ་རེཇ་ནང་ལས་ཁྱེགས་སྒྲོམ་གྱི་ནང་ལས་ཏེ་བཏོན་ཏེ་གི་སྦེ་བཙོང་ནི་གི་གོ་སྐབས་འདི་ཏེ་ང་བཅས་ར་གཞུང་གི་ཁ་ཐུག་ལས་བཟོ་ནི་ང་བཅས་ར་གི་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་འབད་དེ་གི་ར་འབད་རུང་ཏེ་ཀོལཌ་སི་ཊོ་རེཇ་དང་འདི་ཚུ་འདི་དར་ཁྱབ་འབད་དེ་གི་སྦེ་ཏེ་མི་སེར་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས། གཞུང་གི་ཁ་ཐུག་ལས་ཁས་བླངས་འབད་མི་འདི་ཝམ་ལུང་འདེམས་ཁོངས་ཀྱི་མི་སེར་ཚུ་གིས་བཅོལ་ཚུགས་དགོ་ནི་མས་ལགས། ཝམ་ལུང་འདེམས་ཁོངས་ནང་བཟུམ་ཅིག་འབད་བ་ཅིན་དེ་བཟུམ་མའི་གི་ཐབས་ཤེས་ཅིག་ག་ཅི་ལག་ལེན་འཐབ་ནི་གི་གནས་སྐབས་ཅིག་དང་ག་ཅི་ལག་ལེན་འཐབ་དགོ་པས་ཟེར་ཅིག་ལགས། ལགས་བཀའ་དྲིན་ཆེ་ལགས། ད་འདི་གི་ཐབས་ལམ་འདི་ཡོདཔ་ཅིག་མ་པ་རོགས་དེ་སྦེ་གཞུང་གིས་གནང་ནུག་ལགས། ཀོལཌ་སི་ཊོ་རེཇ་ནང་ཁ་གླིང་སྒོམ་ཆུ་ལུ་ལགས། ཏེ་ཨ་ནི་འདི་ལག་ལེན་འཐབ་སྟེ་འབད་བ་ཅིན་ང་བཅས་ར་གི་ཝམ་ལུང་འདེམས་ཁོངས་ཀྱི་འདི་ལང་ར་ལང་ཟེར་ཞུ་ནི། ལགས། རྩ་བ་འདི། བཀའ་དྲིན་ཆེ་ལགས། ལགས། ད་འདི་གི་ལམ་འགྲོ་ཅིག་འབད་བ་ཅིན་གསུང་དགོཔ་ཅིག་མིན་ནུག་ལགས། ད་ཅིག་ཁག་ཆེ་ཏོག་ཏོ་འདི་ག་ཅི་འདུག་གོ་ཟེར་བ་ཅིན་འཁོར་ལམ་ལས་བརྟེན་ཏེ་གི་སྦེ་འཁོར་ལམ་གྱི་གནས་སྟངས་ལས་བརྟེན་ཏེ་གི་སྦེ་ཏེ་ད་དུམ་གྲ་རེ་སྟབས་མ་བདེ་བའི་གི་གནས་སྟངས་ཤེསཔ་མས་ལགས། དཔེ་འབད་བ་ཅིན་ད་ང་བཅས་ར་སྤྱི་འོག་ལ་ལུ་ཅིག་ནང་ལུ་ད་ལྟོ་ནཱ་ཝམ་རོང་གི་སྤྱི་འོག་ལ་ལུ་ཅིག་ནང་ད་འཁོར་ལམ་གྱི་གནས་སྟངས་ལས་བརྟེན་ཏེ་གི་སྦེ་སྐྱེལ་བ་ཚུ་ཏེ་ཚོང་འབྲེལ་འབད་སའི་གི་ས་གོ་ནང་མི་ལྷོད་ནི་འདྲ་མནོ་བའི་གི་ཚ་གྱང་ལང་མི་འདུག། ཤུལ་ལས་ཀྱི་ད་ལྟོ་ཁས་བླངས་འབད་ཡོད་དེ་ཚུ་ནང་ལང་མི་གི་ཚ་གྱང་འདི་ཤུལ་ལས་གཞུང་དབུ་བརྙེས་པའི་སྐབས་ལུ་མེདཔ་འདི་ག་དེ་སྦེ་སོང་ནི་ལགས། ད་སོ་ནམ་ཞིང་ལམ་འདི་ང་བཅས་ར་གིས་དུས་རྒྱུན་དུ་ནམ་རྒྱུན་མེད་པའི་གི་ཏེ་བཟོ་ནི་གི་ཐབས་ཤེས་འདི་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གིས་སྒྲིག་སྟེ་ཡོད་ཟེར་ཞུ་ནི་ལགས། རྩི་ནག་བཏང་ས་ལུ་རྩི་ནག་བཏང་སྟེ་ད་རྩི་ནག་བཏང་ས་ལུ་རྩི་ནག་བཏང་སི་མེནཊ་བཏང་དགོ་ས་ལུ་སི་མེནཊ་བཏང་སྟེ་གི་སྦེ་ཏེ་བདེ་ཏོག་ཏོ་བཟོ་ནི་འདི་ཨིན་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་དེ་ཅིག་སྦེ་ཞུ་ཚར་ཏེ་གི་སྦེ་ཡོད། ད་དེ་འབདཝ་ལས་བརྟེན་ཏེ་གི་སྦེ་ནང་འཁོད་ལུ་དྲི་བ་དྲི་ནི་གི་གོ་སྐབས་སྐར་མ་དྲུག་གི་འདི་ཕུལ་གེ་ལགས། ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འདི་བཀའ་དྲིན་བསྐྱང་གནང་། ལགས་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་གྲོང་གསེབ་གོང་འཕེལ་གྱི་ཏེ་ཁས་བླངས་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་གཅིག་ཝེ་ལུ་ཨེ་ཌི་ཤཱན་འདི་ཡོད་ཟེར་ཞུ་ནི་ལགས། འདི་འབད་དགོ་མི་ངོ་མ་ར་ཚོང་འབྲེལ་ཚོང་ལམ་ལེགས་ཤོམ་མེདཔ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ས་གོ་50་དེ་ཅིག་ལུ་ཏེ་ང་བཅས་ཀྱིས་མ་དངུལ་ས་ཡ་20་བཙུགས་ཏེ་གི་སྦེ་སོ་ནམ་འཕྲུལ་ཆས་ཁང་བཙུགས་ནི་གི་ཏེ་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། འདི་གིས་ང་བཅས་ཀྱི་པེ་ཀེ་ཇིང་པོརོ་སེ་སིང་མར་ཀེ་ཊིང་འདི་ཚུ་ག་ར་ནང་ལུ་འགྱོ་ཚུགས། ཏེ་ནཱ་ཏེ་མཐུན་འབྲེལ་ཚོགས་པ་གིས་འབད་བ་ཅིན་ཐད་ཀར་དུ་ཏེ་ཨ་ནེམ་ཅིག་ཡོད་ཟེར་ཅིག་མ་བརྗེད། ཡང་ཅིན་ནཱ་གི་ཁས་བླངས་གསལ་བསྒྲགས་ནང་ལུ་ ཚུད་དེ་ཡོདཔ་འོང་། ཨ་ཙི་ཁ་གསལ་སྦེ་གསུང་གནང་པ་ཅིན། ལགས། མ་པ་ང་གིས་ད་ཅི་དུམ་གྲ་ཅིག་འདི་ཞུ་ཡི། ང་བཅས་ར་ཏེ་ད་འདི་བཟོ་གྲྭ་ཏེ་སོ་ནམ་བཟོ་གྲྭ་འདི་ཆུང་ཀུ་ཆུང་ཀུ་འདི་ཚུ་ཏེ་ང་བཅས་གཡུས་སྒོ་གཡུས་སྒོ་ནང་ལུ་ཏེ་ད་འདི་ཚུ་གི་མཐུན་རྐྱེན་དང་འབྲེལ་ཏེ་གིས་སྦེ་ཏེ་ད་འདི་དང་བསྟུན་པའི་གི་འཕྲུལ་ཆས་འདི་ཚུ་ཏེ་མི་སེར་ལུ་བཀྲམ་སྟེ་གིས་སྦེ་ཏེ་འདི་འོང་འབབ་ད་འདི་ལྷན་ཐབས་ཀྱི་བཟོ་ནི་གི་ཐབས་ཤེས་ཨིན་ཟེར་ཞུ་ནི། ང་བཅས་ར་ང་ར་གིས་ཅིག་སྦོམ་ཞུ་དགོ་མི་འདི་ཅིག་འདི་ང་བཅས་ར་ཤར་ཕྱོགས་ཁ་ཐུག་བཟུམ་ཅིག་འབད་བ་ཅིན་སོ་ནམ་འཕྲུལ་བཟོ་འདི་ཕར་གླིང་མེ་ཐང་ལུ་ཡོད་ལགས། ཨིན་ཏེ་གིས་ར་འབད་རུང་དུམ་གྲ་ཅིག་ཐག་རིང་ནི་འདི་གིས་ཏེ་ད་རུང་ཐག་ཉེ་སུ་ཅིག་ང་བཅས་ར་ཁ་གླིང་དང་ལུང་མང་ཨིན་ཏེ་གིས་ར་འབད་རུང་ཏེ་འདི་གཞི་བཙུགས་འབད་དེ་གིས་སྦེ་ང་བཅས་ར་མི་སེར་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་འདི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། དྲི་བ་ད་དྲི་བ་དྲིཝ་ད་ལུ་ཁས་བླངས་གསུངས་པའི་ཞོར་ཁར་སྦེ་དྲི་བ་མ་དྲི་བར་དྲི་བ་དྲི་བའི་ཞོར་ཁར་སྦེ་ཁས་བླངས་གསུངས། བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འབྲུག་མཉམ་རུབ་ལགས། ལགས་སོ་ལགས། ང་བཅས་ཐད་ཀར་དུ་ང་བཅས་ལུང་མང་དང་ཁ་གླིང་གི་ད་རྒེད་འོག་ནང་ལུ་ད་སོ་ནམ་གྱི་མཐུན་རྐྱེན་འདི་ཡར་རྒྱས་གཏང་ནི་གི་དོན་ལུ་ད་འགྲན་བསྡུར་ཚོགས་པ་གིས་ཏེ་སྲིད་བྱུས་ག་དེ་སྦེ་ད་ཐད་ཀར་དུ་ང་བཅས་མི་སེར་ལུ་ཕན་ཐོགས་ནི་གི་དོན་ལུ་སྲིད་བྱུས་ག་བཟུམ་ཏེ་བརྩམས་ཏེ་ཡོད་ག་དེ་ཅིག་གསུང་གནང་ཟེར་ཞུ་ནི་ལགས། ལགས། ཨ་ནི་འདི་གནམ་མེད་ས་མེད་ལེགས་ཤོམ་མས་ལགས། ང་ར་གི་ཁས་བླངས་གསལ་བསྒྲགས་འདི་གནམ་མེད་ས་མེད་ལེགས་ཤོམ་ཅིག་སྦེ་ཞུ་མ་ཚུགས་ས། ད་དྲི་བ་འདི་ཡང་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། དང་པ་ར་ང་བཅས་ཀྱི་སོ་ནམ་གྱི་མཐུན་རྐྱེན་འདི་ཚུ་ལེགས་ཤོམ་སྦེ་ང་བཅས་ར་ཚོང་འབྲེལ་འཐབ་ནི་གི་ཐབས་ལམ་འདི་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་ལེགས་ཤོམ་དང་སྒྲིང་སྒྲིང་བཟོ་ནི་འདི་ཨིན་ཟེར་ཞུ་ནི། རྒྱ་སྐྱེད་འབད་ས་ལུ་རྒྱ་སྐྱེད་འབད་དགོ་འབད་ས་ལུ་འབད། དེ་ལས་དེ་གཞན་ལས་འདི་ཏེ་ད་ང་བཅས་ར་ནམ་རྒྱུན་མེད་པར་འགྱོ་ནི་གི་འདི་ཨིན། འདི་མེན་པ་ཅིན་ཁོང་ར་གི་ཏེ་མཐུན་རྐྱེན་འདི་ཚུ་ཏེ་ད་ཐོན་ཏེ་གིས་སྦེ་ཏེ་འདི་ཚུ་གི་མཐུན་རྐྱེན་འདི་ཚུ་ལེགས་ཤོམ་མེདཔ་འདྲ་ཅིག་འབད་བ་ཅིན་ཏེ་ཚོང་འབྲེལ་འཐབ་ནི་གི་གོ་སྐབས་འདི་མི་ཐོབ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ནཱ་གི་ཅིག་སྦོམ་ཤོས་ག་ཅི་ཁ་གླིང་དང་ལུང་མང་གི་ཅིག་ག་ཅི་ང་གིས་མཐོངམ་སྨོ་ཟེར་བ་ཅིན་མེམ་ཇ་འདི་ལགས། མེམ་ཇ་འདི་ང་བཅས་ར་ཡང་ད་གཡུས་སྒོ་ནང་ལུ་གནམ་མེད་ས་མེད་འོང་མས། འདི་གིས་ང་བཅས་ལུ་རི་དྭགས་སེམས་ཅན་ཡང་གནོདཔ་མི་བཀལ་ལགས། ཨ་ནི་འབདཝ་ད་ལཱ་ཡང་འཇམ་མས། ཏེ་ལཱ་ཡང་འཇམ་ད་ལུ་འདི་གི་མཐུན་རྐྱེན་ཡང་འདི་གི་ཐོན་ཤུགས་ཀྱིས་སྦེ་ཏེ་བཙོངམ་ད་ཡང་འཇམ་མས་ཟེར་ཞུ་ནི། ཏེ་གོང་ཚད་ཡང་སྦོམ་སྦེ་ཐོབ་པས་ལགས། ལི་ཊར་གཅིག་ལུ་ཡོདཔ་ཅིག་250དེ་རེ་ཐོབ་པས་ཟེར་ཞུ་ནི། ཨ་ནི་ལས་འགུལ་འདི་ཚུ་ང་གིས་གཡུས་སྒོ་ང་བཅས་ར་གི་སྤྱི་འོག་གི་སྤྱི་འོག་གི་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཐབས་ལམ་སྒྲིག་སྟེ་ཡོད་ཟེར་ཞུ་ནི། འདི་གིས་སྦེ་ང་བཅས་ར་མི་སེར་དང་ཁ་གླིང་དང་ལུང་མང་གི་མི་སེར་འདི་ཚུ་གི་འོང་འབབ་བཟོ་ནི་དང་ལཱ་འབད་ཐད་ལས་འབད་དེ་གིས་ར་འབད་རུང་ཏེ་མེམ་ཇ་དང་འདི་ཚུ་ལཱ་འབདཝ་ད་ལུ་འདི་གིས་ཏེ་གནམ་མེད་ས་མེད་ཀྱི་ཏེ་དཀའ་སྡུག་མིན་འདུག་ཟེར་ཞུ་ནི་ལགས། ད་ཨ་ནི་གི་ཐབས་ལམ་འདི་སྒྲིག་དྲགས་ཅིག་འབད་བ་ཅིན་ང་བཅས་ར་མི་སེར་ཡོངས་ལུ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ལགས། ད་ནཱ་ད་འབྲུག་ཕུན་སུམ་ཚོགས་པ་ལུ་གོ་ཕུལ་གེ། ལགས་སོ་ལགས། ད་ང་གིས་ཨ་ནི་སྦེ་བལྟཝ་ད་ལུ་འདི་ང་བཅས་ཀྱི་ཐོན་ཤུགས་ཚུ་འདི་དགོ་ས་ལུ་ཆད་དེ་གིས་མ་དགོ་ས་ལུ་ལྷག་པའི་གི་དཀའ་ངལ་ཅིག་ཨིན་པས་ཟེར་ཞུ་ནི་ལགས། ད་ཀེ་བ་འདི་ནཱ་བསམ་རྫོང་ཁ་ལུ་འབག་སྟེ་གིས་བཙོངམ་འདྲཝ་ཅིག་འབད་བ་ཅིན་ཀེ་བ་ཀེ་ཇི་གཅིག་ལུ་ཏི་རུ་15ལས་མི་ཐོབ་པས་ཟེར་ཞུ་ནི་ལགས། ཐིམ་ཕུག་ལུ་ཀེ་བ་ཀེ་ཇི་གཅིག་ལུ་ཏི་རུ་50སྦེ་ཟ་དོ་ཟེར་ཞུ་ནི་ལགས། འཇོབ་ཕྱེ་འདི་མར་ལུང་མང་ལུ་འབདཝ་འདྲཝ་ཅིག་འབད་བ་ཅིན་འཇོབ་ཕྱེ་འདི་ཀེ་ཇི་གཅིག་ལུ་ཏི་རུ་50ཨིན་མས་ལགས། ཐིམ་ཕུག་བཟུམ་ཅིག་འབད་བ་ཅིན་ཀེ་ཇི་གཅིག་ལུ་120ཨིན་ཟེར་ཞུ་ནི་ལགས། ད་ཨ་ནི་འདི་སྒྲིག་གཞི་འདི་གསོ་དགོཔ་མིན་འདུག་ག་ཟེར་ལགས། ད་བཟའ་བཅའ་ལས་འཛིན་གྱི་སྒྲིག་གཞི་འདི་གསོ་དགོཔ་མིན་འདུག་ག་ཟེར། ད་ནཱ་ལྷ་ས་ལས་ཐོན་ཏེ་གིས་སྦེ་ཕར་དགོ་ས་ལུ་བསྐྱལ་དགོཔ་ཅིག་མིན་འདུག་ག་ཟེར། ཏེ་ཨ་ནི་འཆར་གཞི་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ཅི་ང་ད་རིས་ད་ཅི་དོགས་སེལ་ཅིག་ཞུ་དགོ་པས། ད་ཅི་ང་ཞུ་མི་འདི་པེ་ཀ་གི་སྐོར་ལས་ཨིན་མས་ཟེར་ཞུ་ནི། ད་ཨ་ནི་གི་ཐད་དུ་ལྷོདཔ་ད་འདི་ང་བཅས་ར་ད་ག་ར་གིས་མཁྱེན་ས་ཨིན་ལགས། ཚོང་འབྲེལ་འཐབ་ད་ལུ་ང་བཅས་ར་གི་ཚོང་གི་ནང་ལུ་ཏེ་ཡོདཔ་ཅིག་ང་བཅས་ར་ཕྱིར་ཚོང་འདི་ད་རྒྱ་གར་གཞུང་གི་རྒྱ་གར་ལུ་ཏེ་བཀལ་ལས་མིན་ནུག་ལགས། ཏེ་རྒྱ་གར་གྱི་ཏེ་ཀེ་བ་ཐོན་པའི་སྒང་ལས་ང་བཅས་ར་གི་ཀེ་བ་འདི་གོང་ཚད་མེདཔ་ཏེ་མར་འབབ་འགྱོཝ་ཨིན་མས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་ཀོལཌ་སི་ཊོ་རེཇ་གནང་མི་འདི་ནད་ལས་བརྟེན་ཏེ་ཨིན་མས་ལགས། ནམ་ཅིག་གི་ཚེ་འདི་གི་དུས་ཚོད་ཁར་ལུ་ཏེ་ཀོལཌ་སི་ཊོ་རེཇ་ནང་ལུ་བཞག་སྟེ་གིས་སྦེ་གོང་ཚད་མ་ཐོབ་པའི་སྐབས་ལུ་ཏེ་ཀོལཌ་སི་ཊོ་རེཇ་ནང་ལུ་བཞག་སྟེ་གིས་སྦེ་ཏེ་གོང་ཚད་ཐོབ་ད་ལུ་བཙོང་ནི་གི་ཐབས་ཤེས་འདི་དེ་སྦེ་ཨིན་མས་ཟེར་ཞུ་ནི། འདི་དང་འདྲཝ་སྦེ་ང་བཅས་ར་གི་FCBགི་ཁ་ཐུག་ལས་མ་པ་ལམ་ལུགས་འདི་གསོ་དགོཔ་འདི་འདུག་ལགས། ཨིན་དེ་གིས་ར་འབད་རུང་ཏེ་ནཱ་བུ་གིས་མ་མཁྱེནམ་ཅིག་མི་འོང་། ང་བཅས་ར་གི་བཟའ་བཅའི་ལས་ཁུངས་ཀྱི་ཏེ་ད་རྒུད་གཞུང་འདི་གནམ་མེད་ས་མེད་སྦོམ་སྦེ་ས་ཡ་ས་ལས་ཅིག་ཏེ་ཕོག་ནུག་ལགས། ཡོདཔ་ཅིག་དབྱིན་ལོ་2022བཟུམ་ཅིག་འབད་བ་ཅིན་ས་ཡ་114དེ་ཅིག་ཕོག་ནུག་ལགས། ང་བཅས་མི་སེར་གྱི་མཐའ་དོན་ལུ་བརྟེན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཉོ་སྟེ་འབདཝ་ད་ལུ་ཏེ་ཨ་ནི་འདི་ཚུ་གཞུང་གི་ཁ་ཐུག་ལས་ཆ་རོགས་མ་འབད་དེ་མིན་འདུག། ང་བཅས་ར་ཁ་ཐུག་ལས་ཀྱི་འདི་བ་དྲག་སྦེ་ཏེ་ང་བཅས་ར་གི་ཐབས་ལམ་སྒྲིག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ང་བཅས་ར་ཕྱིར་ཚོང་ཕར་གཏོང་མ་ཚུགས་པའི་གི་ད་ཅི་ཟེར་དོ་བཟུམ་སྦེ་ཝེ་ལིའུ་ཨེ་ཌི་ཤཱན་ད་ང་བཅས་ར་ཀེ་བ་ལས་བརྟེན་པའི་གི་ཟས་བཅུད་འདི་ཚུ་ག་ཅི་བཟོ་ཚུགས་ག། ཨ་ནི་འདི་ཚུ་ལེགས་ཤོམ་སྦེ་བཟོ་ནི་འདི་ང་བཅས་ར་གི་ཐབས་ཤེས་རིག་པ་གནས་སྐབས་ཀྱི་ཐོག་ལས་སྦེ་བཟོ་དགོཔ་འདི་ཡང་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་དེ་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དུས་ཚོད་དུམ་གྲ་ཅིག་ར་ཨིན་པས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རིམ་པ་བཞི་པ་ནང་ལུ་འབྲུག་མཐུན་སྒྲིལ་ཚོགས་པའི་གི་གོ་སྐབས་དེ་དེ་ཅིག་སྦེ་མཇུག་བསྡུ་སྦེ་འབད་ཞིནམ་ད་ལུ་ད་རིམ་པ་ལྔ་པ་ནང་ལུ་ཏེ་མཇུག་ར་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ལུ་ད་ང་བཅས་དྲི་བ་གདམ་ཁ་འདི་གི་གོ་སྐབས་ཕུལ་གེ་ཟེར་ཞུ་ནི། ད་དྲི་བ་གདམ་ཁ་ཟེར་རུང་ཏེ་ད་མཇུག་ར་ལུསཔ་ལས་བརྟེན་ཏེ་གིས་སྦེ་དྲི་བ་ལྔ་པ་དེ་ར་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དྲི་བ་ཨང་གྲངས་ལྔ་པ་འདི་གཞུང་དང་ས་གནས་གཞུང་གི་བར་ན་མཉམ་འབྲེལ་ཟེར་མས་ལགས། གཞུང་དང་ས་གནས་གཞུང་གི་བར་ན་མཉམ་འབྲེལ་ཟེར། ལགས། ད་འབྲུག་རྒྱལ་ཁབ་ནང་ལུ་ད་གཞུང་ལྟེ་བ་དེ་ལས་ས་གནས་གཞུང་ཟེར་རྣམ་པ་གཉིས་ཟེར་ཞུ་ནི། གཞུང་ལྟེ་བ་ཡར་ཐིམ་ཕུག་ལུ། ས་གནས་གཞུང་ཟེརཝ་ད་ལུ་ང་བཅས་ཀྱིས་ཧ་གོ་དགོཔ་འདི་ད་མང་ཤོས་ཀྱིས་ར་ག་དེ་སྦེ་ཧ་གོཝ་སྨོ་ཟེར་བ་ཅིན་རྒེད་འོག་འདི་ཏེ་ས་གནས་གཞུང་ཨིན་ཟེར། ཏེ་རྒེད་འོག་ལས་ལྷག་སྟེ་གིས་ང་བཅས་ས་གནས་གཞུང་གི་གྲལ་ཁར་ལུ་ག་ཅི་ཚུདཔ་སྨོ་ཟེར་བ་ཅིན་རྫོང་ཁག་དང་ཁྲོམ་སྡེ་གཞུང་འདི་ཚུ་ཡང་ཏེ་ས་གནས་གཞུང་གི་གྲལ་ཁར་ཚུདཔ་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་ད་ས་གནས་གཞུང་དང་ད་གཞུང་ལྟེ་བ་གི་འབྲེལ་བ་འདི་ཨིན་མས་ཟེར་ཞུ་ནི། ད་ས་གནས་གཞུང་གི་ཁ་ཐུག་ལས་འབད་བ་ཅིན་ད་གཞུང་ལྟེ་བ་གིས་སྲིད་བྱུས་དང་ལམ་ལུགས་འདི་ཚུ་བརྩམས། ཏེ་ས་གནས་གཞུང་གིས་འདི་བསྟར་སྤྱོད་འབད་ནི་གི་འགན་ཁུར་ཅིག་ལས་བརྒལ་མེད་ཟེར་ཞུ་ནི། ད་ས་གནས་གཞུང་གིས་ཁྲིམས་གསརཔ་བརྩམ་ནི་ཏེ་ད་འདི་ཚུ་ག་ར་ཏེ་ད་དབང་ཚད་མེད་ཟེར་ཞུ་ནི་ལགས། ཨིན་དེ་འབད་རུང་ད་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན། ཏེ་ད་དེ་འབདཝ་ད་ལུ་ཏེ་ང་བཅས་ར་གཞུང་གཉིས་ཀྱི་བར་ན་ལུ་ད་ལྟོ་ཚུན་ཚོད་ང་གིས་དེ་སྦེ་ས་གནས་གཞུང་ལུ་ཏེ་ཧ་ལམ་ལོ་30་དེ་ཅིག་ཕྱག་ཞུ་ཡི། ཨ་ནི་འབདཝ་ད་ལུ་སྟབས་བདེཝ་མ་བདེཝ་ཨ་ཙི་རེ་ཐོནམ་ཨིན་མས་ཟེར་ཞུ་ནི། ཏེ་སྟབས་བདེཝ་འདི་ག་དེ་སྦེ་ཡོད་གོ་ཟེར་བ་ཅིན་ད་ང་བཅས་ར་གཞུང་གཅིག་བ་གཅིག་ཧ་ལམ་གཞུང་དང་པ་གཉིས་པ་གསུམ་པ་སྦེ་འོང་པའི་སྒང་ལས་ཏེ་ས་གནས་གཞུང་ལུ་སྟབས་བདེཝ་ག་དེ་སྦེ་ཡོད་གོ་ཟེར་བ་ཅིན་ད་གཞུང་གི་ཁ་ཐུག་ལས་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་ཚུ་ཏེ་གནང་འབདཝ་ད་ལུ་ཏེ་ང་བཅས་ར་ས་གནས་གཞུང་ཁ་ལུ་སྡོད་མི་འདི་ཚུ་ཏེ་དབང་ཚད་སྤྱད་དེ་གིས་ཏེ་དེ་སྦེ་ཏེ་རང་གི་ཏེ་མནོ་མི་གི་དོན་འདི་ཚུ་སྒྲུབ་ཚུགས་པས་ཟེར་ཞུ་ནི་ལགས། ཏེ་ལྷག་པར་དུ་ང་བཅས་ར་ས་གནས་གཞུང་ཟེརཝ་ད་ལུ་ད་རྫོང་ཁག་དང་རྒེད་འོག་གི་བར་ན་ལུ་འདི་ཨ་ཙི་ཅིག་ཏེ་སྟབས་མ་བདེཝ་འདུག་ཟེར་ཞུ་ནི། རྫོང་ཁག་འདི་རྒེད་འོག་དང་དེ་ལས་ཏེ་ཡར་གཞུང་ལྟེ་བ་གི་བར་ན་གི་གཞུང་འདི་ཡང་ཏེ་ས་གནས་གཞུང་གི་གྲལ་ཁར་ལུ་ཚུདཔ་ཨིན་མས། ཨིན་དེ་འབད་རུང་ར་ད་དབང་ཚད་ཕྱིར་སྤེལ་འདི་མང་སུ་མང་སུ་ཅིག་འགྱོ་འབདཝ་ད་ལུ་ཏེ་རྒེད་འོག་འདི་གིས་ཏེ་རྫོང་ཁག་ལུ་ཏེ་ཁེ་དབང་མེད་པའི་གི་ཏེ་དུས་ཚོད་ཡང་དེ་སྦེ་ཤརཝ་ཨིན་མས་ཟེར་ཞུ་ནི། ད་ང་བཅས་ར་ང་ར་གི་ཁ་ཐུག་ལས་འབད་བ་ཅིན་ཧེ་མ་གི་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་ལྟར་དུ་ཏེ་རྒེད་འོག་གིས་འབད་དེ་ཡོད་མི་གི་ཕྱག་ལཱ་འདི་ཚུ་ཡང་ཏེ་དོ་རུང་རྫོང་ཁག་གི་ཏེ་དབང་ཚད་མདོར་བསྡུས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ལཱ་དང་ཏེ་འཆར་གཞི་འདི་ཚུ་གྲུབ་འབྲས་འདི་ཚུ་ཏེ་འཆར་གཞི་ནང་ཡོདཔ་བཟུམ་སྦེ་ར་དེ་སྦེ་གྲུབ་འབྲས་ཐོན་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། ལགས། བཀའ་དྲིན་དག་པ་ཅིག་ལགས། ཨ་ནེམ་ཅིག་ཞུ་ལགས། ལགས། ད་ཨ་ནེམ་ཅིག་སྦེ་ཞབས་ཏོག་ཅིག་འབད་བ་ཅིན་ཏེ་ད་ང་ར་དང་གཅིག་ཁར་ལུ་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། ས་གནས་གཞུང་གི་ནང་ལུ་དཀའ་ངལ་ཅིག་ག་ཅི་འདུག་གོ་ཟེར་བ་ཅིན་མ་དངུལ་གནང་མི་འདི་ལོག་བཅོལ་མ་ཚར་བ་ཅིན་ནང་ལུ་ལོག་བཏང་མི་གི་དཀའ་ངལ་འདི་ས་གནས་གཞུང་ནང་ལུ་ཏེ་འདི་མཐོ་ཤོས་ཅིག་སྦེ་ར་ཏེ་དེ་སྦེ་ར་ཚུདཔ་ཨིན་པས་ཟེར་ཞུ་ནི། ད་ཨ་ནི་འདི་གཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ནང་ལུ་མི་སྟོབས་དང་འབྲེལ་བའི་གི་ཁྱད་རིག་འདི་ཚུ་གི་དཀའ་ངལ་ཟེར་ར་གསུངམ་ཨིན་ལགས། གཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་གཞུང་དང་ས་གནས་གཞུང་གཉིས་བསྟུན་གྲོས་ལེགས་ཤོམ་སྦེ་མ་འབད་བ་ཅིན་ནང་ལུ་དེ་ནང་འབད་དགོ་པའི་གི་ལཱ་ག་ཅི་འདུག་ག་ག་དེ་སྦེ་འདུག་ག་དེ་སྒྲུབ་ཚུགས་པའི་གི་འོས་འབབ་ཡོད་ག་མེད་ག་ལ་སོགས་པའི་གི་འདི་ཚུ་མཉམ་འབྲེལ་ལེགས་ཤོམ་སྦེ་མེདཔ་ལས་བརྟེན་ཏེ་གིས་སྦེ་འཐུས་ཤོར་བྱུང་མི་གི་དོགས་པ་ཡང་ཟ་ཟེར་ནི་མས་ལགས། ལགས། ད་ས་གནས་གཞུང་ལུ་དབང་ཚད་ཡོད་ཟེར་ཞུ་ཡི་ལགས་ད་ཅི། དེ་འབདཝ་ད་ལུ་དབང་ཚད་ཡོདཔ་ད་ལུ་ཏེ་འདི་ནང་ལུ་ཏེ་ད་ལཱ་འབད་མི་གི་ཏེ་མི་སྟོབས་ཀྱི་དཀའ་ངལ་ཡོད་པ་ལས་བརྟེན་ཏེ་ད་ཡར་ལས་ཏེ་འཆར་དངུལ་འདི་ཚུ་འོང་མི་འདི་ཚུ་ཏེ་དུས་ཚོད་ཁར་ཏེ་ད་སྒྲུབ་མ་ཚུགས། དེ་ལས་རེ་རེ་གཉིས་གཉིས་ཏེ་ལོག་ཡར་འགྱོ་དགོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི། ད་ང་ར་གི་ཉམས་མྱོང་ལས་དཔྱད་དེ་འབད་བ་ཅིན་ད་བཀྲ་ཤིས་གཡང་རྩེ་རྫོང་ཁག་ལུ་ཧ་ལམ་ལོ་10་དེ་ཅིག་ཕྱག་ཞུ་སྦེ་འབདཝ་ད་ལུ་ཏེ་ད་དེ་སྦེ་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་སྦེ་ལོག་ཡར་འགྱོ་བའི་གི་ཏེ་ད་ཅི་རིགས་ཅིག་མི་བཏང་པས་ཟེར་ཞུ་ནི་ལགས། ལགས། ད་ང་བཅས་ར་རྒེད་འོག་ཚུ་གི་ནང་ལུ་མ་དངུལ་བགོ་བཀྲམ་འདི་གནམ་མེད་ས་མེད་ཁག་ཆེ་ཟེར། རྒེད་འོག་གོང་འཕེལ་འདི་འདྲ་མཉམ་སྦེ་གཏང་དགོཔ་འདྲཝ་ཅིག་འབད་བ་ཅིན་མ་དངུལ་བགོ་བཀྲམ་འདི་ལེགས་ཤོམ་སྦེ་འབད་དགོཔ་སྦེ་ཁག་ཆེ་ཟེར། ད་མ་དངུལ་བགོ་བཀྲམ་འདི་ལེགས་ཤོམ་སྦེ་འབད་དགོཔ་ད་ལུ་གཞུང་དང་ས་གནས་གཞུང་འདི་མཉམ་འབྲེལ་མེདཔ་འདྲཝ་ཅིག་འབད་བ་ཅིན་གོ་ས་ལྷག། ཏེ་མ་གོ་ས་ལྷག་གོ་ས་ཆད་ནི་གི་ཉེན་ཁ་འདི་ཏེ་གནམ་མེད་ས་མེད་ཡོད་པའི་གནས་སྟངས་དེ་སྦེ་མཐོངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཅིག་མི་འབྱུང་ནི་གི་དོན་ལུ་འཆར་གཞི་དང་སྲིད་བྱུས་ལས་སྣ་ཚུ་སྒྲིང་སྒྲིང་བཟོ་དགོ་པའི་ཐབས་ལམ་ཅིག་ག་ཅི་མཐོང་ཡི་ལགས། ད་ས་གནས་གཞུང་ལུ་འཆར་དངུལ་བགོ་བཀྲམ་འབདཝ་ད་ལུ་ཏེ་ཚད་གཞི་ལེ་ཤ་ཡོད་ཟེར་ཞུ་ནི་ལགས། དང་པ་ས་གི་བྱ་ཚིག་གུ་བཀོད་དགོ་ལགས། གཉིས་པ་དབུལ་ཕོངས་ཀྱི་དཀའ་ངལ་ལུ་བལྟ་དགོ་ལགས། དེ་ལས་ཏེ་གསུམ་པ་འདི་ས་གནས་གཞུང་དེ་ལས་ཏེ་ད་ཧེ་མ་ལས་ཡར་རྒྱས་གོང་འཕེལ་ག་དེམ་ཅིག་འགྱོ་སྟེ་ཡོད་ག་ཏེ་ཡོད་བབ་ཡོད་ག་མེད་ག་གི་ཏེ་འདི་ཚུ་ཡང་ཏེ་ཚད་གཞི་ནང་ལུ་བཙུགས་ཏེ་གིས་ཏེ་དེ་སྦེ་བགོ་བཀྲམ་འབད་ཡི་ཟེར་ཞུ་ནི། ད་ང་ར་གིས་དེ་སྦེ་བལྟ་འབདཝ་ད་ལུ་ད་ང་བཅས་ར་གི་ལུང་ཕྱོགས་འདྲ་མཉམ་ས་གནས་གཞུང་འདྲ་མཉམ་སྦེ་ཏེ་གོང་འཕེལ་འགྱོ་དགོ་པ་ཅིན་དབུལ་ཕོངས་ཀྱི་དཀའ་ངལ་འདི་ལུ་ཏེ་གཙོ་བོ་ཤུགས་བཏོན་དགོཔ་ཁག་ཆེ་ཟེར་ཞུ་ནི་ལགས། བརྒྱ་ཆ་མང་སུ་ཅིག་དབུལ་ཕོངས་ཀྱི་དཀའ་ངལ་ཡོད་ས་ལུ་ཏེ་སྤྲོད་ཐབས་འདྲཝ་ཅིག་འབད་བ་ཅིན་ད་ལུང་ཕྱོགས་ཀྱི་ཏེ་ད་གོང་འཕེལ་འདྲ་མཉམ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། དམངས་གཙོ་གི་གཞུང་འདི་དབུ་བརྙེས་ཞིནམ་ད་ལུ་རེ་བ་འདི་ལོ་ལྔ་གཞུང་འབད་ནི་གི་རེ་བ་ཙམ་ཅིག་གིས་མ་དོ་བར་ཞིནམ་ད་ལུ་ཤུལ་ལས་གཞུང་ཐོབ་པའི་གི་རེ་བ་འདི་བསྐྱེདཔ་མས་ཟེར་ཞུ་ནི་སྦེ། ཨ་ནི་རེ་བ་འདི་ལས་བརྟེན་ཏེ་གིས་སྦེ་ས་གནས་གཞུང་གི་མི་ཚུ་བདག་འཛིན་འབད་ཞིནམ་ད་ལུ་ཏེ་བར་ན་གུ་ལས་ང་བཅས་ར་གཞུང་དང་ས་གནས་གཞུང་འདི་ཁ་སླབ་སྦེ་འབད་ཞིནམ་ད་ལུ་རྫོང་ཁག་གི་གནས་སྟངས་ནང་ལུ་སྟབས་མ་བདེཝ་རེ་དུམ་གྲ་རེ་ཐོན་མས་ཟེར་བའི་གི་ལོ་རྒྱུས་རེ་བྱུང་སྲིད་དེ་གིས་སྦེ་འདུག། དེ་འབདཝ་ད་ནཱ་གིས་ནཱ་རྫོང་ཁག་ནང་བཞུགས་བཞུགསཔ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་བཟུམ་མའི་གི་སྟབས་མ་བདེཝ་འདི་ཚུ་ཡོདཔ་སྦེ་ཟེར་མས་ག། ཡོདཔ་འདྲཝ་ཅིག་འབད་བ་ཅིན་ཐབས་ཤེས་ག་ཅི་དགོ་པས་ཟེར་ཅིག་ལགས། ད་ལྟ་མང་གཙོ་གི་རིང་ལུགས་འགོ་བཙུགས་ཞིནམ་ད་འདི་སྟབས་བདེཝ་མ་བདེཝ་ཨ་ནི་བཟུམ་མའི་གི་ཏེ་དུམ་གྲ་རེ་ཐོན་སྲིད་པས་ཟེར་ཞུ་ནི་ལགས། ཏེ་ད་མ་གཞི་ད་ང་ར་གི་ཏེ་འདས་པའི་གི་ལོ་ལྔ་གི་རིང་ཁ་ལུ་ཏེ་ད་ཨ་ནི་སྒྲིག་གཞི་ལམ་ལུགས་འདི་ཚུ་སྒྲིང་སྒྲིང་སྦེ་འགྱོ་སྟེ་གིས་ད་ཨ་ནི་བཟུམ་མའི་གི་འདས་པའི་གི་ལོ་ལྔ་གི་རིང་ལུ་དེ་སྦེ་སྟབས་བདེཝ་མ་བདེཝ་ཐོན་ས་མ་མཇལ་ཟེར་ཞུ་ནི། ཏེ་ཧེ་མ་ལོ་ལྔ་གི་ཧེ་མ་ཏེ་དམངས་གཙོ་གི་རིང་ལུགས་དང་པ་གཉིས་པ་གི་སྐབས་ལུ་འདི་ཏེ་དེ་སྦེ་ཐོན་ས་མཇལ་ཡི་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་ང་ར་གི་དྲི་བ་ཞུ་དོ་ཅིག་འབད་བ་ཅིན་ཏེ་ལན་འདི་དུམ་གྲ་ཅིག་བསམ་རྫོགས་ཏོག་ཏོ་ཅིག་སྦེ་ནཱ་གིས་གནང་མི་ཚུགས་ནི་ཨིན་མས། ནཱ་གིས་ཞུ་མི་ཚུགས་ནི་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་དང་ས་གནས་གཞུང་གི་བར་ན་གི་མཉམ་འབྲེལ་གྱི་དོན་ཚན་འདི་གུ་ནང་འཁོད་རྩོད་འགྲན་འབད་ནི་གི་གོ་སྐབས་འདི་ཕུལ་གེ། ཕྱག་ཡར་སེང་གེ་ར་བརྐྱང་གནང་ལགས། དང་པ་ར་འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། ལགས་བཀའ་དྲིན་ཆེ་ལགས། དེ་ནང་ཏེ་བྷུ་ཊཱན་བསྟུད་འབྲེལ་གྱི་ངོ་ཚབ་ཀྱིས་མ་བཏུབ་བཏུབ་སྦེ་ར་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་གིས་གསུངས་མི་ནང་ལུ་ཏེ་ད་ས་གནས་ཀྱི་གཞུང་འདི་སྤྱིའི་རྫོང་ཁག་འདི་ས་གནས་གཞུང་སྦེ་ཏེ་དེ་སྦེ་རྩིསཔ་ཨིན་མས་ཟེར་དེ་སྦེ་གསུངས་གནངམ་ཨིན་མས། ཏེ་རྩ་ཁྲིམས་ཆེན་མོ་ལྟར་དུ་འབད་བ་ཅིན་ཏེ་ས་གནས་ཏེ་རྫོང་ཁག་འདི་ཏེ་བདག་སྐྱོང་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་རྫོང་དང་བཟུམ་ཅིག་འབད་བ་ཅིན་བཀོད་ཁྱབ་གཙོ་འཛིན་ཏེ་བདག་སྐྱོང་གི་བཀོད་ཁྱབ་གཙོ་འཛིན་ཨིན་ཟེར། ཏེ་འདི་ག་ཏེ་ལས་ཡང་ཅིན་ཏེ་སྒྲིག་གཞི་དང་འདི་བཅའ་ཡིག་འདི་ཚུ་ལས་ཐོན་མི་ཨིན་ན་ད་ག་དེ་སྦེ་ཨིན་ན་དུམ་གྲ་ཅིག་ང་བཅས་ར་མི་སེར་འདི་གིས་གོ་བརྡ་འདི་ལེགས་ཤོམ་ག་ར་ཧ་གོ་དགོཔ་འདི་ཁག་ཆེ་ནི་མས་ལགས། ཏེ་ཨ་ནི་སྐོར་ལས་དུམ་གྲ་ཅིག་གསུང་གནང་པ་ཅིན་ལགས། ད་ང་གིས་ཏེ་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ད་བཅའ་ཁྲིམས་དང་ཨ་ནི་ཚུ་གི་ང་ར་གིས་མཇལ་མི་གི་ཏེ་ད་ཡིག་ཆ་དང་ཨ་ནི་ཚུ་ནང་ལུ་ཏེ་ད་རྫོང་ཁག་ཡང་ཏེ་ས་གནས་གཞུང་གི་གྲལ་ཁར་ཚུད་པས་ཟེར་ཞུ་ནི་ལགས། ཏེ་རྒེད་འོག་ཡང་ས་གནས་གཞུང་གི་གྲལ་ཁར་ཚུད་པས། ད་ཁྲོམ་སྡེ་ཡང་ས་གནས་གཞུང་གི་གྲལ་ཁར་ཚུད་པས་ཟེར་ཞུ་ནི། ད་ང་ར་གི་ཁ་ཐུག་ལས་ལན་ཟེར་བ་ནེམ་ཅིག་ར་ཨིན་ཟེར་ཞུ་ནི། ལགས། འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཕུལ་གེ། ད་མང་གཙོའི་རིང་ལུགས་ནང་ལུ་ཏེ་ང་བཅས་ར་ད་གཞུང་འདི་ལོ་ལྔ་ལྔ་གི་རྒྱབ་ལས་ཏེ་སོར་ཏེ་ར་བཞག་པ་ཅིན་ཏེ་ས་གནས་གཞུང་ལུ་གནོད་པ་ག་ཅི་བཟུམ་འོང་ནི་མས་ག་དེ་གསུང་གནང་ཟེར་ཞུ་ནི་ལགས། ལགས། ད་མཉམ་རུབ་ཚོགས་པ་གི་ཁ་ཐུག་ལས་ད་ཁོང་གི་རེ་བ་རེ་ཆེ་འདི་ག་དེ་སྦེ་ཡོད་གོ་ཟེར་བ་ཅིན་ད་ལོ་ལྔ་གི་རྒྱབ་ལས་ཏེ་ད་གཞུང་འདི་སོར་ཏེ་ཡར་སོང་པ་ཅིན་ཧེ་མ་གི་འཆར་གཞི་གི་ལཱ་འདི་ཚུ་གྲུབ་མ་ཚུགས་པའི་གི་ཏེ་ད་དཀའ་ངལ་ཐོབ་ནི་མས་ཟེར་ཏེ་དེ་སྦེ་ཏེ་ད་རེས་ཀྱི་དྲི་བ་རྐྱངམ་ཅིག་མེན་པར་ཏེ་གཞན་ཁ་ལུ་ཡང་དེ་སྦེ་ཏེ་གོ་ཡི་ཟེར་ཞུ་ནི། ཏེ་མ་གཞི་རང་གི་ཕྱག་ལཱ་ར་ལེགས་ཤོམ་སྦེ་གནང་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་སྲིད་ཚོགས་ཀྱི་ཁ་ཐུག་ལས་དེ་སྦེ་ཞུ་དགོཔ་ར་མིན་འདུག་ཟེར་ཞུ་ནི། རོགས་མི་སེར་གྱི་དབང་ཚད་འདི་སྤྱད་དེ་གིས་ད་གཞུང་ཏེ་ལོ་10མེན་པར་ལོ་15དང་20གི་ཏེ་ད་གོ་སྐབས་ཡང་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི། གཙོ་བོ་ར་ང་བཅས་ར་གི་ཏེ་མི་སེར་དང་ཏེ་གཞུང་གི་བར་ན་ལུ་ཕྱག་ལེགས་ཤོམ་སྦེ་ཞུ་ནི་འདི་ཁག་ཆེ་ཟེར་ཞུ་ནི་ལགས། ལགས། ལགས། འབྲུག་ཕུན་སུམ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ས་གནས་གཞུང་ཟེར་སླབ་ད་ལུ་ལེ་ཤ་རྩི་ནི། ད་རྫོང་ཁག་གི་ཐད་ཁར་ལྷོདཔ་ད་ལུ་མི་ཞུ་ལགས། ད་རྒེད་འོག་དང་དྲུང་ཁག་ལས་ཕར་ ལས་བྱེདཔ་འདི་ལངམ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་འཆར་གཞི་དང་སྒྲིག་གཞི་ཚུ་སྒྲིང་སྒྲིང་བཟོ་སྟེ་གི་སྦེ་གཞུང་ལྟེ་བ་ལུ་སྙན་ཞུ་ག་དེ་སྦེ་ཕུལ་ནི་ཨིན་ན། ཏེ་ས་གནས་གཞུང་ཡར་རྒྱས་ག་དེ་སྦེ་བཏང་ནི་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ད་གྲུབ་འབྲས་ལེགས་ཤོམ་ཅིག་ཐོན་མ་ཚུགས་མི་འདི་ད་རྒེད་འོག་འདི་ཚུ་ག་ར་ང་བཅས་ར་རྫོང་ཁག་གི་མི་སྟོབས་ལུ་རེ་དགོ་ཟེར་ཞུ་ནི་ལགས། ཏེ་རྫོང་ཁག་ནང་ལུ་འབད་དེ་འབད་ས་ཅི་རུང་ཏེ་མི་སྟོབས་ལངམ་སྦེ་མེད་ལགས། ཏེ་མི་སྟོབས་ག་ཅི་གི་དོན་ལུ་རེ་དགོཔ་སྨོ་ཟེར་བ་ཅིན་ད་ཨིན་ཇི་ནི་ཡ་རིང་དང་ཨེ་ཀའུནཊསི་འདི་ཚུ་འདི་ག་ར་ང་བཅས་ར་རྫོང་ཁག་ལུ་རེ་དགོ་ཟེར་ཞུ་ནི། ད་ཧེ་མ་སྲིད་བྱུས་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་འབད་བ་ཅིན་རྒེད་འོག་ནང་ལུ་ཏེ་ད་ངེས་རྩིས་ལཱ་བདག་འཛིན་འཐབ་ནི་ངེས་རྩིས་འགོ་དཔོན་ཅིག་དེ་ལས་ང་བཅས་ར་བཟོ་རིག་འགོ་དཔོན་ཅིག་ཏེ་ཐོབ་པའི་གི་ཏེ་བཅའ་ཁྲིམས་ནང་ཚུད་དེ་འདུག། ཨིན་དེ་འབད་རུང་ར་གཞུང་ལྟེ་བ་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ལུ་ཏེ་དག་པ་ཅིག་ཡར་སོང་སྟེ་འབད་རུང་ར་ཏེ་ང་བཅས་ར་མི་སྟོབས་འདི་ཕུལ་མ་ཚུགས་པ་ལས་བརྟེན་ཏེ་རྒེད་འོག་གི་གནས་ཚུལ་ནང་ལུ་ཏེ་ད་ཕྱག་ལཱ་གནངམ་ད་ལུ་ཏེ་དཀའ་ངལ་དེ་སྦེ་ར་ཡོད་ཟེར་ཞུ་ནི་ལགས། ལགས། མི་སེར་དམངས་གཙོའི་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། ཏེ་ས་གནས་གཞུང་དང་ཏེ་གཞུང་ལྟེ་བ་ཏེ་མཐུན་འབྲེལ་འབད་ནི་གི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ང་བཅས་རྒྱལ་ཁབ་འདི་དཔལ་འབྱོར་གོང་འཕེལ་གཏང་དགོ་པ་ཅིན་ད་ང་བཅས་ཀྱིས་ང་གིས་ཨ་ནི་སྦེ་མཇལ་བལྟཝ་ད་ལུ་ཏེ་དཔེ་སྦེ་ཞུ་བ་ཅིན་རྒེད་འོག་གི་ལམ་འདི་ཨིན་མས་ལགས། རྒེད་འོག་ལྟེ་བ་གི་ལམ་འདི་ཚུ་ཧེ་མ་འབད་བ་ཅིན་གཞུང་ལྟེ་བ་གིས་སྦེ་ཉམས་བཅོས་ཞུ་ཡི་ཟེར་ཞུ་ནི་ལགས། ད་ཐད་ཀམ་ཅིག་ཁར་ཏེ་ས་གནས་གཞུང་ལུ་སྤྲོད་ད་ནུག་ལགས། འདི་གི་ཐོ་ག་དེམ་ཅིག་ཕོགཔ་ཨིན་ན་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ས་འོག་ར་འདི་ཐོ་ཕོག་དགོ་མི་འདི་ཏེ་ས་གནས་གཞུང་དང་ཏེ་གཞུང་ལྟེ་བ་གི་མ་དངུལ་གྱི་བསྟུན་གྲོས་མ་འབད་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ནཱ་གི་ཧེ་མ་ས་གནས་གཞུང་ནང་ཕྱག་ལཱ་གནང་མི་མས། ཏེ་འདི་གི་སྐོར་ལས་དོགས་སེལ་ཅིག་ག་དེ་སྦེ་འབྱུང་ག་གསུང་གནང་བ་ཅིན་ལགས། ལགས། ད་རྒེད་འོག་ལྟེ་བ་གི་ལམ་གྱི་དཀའ་ངལ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི། ཏེ་ཚར་གཅིག་ང་བཅས་ར་གི་གཞུང་ལྟེ་བ་གི་ཁ་ཐུག་ལས་ཏེ་ད་Department of Roads གི་ཟེར་མི་འདི་གིས་ལེན། ཏེ་Department of Road གིས་ཏེ་དེ་སྦེ་འགན་ཁུར་འདི་འབག་འབདཝ་ད་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། མ་པ་འཆར་དངུལ་དང་མ་དངུལ་འདི་ཏེ་ད་ལྟོ་རྒེད་འོག་འཛིན་སྐྱོང་ནང་ལུ་བྱིན་དོ་བཟུམ་ཅིག་ར་ཏེ་ཀི་ལོ་མི་ཊར་གཅིག་ལུ་ཧ་ལམ་30000་དེ་ཅིག་ལས་བརྒལ་མིན་འདུག། ཁོང་གི་འཛིན་སྐྱོང་འདི་ཏེ་དེ་སྦེ་འཛིན་སྐྱོང་འཐབ་ནི་གི་དོན་ལུ། ཨིན་དེ་འབད་རུང་ར་ད་ཌོ་ནར་གྱིས་འབད་བའི་སྒང་ལས་ཏེ་ལ་ལུ་ཅིག་ནང་འབད་དགོཔ་ཐོན། ལ་ལུ་ཅིག་ནང་འབད་དགོཔ་མེདཔ་སྦེ་འབདཝ་ད་ལུ་ཏེ་ད་འབད་དགོཔ་མེད་ས་ལས་ཏེ་འབད་དགོཔ་ཡོད་ས་ལུ་ཏེ་ཕར་ཚུར་རི་ཨེ་པྲོ་པི་རི་ཨེཊ་ཟེར་སླབ་མས། དེ་སྦེ་འབདཝ་ད་ལུ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ད་ཅི་ནཱ་རྒེད་འོག་གི་འབདཝ་ད་ལུ་ག་ཅི་སྟབས་མ་བདེཝ་སྨོ་ཟེར་བ་ཅིན་མ་དངུལ་ཚད་གཅིག་ལས་བརྒལ་མེད། ཚད་གཅིག་ལས་བརྒལ་མེད་མི་འདི་ཡང་ཏེ་མ་དངུལ་ཏེ་འདི་རྒེད་འོག་གི་ལྟེ་བ་གི་ལམ་ནང་ལུ་བཏང་ནི་ཨིན་ན་མེན་ན་བཏངམ་ཨིན་ན་མེན་ན་འདི་ཏེ་གཏན་འཁེལ་མིན་འདུག་ཟེར་ཞུ་ནི། འཕྲལ་འཕྲལ་གཞན་ཁ་ལུ་བཏང་སྟེ་ཡར་སོང་བ་ལས་བརྟེན་ད་རྒེད་འོག་ལྟེ་བ་གི་ལམ་འདི་ལེགས་ཤོམ་ཅིག་སྦེ་བདག་འཛིན་འབད་མ་ཚུགས་ཏེ་འབད་མ་ཚུགས་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་དུམ་གྲ་ཅིག་ར་ཨིན་པས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་མཇུག་གི་ཏེ་དེ་ཅིག་སྦེ་མཇུག་བསྡུ་ཞིནམ་ད་ལུ་ཏེ་ད་སྐོར་རྐྱབ་གཉིས་པ་དེ་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་སྐོར་རྐྱབ་གཉིས་པ་གི་དེ་ནང་ག་ར་གིས་མ་མཁྱེནམ་དང་མ་ཆོག་མི་དོན་ཚན་ཅིག་ཕུལ། ཏེ་དོན་ཚན་འདི་གུ་ལུ་ཏེ་ང་བཅས་ར་གསལ་ཞུ་འདི་ཕུལ་ཞིནམ་ད་ལུ་ཏེ་དེ་ལས་གསལ་བཤད་དང་ཏེ་དེ་བཟུམ་སྦེ་ར་ངོ་ཚབ་ཚུ་གི་བར་ན་གི་རྩོད་འགྲན་དེ་དེ་ཅིག་སྦེ་མཇུག་བསྡུ་སྟེ་གིས་སྦེ་ཡོད་ལགས། ད་ས་གནས་གཞུང་རྫོང་ཁག་འདི་ཏེ་ང་བཅས་ར་ས་གནས་གཞུང་ནང་ལུ་ཚུད་མི་ཚུད་ཀྱི་ཏེ་ཉམས་མྱོང་ཅིག་ཐོན་ཡི། ད་ཨ་ནི་ཉམས་མྱོང་སེལ་ནི་གི་འགན་ཁུར་དེ་ང་གིས་ལེན་གེ་ཟེར་ཞུ་ནི། འབྲུག་གི་ས་གནས་གཞུང་གི་བཅའ་ཁྲིམས་2009ཅན་མ་དང་ཕྱདཔ་འདྲཝ་ཅིག་འབད་བ་ཅིན་ཏེ་ས་གནས་གཞུང་ཟེར་མི་འདི་རྫོང་ཁག་ཚོགས་འདུ་རྒེད་འོག་ཚོགས་འདུ་ཏེ་དེ་ལས་ཁྲོམ་སྡེ་འདི་ཚུདཔ་ཨིན་པས་ཟེར་ཞུ་ནི། ཨ་ནེམ་ཅིག་དོ་རུང་ཧིང་སངས་ས་སྦེ་མ་བཞུགས་འདྲཝ་ཅིག་འབད་བ་ཅིན་ག་དེ་སྦེ་ཨིན་ན་ཟེར་ཕར་ཨིན་ན་ཚུར་ཨིན་ན་ཟེར་མགུ་འཐོམ་ནི་གི་ཉེན་ཁ་འདུག། ད་ཨ་ནེམ་ཅིག་སེལ་ནི་གི་དོན་ལུ་ཞུཝ་ཨིན་ཟེར་ལགས། ལགས། ད་ནཱ་ལས་བར་ཆད་མེད་པའི་གི་ལས་རིམ་རྩོད་བསྡུར་མེད་པའི་གི་ལས་རིམ་མཇུག་བསྡུ་གསལ་བཤད་འདི་ཕུལ་ནི་གི་གོ་སྐབས་ཕུལ་གེ་ལགས། དང་པ་ར་འབྲུག་ཕུན་སུམ་ཚོགས་པ་ལུ་སྐར་མ་3གྱི་རིང་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ཞུ་ནི་ལེ་ཤ་ཡོད་ལགས། ཞུ་ནི་ལེ་ཤ་ཡོད། ད་འབྲུག་རྒྱལ་ཁབ་སྐྱོང་ནི་སྦེ་འོང་མི་ཞུ་ནི་ལེ་ཤ་ཡོད། དེ་འབདཝ་ད་ཞུ་སྟེ་གི་ཞུ་ནི་གི་དུས་ཚོད་མིན་ནུག། ད་ཞི་གཡོགཔ་ཚུ་ལུ་འབདཝ་ཨིན་ལགས། ཨ་ནི་གསུམ་དེ་ཅིག་ཞུ་བཞག་གེ་ཟེར་ཞུ་ནི་ལགས། ཞི་གཡོགཔ་ཚུ་ལུ་སྡེ་ཁྱིམ་གྱི་རང་དབང་སྤྲོད་ནི་ཁས་བླངས་ཨིན་ལགས། ཞི་གཡོགཔ་ཚུ་ལུ་ཚོང་རྐྱབ་ནི་གི་ངལ་གསོ་ལོ་3ཕུལ་ནི་ལགས། ཁས་བླངས་ཨིན་ཟེར་ཞུ་ནི་ལགས། སྐྱིན་འགྲུལ་གྱི་སྐྱེད་འདི་ཆ་མཉམ་མར་ཕབ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ད་ལེ་ཤ་ཡོད་པའི་གི་ནང་ལས་ད་ཨ་ནི་ ཁས་བླངས་གསལ་བསྒྲགས་ཚུ་རྡོག་རྡོག་རིལ་རིལ་སྦེ་ནངས་པ་གནངས་ཚེ་ཁྱེད་ཀྱི་ཕྱག་ལུ་ཕུལ་གེ་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་གི་སྐོར་ལས་ག་ཅི་འབད་ཡི་ག་ཨ་ནི་སྐོར་ལས་མདོར་བསྡུས་ཅིག་ཞུ་ནི་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་འདི་ཨ་ནི་པར་འདི་མཐོངམ་འདྲཝ་ཅིག་འབད་བ་ཅིན་ཁྱེད་ཚུ་གི་སེམས་ཁ་ལུ་གཟིར་རི་རི་འབད་དོ་འོང་ལགས། ད་ཨ་ནི་འབད་མི་འདི་ག་ཅི་འབདཝ་སྨོ་ཟེར་བ་ཅིན་ཧེ་མ་ཕན་ཐོགས་པའི་གི་འབྲས་བུ་ཨིན་ལགས། ཁྱེད་ཚུ་གི་ཚོགས་ཁང་ནང་ལུ་ལོ་15་དེ་རེ་ཡར་བཀལ་བཞག་ནུག། ཕུན་སུམ་ཚོགས་པ་གི་བསླབ་བྱ་དགོངས་གསུམ་འདི་ཡར་ཕུལ་ཕུལ་ས་ཡོད། ད་ལས་ཕར་འབད་རུང་ར་ཕུལ་ཏེ་ར་བཞག་གནང་ཟེར་བཀའ་དྲིན་བཞག་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་ལུ་ཕུན་སུམ་ཚོགས་པ་གིས་ག་ཅི་འདི་འབད་ཡི་ཟེར་སླབ་ད་ལུ་ཧེ་མ་གཞུང་འགོ་ཐོག་འབདཝ་ད་ལུ་ཕུན་སུམ་ཚོགས་པ་གིས་ཐེག་འབུམ་150་ཙམ་ཅིག་འདུག་ལགས། ད་ལྟོ་ཐེག་འབུམ་500་ཡོད་ལགས། ཕུན་སུམ་ཚོགས་པ་གིས་ག་ཅི་འདི་འབད་མི་ཚུགས་ནི་སྨོ་ལགས། ཐེག་འབུམ་500་འདུག་ལགས། ད་ཕུན་སུམ་ཚོགས་པ་གིས་ཧེ་མ་ག་ཅི་འབད་ཡི་ཟེར་བ་ཅིན་གཞུང་འགོ་ཐོག་ནང་ལུ་ཧའི་ཌྲལ་ལྔ་རྐྱབ་ནུག་ལགས། གཞུང་གཉིས་པ་གསུམ་པ་གིས་མ་རྐྱབ་ལགས། ཅིག་ཡང་འགོ་ར་བཙུགས་མ་ཚུགས་ལགས། ཉམས་མྱོང་ཕུན་སུམ་ཚོགས་པ་ལུ་ཡོད་ཟེར་ཞུ་ནི་ལགས། ད་གནམ་གྲུ་ཐང་གསུམ་རྐྱབ་ཅི་ལགས། འབྲུག་གཉིས་པ་དང་གསུམ་པ་གིས་མ་རྐྱབ་ལགས། འགོ་ར་བཙུགས་མ་ཚུགས། རེ་རེ་ཁོང་གིས་བཟོ་སྟེ་ར་འབད་ཞུ་རུང་གནམ་གྲུ་ལྔ་ཡར་སོ་ཡི་ལགས། ཧའི་ཌྲལ་གྱངས་ཁ་མ་ཆོད་པའི་འགྱོ་འགྱོ་འོང་ལགས། ཁོང་ལུ་ཉམས་མྱོང་མེད་ཟེར་ཞུ་ནི་ལགས། ཉམས་མྱོང་ཡོད་པའི་གི་མི་ལུ་ཚོགས་པ་ལུ་བཙུགས་གནང་ཟེར་ཞུ་ནི་ལགས། ད་ཁྱེད་ཚུ་གིས་ཤེས་ལགས། སྦལ་པ་སེའུ་ནི་མ་ཟ་ཀྱང་ཁ་དོག་ཉིད་ལས་འདྲོག་ཤེས་ཟེར་སླབ་འོང་ལགས། ད་ཚོགས་པ་ཨ་ནཱ་ལུ་ལྔ་ཡོདཔ་ད་ལུ་སྲིད་དོན་ཚོགས་པ་ལྔ་ཡོདཔ་ད་ལུ་ག་དེ་གི་ཚོགས་པ་གི་སྒོ་ཕྱེ་འོང་ག་ཟེར་ཁྱེད་ཚུ་གིས་ཤེས་ལགས། ང་ལུ་སླབ་མི་དགོ་པ། ཁྱེད་ཚུ་གིས་ཤེས་ལགས། ཨ་ནི་འདི་ལུ་ར་རྒྱབ་སྐྱོར་འབད་གནང་ཟེར་ཞུ་ནི་ལགས། ད་ག་ཅི་འབད་ཡི་ཟེར་བ་ཅིན་ཕུན་སུམ་ཚོགས་པ་གིས་ཀི་ལོ་མི་ཊར་5000་ལྷགཔ་ཅིག་བསལ་ཡི་ལགས། གཞུང་འགོ་ཐོག་ནང་ལུ། ཁྱིམ་གུང་གྲངས་སྟོང་ཕྲག་ལས་བཅད་དེ་གི་སྦེ་བིཇི་ལི་བཙུགས་ཡི་ལགས། མོ་བཱའིལ་ཕོན་འབག་འོང་ཡི། འདི་སྒང་ལུ་ཐེག་འབུམ་150་ཙམ་ཅིག་མས་ལགས། ད་ལྟོ་གི་ལོ་ལྔ་འཆར་གཞི་13་གྱི་ནང་ལུ་ཐེག་འབུམ་500་ཡོད་ཟེར་ཞུ་ནི་ལགས། ད་ཕུན་སུམ་ཚོགས་པ་སྦེ་མ་འབད་ག་ཅི་ཡོད་ལགས། ད་དམངས་གཙོ་ཚོགས་པ་འདེབས་ད་ལུ་ང་བཅས་ར་གི་སྨན་ཁང་སྦོམ་འདི་ཐིམ་ཕུག་གཙོ་བསྟེན་སྨན་ཁང་འདི་སྒེར་སྡེ་བཟོ་ནི་གི་རྩིས་ཆ་པར་རྐྱབ་ཅི་ལགས། ག་གིས་བཀག་ཡི། ཕུན་སུམ་ཚོགས་པ་གིས་བཀག་ཡི་ལགས། ག་གི་དོན་ལས་བཀག་བཀགཔ་སྨོ། མི་སེར་ཉམ་ཆུང་གི་དོན་ལས་བཀག་བཀགཔ་ཨིན་ཟེར་ཞུ་ནི་ལགས། ད་ཁ་ཙ་ཁ་ཉིནམ་མཉམ་རུབ་ཚོགས་པ་གིས་ག་ཅི་འབད། ནང་པ་སྨན་ཁང་འདི་མར་རྒྱལ་ཡོངས་གཙོ་བསྟེན་སྨན་ཁང་དང་བསྡབ་ནི་ཟེར་འཐེན་ཡི་ལགས། བསྡབ་མ་བཅུག་ལགས། མེད་པས་མ་པས་ཟེར། རྩ་ཁྲིམས་ཆེན་མོ་ལས་ཨིན་དེ་ར་འབད་ཟེར་ཞུ་རུང་ར་འབྲུག་པའི་གི་མི་རེ་རེ་ལུ་ཕྱི་ནང་གཉིས་ཀྱི་སྨན་དཔྱད་འདི་རིན་མེད་བསྐལ་པ་མ་སྟོང་གི་བར་དུ་རིན་མེད་སྟོང་པ་སྦེ་ཕུལ་དགོ་ཟེར་མངའ་བདག་རྒྱལ་པོ་གི་བཀའ་ཡོད་ཟེར་ཞུ་སྟེ་གི་གསོལ་བ་བཏབ་སྟེ་གི་ད་ལྟོ་མ་ཕུལ་ཟེར་ཞུ་ནི་ལགས། ལགས་སོ་ལགས། ད་རེས་ཕར་ད་རྒྱལ་སྲུང་བདེ་སྲུང་སྐུ་སྲུང་བསྟན་སྲུང་ཆོས་སྲུང་ག་ར་གིས་རྒྱབ་སྐྱོར་འབད་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ནཱ་ལས་རིམ་པ་དང་འཁྲིལ་ཏེ་གི་སྦེ་ཚིག་མཇུག་བསྡུ་ནི་གི་ཏེ་གོ་སྐབས་རྐྱངམ་ཅིག་མ་གཏོགས་དོན་ཚན་མཇུག་བསྡུ་ནི་གི་གོ་སྐབས་འདི་ཕུལ་ནི་མེད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཨ་ནི་ཅིག་ཐུགས་ཁར་བསྣམས་གནང་། ད་ད་ཅི་ང་གིས་ནཱ་ལས་ཞུཝ་ད་འདི་བར་ཆད་མེད་པའི་གསལ་བཤད་ཨིན་ཟེར་ཞུ་ཡི་ལགས། དེ་འབདཝ་ད་ཁས་བླངས་ནང་མ་ཚུདཔ་རེ་གནངམ་འདྲཝ། དེ་ལས་དེ་སྒང་འབད་འབདཝ་ཅ་ཅ་འདི་ཚུ་འཛོལ་བ་སྦེ་སོངམ་འདྲཝ་འབད་བ་ཅིན་བར་ཆད་ཐོན་འོང་ལགས། ཨ་ནི་ཅིག་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ལགས། མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས་སོ་ལགས། བཀའ་དྲིན་ཆེ་ལགས། ད་དུས་ཅི་བཙག་འཐུ་གི་དོན་ལུ་ཏེ་ང་བཅས་སྲིད་དོན་ཚོགས་པ་ང་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། དེ་ག་གིས་ཡང་མ་མཁྱེནམ་མེད། སྲིད་ཚོགས་དམངས་མི་ཡོདཔ་ད་ལུ་ང་བཅས་མི་སེར་ལུ་ཏེ་གདམ་ཁ་གནམ་མེད་ས་མེད་ལེགས་ཤོམ་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་སྲིད་ཚོགས་ལྔ་ནང་ལུ་ཏེ་ལྕོགས་གྲུབ་མ་འདྲཝ་ཉམས་མྱོང་མ་འདྲཝ་མཁས་མཆོག་མ་འདྲཝ་ཡོད་ཟེར་ཞུ་ནི་ལགས། ང་བཅས་གསེར་ཁྲི་གུ་ལས་གནང་མི་ཏེ་ཚོགས་རྒྱན་གྱི་གསོལ་རས་སྦེ་གསེར་ཁྲི་གུ་ལས་གསོལ་རས་སྦེ་གནང་མི་ཚོགས་རྒྱན་འདི་ཏེ་བར་སྟོང་མ་སྟོང་པར་ཏེ་ང་བཅས་ཀྱིས་འགན་ཁུར་ལེན་སྦེ་སྲིད་ཚོགས་ག་གིས་དཔལ་འབྱོར་གནས་སྟངས་འདི་བཅོ་ཁ་རྐྱབ་ཚུགས་ག་སྒྲིང་སྒྲིང་བཟོ་ཚུགས་ག། སྲིད་ཚོགས་ག་གིས་མི་སེར་གྱི་རེ་བ་དང་རེ་འདོད་བསྐང་ཚུགས་ག། སྲིད་ཚོགས་ག་གིས་མངའ་བདག་རྒྱལ་པོ་རིན་པོ་ཆེ་གི་ཐུགས་བསྐྱེད་དགོངས་གཏེར་སྒྲུབ་ཚུགས་ག། སྲིད་ཚོགས་ག་གིས་ལེགས་ཤོམ་སྦེ་ང་བཅས་ཀྱི་རྒྱལ་ཁབ་འདི་སྲོག་སྐྱབས་འབད་ཚུགས་ག་འདི་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། སྲིད་ཚོགས་གཞན་འདི་ཚུ་གི་སྐོར་ལས་ང་གིས་ཞུ་ནི་མེད། ང་བཅས་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་དང་པ་ང་བཅས་ཚོགས་པ་འདི་གི་ཉམས་མྱོང་ལུ་བལྟ་བ་ཅིན་གཞུང་སྐྱོང་གི་ལྡོག་ཕྱོགས་ཀྱི་ཉམས་མྱོང་མ་བཏུབ་བཏུབ་སྦེ་ཟེར་ཞུ་ནི་ལགས། ང་བཅས་གཙོ་འཛིན་དྲག་ཤོས་ཚེ་རིང་སྟོབས་རྒྱས་ཀྱི་མཛད་བྱ་དང་ཏེ་ལྟ་བ་ཁོ་གི་ཕྱག་ལཱ་གནང་ཐངས་ལུ་མཇལ་བ་ཅིན་ཏེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་གི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ཏེ་གཅིག་ང་བཅས་ཀྱིས་བལྟ་དགོཔ་ཅིག་འདི་གཞུང་དང་མི་སེར་གྱིས་གོ་སྐབས་གནང་སྦེ་གཞུང་སྐྱོང་གི་གོ་སྐབས་གནངམ་ད་ལུ་ཚགས་ཁར་ཚུད་ག་མ་ཚུད་ག་འདི་ཞིབ་འཚོལ་འབད་དགོཔ་འདུག་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་འདི་ཚུ་འགྲུབ་ཅི་ག་མ་འགྲུབ་ཅི་ག་འདི་བརྟག་དཔྱད་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ནཱ་ལས་ཕར་ཁག་ཆེ་དགོཔ་འདི་ང་བཅས་ཀྱི་ཁས་བླངས་གསལ་བསྒྲགས་དང་འཆར་གཞི་13པ་ཨིན་མས། ཏེ་ང་བཅས་སྲིད་ཚོགས་ག་ར་ལུ་འདྲན་འདྲ་སྦེ་ཡོད་ཟེར་ཞུ་ནི་ལགས། དེ་སྒྲུབ་ནི་གི་དོན་ལུ་མ་དངུལ་དགོ་ལགས། གཞུང་གི་བང་མཛོད་ནང་མ་དངུལ་མེད་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་གི་གོ་སྐབས་གནང་བ་ཅིན་ང་བཅས་ཀྱིས་མཐུན་ལམ་རྒྱལ་ཁབ་མང་ཤོས་ཅིག་ར་ཡོད། ཧེ་མ་ལས་ཧེ་མ་ཡང་མཐུན་ལམ་གྱི་ཐོག་ལས་མ་དངུལ་འབོར་ཆེ་ཏོག་ཏོ་སྦེ་ང་བཅས་ཁས་བླངས་གསལ་བསྒྲགས་མ་ཚད་ཁས་བླངས་གསལ་བསྒྲགས་ལུ་མེད་མི་འདི་ཚུ་ཡང་སྒྲུབ་སྟེ་ཡོད་ཟེར་ཞུ་ནི། དུས་ཅི་གི་ནང་ལུ་ཡང་ང་བཅས་ཁས་བླངས་གསལ་བསྒྲགས་དང་ཏེ་ང་བཅས་ཀྱི་འཆར་གཞི་13པ་འདི་འཐུས་ཤོར་གང་ཤོར་མེད་པར་ང་བཅས་ཀྱིས་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་མི་ངོམ་ང་འབད་བ་ཅིན་ང་ལོ་ངོ་20དེ་ཅིག་ཏེ་གཞུང་དང་སྒེར་སྡེ་ནང་ལས་འབད་དེ་འདི་ཏེ་དེ་ཡང་བཟོ་སྐྲུན་ནང་ལས་འབད་དེ་སྡོད་མི་མི་ངོམ་ཅིག་ཨིན། ཏེ་ང་གིས་ཏེ་ལཱ་འབད་བའི་སྒང་ལུ་ཅི་ལྕོགས་གང་ལྕོགས་འཐུས་ག་ནི་ཡང་མ་ཤོར་བར་ཕྱག་ཞུ་སྟེ་འབད་བའི་གི་ཏེ་ཉམས་མྱོང་ཡོད་ཟེར་ཞུ་ནི་ཨིན། ད་མཇུག་ར་ཏེ་ང་བཅས་ཏེ་ཝམ་རོང་འདེམས་ཁོངས་ཀྱི་ཁ་གླིང་རྒེད་འོག་དང་ཏེ་ཀླུ་མང་རྒེད་འོག་གི་མི་སེར་འདི་ཚུ་གིས་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་ཚོགས་རྒྱན་གྱི་རྒྱབ་སྐྱོར་ལགས། ཏེ་གནང་སྟེ་བཀའ་དྲིན་བསྐྱང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་ལུ་མཇུག་བསྡུ་གི་གསལ་བཤད་གོ་སྐབས་ཕུལ་གེ། ལགས། ད་ཅི་ང་ཨ་ནི་ཁས་བླངས་གསལ་བསྒྲགས་ལས་མི་འདི་ནཱ་ལུ་ཕུལ་གེ་ཟེར་ཞུ་ནི་ལགས། ད་ས་གནས་མུ་ཤི་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ད་འཛོམས་འདུ་ཁང་རྐྱབ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་གཉིས་པམ་འདི་ད་མོར་ཕུ་ལ་དང་ང་བཅས་ཀྱི་ད་ཁེངས་དྲེལ་གྱི་ལ་ཁང་གི་ལམ་འདི་ཏེ་རྩི་ནང་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ང་བཅས་ལས་བྱེད་འདི་ཚུ་ལུ་ཏེ་གཟའ་ཉིམ་གྱི་ངལ་གསོ་འདི་ཏེ་འཕྲོ་མཐུད་དེ་གི་སྦེ་ར་ཏེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་མཇུག་ར་གོ་སྐབས་བཟང་པོ་འདི་བཟུམ་ཅིག་ཐོབ་ད་ལུ་ད་ང་རའི་ཝམ་རོང་འདེམས་ཁོངས་ཀྱི་མི་སེར་ལུ་ད་ང་ར་གི་ཧིང་ཁར་ཡོད་མི་འདི་ད་མ་ཞུ་བ་ཅིན་ང་ར་ཡང་བསམ་མི་བཟོ་ནི་མས་ཟེར་ཞུ་ནི་ལགས། མང་གཙོ་རིང་ལུགས་འགོ་བཙུགས་ཏེ་གི་སྦེ་ད་ལོ་16དེ་ཅིག་ད་ལོ་16འགྱོཝ་ད་ལུ་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ད་ཁས་བླངས་གསལ་བསྒྲགས་བ་ལྷག་སྟེ་ད་ཁས་བླངས་གསལ་བསྒྲགས་ཕུལ་མི་འདི་ད་མི་སེར་གྱིས་དབྱེ་ཞིབ་ལེགས་ཤོམ་སྦེ་གནང་དགོཔ་འདི་ཏེ་ག་ནི་བ་ཁག་ཆེ་ཤོས་སྦེ་ད་མཇལ་ཡི་ཟེར་ཞུ་ནི་ལགས། ཏེ་དེ་འབད་ནི་དེ་གིས་ཀླུ་མང་དང་ཁ་གླིང་གི་མི་སེར་གྱིས་འབད་དེ་གི་འབད་རུང་ད་ང་བཅས་ཀྱིས་ནཱ་ཐེ་བཙག་འཐུ་རནམ་ད་ལུ་ཚོགས་རྒྱན་གྱི་རྒྱབ་སྐྱོར་ལྷང་སྟེ་གཡུས་ཁ་ལས་ཕར་འོང་སྟེ་མི་སེར་གྱི་སེམས་སྤྲོ་འབད་མི་འདེམས་ངོ་འདི་གདམ་འཐུ་གནང་ནི་ཨིན་ན་ཡང་ན་གཡུས་ཁར་སྡོད་མི་འདེམས་ངོ་མི་སེར་གྱི་དཀའ་ངལ་དང་སྐྱིད་སྡུག་ཧ་གོ་མི་མི་སེར་གྱི་རེ་བ་དང་རེ་ཆེ་ལེགས་ཤོམ་སྦེ་ར་ཧ་གོ་མི་འདེམས་ངོ་འདི་ཏེ་གདམ་འཐུ་གནང་ནི་ཨིན་ན། ཁྱེད་ཀླུ་མང་དང་ཝམ་རོང་དང་ཀླུ་མང་དང་ཁ་གླིང་གི་མི་སེར་གྱིས་ཏེ་ཐུགས་བཞེད་ལེགས་ཤོམ་སྦེ་གནང་སྟེ་ཏེ་གདམ་འཐུ་མཛད་གནང་ཟེར་ཞུ་ནི་ལགས། ད་མངམ་ཞུ་ནི་མེད་ལགས། ཏེ་ད་རིས་ནཱ་ལུ་བྱོན་གནང་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས། སྐར་མ་གཅིག་ལྷགཔ་ཅིག་ཨིན་རུང་ཧེ་མ་ལས་ར་མཇུག་བསྡུ་དཔ་ལས་བརྟེན་ཏེ་གིས་སྦེ་ད་ང་བཅས་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པ་ལུ་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་ད་མཇུག་བསྡུ་གི་ནང་ལུ་ཏེ་ད་ཅི་འཕྲོ་མཐུད་དེ་འདྲ་ཅིག་ཞུ་དགོ་ནི་ཨིན་པས། ཏེ་ང་བཅས་ད་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་ཨ་རྟག་ར་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ཏེ་བསྟུན་གྲོས་འབད་བའི་གི་བསམ་འཆར་འདི་ཚུ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ག་ར་ནཱ་ལུ་ཚུད་དེ་ཡོད་ལགས། ཏེ་ག་ར་ནཱ་བུ་གི་བསམ་འཆར་གྱི་ཁས་བླངས་གསལ་བསྒྲགས་ཨིན། ཨ་ནི་འབད་ནི་འདི་གིས་ང་བཅས་རྒྱལ་ཡོངས་མི་མང་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ད་ཨ་ནཱ་ང་བཅས་ར་མི་སེར་གྱི་བསྟུན་གྲོས་འབད་བའི་གི་ཁས་བླངས་གསལ་བསྒྲགས་མ་ཚུད་མི་ཏེ་ང་བཅས་ར་འདེམས་ངོ་ཚུ་དང་ང་བཅས་ར་སྲིད་འཛིན་ཁྱད་ཆོས་ཁྱད་རིག་ཡོན་ཏན་ག་ར་བསྡོམས་ཏེ་གིས་སྦེ་ད་རུང་ཁས་བླངས་གསལ་བསྒྲགས་མང་རབས་ཅིག་ཡོད་ཟེར་ཞུ་ནི། དཔྱེ་ཅིག་སྦེ་ཞུ་དགོ་པས་ལགས། དཔྱེ་དག་པ་ཅིག་ཞུ་ནི། ང་བཅས་ར་སློབ་གྲྭ་གི་འཛིན་སྐྱོང་གི་ནང་ལུ་ཏེ་ར་རང་དབང་དང་ཏེ་མ་དངུལ་ནང་བཞིན་འདི་ཚུ་བྱིན་ནི་གི་ཡོད་ཟེར་ཞུ་ནི། དེ་ལས་སློབ་དཔོན་གྱི་ཏེ་ད་ངལ་གསོ་དང་འདི་ཚུ་ཡང་ཏེ་འདི་ཚུ་ཚུད་དེ་ཡོད། དེ་ལས་ང་བཅས་ར་སློབ་དཔོན་གྱི་ཞིབ་འཚོལ་གྱི་ཏེ་ད་ཁོང་ར་གི་ཁྱད་རིག་ཡར་རྒྱས་གཏང་ནི་གི་དོན་ལས་ཧེ་མ་འབད་བ་ཅིན་ཡོདཔ་ཅིག་སྟོང་ཕྲག་20དེ་ཅིག་ཨིན་མས་ལགས། ཞིབ་འཚོལ་གནང་ནི་འདི་ཚུ་ད་རེས་འབུམ་གཅིག་གུ་ཡར་སེང་འབད་དེ་གིས་སྦེ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ཡོད་ཟེར་ཞུ་ནི། འདི་དང་འདྲ་སྦེ་ང་བཅས་ར་ད་ཞི་གཡོག་གི་ཁ་ཐུག་ལས་ཨིན་མས། ཞི་གཡོག་བཟུམ་ཅིག་འབད་བ་ཅིན་ང་བཅས་ར་གི་ཞི་གཡོག་གི་ལྕོགས་གྲུབ་འདི་ཡར་སེང་ད་དེ་ལས་ད་ཁོང་ར་གི་ཁྱད་རིག་འདི་ཡར་སེང་འབད་དགོ་ཟེར་ཞུ་ནི་ལགས། འདི་གི་ཐབས་ཤེས་ལུ་ང་བཅས་ར་ཞི་གཡོགཔ་དང་དེ་ལས་ལས་ཁུངས་ལས་སྣ་དེ་ལས་འདི་ཏེ་ད་ལས་འཛིན་འདི་ཚུ་ནང་ཕར་གྱི་དེ་ལས་ང་བཅས་ར་ཡོདཔ་ཅིག་ཐེར་འབུམ་གསུམ་དེ་ཅིག་བཞག་སྟེ་ཡོད་ཟེར་ཞུ་ནི། འདི་དང་འདྲ་སྦེ་ཏེ་ང་བཅས་ར་ས་ད་ནགས་ཚལ་ལས་བརྟེན་པའི་གི་ལོ་གིང་ཟེར་སླབ་ཨིན་མས། ལོ་གིང་གི་ཏེ་ད་ལོངས་སྤྱོད་དེ་གིས་སྦེ་ང་བཅས་ར་ ད་ནི་ག་ཅི་ལོ་ལོ་ལྟར་བཞིན་དུ་ཏེ་ཐེར་འབུམ་དྲུག་དྲུག་དེ་རེ་བཟོ་ནི་གི་ཐབས་ཤེས་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་དབང་པོ་སྐྱོན་ཅན་དང་དེ་ལས་LGBT་འདི་ཚུ་གི་ཏེ་ལགཔ་ཨིན་མི་འདི་ཚུ་གི་དོན་ལས་ཡང་ཏེ་ད་ཁོང་ར་གི་ལཱ་གཡོག་དང་རིག་རྩལ་འདི་ཚུ་སྦྱོང་བརྡར་འབད་ནི་གི་ཏེ་དམིགས་བསལ་དུ་རྒྱབ་སྐྱོར་འབད་ནི་དང་འདི་ཚུ་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ཏེ་ད་ང་བཅས་ར་གི་ལས་ཚོགས་དང་ད་རིས་གཞུང་མིན་ཚོགས་པ་དང་འདི་ཚུ་ཡང་ཏེ་རྒྱབ་སྐྱོར་མ་བཏུབ་བཏུབ་ཁོང་ར་ཏེ་ང་བཅས་ར་གཞུང་གི་ནང་ལུ་ཏེ་གོང་འཕེལ་གྱི་དོན་ལས་འབྲེལ་བ་འཐབ་སྟེ་གི་ཐབས་ཤེས་ལུ་ང་བཅས་ར་གིས་འབྲེལ་གཏོགས་འབད་ནི་གི་ཐབས་ལམ་འདི་ཚུ་སྒྲིག་སྟེ་ཡོད། ཏེ་གཞུང་མིན་ལས་ཚོགས་དང་དེ་ལས་ཏེ་མི་སྡེ་ལས་ཚོགས་ཀྱིས་ལ་ལུ་མ་དངུལ་མེད་པའི་གི་དཀའ་ངལ་ཏེ་ཁོང་ར་གི་དམིགས་གཏད་འདི་ལེགས་ཤོམ་ཡོད་མི་འདི་ཚུ་ཡང་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་མའི་གི་ལས་སྣ་འདི་ཚུ་ལེགས་ཤོམ་ད་ལེ་ཤ་ཡོད་ཟེར་ཞུ་ནི། དེ་ལས་ཤར་ཕྱོགས་ཁ་ཐུག་བཟུམ་ཅིག་འབད་བ་ཅིན་ང་བཅས་ར་གི་ནར་སིང་ཀོ་ལེཇ་འདི་ཚུ་ཏེ་ད་སྒེར་སྡེ་གི་ཁ་ཐུག་ལས་འབད་བཅུག་ནི་དང་འདི་ཚུ་ལེ་ཤ་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་རྒྱལ་ཁབ་ཀྱི་ད་རེས་སྲིད་ཚོགས་ཀྱི་ད་མཉམ་རོགས་ཁ་ཐུག་ལས་གསུང་དོ་བཟུམ་སྦེ་ཨིན་པས། ད་ང་བཅས་ར་མི་ག་ར་ག་གིས་ཏེ་དཀྲུགས་ཏེ་གི་ར་འབད་རུང་ད་ད་རེས་ཀྱི་ཏེ་ད་འགྱུར་བ་འགྱོ་ནི་གི་དུས་ཚོད་འདི་ད་རེས་ཨིན་ཟེར་ཞུ་ནི། ཁྱེད་ར་ཚུ་གིས་ནང་མི་གི་བསམ་འཆར་འདི་ཚུ་སྒྲུབ་དགོཔ་འདྲ་ཅིག་འབད་བ་ཅིན་མི་མང་གིས་ར་ཏེ་འབྲུག་མཐུན་སྒྲིལ་ཚོགས་པ་ལུ་རྒྱབ་སྐྱོར་མཛད་དེ་གི་སྦེ་གཞུང་སྐྱོང་ས་གོ་ནང་ལྷོད་པ་ཅིན་ཁྱེད་ར་གི་རེ་འདོད་དང་རེ་འདུན་བསྐང་མ་ཚད་དེ་ལས་ང་བཅས་ར་རྒྱལ་ཁབ་ཀྱི་དམིགས་གཏད་འདི་ཚུ་ཡང་སྒྲུབ་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་དེ་ཡང་ཏེ་ང་བཅས་ར་གིས་རེ་སྨོན་དང་ལེགས་སྨོན་ཕུལཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི། ད་དེ་འབདཝ་ལས་བརྟེན་ཏེ་གི་སྦེ་ད་མཇུག་ར་བྷུ་ཊཱན་རྟེན་འབྲེལ་པར་ཊི་ལུ་ད་ང་བཅས་མཇུག་བསྡུ་གསལ་བཤད་ཀྱི་ཕུལ་ནི་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ཅི་གི་ཁས་བླངས་གསལ་བསྒྲགས་ཀྱི་འཕྲོ་མཐུད་འདི་ཚུ་ཞུ་གེ་ཟེར་ཞུ་ནི། ད་གཟའ་ཉིམ་ལུ་ང་བཅས་ར་སློབ་དཔོན་འདི་ཚུ་ཏེ་ད་ལཱ་འགན་མངམ་ལས་བརྟེན་ད་ངལ་གསོ་སྦེ་བཞག་ནི་གི་ཁས་བླངས་ཕུལ་དོ། ཏེ་ང་བཅས་ར་ཞི་གཡོགཔ་འདི་ཚུ་ཏེ་ད་གོ་གནས་ཡར་སེང་འབདཝ་ད་ལུ་ཏེ་ང་བཅས་ར་ཞི་གཡོགཔ་རེ་རེ་གིས་སྦེ་ཡར་ཕུལ་མ་དགོ་པར་ཡར་གཞུང་གི་ཁ་ཐུག་ལས་ཏེ་ཨོ་ཊོ་མེ་ཊིཀ་པོ་རོ་མོ་ཤཱན་བྱིན་ནི་གི་ཏེ་ད་ཁས་བླངས་ཕུལ་དོ་ཟེར་ཞུ་ནི། ད་ང་བཅས་ར་ན་གཞོན་འདི་མ་འོངས་པ་གི་འགོ་ཁྲིདཔ་ཨིན་པ་ཅིན་ད་ང་བཅས་ར་ཧེ་མ་བཞུགས་མི་གི་རྒན་རྒོན་འདི་ཚུ་ཏེ་ཧེ་མ་གི་ཏེ་འགོ་ཁྲིདཔ་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ད་ང་བཅས་ར་ད་རེས་དགའ་ཏོག་ཏོ་སྐྱིད་ཏོག་ཏོ་སྡོད་མི་འདི་ཏེ་ང་བཅས་ར་རྒན་ཤོས་འདི་ཚུ་གི་བཀའ་དྲིན་ཨིན། ཁོང་ལུ་བཀའ་དྲིན་བསམ་དགོ། བཀའ་དྲིན་བསམ་ནི་གི་དོན་ལས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཁོང་ལུ་ལོ་65ལས་ཡར་ཅིག་འབད་མི་འདི་ཚུ་ལུ་ཏེ་ང་བཅས་ཀྱིས་ཕ་མའི་གི་དྲིན་ལན་གྱི་ཟུར་ཕོགས་ཟེར་ཕུལ་དོ་ཟེར་ཞུ་ནི། ད་ཏེ་དབང་པོ་སྐྱོན་ཅན་ལུ་ད་ཐོ་ཕོག་མི་འདི་ཚུ་ལུ་ཡང་ང་བཅས་བྱམས་སྐྱོང་གི་ཟུར་ཕོགས་ཟེར་དེ་སྦེ་ཕུལ་དོ་ཟེར་ཞུ་ནི། ད་ཞི་གཡོག་ནང་ལུ་ལོ་30ལས་ཡར་ཅིག་ཏེ་ཕྱག་ཞུ་མི་འདི་ཚུ་ལུ་ཏེ་དགོངསམ་ཞུཝ་ད་ལུ་ང་བཅས་ར་ཁ་ཐུག་ལས་ཏེ་ཧའུ་སིང་གི་ཀོ་ཊ་གི་འཐུས་ཏེ་ང་བཅས་ར་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཝམ་རོང་དང་ཁ་གླིང་གི་ཏེ་ཁྲོམ་གྱི་ཏེ་ད་ས་གནས་ས་ཁོངས་འཆར་གཞི་འདི་གྲ་སྒྲིག་མཚམས་ཅིག་སྦེ་འདུག། དེ་འབདཝ་ད་ལུ་མ་དངུལ་མེད་པའི་གི་བཀའ་དྲིན་བརྟེན་ལས་ཏེ་འདི་བསྟར་སྤྱོད་འབད་མ་ཚུགས་པས། བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་འདི་བསྟར་སྤྱོད་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཝམ་རོང་གི་ཆུའི་དཀའ་ངལ་འདི་ཏེ་དེ་སྦེ་ར་འདུག་ཟེར་ཞུ་ནི། ཧེ་མ་ལོ་30 40གི་ཧེ་མ་ཨིན། དེ་འབད་རུང་ར་ཏེ་ད་རུང་ལེགས་ཤོམ་སྦེ་སེལ་མ་ཚུགས་པས། ད་ལེགས་ཤོམ་སྦེ་སེལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ང་བཅས་ར་ཚེ་སྲོག་ཉེན་བཅོལ་གྱི་ད་ད་རེས་30000ཐོབ་མི་འདི་100000་50ལུ་བཀལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་བྷུ་ཊཱན་རྟེན་འབྲེལ་པར་ཊི་འདི་གསརཔ་ཨིན་ལགས། པར་ཊི་འདི་གསརཔ་ཨིན། དེ་འབདཝ་ད་ལུ་ཏེ་ད་འདེམས་ངོ་འདི་ཚུ་འདི་ཏེ་ད་ཞི་གཡོག་ནང་ལུ་ཕྱག་ཞུ་སྟེ་གིས་ལོ་30ཏེ་20དེ་སྦེ་འགྱོ་མི་ཙང་ཙང་ཡོད་ཟེར་ཞུ་ནི། ད་གཞུང་སྐྱོང་འབདཝ་ད་ལུ་ཏེ་ད་གཞུང་སྐྱོང་འབད་བའི་གི་ཏེ་བཙག་འཐུ་ནང་ལུ་བཅའ་མར་གཏོགསཔ་ད་ལུ་གཞུང་སྐྱོང་འབད་བའི་གི་ཉམས་མྱོང་མི་དགོ་ཟེར་ཞུ་ནི་ལགས། གཞུང་དང་པ་ཕར་སྦེ་བཞག། གཞུང་གཉིས་པ་གིས་གཞུང་སྐྱོངམ་ད་ལུ་ཧེ་མ་གཞུང་སྐྱོང་བའི་གི་ཉམས་མྱོང་མེད་ཟེར་ཞུ་ནི། གཞུང་གསུམ་པ་གིས་གཞུང་སྐྱོངམ་ད་ལུ་ཧེ་མ་གཞུང་སྐྱོང་འབད་བའི་གི་ཉམས་མྱོང་མེད་ཟེར་ཞུ་ནི། ད་གཞུང་གཉིས་པ་དང་གསུམ་པ་གི་སྐབས་ལུ་འདེམས་ངོ་འདི་ཚུ་ད་དྲུང་ཆེན་གྱི་གོ་གནས་བཞེས་མི་ཅིག་ཡང་མེད་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ། ད་བྷུ་ཊཱན་རྟེན་འབྲེལ་པར་ཊི་ནང་ལུ་ང་བཅས་ར་དྲུང་ཆེན་གྱི་གོ་གནས་བཞེས་མི་ཏེ་ཁོང་འདེམས་ངོ་བཞི་དེ་ཅིག་ཡོད་ཟེར་ཞུ་ནི། ད་ང་བཅས་ར་ད་ཅི་དྲི་བ་བཀོད་དོ་བཟུམ་སྦེ་ད་ང་བཅས་ར་གི་པར་ཊི་གི་ཏེ་སྲིད་འཛིན་འདི་དྲག་ཤོས་པདྨ་ཚེ་དབང་ད་ནཱ་བཀང་ལུང་ལས་ཨིན། ཁོ་དེ་སྦེ་ར་སྡོད་འོང་། ཏེ་ང་བཅས་ར་གི་ཏེ་ངོ་རྟགས་འདི་ནཱ་ཤར་ཕྱོགས་རྫོང་ཁག་འབད་བ་ཅིན་ཏེ་མེམ་གླང་པོ་ཆེ་ཟེར། ཏེ་ལྷོ་ཕྱོགས་ལུ་ག་ནེཤ་བྷ་ཝན་སྦེ་ར་སྡོད་འོང་། ད་ནུབ་ཕྱོགས་ལུ་ལྷོདཔ་ད་ལུ་ཏེ་དོ་རུང་གླང་པོ་ནོར་བུ་རིན་པོ་ཆེ་སྦེ་ར་སྡོད་འོང་ཟེར་ཞུ་ནི། ཏེ་ད་རེས་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གིས་ད་ནཱ་སྐུ་མདུན་ལུ་བཅར་འབདཝ་ད་རྒྱབ་སྐྱོར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཁ་ཐུག་ལས་ཏེ་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་ཕུལ་ཏེ་གི་སྦེ་ཏེ་རང་རང་སོ་སོ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་དེ་འབད་ཟེར་ཞུ་རུང་ཏེ་འདི་ཚུ་བར་ཆད་མེད་པའི་གི་ལས་རིམ་ཅིག་སྦེ་ང་བཅས་དེ་ཅིག་སྦེ་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་རིས་ཏེ་ད་ང་བཅས་ར་ཚོགས་པའི་ངོ་ཚབ་ཚུ་གི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་དེ་ནང་ལུ་མཛད་སྒོ་བཅོ་དགོ་པའི་གི་ལམ་ལུགས་ཚུ་ཚུལ་མཐུན་སྦེ་མཛད། ཏེ་མཛད་པ་གིས་མ་ཚད་ཏེ་རང་རང་སོ་སོ་གི་ལྟ་བ་དང་གཞི་རྩ་འདི་ཚུ་ཏེ་མཐའ་འཁྱོལ་ཅན་ཅིག་སྦེ་བཤད་གནང་མི་འདི་ལུ་ང་བཅས་ག་ར་གི་ཁ་ཐུག་ལས་དགའ་ཚོར་གྱིས་ཏེ་ཕྱག་ཐལ་ཙི་ཅིག་བརྡུང་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་རིས་ཚུན་ཚོད་ད་ང་བཅས་ར་ནཱ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མའི་གི་སྤྱི་དོན་ཁང་ནང་ལས་སྦེ་བཀྲ་ཤིས་སྒང་གི་རྫོང་ཁག་གི་ཏེ་འདེམས་ཁོངས་ཚུ་གི་ལས་རིམ་ཚུ་ཏེ་ཕུལ་སྦེ་འབད་ཞིནམ་ད་ལུ་ད་རིས་ཏེ་ཝམ་ལུང་གི་འདེམས་ཁོངས་འདི་གིས་འབད་བ་ཅིན་མཇུག་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་བཀྲ་ཤིས་སྒང་གི་ཏེ་མི་སེར་ཡོངས་ཀྱི་ཁ་ཐུག་ལས་རང་རང་སོ་སོ་གི་འདེམས་ཁོངས་ཀྱི་ས་གོ་འདི་ཚུ་ནང་གི་ཏེ་འཐུས་མི་ཚུ་གི་ལྕོགས་གྲུབ་ག་དེ་སྦེ་འདུག་ག། ཏེ་ད་རེས་ཀྱི་འདི་གཙོ་བོ་ར་ཚོགས་པ་གི་ཨིནམ་ལས་བརྟེན་ཏེ་གིས་སྦེ་ཚོགས་པའི་གི་ལྟ་བ་དང་གཞི་རྩ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་ར་མཁྱེན་སྦེ་འབད་ཞིནམ་ད་ལུ་ཏེ་ནཱ་ལས་ཕར་གདམ་ཁ་གནང་མི་གི་ནམ་དུས་འདི་ལུ་ཡང་ཏེ་ལེགས་ཤོམ་སྦེ་མཐའ་འཁྱོལ་ཅན་ཅིག་སྦེ་གནང་ཚུགས་པའི་གི་རྒྱུ་ཅིག་ལུ་འགྱུར་ཚུགས་པའི་རེ་བ་བསྐྱེད་དེ་གིས་སྦེ་ལས་རིམ་ཕུལ་དགོ་མི་གི་དམིགས་པ་དང་དམིགས་དོན་ནི་དེ་ལས་བརྟེན་ཏེ་གིས་སྦེ་ཨིན། གྲུབ་འབྲས་དེ་སྦེ་ར་ཐོན་དོ་འོང་ཟེར་མནོ་བའི་གི་ཏེ་རེ་བ་ང་བཅས་ཁ་ཐུག་ལས་ཏེ་དེ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་མཇུག་ཨིན་པས། མཇུག་འབདཝ་ལས་བརྟེན་ཏེ་གིས་སྦེ་མཇུག་གི་དགའ་ཚོར་འདི་ཁ་ཉིནམ་དགའ་ཚོར་བསགས་ཏེ་ར་བཞག་སྟེ་ཡོད་པས་ལགས། ཏེ་ཉིནམ་ལྔ་དེ་ཅིག་ཡར་སོང་རུང་ཏེ་དགའ་ཚོར་ཚར་གཅིག་ར་མ་ཞུ། ཏེ་ད་རིས་བསགས་ཏེ་གིས་སྦེ་ཡོད་མི་དགའ་ཚོར་འདི་ཏེ་ཞུ་གེ་ཟེར་ཞུ་ནི། ཏེ་དང་པ་ར་ད་ང་བཅས་ར་ནཱ་རྩོད་བསྡུར་གྱི་ལས་རིམ་འདི་ཏེ་འགོ་འདྲེན་འཐབ་པར་འོང་སྦེ་འབདཝ་ད་ཏེ་ང་བཅས་ཁ་ཐུག་ལས་མི་ལེ་ཤ་སྦེ་སྦེ་ཏེ་ནཱ་ལུ་སྡོད་སའི་གི་ས་གོ་འབད་རུང་ག་ཅི་ར་འབད་རུང་སྟབས་བདེ་ཏོག་ཏོ་དགོ་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ལུ་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་ཏེ་གིས་སྦེ་ཏེ་ལས་བྱེདཔ་ཡོངས་ཀྱི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་མི་འདི་ལུ་ཡང་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་བཙག་འཐུ་གི་ཡིག་ཚང་ནང་ལུ་ཏེ་བཙག་འཐུ་འགོ་དཔོན་གྱིས་གཙོས་ཏེ་གིས་སྦེ་ཏེ་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་ཏེ་ང་བཅས་ལུ་དུས་དང་དུས་སུ་ཏེ་ག་ཅི་དགོ་པའི་གི་ཞབས་ཏོག་འདི་ཏེ་གནམ་མེད་ས་མེད་ཏེ་ལྷག་མ་གཏོགས་མ་ཆདཔ་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི། དེ་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དེ་དང་དེ་རིགས་ཀྱིས་སྦེ་ཏེ་ཅིག་ཁག་ཆེ་ཏོག་ཏོ་འདི་ད་ང་བཅས་ར་ལས་རིམ་ཕུལ་སའི་གི་ས་གོ་འདི་ཨིན་པས། ཏེ་ལས་རིམ་ཕུལ་སའི་གི་ས་གོ་འདི་ཏེ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མའི་གི་སྤྱི་དོན་ཁང་འདི་སྟབས་བདེ་ཏོག་ཏོ་སྦེ་ཏེ་ཁ་ཙ་ཁ་ཉིནམ་ཁོང་ར་གིས་ཆོས་འབྱུང་ཡོད་དེ་འབད་ཟེར་ཞུ་རུང་ཏེ་ཕར་ཕུལ་རྐྱབ་སྟེ་གིས་སྦེ་ང་བཅས་ཀྱི་དོན་ལུ་ཁག་ཆེ་ཟེར་གནང་སྟེ་གིས་སྦེ་ཡོད། ཏེ་དེ་ལུ་ང་བཅས་སློབ་གྲྭ་གི་དབུ་འཛིན་གྱིས་གཙོས་ཏེ་གིས་སྦེ་ཏེ་ལས་བྱེདཔ་དང་སློབ་ཕྲུག་ཡོངས་ལུ་ཏེ་ཧིང་དྭངས་པའི་དཀྱིལ་ལས་ར་ཏེ་གནམ་མེད་ས་མེད་བྱ་བར་ཕངས་པའི་གི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་ང་བཅས་ར་ཉེན་སྲུང་འདི་ཁག་ཆེ། ཉེན་སྲུང་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་ནཱ་ལུ་བཅའ་མར་གཏོགས་མི་ཚུ་གི་དོན་ལུ་འབད་ཞིནམ་ད་ལུ་ཏེ་ད་ཉེན་སྲུང་འདི་ཚུ་མ་བཏུབ་བཏུབ་སྦེ་མཛད་གནང་སྟེ་གིས་སྦེ་ཡོད། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་འདི་ར་ང་བཅས་ར་གློག་མེ་འདི་ཨིན་པས། གློག་མེ་འདི་ལུ་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་འབྲུག་གློག་མེ་ལས་འཛིན་ལུ་ཡང་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ར་རྒྱུན་ལམ་འདི་ཁག་ཆེ་ལགས། ཨིན་ཊར་ནེཊ་གི་ཞབས་ཏོག་འདི་ཁག་ཆེ། ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་འགོ་དཔོན་གྱི་ཁ་ཐུག་ལས་ང་བཅས་ལུ་རྒྱུན་ལམ་འདི་ཚུ་སྟབས་བདེ་ཏོག་ཏོ་སྦེ་གནང་སྟེ་གིས་སྦེ་ཏེ་ལས་རིམ་འདི་ཚུ་བར་ཆད་ག་ནི་ཡང་མེད་པར་མཇུག་བསྡུ་ཚུགས་པའི་གི་ལམ་ཅིག་ལུ་བཟོ་གནང་ཡི། ཏེ་འདི་ལུ་ཡང་ཏེ་ང་བཅས་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་བཙག་འཐུ་འགོ་འདྲེན་སྤྱི་ཁྱབ་དང་དེ་བཟུམ་སྦེ་ར་ད་རྫོང་ཁག་ཚོགས་འདུ་གི་ཁྲི་འཛིན་ཏེ་འབྲེལ་བ་ཡོད་པའི་གི་ལས་སྡེ་གི་འགོ་དཔོན་ཚུ་གིས་ཏེ་ནཱ་ལུ་དུས་རྒྱུན་རྟག་བུ་ན་བུ་ར་བཅའ་མར་གཏོགས་ཏེ་གིས་སྦེ་ཡོད། དེ་ལུ་ཡང་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བ་ལྷག་སྦེ་ཏེ་ང་བཅས་ར་བཀྲ་ཤིས་སྒང་གི་མི་སེར་ཡོངས་ཀྱི་ཁ་ཐུག་ལས་འབྲེལ་གཏོགས་གནང་བ་གིས་མ་ཚད་ཏེ་དེ་ནང་གསལ་བཤད་འདི་ཚུ་ལེགས་ཤོམ་སྦེ་གསན་ཏེ་གིས་སྦེ་ཏེ་ད་ཡོདཔ་ཅིག་ཤེས་ཚོར་བཏང་མི་ལོ་ཕར་ཚུར་ཡན་མི་ལོ་ཟེར་མི་འདི་ཡོདཔ་ཅིག་ཅིག་ར་མ་མཛད་པར་ཞིནམ་ལས་ཏེ་ད་ང་བཅས་ར་ད་མིག་ཏོ་ཅིག་གནམ་མེད་ས་མེད་སྤྲོ་བའི་གི་ལྟདམོ་ཅིག་ལུ་ཡན་དོ་བཟུམ་སྦེ་ར་ཏེ་སྤྱན་གྱིས་གཟིགས་ཐུགས་ཁར་བསྣམས་ཏེ་གིས་སྦེ་ཡོད། ཏེ་དེ་ལུ་ཡང་རྒྱབ་སྐྱོར་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ད་བཀྲ་ཤིས་སྒང་གི་ལས་རིམ་འདི་ཏེ་ད་རིས་ལས་འདེམས་ཁོངས་ཀྱི་རྩོད་འགྲན་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ང་བཅས་ནངས་པ་གི་ཏེ་ལས་རིམ་ལྟག་མ་གི་ལས་རིམ་དགོངས་པ་ཁྲེལ། ལྟག་མ་གི་ལས་རིམ་གྱི་སྒྲིག་བཀོད་ཞུ་དགོཔ་ཅིག་འབད་བ་ཅིན་ཏེ་ནཱ་ལས་ད་དང་པ་ར་རྒྱང་བསྒྲགས་ལས་འཛིན་ནང་ལུ་རྩིས་སྤྲོད་ཞིནམ་ད་ལུ་ཏེ་ང་བཅས་ར་ཁ་ཐུག་ལས་དེ་ནང་ལུ་གནས་ཚུལ་གྱི་ལས་རིམ་པ་འདི་ཚུ་ཏེ་དུམ་གྲ་རེ་བར་ན་ལས་རྒྱལ་སྤྱི་གི་ཏེ་ད་ལམ་ལུགས་ཨིནམ་ལས་བརྟེན་ཏེ་གིས་སྦེ་གནས་ཚུལ་ཚུ་དུས་དང་དུས་སུ་ཐོབ་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་གནས་ཚུལ་གྱི་བར་མཚམས་འདི་ཚུ་ང་བཅས་དེ་སྦེ་ལེན་ཏེ་གིས་སྦེ་ར་ཏེ་ཡོད་ཟེར་ཞུ་ནི། ད་ཨ་ནི་གནས་ཚུལ་གྱི་བསྟུན་ད་དེ་གིས་སྦེ་ཏེ་དར་དཀར་ནང་ལས་འབྲུག་རྗེས་སྒང་རྩེ་ས་གི་འདེམས་ཁོངས་ཀྱི་རྩོད་འགྲན་འདི་ཏེ་ང་ར་ཆ་རོགས་ཕུན་ཚོགས་རྣམ་རྒྱལ་གྱིས་ཏེ་མར་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ད་རིས་ཚུན་ཚོད་ཏེ་ང་བཅས་ཀྱི་ལས་རིམ་འདི་ཚུ་གཟིགས་དང་གཟིགས་བཞིན་དུ་ཡོད། ཏེ་ད་ལས་ཕར་ཡང་ཏེ་གཟིགས་ཏེ་ར་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་བཀྲ་ཤིས་སྒང་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་ རྩོད་འགྲན་གྱི་ལས་རིམ་གསན་ནི་འདི་མ་འཛོལ་འོང་། གསན་ནི་མ་འཛོལཝ་ལས་བརྟེན་ཏེ་གིས་སྦེ་གདམ་ཁ་འདི་མི་འཛོལ་འོང་། གདམ་ཁ་འདི་མ་འཛོལཝ་ལས་བརྟེན་ཏེ་གིས་སྦེ་མཐའ་མའི་མཐའ་མཇུག་རང་ལུ་དགོ་པའི་གི་མཐུན་རྐྱེན་དང་ཞབས་ཏོག་མི་སེར་སྟབས་བདེ་ཏོག་ཏོ་རྒྱལ་ཁབ་བརྟན་ཏོག་ཏོ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་འགྲུབ་ནི་འདི་མི་འཛོལ་འོང་ཟེར་མནོ་བའི་གི་ཏེ་རེ་བ་དང་གཅིག་ཁར་ནཱ་ལས་ཕར་ཡང་འཛོལ་བ་མེད་པའི་གི་ལམ་ཅིག་སྦེ་ར་སྙན་གསན་གཟིགས་ཏེ་གིས་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་ཏེ་སྙན་གསན་གནང་མི་ག་ར་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལས་ཨིན་ཊར་ནེཊ་ལིསི་ལེནཌ་དང་པོསཊ་པེཌ་སར་བི་སེསི་གི་ཀེ་རེ་ཌིཊ་པོ་ལི་སི་གསརཔ་གཞི་བཙུགས་འབད་དེ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་དུས་ཚོད་ཀྱི་ནང་འཁོད་ཁྲལ་མ་བཏབ་པར་ཡོད་མི་ཚུ་བཏབ་གནང་ཟེར་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་770000གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ལུ་རྣ་བར་སྙན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་བརྒྱ་ཆ་30ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པ་ཅིན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མི་ཐང་བ་ཅུ་གི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། དཀརཔོ་དང་གནགཔོ་གི་པར། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ལྷབ་ཀྱི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་དཀརཔོ་དང་གནགཔོ་གི་པར་ཨིང་སྐད་ནང་འབད་བ་ཅིན་Black and White Cards ཟེར་མི་འདི་བཟོ་ནི་ཨིན། ཨ་ལུ་མི་སྐྱེས་ཚུ་ལུ་མིག་ཏོ་གིས་ལེགས་ཤོམ་སྦེ་མཐོང་ནི་དང་ཚོས་གཞི་ཚུ་དབྱེ་བ་དཔྱད་ནི་གི་ལྕོགས་གྲུབ་ཚུ་མེདཔ་ལས་ཁོང་གིས་དཀརཔོ་དང་གནགཔོ་རྐྱངམ་ཅིག་མཐོངམ་ཨིན། དེ་འབདཝ་ལས་རྩེདམོ་འདི་གིས་ཨ་ལུ་གི་མིག་ཏོ་གསལ་ནི་ལུ་ཡང་ཕན་ཐོགསཔ་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་གུ་དཀརཔོ། མར་ཀར་པེན་གནགཔོ་ཡང་ན་ཚོན་གནགཔོ། སེ་ལོ་ཊེཔ། ཀཱཌ་བོཌ་དང་ཀར་ཊོན་བོགསི་འདྲ་བའི་ཤོག་གུ་སྒྲིང་སྒྲི་ཅིག། དེ་ལས་གུ་ལུ། དང་པ་ར་ཤོག་གུ་དཀརཔོ་གུ་ཚོན་གནགཔོ་གིས་པར་ཅིག་བྲིས་གནང་། པར་འདི་ཨ་ལུ་གི་མིག་ཏོ་གིས་ལེགས་ཤོམ་སྦེ་མཐོང་དགོ། རྩེདམོ་འདི་ཆུང་ཆུང་ཏོག་བཟོ་ནི་དང་ཨ་ལུ་གིས་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲི་སྦེ་སེ་ལོ་ཊེཔ་གིས་བསྡམ་གནང་། ཨ་ལུ་འདི་ཕོཝ་གུ་ཧེང་སྟེ་བཞགཔ་ད་ལུ་ཨ་ནི་པར་འདི་ཨ་ལུ་གི་གདོང་ཁར་བཀལ་བཞག་པ་ཅིན་ཨ་ལུ་གི་མིག་ཏོ་གསལ་ནི་དང་ཨེ་ཀོ་འཐུང་ནི་དང་ཕྲང་ནི་ལུ་ཕན་ཐོགས། མཇུག་ར་རྩེདམོ་ཚུ་ག་ཧེང་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཡར་ལོང་ལོང་ལོང་། ལོང་ཨ་པ་ལགས་ཀྱིས། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ཨིན། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྐྱབ་རྐྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྟེ་ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ནང་ཡིག་ཆ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཨ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤིག། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སུ་ཅིག་ད་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཅང་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ་འགྱོ། བྱ་པའི་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ག་ར་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུ་ཡང་མི་ཐལཝ་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། སྐུ་གཟུགས་བཟང་པོ། ཁྱད་ཚད་ལྡན་པའི་འགྲེམ་ཐོ་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་གེ། ཁྱེད་རའི་འགྲེམ་ཐོ་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱེད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤོག་ཀ་པ་ཅིག་འོངམ་ཨིན། ཡིག་ཤོག་ཀ་པ་འདི་ནང་ཡོད་པའི་ཡིག་ཆ་མ་འཛོལ་བར་བཀང་ནིའི་དོན་ལས་ཁ་སྐད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་ རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལས་སྲིད་དོན་ཚོགས་པ་ཚུའི་མིང་དང་ངོ་རྟགས་ཡོད་མི་ཡིག་ཤོག་ཁ་པར་ཅིག་ཡང་འོང་། ད་འགྲེམས་ཐོ་ཚོགས་རྒྱན་བཙུགས་མི་ཚུ་གིས་འགྲེམས་ཐོ་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་བའི་ཧེ་མ་ཁ་སྐད་འདི་ལེགས་ཤོམ་སྦེ་ལྷབ་དགོ། འདི་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་ར་གི་མིང་གསལ་དང་ངོ་སྤྲོད་ལག་ཁྱེར་ཨང་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་དེ་ལས་འདེམས་ཁོངས་ཚུ་མ་འཛོལ་བར་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་དང་དེའི་ཤུལ་མ་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་དང་གཞན་མི་ཁ་གསལ་ཚུ་བཙུགས་དགོ། ད་ཡིག་ཤོག་ཁ་པར་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པར་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་འདུའི་དོན་ལུ་སྲིད་དོན་ཚོགས་པའི་མིང་དང་ངོ་རྟགས་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་སྲིད་དོན་ཚོགས་པ་ཚུ་གི་གྲས་ལས་ཅིག་གདམ་ཁ་གནང་ནི་གི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀོད་དགོ། ཨིན་རུང་སྲིད་དོན་ཚོགས་པ་གཅིག་ལུ་ཨིན་རྟགས་བཀོད་ཞིནམ་ལས་གཞན་མི་སྲིད་དོན་ཚོགས་པ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤོག་ཁ་པར་ནང་བཙུགས་ཏེ་ཡིག་ཤོག་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། ད་འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་སྲིད་དོན་ཚོགས་པའི་མིང་དང་ངོ་རྟགས་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་ཡིག་ཤོག་ཁ་པར་ནང་བཙུགས་དགོ། ད་ཡིག་ཤོག་ཁ་པར་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཁ་པར་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཁ་པར་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་དེ་མགྱོགས་མགྱོགས་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ཁྱད་ཚད་ལྡན་པའི་མི་ངོམ་ཚུ་གིས་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་སོང་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་སོ་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱོད་ཀྱིས་དར་ཅིག་ད་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རེ་བ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱོད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྒྱག་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱོད་ཀྱིས་ར་ཧ་གོ་ཆེ་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། The TashiCell informs its valued customers that they have implemented the new credit policy for internet leased line and postpaid services from 1st of November 2023. Therefore, they request customers with pending bills to update the payment before the due date. For more information, please log on to www.tashicell.com or call 7700. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལས་ཨིན་ཊར་ནེཊ་ལིསི་ལེན་དང་པོསཊ་པེཌ་སར་བི་སེསི་གི་ཀེ་རེ་ཌིཊ་པོ་ལི་སི་གསརཔ་གཞི་བཙུགས་འབད་དེ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་དུས་ཚོད་ཀྱི་ནང་འཁོད་ཁྲལ་མ་བཏབ་པར་ཡོད་མི་ཚུ་བཏབ་གནང་ཟེར་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་7700ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ལུ་རྣ་བར་སྙན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་30%ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པ་ཅིན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མི་ཐང་བ་ཕྱུགས་ཀྱི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་25%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། དཀརཔོ་དང་གནགཔོ་གི་པར། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་དཀརཔོ་དང་གནགཔོ་གི་པར་ཨིང་སྐད་ནང་འབད་བ་ཅིན་Black and White Cards ཟེར་མི་འདི་བཟོ་ནི་ཨིན། ཨ་ལུ་མི་སྐྱེས་ཚུ་ལུ་མིག་ཏོ་གིས་ལེགས་ཤོམ་སྦེ་མཐོང་ནི་དང་ཚོས་གཞི་ཚུ་དབྱེ་བ་དཔྱད་ནི་གི་ལྕོགས་གྲུབ་ཚུ་མེདཔ་ལས་ཁོང་གིས་དཀརཔོ་དང་གནགཔོ་རྐྱངམ་ཅིག་མཐོངམ་ཨིན། དེ་འབདཝ་ལས་རྩེདམོ་འདི་གིས་ཨ་ལུ་གི་མིག་ཏོ་གསལ་ནི་ལུ་ཡང་ཕན་ཐོགསཔ་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་གུ་དཀརཔོ། མར་ཀར་པེན་གནགཔོ་ཡང་ན་ཚོན་གནགཔོ། སེ་ལོ་ཊེབ། ཀཱཌ་བོཌ་དང་ཀར་ཊོན་བོགསི་འདྲ་བའི་ཤོག་གུ་སྒྲིང་སྒྲི་ཅིག། དེ་ལས་གླུ། དང་པ་ར་ཤོག་གུ་དཀརཔོ་གུ་ཚོན་གནགཔོ་གིས་པར་ཅིག་བྲིས་གནང་། པར་འདི་ཨ་ལུ་གི་མིག་ཏོ་གིས་ལེགས་ཤོམ་སྦེ་མཐོང་དགོ། རྩེདམོ་འདི་ཆུ་ཆུ་ཏོབ་བཟོ་ནི་དང་ཨ་ལུ་གིས་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲི་སྦེ་སེ་ལོ་ཊེབ་ཀྱིས་བསྡམ་གནང་། ཨ་ལུ་འདི་ཕོཝ་གུ་ཧེང་སྟེ་བཞགཔ་ད་ལུ་ཨ་ནི་པར་འདི་ཨ་ལུ་གི་གདོང་ཁར་བཀལ་བཞག་པ་ཅིན་ཨ་ལུ་གི་མིག་ཏོ་གསོ་ནི་དང་ཨོལ་ལྐོག་འཐུ་ནི་དང་ཕྲང་ནི་ལུ་ཕན་ཐོགས། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཡར་ལོང་ལོ་ལོ་ལོ། ལོང་ཨ་པ་ལགས་ཀྱིས། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོ་ལོ། སི་ཀུལ་ནང་ཆིའུ་མ་དེ། ག་ལེ་ཆུ་མེད་འདུག་ཤིག། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོང་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་གཉེན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་མནོ་སྟེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། ཨེཆ་འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་ཌི་དང་སི་དང་ཀེ་པི་ཊལ་སྦེ་བྲིས་ནི་མེན་ན་དེ། དེ་ཨ་ནཱ་ཨེཆ་འདི་ཀེ་པི་ཊལ་སྦེ་བྲིས་ཨ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤིག། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སུ་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ་འགྱོ། རྒྱབ་ལས་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ད་རུང་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་རྫོགསཔ་མས། ཏེ་ཨ་ལུའི་མིང་ཐལཝ་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའེ་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། The TashiCell informs its valued customers that they have implemented the new credit policy for internet leased line and postpaid services from 1st of November 2023. Therefore, they request customers with pending bills to update the payment before the due date. For more information, please log on to www.tashicell.com or call 7700. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་འཕགས་པའི་དགེ་འདུན་ཚུ་གནམ་དགུན་གྱི་བཞུགས་གནས་སྤུ་ན་ཁ་ལུ་གསོལ་ཐབ་ཕེབས་གནང་ནུག། དུས་ཅི་རྩི་རང་ལུ་ཚལ་ལུ་ལོ་ལེགས་པའི་ཁར་སྒོང་ཡང་ལེགས་ཤོམ་ཐོབ་དོ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་པའི་འཕགས་པའི་དགེ་འདུན་ཚུ་ད་རེས་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་ཕེབས་གནང་ནུག། ཏེ་དུས་ཅི་གསོལ་ཐབ་དང་གཅིག་ཁར་སྐྱབས་རྗེ་ཁྲི་ཟུར་ཞིང་གཤེགས་རྗེ་བཙུན་བསྟན་འཛིན་དོན་གྲུབ་མཆོག་གི་སྐུ་གདུང་མཆོད་རྟེན་འདི་ཡང་སྤུ་ན་ཁ་ལུ་གདན་འདྲེན་ཞུ་ཡོདཔ་ཨིན་མས། ཏེ་གསོལ་ཐབ་འདི་ཁ་ཙ་ཐིམ་ཕུག་བཀྲ་ཤིས་ཆོས་རྫོང་ལས་བྱོན་ཏེ་ཧེ་མའི་སྲོལ་དང་བསྟུན་ཏེ་དགུང་ཞག་འཕྲིན་ལས་སྒང་ལུ་བཞུགས་ནུག། ཏེ་དེ་ལས་ཕར་གྲྭ་ཚང་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་སྤུ་ན་ཁ་ལུ་བཞུགས་ནི་ཨིན་མས། གསར་སྤང་རྫོང་ཁག་དགེ་ལེགས་ཕུག་ཁྲོམ་སྡེ་ནང་ལུ་ཁྲིམས་འགལ་གྱི་གནད་དོན་ཚུ་ཡར་སེང་འགྱོ་དོ་ཡོདཔ་ད་དེ་ཡང་མང་ཤོས་ཅིག་སྨྱོ་རྫས་ལག་ལེན་འཐབ་མི་དང་བྱིའུ་བཟུང་མི་དེ་ལས་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཐོན་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཁྲིམས་སྲུང་འགག་སྡེའི་ཧོངས་ལས་ཉེན་སྲུང་ལྟ་སྐོར་འབད་དེ་བྱ་ངན་གྱི་གནད་དོན་བསྡུ་ལེན་འབད་ནི་གི་ལམ་ལུགས་ཅིག་འགོ་བཙུགས་ཏེ་ཡོདཔ་ལས་ཏེ་ཁྲིམས་འགལ་གྱི་ལཱ་ཚུ་བཀག་ནི་དང་མར་ཕབ་འབད་ཚུགས་པའི་རེ་བ་འདུག། དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁྲིམས་འགལ་གྱི་ལཱ་ངན་མཐོ་ཤོས་ར་ནམ་མཁའ་གླིང་འདེམས་ཁོངས་ནང་ལས་དང་དེ་གི་འོག་ལས་ར་བཀྲ་ཤིས་གླིང་དང་བསོད་ནམས་དགའ་ཚལ་འདེམས་ཁོངས་ནང་ལས་སྙན་ཞུ་འབད་ཡོདཔ་ཨིན་མས། ཏེ་དགེ་ལེགས་ཕུག་ཁྲོམ་སྡེ་ནང་འདེམས་ཁོངས་དྲུག་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་དུས་ཅི་སྤྱི་ཟླ་དང་པ་ལས་ད་ལྟོ་ཚུན་ཚོད་ནམ་མཁའ་གླིང་འདེམས་ཁོངས་ནང་ལས་ཁྲིམས་འགལ་གྱི་གནད་དོན་ཁག་70་ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་མས། དགེ་ལེགས་ཕུག་གི་ཁྲིམས་སྲུང་འགག་སྡེའི་འགོཔ་དང་དམག་སྲིད་འོགམ་ཆོས་རྒྱལ་འབྲུག་པ་གིས་བཀོད་མི་ནང་ཁྲིམས་འགལ་གྱི་གནས་སྡུད་ལམ་ལུགས་དེ་གི་བྱ་ངན་ཚུ་དབྱེ་ཞིབ་འབད་ནི་དང་ས་གནས་ཀྱི་མི་ཚུ་དང་གཅིག་ཁར་མཉམ་འབྲེལ་ཚུ་འབད་དེ་དགེ་ལེགས་ཕུག་ཁྲོམ་འདི་ཉེན་སྲུང་དང་ལྡནམ་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་དགེ་ལེགས་ཕུག་ལུ་དེ་བཟུམ་གྱི་ལམ་ལུགས་འགོ་བཙུགས་མི་དེ་ཡང་ཐབས་ལམ་དེ་ཐིམ་ཕུག་དང་སྤ་རོ་ལུ་མོ་བཏབ་འབད་བའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་ནི་དེ་གིས་ཨིནམ་སྦེ་བཤད་ཅི། ཏེ་མའུན་ཊེན་བའིཀ་སི་ཀོཌ་འདི་ཏེ་ང་བཅས་དགེ་ལེགས་ཕུག་བཟུམ་ཅིག་འབད་བ་ཅིན་ཏེ་འགྲེམས་ཁུངས་དྲུག་འདུག་ལགས། ཏེ་ང་བཅས་ཀྱིས་ཀིའུ་ཨར་སྤྲོད་དེ་ཨིན་པས་ལགས། ད་ལྟོ་གི་བར་ན་ལུ་ད་ཨིང་སྐད་ནང་ཞུ་བ་ཅིན་ཏེ་ང་བཅས་ཀྱི་པེ་སིབ་ཌི་པོལོའི་མེནཊ་ཨིན་པས་ཟེར་ཞུ་ནི་ལགས། ད་ད་རིས་ལས་ཕར་ཚུར་འབད་བ་ཅིན་ཏེ་ང་བཅས་ཀྱི་ཨེཀ་ཊིབ་ཌི་པོལོའི་མེནཊ་འདི་འགོ་བཙུགས་དོ་ཟེར་ཞུ་ནི་ལགས། ང་བཅས་ཀྱི་ཨའི་ཨེལ་པི་ཏེ་གཞི་བཙུགས་འབད་ཞིནམ་ལས་ཚུར་འབད་བ་ཅིན་ཁོང་ཏེ་ཁྲིམས་དཔོན་གྱི་ལཱ་ག་ཏེ་འཐོན་པས་ག་ཏེ་ཨ་ནི་ས་གོ་ནང་འགྱོ་ཞིནམ་ལས་སྦེ་ཏེ་དེ་འཕྲོ་ལས་ར་ཏེ་གདོང་ལེན་འབད་ཚུགསཔ་སྦེ་ཏེ་འགྱོ་ནི་གི་དོན་ལས་ཏེ་དེ་སྦེ་ཏེ་གཞི་བཙུགས་འབད་དོ་ཟེར་ཞུ་ནི་ལགས། ཏེ་ཉེན་སྲུང་ལྟ་སྐོར་དེ་ནང་བྱ་ངན་བཀག་ནི་གི་ལམ་ལུགས་ཚུ་ཡང་རྒྱུ་དངོས་བདག་འཛིན་དང་མི་མང་ལུ་གོ་བརྡ་སྤེལ་མི་སྡེ་ཚན་གྱི་ཉེན་སྲུང་དེ་ལས་པར་ཆས་སི་སི་ཊི་བི་དང་ཨར་ཀིན་གྱི་ཉེན་བརྡའི་ལམ་ལུགས་ཚུ་བརྩིས་ཏེ་བྱ་ངན་བཀག་ནི་གི་ཅ་ཆས་ལག་ལེན་འཐབ་ནི་ཚུ་ཚུདཔ་ཨིན་མས། དེ་བཟུམ་སྦེ་ཁྲིམས་སྲུང་འགག་པ་གིས་དམིགས་བསལ་གྱིས་ར་གནམ་ཕྱི་རུ་ཁྲོམ་ཁ་ལས་ཕར་བཤལ་སྡོད་མི་ཚུ་དང་མི་ཚུ་སྒུག་བཅུག་སྟེ་ཞིབ་དཔྱད་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞལམ་སྒང་གི་ཁྲིམས་སྲུང་འགག་པ་གིས་སྐྱེས་ལོ་27ལང་མི་ཕོ་སྐྱེས་ཅིག་སྐྱེས་ལོ་12ལང་མི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལས་བརྟེན་དོ་དམ་ནང་བཞག་སྟེ་ཡོདཔ་ཨིན་མས། ཏེ་ཉམས་རྒུད་བུམོ་འདི་སློབ་ཕྲུག་ཅིག་ཨིནམ་ད་དོགས་པ་ཅན་ཕོ་སྐྱེས་འདི་ཡང་མོ་ར་དཔེ་ཆ་ལྟ་སའི་སློབ་གྲྭ་དེ་ནང་ར་རྩེད་རིགས་ཀྱི་སློབ་སྟོན་པ་སྦེ་ཕྱག་ཞུ་མི་ཅིག་ཨིན་མས། ཏེ་སློབ་གྲྭའི་དབང་འཛིན་གྱིས་གནད་དོན་འདི་གི་སྐོར་ལས་ཧ་གོ་བའི་ཤུལ་གཟའ་སྤེནམ་གི་ཚེ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་ད་རེས་གནད་དོན་འདི་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ར་འདུག། དུས་ཅི་རྩི་རང་ལུ་ཚལ་ལུ་ལོ་ལེགས་པའི་ཁར་སྒོ་ཡང་ལེགས་ཤོམ་ཐོབ་དོ་ཡོདཔ་ལས་མི་སེར་ཚུ་སེམས་དགའ་སྟེ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་ཚལ་ལུ་ཚུ་མ་བཏོགཔ་ལས་ར་ཏེ་ཚལ་ལུ་ཉོ་མི་ཚུ་ལུ་བཙོང་སྟེ་ཡོདཔ་ཨིན་མས། དུས་ཅི་སྒོ་གསར་གླིང་དང་མཚོ་གླིང་མཁར་དེ་ལས་དཀྱིལ་འཁོར་ཐང་རྒེད་འོག་ཚུ་ནང་ཚལ་ལུའི་ལོ་ལེགསཔ་ལས་ཤིང་ཚུ་གུ་ཚལ་ལུ་ཚུ་ཞལ་ལག་ཡང་བཅའ་ས་ས་སྦེ་བཏགས་ཏེ་ཡོདཔ་ཨིན་མས། ཏེ་ཚལ་ལུའི་ལོ་ལེགསཔ་ལས་ཉོ་མི་ཡང་ལེ་ཤ་ཐོན་ཡོདཔ་ཨིན་མས། མི་སེར་ལ་ལུ་ཅིག་གིས་ཚལ་ལུ་ཚུ་ཤིང་གུ་ལས་ར་བཙོང་ཚར་ཏེ་ཡོདཔ་ད་ཚལ་ལུ་ཉོ་མི་ཚུ་གིས་ཤུལ་མའི་ཟླཝ་ནང་ལས་ཚལ་ལུ་བཏོག་ནི་འགོ་བཙུགས་ནི་ཨིན་མས། ཚལ་ལུ་སིང་གྱངས་ཁ་འབད་བ་ཅིན་ང་བཅས་450དེ་ཅིག་རྡོག་མ་བརྫི་མི་འདི་ཨ་ནེམ་ཅིག་ཡོད། དེ་ལས་ཨ་ནི་ནང་ལས་ད་དུས་ཚོད་འབད་བ་ཅིན་ཏེ་ན་ཧིང་འབད་བ་ཅིན་ཧ་ལམ་3་ལེགསི་དེ་ཅིག་ཐོབ་པས་ལགས། ད་དུས་ཚོད་འབད་བ་ཅིན་4་ལེགསི་དེ་ད་ང་བཅས་ལེན་ཚར་ཡི་ཟེར་ཞུ་ནི་ཨིན་པས། ན་ཧིང་ཚལ་ལུ་ཤིང་100དེ་ཅིག་གིས་འོང་འབབ་དངུལ་ཀྲམ་70,000དེ་ཅིག་བཟོ་ཚུགས་ཅི། དུས་ཅི་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཚུགས་ཏེ་ཡོད།30,000 मध्ये पायो। ན་ཧིང་ང་གིས་ཚལ་ལུ་ཚུ་དངུལ་ཀྲམ་30000སྦེ་བཙོང་ཡི། དུས་ཅི་ཚལ་ལུའི་ལོ་ལེགས་པའི་ཁར་ཕན་ཐོགས་ཡང་སྦོམ་སྦེ་འདུག། ག་དེམ་ཅིག་ཐོབ་འོང་ག་སླབ་མི་ཤེས་ནི་ཨིན་རུང་དངུལ་ཀྲམ་60000དེ་ཅིག་ཐོབ་པའི་རེ་བ་ཡོད། Thousand जति पाउँछ कि भनेको। ལོ་ཨ་རྟག་ར་ཚལ་ལུ་ཚུ་མ་ཚོགསཔ་ཅིག་ལས་ས་ཁར་བུད་དོ་ཡོདཔ་ཨིན་རུང་དུས་ཅི་དེ་གིས་བྱེམ་མི་ཕོག་ནི་ཨིན་མས། དེ་ཡང་ཚལ་ལུ་ཚུ་ཤིང་གུ་ལས་ར་བཙོང་སྟེ་སྦེ་ཏི་རུ་ཧ་ལམ་ཅིག་ལེན་ཚར་ཏེ་ཡོདཔ་མ་ཚད་ཏི་རུ་ལྷག་འཕྲོ་ཚུ་ཡང་ཁོང་རའི་བར་ན་གན་རྒྱ་བཟོ་ཡོད་མི་དང་འཁྲིལ་ལེན་ནི་སྦེ་ཡོདཔ་ཨིན་མས། ཏེ་རྩི་རང་གི་ཚལ་ལུ་ཚུ་བཏོག་ཚརཝ་ད་བང་ལ་དེཤ་ཁ་ཐུག་ལུ་ཕྱིར་ཚོང་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་གངས་ཏི་ལུ་ཁྲུང་ཁྲུང་དཀར་མོའི་དགའ་སྟོན་དེ་ཏེ་ཡོངས་གྲགས་ཐོན་དོ་ཡོདཔ་ཨིན་རུང་ཏེ་གངས་ཏི་ཕོ་བརྒྱའི་མཐའ་འཁོར་འཛིན་སྐྱོང་ཚོགས་ཆུང་དེ་ཚ་གྱང་ལང་དགོཔ་ཐོན་ཏེ་འདུག། དེ་ཡང་ཚོགས་ཆུང་དང་འཁྲིལཝ་ད་ཏེ་མ་དངུལ་མ་ལང་མི་དཀའ་ངལ་ལས་བརྟེན་ཏེ་དགའ་སྟོན་དེ་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག་གི་ཐད་ཁར་ཚ་གྱང་ལང་སྟེ་ཡོད་ཟེར་བཤད་ཅི། ཏེ་ད་རེས་དགའ་སྟོན་དེ་དུས་སྟོན་གྱི་སྐབས་ལུ་ཞལ་འདེབས་བསྡུ་མི་དང་འཐུས་ཚུ་བསྡུ་མི་དེ་གིས་འགོ་འདྲེན་འཐབ་དོ་ཡོདཔ་ད་དེ་གིས་མི་ལང་དོ་ཡོདཔ་ཨིན་མས། དུས་ཅི་དགའ་སྟོན་འདི་ནང་ལྟ་བཤལཔ་500ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཚོགས་ཆུང་འདི་གིས་རྒྱལ་སྤྱིའི་ལྟ་བཤལཔ་རེ་ལུ་གཟི་ཐིག་དངུལ་ཀྲམ་500དང་རྒྱ་གར་གྱི་ལྟ་བཤལཔ་ཚུ་ལུ་དངུལ་ཀྲམ་250རེ་ལེན་དོ་ཡོདཔ་ཨིན་མས། དེ་ནང་ལས་ཐོབ་པའི་མ་དངུལ་ཚུ་དགའ་སྟོན་འགོ་འདྲེན་འཐབ་ནི་དང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ལག་ལེན་འཐབ་དོ་ཡོདཔ་ད་དུས་ཅི་དངུལ་ཀྲམ་འབུམ་གསུམ་དེ་ཅིག་བསྡུ་ཚུགས་ནུག། དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་འདི་ནང་ལུ་མཁོ་སྒྲུབ་འབད་དགོ་པའི་གི་གནས་སྟངས་ལེ་ཤ་ཅིག་ར་འདུག་ཟེར་ནི་ལགས། དཔེ་འབད་བ་ཅིན་རོགས་ཕྱིའི་སྐུ་མགྲོན་ཚུ་བཞུགས་ས་གི་ཏེ་ང་བཅས་ཀྱིས་མར་ལུ་བཞུགས་ཁྲི་ཚུ་ལེགས་ཤོམ་སྦེ་ང་བཅས་ཁོང་ལུ་སྤྲོད་དགོ་པས་ལགས། ད་རིས་ང་བཅས་ནང་ལུ་ཏེ་འདི་ཚུ་ག་ར་ཏེ་ང་བཅས་ར་རྒེད་འོག་གཉིས་སློབ་གྲྭ་ཁག་ཚུ་ནང་ལས་མར་ཏེ་ད་བཞུགས་ཁྲི་ཚུ་ང་བཅས་ཀྱིས་ནཱ་ལེན་བསྐྱལ། དེ་ལས་ལོག་འབག་འབདཝ་ད་ལུ་ཏེ་འདི་ཚུ་རུང་ཏེ་ད་ཁོང་ར་གི་ལས་ཁུངས་ཚུ་ནང་ལས་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ཨིན་ལགས། དགའ་སྟོན་འགོ་འདྲེན་འཐབ་མི་ཚུ་མ་དངུལ་གྱི་ཐད་ཁར་ཚ་གྱང་ལང་སྟེ་ཡོད་རུང་ས་གནས་ཀྱི་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་འདུག། ལྟ་བཤལ་ཚུ་མང་སུ་མང་འོང་ལགས། ནཱ་ག་ར་འཛོམས་པའི་གུ་ལས་ཏེ་ཁོང་གིས་ ཏེ་བ་ཇི་ང་བཅས་མི་སེར་ལུ་ཏེ་ཨ་ནི་ཏེ་ཧོམ་སི་ཊེ་ནང་ཨིན་རུང་ཨིན། དེ་ལས་ཏེ་རེ་སོརཊ་ནང་ཨིན་རུང་ཨིན། ག་ཏེ་ཨིན་རུང་ཏེ་ཁོང་འོང་མི་གུ་ལུ་ང་བཅས་ལུ་སྟབས་བདེ་ཏོག་ཏོ་ལགས། ཏེ་མོ་སོ་འོང་པ་ཅིན་ཕྱི་རུ་ནི་ནང་ལུ་ཡོདཔ་40000 50 ཏེ་ང་བཅས་ཧོམ་སི་ཊེ་ནང་ཐོབ་དོ་ལགས། ལོ་ལྟར་གྱི་ཁྲུང་ཁྲུང་དཀར་མོའི་དགའ་སྟོན་འདི་སྤྱི་ལོ་1998 ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་བཙུགས་ནུག། ཚོགས་སྡེ་འདི་ནང་ལས་འགོ་དཔོན་ཅིག་གིས་སླབ་མི་ནང་དགའ་སྟོན་འདི་ལས་སྡེ་མ་འདྲཝ་ཚུ་ལས་མ་དངུལ་བསྡུ་ལེན་འབད་དེ་གཞི་བཙུགས་འབད་དེ་ཡོདཔ་ལས་མི་སྡེ་དང་འགོ་འདྲེན་པ་ཚུ་གི་བར་ན་མཉམ་འབྲེལ་ཚུ་འབད་དེ་ཡུན་བརྟན་སྦེ་གནས་དགོཔ་ཅིག་ཨིན་ཟེར་བཤད་ཅི། We have different government agencies. ནཱ་ལུ་གཞུང་གི་ལས་སྡེ་དང་ཟ་ཁང་གི་ཕྱོགས་དང་དེ་ལས་ལྟ་བཤལ་ལས་སྡེ་ཚུ་ཡོདཔ་ལས་ཁོང་ཆ་ཁྱབ་ཀྱི་བར་ན་མཉམ་འབྲེལ་ཚུ་འབད་དགོཔ་ཁག་ཆེ་ཟེར་མནོཝ་མས། ག་དེམ་ཅིག་སྦེ་མཉམ་འབྲེལ་འབད་ཚུགས་པ་ཅིན་སྟབས་མ་བདེཝ་འདི་ལོ་གཅིག་ནང་ར་སེལ་ཚུགས། དེ་གིས་སྦེ་ལས་སྡེ་མ་འདྲཝ་ཚུ་གི་བར་ན་མཉམ་འབྲེལ་ཚུ་འབད་དགོཔ་ཁག་ཆེ། Working together. ཏེ་དགའ་སྟོན་འདི་གི་དོན་ལུ་མ་དངུལ་ཏན་ཏན་ཅིག་མེདཔ་ལས་ད་ལས་ཕར་འགོ་འདྲེན་འཐབ་མི་ཚུ་གིས་ལས་སྡེ་མ་འདྲཝ་ཚུ་དང་མཉམ་འབྲེལ་འབད་དེ་མ་དངུལ་བསྡུ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་སྦེ་གྲུབ་པའི་རི་མོ་མཁནམ་58 ཀྱིས་རི་མོ་ཚུ་འགྲེམས་སྟོན་འབད་བའི་བསྒང་ར་ལྷོདཔ་ཨིན་མས། ཏེ་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ནི་ཨིན་མི་རི་མོ་གི་འགྲེམས་སྟོན་འདི་ཡང་ཁ་ཉིནམ་ལས་འགོ་བཙུགས་ཏེ་ལྷོདཔ་ད་དེ་ནང་ཀ་རྡོར་དང་རྒྱུད་སྟོད་དེ་ལས་ཆོས་དང་འབྲེལ་བའི་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་ནང་ལུ་གྲལ་ཁར་གཏོགས་མི་ཚུ་ཡང་ན་ཧིང་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་འགོ་འདྲེན་འཐབ་སྟེ་ལྷོད་མི་ཝའིཊ་ཀེན་ཝཱས་ཟེར་མི་རི་མོ་གི་འགྲེམས་སྟོན་ནང་ལས་གདམ་ཁ་རྐྱབ་ནུག། ཏེ་ཁོང་གི་རི་མོ་ཚུ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་འབྲུག་རྒྱལ་ཁབ་ནང་ཡང་འགྲེམས་སྟོན་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་འཕགས་པའི་དགེ་འདུན་ཚུ་གནམ་དགུན་གྱི་བཞུགས་གནས་སྤུ་ན་ཁ་ལུ་གསོལ་ཐབ་ཕེབས་གནང་ནུག། དུས་ཅི་རྩི་རང་ལུ་ཚལ་ལུ་ལོ་ལེགས་པའི་ཁར་སྒོ་ཡང་ལེགས་ཤོམ་ཐོབ་དོ་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་ཁ་ཐུག་གི་ལ་ཁ་མཐོ་སའི་ས་གནས་ཁག་ལ་ལུ་ཅིག་ནང་ལུ་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ཏེ་ཨིང་སྐད་ཀྱི་གནས་ཚུལ་འདི་དང་ཏེ་དེ་གི་བསྟུན་ཤུགས་དང་དེ་ར་དེ་ལས་ཏེ་ང་བཅས་ར་གི་ད་མི་མང་རྩོད་འགྲན་གྱི་ལས་རིམ་ད་ལྟོ་ཞུ་མི་གི་སྐོར་ཐེངས་གསུམ་པ་འདི་ནང་ལུ་འབད་བ་ཅིན་ཏེ་དར་དཀར་ན་རྫོང་ཁག་གྲུ་བཞི་སྒང་རྩི་ས་འདེམས་ཁོངས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་མིག་མཐོང་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལས་ཨིན་ཊར་ནེཊ་ལིསི་ལའིན་དང་པོསཊ་པེཌ་སར་བི་སེསི་གི་ཀེ་རེ་ཌིཊ་པོ་ལི་སི་གསརཔ་གཞི་བཙུགས་འབད་དེ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འགྲེམ་པ་ཚུ་གིས་དུས་ཚོད་ཀྱི་ནང་འཁོད་ཁྲལ་མ་བཏབ་པར་ཡོད་མི་ཚུ་བཏབ་གནང་ཟེར་མས། ཁ་གསལ་གྱི་དོན་ལུ་www.tashicell.com དང་ཡང་ན་7700་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ལུ་རྣ་བར་ཧན་པའི་སྙན་ཞུ་ཅིག་ཞུ་བ་ཅིན་ཨེན་ཨེན་སི་ཚོང་ཁང་གི་ཁ་ཐུག་ལས་གནམ་དགུན་ག་ར་ལུ་ཉེ་བར་མཁོ་བའི་གྱོན་ཆས་ཚ་ཏོག་ཏོ་ཚུ་གོང་ཚད་30%ཚུན་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་མ་ཚད་གོ་ལ་ལ་ལུ་ཅིག་གཅིག་ཉོ་བ་ཅིན་གཅིག་རིན་མེད་སྟོང་པ་སྦེ་ཕུལ་དོ་ཡོདཔ་ལས་ག་ར་བཞེས་པ་ཅིན་གནང་ཟེར་ཞུ་ནི་ཨིན། ཐིམ་ཕུག་ལུ་འབད་བ་ཅིན་ལྕང་གླིང་མའི་ཐང་བ་ཅུ་གི་ལྟག་ལུ་སྤ་རོ་ཊེག་སི་པར་ཀིང་གི་སྦོ་ལོགས་ཁར། མོང་སྒར་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁར། དགེ་ལེགས་ཕུག་སའུ་ཐརན་ཀེ་ཕེ་གི་སྦོ་ལོགས་ཁར། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་གཞུང་ལམ་གྱི་སྦོ་ལོགས་ཁར་ཡོདཔ་ལས་ག་ར་བྱོན་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་20%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། དཀརཔོ་དང་གནགཔོ་གི་པར། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་གསུམ་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་དཀརཔོ་དང་གནགཔོ་གི་པར་ཨིང་སྐད་ནང་འབད་བ་ཅིན་Black and White Cards ཟེར་མི་འདི་བཟོ་ནི་ཨིན། ཨ་ལུ་མི་སྐྱེས་ཚུ་ལུ་མིག་ཏོ་གིས་ལེགས་ཤོམ་སྦེ་མཐོང་ནི་དང་ཚོས་གཞི་ཚུ་དབྱེ་བ་དཔྱད་ནི་གི་ལྕོགས་གྲུབ་ཚུ་མེདཔ་ལས་ཁོང་གིས་དཀརཔོ་དང་གནགཔོ་རྐྱངམ་ཅིག་མཐོངམ་ཨིན། དེ་འབདཝ་ལས་རྩེདམོ་འདི་གིས་ཨ་ལུ་གི་མིག་ཏོ་གསལ་ནི་ལུ་ཡང་ཕན་ཐོགསཔ་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་ཀུ་དཀརཔོ། མར་ཀར་པེན་གནགཔོ་ཡང་ན་ཚོན་གནགཔོ། སེ་ལོ་ཊེཔ། ཀཱཌ་བོཌ་དང་ཀར་ཊོན་བོགསི་འདྲ་བའི་ཤོག་ཀུ་སྒྲིང་སྒྲི་ཅིག། དེ་ལས་གླུ། དང་པ་ར་ཤོག་ཀུ་དཀརཔོ་གུ་ཚོན་གནགཔོ་གིས་པར་ཅིག་བྲིས་གནང་། པར་འདི་ཨ་ལུ་གི་མིག་ཏོ་གིས་ལེགས་ཤོམ་སྦེ་མཐོང་དགོ། རྩེདམོ་འདི་ཆུང་ཆུང་ཏོག་བཟོ་ནི་དང་ཨ་ལུ་གིས་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲི་སྦེ་སེ་ལོ་ཊེཔ་གིས་བསྡམ་གནང་། ཨ་ལུ་འདི་ཕོཝ་གུ་ཧེང་སྟེ་བཞགཔ་ད་ལུ་ཨ་ནི་པར་འདི་ཨ་ལུ་གི་གདོང་ཁར་བཀལ་བཞག་པ་ཅིན་ཨ་ལུ་གི་མིག་ཏོ་གསལ་ནི་དང་ཨོལ་ལྐོག་འཐུ་ནི་དང་ཕྲ་ནི་ལུ་ཕན་ཐོགས། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཡར་ལོང་ནོ་ལོ་ལོ། ལོང་ཨ་པེ་ལབ་ཀེ། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ནོ་ལོ་ལོ། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྟེ་ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤི། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སུམ་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་གཅིག་རྐྱངམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ། བྱ་སྤུ་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ཨ་རོ་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུའི་མིག་ཐལཝ་མས། ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་འོང་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། Kuzuzangpo, you're watching the English news with me, Kipchu. In the headlines. Central monastic body arrives at winter residence in Punakha. Soaring price delights orange growers in Tsirang. Now the details. The central monastic body led by the Dorji Lopen arrived at their winter residence, Punakha Dewa Chenpi Phodrang, today. The Kudung Chete of the 68th Je Khenpo, His Holiness Late Je Trizur Tenzin Tendrup, was also brought to Punakha this time. They began their customary journey from Tashilhunpo yesterday. The Zhung Trasa will spend the next 6 months in Punakha. In Sarpang, Gelephu Thromde is seeing an increasing incidence of crimes. Substance abuse, battery and domestic violence are the most common recorded crimes in the Thromde. The recently launched intelligence-led policing model database system is expected to curb and prevent the rising crime rate. According to reports from the Gelephu police station, the highest number of crimes are reported from Namkhaling, followed by Tashiling and Sonam Gatsal Demkhong. Gelephu has six Demkhongs. The Gelephu police station recorded 71 crime cases from Namkhaling Demkhong alone between January and to date. The superintendent of Gelephu Police Station, Lieutenant Colonel Chogyal Drukpa, said the system will help in studying and analyzing crime trends as well as in collaborating with local partners to curb crime to make Gelephu a safe and harmonious city. He added, the system is being implemented in Gelephu following a successful pilot initiative in Thimphu and Paro as an alternative to the traditional policing model. Under the service, there will be a bike escort, mountain bike escort, and a quick reaction team. ཏེ་མའུན་ཊེན་བའིཀ་ཨེསི་ཀོརཊ་འདི་ཏེ་ང་བཅས་དགེ་ལེགས་ཕུག་བཟུམ་ཅིག་འབད་བ། To monitor the occurrence of crimes, mountain bikes will be placed in the six Demkhongs of Gelephu Thromde. The QRT team, which in the past was passive deployment, will now start active deployment. With intelligence-led policing service, they will be deployed in areas with high crime rates and prepared to respond quickly to any crime. Crime prevention measures include Property Care and Safety Squad, which focus on public awareness and advocacy, use of crime prevention tools and equipment like installing CCTV and burglary alarms in homes, amongst others. The police will also implement stop and frisk procedures, especially for those loitering during the night. For Karma Wangdi in Gelephu, this is Deki Lhazom for BBS News. A 27-year-old man is under the Zhemgang police custody for an alleged rape of a 12-year-old girl student. The man is a sports instructor at the same school where the girl studies. The school authority reported the case to the police on Friday upon learning about the incident. Zhemgang police is investigating the case. Now, farmers in Tsirang are welcoming the bountiful orange season with joy. The citrus fruit is fetching a good price this season, adding to the delight of the orange growers. Some of them have sold their oranges to the buyers even before the harvest. The scent of citrus have filled the air of Goseling, Tsolingkhar and Kikothang gewogs in Tsirang. The fruits are seen hanging in sprawling branches that the trees can hardly withstand the weight. The abundant fruiting has attracted numerous buyers. The farmers have already sold the oranges and the buyers will start harvesting the fruits from next month. ཚེ་ལུ་ཤིང་གྱངས་ཁ་འབད་བ་ཅིན་ང་བཅས་450་དེ་ཅིག། I got around 300,000 ngultrum from around 450 orange trees last year. This time, I already got more than 400,000 ngultrum from the same orchard. ད་དུས་ཚོད་འབད་བ་ཅིན་4 lakhs འདི་ད་ང་བཅས་ལེན་ཚར་ཡི་ཟེར་ཞུ་ནི་སྦེ། Around 100 orange trees fetched me around 70,000 ngultrum last year. This year, I got around 200,000 ngultrum. 30,000 मात्रै पायो। अब this year चाहिँ मजा। Last year, I sold at 30,000 ngultrum. Orange production is much better with bigger sizes this season. I'm not sure how much I'll get, but I'm expecting around 60,000 ngultrum this time. अब अहिले चाहिँ 60,000 जति पाउँछ कि भनेको। Every year, farmers are losing oranges to fruit dropping. Fruit dropping is the premature shedding of fruits from trees before they are fully ripe. But this season, fruit dropping is not going to have an impact on income from the citrus. Once harvested, oranges from Tsirang are usually exported to Bangladesh. For Pema Tshewang in Tsirang, this is Tashi Dekar for BBS News. Now, despite the growing popularity of the annual Black-necked Crane Festival at Khanti in Wangdue Phodrang, the Khanti Phobji Environment Management Committee is worried and concerned about the sustainability of the festival due to budget constraints. The committee says they are conducting the festival entirely from donations and fees raised during the event, which are insufficient. More than 500 tourists attended the festival this year. The committee charges a minimal entry fee of 500 ngultrum per head to tourists and 250 ngultrum to Indian tourists. The amount is used for conducting the festival and for managing waste. This time, 300,000 ngultrum was collected. དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་འདི་ནང་ལུ་མཁོ་སྒྲུབ་འབད་དགོ་པའི་གི། There are lots of things we need to procure for the festival in keeping with the changing times. For instance, we are in need of furniture for seating arrangement of tourists. The chairs and seats we have here today are all collected from schools and gewog offices. ཅིག་སུ་ང་བཅས་ཀྱིས་ནཱ་ལེན་བཀལ། While organizers are worried about the sustainability of the festival, locals are able to make good income from the festival. Be it homestays or resorts, we are able to make good income from the tourists attending festival. If we get good number of customers, our homestay fetches around 40,000 to 50,000 ngultrum within two nights. The annual Black-necked Crane Festival was started in 1998 by the Royal Society for Protection of Nature, RSPN. An official from RSPN says the festival was initiated by mobilizing funds from various donors and says it should sustain through coordination among communities and organizations concerned. We have different government agencies, you know, local, you know, people, private, you know, hoteliers here, we have tour companies here. You know, it's all about coordination. If we all come together, these things can be done, like, within a year, you know. So it's all about coming together, working together. Since there is no fixed budget source for the festival, the committee is now planning to gather resources by coordinating with various agencies. For Changa Dorji in Wangdue Phodrang, Tshering Zam, BBS News. An art exhibition featuring the works of 58 young Bhutanese artists was opened in Thailand on Sunday. The diverse themes the artworks feature ranges from endurance and self-discovery to patriotism and spiritualism. The artists were selected during the White Canvas Bhutan Art Competition held last year by VAST Bhutan. The artworks were exhibited in Bhutan earlier this year. The exhibition will be held till the end of this month. Now a reminder of the headlines. Central Monastic Body arrives at winter residence in Punakha. Soaring price delights orange growers in Tsirang. In the weather forecast from the National Center for Hydrology and Meteorology, partly cloudy weather is expected over the country for the next three days, with light snowfall forecast across isolated high altitude areas of the northern region. And that's it from the newsroom for now. You can get all our stories on our website, bbs.bt, and our social media accounts. Take care and goodbye. The TashiCell informs its valued customers that they have implemented the new credit policy for internet leased line and postpaid services from 1st of November 2023. Therefore, they request customers with pending bills to update the payment before the due date. For more information, please log on to www.tashicell.com or call 7700. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་མི་མང་རྩོད་འགྲན་གྱི་རིམ་པ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དར་དཀར་ན་རྫོང་ཁག་གྲུ་བཞི་སྒང་རྩེ་ས་གི་འདེམས་ཁོངས་ཀྱི་མི་མང་རྩོད་འགྲན་འདི་ཨིན་ཟེར་ཞུ་ནི་ཨིན་ལགས། ད་ཅི་དང་པའི་ནང་ཨིནམ་འདྲཝ་ཅིག་འབད་བ་ཅིན་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱིས་ཕུལ། དེ་གི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་བཀྲ་ཤིས་སྒང་རྫོང་ཁག་ཝང་རོང་འདེམས་ཁོངས་ཀྱི་མི་མང་རྩོད་འགྲན་འདི་འགོ་འདྲེན་འཐབ་སྟེ་གིས་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་རྩོད་འགྲན་མཇུག་འདི་ཕུལ་ས་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་དར་དཀར་ན་སློབ་གྲྭ་ལྟེ་བའི་སྤྱི་འདུན་ཁང་ནང་ལས་སྦེ་ཕུལ་དོ་ལགས། ད་ད་ཅི་ཡང་བྱོན་གནང་བ་གིས་མ་ཚད་ད་ལྟོ་ཡང་ལོག་སྟེ་གིས་སྦེ་ར་ལས་རིམ་ནང་འབྲེལ་གཏོགས་གནང་མི་རྫོང་ཁག་བཙག་འཐུའི་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་སྐུ་མགྲོན་ཡོངས་ལུ་ལོག་སྟེ་ར་འབྲེལ་གཏོགས་གནང་མི་ལུ་ཡང་བྱོན་པ་ལེགས་སོ་ཡི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ལས་རིམ་གྱི་སྒྲིག་གཞི་འདི་ཚུ་ང་བཅས་ལས་རིམ་ད་རེས་ཀྱི་རྟོགས་པ་ཡོདཔ་ཅིག་ཁལ་གཅིག་གཉིས་གསུམ་ཅིག་གུ་ལས་ཡང་ཤེསཔ་ལས་བརྟེན་ཏེ་གིས་སྦེ་ལོགས་སུ་སྦེ་མི་ཞུ། ཏེ་ང་ར་གི་ཁ་ཐུག་ལས་ཞུ་དགོཔ་འདི་ཚོགས་པའི་ངོ་ཚབ་ཚུ་གི་ངོ་སྤྲོད་འདི་ཨིན་ཟེར་ཞུ་ནི་ལགས། ད་ཚོགས་པའི་ངོ་ཚབ་ཚུ་གི་ངོ་སྤྲོད་ཟེརཝ་ད་ལུ་འཕྲལ་འཕྲལ་སྐབས་མི་ཚུ་གིས་ང་བཅས་ལུ་ག་ཅི་བཤདཔ་མས་ཟེར་བ་ཅིན་གོ་རིམ་ཏན་ཏན་ག་ནི་མེདཔ་སྦེ་གསུངམ་ཨིན་པས་ཟེར། ང་བཅས་གོ་རིམ་འདི་ངོ་ཚབ་ཚུ་གི་གོ་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁ་རྗེ་གདམ་འཐུ་ལུ་གཞི་བཟུང་སྟེ་གིས་སྦེ་བཞགཔ་ལས་བརྟེན་ཏེ་གིས་སྦེ་རེ་ཆེ་སྐབས་སྲིད་ཚོགས་འདི་ཚུ་དང་པ་གཉིས་པ་གསུམ་པ་བཞི་པ་ནང་ཨ་རྟག་ར་ཚུད་མི་འདི་མེན་པར་ཁོང་ར་གི་ཁ་རྗེ་དང་འཁྲིལ་ཏེ་གིས་སྦེ་གོ་རིམ་སྒྲིག་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ང་ར་གི་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་ང་ར་གི་ཁ་ཐུག་ལས་ཞུ་དགོཔ་འདི་ཚོགས་པའི་ངོ་ཚབ་ཚུ་གི་ངོ་སྤྲོད་འདི། ད་ངོ་སྤྲོད་ཀྱི་རིམ་པ་ནང་ལུ་ང་བཅས་ཀྱིས་ངོ་སྤྲོད་ཤེས་ཚད་ཉམས་མྱོང་གསུམ་ཕུལ་དོ་ལགས། ད་ད་རེས་བཟུམ་ཅིག་འབད་བ་ཅིན་གོ་རིམ་དང་པོའི་ནང་ལུ་འབྲུག་མཐུན་འབྲེལ་ཚོགས་པའི་ངོ་ཚབ་ཁོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་ག་ནེཤ་མཱན་གུ་རུང་ཟེར་ཞུཝ་ཨིན་པས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་གནམ་གཤིས་ཀྱི་ནང་ལུ་མཁས་དབང་གི་ཤེས་ཚད་སྦྱངས་ཏེ་གི་སྦེ་འདུག་ཟེར་ཞུ་ནི། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཤེས་རིག་སྤེལ་ཁང་ནང་ལུ་ལེགས་སྦྱར་བ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ལགས། དེ་བཟུམ་སྦེ་གོ་རིམ་གཉིས་པའི་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་ངོ་ཚབ་ཁོ་མོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཕྱག་རྡོར་དབང་མོ། ཤེས་ཚད་འདི་ཨིན་པ་ཅིན་ཚོང་འབྲེལ་བདག་སྐྱོང་ནང་གཙུག་ལག་ཤེས་ཚད་སྦྱངས་ནུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་བརྡ་བརྒྱུད་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་ངོ་ཚབ་ཁོ་ར་གི་མཚན་འདི་བཀྲ་ཤིས་དཔལ་འབྱོར། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྤྱིའི་གོང་འཕེལ་ནང་གཙུག་ལག་གོང་མའི་གི་ཤེས་ཚད་སྦྱངས་ཏེ་གི་སྦེ་འདུག། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁ་ཚོགས་འདུའི་དྲུང་ཆེན་སྦེ་ཕྱག་ཞུ་བའི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་གོ་རིམ་བཞི་པ་ནང་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་མཚན་འདི་ཨིན་པ་ཅིན་ཉི་མ་ཚེ་རིང་། ཤེས་ཚད་འདི་ཨིན་པ་ཅིན་རང་བཞིན་གནས་སྟངས་དང་ནགས་ཚལ་འཛིན་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་སྦྱངས་ཏེ་གི་སྦེ་འདུག། ཉམས་མྱོང་འདི་ཨིན་པ་ཅིན་ནགས་ཚལ་གཙོ་འཛིན་འོགམ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ལགས། དེ་བཟུམ་སྦེ་ད་རེས་ཀྱི་གོ་རིམ་ལྔ་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་ངོ་ཚབ་མཚན་འདི་ཨིན་པ་ཅིན་བསོད་ནམས་རྡོ་རྗེ། ཤེས་ཚད་འདི་ཨིན་པ་ཅིན་ཚོང་འབྲེལ་ནང་གཙུག་ལག་ཤེས་ཚད་སྦྱངས་ཏེ་གི་སྦེ་འདུག། དེ་བཟུམ་སྦེ་ཉམས་མྱོང་འདི་ཨིན་པ་ཅིན་སྤྱི་ཚོགས་ནང་ལུ་འཐུས་མི་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་ངོ་སྤྲོད་ཀྱི་རིམ་པ་མཇུག་བསྡུ་ཅི་ར་ང་བཅས་ཀྱི་ཁ་ཐུག་ལས་འགོ་བཙུགས་ནི་གི་དོན་ལུ་སྐར་མ་4གི་གོ་སྐབས་འདི་ནཱ་གོ་རིམ་དང་པ་ནང་ཚུད་མི་འབྲུག་མཐུན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་4གི་གོ་སྐབས་འདི་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ཀྱི་རྩོད་བསྡུར་ནང་འབྱོན་གནང་མི་སྐུ་མགྲོན་ཡོངས་དེ་ལས་འབྲུག་མི་ཡོངས་ལུ་ང་ར་གི་ཧོངས་ལས་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ང་ར་གིས་ད་འགོ་མ་བཙུགས་པའི་ཧེ་མ་ད་གྲུ་བཞི་སྒང་རྩིས་བྱ་འདེམས་ཁོངས་ནང་འདེམས་ཁོངས་ཀྱི་འོག་ལུ་ཡོད་མི་རྒེད་འོག་བདུན་དེ་ལས་དར་དཀར་ཁྲོམ་སྡེ་གི་མི་མང་ཡོངས་ལུ་ད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁོ་ར་གི་ཐུགས་སྨོན་དེ་ལས་བྱིན་རླབས་ལས་བརྟེན་ད་ང་ར་གིས་ད་རེས་འབྲུག་མཐུན་སྒྲིལ་ཚོགས་པ་ནང་ད་འདེམས་ངོ་སྦེ་ངོ་ཚབ་སྦེ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་རྒྱལ་ཡོངས་དུས་ཆེན་ཐེངས་114ནང་ག་ཅི་གསུངས་ཡི་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་དེ་ལས་མི་སེར་འདི་ཐད་ཀར་དུ་ད་ཕྱུགཔོ་འགྱོ་དགོ་ཟེར་གསུངས་ཡི་ལགས། འབྲུག་མཐུན་སྒྲིལ་ཚོགས་པ་གིས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཀའ་གསེར་གྱི་ཐིགས་པ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་འབྲུག་མཐུན་སྒྲིལ་ཚོགས་པ་གི་ལྟ་བ་སྲིད་རྩ་དམིགས་གཏད་གཙོ་བོ་སྦེ་ད་འབྲུག་མི་ཡོངས་ལུ་ཕུལ་དོ་ལགས། འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་འབད་བ་ཅིན་སན་ནོ་མིགསི་ཨིན་ཟེར་ཞུ་ནི་ལགས། སན་ཟེར་མི་འདི་ཁྲི་གདུགས་ཉིམ་འབྲུག་མཐུན་སྒྲིལ་ཚོགས་པ་གི་ངོ་རྟགས་ལགས། ནོ་མིགསི་ཟེར་མི་འདི་དཔལ་འབྱོར་ལགས། འབྲུག་མཐུན་སྒྲིལ་ཚོགས་པ་གི་དམིགས་གཏད་འབད་བ་ཅིན་དཔལ་འབྱོར་ཡར་འཕར་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་འབད་བ་ཅིན་འབྲུག་རྒྱལ་ཁབ་དང་མི་སེར་ལོ་10གི་ནང་འཁོད་ལུ་ཕྱུགཔོ་འགྱོ་ནི་སྦེ་ཨིན་ལགས། དེ་ཡང་ཇི་ཌི་པི་འབད་བ་ཅིན་ཐེར་འབུམ་ཡུ་ཨེསི་ཌོ་ལར་10འགྱོ་ནི་སྦེ་ཨིན་ལགས། དེ་ལས་གཉིས་པ་ང་བཅས་ས་གནས་གཞུང་ལུ་ད་རྒྱལ་ཡོངས་ཀྱི་མ་དངུལ་བརྒྱ་ཆ་ལས་འབད་བ་ཅིན་60བྱིན་ནི་ཨིན་ལགས། དེ་བཟུམ་སྦེ་ར་སློབ་གྲྭ་ག་ར་རང་སྐྱོང་གི་སློབ་གྲྭ་འགྱོ་ནི་ཨིན་ལགས། ཨོ་ཊོ་ནོ་མཱས་ལགས། དེ་ལས་ལོ་ལྟར་བཞིན་དུ་གྲོགས་རམ་མ་དངུལ་གྱི་གྲོགས་རམ་ཡང་བྱིན་ནི་ཨིན་ལགས། ཨ་ནི་འདི་ད་ཨིང་སྐད་ནང་འབད་བ་ཅིན་གི་རེནཊ་ཟེར་ཨིན་ལགས། དེ་བཟུམ་སྦེ་ར་ང་བཅས་ར་རྒྱལ་ཡོངས་ལས་མི་ ཚུ་གི་ད་གླ་ཆ་འབད་བ་ཅིན་ཉིནམ་རེ་རེ་ནང་རེ་རེ་ལུ་509ཟེར་ནི་ཨིན་ལགས། དེ་བཟུམ་སྦེ་ར་རྫོང་ཁག་ག་ར་ནང་གློག་བརྙན་ཁང་མུ་བི་ཧོལ་ལགས་རེ་རེ་རྐྱབ་ནི་ལགས། དེ་བཟུམ་སྦེ་ར་རྫོང་ཁག་ག་ར་ནང་རེ་རེ་ཨ་ནི་ཚན་རིག་དང་བརྡ་དོན་འཕྲུལ་རིག་སློབ་གྲྭ་ཨིས་ཊེམ་ཀོ་ལེཇ་སློབ་གྲྭ་ལགས་གོ་མ་ཁྲིད་བཟོ་ནི་ལགས། དེ་བཟུམ་སྦེ་ར་སློབ་གྲྭ་གི་སློབ་དཔོན་འདི་ཚུ་ལུ་ཞིབ་འཚོལ་འབད་ནི་གི་མ་དངུལ་ད་ལྟོ་ཁོ་ར་གི་20,000ཐོབ་ལགས། ཨ་ནི་འདི་ང་བཅས་ཀྱིས་འབད་བ་ཅིན་འབུམ་གཅིག་གུ་ཡར་སེང་འབད་ནི་ལགས། དེ་བཟུམ་སྦེ་ར་ང་བཅས་ཀྱི་སུན་ཀོཤ་དར་ཁ་ནང་ན་སུན་ཀོཤ་གློག་མེ་ལས་འགུལ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ད་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ངོ་ཚབ་ལྔ་གི་ནང་འཁོད་ནང་དྲི་བ་དྲིས་ལན་གྱི་གོ་སྐབས་སྐར་མ་6འདི་ཨིན་ལགས། ག་གིས་བཞེས་རུང་། ལགས་སོ། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ། དང་པ་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱིས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ངེ་གི་དྲི་བ་འདི་ད་ཁོང་གིས་ནཱ་བུ་གིས་ཨ་ནི་ཁས་བླངས་གསལ་བསྒྲགས་འདི་མཇལ་བལྟཝ་ད་ལུ་དེ་ལས་རྫོང་ཁག་གཞན་ཁག་སོ་སོ་ནང་ལས་ཕར་ཡང་གསུང་རིས་མང་རབས་ཅིག་བྱུང་ཡི་ལགས། ད་ང་བཅས་ད་འབྲུག་མཐུན་སྒྲིལ་གྱིས་འབད་བ་ཅིན་ཏེ་མར་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལུ་སྨན་ཁང་ཅིག་གཞི་བཙུགས་འབད་ནི་ཟེར་མས་ལགས། ད་ཨ་ནི་སྨན་ཁང་འདི་མར་སྒེར་གྱི་སྨན་ཁང་འདི་མར་གཞི་བཙུགས་འབད་ནི་ཟེར་འདུག་ནཱ་བུ་གིས། དེ་འབདཝ་ད་ལུ་ཏེ་མར་ལུ་གོ་སྐབས་འདི་ཏེ་དྲུང་འཚོ་དང་སྨན་གཡོགམ་མཁས་མཆོག་འདི་ལུ་རྐྱངམ་ཅིག་མས་ལགས། ཨ་ནི་འབདཝ་ད་ལུ་ཏེ་བརྒྱ་ཆ་ལས་བཅད་པ་ཅིན་10%ཙམ་ཅིག་ལུ་ཁེ་ཕན་འབྱུང་ནི་མས་ལགས། ཏེ་ང་བཅས་ར་འབྲུག་པའི་མི་མར་སྡོད་མི་90%ཏེ་ཅིག་འདུག། ཏེ་ཨ་ནི་འདི་ཚུ་ལུ་ནཱ་བུ་གིས་ཏེ་འཆར་གཞི་དང་འཆར་སྣང་ཏེ་ལས་འགུལ་འདི་ཚུ་ག་ཅི་ཡོད་ག་ཟེར་ཨ་ནི་ཅིག་གསུང་གནང་ད་ལགས། ལགས་སོ་ལགས་སོ་ལགས། བཀའ་དྲིན་ཆེ་ལགས། ཐད་ཐད་ར་ང་ར་གིས་མནོཝ་མས་ལགས། ང་བཅས་ཀྱི་གནས་སྐབས་གསརཔ་བཏོན་པ་ཅིན་དྲི་བ་གནམ་མེད་ས་མེད་བཀོདཔ་མས་ལགས། ད་ཨོསི་ཊྲེ་ལི་ཡ་གི་སྨན་ཁང་གི་ཐད་ཁར་ཡོདཔ་ད་འདི་ད་ཁ་ཙ་ཁ་ཉིནམ་དཔྱད་བསྡུར་འགོ་བཙུགས་ཞིནམ་ལས་ད་རིས་ཚུན་ཚོད་དཔྱད་བསྡུར་ག་ཏེ་འབད་རུང་ར་ད་དྲི་བ་བཀོད་བཀོད་ས་ར་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་མཁྱེན་དགོཔ་ཅིག་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་ཨོསི་ཊྲེ་ལི་ཡ་ནང་སྨན་ཁང་མི་རྐྱབ་ལགས། ས་ཉོ་སྦེ་རྐྱབ་ནི་མེད་ལགས། ང་བཅས་ཀྱི་འདི་ཧེ་མ་ལས་ར་ཕར་ཡོད་མི་འདི་ཉོ་ནི་ཨིན་ལགས། དེ་ལས་ད་ནཱ་གིས་འབད་བ་ཅིན་ད་ང་བཅས་རའི་སྨན་ཁང་ནང་ལཱ་འབད་མི་འདི་ཚུ་ད་བརྒྱ་ཆ་ལས་འབད་བ་ཅིན་10དེ་ཅིག་གི་ཙམ་ཅིག་གཡོག་ཐོབ་ནི་ཨིན་མས། ཨིན་ཟེར་ཨིན་མས། ཏེ་ང་ར་གིས་འབད་བ་ཅིན་ད་སྨན་ཁང་ཙམ་ཅིག་མེན་པར་ད་རྒན་རྒས་ཚུ་གི་ལྟེ་བ་old age care home ཡང་ཉོ་ནི་སྦེ་ཨིན་ལགས། གཅིག་ཁར་ར་འདུག་ལགས་ཨ་ནི། ཨ་ནི་འབདཝ་ད་ད་མར་ལཱ་གཡོག་གི་གོ་སྐབས་འདི་ང་བཅས་ཀྱི་སྨན་ཁང་ནང་ལཱ་འབད་མི་འབད་ནི་ཙམ་ཅིག་ལུ་མེན་པར་ད་ལས་བྱེད་འདི་ཚུ་འབད་རུང་ཀའུན་སི་ལར་འབད་རུང་འདི་ཚུ་འབད་རུང་སོ་སོ་ག་ཨིན་རུང་ར་ད་སྦྱོང་བརྡར་ཅིག་བྱིན་སྦེ་ག་ར་གིས་ད་ལཱ་གཡོག་གི་གོ་སྐབས་ཐོབ་ནི། ལགས་སོ་ལགས་སོ། ཐོབ་ཟེར་ཞུ་ནི་ལགས། ལགས་སོ། ལགས་སོ། གོ་སྐབས་གཉིས་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་སོ་ལགས། ཏེ་ནཱ་ངོ་ཚབ་ཀྱིས་དེ་སྦེ་གསུངས་ཏེ་ལགས། མར་ས་གནས་གཞུང་ནང་ལུ་ཏེ་མ་དངུལ་བགོ་བཀྲམ་འབདཝ་ད་ལུ་60བཏང་ནི་ཨིན་ཟེར། ཏེ་60བཏང་ནི་འབདཝ་ད་ལུ་ནཱ་གིས་དབྱེ་ཞིབ་ག་དེ་སྦེ་མཛད་ཡི་ག། ས་གནས་གཞུང་ནང་ལུ་ཏེ་རིག་རྩལ་དང་མི་སྟོབས་ཡོད་ག་མེད་ག། ཏེ་60བཏངམ་ད་ལུ་ཏེ་མ་དངུལ་འབོར་ཆེ་ཏོག་ཏོ་ར་ཨིན་མས། ཏེ་མར་ས་གནས་གཞུང་ནང་ལུ་དེ་གི་མི་སྟོབས་ཀྱི་ཏེ་དཀའ་ངལ་ཚུ་ཏེ་ག་དེ་སྦེ་སེལ་ཚུགས་པ་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཐུན་སྒྲིལ་ཚོགས་པ་གིས་ད་ཞིབ་འཚོལ་འབད་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་རེ་ཐོབ་འདྲཝ་ཅིག་འབད་བ་ཅིན་ད་ཡ་གཞུང་གིས་འབདན་ད་ལས་འགུལ་སྦོམ་སྦོམ་ཙམ་ཅིག་ང་བཅས་ཀྱིས་ཡར་ལས་སྦེ་འགོ་འདྲེན་འཐབ་ནི་ལགས། ཏེ་ང་བཅས་ཀྱི་མི་རློབས་འབད་རུང་ར་མང་ཤོས་ར་ས་གནས་གཞུང་ནང་ཨིན་ལགས། རྫོང་ཁག་ལས་ཕར་ཨིན་ལགས། རྒེད་འོག་ལས་ཕར་ཨིན་ལགས། སྤྱི་འོག་ལས་ཕར་ཨིན་ལགས། ཨ་ནི་འབད་ནི་དེ་གིས་ང་བཅས་ཀྱིས་ཐད་རི་བ་རི་ར་ད་བརྒྱ་ཆ་ལས་འབད་བ་ཅིན་60འདི་ད་ས་གནས་གཞུང་ལུ་ཐོབ་སྟེ་རྫོང་ཁག་དེ་ལས་རྒེད་འོག་འདི་ཚུ་ལུ་བྱིན་ནི་ཟེར། ལགས་སོ། བྱིན་ནི་སྦེ་ཨིན་ལགས། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་མཐུན་སྒྲིལ་ཚོགས་པ་གི་ངོ་ཚབ་ལུ་ཏེ་ནཱ་མཐུན་སྒྲིལ་ཚོགས་པ་གི་ཁྱོད་ཀྱི་དཔལ་འབྱོར་གྱི་གཞི་རྩ་ཁྱོད་ར་གི་ངོ་རྟགས་ཟེར་བའི་གྲས་ད་ནི་སན་ནོ་མིགསི་ཟེར་མི་འདི་ད་གནམ་མེད་ས་མེད་ད་ག་ཏེ་ར་འབད་རུང་འདི་གི་སྐོར་ལས་ཁུངས་བཀལ་ཏེ་ཡོད་རུང་ར་ ང་ར་གིས་ཨ་ནེ་སྦེ་ཕོ་ཚོད་ཅིག་གིས་བལྟཝ་ད་ལུ་ཏེ་མི་མང་ཤོས་ཀྱིས་ར་ཏེ་ལེགས་ཤོམ་ཅིག་གོ་བ་ལེན་མ་ཚུགསཔ་བཟུམ་ཅིག་སྦེ་མནོ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་དོ་རུང་ནཱ་ལུ་གོ་སྐབས་ཅིག་ཕུལ་དགོ་པས། ཏེ་ཨ་ནི་གི་འགྲེལ་བཤད་དང་བཤད་པ་ཅིག་ཨ་ཙི་ཧིང་སངས་ས་སྦེ་ཏེ་རྐྱབ་གནང་ད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་ནམ་འབད་རུང་ར་ད་གནས་སྐབས་ཐབས་ཤེས་གསརཔ་སྟོནམ་ད་ད་མི་སེར་གྱིས་ཧ་གོ་ནི་ཨ་ཙི་ཅིག་དུས་ཚོད་དགོ་ལགས། དཔེ་འབད་བ་ཅིན་ཕར་ཨ་མི་རི་ཀ་ལས་ཕར་འབད་བ་ཅིན་རི་གན་ཨི་ཀོ་ནོ་མིཀསི་ཟེར་ཨིན་ལགས། རི་གན་ཨི་ཀོ་ནོ་མིཀསི། ཨ་ནི་འདི་ད་གཙོ་འཛིན་ལས་བརྟེན་ཏེ་ད་མིང་བཏགས་ནུག་ལགས། ད་ང་བཅས་ཀྱི་ནཱ་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ཀིང་ག་ནོ་མིཀསི་ཟེར་སླབ་རུང་བཏུབ་ལགས་མ་པ། ང་བཅས་ཀྱི་སྲིད་འཛིན་ཨིན་ལགས། ཁོ་ར་གི་ཁྱད་ཆོས་ལས་སྦེ་བཏོནམ་ཨིན་ལགས་ཨ་ནི། ལགས་སོ། དེ་འབདཝ་ད་ང་བཅས་ཀྱི་ངོ་རྟགས་ཚོགས་པ་གི་ངོ་རྟགས་འདི་འབྲུག་མཐུན་སྒྲིལ་ཁྲི་བདུན་ཨིནམ་འབད་ནི་དེ་གིས་སན་ནོ་མིཀསི་ཟེར། ལགས་སོ། མིང་བཏགས་ཅི་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་ལགས། ད་ང་གིས་འདི་ནཱ་འབྲུག་མཐུན་སྒྲིལ་ཚོགས་པ་གིས་རོགས་མར་ཨོསི་ཊྲེ་ལི་ཡ་ནང་ལུ་སྨན་ཁང་གཞི་བཙུགས་འབད་ནི་ཟེར་སླབ་ད་ལུ་འདི་གནམ་མེད་ས་མེད་གནས་ཚུལ་གསརཔ་ཧན་ཏོང་ཏོ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་འདྲ་མཉམ་དང་དྲང་བདེན་ལུ་གཞི་བཞག་སྟེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་ནཱ་གིས་ཨོསི་ཊྲེ་ལི་ཡ་ལུ་རྐྱབ་ནི་ཟེར་སླབ་ད་ལུ་ཨོསི་ཊྲེ་ལི་ཡ་ག་ཏེ་ཁ་ཐུག་ལུ་རྐྱབ་ནི་ཨིན་ན་ཟེར་ལགས། ཨོསི་ཊྲེ་ལི་ཡ་ནང་ལུ་པརཐ་འདི་བྲིསི་བེན་འདི་ཀེན་བི་ར་ཟེར་རུང་མར་ས་གོ་ལེ་ཤ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨོསི་ཊྲེ་ལི་ཡ་ག་ཏེ་ཟེར་མི་ལུ་རྐྱབ་ནི་ཨིན་ན། ཏེ་རྐྱབ་ད་ལུ་ནཱ་གིས་འཆར་གཞི་ག་དེ་སྦེ་བརྩམས་ཏེ་གིས་ཏེ་རྐྱབ་ནི་ཨིན་ན་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ང་གིས་ད་ཅི་ལས་ར་ཞུ་ཡི་ལགས། ད་ཨོསི་ཊྲེ་ལི་ཡ་ནང་ང་བཅས་ཀྱི་སྨན་ཁང་འདི་རྐྱབ་ནི་འདི་མི་རྐྱབ་ཟེར་ཨིན་ལགས། ང་བཅས་ཀྱིས་ཧེ་མ་ལས་ར་མར་ཡོད་མི་ཉོ་ནི་ཟེར་ཨིན་ལགས། ཏེ་ཉོཝ་ད་ཡང་ད་ང་བཅས་གཞུང་གི་མ་རྩ་སྲིད་བྱུས་མེད་པས་ལགས། ནཱ་ང་བཅས་ཀྱི་གཞུང་གིས་ཏི་རུ་སྤྲོད་མི་དགོ་ལགས། ད་ང་བཅས་ར་འབྲུགཔ་མར་ཨོསི་ཊྲེ་ལི་ཡ་ནང་ཁས་ལྷགཔ་སྦེ་ཡོད་ལགས། སྟོང་ཕྲག་སྟོང་ཕྲག་ལས་སྦེ་ཡོད་ལགས། ད་ཨ་ནི་འདི་ཚུ་གི་ཤེར་ཧོལ་ཌིང་བེ་སིས་ནང་ལགས་སོ། ཉོ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ངོ་ཚབ་ལྔ་གི་ནང་འཁོད་ཀྱི་གོ་རིམ་པ་འདི་ཨིན་པ་ཅིན་སྐར་མ་དྲུག་ར་ཨིན། ང་ར་དང་གཅིག་ཁར་དོ་རུང་སྐར་མ་གཉིས་ཀྱི་གོ་སྐབས་ཐོབ་ལགས། ང་ར་གི་དྲི་བ་ཡང་ནཱ་གི་ཁས་བླངས་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་པས། ང་བཅས་ར་འཆར་གཞི་12པའི་གི་ནང་ལུ་འཆར་དངུལ་གྱི་བགོ་བཀྲམ་འདི་ས་གནས་གཞུང་ལུ་བརྒྱ་ཆ་50ཅིག་གནང་སྟེ་གིས་སྦེ་ཡོད་ཟེར། བརྒྱ་ཆ་50ས་གནས་གཞུང་ལུ་གནང་། བརྒྱ་ཆ་50འདི་གཞུང་ལྟེ་བ་ལུ་བཞགཔ་ཨིན་པས་ཟེར། ས་གནས་གཞུང་ལུ་བཏང་མི་ལས་བརྟེན་ཏེ་གིས་སྦེ་བརྒྱ་ཆ་50འདི་ད་རེས་ས་གནས་གཞུང་གི་གྲུབ་འབྲས་ཅིག་ག་དེ་སྦེ་འདུག་ག་ཟེར་ལགས། ནཱ་བུ་གི་ཁས་བླངས་འདི་བརྒྱ་ཆ་60སྦེ་གསན་བྱིན་ནི་གི་ཁས་བླངས་འདུག་པ་ལགས། དང་པ་ར་འདི་ནང་གི་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ག་ཟེར་ལགས། འཆར་དངུལ་བརྒྱ་ཆ་50ས་གནས་གཞུང་ལུ་བཏང་མི་གི། ལགས་སོ། བཀའ་དྲིན་ཆེ་ལགས། ད་ཧེ་མ་གི་གྲུབ་འབྲས་འདི་ག་དེ་སྦེ་ཐོན་ག་ང་ངེས་ཏིག་སྦེ་སླབ་མི་ཚུགས་པས་ལགས་ད་ལྟོ། དེ་འབདཝ་ད་ད་ང་བཅས་ཀྱི་ཁས་བླངས་སོ་སོ་འདི་ག་ཅི་ཡོད་ཟེར་བ་ཅིན་ད་རྒེད་འོག་རེ་རེ་ནང་ད་ཨེ་ཌི་ཨེམ་འབད་བ་ཅིན་P1འབད་མི་བཏང་ནི་སྦེ་ཡོད་ལགས། ཏེ་ཧེ་མ་འབད་བ་ཅིན་ད་རྒེད་འོག་རེ་རེ་ནང་ད་ཏི་རུ་འདི་ཚུ་ག་ར་ད་ལེགས་ཤོམ་སྦེ་ད་ཁོ་ར་གིས་ཡུསི་འབད་མ་ཚུགས་པར་ལོག་འགྱོ་ནུག་ལགས། ལོག་བཏང་ནུག་ལགས། དེ་ནང་ལས་ད་ང་བཅས་ཀྱི་ད་ངན་ལྷད་ཀྱི་ལཱ་འབད་རུང་ར་ཨ་ཙི་རེ་ཐོན་ནུག་ལགས། ལགས་སོ། ལགས་སོ། དྲི་བ་འཕྲོ་མཐུད་དེ་གིས་སྦེ་ར་ཞུ་གེ་ལགས། ཨ་ནི་གུ་ཞུ་གེ་ལགས། ས་གནས་གཞུང་གི་བཅའ་ཁྲིམས་ཚུ་དང་འཁྲིལ་འབད་བ་ཅིན་ས་གནས་གཞུང་ལུ་མི་སྟོབས་འདི་རྩིས་འཛིན་པ་ཅིག་ཐོབ་པས། དེ་ལས་བཟོ་རིག་པ་ཅིག་ཐོབ་པས་པ་ལགས། ད་རེས་འདི་ཚུ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་འཆར་དངུལ་སྤྱོད་མ་ཚུགས་པའི་གི་སྙན་ཞུ་ཐོནམ་ཨིན་པས། ད་འབྲུག་མཐུན་སྒྲིལ་ཚོགས་པའི་གིས་འབད་བ་ཅིན་བདག་སྐྱོང་འགོ་དཔོན་འདི་གནང་ནི་སྦེ་མེད་པ་ལགས། བདག་སྐྱོང་འདི་ཧེ་མ་ལས་ཡོད་པའི་གི་གོ་གནས་དུམ་གྲ་ཅིག་ཡར་སེང་ཡོད་མི་འདི་གནངམ་མ་གཏོགས་མི་སྟོབས་སྒྲིང་སྒྲིང་བཟོ་ནི་གི་འཆར་གཞི་ར་མེད་པར་ཏི་རུ་དེ་སྦེ་བགོ་བཀྲམ་གནང་སྟེ་འདི་བཅུད་ཅིག་འོང་ག་ཟེར་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་མ་པ་ང་བཅས་ཀྱིས་ཞིབ་འཚོལ་མ་བཏུབ་བཏུབ་སྦེ་འབད་ཡི་ལགས། ད་ང་བཅས་ར་མི་རློབས་འབད་རུང་མང་ཤོས་ར་མར་ས་གནས་གཞུང་རྒེད་འོག་སྤྱི་འོག་ལས་ཕར་སྡོདཔ་མས་ལགས། དེ་ལས་ད་རིས་ནངས་པ་བཟུམ་ཅིག་འབད་བ་ཅིན་རྒེད་འོག་རེ་རེ་ནང་མ་དངུལ་འབད་བ་ཅིན་འབུམ་50ལས་50 60དེ་ཅིག་ཙམ་ཅིག་ཐོབ་ནི་ཡོད་ལགས། ད་ཨ་ནི་གི་འདི་ང་བཅས་ཀྱི་འགོཔ་ཁྲི་འཛིན་དེ་ལས་རྒེད་འོག་གི་དོན་ལུ་ག་ནི་ཡང་འབད་མི་ཚུགས་ཟེར་ཞུ་ནི་ལགས། ལགས་སོ། ད་མ་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ་ལགས། ད་རིམ་པ་གཉིས་པ་ནང་ཨིན་པ་ཅིན་གོ་རིམ་གཉིས་པ་ནང་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཡང་སྐར་མ་4གི་འགོ་བཙུགས་ནི་གི་གསལ་བཤད། ལགས་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་འདི་སྲིད་ཚོགས་21དང་ཉམས་མྱོང་ཅན་གྱི་སྲིད་ཚོགས་ཨིན་ཟེར་ཞུ་ནི་ལགས། ད་ཉམས་མྱོང་ཅན་གྱི་སྲིད་ཚོགས་ཟེརཝ་ད་ལུ་གཞུང་གཡོགཔ་ནང་ལུ་ཏེ་ཉམས་མྱོང་ལོ་20དང་30ཡོད་པའི་གི་མེན་ཟེར་ཞུ་ནི་ལགས། ང་བཅས་ར་གི་ཏེ་ལོ་ངོ་15གི་ཏེ་ང་བཅས་སྲིད་ཚོགས་ཀྱི་ཉམས་མྱོང་ཡོད་མི་གི་ཨ་ནི་ལུ་གཞི་བཞག་པའི་ཟེར་ཞུ་ནི་ལགས། ཏེ་ང་བཅས་ར་གི་ལྟ་བ་དང་གཞི་རྩ་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཁར་ཏེ་ང་བཅས་ཀྱི་འགོ་ཁྲིདཔ་འདི་ཚུ་ཡང་ཏེ་ཐ་དམ་ཚིག་ལས་རྒྱུ་འབྲས་ལུ་གཞི་བཞག་སྟེ་གི་སྦེ་འབྲུག་རྩ་བ་གསུམ་ལུ་ཏེ་ཕྱག་ཞུ་བ་ལས་བརྟེན་ཏེ་ང་བཅས་ར་གི་འབྲུག་མི་ཡོངས་ཀྱིས་ཐ་དམ་ཚིག་དང་ལས་རྒྱུ་འབྲས་ལུ་ཡིད་ཆེས་བསྐྱེད་དེ་གི་སྦེ་ཏེ་རྒྱབ་སྐྱོར་ད་ལྟོ་ཚུན་ཚོད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་དུས་ཅི་གི་ཁས་བླངས་གསལ་བསྒྲགས་ཀྱི་གཞི་འདི་ང་བཅས་ཀྱི་དཔལ་འབྱོར་གོང་འཕེལ་ཏེ་འདྲ་མཉམ་དང་ང་བཅས་ཀྱི་དཔལ་འབྱོར་གོང་འཕེལ་འདི་རང་མགོ་རང་འདྲོངས་བཟོ་ནི་གི་ནང་ཨིན་ཟེར་ལགས། ད་ཨ་ནི་གི་དམིགས་ཡུལ་འདི་ང་བཅས་ཀྱི་དཔལ་འབྱོར་གོང་འཕེལ་དང་དེ་ལས་མི་སྡེ་གི་བདེ་སྐྱིད་ཟེར་ལགས། ད་ཨ་ནི་འདི་ང་བཅས་ཀྱི་གཞི་འདི་ཏེ་འདྲ་མཉམ་དང་དྲང་བདེན་ལུ་བཞག་སྟེ་གི་སྦེ་ཏེ་སྒྲུབ་ནི་ཨིན་ཟེར་ལགས། ད་ང་བཅས་དུས་ཅི་ཏེ་བཙག་འཐུ་ཏེ་ང་བཅས་ར་གི་ཐེངས་བཞི་པ་ནང་ལུ་བཅའ་མར་གཏོགས་དགོ་མི་གི་དོན་དག་འདི་ལགས་ང་བཅས་ཀྱི་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་མི་སེར་གྱི་དཀའ་ངལ་འདི་ང་བཅས་ཀྱིས་ག་དེ་དྲག་དྲག་ཏེ་སེལ་ནི་གི་བློ་སྟོབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་བློ་སྟོབས་སྦོམ་ཡོད་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ན་བུ་མི་སེར་ཀུན་གྱིས་མཁྱེན་ལགས། ང་བཅས་ཧེ་མ་སྤྱི་ལོ་2008གི་སྐབས་སུ་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་ཏེ་མི་སེར་འདི་ཚུ་ལུ་ཏེ་ཕྱག་ལཱ་ག་དེ་སྦེ་མཛད་ཡི་ག་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་དཔལ་འབྱོར་གོང་འཕེལ་འདི་ཡར་རྒྱས་བཏང་ད་ང་བཅས་ཀྱི་གནམ་ལོ་སྤྱི་ལོ་2008གི་སྐབས་ལུ་དཔལ་འབྱོར་གོང་འཕེལ་བཏང་མི་འདི་ཏེ་ང་བཅས་ཀྱི་ལམ་མེད་པའི་ས་གོ་ནང་ལས་ཕར་ལམ། མེ་མེད་པའི་ས་གོ་ནང་ལས་ཕར་མེ། དེ་ལས་འཐུང་ཆུ་དང་ཞིང་ཆུ་མེད་པའི་ས་གོ་ནང་ལས་ཕར་ག་ར་བཀལ། དེ་མ་ཚད་ང་བཅས་ར་གི་ཏེ་བརྒྱུད་འཕྲིན་གྱི་ཏེ་ཞབས་ཏོག་འདི་ཚུ་ཡང་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། བརྒྱུད་འཕྲིན་གྱི་ཞབས་ཏོག་གནང་བའི་གི་སྐབས་སུ་ལུ་ཡང་ཏེ་ཐ་ན་ང་བཅས་ཀྱི་ཨ་ནི་བའུ་ཅར་ཟེར་ཞུ་མི་སྨོ་ལགས། ཏེ་ཨ་ནི་འདི་བང་ཀི་ནང་ཐོབ་ནི་ཡོད་ཟེར་ཞུ་ནི་ལགས། ནེ་གེ་ཊིབ་15འདི་ཅིག་ལགས། བང་ཀི་15འདི་ཅིག་གནང་ནི་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ང་བཅས་ཀྱི་འདི་གི་སྒང་ཏེ་ང་བཅས་ཀྱི་ད་ལྟོ་དང་མ་འོངས་པ་གི་འཆར་གཞི་བརྩམ་པའི་གི་སྐབས་ལུ་ཚུད་ཚུདཔ་མས། ཏེ་འདི་གི་སྐབས་གནམ་ལོ་2008གི་སྐབས་སུ་ལུ་ཏེ་མ་འོངས་ཀྱི་དོན་ལས་ལགས་འཆར་གཞི་བརྩམས་ཏེ་བཞག་ནུག་ཟེར་ཞུ་ནི་ལགས། དཔལ་འབྱོར་གོང་འཕེལ་བཏང་ནི་གི་དོན་ལས་མ་འོངས་འདི་ད་ལྟོ་ཨིན་མས་ཟེར་ཞུ་ནི་ལགས། ང་བཅས་ཀྱིས་ད་ཨ་ནི་འབདཝ་ད་ལུ་དཔལ་འབྱོར་གོང་འཕེལ་རང་མགོ་རང་འདྲོངས་བཟོ་ནི་གི་འདི་ནང་ལུ་དམིགས་ཏེ་གི་སྦེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ཀྱི་རྒྱལ་ཁབ་འདི་སྒྲིང་སྒྲི་སྦེ་དཔལ་འབྱོར་གྱི་ཐད་ཁར་ལས་ཨ་ཙི་ཙི་ཨིན་ཏེ་འབད་སོང་ཅི་རུང་ཏེ་ང་བཅས་ཀྱི་དྲག་པའི་གི་གྲལ་ཁར་ཚུད་མི་འདི་ཧེ་མ་ཏེ་འབྲུག་ཕུན་སུམ་ཚོགས་པ་གིས་ཏེ་རོགས་གློག་མེ་གི་ལས་འགུལ་ཏེ་འཆར་གཞི་སྦོམ་ལེ་ཤ་བརྩམས་བཞག་པ་ལས་བརྟེན་ཏེ་གི་ཨིན་མས་ལགས། ད་ང་བཅས་ཀྱི་དཔལ་འབྱོར་གོང་འཕེལ་འདི་ཡར་རྒྱས་བཏང་མ་ཚུགས་པར་སྦེ་གནམ་མེད་ས་མེད་སྐྱོ་སྐྱོ་སྦེ་འགྱོ་བ་ཅིན་ཉེན་ཁ་སྦོམ་ཡོད་ལགས། ད་དཔེ་འདི་ང་བཅས་ར་གི་ཕར་སི་ལང་ཀ་ལུ་བཞག་རུང་བཏུབ་པས་ཟེར་ལགས། སི་ལང་ཀ་ལུ་ད་ལྟོ་གནས་སྟངས་ག་དེ་སྦེ་འདུག་ཟེར་བ་ཅིན་སི་ལང་ཀ་ནང་ལུ་ད་ལྟོ་བཞེས་སྒོ་འདི་ཚུ་ག་ར་ཏེ་ཐབ་ནང་ལུ་མེ་ཕུ་སྟེ་གི་སྦེ་ཨ་ནི་སྦེ་འབད་བཟའ་དགོ་པའི་གི་གནས་སྟངས་ནང་ལྷོད་སོ་འདུག་ལགས། ད་ཨ་ནི་འདི་ང་བཅས་ཀྱི་ལོ་30དང་40གི་ཧེ་མ་ལོག་འགྱོ་དོ་བཟུམ་སྦེ་ཨིན་མས་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ལུ་ཚུད་འགྱོ་ནི་གི་ཉེན་ཁ་གནམ་མེད་ས་མེད་ཡོད་ལགས། དེ་མ་ཚད་ད་རུང་སློབ་གྲྭ་ནང་གི་ཨ་ལུ་ཚུ་གི་ཏེ་ཆོས་རྒྱུགས་འདི་ཕབ་སྦེ་རྐྱབ་སྦེ་བཞག་ནུག་ཟེར་ཞུ་ནི་ལགས། ག་ཅི་ལས་བརྟེན་ཏེ་གི་མས་ཟེརཝ་ད་ལུ་ཤོག་སྒོར་མེད་པའི་གི་དཀའ་ངལ་ལས་བརྟེན་ཏེ་གི་མས་ལགས། ད་ཨ་ནི་བཟུམ་གྱི་དཀའ་ངལ་འབྱུང་ནི་གི་ཉེན་ཁ་སྦོམ་ཡོད་ལགས་ང་བཅས་ནཱ་རྒྱལ་ཁབ་ནང་ལུ། ཏེ་ཨ་ནི་འབདཝ་ལས་བརྟེན་ཏེ་གི་ང་བཅས་འབྲུག་ཕུན་སུམ་ཚོགས་པ་གིས་ཧེ་མ་ཡང་ང་བཅས་ཀྱིས་ཏེ་མི་སེར་ཚུ་ལུ་ཏེ་དེ་བཟུམ་གྱི་དཀའ་ངལ་འབྱུང་མ་བཅུག་ནི་གི་དོན་ལས་ཐབས་དང་གནས་སྐབས་ལེ་ཤ་ར་བརྩམས་ཏེ་གི་འདུག། དེ་ཅིག་ང་བཅས་ཀྱིས་དེ་བཟུམ་སྦེ་དཔལ་འབྱོར་གོང་འཕེལ་འདི་རང་མགོ་རང་འདྲོངས་བཟོ་ནི་ལུ་དམིགས་ཏེ་གི་སྦེ་ང་བཅས་ཀྱིས་ཏེ་འཆར་གཞི་དང་ལས་འགུལ་ལེ་ཤ་ར་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ང་བཅས་ཀྱིས་ཏེ་དཔལ་འབྱོར་འདི་རང་མགོ་རང་འདྲོངས་བཟོ་ནི་ནང་ལུ་གནམ་མེད་ས་མེད་གཙོ་བཏོན་ཏེ་གི་སྦེ་ར་ང་བཅས་འབྲུག་ཕུན་སུམ་ཚོགས་པ་གིས་ཧེ་མ་ཡང་དེ་སྦེ་ར་མཛད་དེ་འདུག། ད་ལས་ཕར་ཡང་ང་བཅས་ཀྱིས་ཧེ་མ་བཟུམ་སྦེ་ར་ཧེ་མ་བཟུམ་གྱི་ལཱ་ནང་ལས་ང་བཅས་འཕྲོ་མཐུད་དེ་གི་འབད་ནི། དེ་ལས་འཕྲོ་མཐུད་དེ་གི་འབད་ནི་དེ་མ་ཚད་པར་ང་བཅས་དེ་ལས་ལྷག་སྟེ་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་གཞི་འགྱམ་འདི་སྒྲིང་སྒྲི་བཟོ་ནི་གི་ཏེ་ཁས་བླངས་ཡོད་ཡོད་ཟེར་ཞུ་ནི་ལགས། ལགས་སོ། འདེམས་ངོ་ངོ་ཚབ་ལྔ་གི་ནང་འཁོད་ནང་དྲི་བ་ཞུ་མི་ཡོད་ག་ལགས། ལགས་སོ། ཕོ་བྲང་རྟེན་འབྲེལ་ཚོགས་པའི་ངོ་ཚབ་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་འདི་སྔོན་མ་ལོ་ལྔ་གཞུང་སྐྱོང་ཡི་ལགས། དེ་ལས་ཤུལ་ལས་ལྡོག་ཕྱོགས་སྦེ་ལོ་10སྦེ་ཕྱག་ཞུ་ཡི། ཏེ་ནཱ་བུ་གི་ལྟ་བ་དང་གཞི་རྩ་རང་མགོ་རང་འདྲོངས་དང་འདྲ་མཉམ་དང་དྲང་བདེན་ཐོག་ལས་ཏེ་མི་སེར་ལུ་ཕྱག་ཞུ་ནི་ཟེར་མས་པ་ལགས། ད་ང་ར་གིས་ཨ་ནི་སྦེ་མཇལ་བལྟཝ་ད་འདི་ལགས། ནཱ་བུ་གི་རང་འདྲ་མཉམ་དང་དྲང་བདེན་འདི་ཏེ་སྒེར་གྱི་ནང་ལས་ཕར་ཏེ་འབད་མ་དགོ་པས་ན་ཟེར་ལགས། སྒེར་གྱི་ཚོང་སྒེར་སྡེ་གི་སྡེ་ཚན་ནང་ལས་ཕར་ཏེ་ང་གིས་ཨ་ནི་སྦེ་བལྟཝ་ད་ལུ་འདྲ་མཉམ་དང་དྲང་བདེན་འདི་མ་ཐོབ་བཟུམ་ཅིག་མཇལཝ་མས་ལགས། ད་ཨ་ནི་སྐོར་ལས་ཏེ་ནཱ་གི་ཁ་ཐུག་ལས་ག་ཅི་བསམ་འཆར་ཅིག་གསུང་གནང་བ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་གཞུང་ཧེ་མ་ལོ་ལྔ་གཞུང་སྐྱོང་སྦེ་ཕྱག་འགན་མཛད་པའི་སྐབས་ལུ་འདི་ད་ང་བཅས་ཀྱི་སྒེར་སྡེ་དང་གཞུང་ཟེར་ཉེ་རིང་མ་ཕྱེ་བར་སྦེ་ཕྱག་འགན་མཛད་ནུག་ཟེར་ཞུ་ནི་ལགས། དེ་གི་ཤུལ་ལས་རུང་ལྡོག་ཕྱོགས་སྦེ་ཕྱག་ལཱ་མཛད་པའི་གི་སྐབས་ལུ་ཏེ་སྒེར་སྡེ་འདི་ང་བཅས་ཀྱིས་ཡར་རྒྱས་ག་དེ་སྦེ་གཏང་དགོཔ་ཨིན་ན་འདི་ང་བཅས་ཀྱིས་ལྡོག་ཕྱོགས་སྦེ་སྡོད་པའི་སྒང་ལུ་གནམ་མེད་ས་མེད་ཏེ་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་རྒྱབ་སྐྱོར་འབད་བའི་གི་སྐབས་ལུ་མཐའ་འདི་རུང་གཞུང་གིས་བཏོག་དགོ་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ལྡོག་ཕྱོགས་ཀྱི་ཁ་ཐུག་ལུ་འདི་རུང་གནད་དོན་ག་ཅི་འདུག་ག་བཏུབ་མ་བཏུབ་ག་ཅི་འདུག་ག་འདི་ཡར་ཞུ་དགོ་པས་ཟེར་ཞུ་ནི་ལགས། དེ་འབདཝ་ད་མཐའ་འདི་རུང་གཞུང་མང་ནི་འདི་གིས་ཏེ་མཐའ་ཁོང་གིས་བཅད་དཔ་མས་ལགས། ལགས་སོ་ལགས་སོ་ལགས་སོ། ལགས་སོ་ལགས། ད་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ང་བཅས་ཀྱི་ཁས་བླངས་ཅིག་ག་དེ་སྦེ་ཡོད་ཟེར་བ་ཅིན་ད་སྲིད་ཚོགས་ནང་ད་ཚོགས་པ་ག་འབད་རུང་ད་སྒོག་ཐོག་བཙག་འཐུ་ནང་ད་ཨམ་སྲུ་གི་ངོ་ཚབ་འདི་བརྒྱ་ཆ་ལས་འབད་བ་ཅིན་30་འདི་ཨིན་ཅི་མིན་ཅི་དགོཔ་སྦེ་ཡོད་ལགས། ཏེ་ནཱ་གི་བསམ་འཆར་གསུང་གནང་ད་ལགས། འདི་གུ། ད་སྲིད་ནང་བཅའ་མར་གཏོགས་ནི་གི་དོན་ལས་རྐྱངམ་ཅིག་ཨམ་སྲུ་བརྒྱ་ཆ་ལས་འབད་བ་ཅིན་30་ལུ་གོ་སྐབས་བྱིན་ནི་ཨིན་ཟེར། མ་པ་འདི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཐད་ཁར་འབད་དེ་འབད་སོང་ཅི་རུང་ཡང་ཨམ་སྲུ་འདི་ཚུ་ལུ་གོ་སྐབས་འདི་འདྲ་མཉམ་དྲང་བདེན་སྦེ་སྤྲོད་དགོ་ཟེར། ཏེ་ཨམ་སྲུ་གི་བརྒྱ་ཆ་འདི་ཨེམ་ཅིག་ལས་ཨེམ་ཅིག་བྱིན་དགོཔ་ཟེར་མེད་ཟེར་ཞུ་ནི་ལགས། ད་ང་བཅས་ཀྱིས་ཐོབ་ར་ཐོབ་པ་བཅའ་མར་གཏོགས་ནི་གི་ཏེ་སྤྲོ་ར་ཡོད་པ་ཅིན་བརྒྱ་ཆ་ལས་30་མེན་པར་ཞིན་ན་བརྒྱ་ཆ་ལས་50་ལུ་ཡང་ང་བཅས་ཀྱིས་གོ་སྐབས་བྱིན་ནི་གི་ཏེ་ང་བཅས་ར་གི་འཆར་གཞི་ནང་ཡོད་ཟེར་ཞུ་ནི་ལགས། དེ་མ་ཚད་ང་བཅས་ཀྱི་ཨམ་སྲུ་འདི་བཅའ་མར་གཏོགས་དགོ་ཟེརཝ་ད་ལུ་ཨིན་ཅི་མིན་ཅི་སྲིད་ཚོགས་ནང་ར་བཅའ་མར་གཏོགས་དགོ་ག་ཟེར་བ་ཅིན་མེན་ཟེར་ཞུ་ནི་ལགས། ད་ལྟོ་ནཱ་ལུ་ག་ར་སང་ལངས་ཏེ་གིས་བྱོན་ཏེ་འདུག། ལ་ལུ་ལྟདམོ་གཟིགས་ཏེ་གིས་བཞུགས་ཏེ་གིས་ཡོད་འོང་ལགས། ཨ་ནི་ཚུ་ཡང་ག་ར་གོ་སྐབས་འདྲན་འདྲ་སྦེ་ལེན་དགོ་ཟེར་ཞུ་ནི་ལགས། ད་ང་བཅས་ར་གི་འདི་ནང་སྲིད་ནང་རྐྱངམ་ཅིག་མེན་པར་ཞིན་ན་ལུ་ང་བཅས་ཀྱི་གཞན་མི་སྒེར་སྡེ་ལོ་གཞུང་ལོ་འདི་ནང་ལས་ཕར་གོ་སྐབས་ལེ་ཤ་ཡོད་ལགས། ཨ་ནཱ་ལས་ཕར་ཡང་ཨམ་སྲུ་འདི་ཚུ་གིས་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། གཞན་མི་ཡོད་ག་ལགས། ལགས་སོ། མི་སེར་དམངས་གཙོ། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་གིས་འདས་པའི་གི་གཞུང་སྐྱོང་བའི་གི་ནམ་དུས་ལུ་རུང་ད་ང་བཅས་ར་རྒྱལ་ཁབ་ལུ་གནམ་མེད་ས་མེད་ལེགས་ཤོམ་སྦེ་ཕྱག་ཞུཝ་ལས་བརྟེན་ཏེ་གིས་སྦེ་ད་ད་ལྟོ་ཚུན་ཚོད་དཔལ་འབྱོར་གྱི་ལྷན་ཐབས་ནང་གནམ་མེད་ས་མེད་ཕན་པ་སྦོམ་སྦེ་ཐོགས་ཏེ་ད་ནཱ་ལས་ཕར་འབད་རུང་ར་ཏེ་ང་བཅས་ཀྱི་ད་ལྟོ་དཔལ་འབྱོར་སྐྱོ་སི་སི་སྦེ་མེདཔ་ཐལ་ཏེ་གིས་ཡོད་མི་འདི་ཏེ་དོ་རུང་སྒྲིང་སྒྲིང་བཟོ་ནི་གི་ཁས་བླངས་གསལ་བསྒྲགས་ནང་ལུ་ལེ་ཤ་ཚུད་དེ་ཡོད་པའི་གི་ལོ་རྒྱུས་འདུག། ད་ང་བཅས་ནཱ་དར་དཀར་ན་རྫོང་ཁག་གི་དོན་ལུ་ཏེ་ལོགས་སུ་སྦེ་ཏེ་ཁག་ཆེཝ་གི་ལས་འགུལ་གཅིག་གཉིས་དེ་ཅིག་ག་ཅི་ཡོད་ག་འདི་ཁ་གསལ་སྦེ་ནཱ་གསུང་གནང་ད་ཟེར་ཞུ་ནི་ལགས། ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་དར་དཀར་ན་ལུ་དཔལ་འབྱོར་གོང་འཕེལ་གཏང་ནི་གི་ལས་རིམ་འདི་ཁག་ལེ་ཤ་ར་འདུག་ཟེར་ཞུ་ནི་ལགས། ད་ཧེ་མ་འབྲུག་ཕུན་སུམ་ཚོགས་པ་གཞུང་སྐྱོང་བའི་གི་ནམ་དུས་ལུ་ལགས། དར་དཀར་ཆུ་གི་གློག་མེ་འདི་གཞི་བཙུགས་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཕར་སྒོ་བཞི་གི་རྒེད་འོག་ག་དེམ་ཅིག་ཡར་རྒྱས་འགྱོ་སྟེ་ཡོད་ག་ག་ར་གིས་ཏེ་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། དེ་གི་ནང་ལས་ང་བཅས་ར་གི་མར་དར་དཀར་དཔལ་ལ་ཟེར་མི་ནང་ལུ་ཏེ་གཞུང་གྲྭ་ཚང་གཞི་བཙུགས་འབད་བ་ལས་བརྟེན་ཏེ་གིས་སྦེ་ད་ལྟོ་ཕར་དར་དཀར་དཔལ་ལ་གི་ཏེ་ཨ་ནི་གཡུས་སྒོ་འདི་ག་དེམ་ཅིག་ཡར་རྒྱས་འགྱོ་སྟེ་གིས་ཡོད་ག་ག་ར་གིས་མཁྱེན་ལགས། དེ་ནང་ལས་ད་རུང་ང་བཅས་ཀྱི་མར་དར་དཀར་དཔལ་ལ་ལས་སྦེ་མར་ལྷ་མོ་རྫིང་ཁ་གི་ཏེ་ལམ་འདི་བཏོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་མར་དར་དཀར་ན་དང་ཏེ་དར་དཀར་དཔལ་ལ་དང་དེ་ལས་མར་ལྷ་མོ་རྫིང་ཁ་གི་བར་ན་ལུ་ག་དེམ་ཅིག་ཡར་རྒྱས་འགྱོ་ཡི་ག་མི་སེར་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་དཔལ་འབྱོར་གོང་འཕེལ་ནང་དར་དཀར་ན་ལུ་འགྱོ་དགོཔ་ཨིན་པ་ཅིན་ལམ་འདི་ཨིན་མས་ལགས། གཙོ་རིམ་དང་པ་འདི་ལམ་ཐེམ་ཐེ་ཁ་ལུ་ཕར་ལམ་ཐེབས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མཐོང་མས་མནོཝ་མས་ལགས་ང་གིས་འདི། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ནཱ་ཁས་བླངས་གསལ་བསྒྲགས་ནང་ཚུད་དེ་གིས་ཡོད་ལགས། གཙོ་རིམ་དང་པ་འདི་གཡུས་སྒོ་ནང་ལས་ཕར་ཏེ་དཔལ་འབྱོར་གོང་འཕེལ་འགྱོ་དགོཔ་འབད་བ་ཅིན་འདི་གཙོ་རིམ་དང་པ་འདི་ལམ་ཨིན་ཟེར། ལམ་གྱི་ཟེར་སླབ་ད་ལུ་ང་བཅས་ར་གི་ནཱ་དཀར་མེ་ཆུ་ལས་ནཱ་དཔལ་གླིང་ལས་སྦེ་དཀར་མེ་ཆུ་གི་ལམ་གྱི་གཅིག། དེ་ལས་མར་བ་ཙ་ལས་སྦེ་ཕར་ཆུ་ཁ་ཁ་ཐུག་བཏོན་ནི་གི་ལམ་གྱི་གཉིས། དེ་ལས་ཕར་ལ་རྒྱ་ལས་སྦེ་ཕར་དབང་འདུས་ཁ་ཐུག་བཏོན་ནི་གི་ལམ་གྱི་གསུམ། དེ་ལས་ཨ་ནི་ང་བཅས་ར་གི་ནཱ་ལྷ་གླིང་ལས་སྦེ་དེ་ལས་ཕར་བ་ཙ་ཁ་ཐུག་ཐེབས་ཏེ་གིས་སྦེ་འགྱོ་སའི་གི་ལམ་འདི་ཚུ་འདི་ང་བཅས་ར་གི་ནཱ་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ནཱ་ལམ་འདི་གིས་བརྟེན་པའི་སྒང་ལས་ང་བཅས་ལམ་འདི་ཁག་ཆེ་བའི་སྒང་ལས་གྲུ་བཞི་སྒང་དར་དཀར་དཔལ་ལ་དེ་ལས་དར་དཀར་ན་ལྷ་མོ་རྫིང་ཁ་ནང་ལུ་ཏེ་ང་བཅས་ཀྱི་ངན་ལྷད་ཀྱི་ཁྲོམ་ལགས་ཆགས་ནི་གི་གོ་སྐབས་གནམ་མེད་ས་མེད་འདུག་ཟེར་ཞུ་ནི། དེ་གིས་མ་ཚད་པར་ཞིན་ན་ང་བཅས་ར་གི་ཏེ་སྲུང་སྐྱོབ་ཀྱི་གློག་མེ་ལགས། ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་གློག་མེ་གསུམ་གཞི་བཙུགས་གསརཔ་འབད་ནི་ཨིན་ཟེར་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྲུང་སྐྱོབ་ཀྱི་པྲོ་ཇེཀཊ་འདི་ཧེ་མ་ལས་ར་DPR་ག་ར་རྐྱབ་སྟེ་གི་ཏེ་གཞི་འགོ་བཙུགས་ཆོགཔ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་ཕུན་སུམ་ཚོགས་པ་གི་ལཱ་ཧེ་མ་ང་བཅས་ཀྱིས་འགོ་བཙུགས་བཙུགསཔ་ལས་བརྟེན་ཏེ་གི་སྦེ་ད་ང་བཅས་ཀྱི་གཞུང་ད་རེས་ཐོབ་ནངས་པ་ལས་ར་ང་བཅས་ཀྱིས་འདི་འབད་ཆོག་ཆོགཔ་ཡོད་ཟེར་ཞུ་ནི་ལགས། ད་ང་བཅས་ར་དར་དཀར་ནང་ལུ་དང་པ་འདི་ལམ་གྱི་གཉིས་པ་ཟེརཝ་ད་གློག་མེ་གི་སྦེ་གོ་སྐབས་ང་བཅས་ར་གི་དཔལ་འབྱོར་གྱི་གོང་འཕེལ་སྦོམ་སྦེ་འགྱོ་ནི་གི་གོ་སྐབས་ཨ་ནཱ་འདུག་ཟེར་ཞུ་ནི་ལགས། ལགས་སོ། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་གོ་སྐབས་མི་ཞུ་བས་མནོ་སྦེ་ཕུལ་ཡང་མ་ཕུལ་དུས་ཚོད་ཡང་དེམ་ཅིག་སྦེ་ཚང་སོང་ལགས། ད་རིམ་པ་འདི་ཨིན་པ་ཅིན་ང་ར་དང་གཅིག་ཁར་སྐར་མ་2་ཀྱི་གོ་སྐབས་འདི་ཨིན་ལགས། འབྲུག་ཕུན་སུམ་ཚོགས་པའི་གནས་ཡུན་གྱི་སྐབས་ལུ་སོ་ནམ་ཞིང་ལམ་ཚུ་འགོ་བཙུགས་ཏེ་ཡོད་པའི་ནང་ལས་འདི་གསལ་ཨིན་པས་ཟེར། ད་རེས་འབད་ནི་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་ཅིག་འདི་སོ་ནམ་ཞིང་ལམ་གྱི་སྟབས་མ་བདེཝ་འདི་ར་ཨིན་ཟེར་ལགས། དར་དཀར་ན་རྫོང་ཁག་ནང་ལུ་འབད་རུང་མ་ཧིང་བཟོཝ་ཅིག་འདུག་ལགས། ང་ར་གི་གནས་ཚུལ་དང་གནས་སྡུད་ཐོབ་མི་ཚུ་དང་འཁྲིལ་འབདཝ་ད་ད་དར་དཀར་ན་རྫོང་ཁག་ནང་ལུ་འཁོར་ལམ་ལེགས་བཅོས་འབད་ནི་གི་དོན་ལུ་འབྲུག་ཕུན་སུམ་ཚོགས་པའི་གི་ཁས་བླངས་ཅིག་དར་དཀར་ན་རྫོང་ཁག་གི་དོན་ལུ་སྦེ་ར་བཞག་སྟེ་ཡོད་ག་མེད་ག་ཅིག་གསུང་གནང་ཟེར་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ཀྱི་ཧེ་མ་དར་དཀར་ན་ལུ་ང་བཅས་ཀྱི་འཛུལ་ས་ཡང་མར་སྲུང་སྐྱོབ་ལས་ཨིན་ལགས། ཐོན་འགྱོ་ས་ཡང་ང་བཅས་ནཱ་སྲུང་སྐྱོབ་ལས་ཨིན་ཟེར་ཞུ་ནི་ལགས། དེའི་སྐབས་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་བའི་གི་སྐབས་ལུ་ལགས། དར་དཀར་དཔལ་ལ་ལས་སྦེ་མར་སྲུང་སྐྱོབ་མར་ལྷ་མོ་རྫིང་ཁ་གི་ཁ་ཐུག་གི་ལམ་འདི་བཏོན་ནུག་ལགས། ཨ་ནི་ལམ་བཏོན་བཏོནམ་ཙམ་གྱིས་ར་ཏེ་གནམ་མེད་ས་མེད་ང་བཅས་ར་གི་དར་དཀར་ན་ལུ་ཏེ་ཡར་རྒྱས་ཨ་ཙི་ཙི་མ་འདྲཝ་ཅིག་འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ལམ་ད་གཞན་མི་གི་ས་གོ་ནང་ལས་ཕར་ལགས། ད་ནཱ་ཀ་ནཱ་གི་འབད་བ་ཅིན་ཕར་བ་ཙ་ཁ་ཐུག་བཏོན་མི་འདི་ཡང་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ལམ་འདི་ར་ཨིན་མས་ལགས། ད་ཨ་ནཱ་ལས་འཕྲོ་མཐུད་དེ་གི་གཞན་བཏོན་པ་ཅིན་འདི་ཕར་དབང་འདུས་ཁ་ཐུག་གི་ཆུ་ཁ་ཁ་ཐུག་ཐོན་འགྱོ་ནི་གི་ལམ་འདི་ཡོད་ཟེར་ཞུ་ནི། འདི་ག་གིས་འགོ་བཙུགས་མ་ཚུགས་པས་ཟེར་ཞུ་ནི་ལགས། འདི་ང་བཅས་ཀྱིས་ད་ལམ་མེད་པའི་ས་གོ་ནང་ལས་ཕར་ལམ་ཐོན་ནི་གི་འཆར་གཞི་ཡོད། ཨ་ནི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་ཕར་ལ་རྒྱ་ལས་ཀྱི་བཏོན་ཏེ་གི་ཕར་ལ་རྒྱ་གི་ཁ་ཕར་ཐུག་དབང་འདུས་ཁ་ཐུག་ཐོན་ནི་གི་ལམ་ཡོད་ལགས། ལ་རྒྱ་ཁ་ཐུག་ཡང་ང་བཅས་འབྲུག་ཕུན་སུམ་ཚོགས་པ་གིས་བཏོན་མི་གི་ལམ་འདི་ར་ཨིན་མས། ད་ལས་ཕར་འཕྲོ་མཐུད་དེ་གི་སྦེ་བཏོན་མ་ཚུགས་པས་ཟེར་ཞུ་ནི་ལགས། ཏེ་ནཱ་དཔལ་ལི་ལས་སྦེ་ད་ཡར་དཀར་མེ་ཆུ་བཏོན་ནི་གི་ལམ་འདི་ཡང་ང་བཅས་འབྲུག་ཕུན་སུམ་ཚོགས་པ་གིས་འགོ་བཙུགས་བཞག་ནུག་ལགས། དེ་འབདཝ་ད་ད་ལྟོ་མཇུག་བསྡུ་མ་ཚུགས་པས་ཟེར་ཞུ་ནི་ལགས། ད་ལྟོ་འཆར་གཞི་13་ནང་ཏེ་རོགས་ག་ར་གྲ་སྒྲིག་འདུག། ག་ར་ཏེ་ལགས་སོ། གྲུབ་ཚུགས་ནི་སྦེ་ར་མེན་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་གིས་འགོ་བཙུགས་མི་ལམ་འདི་ཚུ་དེ་སྦེ་ར་ཐང་ཐང་བཀོ་བཞག་མི་འདི་མི་སེར་ལུ་དགོས་མཁོ་མེདཔ་སྦེ་ཐོན་ཚུགསཔ་མེན་པས་ག་ལགས། འདི་འདི་ང་གིས་འབད་བ་ཅིན་འདི་མི་བདེན་ཟེར་ཞུ་ནི་ལགས། ལམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། མི་སེར་འདི་ཚུ་ལུ་དགོཔ་ར་ལམ་ཨིན་ལགས། ང་བཅས་ར་གི་དཔལ་འབྱོར་གོང་འཕེལ་འདི་གཡུས་སྒོ་ནང་ལས་ཕར་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་འདི་ར་གཙོ་བཏོན་དགོ་པས་ཟེར་ཞུ་ནི་ལགས་དང་པ། ཏེ་ཨ་ནི་འབདཝ་ད་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་སྐབས་ལུ་འདི་ལམ་འདི་ཐེམ་ཐེ་ཁ་ལས་ཕར་འཆར་གཞི་བརྩམས་ཏེ་གི་སྦེ་བཏོན་ནི་སྦེ་བཞག་ནུག་ལགས། དེ་འབདཝ་ད་ལུ་གཞུང་ཐེངས་གཉིས་པ་གི་སྐབས་ལུ་འདི་ག་ཨིན་མི་འདི་ར་འདུག་ཟེར་ཞུ་ནི་ལགས། ད་ལྟོ་ཏེ་ལགས་སོ། རྒེད་འོག་ལྟེ་བ་གི་ལམ་ཨ་ལ་ཀ་ཏ་བཏང་མི་འདི་ཡང་ག་ར་མེདཔ་ཐལ་ཏེ་གི་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ཨ་ནེམ་ཅིག་སྦེ་བཞག་གནང་ལགས། ང་ད་མ་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ། ད་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་སྐར་མ་4་གི་གོ་སྐབས་ལགས། ལགས་སོ། དར་དཀར་རྫོང་ཁག་འབྲུག་སྦྱིས་སྒང་རྩེ་ས་འདེམས་ཁོངས་ལས་འབྲུག་མཉམ་རུབ་ཚོགས་པའི་ངོ་ཚབ་བཀྲ་ཤིས་དཔལ་འབྱོར་གྱིས་ད་རེས་མི་མང་རྩེད་འགྲན་ནང་ལུ་བྱོན་གནང་མི་སྐུ་མགྲོན་གཙོ་བོ་དྲག་ཤོས་དང་དེ་བཞིན་མི་སྐུ་མགྲོན་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ང་གིས་ཐད་ཀར་དུ་ཁས་བླངས་གསལ་བསྒྲགས་ཞུ་དགོཔ་མེད་ཟེར་ཞུ་ནི་ལགས། ད་རེས་ནངས་པ་ང་བཅས་ར་གི་མི་སྡེ་དང་གཡུས་སྒོ་ཚུ་ནང་ལུ་མར་ལོ་རྒྱུས་ག་ཅི་དར་ཁྱབ་སྟེ་འདུག་ཟེར་ཞུ་བ་ཅིན་ལགས། དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཡར་སོ་འདུག། ཕྱི་རྒྱལ་ཁབ་ནང་ལུ་འགྱོ་མི་འདི་མང་སུ་མང་སུ། ན་གཞོན་གཡོག་མ་ཐོབ་མི་གི་ཐོ་འདི་ཚུ་མང་སུ། ཨ་ནི་བཟུམ་གྱི་གནས་ཚུལ་གྱིས་སྦེ་མི་སེར་འདི་ཚུ་གནམ་མེད་ས་མེད་ཚ་གྱང་ལང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ཕྱི་རྒྱལ་ཁབ་ནང་ལུ་ནད་ཡམས་མ་ཐོན་པའི་གི་སྔ་གོང་ལས་ར་ཏེ་དེ་སྦེ་གོ་སྐབས་འཚོལ་ཏེ་འགྱོ་མི་འདི་ཏེ་རྒྱལ་ཁབ་གོང་འཕེལ་མ་འགྱོ་གི་རྒྱལ་ཁབ་ནང་ལས་རྒྱལ་ཁབ་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ནང་ལུ་གོ་སྐབས་འཚོལ་མི་འདི་རང་བཞིན་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཐ་ན་བྱང་ཁ་ཐུག་ལུ་སྟོབས་ཤུགས་ཅན་གྱི་རྒྱལ་ཁབ་རྒྱ་ནག་གི་མི་སེར་སྟོང་ཕྲག་སྟོང་ཕྲག་སྦེ་ཕར་ཨ་མི་རི་ཀ་དང་ཨོསི་ཊྲེ་ལི་ཡ་ཀེ་ན་ཌ་ལུ་ཏེ་གོ་སྐབས་འཚོལ་ཏེ་འདུག་ཟེར་ཞུ་ནི། དེ་བཟུམ་སྦེ་བལ་པོ་ཝེཊ་ནམ་ཕི་ལི་པིནས་དེ་ལས་ང་བཅས་ར་མར་ལྷོ་ཁ་ཐུག་ལུ་རྒྱ་གར་གྱི་མི་ཁུངས་འདི་ཚུ་ཡང་ཏེ་སྟོང་ཕྲག་སྟོང་ཕྲག་སྦེ་གོ་སྐབས་ལེན་ཏེ་འདུག། ཏེ་འདི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ནཱ་བུ་ལུ་ཏེ་འདི་ང་རའི་ཁ་ཐུག་ལས་དོགས་སེལ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ཟླ་བ་དུང་ནི་ཁ་རུ་གསལ་བའི་མེ་ཆ་དགོ་ཟེར་དོ་བཟུམ་སྦེ་དཔལ་འབྱོར་གྱི་གནས་སྟངས་འདི་ཏེ་སྐྱོ་དྲགས་སྦེ་འགྱོ་མི་འདི་གནས་སྐབས་ཅིག་ནད་ཡམས་ཀྱི་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། གནས་སྐབས་ཅིག་ནད་ཡམས་འདི་ལགས། ཏེ་ཅིག་འབད་བ་ཅིན་ལགས་ང་བཅས་ར་གི་ནང་གི་ཐོན་སྐྱེད་འོང་འབོར་འདི་ཧེ་མ་འདས་པའི་གཞུང་དང་པ་འབྲུག་ཕུན་སུམ་ཚོགས་པ་སྐྱོང་བའི་སྐབས་ལུ་ཏེ་ཁོང་ར་གི་2010་ལུ་འདི་གནས་ཚད་མཐོ་ཤོས་ཨིན་མས་ལགས། བརྒྱ་ཆ་18་ཟེར་ག་ལས་ལེགས་ཤོམ་ཨིན་མས་ལགས། དེ་འབདཝ་ད་ཏེ་ཁོང་གི་གཞུང་གཉིས་པ་ལུ་རྩིས་སྤྲོད་རནམ་ད་ལུ་གཉིས་དང་ཚག་གཅིག་ཤུལ་དུང་ཐེ་ཁེ་མར་འབུད་ཡར་སོ་ནུག་ཟེར་ཞུ་ནི་ལགས། དེ་ཅོག་ར་འཐདཔ་སྦེ་གཞུང་གཉིས་པ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་བའི་སྐབས་ལུ་ཏེ་ གཉིས་དང་ཚག་གཅིག་བཞི་ལས་མར་འབུད་སྡོད་མི་འདི་ར་ཁོང་གིས་དཔལ་འབྱོར་གྱི་གནས་སྟངས་ཏེ་ལེགས་བཅོས་འབད་དེ་གིས་སྦེ་ཏེ་གསུམ་དང་ཚག་ལྔ་བཀལ་ཏེ་གིས་སྦེ་ཡར་སོང་ཟེར་ཨིན། ཏེ་གཞུང་གཉིས་པ་མི་སེར་དམངས་གཙོའི་ཚོགས་པ་གིས་ང་བཅས་མཉམ་རུབ་ཚོགས་པ་ལུ་རྩིས་སྤྲོདཔ་ད་ལུ་གསུམ་དང་ཚག་ལྔ་ལུ་འབུད་འགྱོ་ནུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཁོང་ལས་རྩིས་ལེན་ཞིནམ་ལས་ལོ་གཅིག་གི་ནང་འཁོད་ར་གསུམ་དང་ཚག་ལྔ་གུ་ཡོད་མི་འདི་ཏེ་ང་བཅས་ཀྱིས་ལྔ་དང་21ལུ་ཏེ་ང་བཅས་ཀྱི་ནང་འཁོད་ཐོན་སྐྱེད་འོང་འབོར་ཇི་ཌི་པི་གི་ཚད་གཞི་འདི་ཨ་ནེམ་ཅིག་གུ་ཡར་སེང་འབད་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་ར་གི་ཁ་ཐུག་ལས་འདི་ཏེ་ང་ར་གིས་ཁས་ལེན་འབད་ཟེར་ཞུ་ནི་ལགས། 2020ལུ་འབད་བ་ཅིན་ཏེ་ད་ནད་ཡམས་ཀོ་བིཌ་ཀྱི་གིས་སྦེ་ཏེ་ང་བཅས་ཏེ་ཀླད་ཀོར་གྱི་འོག་འཇུག་མའི་ནཱས་10ལུ་ལྷོད་ཅི་ཟེར་ཞུ་ནི། དེ་འབདཝ་ད་ད་ལྟོ་ང་བཅས་ཀྱིས་ནཱ་བུ་གིས་མཁྱེན་དགོཔ་འདི་ཊེན་སི་ཤཱན་པི་རི་ཡོཌ་ལགས། གཞུང་གིས་སྦེ་ཕར་གནས་སྐབས་ཀྱི་གཞུང་ལུ་རྩིས་སྤྲོདཔ་ད་ལུ་ང་གིས་འབད་བ་ཅིན་གཙོ་བོ་འདི་ཨ་ནི་ཁག་ཆེ་ཟེར་ཞུ་ནི་ལགས། ང་བཅས་མཉམ་རུབ་ཚོགས་པ་གིས་ཏེ་གཞུང་གནས་སྐབས་ཀྱི་གཞུང་ལུ་རྩིས་སྤྲོདཔ་ད་ལུ་བརྒྱ་ཆ་4.4ཡོད་མི་འདི་གཞུང་གསུམ་ག་བསྡུར་འབདཝ་འདྲཝ་ཅིག་འབད་བ་ཅིན་མཐོ་ཤོས་འདི་ང་བཅས་མཉམ་རུབ་ཚོགས་པ་གི་ཏེ་གནས་ཚད་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་དཔལ་འབྱོར་གྱི་གནས་སྟངས་འདི་ཨ་ནེམ་ཅིག་སྐྱོ་དྲགས་ར་འདི་མེན་པས་ཟེར་ཞུ་ནི་ལགས། ཏེ་དོ་རུང་ཅིག་ང་རའི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་འདས་པའི་གཞུང་དང་པ་དང་གཉིས་པ་གཞུང་སྐྱོང་བའི་སྐབས་ལུ་འདི་ལགས། ཏེ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོག་ཏོ་ཏེ་ནད་ཡམས་དང་ཏེ་དཀའ་ངལ་འདི་ཚུ་གནམ་མེད་ས་མེད་ཅིག་ག་ནི་ཡང་མ་ཐོན་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་གཞུང་མཉམ་རུབ་ཚོགས་པ་དབུ་བརྙེས་པའི་སྐབས་ལས་ལོ་ལྔ་འདི་མི་སེར་ཚུ་གིས་གོ་སྐབས་གནང་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ལོ་གཅིག་དང་ཕྱེད་ལོ་གཅིག་དང་ཟླཝ་དྲུག་ལངམ་ཅིག་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་དེ་ལས་འབདན་ཏེ་ནད་ཡམས་ཀོ་བིཌ་ཀྱི་གདོང་ལེན་འབད་དེ་གིས་ར་ཏེ་ལོ་ཕྱེད་དང་གཉིས་དེ་ཅིག་དེ་སྦེ་ཡར་སོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་འདས་པའི་གི་གཞུང་ལོ་ལྔ་དང་ང་བཅས་ཀྱི་ལོ་གཉིས་དང་ཕྱེད་ཕྱེད་དང་གསུམ་གྱི་འབད་མི་འདི་ག་བསྡུར་འབད་བལྟཝ་ད་ལུ་ཏེ་དཔལ་འབྱོར་གྱི་གནས་ཚད་འདི་ཏེ་ང་བཅས་ར་གི་ཐོག་དང་འཁྲིལ་བ་ཅིན་ཏེ་གནམ་མེད་ས་མེད་སྐྱོ་དྲགས་ར་འདི་ཏེ་མ་འགྱོ་བས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་མཉམ་རུབ་ཚོགས་པ་གི་ལྟ་བ་ཟེར་རུང་ཏེ་ང་བཅས་ར་ཏེ་གདམ་ཁ་རང་གི་རྒྱལ་ཁབ་རྒྱལ་ཁ་རང་གི་མི་སེར་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་སྲིད་ཚོགས་ཀྱི་དབང་ལུ་མ་ཐལ་བར་ཏེ་ང་བཅས་ར་མི་སེར་གྱི་ཕྱག་ལཱ་གནང་ནི་གི་དོན་ལས་སྦེ་ཏེ་ང་བཅས་ཀྱིས་ཏེ་དེ་སྦེ་མཛད་དེ་གིས་སྦེ་ཏེ་དཔལ་འབྱོར་གྱི་གནས་སྟངས་འདི་ང་བཅས་ཀྱིས་ཏེ་གནམ་མེད་ས་མེད་ཏེ་རོགས་ཀྱིས་སླབ་དོ་བཟུམ་སྦེ་ར་སྐྱོ་དྲགས་སྦེ་ར་འདི་མ་ལྷོད་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ངོ་ཚབ་ག་གིས་ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་དྲི་བ། ལགས་སོ་ལགས། ད་ནཱ་གིས་གསུངས་མི་ད་ང་བཅས་གཞུང་འདི་ཀོ་བིཌ་19གི་ཊའིམ་ནང་ལུ་དུས་ནང་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར། འདི་ང་བཅས་མི་སེར་ཀུན་གྱིས་མཁྱེན་ཟེར་ཞུ་ནི་ལགས། ཨིན་ལགས། རོགས་མཉམ་རུབ་ཚོགས་པ་འདི་ཏེ་ཀོ་བིཌ་19གིས་སྦེ་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཏེ་ཨ་ནི་ལུ་ང་བཅས་མི་སེར་ག་ར་གི་ཁ་ཐུག་ལས་སྦེ་ཏེ་ནཱ་འབྲུག་མཉམ་རུབ་ཚོགས་པ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། རོགས་ཀོ་བིཌ་19ཐོན་ནི་འབད་སོང་ཅི་རུང་ས་འགན་འདི་གིས་སྦེ་ཏེ་ཕྱག་ལཱ་མཛད་མི་འདི་ལུ་ལགས། ད་ང་གི་དྲི་བ་འདི་ལགས། ད་མཉམ་རུབ་ཚོགས་པ་གིས་འབད་བ་ཅིན་ཏེ་ཁས་བླངས་བརྒྱ་ཆ་ལས་བརྒྱ་ཆ་སྒྲུབ་ཅི་ཟེར་མས་ལགས། དེ་འབདཝ་ད་ལུ་མི་སེར་ཚུ་གིས་འབད་བ་ཅིན་འདི་ཁས་བླངས་འདི་ཏེ་བརྒྱ་ཆ་ལས་བརྒྱ་ཆ་འདི་སྒྲུབ་ར་མ་སྒྲུབ་ཟེར། ད་ནཱ་གིས་ཁས་བླངས་གསལ་བསྒྲགས་བརྒྱ་ཆ་ལས་བརྒྱ་ཆ་སྒྲུབ་ཅི་ཟེར་བ་ཅིན་ཁས་བླངས་སྦོམ་དེ་ལས་ནཱ་གིས་ག་ཅི་ཟེར་མི་འདི་སྒྲུབ་ཅི་ག་ཨ་ནི་གསུམ་འདི་ཅིག་གསུང་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཁས་བླངས་འདི་ཏེ་ཧེ་མ་2018ལུ་ཁས་བླངས་གསལ་བསྒྲགས་འབདཝ་ད་ལུ་ཏེ་ཧ་ལམ་ཅིག་ཏེ་བརྒྱ་ལས་100སྒྲུབ་ཅི་ཟེར་ཏེ་ང་གིས་མ་ཞུ་ལགས། ཨིན་རུང་ཏེ་95འབད་བ་ཅིན་ཧ་ལམ་ཅིག་སྒྲུབ་ནུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཧེ་མ་ཁས་བླངས་གསལ་བསྒྲགས་དང་འཁྲིལཝ་ཅིག་འབད་བ་ཅིན་ང་བཅས་ཀྱི་སྨན་ཁང་ནང་ལས་མར་ལགས་རྫོང་ཁག་གི་སྨན་ཁང་ནང་ལུ་དྲུང་འཚོ་མཁས་མཆོག་འདི་ཚུ་ཏེ་རེ་རེ་རེ་བཏང་ནི་ཟེར་ཡོད་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་བཏང་ཚར་ཏེ་གིས་སྦེ་ཏེ་འདི་སྒྲུབ་སྒྲུབ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ཀྱིས་ཧེ་མ་རྫོང་ཁག་ལྟེ་བ་ནང་ལས་མར་བཙུགས་ནི་གི་ལམ་བཏང་ནི་ཟེར་ཡོད་མི་འདི་ཏེ་ང་བཅས་ཀྱིས་བཙུགས་ནི་ལམ་བཏང་སྟེ་གིས་སྦེ་ཏེ་ད་ལྟོ་རྫོང་ཁག་ལྟེ་བ་ནང་ལུ་ཏེ་བཙུགས་ནི་གི་ལམ་བཏང་སྟེ་གིས་སྦེ་རྫོང་ཁག་ལྟེ་བ་ལས་ད་རུང་ཕར་རྒེད་འོག་གི་ཏེ་མཐུན་སྒྲིལ་གྱི་འདི་ནང་ལུ་ཡང་ཇི་ཨེསི་བི་འདི་ཚུ་ག་ར་ད་ལྟོ་ཏེ་འཕྲོ་མཐུད་དེ་གིས་སྦེ་འབད་དེ་གིས་སྦེ་ཏེ་ད་རུང་ད་ལྟོ་ང་བཅས་ཀྱིས་ཏེ་ལོག་སྟེ་ར་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ད་ལྟོ་ལཱ་འབད་འཕྲོ་ཨིན་ཟེར་ཞུ་ནི་ལགས། ཏེ་ལོག་སྟེ་ར་ད་རུང་ང་བཅས་ཀྱིས་ཇི་ཨེསི་བི་འདི་ཚུ་བཏང་ནི་གི་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ལགས་སོ། མི་སེར་དམངས་གཙོའི་ཚོགས་པའི་ངོ་ཚབ་ལགས། ད་ནད་ཡམས་ཀོ་བིཌ་འདི་ང་བཅས་ར་འཛམ་གླིང་ནང་ག་གིས་དགོཔ་མེད་ལགས། དེ་འབདཝ་ད་མི་སེར་དག་པ་ཅིག་གིས་འདི་ལོག་སྟེ་གི་ཚར་ཅིག་འོང་རུང་བཏུབ་པས་ཟེར་མནོཝ་མས། དག་པ་ཅིག་འོང་ཟེར་མནོཝ་མས། ག་ཅི་སྨོ་ཟེར་བ་ཅིན་ད་རུང་ཀོ་རོ་ན་ཡོད་པའི་གི་སྐབས་འདི་ལུ་གོ་སྐབས་བཟངམ་ཐོབ་མི་མི་དག་པ་ཅིག་ཡོད་ཟེར་ཏེ་དེ་སྦེ་ག་ར་གིས་སླབ་ཨིན་པས། ད་མཉམ་རུབ་ཚོགས་པ་གི་གཞུང་གི་ཧོངས་ལས་ད་ལྟོ་ཏེ་ངོ་འདི་ག་དེ་སྦེ་སྟོནམ་སྨོ་གོ་ཟེར་བ་ཅིན་ཏེ་གནམ་མེད་ས་མེད་ཀོ་བིཌ་ཀྱི་གདོང་ལེན་འདི་འཛམ་གླིང་ནང་ལུ་སྤུས་ཚད་ཅན་སྦེ་གདོང་ལེན་ལེན་ཚུགས་ཅི་ཟེར། ཏེ་ང་བཅས་ཀྱིས་ཀོ་བིཌ་འདི་ལེགས་ཤོམ་སྦེ་གདོང་ལེན་འབད་ཡི་ཟེར་གྱི་ལོ་རྒྱུས་རེ་བཤདཔ་མས་ལགས། ཏེ་ང་ར་གིས་ཨ་ནི་སྦེ་བལྟ་སྟེ་གིས་འབདཝ་ད་ལོ་གཉིས་ཀྱི་ནང་འཁོད་ནང་ལུ་ད་འགྲོ་འགྲུལ་བཀག་དམ་ད་ལོག་ཌའུན་ཟེར་མི་འདི་ཚར་བཞི་དེ་ཅིག་འབད་ཡི་ཟེར་མནོཝ་མས། ད་ཨ་ནི་འབད་ཡི་ནམ་འདི་ལུ་འཛམ་གླིང་གཞན་ཁར་ཕར་འབད་བ་ཅིན་ མི་སེར་ཚུ་གིས་སྦེ་འཐུས་ཤོར་ཏེ་གིས་སྦེ་ཏེ་དེ་བཟུམ་གྱི་གནས་སྟངས་གུ་འགྱོ་ཡི་གི་དཔེ་འདུག་ལགས། ང་བཅས་ར་ནཱ་རྒྱལ་ཁབ་ནང་ལུ་འབད་བ་ཅིན་ཅིག་ང་བཅས་མི་སེར་ཕུད་རྡོག་ཅིག་གིས་ག་ར་ཁྲིམས་ལུ་ཉན་མི་ཐ་དམ་ཚིག་བསྐྱེད་མི་ཡོདཔ་ལས་བརྟེན་ཏེ་གིས་སྦེ་མི་སེར་གྱི་ཧོངས་ལས་སྒྲིང་སྒྲི་སྦེ་ཕྱག་ཞུ་ལས་བརྟེན་ཏེ་གིས་སྦེ་འཐུས་མ་ཤོར་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་གནས་སྟངས་གུ་ལྷོད་དེ་འབདཝ་ད་ལུ་ཏེ་ང་ར་གིས་ད་ལྟོ་ཨ་ནི་སྦེ་མནོ་བསམ་བཏང་ནཱ་གི་དྲི་བ་གསུངས་ཤིག་ལགས། དྲི་བ་དྲི་བ། ཏེ་ཨ་ནི་ཀོ་བིཌ་ལེགས་ཤོམ་སྦེ་གདོང་ལེན་འབད་ཚུགས་མི་གི་ཏེ་དགའ་ཚོར་འདི་ང་བཅས་ར་འབྲུག་པའི་མི་སེར་ཚུ་ལུ་ཡང་བརྩམ་དགོཔ་ཅིག་མིན་འདུག་ག་ཟེར། ལགས་སོ། ཏེ་གཞུང་ལས་རྐྱངམ་ཅིག་འབག་དགོཔ་འདུག་ག་ཟེར། ལགས་སོ། དོགས་སེལ་ཅིག་ཞུ་གནང་ད་ལགས། ལགས་སོ་ལགས། ཏེ་བཀའ་དྲིན་ཆེ། ཏེ་ནཱ་གི་འདི་ཏེ་དྲི་བ་ཨིན་ན་ཏེ་བསམ་འཆར་ཨིན་ན་ལེགས་ཤོམ་སྦེ་ཧ་མ་གོ་ཟེར་ཞུ་སྟེ། ཨིན་རུང་ང་བཅས་ར་གི་ནད་ཡམས་ཀོ་བིཌ་འདི་ཐོན་པའི་སྒང་ལས་ཏེ་ད་དཔལ་འབྱོར་འདི་གཙོ་བོ་བཏོན་ནི་ཨིན་ན་ང་བཅས་ར་མི་སེར་གྱི་ཏེ་ཚེ་སྲོག་སྲོག་སྐྱབས་འབད་ནི་འདི་གཙོ་བོ་བཏོན་ནི་ཨིན་ན། ཏེ་ཨ་ནི་འབདཝ་ད་ནད་ཡམས་ཀོ་བིཌ་ཀྱི་སྐབས་ལུ་ང་བཅས་གནས་སྐབས་ཅིག་ཏེ་དཔལ་འབྱོར་གྱི་གོང་འཕེལ་འདི་ཚུ་ཏེ་ཕར་ཕུད་བཞག་སྟེ་གིས་སྦེ་ཏེ་ང་བཅས་ནད་ཡམས་ལུ་གཙོ་བོ་བཏོན་ཏེ་གིས་སྦེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་སྒྲིག་གཞི་ལམ་ལུགས་ཏེ་ཟུར་བཞག་ཏེ་ཚད་གཞི་མར་སྤྱང་ཀ་ཚུ་ནང་ལས་མར་འགྱོ་ད་མ་བཅུག་མི་འདི་གིས་ཨ་ནི་སྒྲིག་གཞི་འདི་ཏེ་གནས་སྐབས་ཅིག་ཁོང་མི་སེར་གྱི་ཐུགས་དང་མ་ལྡནམ་ཅིག་ཡོདཔ་འོང་། དེ་སྦེ་ད་ལྟོ་ནཱ་མི་སེར་འདི་ཚུ་སྒྲིག་གཞི་ལམ་ལུགས་ལག་ལེན་འཐབ་པ་ལུ་བརྟེན་ཏེ་གིས་སྦེ་ད་ལྟོ་ནཱ་གཟུགས་སྟོབས་སྒྲིང་སྒྲིང་ག་ར་ཏེ་ནཝ་ཚཝ་མེད་པར་ཏེ་ཨ་ནི་ཀོ་བིཌ་ཀྱི་ཊའིམ་ནང་ལུ་ག་ར་ཏེ་སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་སྦེ་ཏེ་ད་ལྟོ་ཨ་ནི་སྦེ་ཡོད་མི་འདི་ཅིག་ཏེ་འདི་ལུ་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། འབྲུག་མཐུན་འབྲེལ་ཚོགས་པའི་ངོ་ཚབ། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཐུན་འབྲེལ་ཚོགས་པ་གིས་འབད་བ་ཅིན་ག་དེམ་ཅིག་སྦེ་ང་བཅས་ཀྱིས་གོ་སྐབས་གཞུང་སྐྱོང་ནི་གི་གོ་སྐབས་རེ་ཐོབ་འདྲཝ་ཅིག་འབད་བ་ཅིན་འབྲུ་རྗེ་སྒང་སྤྱི་བྱ་འདེམས་ཁོངས་ནང་ལག་རྩལ་ཤེས་ཡོན་སྦྱོང་བརྡར་གྱི་མཐོ་རིམ་སློབ་གྲྭ་ཊི་བེཊ་ཀོ་ལེཇ་ཅིག་གཞི་བཙུགས་འབད་ནི་སྦེ་ཨིན་ལགས། ད་འདས་པའི་གི་ལོ་ལྔ་ནང་ད་མཉམ་རུབ་ཚོགས་པ་གིས་དར་དཀར་ན་ནང་དར་དཀར་ན་རྫོང་ཁག་གི་མི་སེར་སྤྱིར་བཏང་ལུ་ཕན་ཐོགས་མི་ལས་འགུལ་ཅིག་ག་ཅི་མཇལ་ཡི་ག་ལགས། ལགས་སོ། ཁ་གསལ་སྦེ་གསུང་གནང་ད་ལགས། ལགས་སོ་ལགས། འབྲུག་མཐུན་འབྲེལ་ཚོགས་པའི་ངོ་ཚབ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་འབྲུ་རྗེ་སྒང་རྩེ་ས་ཏེ་ཐད་ཀར་དུ་ཏེ་མར་འབྲུ་རྗེ་སྒང་རྒེད་འོག་ནང་ལུ་གཞི་བཞག་སྦེ་ཞུ་དགོ་པས་ཟེར་ཞུ་ནི་ལགས། སྤང་སེར་པོ་ལུ་ཧེ་མ་ཏེ་སློབ་གྲྭ་རྒྱ་གར་གཞུང་གིས་སློབ་གྲྭ་རྐྱབ་སྟེ་ཡོད་མི་འདི་ད་རེས་ནངས་པ་མི་རློབས་ཀྱིས་ཏེ་མ་ལངམ་ལས་བརྟེན་ཏེ་གིས་སྦེ་ཏེ་བཟོ་སྐྲུན་གྱི་སློབ་གྲྭ་འདི་ཚུ་ག་ར་གྲ་སྒྲིག་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་དང་ཤ་ང་ར་གིས་ཏེ་མར་ཨི་གི་སྐར་མ་གི་སྐོར་འདི་འགྱོཝ་ད་ལུ་མར་གྱི་མི་སེར་འདི་ཚུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ད་དཔེ་ཆ་ལྟ་མི་སློབ་ཕྲུག་འདི་ཚུ་འདི་ལོ་གཅིག་བ་ལོ་གཅིག་ཉུང་སུ་འགྱོཝ་མས། དེ་འབདཝ་ད་མར་ལུ་ཏེ་བཟོ་སྐྲུན་གྱི་སློབ་གྲྭ་འདི་ཚུ་ཏེ་གྲ་སྒྲིག་སྦེ་ཡོད་མི་འདི་འདི་ནང་ལུ་ང་བཅས་ར་ཊི་བེཊ་གི་ཨ་ནི་གཞི་བཙུགས་ཅིག་ཨིན། འདི་ནང་ལུ་ཏེ་ང་བཅས་ཀྱིས་གཙོ་བོ་བཏོན་ནི་གི་ད་ལས་རིམ་ཨིན་ཟེར་ཞུ་ནི་ལགས། བུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ། ད་ཅི་ནཱ་གིས་གསལ་བཤད་གནངམ་ད་ལུ་ལགས། ཏེ་ང་བཅས་ར་འབྲུག་གི་དཔལ་འབྱོར་འདི་ཏེ་གནམ་མེད་ས་མེད་མར་བབས་ཡར་སོ་ཡི་ཟེར་མས་པ་ལགས། ད་ཨ་ནི་འདི་ཏེ་ལོག་སྟེ་ཡར་ད་གོང་འཕེལ་གཏང་དགོ་པ་ཅིན་ཏེ་བུ་ཊཱན་ཏེ་འབྲུག་མཉམ་རུབ་ཁ་ཐུག་ལས་ཏེ་ཐབས་ཤེས་གསརཔ་ག་ཅི་ཡོད་ག་ཨ་ནི་ཅིག་གསུང་གནང་ད་ལགས། ལགས་སོ་ལགས། ཐབས་ཤེས་ཅིག་དགོ་ནི་སྦེ་མས་ལགས། ཐབས་ཤེས་ཅིག་འདི་ཏེ་ང་བཅས་ར་གི་གློག་མེ་ལས་འགུལ་འདི་ཏེ་མང་ཏི་ཆུ་པྲོ་ཇེཀཊ་དེ་ལས་ཕར་ཀུ་རི་གོང་རི་འདི་ཚུ་ག་ར་ཨ་ནི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་འདི་ཐབས་ཤེས་ཅིག་འདི་དཔལ་འབྱོར་ཡར་བཏང་ནི་གི་ཅིག་ཨ་ནི། དེ་ལས་གཉིས་འདི་ང་བཅས་ལྟ་བཤལ་ལུ་གཙོ་བོ་བཏོན་ཏེ་གིས་སྦེ་ཐབས་ཤེས་འདི་ཅིག་ལྟ་བཤལ་ལུ་ཡང་བཏོན་ཏེ་ཡོད་ཟེར་ཞུ་ནི་ལགས། ལགས་སོ། གློག་མེ་ལས་འགུལ་དང་ལྟ་བཤལ་གྱི་ཁུངས་སྐྱེལ་གནང་ཡི། དུས་ཚོད་དེམ་ཅིག་སྦེ་ཚང་སོང་ལགས། ད་གོ་སྐབས་འདི་ཨིན་པ་ཅིན་ང་ར་ད་གཅིག་ཁར་ཞུ་དགོ་དེ་མས། ད་ཅི་ནཱ་གི་དཔལ་འབྱོར་གྱི་གནས་སྟངས་འདི་ལོ་ལྔ་གི་རིང་ལུ་སྐྱོ་སི་སི་དེ་ར་འདི་མ་ཐལ་ཟེར། ཏེ་དཔལ་འབྱོར་གྱི་འཕར་ཚད་འདི་ཚུ་ཡང་རྩིས་ཁྲ་སྦེ་བཀོད་གནངམ་ཨིན་པས། ཏེ་ང་ར་གིས་ཐོབ་མི་གི་རྩིས་ཁྲ་དང་འཁྲིལ་འབད་བ་ཅིན་ཆུང་དང་པ་དང་གཉིས་པ་གསུམ་པ་གི་སྐབས་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་འཕར་ཚད་གུ་སྦེ་ཞུ་དགོ་པས་ལགས། ཆུང་དང་པའི་གི་སྐབས་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་འཕར་ཚད་འདི་འབད་བ་ཅིན་བརྒྱ་ཆ་6.78་ཨིན་པས་ཟེར་ལགས། ཆུང་གཉིས་པའི་གི་སྐབས་ལུ་བརྒྱ་ཆ་5.46་ཨིན་པས་ཟེར་ལགས། ད་རེས་ཆུང་གསུམ་པའི་གི་གནས་ཡུན་མཇུག་བསྡུ་རནམ་ཅིག་ཁར་ལུ་བརྒྱ་ཆ་1.38་ར་ཨིན་པས་ཟེར། ཨ་ནི་སྦེ་འབབ་འོངམ་ད་ལུ་དཔལ་འབྱོར་གྱི་གནས་སྟངས་འདི་སྐྱོ་སི་སི་མ་ཐལ་ཟེར་མི་འདི་གཞི་ག་ཅི་ལུ་བཞག་སྟེ་གིས་སྦེ་གསུངམ་ཨིན་ན་ཟེར། ལགས་སོ་ལགས། ཏེ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ཏེ་དེ་སྦེ་ཏེ་གཞི་འདི་ཏེ་ག་ཅི་ལུ་བཞག་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཨ་ནི་ཀོ་བིཌ་ཐོན་མི་གི་ཡུན་འདི་ལུ་མ་བརྩི་བར་སྦེ་ཀོ་བིཌ་འདི་2022ལུ་མཇུག་བསྡུ་ནུག་པ་ལགས། ཨ་ནི་དང་ཏེ་23གྱི་ལོ་གཅིག་གི་ནང་འཁོད་ལུ་ཏེ་ང་བཅས་ཀྱིས་ཐོ་རྩིས་བལྟ་འབདཝ་ད་ལུ་ཏེ་འདི་ནང་ལུ་ཐོ་འདི་ཏེ་ང་བཅས་ཀྱིས་ཏེ་ད་ལྟོ་གནས་སྐབས་ཀྱི་གཞུང་ལུ་རྩིས་སྤྲོདཔ་ད་ལུ་ལགས། ཏེ་4.4་འབད་མི་འདི་ཨ་ནི་འབདཝ་ལས་ཏེ་ང་གིས་ཐོ་འདི་ཨ་ནི་ལུ་བཞག་སྟེ་གིས་སྦེ་ཏེ་ཨ་ནི་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་རེས་དཔལ་འབྱོར་གྱི་འཕར་ཚད་གུ་གསུངམ་ཨིན་ན་ལགས། འོང་ལགས། ལགས། ཨ་ནི་དཔལ་འབྱོར་གྱི་འཕར་ཚད་ཟེརཝ་ད་ལུ་ང་བཅས་ཡོད་ཚད་ཅིག་པ་གཅིག་འདི་ད་ཅི་ནཱ་གིས་གཅིག་ག་ཅི་གསུངས་དེས་ཟེར་བ་ཅིན་གཞུང་གི་ཁས་བླངས་འདི་བརྒྱ་ཆ་95དེ་ཅིག་གྲུབ་ཚར་ནུག་ཟེར་གསུངམ་ཨིན་པས་ལགས། ད་རེས་ང་བཅས་ཀྱིས་གཞུང་གི་ཁས་བླངས་ཚུ་དབྱེ་ཞིབ་ང་འབད་ནི་གི་གོ་སྐབས་ང་བཅས་ར་ཡང་ཐོབ་ཅི། འབད་བལྟཝ་ད་ལུ་བརྒྱ་ཆ་50ཡང་མ་གྲུབ་པའི་གི་གྲུབ་འབྲས་ཚུ་ནཱ་ཐོནམ་ཨིན་པས་ཟེར་ལགས། ཏེ་གཞི་ག་ཅི་གུ་བཞག་སྟེ་གིས་སྦེ་བརྒྱ་ཆ་95གྲུབ་ཚར་ཚརཝ་སྦེ་ཞུཝ་ཨིན་ན་ཟེར། ད་མི་སེར་ག་ར་གིས་མཁྱེན་དགོཔ་འདི་ལགས། ད་ག་ཅི་ང་བཅས་ག་ཅི་མ་གྲུབ་ཟེར་བ་ཅིན་ག་ར་གི་ཁ་ལུ་ག་ཅི་ཡོད་ཟེར་བ་ཅིན་ཝའི་ཕའི་འདི་ཨིན་ལགས། ཏེ་ཝའི་ཕའི་འདི་ང་བཅས་ཀྱིས་ནང་ན་དབྱེ་བ་ལེགས་ཤོམ་སྦེ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་རྒེད་འོག་དེ་ལས་ང་བཅས་ཀྱི་ཨར་ཨེན་ཨེ་སེན་ཊར་དེ་ལས་ཀོ་ལེཇ་དེ་ལས་ཡུ་ནི་ཝར་སི་ཊི་ནང་ལས་མར་ག་ར་ཕི་རི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཕི་རི་ཝའི་ཕའི་ཟེར་ཏེ་རང་རང་སོ་གི་ཁྱིམ་ནང་ལུ་ཕི་རི་ཝའི་ཕའི་འདི་ཨ་ནི་བཟུམ་ཐུགས་བསམ་བཞེས་ཏེ་མེད་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ར་གི་ཧེ་མ་ཏེ་99གི་ཌེ་ཊ་ཉོཝ་འདྲཝ་ཅིག་འབད་བ་ཅིན་དེ་ལས་འདི་ནང་ལུ་ང་བཅས་ཀྱི་ཤུགས་ཚད་འདི་700ཙམ་ཅིག་མས་ཟེར་ཞུ་ནི་ལགས། ད་ལྟོ་ང་བཅས་99གི་ཌེ་ཊ་1024ཐོབ། ཨ་ནི་འབདཝ་ད་ཕི་རི་ཝའི་ཕའི་ཏིག་ཏིག་བཟུམ་ཅིག་ར་ཨིན་ཟེར་ཞུ་ནི་ལགས། དེ་འབདཝ་ད་ཁྱིམ་རེ་རེ་ལུ་རེ་རེ་སྦེ་ཐོབ་ཐོབ་ཀྱི་འོས་འབབ་འདི་མིན་འདུག་ཟེར་ཞུ་ནི་ལགས། ད་གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་4གི་གོ་སྐབས་ཐོབ་ལགས། ལགས་སོ་ལགས། ད་རེས་དར་དཀར་ན་རྫོང་ཁག་གྲུ་བཞི་སྒང་གསེར་རྫ་འདེམས་ཁོངས་སྤྱི་ཚོགས་ཐེངས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་གི་མི་མང་གསར་འདེམས་འདི་ནང་སྐུ་མགྲོན་གཙོ་བོ་སྦེ་བྱོན་མི་དྲགོས་རྫོང་བདག་གིས་དབུ་གཙོས་པའི་གི་དེ་ནང་བཅའ་མར་རྩོད་འགྲན་གཟིགས་པར་བྱོན་མི་ག་ར་ལུ་ཕྱི་རུ་བདེ་ལེགས་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་འདི་གཞི་ག་ཅི་ལུ་བཞག་སྟེ་བཟོ་ཡི་ཟེར་བ་ཅིན་ལགས། ད་ང་བཅས་ར་གི་ལྟ་བ་ཁྱེད་ཀྱི་བསམ་རྒྱ་ཁྱོད་རའི་རེ་འདུན། གཉིས་པ་དཔལ་འབྱོར་ང་བཅས་རའི་དཔལ་འབྱོར་དང་ལྡན་པའི་རྒྱལ་ཁབ། དེ་གསུམ་པ་དེ་དང་ཤ་ང་བཅས་གོམས་འདྲིས་ལྟ་སྐོར་ནང་འོངམ་ད་ལུ་མི་མང་དང་གཅིག་ཁར་གྲོས་བསྟུན་འབདཝ་ད་ལུ་ཏེ་ཁོང་གི་བསམ་འཆར་འདི་ཚུ་བསྡུ་ལེན་འབད་དེ་གིས་སྦེ་གཞི་ཨ་ནི་གུ་བཞག་སྟེ་གིས་སྦེ་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་བཟོ་ཡི་ཞུ་ནི་ལགས། ཏེ་ཨ་ནི་ནང་ལས་གཙོ་རིམ་དང་པ་དེ་ཏེ་མི་མང་ཞབས་ཏོག་ཕུལ་ནི་སྦེ་ཨིན་ཞུ་ནི་ལགས། ཏེ་དེ་ཡང་རྒེད་འོག་རེ་རེ་ནང་ལུ་མི་མང་ཞབས་ཏོག་ལྟེ་བ་རེ་རེ་གཞི་བཙུགས་འབད་དེ་གིས་ཏེ་དམིགས་བསལ་གྱི་ཏེ་འགོ་དཔོན་ཅིག་ཏེ་མི་མང་ཞབས་ཏོག་ཀུན་བཟང་ཐོབ་ཚུགསཔ་སྦེ་བཟོ་ནི་དེ་ལས་བསྐོ་བཞག་འབད་ནི་ཨིན་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་ང་བཅས་ར་མི་མང་ཞབས་ཏོག་ཕུལ་ནི་འདི་མ་འོངས་པ་ལུ་ཏེ་ལེགས་ཤོམ་སྦེ་འགྱོ་ནི་གི་དོན་ལས་མི་མང་ཞབས་ཏོག་གི་ཏེ་བཅའ་ཁྲིམས་ཅིག་ཏེ་བརྩམ་ནི་གི་ཁས་བླངས་ཨིན་ཞུ་ནི་ལགས། ཏེ་གཙོ་རིམ་གཉིས་པ་ལགས་དཔལ་འབྱོར་གོང་འཕེལ་དང་ལཱ་གཡོག་གི་གོ་སྐབས་ཐོབ་ཚུགསཔ་བཟོ་ནི་གི་དོན་ལས་ཏེ་ང་བཅས་ཀྱི་བྷུ་ཊཱན་རྟེན་འབྲེལ་གྱི་ཏེ་གཙོ་རིམ་ག་ཅི་ལུ་བཟུང་སྨོ་ཟེར་བ་ཅིན་གཙོ་བོ་ག་ཅི་ལུ་བརྟེན་ནི་སྨོ་ཟེར་བ་ཅིན་རྒྱུ་ནོར་ལྔ་ལུ་ཨིན་ལགས། ཏེ་རྒྱུ་ནོར་ལྔ་དེ་དང་པ་སོ་ནམ། གཉིས་པ་ལྟ་བཤལ། གསུམ་པ་གཞི་རྟེན་མཁོ་ཆས། བཞི་པ་ནུས་ཤུགས། ལྔ་པ་དེ་ང་བཅས་ས་གཏེར་དང་གཏེར་ཁ་གི་ལུ་ཨིན་ཟེར་ནི་ལགས། ཏེ་དང་པ་སོ་ནམ་གུ་ཏེ་ཞུ་བ་ཅིན་ལགས། ཏེ་ང་བཅས་ར་ན་ཧིང་དབྱིན་ལོ་2022ཀྱི་ཏེ་ཞིབ་འཚོལ་དང་སྙན་ཞུ་ནང་བལྟ་བ་ཅིན་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་བཟའ་འཐུང་གི་རིགས་རྐྱངམ་ཅིག་ལགས། དངུལ་ཀྲམ་ས་ཡ་སྟོང་ཕྲག་11ལྷག་ཙམ་གྱི་ཏེ་ནང་འདྲེན་འབད་ནུག་ཞུ་ནི་ལགས། ཏེ་ཕྱིར་ཚོང་འབད་བ་ཅིན་དངུལ་ཀྲམ་ས་ཡ་སྟོང་ཕྲག་བཞི་ལྷག་ཙམ་ཅིག་ལས་མ་འབད་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་རྐྱངམ་ཅིག་བཟའ་ནི་གི་ཏེ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་ནི་མེན་པར་ལགས། ཚོང་འབྲེལ་གྱི་ཐོག་ལས་སྦེ་ཏེ་སོ་ནམ་གྱི་ལཱ་འདི་འབོར་ཆེ་ཏོག་ཏོ་སྦེ་ཏེ་འབད་དགོཔ་འདི་གི་འདི་ལུ་བརྩོན་ཤུགས་བསྐྱེད་བཅུག་ནི་ཨིན་ཞུ་ནི་ལགས། ཏེ་འདི་དང་གཅིག་ཁར་ཐབས་ཤེས་གསརཔ་ཅིག་ཏེ་ང་བཅས་ཀྱིས་ག་ཅི་མཇལ་ཡི་ཟེར་བ་ཅིན་ལགས། ང་བཅས་ར་ལྷོ་མཚམས་ཀྱི་རྫོང་ཁག་ནང་ལས་ཕར་ལགས། ད་ལྟོ་ཨ་ལན་ཅི་དང་ཚལ་ལུ་ཏེ་ནད་གཞི་ཕོག་སྟེ་གིས་སྦེ་ཏེ་དངུལ་གྱི་འོང་འབབ་འདི་གནམ་མེད་ས་མེད་མར་བབས་ཡར་སོ་ཡི་ཞུ་ནི་ལགས། ད་ཨ་ནི་གུ་ཐབས་ཤེས་གསརཔ་འདི་ལགས། ཏེ་ང་བཅས་ར་ནང་སྲིད་ཀྱི་མི་སྡེ་སྡེ་ཚན་ནང་སྲིད་གྲོང་སྡེ་ནང་སྲིད་ཀྱི་སྡེ་ཚན་དེ་ལས་ང་བཅས་ར་མི་སེར་སོ་ནམ་པ་ལུ་ལགས། ཏེ་ཨེ་ཕོ་རེསི་ཊེ་ཤཱན་ཟེར་ཨ་ནི་གུ་གཙོ་བོ་བཏོན་ནི་འདི་ག་ཅི་ལུ་གཙོ་བོ་བཏོན་ནི་ཟེར་བ་ཅིན་ལགས། ཨ་གར་པི་ལེན་ཊེ་ཤཱན་ཟེར་ལགས། ཨ་ནི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་འོང་འབབ་འདི་ཏེ་འབོར་ཆེ་ཏོག་ཏོ་སྦེ་བཟོ་ནི་གི་ཨིན་ཞུ་ནི་ལགས། ཏེ་གཉིས་པ་འདི་ལགས་ལྟ་བཤལ། ཏེ་ལྟ་བཤལ་འདི་ང་བཅས་ནཱ་ལུ་ཏེ་ཟད་འགྲོ་གནམ་མེད་ས་མེད་བཏང་མ་དགོ་པར་ཏེ་འོང་འབབ་བཟོ་ནི་གི་གོ་སྐབས་ཨིན་མས་པ་ལགས། དཔལ་འབྱོར་གྱི་འོང་འབབ་བཟོ་ནི། ཨ་ནི་འབད་ནི་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལོ་རེ་ལུ་ལྟ་བཤལ་འབུམ་1ཏེ་འོང་ནི་གི་ཏེ་ཡོད་ཞུ་ནི་ལགས། ཏེ་འདི་དང་གཅིག་ཁར་གཞི་རྟེན་མཁོ་ཆས་ལགས། ད་གཞི་རྟེན་མཁོ་ཆས་ཟེརཝ་ད་ལུ་གནམ་མེད་ས་མེད་གལ་ཆེ་བའི་གི་ཏེ་ཨ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་གཞི་རྟེན་མཁོ་ཆས་འདི་ལེགས་ཤོམ་མེད་པ་ཅིན་ལཱ་ག་ཅི་ར་འབད་རུང་གྲུབ་འབྲས་ལེགས་ཤོམ་ཐོན་མི་ཚུགས། དེ་ལས་དཔལ་འབྱོར་ལས་ཐོབ་འོང་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་དར་དཀར་ན་མར་གཙང་ཆུ་མཐའ་མ་ལས་ཏེ་ནཱ་སེང་ཆེན་ཀི་ལོ་མི་ཊར་87ལམ་འདི་རྐྱབ་སྟེ་གི་ལོ་40ལྷག་ཙམ་ཡར་སོང་ལགས། ཏེ་ད་ལྟོ་ཡང་ལམ་གནམ་མེད་ས་མེད་ཆུང་ཀུ་མས། ཨ་ནི་ལམ་འདི་རྒྱ་སྐྱེད་བཏང་སྟེ་གི་སྦེ་ཏེ་མ་འོངས་པ་ལུ་ལྟ་བཤལ་གྱི་ཏེ་འོང་ནི་གི་ཏེ་གོ་སྐབས་བཟོ་ནི་ལགས། དེ་དང་གཅིག་ཁར་ང་བཅས་ནཱ་དར་དཀར་རྫོང་ལས་ཡང་ དཀར་མེ་ཆུ་ལུ་ཐོན་ནི་གི་སེ་ཟེ་ལམ་བརྒྱུད་ཐོན་ནི་ཨ་ནི་ཏེ་གཙོ་བོ་བཏོན་ནི། ཏེ་གསུམ་པ་འདི་ཕར་ལ་ཇག་ལས་སྦེ་ཏེ་སྟག་ཤ་ལུ་ཏེ་ལམ་ཐོན་མི་འདི་ཨ་ནི་ལུ་ང་བཅས་གཙོ་རིམ་སྒྲིག་སྟེ་ཡོད་ཞུ་ནི་ལགས། དེ་ལས་འདི་གི་ཤུལ་ལས་ལགས། ད་ང་བཅས་གཙོ་རིམ་ཅིག་ག་ཅི་ལུ་ཡོད་སྨོ་ཟེར་བ་ཅིན་ལགས། ད་ས་གཏེར་དང་རྡོ་གཏེར་གྱི་ལས་འགུལ་འདི་གཙོ་བོ་བཏོན་ནི་ལགས། ལགས་སོ་ལགས་སོ། ད་གོ་སྐབས་འདི་ཨིན་པ་ཅིན་ངོ་ཚབ་ལྔ་གི་ནང་འཁོད་ནང་དྲི་བ་ཞུ་ནི་གི་གོ་སྐབས་འདི་ཨིན། ལགས་སོ། མི་སེར་དམངས་གཙོའི་ཚོགས་པའི་ངོ་ཚབ། ལགས་སོ་ལགས། ད་ཧེ་མ་དམངས་གཙོ་ཚོགས་པ་གིས་གཞུང་སྐྱོང་མི་སྐབས་འདི་ལུ་ས་གཏེར་རྡོ་གཏེར་འདི་ང་བཅས་ར་རྩ་ཁྲིམས་ཁྲིམས་དང་འཁྲིལ་ཏེ་གིས་སྦེ་མི་སེར་དམངས་ཀྱི་རྒྱུ་ཨིན་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་སྒེར་སྡེ་ལུ་རྐྱངམ་ཅིག་བྱིནམ་ད་ལུ་འདི་སྟབས་མ་བདེཝ་འདུག་ཟེར་མནོ་སྟེ་གིས་སྦེ་ཏེ་སྤེལ་ཏེ་གིས་སྦེ་ཏེ་བར་ལམ་ཚུད་དེ་གིས་སྦེ་འབད་དགོཔ་འདི་གལ་ཆེཝ་འདུག་ཟེར་མནོ་སྟེ་གིས་སྦེ་ཏེ་གཞུང་ལས་དབང་འཛིན་བདག་དབང་གི་SMCL ཟེར་མི་འདི་གཞི་བཙུགས་འབད་དེ་གིས་སྦེ་ཏེ་འདི་ད་ལྟོ་ཚུན་ཚོད་ཀྱི་རིང་ལུ་མ་པ་ལེགས་ཤོམ་སྦེ་ཏེ་ཐག་ཆོད་ཅན་སྦེ་འགྱོ་སྟེ་གིས་འདུག། ཏེ་ནཱ་བུ་གིས་འབད་བ་ཅིན་ཏེ་ས་གཏེར་རྡོ་གཏེར་འདི་གི་ཐོག་ལས་སྦེ་གནམ་མེད་ས་མེད་འོང་འབབ་སྦོམ་བཟོ་ནི་གི་སྲིད་བྱུས་འདུག། ཏེ་ཨ་ནི་གཞུང་ལས་དབང་འཛིན་འདི་ནཱ་ལས་ཕར་འཕྲོ་མཐུད་དེ་གིས་སྦེ་འདི་ཧེང་སྐལ་ར་རྒྱ་སྐྱེད་བཏང་སྟེ་གིས་སྦེ་སྒྲིང་སྒྲི་སྦེ་ཏེ་བགོ་བཀྲམ་འདྲ་མཉམ་བཟོ་ནི་གི་དམིགས་ཡུལ་ཡོད་ག། ཏེ་ཡང་ཅིན་འབདན་ཏེ་ལགས་སོ། ཆ་མཉམ་ར་རུང་ཡོད་མི་ཚུ་ལུ་རྐྱངམ་ཅིག་ཏེ་ཕུལ་ནི་གི་ག་དེ་སྦེ་འདི་གི་ཁྱད་པར་ཅིག་ཏེ་ནཱ་ལུ་ལེགས་ཤོམ་སྦེ་གསུང་གནང་ད་ཟེར་ཞུ་ནི་ཨིན། ལགས་སོ་ལགས། ང་ར་གི་ཁས་བླངས་ནང་ཡོད་མི་གི་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ས་གཏེར་དང་རྡོ་གཏེར་གཏེར་རྫས་ཟེརཝ་ད་ལུ་ཏེ་དབྱེ་བ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཡར་ལུ་ད་གསེར་ལོ་དངུལ་ལོ་དེ་ལས་ཀོལ་ལོ་ཟེར་མི་འདི་ཚུ་ཏེ་ང་བཅས་ར་གཞུང་གི་རྒྱལ་ཁམས་ཀྱི་ཡར་འབད་དགོཔ་སྦེ་ཨིན་ལགས། དེ་འབདཝ་ད་ད་རྡོ་བོ་ལིམ་འདི་གནམ་མེད་ས་མེད་ཧའི་བེ་ལུ་འདི་ཉུང་ཤོས་འབད་མི་རྡོ་ཡང་ཡོད་ཟེར་ཞུ་ནི་ལགས། ང་བཅས་བཟོ་སྐྲུན་དང་ཁྱིམ་རྐྱབ་ནི་གི་དོན་ལས་ཨ་ནི་འདི་ཚུ་རྡོ་འདི་བཏོན་ཞིནམ་ལས་དེ་ལས་བེ་ལུ་ཨེཌ་འབད་སྦེ་ཏེ་བཙོང་ནི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ས་གཏེར་འདི་ཏེ་འབོར་ཆེ་ཏོག་ཏོ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གོ་སྐབས་ཐོབ་ད་ལུ་ཏེ་ང་བཅས་ར་གི་ས་གཏེར་འདི་ཏེ་ཚུལ་མཐུན་སྦེ་སྤྱོད་དེ་གིས་སྦེ་གོ་སྐབས་ག་ར་ལུ་འདྲ་མཉམ་སྦེ་སྤྲོད་དེ་གིས་སྦེ་ཏེ་ཚོང་སྒྱུར་འདི་མ་འཐབ་འདྲཝ་ཅིག་འབད་བ་ཅིན་ནམ་ཅིག་གི་ཚེ་ཏེ་ཨེབ་སོ་ལུཊ་འགྱོ་ནི་གི་ཉེན་ཁ་ཡོད་ལགས། ཨ་ནི་ང་བཅས་ཀྱི་ནཱ་གི་རྡོ་འདི་ད་ལྟོ་བཙོང་ས་རྩ་འགོ་ཨིན་ཌི་ཡ་འདུག། བང་ལ་དེཤ་འདུག། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་དྲི་བ། ལགས་ལགས། ང་གི་དྲི་བ་འདི་མི་མང་གི་ཞབས་ཏོག་འདི་ནང་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཞུགས་མི་གཞུང་གཡོགཔ་འདི་ཚུ་དག་པ་ཅིག་ལས་བརྒལ་མེད་ལགས། ད་ཡོད་མི་འདི་ཚུ་ཡང་ག་ར་དགོངསམ་ཞུ། དེ་ལས་མེད་མི་འདི་ཚུ་གིས་ཏེ་གནམ་མེད་ས་མེད་ལག་རྩལ་འགན་འདི་གིས་སྦེ་ཏེ་ཞབས་ཏོག་ཕུལཝ་མས་ཟེར་ཞུ་ནི་ལགས། ཏེ་ནཱ་གི་ཁས་བླངས་གསལ་བསྒྲགས་ནང་ལུ་ཏེ་མི་མང་གི་ཞབས་ཏོག་གི་ཏེ་བཅའ་ཁྲིམས་ཅིག་བརྩམ་ནི་ཟེརཝ་ད་ལུ་ཏེ་ང་བཅས་ཀྱི་ད་ལྟོ་གཞུང་གཡོགཔ་འདི་ཚུ་གི་ཆ་རྐྱེན་ལེགས་ཤོམ་སྦེ་མ་གཟིགས་པར་ཨིན་ན་ཟེར་ལགས། ཨ་ནི་གི་ཅིག་གསལ་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་གཞུང་གིས་ཏེ་མི་མང་གི་ཞབས་ཏོག་ཕུལ་མི་འདི་ལུ་ང་བཅས་ཀྱིས་འདི་ནང་ལུ་དགག་བཤེར་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་གཞུང་གི་གཞུང་གཡོགཔ་འདི་ཚུ་གིས་ཏེ་ཞབས་ཏོག་འདི་རོགས་ལེགས་ཤོམ་སྦེ་ར་ཕུལ་ཏེ་འདི་འབདཝ་ད་ལུ་སྟབས་མ་བདེཝ་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ད་ང་བཅས་བཅའ་ཁྲིམས་ནང་ལུ་ལ་ལུ་དགོཔ་འདུག་པ་ལགས། ལ་ལུ་མ་དགོཔ་འདུག། ད་ཨ་ནི་གི་ཐོག་ལས་ཨ་ནི་གི་ད་གནད་དོན་ནང་ལས་བརྟེན་ཏེ་གིས་སྦེ་ཏེ་ང་བཅས་གཞུང་གཡོགཔ་གི་ཏེ་ཞབས་ཏོག་འདི་ཚུ་དུས་སུ་ཁར་ཕུལ་མི་ཚུགས་པས་ལགས། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་དང་པ་ར། ལགས་སོ་ལགས། འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་འབྱུང་བ་སྲིད་དེ་ལས་དཔལ་འབྱོར་དབང་པོ་ལྔ་གི་ཐོག་ལས་ད་རྒྱལ་ཁབ་ཕྱུགཔོ་བཟོ་ནི་ལགས། ད་བྷུ་ཊཱན་རྟེན་འབྲེལ་པར་ཊི་གིས་འབད་རུང་ར་ད་རྒྱལ་ཁབ་དཔལ་འབྱོར་གྱི་གནས་སྟངས་ཡར་སེང་འབད་ནི་སྦེ་ཨིན་མས་ལགས། དེ་འབདཝ་ད་ནཱ་བུ་གིས་འབད་བ་ཅིན་ལམ་ལུགས་ཁྲིམས་ལུགས་དེ་ལས་ཌི་སི་དེ་ལས་བཅའ་ཡིག་འདི་ཚུ་གཙོ་བོ་སྦེ་དཔལ་འབྱོར་གྱི་གནས་སྟངས་ཡར་དྲག་གཏང་ནི་ཨིན་ཟེར་ཨིན་མས་ལགས། ད་ཨ་ནི་བཟུམ་སོངམ་ད་ད་དཔལ་འབྱོར་གྱི་གནས་སྟངས་ཡར་སེང་འགྱོ་འོང་ག་ལགས། ཁ་གསལ་སྦེ་གསུང་གནང་ད་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་འབད་རུང་འདྲ་ད་ཕྱི་རྒྱལ་ཁབ་འབད་རུང་འདྲ་ལགས། གོང་འཕེལ་གྱི་ལཱ་འབདཝ་ད་ལུ་དང་པ་དང་པ་དེ་ར་ང་བཅས་ཀྱི་སྲིད་བྱུས་འདི་དང་བཅའ་ཡིག་དང་བཅའ་ཁྲིམས་འདི་ཏེ་ལེགས་ཤོམ་སྦེ་སྒྲིང་སྒྲིང་སྦེ་སྲན་ཏོག་ཏོ་སྦེ་བཟོ་དགོཔ་ཁག་ཆེ་ཞུ་ནི་ལགས། ཏེ་སྲིད་བྱུས་དང་བཅའ་ཁྲིམས་བཅའ་ཡིག་འདི་ཚུ་སྲན་ཏོག་ཏོ་དང་ལཱ་འགོ་ལཱ་བཀོདཔ་ད་ལུ་སྟབས་བདེ་ཏོག་ཏོ་བྱ་སྟབས་བདེ་ཏོག་ཏོ་ཏེ་མེདཔ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་ལཱ་འབད་ནི་ལུ་ཐོ་སྦོམ་སྦེ་ར་ཕོག་འོང་ཞུ་ནི་ལགས། ཏེ་ཨ་ནི་ལཱ་འབད་ནི་ལུ་ཐོ་ཕོགཔ་ད་ར་ཏེ་ང་བཅས་དཔལ་འབྱོར་གྱི་གོང་འཕེལ་ཡར་རྒྱས་གཏང་ནི་ལུ་ཏེ་སྟབས་མ་བདེཝ་དང་ཐོ་ཕོག་སྟེ་སྦེ་དཔལ་འབྱོར་གྱི་གོང་འཕེལ་ཡར་དྲག་གཏང་མི་ཚུགས་ཞུ་ནི་ལགས། ལགས་སོ། འབྲུག་མཉམ་རུབ་ཚོགས་པ་མ་སོང་། ལགས་སོ་ལགས། ང་རའི་ཁ་ཐུག་ལས་འབད་བ་ཅིན་ལྟ་བཤལ་གྱི་ཐོག་ལས་སྦེ་ཞུ་ནི་ལགས། ཏེ་ལྟ་བཤལ་འདི་ང་བཅས་ར་ད་ལྟོ་སྲིད་ཚོགས་ག་ར་གི་ཁས་བླངས་གསལ་བསྒྲགས་ནང་ལུ་ལྟ་བཤལ་ར་འདུག་ཞུ་ནི། ཏེ་ནཱ་ངོ་ཚབ་ལུ་ད་ལྟ་བཤལ་སླབ་ད་ལུ་ལྟ་བཤལ་རྣམ་པ་གཉིས་དེ་ཅིག་འདུག་ལགས། ཏེ་ཕྱི་གླིངཔ་ཌོ་ལར་100་རེ་སྤྲོད་མི་ཅིག་དང་ཏེ་ང་བཅས་ར་མར་རྒྱ་གར་ཏེ་1200་སྤྲོད་མི་འདི། ཏེ་ནཱ་ལུ་ལྟ་བཤལ་འབུམ་འབུམ་སྦེ་འོང་ནི་སླབ་ད་ཏེ་འདི་ལུ་ཏེ་དབྱེ་བ་ཅིག་ཅིག་བལྟ་ཡི་ག་ཟེར་ལགས། ཡང་ཅིན་ལྟ་མ་འབུམ་འབུམ་སྦེ་ག་ར་རྒྱ་གར་གྱི་ལྟ་བཤལ་འོང་ནི་ཨིན་ན་ཏེ་ཌོ་ལར་སྤྲོད་མི་ཕྱི་གླིངཔ་འདི་ཚུ་འོང་ནི་ཨིན་ན་ཏེ་འདི་ཚུ་ཡང་ག་དེ་སྦེ་དབྱེ་བ་ཅིག་ཅིག་བལྟ་ཡི་ག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ལྟ་བཤལ་ལོ་གཅིག་ལུ་ཏེ་འབུམ་གཅིག་ཏེ་ནང་ན་འོང་བཅུག་ནི་ཟེར་བལྟཝ་ད་ལུ་ཏེ་ང་བཅས་ཀྱི་བཅའ་ཁྲིམས་དང་སྒྲིག་གཞི་འདི་ཚུ་ཏེ་འབྲེལ་བ་ཡོད་པའི་གི་ཚོགས་སྡེ་གཅིག་ཁར་ཁ་སླབ་ཞིནམ་ལས་བཅའ་ཁྲིམས་དང་སྒྲིག་གཞི་འདི་ཚུ་ག་ར་གསལ་ཏོག་ཏོ་ལེགས་ཤོམ་བཟོ་ཞིནམ་ལས་རྐྱངམ་ཅིག་ང་བཅས་ཀྱི་ཏེ་ཕྱི་གི་ལྟ་བཤལ་ཨིན་རུང་འདྲ་ཏེ་ང་བཅས་རྒྱ་གར་ཁྱིམ་ཚང་ལྟ་བཤལ་ཨིན་རུང་འདྲ་ཏེ་ནི་དང་འཁྲིལ་ཏེ་གིས་སྦེ་རྐྱངམ་ཅིག་ང་བཅས་ནཱ་ལུ་ཏེ་འོང་བཅུག་ནི་གི་ཏེ་འཆར་གཞི་ཡོད་ཞུ་ནི་ལགས། ལགས་སོ། གཞན་མི་ཡོད་ག་ལགས། དྲི་བ་ཡོད་ལགས། ད་ལྟོ་དུས་ཚོད་ཡོད་ས། དུས་ཚོད་སྐར་ཆ་དག་པ་ཅིག་དུས་ཚོད་འདུག་ལགས། ལགས་སོ། ནང་འཁོད་ཀྱི་དྲི་བ་དྲིས་ལན་གྱི་དུས་ཚོད་འདི་ཨ་ནེམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་ར་དང་གཅིག་ཁར་གྱི་ཏེ་སྐར་མ་གཉིས་ཐོབ་ལགས། ང་ར་གི་དྲི་བ་འདི་ད་སྲིད་ཚོགས་གཅིག་གིས་གཞུང་སྐྱོང་གེ་ཟེར་མི་སེར་གྱི་གདོང་ཁར་ཐོན་སྦེ་ཕྱག་ཞུ་ནི་འབདཝ་ད་ལུ་ཁས་བླངས་ཀྱི་རིམ་པ་འབད་རུང་སྲིད་ཚོགས་ཀྱི་འཆར་གཞི་དང་ལས་རིམ་སྲིད་བྱུས་ག་ཅི་ར་འབད་རུང་ཀུན་ཚང་ཆ་ཚང་ཡོངས་སུ་རྫོགསཔ་སྦེ་འོང་དགོ་པས་ཟེར། ད་བྷུ་ཊཱན་རྟེན་འབྲེལ་ཚོགས་པའི་གི་གཙོ་རིམ་འདི་ཨིན་པ་ཅིན་མི་མང་ཞབས་ཏོག་འདི་ཚུ་ལེགས་བཅོས་འབད་མི་མང་ཞབས་ཏོག་གི་བཅའ་ཁྲིམས་ཅིག་བརྩམ་ནི་ཟེར་ཏེ་གསུངམ་ཨིན་པས་ཟེར། ཨ་ནི་འབདཝ་ད་མི་མང་ཞབས་ཏོག་གུ་གཙོ་རིམ་བཟུང་མི་འདི་དུམ་གྲ་ཅིག་མ་འཛོལ་ག་ཟེར་ལགས། ད་རེས་རྒྱལ་ཁབ་ནང་ལུ་དཀའ་ངལ་འདི་དཔལ་འབྱོར་གྱི་གནས་སྟངས་ཨིན་པས། ནཱ་བུ་གི་གཙོ་རིམ་དང་པ་འདི་མི་མང་ཞབས་ཏོག་འདི་ཨིན་པས་པ་ལགས། དེ་གཅིག། ལགས་སོ། བཀའ་དྲིན་ཆེ་ལགས། ད་མི་མང་ཞབས་ཏོག་གཙོ་རིམ་བཟུང་དགོ་མི་འདི་ད་དོན་དག་སྦོམ་སྦེ་ཡོད་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལགས། ད་ང་བཅས་ར་མི་སེར་ལུ་ཞབས་ཏོག་ག་ཅི་ར་ཕུལ་རུང་ཏེ་འཇོན་ཐང་ཅན་དང་དུས་མཐུན་ཅན་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཞབས་ཏོག་ཞུ་བར་འགྱོཝ་ད་ལུ་ཏེ་གནམ་མེད་ས་མེད་ཐོ་ཕོག་པས་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། ད་དང་ཞག་མར་འབྲུག་རྗེས་སྒང་ལུ་ལགས། མི་སེར་ཉམ་ཆུང་ཅིག་མི་མང་ཞབས་ཏོག་ཞུ་བར་འགྱོ་ནུག་ལགས་ཁོ་ལགས། ཕར་ལྷོདཔ་ཅིག་ཏེ་ཨོན་ལའིན་སར་བིསི་བཏང་ནི་ཨོན་ལའིན་ནང་ཅིག་ཨ་ནི་འབད་དགོ། ཞུ་ཚིག་འབྲི་བར་ཤོག་ཟེར་མས་ལགས། ཏེ་ཁོ་ཞུ་ཚིག་འབྲི་མི་མི་འཚོལ་མ་ཐོབ་པར་ཏེ་ཧེམ་ཅུ་ནང་བེར་བོ་ཏལ་གང་རྐྱབ་སྦེ་ཏེ་ཞུ་ཚིག་འབྲི་མི་མི་འཚོལ་ཏེ་མས་ལགས། དེ་ལས་ཞུ་ཚིག་འབྲི་མི་ཐོབ་ཅིན་དོ་རུང་ཕར་འགྱོ་ཅིན་དོ་རུང་པྲིནཊ་འབད་ཟེར། དོ་རུང་ཕར་འགྱོ་ཅིན་དོ་རུང་ག་ཅི་གུ་ཅི་དགོ་ཟེར་བ་ལས་ཏེ་མི་སེར་གནམ་མེད་ས་མེད་བརྡབ་གསིག་རྐྱབ་པའི་སྒང་ལས་ཏེ་ང་བཅས་ར་གི་དཔལ་འབྱོར་གྱི་གོང་འཕེལ་འདི་ག་ཏེ་ལས་འགོ་བཙུགས་དགོ་ཟེར་བ་ཅིན་ལགས། བཟའ་ཚང་ནང་ལས་འགོ་བཙུགས་དགོ་ལགས། ཏེ་ང་བཅས་མར་བཟའ་ཚང་ནང་ལས་ར་ཏེ་ཡར་འོང་ལོང་མ་སྟེར་བ་ཅིན་ཏེ་དཔལ་འབྱོར་གྱི་གོང་འཕེལ་འདི་འགྱོ་བ་ལུ་ཏེ་དཔེ་མི་སྲིད་པས་ཟེར་ཞུ་ནི་ལགས། ལགས་སོ། མི་མང་གི་ཞབས་ཏོག་ཕུལ་མི་འདི་གཞུང་གཡོག་སྤྱི་གཡོག་དེ་ལས་ལས་སྡེ་ཁག་གི་མི་ཚུ་འབད་དོ་པ་ལགས། ག་ར་ཡོན་ཏན་བལྟ་མི་ཡོན་ཏན་བལྟ་མི་གི་ཀུན་སྤྱོད་དང་བསམ་སྤྱོད་འདི་ཚུ་ར་བཅོ་ཁ་རྐྱབ་དགོཔ་ཡོདཔ་བཟུམ་སྦེ་ང་ར་གིས་འདི་འདི་ཚུ་ཨིན། ནཱ་གིས་ག་ཅི་ཟེར་ཅི་ལགས། ལགས་སོ། བཀའ་དྲིན་ཆེ་ལགས། ཨ་ནི་འདི་ཐད་རི་བ་རི་ཨིན་ལགས། གཙོ་བོ་ར་ང་བཅས་ར་ཞབས་ཏོག་ག་གིས་ར་ཕུལ་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གསུངས་ཏེ་འདུག་པ་ལགས། ཤེས་ཡོན་དང་རིག་རྩལ་ག་དེམ་ཅིག་ཁྱད་ཆོས་ཡོད་དེ་འབད་ཟེར་ཅི་རུང་བསམ་པ་དང་བསམ་སྤྱོད་འདི་ལེགས་ཤོམ་མེད་པ་ཅིན་ཕན་མི་ཐོགས་ཟེར། ཏེ་ང་བཅས་ཀྱིས་ཨ་ནི་བསམ་པ་དང་བསམ་སྤྱོད་འདི་ཞི་གཡོགཔ་དང་སྤྱི་གཡོགཔ་ཚུ་འཐུས་ཤོར་ཤོར་སྦེ་ཞལ་གྱིས་བཞེས་ནི་ཨིན་ན་ལགས། ཞི་གཡོགཔ་དང་སྤྱི་གཡོགཔ་ཚུ་གིས་མི་མང་ཞབས་ཏོག་ཕུལ་ནི་འདི་འཐུས་ཤོར་སོངམ་སྦེ་ཞལ་གྱིས་བཞེས་ནི་ཨིན་ན་ལགས། ཞི་གཡོགཔ་དང་སྤྱི་གཡོགཔ་འདི་ཚུ་གིས་ཞབས་ཏོག་ཕུལ་མི་ལུ་འཐུས་མ་ཤོར་ལགས། འཐུས་མི་ཤོར་ལགས། ལགས་སོ། ལྟ་མ་གོ་སྐབས་འཕྲོ་མཐུད་དེ་ཕུལ་གེ་ལགས། དུས་ཚོད་དེམ་ཅིག་སྦེ་ཚངམ་ཨིན་པས། ད་གོ་རིམ་ལྔ་པ་ནང་བཞུགས་མི་འདི་ཨིན་པ་ཅིན་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཨིན། མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ལུ་འགོ་བཙུགས་ཀྱི་གསལ་བཤད་གནང་ནི་གི་སྐར་མ་4་གི་གོ་སྐབས་ལགས། ལགས་སོ་ལགས། ད་ད་རེས་ནཱ་ལས་རིམ་ནང་ལུ་བྱོན་གནང་མི་སྐུ་མགྲོན་ཚུ་དེ་ལས་གཞན་དང་གཞན་ཏེ་རྒྱང་མཐོང་ནང་ལུ་གཟིགས་ཏེ་བཞུགས་མི་ད་གཉེན་ཚན་འདི་གིས་བཞུགས་མི་ཏེ་འབྲུག་རྒྱལ་ཁབ་དང་རྒྱལ་ཁབ་གཞན་ཁ་ལས་ཕར་བཞུགས་པའི་འབྲུག་པའི་མི་སེར་ཡོངས་ལུ་ང་རང་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རེས་ང་བཅས་སྲིད་ཚོགས་ལྔ་ཡོད་པའི་ནང་ལས་སྲིད་དོན་ཚོགས་པ་གི་ཁས་བླངས་གསལ་བསྒྲགས་འདི་ཚུ་ག་ར་བལྟ་སྟེ་གིས་འབདཝ་ད་ཏེ་འདི་ནང་ལུ་མ་པ་མང་ཤོས་ར་འདྲ་ཡ་ལགས། ང་བཅས་ཀྱི་ཁག་ཆེ་ཤོས་ཅིག་འདི་དཔལ་འབྱོར་སྒྲིང་སྒྲིང་བཟོ་ནི་གི་དཔལ་འབྱོར་འདི་ལེགས་བཅོས་འབད་ནི་གི་ཁས་བླངས་འདི་འདུག་ལགས། ཏེ་གཞན་དང་གཞན་ཡང་འདུག། ཅིག་ག་ཅི་ཁག་ཆེ་ཤོས་ཅིག་མིན་འདུག་གོ་ཟེར་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་འདི་ཏེ་འདི་གི་སྐོར་ལས་ཚོགས་པ་ག་གིས་ནི་མིན་འདུག་ལགས། ང་བཅས་མི་སེར་དམངས་གཙོའི་ཚོགས་པ་གིས་ནི་མེད་ཟེར་ཞུ་ནི་ཨིན། དེ་སྦེ་མི་དགོ་མི་འདི་ཏེ་ང་བཅས་ར་ཆ་ཁྱབ་ག་ར་བློ་བདེ་བ་ལགས། དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་སྐལ་བ་ཐོབ་སྟེ་སྦེ་སྐལ་བ་བཟང་ནུག་ཟེར། དེ་རུང་འདི་གི་སྐོར་ལས་ག་ར་ཏེ་མ་བཏུབ་བཏུབ་སྦེ་མཛད་གནང་མི་ཡང་གསེར་ཁྲི་རྩ་བ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་བློ་བདེ་སྐལ་བ་བཟང་པས་ཟེར་ཞུ་ནི། ང་བཅས་མི་སེར་དམངས་གཙོའི་ཚོགས་པ་གི་ཧོངས་ལས་དུས་ཅི་གི་ང་བཅས་ཀྱི་ད་འབོད་ཚིག་ཟེར་སླབ་མས། སི་ལོ་གཱན་གཞི་རྩ་དང་ལྟ་བ་འདི་བསྒྱུར་བཅོས་འབད་དེ་གིས་སྦེ་ སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམིགས་ད་དམ་བཅའ་ཟེར་ཡོད་པས་ལགས། ཚོགས་པ་ལེ་ཤ་ཡོད་པའི་སྒང་ལས་ཁས་བླངས་འབད་མི་འདི་ལེ་ཤ་ཐོན་འོང་ཟེར་མནོ་སྟེ་གིས། ཁས་བླངས་འབད་མི་འདི་ལེ་ཤ་འདུག། ལ་ལུ་ཁས་བླངས་ཁ་གིས་སྒྲུབ་མི་འདུག། ལ་ལུ་དངོས་སུ་སྦེ་སྒྲུབ་མི་འདུག་ཟེར། འདི་བཟུམ་གྱི་གནས་ཚུལ་གོཝ་ལས་བརྟེན་ཏེ་གིས་སྦེ་དུས་ཅི་ང་བཅས་ཀྱི་ཧོངས་ལས་དམ་བཅའ་སྦེ་ཕུལ་ཡི་ཟེར་ཞུ་ནི། ད་ང་བཅས་ར་གི་གཙོ་འཛིན་གྱི་ཧོངས་ལས་དང་ཞག་གཙོ་འཛིན་འདི་ཚུ་གིས་རྩོད་བསྡུར་འདི་ནང་ལུ་ཏེ་ང་བཅས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ག་དེ་སྦེ་ཡོད་ན་འདི་གི་སྐོར་ལས་གསུངས་གནང་ཡི། ད་བཙག་འཐུ་ལྷན་ཚོགས་ཀྱི་ཧོངས་ལས་ཆ་འཇོག་གྲུབ་ཚར་བའི་ཤུལ་ལུ་ད་ཡོངས་གྲགས་ནང་ལས་ཕར་བརྡ་བརྒྱུད་ནང་ལས་ཕར་ག་དེ་ཡོད་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་དམིགས་བསལ་གྱིས་དར་དཀར་ན་རྫོང་ཁག་ལུ་ཕན་ཐོགས་པའི་གི་ཁས་བླངས་གསལ་བསྒྲགས་ཅིག་ཏེ་མདོར་བསྡུས་ཏེ་གིས་སྦེ་ནཱ་ཞུ་ནི། དང་པ་ར་དཔལ་འབྱོར་འདི་ཡར་སྒྲིང་སྒྲིང་བཟོ་དགོ་པ་ཅིན་དམིགས་གཏད་སྦོམ་བསྐྱེད་དགོ་པས། དམིགས་གཏད་སྦོམ་བསྐྱེདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལུ་འཆར་གཞི་སྦོམ་སྦེ་ར་བརྩམས་ཏེ་ཡོད་ཟེར་ཞུ་ནི། སོན་ཀོཤ་གི་གློག་མེ་ལས་འགུལ་འདི་འགོ་བཙུགས་ནི་ཨིན་ཟེར། གཉིས་པ་དར་དཀར་གློག་མེ་ལས་འགུལ་གཉིས་པ་འདི་ནཱ་འགོ་བཙུགས་ནི་ཡོད་ཟེར་ཞུ་ནི་ལགས། ད་ཤེས་རིག་གི་ནང་ཐད་ཁར་ལྷོདཔ་ད་ལུ་མི་སེར་དམངས་གཙོ་ཚོགས་པ་གིས་ཧེ་མ་འབད་བའི་གི་ལཱ་འཕྲོ་མཐུད་དེ་གིས་སྦེ་ད་སེན་ཊྲལ་སི་ཀུལ་སློབ་གྲྭ་ལྟེ་བ་འདི་ལོག་གཞི་བཙུགས་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ཏེ་ང་བཅས་ད་སྤྱི་འོག་རེ་རེ་བཞིན་དུ་ལུ་ད་ང་བཅས་ར་སློབ་གྲྭ་ཨ་ལུ་གཅེས་སྐྱོང་གི་ལྟེ་བ་ECCD་འདི་ཡོད་མི་འདི་གི་ཁར་ལུ་སློབ་རིམ་གསུམ་པ་ཚུན་ཚོད་ཏེ་འདི་ནང་ལུ་ལྟ་ནི་གི་གོ་སྐབས་བཟོ་སྟེ་གིས་སྦེ་ཏེ་ཤེས་རིག་འདི་ག་ར་ལུ་ཏེ་མ་བཏུབ་བཏུབ་སྦེ་ཐོབ་ནི་ཐོབ་སྦེ་བཟོ་ནི་གི་ཏེ་ཁས་བླངས་འདི་ནང་ཡོད་ཟེར་ཞུ་ནི། འདི་དང་འབྲེལ་ཏེ་གིས་སྦེ་གཟའ་ཉིམ་འདི་ང་བཅས་ར་སློབ་ཕྲུག་དང་སློབ་དཔོན་འདི་ཚུ་གིས་ཏེ་ངལ་གསོ་སྦེ་བཞག་ནི་གི་ཁས་བླངས་ཚུད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ར་ཡར་རྒྱས་ཀྱི་རྩ་བ་ངོ་མ་འདི་ར་ལམ་འདི་མས་ལགས། འགྲོ་འགྲུལ་འདི་མས་ལགས། ཊཱནསི་པོར་ཊེ་ཤཱན་འདི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རུང་གཞན་ནང་ཡང་འདུག། ང་བཅས་ཀྱི་ནང་ཁས་བླངས་ནང་ཚུད་དེ་ཡོད། སོན་ཀོཤ་ལས་དར་དཀར་ན་ཚུན་ཚོད་ཀྱི་གཞུང་ལམ་འདི་མ་བཏུབ་བཏུབ་སྦེ་ཡར་རྒྱ་སྐྱེད་བཏང་སྟེ་གིས་སྦེ་འདི་ཆ་འཇོག་གྲུབ་ནི། དཔལ་ལེ་ལས་དཀར་མེ་ཆུ་གི་ལམ་འདི་ད་ལྟོ་མཐུད་དེ་གིས་ཡོད་དེ་འབད་རུང་ར་སྒྲིང་སྒྲིང་མེདཔ་ལས་བརྟེན་ཏེ་གིས་སྦེ་འདི་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་རྩི་ནག་བཏང་སྟེ་གིས་སྦེ་ལེགས་ཤོམ་སྦེ་བཟོ་ནི། དར་དཀར་ན་དང་ཆུ་ཁ་གི་བར་ན་གི་ཏེ་ལམ་མཐུད་ནི་འདི་ཏེ་ང་བཅས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ལགས། རྫོང་ཁག་དང་རྫོང་ཁག་ནང་བར་ན་མཐུདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཡར་རྒྱས་ཀྱི་རྩ་བ་ག་ར་འདི་གིས་མས། ཏེ་ལམ་འདི་ཚུ་མཐུད་ནི་གི་ཡོད་ལགས། ད་ཁག་ཆེ་ཤོས་འདི་སྤྱི་འོག་ལྟེ་བ་ཚུན་ཚོད་ཀྱི་སོ་ནམ་ཞིང་ལམ་ག་ར་རྩི་ནག་བཏང་སྟེ་གིས་སྦེ་ཏེ་ང་བཅས་ར་ལེགས་ཤོམ་སྦེ་བཟོ་ནི་གི་ཁས་བླངས་ཚུད་དེ་ཡོད་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ར་ཊེ་ལི་ཀོམ་མུ་ནི་ཀེ་ཤཱན་ཟེར་སླབ་མས། ད་ང་བཅས་ར་ད་གློག་རིག་གི་ཐོག་ལས་ད་ཨ་ནི་བའུ་ཅར་ད་ཨིན་ཊར་ནེཊ་ཨ་ནི་འདི་ཚུ་གི་གོང་ཚད་འདི་ད་རེས་ནངས་པ་དྲག་ར་དྲག་པས་ཟེར། དེ་འབདཝ་ད་ང་བཅས་ཀྱི་ཧོངས་ལས་ཕྲི་སྦེ་མེན་ལགས། བརྒྱ་ཆ་ལས་50་མར་ཕབ་སྟེ་གིས་སྦེ་ཟེར་མི་སེར་ལུ་ཞབས་ཏོག་དེ་སྦེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། ད་ལས་གཅིག་ཁག་ཆེ་ཤོས་འདི། ལགས་སོ། ད་མར་འཕྲོ་མཐུད་དེ་ནཱ་ལགས། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ་ལགས། ཏེ་ད་ནཱ་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ལགས། སུན་ཀོཤ་པྲོ་ཇེཀཊ་གི་སྐོར་ལས་དུམ་གྲ་ཞུ་དགོ་པས་ཞུ་ནི་ལགས། ཏེ་ད་ང་བཅས་སྲིད་ཚོགས་ག་ར་གི་ཁས་བླངས་གསལ་བསྒྲགས་ནང་ལུ་སུན་ཀོཤ་པྲོ་ཇེཀཊ་འདི་འདུག་ཞུ་ནི་ལགས། ཏེ་ང་བཅས་ཀྱིས་དེ་སྦེ་ར་ཨིན། དེ་འབདཝ་ད་ལུ་ད་ལྟོ་སུན་ཀོཤ་གི་པྲོ་ཇེཀཊ་འདི་འགོ་བཙུགསཔ་ད་ལུ་ཏེ་ད་འཛིན་སྐྱོང་འཐབ་ཐངས་འདི་ཏེ་ཧེ་མ་བཟུམ་སྦེ་ར་སྤུ་ན་གཙང་ཆུ་ལས་འགུལ་དང་པ་གཉིས་པ་གི་བཟུམ་སྦེ་ར་ཨིན་ན། ཏེ་ད་རེས་ནངས་པ་ཏེ་བརྒྱ་ཆ་དུམ་གྲ་ཅིག་ང་བཅས་ར་འབྲུག་གི་ཁག་འབག་འདི་ཚུ་ལུ་སྤྲོད་དེ་གིས་ཨིན་ན། ཏེ་ད་ང་བཅས་ར་གི་འབྲུག་པའི་ཁག་འབག་འདི་ཚུ་ཡང་ད་ཧེ་མ་དང་ཕྱདཔ་ད་ཏེ་གནམ་མེད་ས་མེད་ལྕོགས་གྲུབ་ཅན་ཏེ་ཤུགས་འདུག། ཏེ་ཁོང་ཚུ་ལུ་ཡང་ཏེ་བརྒྱ་ཆ་དུམ་གྲ་ཅིག་སྤྲོད་དགོཔ་འདི་ཁག་ཆེ། ཨ་ནི་འབདཝ་ད་ནཱ་གིས་ཏེ་སུན་ཀོཤ་པྲོ་ཇེཀཊ་འདི་ཧེ་མ་བཟུམ་སྦེ་ལག་ལེན་འཐབ་ནི་ཨིན་ན། འདི་ནང་ལུ་ཏེ་འཛིན་སྐྱོང་འཐབ་ཐངས་འདི་ང་བཅས་འབྲུག་དང་བཅས་སླ་བསྲེ་སྦེ་ཏེ་འདི་གི་ག་དེ་སྦེ་ཡོད་ག་གསུང་གནང་ཟེར་ཞུ་ནི་ལགས། ད་རྒྱལ་ཁབ་ནང་ལུ་གློག་མེ་ལས་འགུལ་གྱི་ཏེ་ལས་འགུལ་འདི་གཞི་བཙུགསཔ་ད་ལུ་ཏེ་འདི་ནང་ལུ་འབད་ཐངས་མ་འདྲཝ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་འདི་གཞུང་དང་གཞུང་གི་བར་ན་ལུ་ཨིན་ཊར་གོ་ཝར་མེན་ཊལ་ཨ་ནི་ཏེ་མོ་ཌེལ་ཟེར་དེ་སྦེ་འདུག། ཏེ་ལ་ལུ་རུང་ཇོའིནཊ་ཝེན་ཅར་ཟེར་རུང་ཕྱི་ཁ་གི་ཁོང་ར་གི་ཏེ་རུང་ང་བཅས་ལུ་གྲོགས་རམ་འབད་མི་གི་ཏེ་ཁོང་གི་བརྒྱ་ཆ་གི་བགོ་བཤའ་འདི་ཁོང་གིས་མངམ་སྦེ་འབད་དེ་གིས་སྦེ་དེ་སྦེ་འདུག། ཏེ་ཨ་ནི་ཁས་མ་འཆམ་ལས་བརྟེན་ཏེ་གིས་སྦེ་ད་རེས་ནངས་པ་ང་བཅས་ར་ཏེ་གློག་མེ་ལས་འགུལ་མང་ཤོས་ཅིག་ཏེ་ང་བཅས་ནཱ་ལུ་གཞི་བཙུགས་མ་ཚུགས་མི་གི་དམིགས་ཡུལ་ངོ་མ་འདི་འདི་ལས་བརྟེན་ཏེ་གིས་མས་ལགས། ད་ཏེ་ད་ལྟོ་གི་ནཱ་གི་དྲི་བ་འདི་ང་བཅས་ར་ནཱ་གི་འབྲུག་རྒྱལ་ཁབ་ཀྱི་སྒེར་སྡེ་རུང་ལྕོགས་གྲུབ་འབད་མི་སྒེར་སྡེ་འདི་ཚུ་ལུ་ང་བཅས་ཀྱིས་འདི་ལུ་གོ་སྐབས་ཕུལ་ན་མི་ཕུལ་ན་གི་ལོ་རྒྱུས་མས་ལགས། ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ནཱ་ལས་ཕར་ད་གློག་མེ་ལས་འགུལ་གྱི་སྲིད་བྱུས་འདི་ང་བཅས་ཀྱིས་འདི་དང་འཁྲིལ་ཏེ་གིས་སྦེ་འགྱོ་སྟེ་གིས་སྦེ་ཏེ་འདི་ནང་ལུ་ནངས་པ་གནངས་ཚེ་ང་བཅས་ར་གསུང་གྲོས་གནང་བའི་ནམ་དུས་ལུ་ཏེ་འདི་སྲིད་བྱུས་བསྒྱུར་བཅོས་འབད་བའི་ནམ་དུས་ལུ་འདི་འོས་འབབ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནཱ་གི་སྒེར་སྡེ་གོང་འཕེལ་བཏང་ནི་ལུ་ཏེ་གོ་སྐབས་འདི་ཕུལ་འོང་ལགས། ལགས་སོ། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལགས། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱིས་ད་ཅི་ལས་ཕྱག་འཚལ་ཏེ། ལགས་སོ། ཨིན་ལོ་2013་ལུ་ནཱ་བུ་གིས་ཨ་ནི་གཞུང་སྐྱོང་མི་ནམ་དུས་ལུ་ཚར་གཅིག་ང་བཅས་གཞུང་གི་སྨན་ཁང་འདི་ སྒེར་ལུ་རྩིས་སྤྲོད་ནི་སྦེ་ཚར་གཅིག་ད་གསུང་གྲོས་གནང་ཡི། གསུང་གྲོས་འགྱོ་ཡི་ཞུ་ནི་ལགས། ཏེ་ད་རེས་འབདཝ་ད་དོ་རུང་ནཱ་བུ་གིས་ཏེ་ཨ་ནི་མཱལ་ཊི་སི་པེ་ཤ་ལའིཛ་ཧོསི་པི་ཊལ་ཟེར་དམིགས་བསལ་གྱི་སྨན་ཁང་ཅིག་རྐྱབ་ནི་སྦེ་མས་པ་ལགས། ད་ཨ་ནི་འདི་གཞུང་ལུ་གཞུང་གིས་སྦེ་རྐྱབ་སྟེ་འབདཝ་སྒེར་ལུ་རྩིས་སྤྲོད་ནི་མས་ཨ་ནི་ཅིག་གསུང་གནང་ད་ལགས། ད་འདི་གི་གནམ་ལོ་2018ལུ་བཙག་འཐུ་གི་ནམ་དུས་ལུ་འདི་གནམ་མེད་ས་མེད་འུར་སྒྲ་སྦོམ་སྦེ་འདི་གིས་སྦེ་དམངས་གཙོ་ཚོགས་པ་ལུ་ཐོ་སྦོམ་སྦེ་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་གི་རྩ་ཁྲིམས་ཆེནམོ་དང་འཁྲིལཝ་ད་ལུ་ག་ཅི་ཚུད་དེ་གི་ཡོད་གོ་ཟེར་བ་ཅིན་ང་བཅས་ར་ཤེས་རིག་གི་ཞབས་ཏོག་འདི་དང་གསོ་བ་གི་ཞབས་ཏོག་འདི་རིན་མེད་སྟོང་པ་སྦེ་ང་བཅས་ར་གཞུང་གི་ཧོངས་ལས་མི་སེར་ལུ་ཕུལ་དགོ་པའི་འདི་ཧིང་སངས་ས་སྦེ་འཁོད་དེ་སྦེ་ཡོད་ཟེར་ཞུ་ནི་ལགས། ད་རེས་ནངས་པ་ང་བཅས་ར་སྲིད་ཚོགས་འདི་ཚུ་ག་ར་འོང་སྟེ་གི་འབད་རུང་ར་ཁ་ག་དེམ་ཅིག་གིས་ཏེ་གི་འབད་རུང་ར་ཞབས་ཏོག་ཐེབས་སྦེ་བཀལ་གེ་ཟེར་ཏེ་འདི་སྟོང་པ་སྦེ་བྱིན་གེ་ཟེར་མི་ལགས། དེ་སྦེ་ཞུ་རོགས་ཅིག་འབད་བ་ཅིན་འདི་ང་བཅས་ཀྱིས་ངོས་ལེན་འབད་ནི་མི་འོང་ཟེར་ཞུ་ནི་ལགས། ཚོགས་པ་ག་གིས་འདི་སྒེར་སྡེ་གུ་ཡང་འགྱོ་མི་ཚུགས། འདི་ཏེ་ག་ཅི་ལོ་ད་ཏེ་འདི་ཏེ་ཞབས་ཏོག་འདི་གཞུང་གི་ཧོངས་ལས་མེདཔ་སྦེ་འདི་རྩ་དང་པོ་ལས་ར་འགྱོ་མི་ཚུགས། འདི་རྩ་དང་པོ་ལས་ར་མེད་པས་ཟེར་ཞུ་ནི། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ་ལགས། ལགས་སོ་ལགས། ཨ་ནི་ད་མི་སེར་དམངས་གཙོ་ཚོགས་པ་གིས་ཏེ་སྲིད་འཛིན་ལས་འགོ་བཟུང་སྟེ་གི་སྦེ་འདེམས་ངོ་འདི་ཚུ་ག་ར་གིས་ཏེ་གོམས་འདྲིས་ལྟ་སྐོར་དང་ནཱ་ལས་ཕར་བྱོན་པའི་སྐབས་ལུ་ཏེ་མི་མང་ལུ་ལགས་ང་བཅས་མ་དངུལ་གྲ་སྒྲིག་ཡོད་ཟེར་ལགས། རྒྱལ་ཁབ་ཡར་ལོང་ཆོག་ཆོག་ཡོད་ཟེར་ཏེ་ཨ་ནི་སྦེ་གསུངས་ཏེ་གི་སྦེ་ཏེ་ཨ་ནི་སྦེ་གསུངམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་དངུལ་འདི་ཏེ་ཁོང་ར་སྲིད་འཛིན་གྱི་མཐུན་ལམ་ལས་བརྟེན་ཏེ་གི་སྦེ་ཨིན་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་ཏེ་མ་དངུལ་འདི་རུང་ང་བཅས་ར་གི་གཞུང་སྐྱོང་གིས་རྐྱངམ་ཅིག་འཚོལ་ནི་གི་དབང་ཚད་འདུག་ཟེར་ཞུ་ནི་ལགས། ཏེ་ཐ་ན་ལྡོག་ཕྱོགས་ལུ་ཡང་མིན་འདུག། ཏེ་ནཱ་མི་སེར་དམངས་གཙོ་ཚོགས་པ་འདི་ལྡོག་ཕྱོགས་སྦེ་མ་བཞུགས་པས་ལགས། དེ་ནང་ལས་ད་རུང་ཧེ་མ་ཏེ་མི་སེར་ཨ་ནི་དམངས་གཙོ་ཚོགས་པ་གཞུང་སྐྱོང་སྦེ་སྡོད་པའི་སྒང་ཏེ་བཀའ་རྒྱ་ཅིག་འདུག་ལགས། ཏེ་ཨ་ནི་ད་ང་བཅས་ར་གི་སྲིད་འཛིན་གྲོསཔ་འདི་ཚུ་ཨིན་རུང་འདྲ་ག་འབད་དེ་འབད་ས་ཅིག་རུང་ཏེ་ཕྱི་ཁ་ལས་མ་དངུལ་འདུག་ད་ལུ་པོ་ལི་ཊི་ཀལ་ཀི་ལི་ཡ་རེནསི་ཅིག་དགོ་པས་ལགས། ཏེ་ཨ་ནི་རྐྱབ་ཨ་ནི་ནཱ་གི་ཧེ་མ་ལས་ར་ཏེ་གཞི་བཙུགས་གནང་མི་འདི་གིས་ཏེ་བཀའ་རྒྱ་དང་རྒྱབ་འགལ་འབད་ཐུབ་མེན་ག་ཟེར་ལགས། ད་དེ་གི་ཐད་ཁར་ལུ་ང་བཅས་མི་སེར་དམངས་གཙོ་ཚོགས་པ་གིས་ད་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15ཕོག་ཚིག་ལེགས་ཤོམ་སྦེ་འཆར་གཞི་བརྩམས་ཏེ་གི་ཡོད་ཟེར་སྦེ་ཏེ་དེ་ཞུ་མི་འདི་ད་ག་ར་གིས་དེ་གུ་དོགས་པ་འདུག་ལགས། ང་བཅས་ཀྱི་ཧོངས་ལས་འབད་བ་ཅིན་འདི་གནམ་མེད་ས་མེད་དོགས་པ་ཟ་དགོཔ་མེད་ཟེར་ཞུ་ནི། མ་དངུལ་གྲ་སྒྲིག་བཟོ་སྟེ་གི་སྦེ་ད་ང་བཅས་ར་གི་སྲིད་འཛིན་དང་དམངས་གཙོ་ཚོགས་པ་གི་ཏེ་དངུལ་ཁང་ནང་ལུ་མེད་ཟེར་ཞུ་ནི་སྦེ་ཨིན། འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཕོག་ཚིག་ཅིག་འབག་སྟེ་གི་སྦེ་འཆར་གཞི་བརྩམས་ཏེ་གི་སྦེ་ནཱ་ལས་ཕར་དཔལ་འབྱོར་འདི་སྟབས་མ་བདེཝ་ཡོད་མི་འདི་བདེ་ཏོག་ཏོ་བཟོ་དགོ་པ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་འབད་དགོ་པས་ཟེར་བའི་གི་ང་བཅས་ར་འདི་གི་ཕོག་ཚིག་ཅིག་བཀལ་ཏེ་གི་སྦེ་འདི་འཆར་གཞི་གྲ་སྒྲིག་འགྱོ་འགྱོཝ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཏེ་དེ་སྦེ་ད་མ་ཁོང་གིས་དུས་ཚོད་ཐོབ་པ་ཅིན་ང་གོ་སྐབས་འཕྲོ་མཐུད་དེ་ཕུལ་གེ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ད་ཅི་ལས་ཕྱག་འཚལ་ཏེ་ལགས། ལགས་སོ་ལགས། འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་སློབ་གྲྭ་ལྟེ་བ་གི་ཚབ་མ་བོ་ལོག་གི་རེནཊ་དེ་ལས་ཨོ་ཊོ་ནོ་མཱས་སི་ཀུལ་བཟོ་ནི་སྦེ་ཨིན་ལགས། ཏེ་ཐད་རི་བ་རི་ཨིན་ལགས། ཏེ་ད་ཉམ་ཆུང་གི་ཨ་ལུ་འདི་ཚུ་ལུ་ད་སྤྱང་ཀ་གི་ཨ་ལུ་འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འབད་དགོ་ལགས། དེ་འབདཝ་ད་ཕྱུགཔོ་གི་ཨ་ལུ་འདི་ཚུ་ལུ་ཡང་ད་འདྲ་མཉམ་གྱི་ཐོག་ལས་སྦེ་ད་སློབ་གྲྭ་ལྟེ་བ་ནང་ད་ནང་ལེབ་ལོ་ད་ཇུ་ཏ་ལོ་གོ་ལ་ལོ་ཨ་ནི་འདི་ཚུ་ག་ར་བྱིན་དགོཔ་ཡོད་ག་ལགས། ལགས་སོ་ལགས། ལགས་སོ་ལགས། ད་སློབ་གྲྭ་ལྟེ་བ་གི་ཞབས་ཏོག་འདི་ད་སློབ་གྲྭ་ཅིག་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ཨ་ལུ་འདི་ཚུ་ཏེ་ལུང་ཕྱོགས་དང་ཏེ་མི་གི་ངོ་རྟགས་འདི་གིས་སྦེ་ནད་རིགས་ཕྱེ་སྟེ་གི་བྱིན་དཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཁེ་གེ་སྦོམ་སྦེ་མི་བཏུབ་ཟེར་མནོཝ་མས་ལགས། ང་ར་གི་ཧོངས་ལས་འབད་བ་ཅིན་སློབ་གྲྭ་ཅིག་གི་སློབ་དཔོན་ཅིག་གི་འོག་ལུ་སློབ་ཕྲུག་འདི་ག་ར་ཅོག་ར་གཅིགཔ་སྦེ་ཕམ་གྱི་རྒྱབ་ཐག་ག་དེ་འབད་རུང་ཡོད། ང་བཅས་ཀྱི་དོན་གཅོད་ར་སློབ་གྲྭ་ལྟེ་བ་གཞི་བཙུགས་འབད་དགོ་མི་གི་དམིགས་ཡུལ་ངོ་མ་འདི་ར་ག་ར་འདྲ་མཉམ་ཏོག་ཏོ་སྦེ་ཏེ་ཡོད་མི་དང་མེད་མི་གི་བར་ན་ལུ་ཏེ་གནམ་མེད་ས་མེད་ཁྱད་པར་མེདཔ་སྦེ་རུང་མེད་མི་འདི་ཚུ་གིས་ཡོད་མི་འདི་ཚུ་གིས་གནམ་མེད་ས་མེད་ཏེ་ཅ་ཆས་ལས་འབད་རུང་སྦོམ་སྦེ་བསགས་ལེགས་ཤོམ་སྦེ་བསགས་སྦེ་འབདཝ་ད་ལུ་ཁོང་སེམས་ཤུགས་བློ་སྟོབས་འདི་མར་ཉམས་ཏེ་གི་སྦེ་ལགས་སོ། སློབ་གྲྭ་གི་སྤུས་ཚད་དང་ཤེས་རིག་གི་སྤུས་ཚད་འདི་མར་ཉམས་འགྱོ་མི་འདི་རྒྱུ་མཚན་འདི་ལས་བརྟེན་ཏེ་གི་ཅིག་འགྱོཝ་མས། ལགས་སོ། ལགས་སོ། ད་ཨ་ནི་ང་འཕྲོ་མཐུད་དེ་ཞུ་ནི་གི་གོ་སྐབས་འདི་མཉམ་ཏོག་ཏོ་བཟོ་ནི་གི་དང་ལགས་སོ། སྤུས་ཚད་ལེགས་ཤོམ་བཟོ་ནི་གི་འཆར་གཞི་ཨིན་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ལགས། བཀའ་དྲིན་ཆེ། ང་ར་ད་ཅི་ཁར་ཞུ་དགོ་ནི་མས་ལགས། སྐར་མ་གཉིས་ཀྱི་དུས་ཚོད་འདི། ད་ང་ར་གི་ཁ་ཐུག་ལས་ཤེས་རིག་དང་འབྲེལ་བའི་གི་ལོ་རྒྱུས་ཅིག་ར་ཞུ་དགོ་པས། ཤེས་རིག་གི་སྤུས་ཚད་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ཡོད་ག་ཟེར་བ་ཅིན་ག་ར་གིས་དོགས་པ་ཆགས་ས་གི་གཞི་མི་ག་ར་གིས་ཁ་གཏང་ས་སྐྱོན་བརྗོད་འབད་ས་གི་གཞི་ཅིག་སྦེ་ར་ཐོན་ཏེ་ཡོད་ཟེར་ལགས། སློབ་གྲྭ་ལྟེ་བ་ལས་བརྟེན་ཏེ་གི་སྦེ་བྱོན་ཕོག་ཕོགཔ་ཨིན་ཟེར་ང་མི་ཞུ། དེ་འབདཝ་ད་ཤེས་རིག་གི་སྤུས་ཚད་འདི་བརྟན་ཏོག་ཏོ་ཡོདཔ་སྦེ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་ཡོདཔ་སྦེ་བཟོ་ནི་ཅིག་གི་ཁས་བླངས་སྲིད་ཚོགས་ག་གིས་ནི་ཨེ་མ་ཚུགས་པས་ཟེར། སློབ་གྲྭ་ལྟེ་བ་ལས་བརྟེན་ཏེ་གི་སྦེ་ཤེས་རིག་གི་སྤུས་ཚད་ལེགས་བཅོས་འབད་ཚུགས་པ་ཟེར་ལགས། ང་བཅས་ཀྱི་ཧོངས་ལས་འབད་བ་ཅིན་འདི་འབད་ཚུགས་པས་ཟེར། ཏེ་ཧེ་མ་འབད་བའི་ནམ་དུས་ལུ་ཏེ་ལེགས་ཤོམ་སྦེ་འགྱོ་ཐོབ་ནི་བརྟེན་ཏེ་གིས་སྦེ་དུས་ཅི་ང་བཅས་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་དོ་རུང་ལོག་སྟེ་གིས་ར་གཞི་བཙུགས་འབད་དགོ་མི་དམིགས་ཡུལ་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། སློབ་གྲྭ་ལྟེ་བ་ལས་བརྟེན་ཏེ་གིས་སྦེ་སློབ་གྲྭ་ལྟེ་བ་འདི་ཡུན་བརྟན་མེད་པའི་གི་སྲིད་བྱུས་ཡུན་བརྟན་མེད་པའི་གི་ཐབས་ལམ་ཅིག་སྦེ་ཐོན་ཏེ་ཡོད་ཟེར་བའི་གི་སྐྱོན་བརྗོད་ཡང་ཐོན་ཡི། ཡོད་ཟེར་བའི་སྐྱོན་བརྗོད་ང་གིས་མི་ཞུ་ལགས། ནཱ་གནས་ཚུལ་ཚུ་ནང་ཐོན་ཏེ་གིས་སྦེ་འདུག་ལགས། ཨིནམ་ད་ལུ་འདི་ཚུ་ལས་བརྟེན་ཏེ་གིས་སྦེ་སློབ་གྲྭ་ལྟེ་བ་ནང་ལུ་མཐུན་རྐྱེན་འདྲ་མཉམ་སྦེ་སྤྲོད་མ་ཚུགས། མཐུན་རྐྱེན་ཧེ་མ་སྤྲོད་མི་ཚུ་སྐབས་ཅིག་ཁ་ལས་སྤྲོད་ནི་མེད། སྤྲོད་ཚུགས་ས་སྤྲོད། སྤྲོད་མ་ཚུགས་ས་བཞག་འབདཝ་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་ཚ་གྱང་ལང་བའི་གི་གཞི་ཅིག་སྦེ་ཐོན་ཏེ་འདུག་ཟེར་ལགས། ད་རུང་ཨ་ནི་བཟུམ་མའི་གི་སློབ་གྲྭ་ལྟེ་བ་ཡོད་ཚད་ཅིག་སྒོ་ཕྱེ་བ་ཅིན་ང་བཅས་རའི་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མིན་འདུག་ལགས། མཐུན་རྐྱེན་ཚུ་སྤྲོད་ཚུགས་ག་མི་ཚུགས་ག་གི་དབྱེ་ཞིབ་ཅིག་ག་དེ་སྦེ་གནང་ཡི་ག་ཟེར་ལགས། ད་ང་བཅས་ཀྱིས་དུས་ཅི་གི་དཔལ་འབྱོར་ལེགས་བཅོས་འབད་ནི་གི་དམིགས་གཏད་འདི་སྦོམ་སྦེ་བསྐྱེད་དེ་གིས་སྦེ་འཆར་གཞི་སྦོམ་འདི་གིས་བརྩམས་ཏེ་གིས་ཡོད་ལགས། ད་ང་བཅས་ར་གི་ནང་ལས་ཕར་ཏེ་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ལེགས་ཤོམ་སྦེ་གོང་འཕེལ་གཏང་དགོ་པ་ཅིན་ཏེ་ང་བཅས་ར་ད་ཅི་ཞུ་དོ་བཟུམ་སྦེ་ང་བཅས་ར་སློབ་མའི་ལས་འགུལ་ལེ་ཤ་རྐྱབ་དགོ་པས། ཕྱིའི་མ་རྩ་གཞི་བཙུགས་འབད་དེ་གིས་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་ཧེང་སྐལ་ར་སྒྲིང་སྒྲིང་གཏང་དགོ་པས་ལགས། ཏེ་ཨ་ནི་ཚུ་ར་ལེགས་ཤོམ་ཡར་སོང་དྲགས་ཅིག་འབད་བ་ཅིན་ཏེ་ཤེས་རིག་དང་གསོ་བ་གི་ནང་ལུ་ཟད་འགྲོ་འདི་ག་དེ་ཅིག་འགྱོ་སྟེ་འབད་རུང་ར་ཏེ་གཞུང་གི་ཧོངས་ལས་འདི་ཏེ་རྩ་ཁྲིམས་ཁྲིམས་དང་འཁྲིལ་ཏེ་གིས་འབད་དགོཔ་འདུག། ང་བཅས་མི་སེར་ལུ་ཞབས་ཏོག་དགོཔ་འདི་ར་འདི་ཨིན་པས། ཏེ་འདི་ཟད་འགྲོ་འགྱོཝ་མས་ཟེར་བཞག་ནི་མེན་པར་འབད་ཞིན་ན་གཞུང་གིས་ག་སྐྱོང་སྟེ་གིས་ར་འབད་རུང་ར་ཏེ་འབད་ཚུགསཔ་སྦེ་འབད་དགོཔ་འདི་ཁག་ཆེཝ་སྦེ་མཐོངམ་མས་ཟེར་ཞུ་ནི། སློབ་གྲྭ་ལྟེ་བའི་ནང་ལུ་ཞབས་ཏོག་དང་མཐུན་རྐྱེན་ཚུ་ཆ་སྙོམས་ཏོག་ཏོ་སྦེ་སྤྲོད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རེས་སྐྱོན་བརྗོད་ཤེས་རིག་གི་སྤུས་ཚད་ལུ་ཐོ་ཕོག་མི་ཅིག་འདི་གོ་མ་ཁྲེལ་ལགས། དུས་ཚོད་དེམ་ཅིག་སྦེ་ཚང་སོ་ནུག། ལྟ་མ་དུས་ཚོད་ཐོབ་པ་ཅིན་ཡང་ཅིན་དོན་ཚན་དང་འབྲེལ་བ་ཡོདཔ་སྦེ་ཐོན་སོང་པ་ཅིན་ང་དྲི་བ་ཞུ་གེ་ལགས། ད་ང་བཅས་གོ་རིམ་སྐོར་ཐེངས་དང་པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ངོ་སྤྲོད་གནང་ནི་དེ་བཟུམ་སྦེ་ནང་འཁོད་ཀྱི་གྲོས་བསྡུར་འབད་ནི་ང་ར་དང་གཅིག་ཁར་དྲི་བ་ཞུ་ནི་གི་གོ་སྐབས་འདི་དེམ་ཅིག་ར་ཨིན་ཟེར་ལགས། ད་སྐོར་ཐེངས་གཉིས་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་དོན་ཚན་ཅིག་གདམ་ཁ་རྐྱབ། དོན་ཚན་འདི་གུ་སྐར་མ་3་གྱི་གསལ་བཤད་གནང་། འདི་གུ་གྲོས་བསྡུར་འབད་ནི་གི་གོ་སྐབས་འདི་ཕུལ་དོ་ལགས། ད་གོ་སྐབས་འདི་གསལ་སྟོན་གནང་ཤིག་ལགས། དང་པ་ར་ད་དང་པ་ར་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་དྲི་བ་གདམ་ཁ་གནང་ནི་འདི་ཨིན་ལགས། དོན་ཚན་གདམ་ཁ་གནང་ནི་འདི་དོན་ཚན་ལྔ་ལས། ལྔ་པ་ལགས། དོན་ཚན་ལྔ་པ་འདི་ཨིན་པས་ལགས། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱིས་དོན་ཚན་ལྔ་པ་འདི་གདམ་ཁ་གནང་ཡི། དོན་ཚན་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་འཁོར་ལམ་དང་འབྲེལ་བའི་དཀའ་ངལ་ཟེརཝ་མས་ལགས། ལམ་དང་འབྲེལ་བའི་དཀའ་ངལ་ཨིན་པས་ལགས། དེ་གུ་སྐར་མ་3་གྱི་གསལ་བཤད་གནང་། ལགས་སོ་ལགས། བཀའ་དྲིན་ཆེ་ལགས། ད་འཁོར་ལམ་དང་འབྲེལ་བའི་དཀའ་ངལ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ནང་དེ་ནང་ལས་རྩིས་འདི་ག་ཅི་སྨོ་ཟེར་བ་ཅིན་སྤུས་ཚད་ཨིན་ལགས། སྤུས་ཚད། ཏེ་ང་བཅས་རའི་རྒྱལ་ཁབ་ནང་འབད་བ་ཅིན་གཞུང་ལམ་འབད་བ་ཅིན་སྟོང་ཕྲག་གཉིས་ལས་ལྷགཔ་ཅིག་ཡོདཔ་ཨིན་མས། དེ་ལས་ཁ་ཙ་ཁ་ཉིནམ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ཞིབ་འཚོལ་འབདཝ་ད་ད་སོ་ནམ་ཞིང་ལམ་འབད་བ་ཅིན་སྟོང་ཕྲག་11་དེ་ཅིག་ཡོདཔ་ཨིན་མས་ལགས། ད་ལ་ལུ་ཚོགས་པ་ཅིག་གིས་ལ་ལུ་ཚོགས་པ་ལ་ལུ་གིས་ད་སོ་ནམ་ཞིང་ལམ་ག་ར་ད་ཨ་ལ་ཁ་ཏ་ར་བཏང་ནི་ཟེར་ཨིན་མས་ལགས་ཁས་བླངས། ད་ང་བཅས་ཀྱིས་ཁ་ཙ་ཁ་ཉིནམ་ཞིབ་འཚོལ་འབདཝ་ད་ད་ཨ་ལ་ཁ་ཏ་ར་བཏངམ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་རེ་རེ་ལུ་ད་ཏི་རུ་འབད་བ་ཅིན་ས་ཡ་འབུམ་30་གྱི་མ་ནང་འགྱོཝ་མས་ལགས། ད་གཙོ་བོ་ར་ང་བཅས་ཀྱི་ད་སོ་ནམ་ཞིང་ལམ་འདི་ད་གནམ་གཤིས་གནས་སྟངས་དཔེ་འབད་བ་ཅིན་གནམ་གཤིས་གནས་སྟངས་ག་བཟུམ་ཅིག་འབད་རུང་ར་ད་ང་བཅས་ཀྱི་སྣུམ་འཁོར་འདི་འགྲོ་འགྲུལ་འབད་ཚུགས་མི་ཅིག་འདི་བཟོ་དགོ་ལགས། ཏེ་ང་ར་གི་འདེམས་ཁོངས་ནང་འབད་བ་ཅིན་དཔེ་འབད་བ་ཅིན་ཕར་ལ་རྫ་རྒེད་འོག་ལགས། འདི་བཟུམ་སྦེ་ར་མར་གཙང་ཁ་རྒེད་འོག་ལགས་དགེ་ལེགས་ཆུ་ཟེར་ཡོད་ལགས། འདི་བཟུམ་སྦེ་ར་ཕར་ད་ལེ་ཐང་ལགས་ཀ་ན་རྒེད་འོག་གི་ལགས། ཏེ་ནངས་པ་གནངས་ཚེ་གནམ་བྱཱར་འགོ་བཙུགས་ཅི། ཏེ་བོ་ལེ་རོ་ཡང་འགྱོ་མ་ཚུགས་པས་ལགས། ཏེ་ང་བཅས་ཀྱི་སྤུས་ད་ང་བཅས་རའི་མི་སེར་སོ་ནམ་པ་འདི་ཚུ་ཡར་རྒྱས་གོང་འཕེལ་གཏང་དགོ་ཟེར་བ་ཅིན་ད་གཙོ་བོ་གཙོ་བོ་ར་ང་བཅས་ཀྱི་སོ་ནམ་ཞིང་ལམ་འདི་ལེགས་ཤོམ་དགོ་ལགས། དཔེ་འབད་བ་ཅིན་ང་བཅས་ར་མཛུབ་འབད་རུང་ར་སྒྲིང་སྒྲིང་དགོ་པ་ཅིན་ཏེ་ང་བཅས་ཀྱི་རྩྭ་འདི་ལེགས་ཤོམ་དགོ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་རྩྭ་གིས་སྦེ་ཁྲག་ག་ཏེ་མཛུབ་ག་ཏེ་ཡང་སྐྱེ་འོང་ལགས། ཨ་ནི་བཟུམ་སྦེ་ར་ང་བཅས་ར་ད་ང་ར་གི་བསམ་འཆར་འབད་བ་ཅིན་ད་གཅིག་འདི་དཀའ་ངལ་སྦོམ་ཤོས་ར་ད་ང་བཅས་ཀྱི་སྤུས་ཚད་མེད་མི་གི་དཀའ་ངལ་ཨིན་ལགས། གཉིས་འདི་དོ་རུང་གཅིག་འདི་ང་བཅས་ཀྱི་ད་ཞིང་ལམ་འདི་ཚུ་གཞུང་ལམ་འདི་ཚུ་ ང་བཅས་ཀྱིས་རྐྱབ་ད་གནམ་མེད་ས་མེད་ཨ་ནི་སིབ་སེལ་ལེགས་ཤོམ་སྦེ་མ་འབད་བར་ཨ་ནི་གིས་སྦེ་གནམ་མེད་ས་མེད་དུས་ཚོད་དགོ་མས་ལགས། དཔེ་འབད་བ་ཅིན་ང་བཅས་ཕར་དར་དཀར་དཔལ་ལ་ལས་མར་དལ་བ་རི་གི་ཧའི་ཝེ་ལགས། ཀི་ལོ་མི་ཊར་འབད་བ་ཅིན་90ཙམ་ཅིག་ཨིན་ལགས། ལོ་འབད་བ་ཅིན་ག་དེམ་ཅིག་དགོ་ཡི་ལགས། ལོ་10དགོ་ཡི་ལགས། ལོ་རེ་རེ་ནང་ཀི་ལོ་མི་ཊར་9ཙམ་ཅིག་བཟོ་ཚུགས་ནུག་ལགས། ད་ཨ་ནི་འདི་གཞུང་ག་གི་སྐབས་ལུ་འགོ་བཙུགས་ཡི་ག། བར་ན་ཁོམ་དོ་རུང་ད་བར་ལཱ་འབད་མི་ཀོན་ཊེཀ་ཊར་གཉིས་ལགས། ས་ཡ་ས་ཡ་ཨ་ནི་འདི་ཚུ་ལུ་སྤྲོད་སྦེ་ལཱ་བཀོ་བཞག་སྦེ་འགྱོ་ཡི་ལགས། ད་ཨ་ནི་འདི་ཚུ་སྐུ་གཞུག་འདི་ག་ར་འབྲུག་ང་བཅས་མི་རེ་རེ་ལུ་ཕོག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་ང་ར་དང་གཅིག་ཁར་ཨིན་ལགས། ལོ་ལྟར་བཞིན་དུ་མི་སེར་གྱིས་སྐད་རྐྱབ་ས་ཅིག་དཀའ་ངལ་ཐོནམ་མས་ཟེར། ང་བཅས་ལུ་སྟབས་མ་བདེཝ་ཡོད་ཟེར། འཁོར་ལམ་གུ་ར་ཉག་ཉོག་བརྡུངམ་ཨིན་པས་ཟེར་ཞུ་ནི་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་མཇལ་བལྟ་བ་ཅིན་འཁོར་ལམ་བཟོ་སྐྲུན་འབད་དགོ་རུང་དུས་ཚོད་རིངམོ་དགོ་མས་ཟེར། འཁོར་ལམ་ཉམས་བཅོས་འབད་དགོ་རུང་དུས་ཚོད་རིངམོ་དགོ་པས་ཟེར། མི་སེར་ལུ་ཁེ་ཕན་ཡོདཔ་གུ་གཞི་བཞག་སྟེ་གིས་སྦེ་དེ་གི་འཆར་གཞི་དང་ལས་རིམ་འོང་མི་ཅིག་ག་ཡང་མིན་འདུག། ཁོང་ར་གི་སྟབས་བདེ་བདེ་དང་འཁྲིལ་འབད་མི་དེ་གིས་ང་བཅས་མི་སེར་ལུ་གནམ་མེད་ས་མེད་བརྡབ་གསིག་བྱུངམ་མས་ཟེར་མི་གི་ཞིབ་འཇུག་ཅིག་གནས་ཚུལ་གྲུབ་འབྲས་དེ་སྦེ་ཐོན་ཏེ་གིས་སྦེ་འདུག། ཨ་ནི་འདི་གནས་སྟངས་ག་ཅི་ལས་བརྟེན་ཏེ་གིས་སྦེ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོནམ་ཨིན་པས་ག་ཟེར་ལགས། ལགས་ལགས། ང་ར་གི་བསམ་འཆར་འབད་བ་ཅིན་འདི་གཙོ་བོ་ར་ང་བཅས་ཊེན་ཌ་རིང་པོརོ་སེསི་གི་ཨིནམ་འོང་མེན་ན་ཟེར་ཨིན་ལགས། ད་ང་བཅས་འབྲུག་མཐུན་འབྲེལ་ཚོགས་པ་གིས་འབད་བ་ཅིན་ད་ཀོན་ཊེཀ་ཊར་འདི་ཚུ་ལུ་ཨིམ་པེ་ནལ་འབད་ནི་སྦེ་ཨིན་ལགས། ད་ང་བཅས་ཀྱིས་ཊེན་ཌར་འབདཝ་ད་ཟླཝ་གསུམ་གསུམ་དགོ་པས་ལགས། ཟླཝ་གསུམ་ཟླཝ་ལྔ་དེ་ཅིག་དགོ་པས་ལགས། ཏེ་ང་བཅས་འབྲུག་མཐུན་འབྲེལ་ཚོགས་པ་གིས་འབད་བ་ཅིན་ཚར་གཅིག་ནང་ར་ཀོན་ཊེཀ་ཊར་འདི་ཚུ་རྫོང་ཁག་གི་ཀོན་ཊེཀ་ཊར་རྒེད་འོག་གི་ཀོན་ཊེཀ་ཊར་རྒྱལ་ཁབ་ནེ་ཤ་ནཱལ་ལེ་ཝེལ་གྱི་ཀོན་ཊེཀ་ཊར་འདི་ཚུ་ཚར་གཅིག་ནང་ར་ཨིམ་པེ་ནལ་འབད། དེ་ལས་ཤུལ་མ་ལཱ་ག་ཅི་འབད་རུང་ར་ཐེངས་གཅིག་ད་ཊེན་ཌར་འབད་མ་དགོ་པར་ཁྲམ་ཁྲམ་ས་ར་ཕར་སྤྲོད་ནི་སྦེ་ཨིན་ལགས། ཨ་ནི་འབད་བ་ཅིན་ང་བཅས་ཀྱི་དུས་ཚོད་ཀྱི་གནམ་མེད་ས་མེད་དུས་ཚོད་གནམ་མེད་ས་མེད་ང་བཅས་ཀྱིས་སེབ་འབད་ཚུགས་པས། དེ་ལས་ལཱ་ཡང་མགྱོགས་པ་མགྱོགས་པ་འགྱོ་བཏུབ་ཟེར་ཨིན་ལགས། ལགས་སོ། ལགས་ལགས། དེ་བཟུམ་མའི་གི་གནས་སྟངས་ཐོན་དགོ་མི་ཅིག་འདི་ངན་ལྷད་ཀྱི་དབང་དུ་ཤོརཝ་མེན་ན་ཟེར་གྱི་དོགས་པ་ཆགས་མི་སྦོམ་འདུག་ཟེར་ལགས། ངན་ལྷད་ཀྱི་དབང་དུ་ཤོརཝ་མས་ཟེར་རུང་ཡང་ས་གོ་ནང་ལུ་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་སྦེ་ཁག་འབག་གི་ལཱ་འབད་མི་ཡང་ངོ་ཤེས་བཟོ་རིག་གི་འབད་མི་ཡང་གཅིག་གཅིག་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་གི་དབང་ལུ་ཐལཝ་མེན་པས་ག་ཟེར་གྱི་དོགས་པ་འདུག། ནཱ་གིས་ངན་ལྷད་ལས་བརྟེན་ཏེ་གིས་སྦེ་ཨིན་པའི་གི་ཁུངས་ཅིག་བཀལ་ནི་མིན་འདུག། དེ་ཅིག་མི་བདེན་ག་ཟེར་ལགས། ལགས་ལགས། ང་ར་གི་བསམ་འཆར་འབད་བ་ཅིན་ངན་ལྷད་ཀྱི་འདི་སྟབས་མ་བདེཝ་མི་ཐོན་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ད་རྒེད་འོག་ལས་ཕར་འབད་རུང་ས་གནས་གཞུང་འབད་རུང་ད་རྫོང་ཁག་ལས་འབད་རུང་གནམ་མེད་ས་མེད་ད་བློ་གཏད་ཚུགས་མི་ལྕོགས་གྲུབ་ཅན་ཉམས་མྱོང་ཡོད་མི་ཙམ་ཅིག་ཡོད་ལགས། ད་ང་བཅས་ཀྱིས་ལགས་སོ་ལགས་སོ། གཙོ་བོ་ར་ད་འགན་ཁུར་འདི་ད་བློ་གཏད་ཀྱི་ཁོ་འདི་ཚུ་ལུ་བློ་གཏད་ཀྱི་ཐོག་ལས་སྦེ་ཁོ་ཚུ་ལུ་འགན་ཁུར་འདི་ཕུལ་དགོ་ལགས། ད་ང་བཅས་ར་གིས་ད་ངན་ལྷད་འོང་ནི་མས་ཟེར་ལགས་སོ་ལགས་སོ། འགྱོ་མི་བཏུབ་མས་འགྱོ་མི་བཏུབ་ནི་མས་ཟེར་ཏེ་མ་འབད་བ་ཅིན་འདི་རྒྱལ་ཁབ་ནམ་ཡང་ཡར་རྒྱས་མི་འགྱོ་ལགས། ལགས་སོ་ལགས་སོ། ས་གནས་གཞུང་ལུ་དབང་ཚད་འདི་ལངམ་སྦེ་མ་ཐོབ་ལས་བརྟེན་ཏེ་གིས་སྦེ་འཁོར་ལམ་གྱི་སྤུས་ཚད་མེད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ས་གནས་གཞུང་ལུ་དབང་ཚད་རྒྱོབ་རྒྱོབ་སྦེ་འདུག་ལགས། ཐ་ན་ལྟ་རྟོག་དང་དབྱེ་ཞིབ་ཚོགས་ཆུང་བཟོ་སྟེ་གིས་སྦེ་ཞིབ་དཔྱད་གནང་ནི་གི་དབང་ཚད་ས་གནས་གཞུང་ལུ་འདུག་ལགས། དེ་ཚུ་ག་ཅི་ལས་བརྟེན་ཏེ་སྦེ་ལུས་སོཔ་བཟུམ་སྦེ་གཟིགས་མས། ལགས། ད་དབང་ཚད་འདི་མ་པ་གནང་ནུག་ལགས། དེ་འབདཝ་ད་ཏི་རུ་མིན་ནུག་ལགས། ཏི་རུ་མིན་ནུག་ལགས། ལཱ་ག་ཅི་འབད་རུང་ར་ང་བཅས་ཏི་རུ་དགོ་ལགས། ཏི་རུ་མེདཔ་ད་འདི་དབང་ཚད་ག་དེམ་ཅིག་གནང་རུང་ར་ད་ལཱ་འདི་འབད་མི་ཚུགས་ལགས། ཨ་ནི་འབད་ནི་དེ་གིས་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་དཔལ་འབྱོར་ཡར་འཕར་བཏང་ནི་ཟེར་མི་འདི་ཨ་ནི་དང་བསྟུན་ཏེ་ཨིན་ལགས། ལགས་སོ་ལགས། ལམ་གྱི་ལམ་འགོ་ར་བཙུགས་མ་ཚུགས་པ་ཅིན་ཏི་རུ་མེད་པའི་གི་ལོ་རྒྱུས་ཨིན་པས་ཟེར། ལམ་འགོ་བཙུགས་མི་འདི་སྟབས་མ་བདེཝ་ཐོན་སྤུས་ཚད་མེད་པའི་གི་ལོ་རྒྱུས་ཨིན་པས་པ་ལགས། ཨ་ནི་ནང་ལུ་དགོཔ་འདི་ལྟ་རྟོག་དང་དབྱེ་ཞིབ་ཨིན་པས། ལྟ་རྟོག་དང་དབྱེ་ཞིབ་གནང་བ་ལུ་འདི་ཏི་རུ་དགོཔ་མིན་འདུག་མེན་ན་ཟེར་ལགས། ད་གཙོ་བོ་ར་ད་ག་ཅི་འབད་རུང་ར་ད་ཏི་རུ་གི་ཏི་རུ་ར་དགོ་ལགས། ཏི་རུ་ར་དགོ་ལགས། ག་ཅི་འབད་རུང་ར། ད་ཨ་ནི་འབད་ནི་དེ་གིས་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ད་གཙོ་བོ་ར་ང་བཅས་རའི་རྒྱལ་ཁབ་ཕྱུགཔོ་མི་སེར་ཕྱུགཔོ་འགྱོ་ནི་སྦེ་ཨིན་ལགས། ཏི་རུ་ར་མེད་པ་ཅིན་ང་བཅས་ག་ནི་འབད་མི་ཚུགས་ལགས། ཏི་རུ་ལས་དེ་འབད་བ་ཅིན་ང་བཅས་ཀྱི་ད་ས་གནས་གཞུང་གསུངས་པ་ད་ཅིན་གསུངས་པ་ཅིན་ ལོ་རེ་ནང་ཁོ་ར་གི་བ་ཇེཊ་འབད་བ་ཅིན་འབུམ་50དེ་ཅིག་ཨིན་མས། ཨ་ནེམ་ཅིག་གིས་ག་ཅི་འབད་ཚུགས་ལགས། ག་ཏེ་བཏང་ནི་ལགས་ཨ་ནི། ཨ་ནི་འབད་ནི་དེ་གིས་ད་གཙོ་བོ་ར་ང་བཅས་ཏི་རུ་དགོ་ལགས། ཏི་རུ་བཟོ་དགོ་ལགས། འགོ་དཔོན་འདི་ཚུ་ལུ་དབང་ཚད་བྱིན་དགོ་ལགས། ཁོ་ར་གིས་ཏི་རུ་ཆེ་སྦེ་འབག་འོང་ནི་གི་དབང་ཚད་བྱིན་དགོ་ལགས། ཨ་ནི་འདི་ཚུ་འདི་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ཐད་རི་བ་རི་ ད་ཕཱནཌ་སོརསིང་ཟེར་ཕའི་ནེན་ཤཱལ་སོརསིང་འདི་ང་བཅས་ཀྱིས་ད་དབང་ཚད་ཐད་རི་བ་རི་ས་གནས་གཞུང་ལུ་ཕུལ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་སྐར་མ་དྲུག་གི་གོ་སྐབས་འདི་ཨིན་པ་ཅིན་ནཱ་ངོ་ཚབ་ལྔ་གི་ནང་འཁོད་ནང་ཨིན་ལགས། དྲི་བ་ཞུ་མི་ཡོད་ག་ལགས། ལགས། དར་དཀར་ན་རྫོང་ཁག་ནང་ལུ་འཁོར་ལམ་གྱི་སྤུས་ཚད་དང་དེ་ཚུ་གུ་ལུ་སྟབས་མ་བདེཝ་ཡོད་པ་ཅིན་དྲི་བ་ཞུ་ནི་གི་གོ་སྐབས་ཕུལ་དོ་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ། ལགས་སོ་ལགས། ད་ལྟོ་ནཱ་ང་བཅས་ར་གི་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་གིས་གསུངས་དེ་ལགས། ཊེན་ཌ་རིང་གི་པོརོ་སེསི་འདི་མེད་པར་ཞིནམ་ལས་ཏེ་རོགས་སྨོ་ལགས་ག་ར་རོགས་ཁག་འབག་གི་ལཱ་འབད་མི་འདི་ཚུ་ལུ་ཏེ་བྱིན་ནི་ཨིན་ཟེར། ཏེ་ཧེ་མ་དེ་སྦེ་སྡོད་ཡི་ལགས་ལམ་ལུགས་ཟེར། ཏེ་ཧེ་མ་དེ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ངན་ལྷད་ཀྱི་དབང་ལུ་ཐོནམ་མས་ཟེར་ཏེ་ལགས། ཏེ་ངོ་ཤེསཔ་འདི་ཚུ་ལུ་བྱིནམ་མས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨི་ཇི་པི་ཟེར་ལགས་ཨོན་ལའིན་ནང་ལས་སྦེ་ཊེན་ཌ་རིང་བཙུགས་སྦེ་དེ་ལས་རྐྱངམ་ཅིག་སྦེ་ལཱ་ཐོབ་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ད་ག་དེ་སྦེ་ནཱ་གིས་ཏེ་ད་ལོག་སྟེ་མེདཔ་སྦེ་བཟོ་ནི་ཨིན་ན་ག་ཅི་ག་ཅི་ལུ་བཞག་སྟེ་གིས་ཨིན་ན་ཨ་ནི་ཅིག་གསུང་གནང་ཟེར་ལགས། ལགས་ལགས། ང་བཅས་ཀྱིས་ད་ཐད་རི་བ་རི་རྩིས་འདི་ཐག་ཚད་གོ་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་ལྟ་བ་དང་གཞི་རྩ་དགོ་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ལྟ་བ་དང་གཞི་རྩ་འབད་བ་ཅིན་རྒྱལ་ཁབ་ཡར་རྒྱས་རྒྱལ་ཁབ་དང་མི་སེར་ཕྱུགཔོ་བཟོ་ནི་ཨིན་ལགས། འདི་ར་ང་བཅས་ལྟ་བ་དང་གཞི་རྩ་གུ་ར་ཁ་འཆམ་འཆམ་པ་ཅིན་སོ་སོ་འདི་ང་བཅས་ཀྱིས་ག་ཅི་འབད་རུང་ར་འབད་ཚུགས་ལགས། དཔེ་འབད་བ་ཅིན་ད་ཟི་ལི་གི་འགན་ཁུར་ངོ་མ་འདི་ག་ཅི་སྨོ་ལགས། གཞི་ཅིག་བཟོ་ནི་གི་ཨིན་ལགས། ད་ཟི་ལི་འདི་དཀརཔོ་ཨིན་རུང་ར་དམརཔོ་ཨིན་རུང་ར་ནགཔོ་ཨིན་རུང་ར་ཁྱད་མེད་ལགས། གཞི་ཅིག་ར་བཟོ་པ་ཅིན་བཏུབ་ལགས། ལགས་སོ། ད་ང་བཅས་ཀྱི་རྒྱལ་ཁབ་ནང་ད་ལྟོ་ད་ངན་ལྷད་ལུ་འདྲོག་སྦེ་ དགོངསམ་མ་ཁྲེལ་ལགས། ངོ་ཚབ་གོ་ཨ་ནི་གོ་སྐབས་དགོངསམ་མ་ཁྲེལ། དགོངསམ་མ་ཁྲེལ། ཨ་ནི་གོ་སྐབས་གཞན་མི་ལུ་ཡང་ཕུལ་གེ་ལགས། ལགས་སོ། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ་ལགས། ད་ཅི་ནཱ་གིས་གསུངས་དེ་བ་ལགས། ད་ང་བཅས་ར་ལམ་རྩི་ནག་བཏངམ་ད་ལུ་ཀི་ལོ་མི་ཊར་རེ་རེ་ལུ་འབུམ་ 30 དང་ 40 ལྷག་འགྱོཝ་མས་ཟེར་སྨོ་ལགས། ད་ལམ་རྩི་ནག་མ་བཏང་པར་བཞག་ད་པ་ཅིན་འདི་ཟེ་རོ་བཏང་མ་དགོཔ་བཟུམ་ཅིག་མས་པ་ནཱ་གིས་ལགས། ཏེ་ནཱ་གིས་ད་བེལེཀ་ཊོབ་མ་རྐྱབ་པར་སྦེ་ཏེ་ཐབས་ཤེས་གསརཔ་ག་ཅི་རྐྱབ་སྟེ་གིས་སྦེ་ཏེ་དེ་བ་གོང་ཚད་ཉུངམ་སྦེ་ཏེ་ཐབས་ཤེས་གསརཔ་གི་ཐོག་ལས་རྐྱབ་སྟེ་གིས་སྦེ་ག་དེ་སྦེ་བཟོ་ནི་ཨིན་ན་སྤུས་ཚད་འདི་ག་དེ་སྦེ་ཡར་རྒྱས་བཏང་ནི་ཨིན་ན་གསུང་གནང་ད་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་ཀྱིས་ཁ་ཙ་ཁ་ཉིནམ་ཞིབ་འཚོལ་འབདཝ་ད་ད་སོ་ནམ་སྲིང་ལམ་ག་དེམ་ཅིག་ཡོད་རྒྱལ་ཁབ་ནང་ཟེར་བ་ཅིན་ད་སྟོང་ཕྲག་ 11 ཡོད་ལགས། དེ་ལས་ག་ར་ང་བཅས་ཀྱིས་ཨ་ལ་ཁ་ཏར་བཏང་ནི་ཟེར་བ་ཅིན་ཏི་རུ་ག་དེམ་ཅིག་དགོ་ཟེར་བ་ཅིན་ཐེར་འབུམ་ 30 དགོ་པས་ལགས། ཨ་ནི་འབད་ནི་དེ་གིས་ང་བཅས་ཚོགས་པ་ག་འབད་རུང་ར་སོ་ནམ་སྲིང་ལམ་ང་བཅས་ག་ར་ཨ་ལ་ཁ་ཏར་བཏང་ཟིན་གེ་ཟེར་བ་ཅིན་ཨ་ནི་འདི་ཤོབ་ཨིན་ལགས། ད་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་མི་སེར་གཅིག་ཁར་བསྟུན་གྲོས་འབདཝ་ད་ང་བཅས་ཀྱིས་ཨིན་ཅི་མིན་ཅི་ཨ་ལ་ཁ་ཏར་ར་བཏང་གེ་ཟེར་ཏེ་མ་སླབ་ལགས། ད་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་ད་གདམ་ཁ་རྐྱབ་ནི་གི་ཁོ་ལུ་གདམ་ཁ་རྐྱབ་ནི་གི་དབང་ཚད་བྱིན་ལགས། གོ་སྐབས་བྱིན་ལགས། དཔེ་འབད་བ་ཅིན་ད་ང་བཅས་ཀྱི་རྒེད་འོག་གི་རོཌ་རྫོང་ཁག་གི་རོཌ་འབད་བ་ཅིན་འདི་བཏུབ་པས་པ་ལགས། ང་བཅས་ཀྱིས་ཨ་ལ་ཁ་ཏར་ར་བཏང་དགོ་ལགས། དེ་འབདཝ་ད་སོ་ནམ་སྲིང་ལམ་འབད་བ་ཅིན་སི་མེནཊ་གིས་འགྱོ་བཏུབ་ལགས། ད་སི་མེནཊ་འདི་ང་བཅས་ཀྱི་གདུང་སེམས་སི་མེནཊ་ཕེཀ་ཊི་རི་ནང་ཡོད་ལགས། ཕར་ལ་ཀི་སི་མེནཊ་ནང་ཡོད་ལགས། པི་སི་ཨེལ་ནང་ཡོད་ལགས། ཏེ་ཨ་ལ་ཁ་ཏར་འབད་བ་ཅིན་ང་བཅས་ཕྱི་ཁ་ལས་ཉོ་དགོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་བེ་ལེནསི་ཨོཕ་པེ་མེནཊ་ནང་ཐོ་ཕོག་པས་ལགས། སོ་ང་བཅས་ཀྱིས་འདི་ད་ཨ་ནི་སྦེ་ཨིན་ལགས། ད་ང་བཅས་ཀྱིས་འདི་བེལེཀ་ཊོབ་ཡང་སླབ་ནི་མེད། ཝའིཊ་ཊོབ་ཡང་སླབ་ནི་མེད། གུཌ་ཊོབ་ཨིན་ལགས། གུཌ་ཊོབ། ལགས་སོ་ལགས་སོ། བཀའ་དྲིན་ཆེ། གོ་སྐབས་གཞན་མི་ལུ་ཕུལ་གེ་ལགས། ཡོད་ག་ལགས། ལགས་སོ། ལགས་སོ་ལགས། ཏེ་ད་དཀའ་ངལ་ཆེ་ཤོས་འདི་ར་ལམ་འདི་གིས་བརྟེན་ཏེ་ཨིན་མས་ཟེར་ནཱ་གིས་གསུངས་ཏེ། ང་རའི་ཁ་ཐུག་ལས་ཏེ་འབྲུག་མཐུན་སྒྲིལ་གྱི་ངོ་ཚབ་འདི་ལུ་ལགས། ད་ཚར་གཅིག་ཏེ་རྒེད་འོག་གི་ལམ་འདི་ཏེ་རྫོང་ཁག་ལུ་རྩིས་སྤྲོད་ཡི་ཟེར་ཞུ་ནི་ལགས། ཏེ་འདི་གིས་དཀའ་ངལ་སེལ་མ་ཚུགས། ཨ་ནི་འབདཝ་ད་ཏེ་ལོག་སྟེ་ར་ཏེ་ད་རྒེད་འོག་གིས་ར་ཏེ་བདག་འཛིན་འཐབ་ནི་ཨིན་ན་ཡང་ཏེ་ལས་ཁུངས་ལུ་བདག་འཛིན་འཐབ་ནི་ཨིན་ན་ཏེ་འདི་ག་དེ་སྦེ་ཡོད་ག་ཟེར་ལགས། ད་ཕྲང་སྦེ་ཞུ་དགོ་པས་ལགས། ད་རྒེད་འོག་གི་ལགས་ལམ་འདི་ག་ཅི་སྦེ་གནད་དོན་ག་ཅི་ལུ་བརྟེན་ཏེ་ད་རྒེད་འོག་ལུ་རྩིས་སྤྲོད་ཡི་ག་འདི་ད་ལྟོ་ང་གིས་སླབ་ག་ནི་ཡང་སླབ་མི་ཚུགས་པས། ཏེ་ང་བཅས་ཀྱིས་འབད་བ་ཅིན་ཤུལ་མ་ད་ཞིབ་འཚོལ་འབད་སྦེ་ད་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་འདི་དབང་ཚད་ག་ར་ས་གནས་གཞུང་རྒེད་འོག་ལུ་ཕུལ་ནི་སྦེ་ཨིན་ལགས། ལགས་སོ་ལགས། མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལགས། དྲི་བ་ཕྲང་ཕྲང་གསུང་དགོ་པས་ལགས། དུས་ཚོད་ཧ་ལམ་རྫོགས་ཏེ་ལགས། ལགས་ལགས། ཏེ་ནཱ་གིས་ད་ཅི་ནཱ་གསལ་བཤད་ཕུལཝ་ད་ལུ་ཨ་ནི་གུཌ་ཊོབ་དང་བེལེཀ་ཊོབ་ཀྱི་ཨ་ཙི་ཏེ་གཉིས་དབྱེ་བ་གཉིས་སྦེ་གསུངས་ཏེ། ཨ་ནི་ཏེ་ཨ་ཙི་ལེགས་ཤོམ་སྦེ་ཏེ་ང་ར་ཧ་གོ་མ་ཚུགས། ཏེ་ག་ར་གིས་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ལེགས་ཤོམ་སྦེ་ མཛད་གནང་ད་ཟེར་ཞུ་ནི་ལགས། ལགས་ལགས། གུཌ་ཊོབ་ཟེར་མི་འདི་གནམ་གཤིས་གནས་སྟངས་ག་བཟུམ་འབད་རུང་ར་གནམ་བྱཱར་འབད་རུང་གནམ་དགུན་འབད་རུང་ད་སྣུམ་འཁོར་འདི་འགྲོ་འགྲུལ་ས་ར་ར་སྦེ་འབད་ཚུགས་མི་ལུ་འདི་གུཌ་ཊོབ་ཨིན་ལགས། གུཌ་ཊོབ་ཟེར་མི་འདི་སི་མེནཊ་གིས་བཟོ་རུང་བཏུབ་པས། བེལེཀ་ཊོབ་གིས་བཟོ་རུང་བཏུབ་པས། བེསི་ཀོརསི་འབད་རུང་བཏུབ་པས། ཇི་ཨེསི་བི་འབད་རུང་བཏུབ་པས་ལགས། དེ་འབདཝ་ད་ག་རི་འབདན་ད་ས་ར་ར་ད་འགྲོ་འགྲུལ་འབད་ཚུགསཔ་སྦེ་ ལགས་སོ། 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 འབྲུག་ཕུན་སུམ་ཚོགས་པའི་ངོ་ཚབ། ད་ཅི་ནཱ་གིས་གསུངས་གནང་དེ་འབདཝ་ལགས། ད་རྒཔོ་འདི་ཚུ་ལུ་དབང་ཚད་བྱིན་དགོ་ཟེར་ལགས། ད་མ་དངུལ་ཁོང་གིས་འཚོལ་ནི་གི་ཏེ་ཁོང་ལུ་ཡང་ཏེ་གོ་སྐབས་བྱིན་དགོ་ཟེར། ད་ཨ་ནི་འབདཝ་ད་ལུ་ཏེ་རྒཔོ་འདི་ཚུ་གིས་མ་དངུལ་འདི་འཚོལ་ནི་གི་དབང་ཚད་འདི་ག་ཏེ་ལྷོདཔ་ཡོད་ག་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ད་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དགོ་ཟེར་བ་ཅིན་དབང་ཚད་སྤྲོད་དགོ་ལགས། རྒཔོ་འདི་ཚུ་ལུ་ལགས། ག་དེམ་ཅིག་ཚུན་ཚོད་ད་གཞུང་གིས་ས་གནས་གཞུང་ལུ་ཏི་རུ་འཚོལ་སྦེ་དེ་ལས་ཏི་རུ་སྤྲོད། དེ་ལས་རྒྱལ་ཁབ་ད་ས་གནས་གཞུང་གིས་ད་ལས་སྣ་འདི་ཚུ་འབད་ཚུགས་ནི་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ད་གཞུང་གིས་སོ་སོ་རྒྱལ་ཁབ་དང་གཅིག་ཁར་འབྲེལ་བ་འཐབ། དེ་ལས་རྒཔོ་འདི་ཚུ་ལུ་དབང་ཚད་བྱིན། དེ་ལས་ཁོ་ལུ་ར་རྒཔོ་འདི་ཚུ་ལུ་ར་ད་ཕར་འབྲེལ་བ་འཐབ་སྦེ་ཏི་རུ་ལས་མར་བཏང་ནི་སྦེ་ཨིན་ལགས། ཐད་རི་བ་རི་ཨིན་ལགས་ཨ་ནི། ལགས་སོ། ལགས་སོ། ལགས་སོ་ལགས། བཀའ་དྲིན་ཆེ། དུས་ཚོད་ཡང་ཨ་ནེམ་ཅིག་སྦེ་རྫོགས་སོ་ཡི། དུས་ཚོད་ག་ར་གི་ཁ་ཐུག་ལས་ཐུགས་ཁར་བསྣམས་ཏེ་གིས་སྦེ་དྲི་བ་ཤ་ར་ར་གསུངས་མས་ལགས། དུས་ཚོད་གནམ་མེད་ས་མེད་འབག་དོ་མེད་འགྱོ་ཡི། བཀའ་དྲིན་ཆེ་ཟེར་ལགས། ད་རིམ་པ་སྐོར་ཐེངས་གཉིས་པ་ནང་ང་བཅས་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན། འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དོན་ཚན་གདམ་ཁ་གནང་ནི་འདི་ཨིན་ལགས། ལགས་སོ། ལྔ་པ་འདི་གདམ་ཁ་གནང་ས་ཨིན། དང་པ་ལས་བཞི་པ་ཚུན་ཚོད་ཡོད་ལགས། དང་པ་ཞུ་གེ་ལགས། དྲི་བ་དང་པ་འདི་གསལ་སྟོན་གནང་དགོ་ནི་མས་ལགས། དྲི་བ་དང་པ་འདི། སྲིད་དོན་ནང་ཨམ་སྲུ་གི་འབྲེལ་གཏོགས་ཟེརཝ་མས་ལགས། ནཱ་ཡང་ཨམ་སྲུ་ཅིག་སྦེ་དོན་ཚན་ཨམ་སྲུ་དང་འབྲེལ་བ་ཡོདཔ་ཅིག་ར་མས་ལགས། ཨ་ནི་གུ་སྐར་མ་3གྱིས་གསལ་བཤད་གནང་ཤིག་ལགས། ལགས་སོ་ལགས། དྲི་བ་འདི་གནམ་མེད་ས་མེད་ཏེ་ཁག་ཆེ་སྦེ་བཞག་དགོ་པས་ལགས། ད་ང་བཅས་བཅའ་མར་གཏོགས་མི་གྲལ་ཁ་ལས་ཏེ་ཨམ་སྲུ་ང་ར་རྐྱངམ་ཅིག་ཨིན་ཟེརཝ་ད་ལུ་ཏེ་ཨམ་སྲུ་དང་འབྲེལ་བའི་གི་དྲི་བ་ཏེ་ཨ་ནི་སྦེ་འོངམ་ད་འདི་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ད་གོ་སྐབས་ཨིན་མས་ལགས། ད་ཅི་ང་གིས་ཞུ་ནི་གི་གོ་སྐབས་མ་ཐོབ་ལགས། ད་ང་བཅས་ཀྱི་ཨམ་སྲུ་འདི་སྲིད་ཚོགས་ནང་ལུ་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ར་གི་འཛམ་གླིང་གི་ཏེ་UN Women Participation གི་ཨ་ནཱ་གི་ནང་ལས་བལྟ་དོ་འབད་བ་ཅིན་འདི་འཛམ་གླིང་ནང་ལུ་ཏེ་ལཱ་གི་གྲུབ་འབྲས་འདི་ལགས། བརྒྱ་ཆ་ལས་འབད་བ་ཅིན་70%ཏེ་ཨམ་སྲུ་གིས་སྦེ་ཏེ་ཨམ་སྲུ་གིས་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་དཔེ་འདི་ལགས། ཁྱིམ་ནང་ལས་ར་བལྟ་རུང་བཏུབ་ཟེར་ཞུ་ནི་ལགས། ང་བཅས་ཀྱི་ཁྱིམ་ནང་ལུ་མཐུ་ཚ་གྱང་ག་དེམ་ཅིག་ཡོདཔ་ཨིན་ན་ཨམ་སྲུ་འདི་ཚུ་ནཱ་ག་ར་གིས་མཁྱེན་ལགས། ད་འགན་ཁུར་ཡང་ང་བཅས་ཨམ་སྲུ་ལུ་ར་མངམ་ཡོད་ཟེར་ཞུ་ནི་ལགས། ད་འགན་ཁུར་འདི་ང་བཅས་ཀྱི་ཨམ་སྲུ་གིས་ཡོད་དེ་འབད་སོང་ཅི་རུང་ཡང་ཏེ་ང་བཅས་ཀྱིས་བཀོ་མ་བཞག་པར་ཏེ་ང་བཅས་ཀྱིས་གདོང་ཁར་ཐོན་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་བཅའ་མར་གཏོགསཔ་ད་ལུ་ཏེ་དཔེ་བཟང་པོ་ཅིག་ཨིན་མས་ཟེར། ད་ང་གིས་ད་ལྟོ་ནཱ་བཅའ་མར་གཏོགསཔ་ད་ལུ་རེ་བ་ཆུང་ཀུ་ཅིག་ཨིན་ལགས་འདི་འདི། ད་ཨ་ནི་རེ་བ་ཆུང་ཀུ་འདི་སྦོམ་བཟོ་ནི་གི་དོན་ལས་ནཱ་ང་བཅས་ཨམ་སྲུ་ག་ར་གིས་ཏེ་སེམས་ཐོན་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨམ་སྲུ་འདི་བཅའ་མར་གཏོགས་ནི་གི་ཐད་ཁར་ལྷོདཔ་འབདཝ་ད་ར་ཏེ་ད་སེམས་ཤུགས་རྐྱངམ་ཅིག་བསྐྱེད་ནི་མེན་པར་ཞིནམ་ལས་ད་ང་བཅས་ཀྱིས་གདོང་ཁར་ཐོན་ཏེ་གིས་ག་ཅི་ལཱ་འབད་དེ་འབད་སོང་ཅི་རུང་ཡང་ཏེ་གྲུབ་འབྲས་འདི་མངམ་ང་བཅས་ཨམ་སྲུ་གིས་ར་སྟོན་ཚུགས་ཟེར་ལགས། ཏེ་ང་བཅས་ཧེ་མ་འབད་བ་ཅིན་འདི་དམངས་གཙོའི་རིང་ལུགས་ནང་ལུ་ཏེ་ཨམ་སྲུ་གི་བཅའ་མར་གཏོགས་མི་གི་གྱངས་ཁ་འདི་གནམ་མེད་ས་མེད་ཉུང་ཀུ་འདུག་ལགས། ད་ཨམ་སྲུ་རེ་རེ་གཉིས་གཉིས་ཀྱིས་ཏེ་གནམ་མེད་ས་མེད་ཏེ་གདོང་ཁར་ཐོན་བཅའ་མར་གཏོགས་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་ལྟོ་སེམས་ཤུགས་ཐོབ་སྟེ་གིས་སྦེ་ད་ལྟོ་གདོང་ཁར་ཐོན་ཏེ་གིས་བཅའ་མར་གཏོགས་མི་འདི་ཅིག་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཨམ་སྲུ་འདི་ད་རྒཔོ་ལོ་དམངས་མི་ལོ་དེ་ལས་ཚོགས་པ་ནང་ལས་ཕར་བཅའ་མར་གཏོགས་མི་གི་གྱངས་ཁ་ཡང་གནམ་མེད་ས་མེད་ཡར་སེང་འགྱོ་སྟེ་གིས་ཡོད་ལགས། ད་ཨ་ནི་ང་བཅས་ཀྱི་ཡར་སེང་འགྱོ་སྟེ་ཡོད་མི་གི་གནད་དོན་འདི་གཞི་འདི་ཏེ་ང་བཅས་ར་གི་ཨམ་སྲུ་འདི་ཚུ་གིས་ཨམ་སྲུ་གཅིག་གི་སེམས་ཤུགས་གཉིས་ཀྱི་སེམས་ཤུགས་བསྐྱེད་པ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་ནཱ་བཅའ་མར་གཏོགས་ཏེ་གིས་སྦེ་འབདཝ་ད་ལུ་དཀའ་ངལ་དང་ཏེ་འདི་ཚུ་འདི་ལེ་ཤ་ར་ཡོད་ལགས། ད་ང་ར་ཨ་ལུ་གི་ཕམ་ཅིག་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་བཅའ་མར་གཏོགས་ནི་གི་ ཏེ་ལཱ་ཕྱེད་ཀ་ལྷོདཔ་ད་ལུ་ཏེ་ད་ལྟོ་ར་ཏེ་བཀོ་བཞག་སྟེ་གི་སྦེ་ཏེ་ང་བཅས་བཅའ་མར་གཏོགས་ནི་གི་སེམས་མེདཔ་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་དེ་ལུ་གནམ་མེད་ས་མེད་ཏེ་སེམས་མ་ཞི་བར་ད་ང་ར་རྐྱངམ་ཅིག་མེན་ཟེར་ང་ར་གིས་མནོ་བསམ་བཏང་སྟེ་གི་སྦེ་བཅའ་མར་གཏོགས་ནི་མི་འོང་ཟེར་རྒྱབ་འགྱེལ་ཏེ་གི་བལྟ་དགོ་ཟེར། ང་བཅས་ར་གི་མ་འོངས་པ་གི་ན་གཞོན་འདི་ཚུ་ལུ་དཔེ་སྟོན་པ་ཅིག་ཨིན་ཟེར། ད་ང་བཅས་བཟུམ་གྱིས་ད་ལྟོ་བཅའ་མར་གཏོགས་ལེགས་ཤོམ་སྦེ་ཡར་སོང་པ་ཅིན་མ་འོངས་པ་ནང་ལུ་ཏེ་ཨམ་སྲུ་འདི་ཚུ་གིས་བཅའ་མར་གཏོགས་ནི་གི་གྱངས་ཁ་འདི་ཏེ་ཡར་སེང་ལོག་ལྟབ་འགྱོ་ནི་གི་གོ་སྐབས་འདུག་ཟེར་མནོ་སྟེ་གི་སྦེ་ཏེ་ང་བཅས་སེམས་ཤུགས་བཏོན་ཏེ་གི་སྦེ་ད་ལྟོ་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས་སོ། ང་ར་དང་གཅིག་ཁར་སྐར་མ་4་གི་གོ་སྐབས་འདི་ཨིན་ལགས། ནཱ་ཁྱོད་ར་ར་འདི་བཅའ་མར་གཏོགསཔ་ཨིན་པས་ཟེར་དེ་འབདཝ་ད་ཨམ་སྲུ་གི་གྱངས་ཁ་ལས་བཅད་སོང་པ་ཅིན་གནམ་མེད་ས་མེད་ཉུང་དྲགས་ཨིནམ་འདི་ང་བཅས་ར་ལོགས་སུ་སྦེ་ཞུ་དགོཔ་མིན་འདུག། མི་གི་མཐོང་སྣང་ནང་ཡང་འདི་མཐོངམ་ཨིན་པས། ང་བཅས་ར་གིས་ཞིབ་འཚོལ་འབད་རུང་ཡང་འདི་མཇལཝ་ཨིན་པས་ཟེར། ཏེ་རྒྱལ་ཡོངས་ཚོགས་སྡེ་ནང་བཟུམ་ཅིག་འབད་རུང་ཨམ་སྲུ་གི་གྱངས་ཁ་5་དེ་ཅིག་ཐོན་པ་ཅིན་ཕུད་རྡོག་གཅིག་བ་གིས་གདམ་འཐུ་མི་གྲུབ་པས་ཟེར་ལགས། ཚོགས་འདུ་ནང་བཟུམ་ཅིག་འབད་བ་ཅིན་སྲིད་ལས་བརྟེན་ཏེ་གི་སྦེ་སྲིད་ཚོགས་ལེ་ཤ་འབདཝ་ད་ཨམ་སྲུ་ཁ་ཡང་འདི་འགྱོཝ་མས། ཨིན་དེ་གི་སྦེ་འབད་རུང་ནཱ་ཏེ་གདམ་འཐུ་གྲུབ་རན་ད་རེ་རེ་གཉིས་གཉིས་བ་གིས་མིན་འདུག་ཟེར། ང་བཅས་ར་གི་རྒྱལ་ཁབ་ནང་མི་རློབས་བཅའ་སྒོ་རྐྱབ་འདྲཝ་ཅིག་འབད་བ་ཅིན་ཕོ་དང་མོ་འདི་བརྒྱ་ཆ་50་50་ཧ་ལམ་འདྲན་འདྲ་གི་རྩིས་ཨིན་ལགས། ཨིན་དེ་གི་སྦེ་འབད་རུང་ཨམ་སྲུ་གིས་ཨམ་སྲུ་ལུ་ར་རྒྱབ་སྐྱོར་མེད་པའི་གི་གནས་སྟངས་ཅིག་མི་གཟིགས་པས་ག་ཟེར་ལགས། ད་ཨམ་སྲུ་གིས་ཨམ་སྲུ་རྒྱབ་སྐྱོར་འབད་དགོ་ཟེར་ད་སླབ་ད་ལུ་ཚོགས་རྒྱན་ཨིན་ཅི་མིན་ཅི་ཨམ་སྲུ་གིས་ཨམ་སྲུ་ལུ་ར་བཙུགས་དགོ་ཟེར་འདི་ང་ཞུ་ནི་མེད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དོན་འདི་ཨམ་སྲུ་གིས་ཨམ་སྲུ་རྒྱབ་སྐྱོར་འབད་དགོ་ཟེར་བ་ཅིན་ཕོ་སྐྱེས་ཀྱིས་ཕོ་སྐྱེས་རྒྱབ་སྐྱོར་འབད་དགོ་པས་ལགས། ད་ཨ་ནི་འདི་ང་བཅས་ཀྱིས་ད་ཨམ་སྲུ་གིས་ཨམ་སྲུ་རྒྱབ་སྐྱོར་འབད་དགོ་ཟེརཝ་ད་ལུ་ཏེ་ཨམ་སྲུ་གིས་རང་རང་སོ་གི་ཁམས་ཁྲེལ་དང་མི་ཁ་འཚོལ་ནི་དང་ལྕོགས་གྲུབ་ཡོད་མི་ཨམ་སྲུ་གིས་ར་མཁྱེན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཨམ་སྲུ་གིས་ཨམ་སྲུ་རྒྱབ་སྐྱོར་འབད་དགོ་ཟེརཝ་ད་ལུ་ཨིན་ཅི་མིན་ཅི་གདོང་ཁར་ཐོན་ཏེ་གི་སྦེ་ར་ཏེ་ཚོགས་རྒྱན་བཙུགས་ཏེ་གི་ར་ཨམ་སྲུ་འདི་ཡར་དཔོན་སྦེ་བཏང་དགོ་ཟེར་ཏེ་ང་འདི་ཐད་རི་བ་རི་སྦེ་ང་ཞུ་ནི་མེད། འདི་ཨམ་སྲུ་འདི་ཚུ་གི་ཕྱག་ལུ་ཨིན་ལགས། ལགས་སོ། ང་བཅས་ར་གི་རྒྱལ་ཁབ་ནང་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་འབདཝ་ད་ཁྲིམས་ལས་བརྟེན་ཏེ་གི་སྦེ་ཨམ་སྲུ་གི་ཐོབ་དབང་ལུ་ཐོ་རྐྱབ་མི་ག་ཡང་མིན་འདུག་ལགས། དོན་ཚན་ག་ཅི་ནང་འབད་རུང་ཁྲིམས་ག་ཅི་ནང་འབད་རུང་ཐོ་མི་རྐྱབ་པས་ཟེར། ཨིན་རུང་ཨམ་སྲུ་གིས་ད་རེས་ཕོ་སྐྱེས་དང་འདྲན་འདྲ་སྦེ་གདོང་ཁར་ཐོན་མ་ཚུགས་མི་འདི་སྟབས་མ་བདེཝ་ཅིག་ཡོདཔ་བཟུམ་སྦེ་ར་ག་ར་གིས་དེ་སྦེ་ཤེསཔ་ཨིན་པས་ཟེར། སྟབས་མ་བདེཝ་འདི་ག་ཅི་ཨིནམ་བཟུམ་སྦེ་གཟིགསཔ་མས་ལགས། ད་ང་བཅས་ཨམ་སྲུ་གིས་ཨམ་སྲུ་དགོངས་པ་ཁྲེལ་ལགས། ང་བཅས་ཨམ་སྲུ་གིས་ཨམ་སྲུ་ཐོ་ག་དེ་སྦེ་ཕོགཔ་མས་ཟེར་བ་ཅིན་མང་ཤོས་ར་ང་བཅས་ཨམ་སྲུ་ལུ་འདི་ཁྱིམ་ནང་གི་ལཱ་ལེ་ཤ་འདུག་ལགས། ཨ་ནི་གི་ཐོ་འདི་གིས་ལུས་མས་ཟེར་ལགས། དེའི་ནང་དུ་ལས་ང་བཅས་ཨམ་སྲུ་ལུ་སྤོབས་ཏེ་ཟེར་ཟེར་ཕོ་སྐྱེས་བཟུམ་སྦེ་མིན་འདུག་ལགས། ང་བཅས་ཨམ་སྲུ་འདི་ཚུ་མང་ཤོས་ར་ཏེ་གནམ་མེད་ས་མེད་ངོ་ཚ་སྟེ་གི་སྦེ་རང་གི་ནང་ན་ཡོད་མི་གི་བློ་རང་གི་ནང་ན་ཡོད་མི་གི་བསམ་གྱི་དོན་འདི་རོགས་ལུ་སླབ་ནི་དང་རོགས་ལུ་ད་གཅིག་མཐུན་དུ་རྐྱབ་ནི་འདི་གནམ་མེད་ས་མེད་ཚིག་མས་ལགས། ཏེ་ཕོ་སྐྱེས་ཨིན་ཏེ་འབད་བ་ཅིན་འདི་ཏེ་རོགས་ད་རེས་ནཱ་ལས་འགྱོ་བའི་གི་ནཱ་ལས་ཉིནམ་ནཱ་ལས་སྒོ་ཁ་ལས་ཐོན་མི་གི་ཉིནམ་ལས་འགོ་བཟུང་སྟེ་གི་སྦེ་ཏེ་ཚ་གྱང་གནམ་མེད་ས་མེད་ཏེ་ལང་དགོཔ་མིན་འདུག་ཟེར་ཞུ་ནི་ལགས། ང་བཅས་ཨམ་སྲུ་གི་ཐད་ཁར་འབདཝ་ད་ལུ་ཁྱིམ་གྱི་ཏེ་གོམ་ཐེངས་ཅིག་ཕྱི་ཁར་སྤོཝ་ཅིག་ར་ཏེ་ང་བཅས་ཀྱི་ཁྱིམ་ནང་གི་བཟའ་ཚང་དང་ཏེ་ཁྱིམ་ནང་གི་ཕམ་སྤུན་ཆ་གི་དེ་ལས་ཨ་ནི་གི་ཚ་གྱང་འདི་ད་གནས་སྟངས་ལེ་ཤ་འདུག་ཟེར་ཞུ་ནི་ལགས། ལགས་སོ། ད་ཨམ་སྲུ་གི་དོན་ལུ་རྒྱབ་སྐྱོར་ཅིག་འབད་དེ་གི་སྦེ་ཨམ་སྲུ་འདི་བཅའ་མར་གཏོགས་ནི་ཡོདཔ་སྦེ་སྲིད་དོན་ནང་ལུ་བཟོ་དགོཔ་འདྲཝ་ཅིག་འབད་བ་ཅིན་ཨམ་སྲུ་གིས་སྦེ་ར་ཐབས་ཤེས་ཅིག་སྒྲིག་དགོཔ་བཟུམ་སྦེ་ཚོརཝ་མས་ལགས། ད་ག་ནཱ་བཟུམ་ཅིག་འབད་བ་ཅིན་རྫོང་ཁག་དཔེ་སྟོན་གྱི་རྫོང་ཁག་ཅིག་ཨིན་པས་ཟེར་ལགས། སྐབས་དང་པ་དང་གཉིས་པ་ཚུ་ཨམ་སྲུ་ལེ་ཤ་ཅིག་གདམ་འཐུ་གྲུབ་སྟེ་ཡོད་ལགས། ནཱ་ལས་ལེ་ཤ་ཅིག་མེན་པར་གཉིས་དེ་ཅིག་གི་རྩིས་མས། ད་ཐད་དོ་ལགས། ཨ་ནི་འབདཝ་ད་ཨམ་སྲུ་གི་དོན་ལུ་ཨམ་སྲུ་གི་གོ་སྐབས་ཅིག་བཟོ་དགོ་པ་ཅིན་ནཱ་སྲིད་དོན་ནང་བཅའ་མར་གཏོགསཔ་ཨིན་པས་པ་ལགས། ནཱ་གིས་སྲིད་ལས་བརྟེན་ཏེ་གི་སྦེ་ཐབས་ལམ་ཅིག་བཟོ་སྟེ་ཐབས་ཤེས་ཅིག་བཟོ་སྟེ་ཁས་བླངས་ཀྱི་རིམ་པ་རེ་ཡོད་ག་ལགས། ང་བཅས་ཀྱི་ཨམ་སྲུ་གིས་ཨམ་སྲུ་ལུ་བློ་སྟོབས་བསྐྱེད་ནི་གི་དོན་ལས་འདི་ང་བཅས་ཀྱིས་ད་ཁོང་འདི་ཚུ་ལུ་ཨིན་ཅི་མིན་ཅི་འདི་ནང་བཅའ་མར་གཏོགས་དགོ་སྨ་རེ་ད་ཁྱོད་འོང་དགོ་སྨ་རེ་ཟེར་མི་འདི་ང་བཅས་ཀྱིས་དེ་སྦེ་སླབ་ནི་གི་འདི་མེད་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ང་བཅས་ནང་ན་ལས་ར་ཏེ་སྤྲོ་བ་ཅིག་འོང་དགོ་པས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་གདོང་ཁར་ཐོན་ནི་གི་དོན་ལས་ཏེ་གོ་སྐབས་ཅིག་དགོ་པས། ད་ལྟོ་ནཱ་གིས་གསུངས་མི་གོ་སྐབས་ཅིག་ག་དེ་སྦེ་བཟོ་ནི་སྨོ་ཟེར། གོ་སྐབས་འདི་ཏེ་ལེ་ཤ་ར་ཡོད་ལགས་ང་བཅས་ཀྱི་ནང་ལུ། ད་གོ་སྐབས་ཟེར་སླབ་ད་ལུ་ད་ང་བཅས་ཀྱི་ད་གཡུས་སྒོ་ནང་ལས་སྦེ་འགྱོ་བ་ཅིན་རིག་རྩལ་གྱི་ལགས་ང་བཅས་ཀྱི་སྨོ་ལགས། ན་གཞོན་འདི་ཚུ་ལུ་རིག་རྩལ་ག་དེ་སྦེ་བྱིན་ནི་ན་ཨ་ནི་ཚུ་གི་གོ་སྐབས་ད་ག་ར་འདྲ་མཉམ་འདྲ་མཉམ་སྦེ་བྱིན་དགོ་ཟེར་ཞུ་ནི། དེ་འབདཝ་ད་གདོང་ཁར་ཐོན་ཏེ་གི་སྦེ་བཅའ་མར་གཏོགས་ནི་གི་གོ་སྐབས་འདི་དཔེ་ང་བཅས་ཀྱིས་སྟོན་དགོ་ཟེར་ཞུ་ནི་ལགས། ད་ལྟོ་ང་ནཱ་ལུ་གདོང་ཁར་ཐོན་ཏེ་གི་བཅའ་མར་གཏོགས་མི་འདི་ཡང་ཏེ་ང་བཅས་ར་གི་ཧེ་མ་ཏེ་ང་བཅས་ར་ནཱ་དར་དཀར་ནང་ལུ་ཏེ་ཨམ་རྒཔོ་གཉིས་ཡོད་པ་ལས་བརྟེན་ཏེ་གི་འདི་ཚུ་གིས་ང་བཅས་ལུ་སེམས་ཤུགས་བསྐྱེད་དེ་གི་ཏེ་ང་བཅས་ད་ལྟོ་དཔའ་ཉམས་ཀྱི་ཐོག་ལས་སྦེ་དར་དཀར་ནང་ལུ་ཏེ་ང་བཅས་ཨམ་སྲུ་ལུ་རྒྱབ་སྐྱོར་འདི་འདུག་ཟེར་ལགས། རྒྱབ་སྐྱོར་མེདཔ་འདི་མེན་མས་ཟེར། དེ་འབདཝ་ད་རང་གི་གདོང་ཁར་ཐོན་ཏེ་གི་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་བའི་འདི་ཨ་ནི་འདི་རང་གི་ཁ་ཐུག་ལས་ཏེ་སེམས་ཁར་དྲན་ཞིནམ་ལས་ད་ལྟོ་ཚུན་ཚོད་རང་གིས་བཅའ་མར་གཏོགས་ཏེ་འབད་སོ་ཅི་རུང་ཏེ་རྒྱབ་བཤུད་མ་རྐྱབ་པར་སྦེ་ད་ལྟོ་ཡོད་མི་འདི་ཏེ་ཨ་ནི་ཨིན་ཟེར་ཞུ་ནི་ལགས། སྲིད་བྱུས་ཀྱི་ཐབས་ལམ་ཅིག་ཡོདཔ་སྦེ་མི་གཟིགས་པས་ག་ལགས། སྲིད་བྱུས་ཀྱི་ཐབས་ལམ་སྦེ་ ག་ཅི་བཟུམ་ཅིག་ཡོད་པ་ཅིན་ཨམ་སྲུ་གི་གདོང་ཁར་འཐོན་ནི་མས་ལགས། ད་ང་བཅས་ཀྱི་སྲིད་བྱུས་ཀྱི་ཐད་ཁར་ལྷོདཔ་ད་ལུ་འདི་ཨམ་སྲུ་འདི་ཚུ་ལུ། ལགས་སོ་ལགས་སོ། འཕྲོ་མཐུད་འདི་ནཱ་ངོ་ཚབ་ལྔ་གི་ནང་འཁོད་ནང་གྲོས་བསྡུར་འབདཝ་ད་ཐོན་འོང་ག་མི་ཤེས་ལགས། ཡོད་ག་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱི་དྲི་བ། ད་ཅི་ཨ་ནི་མི་སྡེ་བརྡ་བརྒྱུད་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཚོགས་རྒྱན་བཙུགས་མི་འདི་ཕོ་སྐྱེས་བ་ཨམ་སྲུ་མངམ་མས་ཟེར་ཞུ་ནི་ལགས། ཏེ་གཞུང་གི་གོ་སྐབས་དཔེ་ཆ་བལྟཝ་ད་ལུ་ཏེ་གོ་སྐབས་ད་ཕོ་དང་མོ་ལུ་འདྲ་འདྲ་ར་བྱིན་མས། དེ་འབདཝ་ད་སྤྱི་ཚོགས་ནང་ལུ་ཨམ་སྲུ་ཨ་ཙི་ཉུང་མས། ཏེ་ནཱ་གི་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་སྤྱི་ཚོགས་ནང་ལུ་ཨམ་སྲུ་ཏེ་ཨིང་སྐད་ནང་འབད་བ་ཅིན་ཀོ་ཊ་ཨིན་མས་ལགས། བརྒྱ་ཆ་ཏེ་རོགས་མར་རྒྱ་གར་རྒྱལ་ཁབ་ནང་ལུ་མར་འབད་བ་ཅིན་བརྒྱ་ཆ་20ཨམ་སྲུ་ཐོབ་ཟེར། ཏེ་ནཱ་ཨམ་སྲུ་ཐོན་མི་མ་པ་ལས་མེད་པ་ཅིན་ཏེ་དེ་སྦེ་ཏེ་ད་ཁོང་བརྒྱ་ཆ་ཨ་ནེམ་ཅིག་ཐོབ་ཟེར་ཨ་ནི་སྦེ་བཞག་པ་ཅིན་ཏེ་ཁྱོད་རའི་ཁ་ཐུག་ལས་ཨ་ནི་ལུ་རྒྱབ་སྐྱོར་ཡོད་ག་མེད་ག་ཟེར་ལགས། ད་ང་བཅས་ཀྱི་ཁ་ཐུག་ལས་འདི་དེ་བཟུམ་ཅིག་འདི་རྒྱབ་སྐྱོར་དགོཔ་སྦེ་མཐོངམ་མས་ལགས། དེ་འབདཝ་ད་ལུ་འདི་རྒྱབ་སྐྱོར་དགོ་ཟེར་སླབ་ད་ལུ་འདི་ནང་ལུ་ཏེ་མ་བཏུབ་ག་ཅི་འབྱུང་ནི་ཉེན་ཁ་འདུག་ཟེར་བ་ཅིན་ད་ཨ་ནི་ཨམ་སྲུ་འདི་ཏེ་མོ་འདི་ཀོ་ཊ་ལས་བརྟེན་ཏེ་གིས་ཐོབ་ཐོབཔ་ཨིན་ཟེར་ཏེ་གནམ་མེད་ས་མེད་ཡིད་ཆེས་མི་སྐྱེ་ནི་མས་ཟེར་ཞུ་ནི་ལགས། ད་ཡིད་ཆེས་སྐྱེ་དགོ་པ་ཅིན་ང་བཅས་ད་ད་ལྟོ་ནཱ་གྲོས་བསྡུར་འཐབ་དོ་བཟུམ་སྦེ་ར་ད་ཨ་ནི་འགྲན་བསྡུར་འཐབ་སྟེ་གིས་ར་ཏེ་གོ་སྐབས་ལེན་པ་ཅིན་གནམ་མེད་ས་མེད་ཏེ་ཡིད་ཆེས་དང་ལྡན་ནི་འདུག་ཟེར། ད་ཀོ་ཊ་གི་བཟུམ་ཅིག་གིས་བཞག་པ་ཅིན་འདི་ད་རོགས་གཞན་མི་འདི་ཚུ་གིས་གནམ་མེད་ས་མེད་དམའ་ཕབ་རྐྱབ་ནི་གི་ཉེན་ཁ་སྦོམ་འདུག་ལགས། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ་ལགས། མ་པ་ང་གི་ཀོ་ཨེསི་ཤཱན་དྲི་བ་འདི་ད་ཅི་ཡང་བཀོད་ཡི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ད་རྒྱབ་སྐྱོར་ཡོད་ག་ལགས། ད་ད་ཅི་འདི་ད་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་བརྒྱ་ཆ་ལས་30་དེ་ཅིག་འདི་ཚོགས་པ་རེ་རེ་ནང་ཨམ་སྲུ་ངོ་ཚབ་དགོཔ་སྦེ་ཨིན་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ནཱ་གིས་རྒྱབ་སྐྱོར་ཡོད་ག་ལགས། ད་ད་ལྟོ་བཟུམ་ཅིག་ནང་འབད་བ་ཅིན་འདི་ད་ང་བཅས་མི་སེར་འདི་ཚུ་ག་ར་གིས་བཏུབ་ད་ཀོ་ཊ་ཡོདཔ་སྦེ་བཟོ་ནི་གི་ཏེ་ང་བཅས་ཀྱིས་ཐག་གཏོགས་མི་ཚུགས་ཟེར་ཞུ་ནི་ལགས། ང་བཅས་ར་གི་འབྲུག་རྒྱལ་ཁབ་ཀྱི་ཨམ་སྲུ་འདི་ཚུ་ག་ར་གིས་ཁ་འཆམ་དགོ་ཟེར་ཞུ་ནི་ལགས། ད་ཨིན་མས་ཐད་རི་བ་རི་ང་བཅས་ཨམ་སྲུ་ལུ་ཀོ་ཊ་འདི་ཨིན་ཅི་མིན་ཅི་དགོཔ་སྦེ་འདུག་ཟེར་བ་ཅིན་འདི་ད་དགོཔ་སྦེ་ར་བཟོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ལགས་སོ། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ། ལགས་སོ་ལགས། ད་ལྟོ་དོན་ཚན་ཕོ་མོ་འདྲ་མཉམ་ཨིན་མས་པ་ལགས། དེ་ལས་ཕོ་མོ་འདི་ང་བཅས་སྲིད་ཚོགས་ནང་བཅའ་མར་གཏོགས་དགོ་པའི་མོ་འདི་ལགས། ད་ནཱ་ལུ་ང་རའི་ཁ་ཐུག་ལས་འབད་རུང་ལགས། ཏེ་གནམ་མེད་ས་མེད་ཁག་ཆེཝ་སྦེ་ར་མཇལ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ཏེ་ང་བཅས་ར་ཨམ་སྲུ་འདི་ཚུ་གིས་ཏེ་གདོང་ཁར་འཐོན་ཏེ་གིས་སྦེ་ཏེ་གོ་སྐབས་འདི་མ་ལེནམ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ལུ་ཏེ་ང་བཅས་ར་ན་གཞོན་འདི་ཚུ་ལུ་ཨ་ནི་སེམས་ཤུགས་བསྐྱེད་ནི་འདི་མར་འབབ་འགྱོ་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་ཅི་ནཱ་ལས་ཀོ་ཊ་འབད་རུང་ད་ཀོ་ཊ་ད་སེམས་ཏོག་ཏོ་འདི་མིན་འདུག་ཟེར་གསུངས་ཏེ་ནཱ་གིས་ལགས། ད་ཐབས་ཤེས་གསརཔ་ང་བཅས་ར་ཨམ་སྲུ་འདི་ཚུ་གདོང་ཁར་འཐོན་ཏེ་གིས་སྦེ་སྲིད་ཚོགས་ནང་བཅའ་མར་གཏོགས་ནི་གི་གོ་སྐབས་བྱིན་ནི་དེ་ལས་ཐབས་ཤེས་གསརཔ་དང་རིག་པ་གསརཔ་ག་ཅི་ག་ཅི་འབད་ན་ནཱ་གིས་ད་དམངས་ལུ་གསུང་བ་ཅིན་རོགས་ནཱ་སྦྱང་རྟོགས་གསན་ཞུ་མི་འདི་ཚུ་ལུ་ཁེ་ཕན་ཅིག་འབྱུང་ནི་མས་པ་ལགས། ཤུལ་ལས་ང་བཅས་མངམ་ཐོག་ལེ་ཤ་འོང་ནི་མས་ཨམ་སྲུ་ཚོགས་པ། ད་ང་བཅས་ཀྱི་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་ལོ་15ཙམ་ཅིག་འགྱོ་ནུག་ཟེར་ཞུ་ནི་ལགས། ད་དམངས་གཙོའི་རིང་ལུགས་འགོ་བཙུགས་པའི་གི་ཧེ་མ་གནམ་ལོ་2008ཀྱི་སྐབས་ལུ་འདི་ཨམ་སྲུའི་གྱངས་ཁ་འདི་ག་ཅི་ཡང་མིན་འདུག་ཟེར་ཞུ་ནི་ལགས། བཅའ་མར་གཏོགས་མི་འདི། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་ཏེ་བརྒྱ་ཆ་ལས་འབད་བ་ཅིན་འདི་བརྒྱ་ཆ་ཨ་ཙི་ཡར་སོང་ནུག་ཟེར་ཞུ་ནི་ལགས། ད་ང་བཅས་ཀྱི་ཨམ་སྲུ་གི་ནང་ལས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་12དེ་ཅིག་ལགས། ང་བཅས་ར་གི་སྲིད་ཚོགས་ནང་ལུ་བཅའ་མར་གཏོགས་ནི་གི་འདི་ཨམ་སྲུ་གི་གྱངས་ཁ་ཡར་སོང་ནུག་ཟེར་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཨམ་སྲུ་གི་གྱངས་ཁ་འདི་གནམ་མེད་ས་མེད་ཡར་སོང་འགྱོ་ནུག་ལགས། ད་ང་བཅས་ར་གི་ད་ལྟོ་ཨམ་སྲུ་གི་བཅའ་མར་གཏོགས་ནི་ཟེརཝ་ད་ལུ་ད་ལྟོ་རྒཔོ་དམངས་མི་དེ་ལས་ཨ་ནཱ་ལས་ཚོགས་པ་འདི་ཚུ་གི་གྱངས་ཁ་བལྟ་བ་ཅིན་ད་ཨམ་སྲུ་གི་གྱངས་ཁ་འདི་བརྒྱ་ཆ་ལས་འབད་བ་ཅིན་འདི་བརྒྱ་ཆ་30ཡར་སོང་འགྱོ་སྟེ་གིས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཨམ་སྲུ་འདི་ད་ལྟོ་གདོང་ཁར་ཐོན་ཏེ་གིས་སྦེ་བཅའ་མར་གཏོགས་དགོཔ་བཟུམ་ཅིག་འབད་བ་ཅིན་ད་མ་འོངས་པ་ནང་ལུ་འབད་བ་ཅིན་འདི་བཅའ་མར་གཏོགས་མི་འདི་ཨམ་སྲུ་འདི་དེ་བ་མངམ་ལགས། ག་གིས་སླབ་ཤེས་ལགས། ཡང་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་80དེ་ཅིག་འོང་ག་སླབ་མི་ཤེས་ཟེར་ཞུ་ནི་ལགས། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱི་དྲི་བ་ཡོད་པ་ཅིན། ལགས་སོ་ལགས། ད་གོ་སྐབས་ཅིག་ཞུ་ད་གེ་ཟེར་ཞུ་ནི། ད་ང་བཅས་ཨམ་སྲུ་ཚུ་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ཚོགས་ཁང་ནང་ལུ་ལྷོད་དེ་གིས་སྦེ་ད་ཨམ་སྲུ་ཚུ་གི་དཀའ་ངལ་སེལ་ཐབས་ཀྱི་དོན་ལུ་ཨམ་སྲུ་ར་ལྷོད་དགོ་ཟེར་བའི་གི་ལ་ལུ་གིས་བསམ་འཆར་བཀོད་མི་སྡོད་ནི་འདུག་ལགས། ཏེ་ཨ་ནི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་ཁང་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནང་སྟེ་གིས་སྦེ་ཏེ་མ་འདྲཝ་རིགས་མ་འདྲཝ་ད་ག་ར་གིས་ཁྲིམས་དང་ལམ་ལུགས་དང་སྲིད་བྱུས་འདི་ཚུ་ལེ་ཤ་གིས་ར་བརྩམ་དགོ་པས་ལགས། ད་ཨ་ནི་བཟུམ་ཨིནམ་འདྲཝ་ཅིག་འབད་བ་ཅིན་ད་དཔེ་འབད་བ་ཅིན་ང་བཅས་ར་ད་དབང་པོ་གོང་མ་ག་མ་ཚང་མི་འདི་ཚུ་གིས་ཏེ་ང་བཅས་ཀྱིས་ཁོང་གི་ཕན་ཐབས་ཀྱི་དོན་ལུ་ད་ཚོགས་ཁང་ནང་ལུ་གསུང་གྲོས་གནང་དགོ་ལགས། ད་ཨ་ནི་བཟུམ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་ཡང་ཐོབ་ནི་གི་གོ་སྐབས་བཟོ་དགོ་པའི་གི་གནས་སྟངས་གུ་འགྱོཝ་མས་ག་ཟེར་ལགས། ལགས་སོ་ལགས། ཁ་ཙ་ཉིནམ་ནཱ་ང་བཅས་ར་གི་བྷུ་ཊཱན་རྟེན་འབྲེལ་གྱི་འདེམས་ངོ་ཉི་མ་གིས་གསུངས་དེ་ལགས། ང་བཅས་ནཱ་ཕོ་སྐྱེས་ཀྱི་གྲལ་ལས་ཨམ་སྲུ་ཅིག་ཡོདཔ་ད་གནམ་མེད་ས་མེད་དྲག་པས་ཟེར། ཏེ་བཅོ་ཁ་ཡང་རྐྱབ་ཚུགས་པས་ཟེར། ཏེ་ ང་བཅས་ར་གིས་བློ་ཅིག་འཐེནམ་ད་ལུ་ཏེ་ང་བཅས་ར་གི་བར་ན་ལུ་ཏེ་འཐབ་འཛིང་མ་འགྱོ་ནི་གི་ཐབས་ལམ་ལུ་ང་བཅས་ཀྱི་ཨམ་སྲུ་འདི་ཡོད་པའི་སྒང་ལས་ཏེ་གནམ་མེད་ས་མེད་ཁེ་ཕན་འདུག་ཟེར། ཏེ་ཨ་ནི་འབདཝ་ད་ལུ་ང་གིས་འབད་དེ་འབད་ས་ཅིག་རུང་ང་བཅས་ར་གི་ཡར་ཚོགས་ཁང་ནང་ལུ་ཨམ་སྲུ་ཡོདཔ་དང་མེདཔ་གི་ཁྱད་པར་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨམ་སྲུ་འདི་ཡར་ཚོགས་ཁང་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ཕོ་སྐྱེས་འདི་ཚུ་གིས་མང་ཤོས་ར་ཏེ་ཁོང་ར་གི་སྤྲོ་བ་དང་འཁྲིལ་ཏེ་གིས་སྦེ་ཡར་ལུ་ཏེ་ལཱ་འབད་ས་མཐོངམ་ད་ལུ་ང་བཅས་ཨམ་སྲུ་གི་ད་ཨམ་སྲུ་དང་ཨ་ལུ་གི་འབྲེལ་བ་ལུ་ཏེ་ཞུ་མི་ག་ཡང་མེད་པའི་སྒང་ལས་ཏེ་ང་བཅས་ཨམ་སྲུ་འདི་ཚུ་གིས་དེ་ནང་ལུ་ད་ཨ་ནི་མི་བཏུབ་པས་ཟེར་ཨ་ནི་བཟོ་དགོཔ་འདུག་ཟེར་ཏེ་མང་ཤོས་ར་རྩིས་ཞུ་སྟེ་རང་ཨམ་སྲུ་དང་ཨ་ལུ་གི་ཁྲིམས་དང་སྲིད་བྱུས་ལུ་ར་ཏེ་གཙོ་བཏོནམ་མས་ཟེར་ཞུ་ནི་ལགས། ལགས་སོ། སྐར་ཆ་དག་པ་ཅིག་ར་མས་ལགས། མཇུག་གི་གོ་སྐབས་ཅིག་ང་ར་གིས་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ཀྱི་དམིགས་གཏད་ཅིག་2030གི་ནང་འཁོད་ནང་འཛིན་སྐྱོང་དང་བཀོད་ཁྱབ་ཀྱི་གནས་ཚད་ནང་ཨམ་སྲུ་དང་ཕོ་སྐྱེས་བརྒྱ་ཆ་50་50་བཟོ་ནི་ཅིག་ཡོད་པ་ལགས། འདི་འགྲུབ་ཚུགསཔ་བཟུམ་སྦེ་གཟིགསཔ་མས་ག་ལགས། ཏེ་ང་གིས་འབད་བ་ཅིན་འདི་འགྲུབ་ཚུགས་ཟེར་མནོཝ་མས་ལགས། ད་ལྟོ་ང་བཅས་ཀྱི་བཅའ་མར་གཏོགས་མི་གི་ཨམ་སྲུ་འདི་ཚུ་གི་བཅའ་མར་གཏོགས་མི་གི་གྱངས་ཁ་དང་འཁྲིལ་ཏེ་སྦེ་བལྟཝ་ད་ལུ་ལགས་སོ། ཏེ་གོ་སྐབས་འགྲུབ་ཚུགསཔ་འདྲཝ་ཅིག་འབད་བ་ཅིན་དུས་ཚོད་དེམ་ཅིག་སྦེ་ཚང་སོ་ཡི། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་རིམ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་དྲི་བ་བདམས་ཐོན་དོན་ཚན་གདམ་ཁ་རྐྱབ་སྦེ་གསལ་བཤད་གནང་ནི་འདི་ཨིན་ལགས། ད་དོན་ཚན་དང་པ་དང་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་གདམ་ཁ་རྐྱབ་ཚར་ཡི། གཉིས་པ་གསུམ་པ་བཞི་པ་ལས། གསུམ་པ་ཞུ་གེ་ལགས། དྲི་བ་གསུམ་པ། དྲི་བ་གསུམ་པ་འདི་གསལ་སྟོན་གནང་དགོ་ནི་མས། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་དོན་ཚན་འདི་ཨིན་པ་ཅིན་གནས་རྩ་ཅན་ཟེརཝ་མས་ལགས། གནས་རྩ་ཅན་ཟེར། གནས་རྩ་ཆེ་ཏོག་ཏོ་ཡོད། ལགས་སོ་ལགས། ད་གནས་རྩ་ཅན་ཟེརཝ་ད་ལུ་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་རྩེ་ས་བཟུམ་ཅིག་འབད་བ་ཅིན་ཏེ་ད་གནས་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་མར་གཙང་ཁ་ལུ་འབད་བ་ཅིན་ཏེ་གཙང་ཁ་ལུ་ཡང་ཏེ་ལྟ་ཅི་ཟེར་ཏེ་ནཱ་ལུ་འབད་བ་ཅིན་རྡོ་ནམ་མཁའི་ཀཝ་ལུ་ཏེ་མ་ངེས་རང་ལུ་ཨ་ནི་ཚུ་གནས་རྩ་ཅན་འདི་ཏེ་ཅིག་ང་བཅས་གནམ་མེད་ས་མེད་ལམ་སྲོལ་ནང་ལུ་འཁྲིལ་ཏེ་འབད་ཞུ་རུང་ཏེ་འདི་གནམ་མེད་ས་མེད་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནང་སྲིད་ཀྱི་ལྷན་ཁག་གི་འོག་ལུ་ཏེ་གནས་འདི་ནང་ལུ་ཏེ་ལས་ཁུངས་ཅིག་ར་གཞི་བཙུགས་འབད་དེ་ཟེར་ཞུ་ནི་ལགས། དེ་ལས་ཅིག་ཏེ་གནས་རྩ་ཅན་འདི་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ནང་ལུ་ཏེ་ག་ཅི་ཁེ་ཕན་འདི་འོང་ཟེར་བ་ཅིན་ཏེ་ང་བཅས་ར་ལྟ་བཤལ་འདི་ཚུ་ཨིན་ལགས། ད་རེས་ནངས་པ་ང་བཅས་རའི་རྒྱལ་ཁབ་འདི་ལྟ་བཤལ་འདི་རང་བཞིན་གནས་སྟངས་དང་ཏེ་ལམ་ལུགས་ལུ་བརྟེན་ཏེ་རྐྱངམ་ཅིག་མེན་པར་ད་ང་བཅས་རའི་གནས་རྩ་ཅན་འདི་ཚུ་ལུ་ཏེ་གཞི་བཞག་སྟེ་གིས་སྦེ་ཏེ་ཨ་ནཱ་ལུ་ཏེ་གཙོ་བོ་བཏོན་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ར་ད་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གནས་རྩ་ཅན་ཚུ་ག་ཏེ་ག་ཏེ་ར་ཡོད་ཟེར་བ་ཅིན་ཏེ་ཧ་ལམ་ཏེ་འཛམ་གླིང་རྒྱལ་ཁབ་ནང་ལུ་མར་ཡོངས་གྲགས་སྦེ་མཁྱེན་ཚུགས་མི་མཐོང་ཚུགས་མི་གི་གནས་རྩ་ཅན་ཏེ་ང་བཅས་ར་ཡར་ཐིམ་ཕུག་ལུ་འབད་བ་ཅིན་ཐིམ་ཕུག་ཏེ་ཀུན་གསལ་ཕོ་བྲང་མས་ལགས། ཏེ་ཕར་ལྷུན་རྩེ་ལུ་འབད་བ་ཅིན་རྟ་ཀི་ལ་ཨིན་མས་ལགས། ཏེ་ཨ་ནི་འབད་སྒང་ལས་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་འོངམ་ད་ཡང་ཏེ་ད་ས་གནས་གཅིག་ནང་ལུ་རྐྱངམ་ཅིག་མེན་པར་ཏེ་གནས་རྩ་ཅན་ལས་བརྟེན་ཏེ་གིས་སྦེ་ཏེ་ལྟ་བཤལ་པ་འདི་ཚུ་བགོ་བཤའ་རྐྱབ་སྦེ་འགྱོཝ་ད་ལུ་རྫོང་ཁག་ནང་ལས་མར་བགོ་བཤའ་རྐྱབ་འགྱོཝ་ད་ལུ་འོང་འབབ་འདི་ཚུ་ཡང་ཏེ་བགོ་བཤའ་རྐྱབ་སྟེ་གིས་སྦེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་གི་ཏེ་ད་ཏེ་གནས་རྩ་ཅན་དང་གཅིག་ཁར་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གཅིག་ང་བཅས་ར་གི་ཏེ་ཁྲིམས་ལུགས་ལམ་ལུགས་འདི་ཚུ་ཡང་ཏེ་ད་གནས་རྩ་ཅན་འདི་ཚུ་ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་འདི་ཚུ་ཏེ་འགྱོ་བའི་སྐབས་ད་ལུ་འགྱོ་འགྱོཝ་ད་ལུ་ཏེ་འདི་ནང་ལུ་ཏེ་ད་གནས་རྩ་ཅན་འདི་ཚུ་ལུ་ཏེ་བརླག་གཏོར་ཤོར་ནི་གི་ཏེ་གོ་སྐབས་འདི་ཚུ་ཡོདཔ་ལུ་བརྟེན་ཏེ་གིས་སྦེ་ད་ང་བཅས་ར་གི་ཏེ་ཨ་ནི་འདི་ཚུ་ཡང་ཏེ་ཉེན་སྲུང་འདི་ཚུ་འབད་དགོཔ་འདི་ཏེ་གནམ་མེད་ས་མེད་ཏེ་ཁག་ཆེ་ཟེར་ཞུ་ནི་ལགས། ལགས་སོ། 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 ཨ་ནེམ་ཅིག་སྦེ་ཨིནམ་འདྲཝ་ཅིག་འབད་བ་ཅིན་གོ་སྐབས་འདི་ང་ར་དང་གཅིག་ཁར་ཞུ་གེ་ལགས། སྐར་མ་བཞི་གི་གོ་སྐབས་ཐོབ་ལགས། ད་ད་ཅི་ནཱ་ལས་ངོ་སྤྲོད་གནང་སྟེ་ལགས། ང་བཅས་ར་གི་རྒྱལ་ཁབ་འདི་ཨོ་རྒྱན་རིན་པོ་ཆེ་གིས་ཞབས་ཀྱིས་བཅགས་བྱིན་གྱིས་བརླབས་བརླབས་པའི་གི་རྒྱལ་ཁབ་ཅིག་འབད་ནི་དེ་གིས་གནས་རྩ་ཆེ་ཏོག་ཏོ་ལེ་ཤ་འདུག་ཟེར། དེ་གི་ཤུལ་ལས་བླམ་དང་དེ་བཟུམ་སྦེ་གཏེར་སྟོན་འདྲཝ་ལེ་ཤ་བྱོནམ་ལས་བརྟེན་ཏེ་གིས་སྦེ་གནས་རྩ་ཅན་ལེ་ཤ་འདུག། ཨིནམ་ད་ལུ་རྫོང་ཁག་ག་ཏེ་མེད་པའི་གི་གནས་རྩ་ཅན་དར་དཀར་ནང་ཡོད་མི་བཞི་དེ་ཅིག་ཡོད་པས། ང་ར་གིས་འདི་མཐོང་ཡི་ཟེར། མཐའ་ནམ་མཁའི་རྫོང་ལོ། རྡོ་ནམ་མཁའི་ཀཝ་ལོ། དེ་ལས་དེ་བཟུམ་སྦེ་རྡོ་སྐྱེས་པའི་དགོན་ཐོད་ལོ། དུང་ཆེན་སྨན་ཆུ་ལོ་ཟེར་མི་ཚུ་གནམ་མེད་ས་མེད་རྩ་ཆེ་ཏོག་ཏོ་ཡོདཔ་སྦེ་དེ་སྦེ་ཚོརཝ་ཨིན་པས། ཨ་ནི་བཟུམ་ཡོད་དེ་གིས་སྦེ་ད་ལྟོ་ཡོད་མི་མེན་པས་ལགས། ཧེ་མ་ལས་འདུག་ལགས། དེ་ཚུ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་དར་དཀར་ནང་རྫོང་ཁག་ནང་ལུ་ཁེ་ཕན་འདི་དང་འདི་ཟེརཝ་ཅིག་ག་ནི་ཡང་མ་བྱུངམ་བཟུམ་སྦེ་ཚོརཝ་ཨིན་པས་ཟེར། དེ་ནང་གི་ཐུགས་བཞེད་ཅིག་ག་དེ་སྦེ་གནངམ་སྨོ་ལགས། ལགས་སོ་ལགས། ད་ང་བཅས་ར་གི་ཁས་བླངས་གསལ་བསྒྲགས་ནང་གཟིགསཔ་འདྲཝ་ཅིག་འབད་བ་ཅིན་ལགས། ཏེ་ གཅིག་འདི་ལྟ་བཤལ་ཨིན་ལགས། ད་ལྟ་བཤལ་འདི་ང་བཅས་ཀྱིས་ལོ་གཅིག་ནང་ར་འབུམ་འབུམ་སྦེ་འོང་ནི་གི་ཏེ་ང་བཅས་ཀྱིས་ཁས་ལེན་གསལ་བསྒྲགས་ནང་དེ་སྦེ། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ཧེ་མ་ལོ་10་དང་ཁལ་གཅིག་གི་ཧེ་མ་འབད་བ་ཅིན་ཏེ་ང་བཅས་ལྷོ་ཁ་ད་ལུ་ཏེ་ལྟ་བཤལ་དེ་སྦེ་འབོར་ཆེ་ཏོག་ཏོ་འོང་ནི་མིན་འདུག་ཟེར་ཞུ་ནི་ལགས། ད་ད་རིས་ནངས་པ་ཏེ་ང་བཅས་ར་ད་ག་ཅི་ར་འབད་རུང་ཏེ་ལམ་འདི་ཚུ་ཡར་རྒྱས་བཏང་སྟེ་ག་ར་མི་སེར་འདི་ཚུ་ག་ར་ཏེ་ག་ཅི་ར་འབད་རུང་ཏེ་ཨ་ནི་འབད་བའི་སྒང་ལས་ད་ཨ་ནི་གནས་འདི་ཚུ་ལུ་ཏེ་ད་ང་བཅས་ཀྱི་ལྟ་བཤལ་འདི་ཚུ་ལུ་ཏེ་གྱངས་ཁ་མངམ་འདི་ད་ང་བཅས་ར་ནཱ་ལུ་ཡང་ཏེ་ཧེ་མ་ཏེ་གནམ་མེད་ས་མེད་ཡོངས་གྲགས་སྦེ་མེད་པའི་གནས་འདི་ཚུ་ཡང་ཏེ་ད་ང་བཅས་ལྟ་བཤལ་འདི་ཚུ་ཏེ་ནཱ་འོང་ཐབས་ལུ་ཏེ་ཁོང་འདི་ཚུ་ཏེ་འོང་འབབ་ནཱ་འོངམ་འདྲཝ་ཅིག་འབད་བ་ཅིན་ཏེ་འོང་འབབ་འདི་ཡར་ཏེ་སྤ་རོ་བུམ་ཐང་ཐིམ་ཕུག་ལུ་རྐྱངམ་ཅིག་མེན་པར་ཏེ་འོང་འབབ་འདི་བགོ་བཤའ་གི་དོན་ལས་ང་བཅས་ནཱ་དར་ཁ་ནང་ལུ་ཡང་ཏེ་ང་བཅས་བརྩོན་ཤུགས་བསྐྱེད་ནི་གི་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནས་འདི་ཚུ་གི་སྐོར་ལས་གནས་ལུ་གནས་ཤུལ་མེད་གནས་ལུ་དད་པ་མི་སྐྱེ་ཟེར་བའི་གི་ལོ་རྒྱུས་ཨིན་པས། གནས་ཀྱི་གནས་གཞི་ཚུ་ཉན་བལྟཝ་ད་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན་པས་ལགས། ཨིན་ཏེ་གི་སྦེ་འབད་རུང་ད་ལྟོ་རྒྱབ་ཁར་ལུས་མི་འདི་སྲིད་བྱུས་ག་ཅི་བཟུམ་ཅིག་མ་འོངམ་ལས་བརྟེན་ཏེ་གི་སྦེ་རྒྱབ་ཁར་ལུས་སོཔ་ཨིན་ན་ཟེར། དེ་ལས་བརྟེན་ཏེ་ད་རེས་ནཱ་ལྟ་བཤལ་འོང་བའི་ལོ་རྒྱུས་གོ་ར་མི་གོ་ཡི་ལགས། ལྟ་བཤལ་འོང་སྟེ་གི་སྦེ་འབད་རུང་ལྟ་བཤལ་གྱི་དོན་ལུ་ཞབས་ཏོག་ཕུལ་ས་གི་ས་གོ་དང་མཐུན་རྐྱེན་ཚུ་གྲ་སྒྲིག་མེད་པའི་གི་མཐོང་སྣང་མཐོངམ་ཨིན་པས་ཟེར། དེ་ག་ཅི་ལས་བརྟེན་ཏེ་གི་སྦེ་རྒྱལ་ཁབ་ཕྱི་ཁ་གི་མི་གིས་འདི་ལོས་ཀྱང་ནང་ན་གི་མི་ཚུ་གིས་མ་ཤེས་པའི་གི་གནས་སྟངས་འདུག་ལགས། ལགས་སོ་ལགས། ད་ཨ་ནི་གཙོ་བོ་ར་ཏེ་མི་འདི་ཚུ་གིས་ཅིག་གཞུང་ལམ་ལུ་བརྟེན་ཏེ་གི་སྦེ་ཆ་བཞགཔ་ཨིན་མས་ཟེར་ཞུ་ནི་ལགས། ཏེ་མི་ཚུ་གིས་ག་ཏེ་མངམ་འགྱོཝ་སྨོ་ཟེར་བ་ཅིན་བུམ་ཐང་སྤ་རོ་སྤུ་ན་ཁ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ར་ད་ལྟོ་ང་བཅས་ཀྱིས་ཏེ་ད་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་གཞུང་ལམ་འདི་ལགས་ཏེ་རྒྱ་སྐྱེད་འབད་དེ་གི་སྦེ་ཏེ་ད་ཅིག་འབད་བ་ཅིན་ཏེ་དཀར་མེ་ཆུ་ལས་དཔལ་ལི་ལུ་འོངམ་འདྲཝ་ཅིག་འབད་བ་ཅིན་ལགས་ཏེ་མར་ལས་སྦེ་བཀོ་མི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་གཞུང་ལམ་འདི་རྒྱ་སྐྱེད་འབད་རྩི་ནང་བཏང་འབད་བ་ཅིན་ཏེ་ཅིག་ཨ་ནི་གནས་འདི་ནང་ལུ་ཏེ་ཕན་ཐོགས་འོང་ནི་མས་ཟེར་ཞུ་ནི་ལགས། ཏེ་གཉིས་པ་ཅིག་ཟེརཝ་ད་ལམ་མར་ལས་འོང་སྟེ་འབད་ཟེར་རུང་མར་དགེ་ལེགས་ཕུག་ལས་འོང་མི་ཚུ་གི་དོན་ལས་འབད་བ་ཅིན་ལམ་འདི་ཚུ་རྒྱ་སྐྱེད་བཏང་སྟེ་གི་སྦེ་ཏེ་ཨ་ནི་སྦེ་འབདཝ་འདྲཝ་ཅིག་འབད་བ་ཅིན་གནས་ཀྱི་དོན་ལས་ལགས་ཏེ་ཨ་ནི་སྦེ་འོང་ཚུགས་ནི་མས་ཟེར་ཞུ་ནི་ལགས། ཏེ་ད་ལྟོ་གནས་འདི་ཏེ་མཐའ་ཟུར་ཅིག་སྦེ་དེ་ལས་ལམ་འདི་ཚུ་ཡང་ཏེ་སྤུས་ཚད་ལྡན་ཏོག་ཏོ་ཅིག་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཚུ་རྒྱ་སྐྱེད་འབད་རྩི་ནང་བཏང་སྦེ་འབད་བ་ཅིན་ཏེ་ཨ་ནི་གནས་འདི་ནང་ལུ་ཏེ་ལྟ་བཤལ་དང་དེ་ར་ང་བཅས་ར་ཕྱིའི་ལྟ་བཤལ་མེན་པར་ནང་འཁོད་ཀྱི་ལྟ་བཤལ་འདི་ཚུ་ཡང་ཏེ་འོང་ནི་གི་ཏེ་ཨ་ནི་སྦེ་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ལམ་ལས་བརྟེན་ཏེ་གི་སྦེ་སྟབས་མ་བདེཝ་འདུག་ཟེར་ལགས། ལམ་སྟོན་མི་ཚུ་ད་རེས་ད་ག་ནཱ་གྲུ་ཆ་སྒང་རྩེ་ས་ལས་སྦེ་ཕར་དབང་འདུས་ལྟ་འགྱོ་ས་གི་ལམ། ལམ་འདི་སྟོན་ཏེ་གི་སྦེ་ཡོདཔ་ཅིག་ལོ་གཉིས་དེ་ཅིག་གི་གདོང་ཁ་གུ་ཡང་ཤེསཔ་ཨིན་པས། ད་རེས་ལམ་འདི་འགྱོ་མི་ཡོད་ག་ཟེར་བ་ཅིན་འགྱོ་མི་ཡང་ཆེམ་ཅིག་མེད་ཟེར། ཐལ་ག་ཟེར་བ་ཅིན་ག་རི་ཡང་སྣུམ་འཁོར་ཡང་མ་ཐལ་བའི་གི་གནས་སྟངས་འབདཝ་ད་དེ་ཚུ་ལས་བརྟེན་ཏེ་གི་སྦེ་འོང་ནི་གི་གོ་སྐབས་དེ་ཆེམ་ཅིག་མི་མཐོང་པས་ལགས། ད་ལྟོ་གི་བར་ན་ད་ག་ནཱ་འདི་ལོ་བཅུ་ཕྲག་བཅུ་ཕྲག་སྦེ་ལྟ་བཤལ་འོང་ནི་གི་དོན་ལུ་གནས་དེ་ཚུ་བཅོས་ནི་གི་དོན་ལུ་གོ་སྐབས་བཟོ་ཚུགས་པའི་གི་གྲ་སྒྲིག་ཡོདཔ་སྦེ་མི་མཐོང་པས་ཟེར་ལགས། དེ་ཅིག། ལགས་སོ་ལགས། ད་ཧེ་མ་ཨ་ནི་ལོ་ལྔ་དང་དྲུག་གི་ཧེ་མ་འབད་བ་ཅིན་ཏེ་ཐིམ་ཕུག་ལས་ད་ག་ནཱ་ལུ་འོངམ་ད་ལུ་ཏེ་གྷན་ཊ་བརྒྱད་དགུ་དེ་ཅིག་འགོརཝ་མས་ཟེར་ཞུ་ནི་ལགས། ཏེ་ད་རེས་འོངམ་ད་ལུ་ཏེ་གྷན་ཊ་དྲུག་དེ་ཅིག་ནང་ལྷོདཔ་མས་ཟེར་ཞུ་ནི་ལགས། ད་དེ་བ་ལྷག་སྟེ་ར་དོ་རུང་འཁོར་ལམ་དེ་ཚུ་རྒྱ་སྐྱེད་འབད་དེ་གི་སྦེ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་ཕན་ཐོགས་ཟེར་ཞུ་ནི་ལགས། ལྟ་བཤལ་གྱི་ལྟེ་བ་སྦེ་བཟོ་ས་གི་ས་འོས་འབབ་དེ་མི་གཟིགས་པས་ག་ལགས་ནཱ་གིས། ད་མར་ལྟ་བཤལ་གྱི་ལྟེ་བ་འདི་མར་གཙང་ཁ་རྒེད་འོག་ལུ་ལྟ་དཔྱད་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་ཝརལཌ་བེངཀ་གི་གྲོགས་རམ་གྱི་ཐོག་ལས་སྦེ་ཏེ་ཁོང་གིས་ཏེ་དེ་སྦེ་བཟོ་སྟེ་འདུག། བཟོ་ནི་གི་ཁས་བླངས་ཡོད་ག་ལགས། ང་བཅས་ཀྱི་ཁ་ཐུག་ལས་ཏེ་ཁས་བླངས་འདི་མེད། དེ་འབདཝ་ད་ཁས་བླངས་འདི་མེད་ལགས། དེ་འབདཝ་ད་ལགས་སོ་ལགས་སོ་ལགས་སོ། ཁས་བླངས་མེད་པ་ཅིན་བཅུད་འདི་འདི་གིས་ར་འཐུས་པས་ལགས། ད་གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་ནང་འཁོད་ནང་སྐར་མ་6་གི་གོ་སྐབས་འདི་ངོ་ཚབ་ལྔ་གི་ནང་འཁོད་ནང་ཨིན་ལགས། དྲི་བ་ག་གིས་ར་ཞུ་རུང་། ལགས་སོ། ཕྱག་ཡར་སེང་སྦེ་གསུང་ནི་ར་ཨིན། ལགས་སོ། འབྲུག་ཕུན་སུམ་ཚོགས་པའི་ངོ་ཚབ། ང་བཅས་ནཱ་དར་དཀར་ན་གི་དར་དཀར་ན་ལུ་དེ་ལགས་གནས་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་གནས་འདི་ཞིབ་འཚོལ་ལེགས་ཤོམ་ཅིག་སྦེ་མ་འབད་ལགས། ད་ཨ་ནི་གནས་འདི་ཚུ་ཞིབ་འཚོལ་ལེགས་ཤོམ་སྦེ་འབད་ཞིནམ་ལས་ཏེ་ནཱ་གི་གཙོ་རིམ་ནང་ལུ་སྒྲིག་ནི་གི་ཁས་བླངས་ཡོད་ག་ཟེར་ལགས། ང་བཅས་ར་གི་སྤྱིར་བཏང་ཁས་བླངས་ནང་ལུ་ཏེ་ལམ་སེལ་ནང་ལུ་ཚུད་དེ་ཡོད་ཟེར་ལགས། ཏེ་ལམ་སེལ་ནང་ལུ་འབད་བ་ཅིན་སྤྱིར་བཏང་སྦེ་ཡོད། ཏེ་ཐད་ཀར་དུ་ཏེ་ནཱ་ལུ་ཏེ་དེ་སྦེ་འདི་མེད་ཟེར་ཞུ་ནི་ལགས། དེ་འབདཝ་ད་ཏེ་སྤྱིར་བཏང་སྦེ་འབདཝ་ད་ལུ་ཏེ་ནམ་ནཱ་ཟེར་ཏེ་ད་གཙོ་རིམ་དང་སྒྲིག་སྟེ་སྦེ་ཡར་འོང་ཟེར་ཞུ་ནི་ལགས། ལགས་སོ། ཡོད་ག་ལགས། དྲི་བ་ཡོད་ག་ལགས། ལགས་སོ། ད་ང་བཅས་ར་གི་ད་གནས་རྩ་ཆེ་ཏོག་ཏོ་རྟེན་རྩ་ཆེ་ཏོག་ཏོ་འདི་ཚུ་ད་ང་བཅས་ར་ག་ར་རང་བཞིན་གྱི་ནོར་བུ་ཨིན་པས། ད་ང་བཅས་ར་རྫོང་ཁག་ནང་ལུ་ཨ་ནི་བཟུམ་ཡོདཔ་ད་ད་ང་བཅས་ར་ག་ར་བསོད་ནམས་ཅན་ཅིག་ཨིན་མས་ཟེར་མནོཝ་མས་ལགས། ད་ཨ་ནི་ཚུ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ཕྱི་རྒྱལ་ཁབ་ལུ་ང་བཅས་ར་མ་རྩ་གནམ་མེད་ས་མེད་མེད་པར་སྦེ་དཔའ་ཉམས་སྐྱེ་ས་གི་ཕྱི་རྒྱལ་ཁབ་ལུ་རོགས་ལུ་སྟོན་ས་གི་ང་བཅས་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ལུ་རང་བཞིན་གནས་སྟངས་རང་གི་ལམ་ལུགས་སྲོལ་འདི་དང་ཏེ་རང་གི་གནས་རྩ་ཆེ་ཏོག་ཏོ་འདི་ཚུ་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཚུ་ད་ལྟོ་ཚུན་ཚོད་ཏེ་ང་བཅས་ར་ཏེ་འགྲོ་འགྲུལ་གྱི་ལམ་ཐག་རིང་སོང་སྟེ་སྟབས་མ་བདེཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལེགས་ཤོམ་སྦེ་སྲུང་སྐྱོབ་འབད་དེ་ཡར་རྒྱས་བཏང་མ་ཚུགས་པས། ད་ཨ་ནི་འདི་ནཱ་ལས་ཕར་ཁག་ཆེཝ་འདུག། ད་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གིས་འདི་ཏེ་འཕྲལ་ར་དུས་འཕྲལ་ར་མཛད་ནི་གི་ཏེ་འཆར་གཞི་ཡོད་ག་ཟེར། ལེགས་ཤོམ་སྦེ་བདག་འཛིན་འབད་ལེགས་ཤོམ་སྦེ་སྲུང་སྐྱོབ་འབད་དེ་གིས་སྦེ་ད་ང་བཅས་ར་ལྟ་བཤལ་འབད་རུང་ག་ཅི་འབད་རུང་གོང་འཕེལ་གཏང་ནི་གི་འཆར་གཞི་ག་དེ་སྦེ་ཡོད་ག་ཟེར། ལགས་སོ་ལགས། ཞུ་གནང་ད་ཟེར། འདི་ཏེ་ད་ལྟོ་ཚུན་ཚོད་ཏེ་ལེགས་ཤོམ་སྦེ་ར་བདག་འཛིན་འབད་དེ་ར་ཡོད་ཟེར་ཞུ་ནི་ལགས། ཨིན་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ལམ་འདི་དུམ་གྲ་ཅིག་ཏེ་མཐའ་ཟུར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ལམ་འདི་ར་ཏེ་ལེགས་ཤོམ་སྦེ་བཅོ་ཁ་རྐྱབ་འདྲཝ་ཅིག་འབད་བ་ཅིན་ཏེ་གནས་རྩ་བརྟན་འདི་ཏེ་ལས་བརྟེན་ཏེ་གིས་སྦེ་ལྟ་བཤལ་འབད་དེ་ཚུ་འོང་ཚུགས་ཟེར་ཞུ་ནི་ལགས། དེ་ལས་གཅིག་འདི་ཨ་ནི་ལགས། ད་ང་བཅས་ཀྱི་གཟིགས་སྒོ་འདི་གཅིག་ཡར་ཐིམ་ཕུག་ལས་ཁག་གཉིས་དུམ་ཅིག་ཏེ་མར་ལྷོ་ཁ་ཐུག་ལས་ཏེ་ཀ་ལི་ཁོ་ལ་ལས་ཏེ་ང་བཅས་ཀྱི་ཏེ་མར་རྒྱ་གར་འདི་ཚུ་འོང་ནི་གི་དོན་ལས་ཏེ་ཡར་ལས་ལམ་ཐག་རིངམ་ཅིག་ཏེ་མར་ལས་ཏེ་ལམ་ཐག་ཐུང་ནི་འདི་གིས་ཏེ་མར་ལས་ཏེ་ད་ཨ་ནི་གནས་འདི་ལས་བརྟེན་ཏེ་གིས་སྦེ་ཏེ་རྒྱ་གར་གྱི་ལྟ་བཤལ་པ་འདི་ཚུ་ཡང་འོང་ནི་གི་ཏེ་ཨ་ནི་སྦེ་ཏེ་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ཡོད་ག་ལགས། ངོ་ཚབ་གཞན་མི་གི་དྲི་བ་ཡོད་ག་ལགས། ལགས་སོ། འབྲུག་ཕུན་སུམ་ཚོགས་པའི། ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་ཏེ་གཙོ་རིམ་དང་པ་འདི་ཏེ་ང་བཅས་ར་གི་གློག་མེ་ཨིན་མས་ལགས། གཉིས་པ་ཟེརཝ་ད་ལུ་ལྟ་བཤལ་པ་ཨིན་མས་ཟེར་ཞུ་ནི་ལགས། ང་བཅས་ར་གི་ནཱ་དར་དཀར་ནང་ལུ་ཏེ་ལྟ་བཤལ་གྱི་ཏེ་ས་གོ་ལེ་ཤ་ར་ཡོད་ཟེར་ཞུ་ནི་ལགས། ནཱ་གནས་ཀྱི་ས་གོ་ལགས། ད་ཨ་ནི་འདི་ནཱ་གི་ཁས་བླངས་གསལ་བསྒྲགས་ནང་ལུ་ག་ཅི་སྦེ་ག་ཅི་ལས་བརྟེན་ཏེ་གིས་ཚུད་མ་ཚུདཔ་ཨིན་ན་ཨ་ནི་ཅིག་གསུང་གནང་བ་ཅིན་ཟེར་ལགས། ད་ཨ་ནི་ལྟ་བཤལ་གྱི་གཙོ་རིམ་འདི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལྟ་བཤལ་གྱི་གཙོ་རིམ་འདི་ཏེ་རྫོང་ཁག་ཏེ་ཧེ་མ་ལས་ར་ལགས། བུམ་ཐང་སྤ་རོ་སྤུ་ན་ཁ་བཟུམ་ཅིག་འབད་བ་ཅིན་གནམ་མེད་ས་མེད་རོགས་ཡོངས་གྲགས་འདུག་པ་ལགས། ཏེ་དར་དཀར་ནང་བཟུམ་ཅིག་འབད་བ་ཅིན་ཏེ་ཡར་བུམ་ཐང་སྤ་རོ་ཏེ་བཟུམ་ཅིག་ཡོངས་གྲགས་མེད་པ་ལུ་བརྟེན་ཏེ་གིས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་ནཱ་ཁས་བླངས་གསལ་བསྒྲགས་ནང་ལུ་ལམ་སེལ་གྱི་འོག་ལུ་ཚུད་དེ་འདྲཝ་ཅིག་འབད་བ་ཅིན་སྤྱིར་བཏང་ཏེ་ཨ་ནི་སྦེ་ཚུད་དེ་ར་ཡོད་ལགས། ཏེ་གནས་དེ་ལས་ང་བཅས་ར་གི་ཏེ་ད་ཏེ་རྫོང་གཞིས་འདི་ཚུ་ལྷ་ཁང་འདི་ཚུ་ཡང་ཏེ་དེ་སྦེ་ཉམས་སྲུང་འབད་ནི་གི་ཏེ་ཁས་བླངས་གསལ་བསྒྲགས་ནང་སྤྱིར་བཏང་ནང་འདི་དེ་སྦེ་ཚུད་དེ་ཡོད། དེ་འབདཝ་ད་ཐད་ཀར་དུ་དར་དཀར་ནང་རྫོང་ཁག་ལུ་ཨ་ནི་ལྟ་བཤལ་གྱི་དོན་ལས་ཨ་ནི་སྒོ་ཕྱེ་ནི་ཟེར་བའི་འདི་དེ་སྦེ་འདི་མ་ཚུད་ཟེར་ཞུ་ནི་ལགས། གཞན་མི་ཡོད་ག་ལགས། དྲི་བ་ཡོད་ག་ལགས། ཡོད་ག་ལགས། མེདཔ་འདྲཝ་ཅིག་འབད་བ་ཅིན་དུས་ཚོད་ང་ཅིག་འདུག་ལགས། ང་ར་གིས་གོ་སྐབས་ཕུལ་གེ། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ཁར་ལུ་སྲིད་དོན་ནང་འབྲེལ་གཏོགས་འབདཝ་ད་ལུ་གཙོ་རིམ་འདི་རྒྱལ་ཡོངས་ཀྱི་གནས་ཚད་ཁར་སྤྱིར་བཏང་སྦེ་ཡོད་རུང་ཁག་ཆེ་ཟེར། དེ་འབདཝ་ད་ས་གོ་ནང་ལས་ཐོན་འགྱོ་མི་མི་སེར་གྱི་འཐུས་མི་འདི་ལས་བརྟེན་ཏེ་གིས་སྦེ་ལས་རིམ་གསརཔ་འཆར་གཞི་གསརཔ་ཚུ་བརྩམས་ཏེ་གིས་སྦེ་འབད་ནི་གི་འོས་འབབ་ཅིག་གཟིགསཔ་མས་ག་ལགས་ནཱ་གིས། ཁས་བླངས་ནང་འདི་མ་ཚུད་ཟེར་ད་ཅི་ལས་གསུངས་དེས་པ་ལགས། ལགས་སོ། དྲི་བ་འདི་ལེགས་ཤོམ་སྦེ་ཧ་མ་གོ་ལགས། ནཱ་ས་གོ་ནང་ལས་གལ་སྲིད་ནཱ་གདམ་འཐུ་གྲུབ་སྟེ་གིས་སྦེ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ནཱ་གིས་འཆར་གཞི་དང་ལས་རིམ་གསརཔ་རེ་བརྩམས་ཏེ་གིས་སྦེ་ལྟ་བཤལ་གོང་འཕེལ་གྱི་དོན་ལུ་ཨ་ནི་གནས་རྩ་ཆེ་ཏོག་ཏོ་ཚུ་ལག་ལེན་འཐབ་ཚུགས་པའི་གི་གོ་སྐབས་ཅིག་གཟིགསཔ་མས་ག་ལགས། འདི་གོ་སྐབས་འདི་སྦོམ་ར་འདུག་ཟེར་ཞུ་ནི་ལགས། ད་ང་བཅས་ར་ནཱ་ས་གནས་གཞུང་ཏེ་རྫོང་ཁག་གི་འོག་ལུ་ཏེ་ལམ་སེལ་སྡེ་ཚན་ཅིག་ཡོད་ལགས། ད་ཨ་ནི་ཁོང་དང་གཅིག་ཁར་འབྲེལ་བ་འཐབ་སྦེ་ཁོང་གིས་ཧེ་མ་ཏེ་ཞིབ་དཔྱད་དང་ཞིབ་འཚོལ་འབད་མི་འདི་ཚུ་བསྡུ་སྒྲིག་འབད་དེ་གིས་སྦེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ཨ་ནི་སྦེ་རྒྱབ་སྐྱོར་འབད་ནི་གི་ཏེ་གོ་སྐབས་འདི་ཏེ་ང་རའི་ཁ་ཐུག་ལས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ནཱ་གིས་ལོ་ལྔ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ལོ་ལྔ་གི་ནང་འཁོད་ནང་ལྟ་བཤལ་འོང་ས་གི་ས་གོ་ཅིག་སྦེ་བཟོ་ཚུགས་ག་ལགས་ཏེ། ཨ་ནི་འདི་ཚུགས་ཟེར་ཞུ་ནི་ལགས། ད་ག་ཅི་བ་ཅིན་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ལགས། ད་ལྷ་ཁང་དགོན་སྡེ་གནས་རྩ་ཆེན་འདི་ཚུ་ནཱ་ཐེམ་ཐད་ཁར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལྟ་བཤལ་པ་འདི་ཚུ་འདི་ཡང་ནུབ་ཕྱོགས་ལུ་རྐྱངམ་ཅིག་མེན་པར་ང་བཅས་ལྷོ་ཁ་ཐུག་ལས་སྒོ་རྐྱབ་ནི་གི་དོན་ལས་ཏེ་ཨ་ནི་འདི་ཏེ་འོས་འབབ་སྦོམ་ར་འདུག་ཟེར་ཞུ་ནི་ལགས། དུས་ཚོད་ཡོད་ལགས། ནང་འཁོད་ཀྱི་དྲི་བ་ཞུ་ད་ཆོག་ལགས། མེདཔ་འདྲཝ་ཅིག་འབད་བ་ཅིན་གོ་སྐབས་འདི་ཨ་ནེམ་ཅིག་སྦེ་ནཱ་གི་གོ་སྐབས་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་པས་ལགས། ནཱ་གིས་གསུང་དགོཔ་བཅའ་དགོཔ་ཚུ་ཡང་གསུང་ཚར་ཚར་འོང་ནི་མས། ད་གོ་རིམ་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཨིན། བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱི་དོན་ལུ་དོན་ཚན་གདམ་ཁ་རྐྱབ་ནི་འདི་ལགས། ད་དོན་ཚན་ལྔ་ཡོད་ས་ལས་གཉིས་པ་དང་བཞི་པ་ལས་བརྒལ་མིན་འདུག་ལགས། ད་ང་ར་གིས་ཨང་གྲངས་འཐུ་དགོ་པས་ལགས། བཞི་པ་ད་ཅི་ནཱ་ཐོབ་ཅི་འདུག་ར་ཨ་ནི་ལིསཊ་ཕར་ལུ་ལགས། ལགས་སོ། བཞི་པ་ར་དགོཔ་སྦེ་ཨིན་པས་ལགས། དོན་ཚན་བཞི་པ་འདི། དོན་ཚན་བཞི་པ་འདི་ཨིན་པར་མཇལ་བ། དོན་ཚན་བཞི་པ་འདི་ཆུའི་རྐ་འཛིན་སྐྱོང་ཟེརཝ་མས་ལགས། ཆུའི་རྐ་འཛིན་སྐྱོང་ཟེར། སྐར་མ་ 3 གྱི་གསལ་བཤད་ལགས། ལགས་སོ་ལགས། ད་ཆུ་འདི་འཐུང་ཆུ་ཨིན་རུང་འདྲ་ཞིང་ཆུ་ཨིན་རུང་འདྲ་ང་བཅས་ར་གི་འཚོ་བའི་གནས་སྟངས་སྐྱོང་ནི་ལུ་ཏེ་མེད་ཐབས་མེདཔ་ཅིག་ཨིན་ལགས། ཏེ་ཆུ་འདི་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འཛམ་གླིང་ནང་ར་ད་མི་དང་རི་དྭགས་སེམས་ཅན་ཡང་ཏེ་འཁྱམ་ནི་གི་གོ་སྐབས་མི་ཐོབ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆུ་རྐ་འཛིན་སྐྱོང་འདི་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཆུ་གི་རྐ་འདི་ཏེ་ལེགས་ཤོམ་སྦེ་འཛིན་སྐྱོང་ མ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆུ་འདི་ལོ་ལྟར་བཞིན་དུ་སྐམ་འགྱོ་བའི་སྒང་ལས་ཏེ་མ་འོངས་པ་ལུ་ཏེ་ཞིང་སྟོངམ་ཐོན་ནི་གི་ཉེན་ཁ་ཡོད། དེ་ལས་ང་བཅས་ར་མི་སེར་འདི་ཚུ་ཏེ་འཐུང་ཆུ་མེད་པའི་སྒང་ལས་ཏེ་དབུལ་པོ་འདི་འགྱོ་ནི་གི་ཏེ་ཉེན་ཁ་ཡང་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་གུ་ལྷོད་པ་ཅིན་ལགས། ཏེ་ང་བཅས་ར་འབྲུག་གི་ནགས་ཚལ་འདི་ཁྱབ་ཆེ་དྲགས་བརྒྱ་ཆ་70་70ཡོདཔ་ལས་བརྟེན་ཏེ་གིས་སྦེ་ཏེ་ཆུ་རྐ་འདི་ཏེ་གནམ་མེད་ས་མེད་ཅིག་སྦོམ་སྦེ་ར་ཏེ་སྐམ་མ་འགྱོ་ཟེར་ཞུ་ནི་ལགས། ཨིན་རུང་ལགས། ཏེ་ང་བཅས་ར་ཆུ་ཆུང་ཀུ་འདི་ཚུ་སྔོན་མ་ཁྱིམ་ཐོག་ང་བཅས་མཐའ་འཁོར་ནང་ལུ་ཕར་ཉེ་འདབས་ལུ་ཕར་ཡོད་མི་ཆུ་ཆུང་ཀུ་འདི་ཚུ་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ཆུ་རྐ་ག་ར་ཏེ་སྐམ་སྟེ་འགྱོཝ་མས་ཟེར་ལགས། ཏེ་ག་ར་གིས་ཤེས་ས་དང་གཟིགས་ས་ཨིན་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆུ་རྐ་འདི་ཏེ་འཛིན་སྐྱོང་འབད་ནི་དེ་ལས་ཏེ་ཐབས་ཤེས་རྣམ་པ་སྣ་ཚོགས་ཏེ་སྒྲིག་དགོཔ་འདི་ཁག་ཆེ་ཞུ་ནི་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་ར་ཏེ་ང་བཅས་ར་རང་བཞིན་གནས་སྟངས་དང་ནགས་ཚལ་འཛིན་སྐྱོང་འབད་ནི་གི་འོག་ལུ་ཏེ་ཆུ་རྐ་འཛིན་སྐྱོང་འབད་ནི། ཏེ་ཆུ་རྐ་འཛིན་སྐྱོང་འབད་ནི་གི་དོན་ལས་ཏེ་ཤིང་སྣ་མ་འདྲཝ་བཙུགས་ནི་གི་ལས་རིམ་འདི་ཚུ་ཡོད་ཞུ་ནི་ལགས། ཏེ་འདི་ཚུ་ཏེ་ང་བཅས་ཀྱིས་གསོ་རིམ་གནམ་མེད་ས་མེད་གསོ་དང་པ་སྦེ་གསོ་རིམ་དང་པ་སྦེ་ཏེ་ཆུ་རྐ་འདི་ལེགས་ཤོམ་སྦེ་འཛིན་སྐྱོང་འབད་ནི་དེ་ལས་ཆུ་གི་ཨུམ་སྐོར་ར་རྐྱབ་སྟེ་ཤིང་བཙུགས་ནི། དེ་ལས་ཆུ་རྐ་ལུ་གཙང་སྦྲ་དང་ལྡན་ཏོག་ཏོ་བཞག་ནི། དེ་ལས་ང་བཅས་བཅའ་ཁྲིམས་དང་བསྟུན་ཏེ་གིས་སྦེ་ཏེ་ཆུ་རྐ་ལུ་ཏེ་གནོད་པ་བཀལ་མི་ཡོད་པ་ཅིན་ཁྲིམས་བཀལ་ནི་འདི་ཚུ་ཡང་ཏེ་དེ་སྦེ་ར་ཚུད་དེ་ཡོད་ཞུ་ནི་ལགས། ལགས་སོ། ཡོད་ལགས། དུས་ཚོད་ཡོད་ལགས། གནང་ནི་ཨིན་པ་ཅིན། ལགས་སོ། དུས་ཚོད་འདི་ང་ར་དང་གཅིག་ཁར་ཨིན་ལགས། དང་པ་ར་སྐར་མ་4གི་གོ་སྐབས་འདི། སྐར་མ་4གི་གོ་སྐབས་འདི་ང་ར་གིས་ཞུ་སྟེ་གིས་སྦེ་ནཱ་ལུ་དྲི་བ་དང་པ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ཆུ་གི་རྐ་བསྡོམས་ཀྱིས་7399དེ་ཅིག་འདུག་ཟེར་ལགས། ཨ་ནེམ་ཅིག་ཡོད་པའི་གི་ནང་ལས་དར་དཀར་ན་རྫོང་ཁག་ནང་ལུ་ཆུ་གི་རྐ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འདུག་ལགས། 719དེ་ཅིག་འདུག་ཟེར་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ཆུ་གི་རྐ་13དེ་ཅིག་སྐམ་སོ་ནུག་ལགས། ད་རུང་271དེ་ཅིག་སྐམ་ནི་གི་ཉེན་ཁ་བཀོདཔ་ཨིན་པས་ཟེར། གནམ་གཤིས་ཀྱི་མཁས་མཆོག་ཚུ་གིས་ཞིབ་འཇུག་རེ་འབད་འབད་བལྟཝ་ད་ལུ་ཉེན་ཁ་འདུག་ཟེར་ལགས། སྐམ་ནི་གི་271དེ་ཅིག་སྐམ་པ་ཅིན་ད་ལྟོ་ལས་དར་དཀར་ན་རྫོང་ཁག་ནང་ལུ་ཆུ་མ་ལང་པའི་དཀའ་ངལ་འདུག་ལགས། ཨ་ནེམ་ཅིག་སྐམ་པ་ཅིན་འདི་དེ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་སོ་ནམ་གྱི་ལཱ་ཡང་འབད་མ་ཚུགས། འཚོ་བ་ཡང་སྐྱོང་མ་ཚུགས་པའི་གི་དུང་ཁ་གུ་ལྷོད་ནི་གི་ཉེན་ཁ་འདི་ཉེན་བརྡ་འདི་དེ་རུང་མཁས་མཆོག་ཚུ་གིས་བཀོདཔ་ཨིན་པས་ཟེར། དེ་གི་དོན་ལུ་ག་ཅི་འབད་དགོཔ་སྦེ་གཟིགསཔ་མས་ལགས་ནཱ་གིས། ལགས་སོ་ལགས། ད་ཨ་ནི་ཆུ་རྐ་ཧེ་མ་ང་ར་ཆུ་རྐ་རྫོང་ཁག་ནང་སྡོདཔ་ད་ལུ་ཏེ་ང་ར་གི་ཉམས་མྱོང་ཅིག་ཞུ་བ་ཅིན་ལགས། ང་བཅས་ར་ཨ་ནི་ཆུ་རྐ་སྐམ་མི་འདི་ཏེ་གནམ་གཤིས་འགྱུར་བ་ལུ་བརྟེན་ཏེ་གིས་སྦེ་ཏེ་མེནམ་བཟུམ་ཅིག་མཇལ་ཡི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཨ་ནི་རྐྱེན་ངན་ས་ཡོམ་སྦོམ་སྦེ་རྐྱབ་ད་ལུ་ཏེ་ཆུ་རྐ་འདི་ཏེ་འགྱུར་བཅོས་སྦེ་འགྱོཝ་མས་ཞུ་སྟེ། ཨ་ནི་འབདཝ་ད་ལུ་ད་ཧེ་མ་ཐོན་ཚར་ད་ཐོན་མི་ཚུགས་པས་ཞུ་ནི་ལགས་ཅིག་ལགས། ད་ང་བཅས་ཀྱི་ཁ་ཐུག་ལས་ཐབས་ཤེས་འདི་ད་ཆུ་རྐ་འདི་ད་ཨིན་ལགས། ད་ཅི་ནཱ་གསུངམ་དོ་མས། ད་ཧེ་མ་འཐུང་ས་ད་ཆུ་ཐོབ་ས་ལུ་ད་ལྟོ་མི་ཐོབ་ལགས། ཞིང་ཆུ་ཡང་ཨ་ནི་སྦེ་ར་ཨིན་ལགས། འཐུང་ཆུ་ཡང་ཨ་ནི་སྦེ་ཨིན་ལགས། ཏེ་ད་ཐབས་ཤེས་གནས་སྐབས་གསརཔ་ད་ཆུ་ཆུང་ཀུ་འདི་ཚུ་ག་ར་སྐམ་ཡར་སོང་པ་ཅིན་ཏེ་ཆུ་སྦོམ་ནང་ལས་ཏེ་ད་པམཔ་རྐྱབ་སྟེ་གིས་སྦེ་ཐབས་ཤེས་གནས་སྐབས་འཕྲུལ་རིག་གི་ཐོག་ཁ་ལས་སྦེ་བཏོན་ཏེ་ཨིན་རུང་ཏེ་ད་ང་བཅས་བཀྲམ་སྤེལ་འབད་དགོཔ་གི་དུས་གུ་ཤར་ནི་གི་ཏེ་དུས་ཚོད་རན་དོ་བཟུམ་ཅིག་འགྱོཝ་མས་ཞུ་ནི་ལགས། ང་ར་ཁ་ཐུག་ལགས། ག་ཅི་སྨོ་ཟེར་བ་ཅིན་ད་ཆུ་རྐ་འདི་སྐམ་འགྱོ་བའི་སྒང་ལས་ལོག་བཏོན་ཚུགས་པར་གོ་སྐབས་མིན་འདུག་པ་ལགས། ད་མཚོ་ཆུང་ཀུ་འདི་ཚུ་ཡང་སྐམ་འགྱོཝ་མས་ལགས། ད་ཨ་ནི་འབདཝ་ད་ང་བཅས་ལོག་སྟེ་བཏོན་ནི་གོ་སྐབས་འདི་ག་དེ་ག་དེ་འབད་རུང་མིན་འདུག་ལགས། ཏེ་ང་བཅས་ཀྱིས་མཚོ་ཡང་སྲུང་སྐྱོབ་འབད་ད་ཡི་འབད་ད་རུང་ཡང་ཆུ་འདི་མ་པ་ར་ཐོན་མི་ཚུགས་པས་ལགས། ཨ་ནི་འབདཝ་ད་ལུ་ད་ཆུ་ཆེན་འདི་ནང་ལུ་བཏོན་ནི་གི་ཐབས་ཤེས་གནས་སྐབས་བཏོན་ཏེ་སྦེ་ཏེ་བཀྲམ་སྤེལ་འབད་དགོཔ་གི་དུས་ཚོད་གུ་ལྷོདཔ་ད་ལུ་ཏེ་ཐབས་ཤེས་གནས་སྐབས་ཨ་ནི་གུ་བཏོན་ཏེ་གིས་སྦེ་ར་ཏེ་ཆུ་འདི་ཏེ་ང་བཅས་ར་མ་ལང་ལངམ་སྦེ་ར་ཏེ་བགོ་བཀྲམ་འབད་དགོཔ་འདི་ཁག་ཆེ་ཞུ་ནི་ལགས། ལགས་སོ། ནཱ་གི་ཉམས་མྱོང་དང་འཁྲིལ་བ་ཅིན་འདི་གནམ་གཤིས་འགྱུར་བ་ལས་འདི་དཔག་མེདཔ་བཟུམ་སྦེ་དེ་སྦེ་གསུངམ་ཨིན་པས། ཨིན་རུང་ནཱ་ཞིབ་འཇུག་ཚུ་དང་འཁྲིལ་བ་ཅིན་རུང་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ར་ཆུ་རྐ་འདི་སྐམ་ཨིན་པས་ཟེར་ལགས། སྐམ་ནི་གི་ཉེན་བརྡ་འདི་ཚུ་ཡང་གནམ་གཤིས་འགྱུར་བའི་གི་ཉེན་ཁ་ཡོད་ནི་འདི་གིས་སྐམ་ནི་གི་ཉེན་ཁ་འདུག་ཟེར་བཀོདཔ་ཨིན་པས་ལགས། ཨ་ནི་འབདཝ་ད་ཐབས་ཤེས་དང་པ་འདི་ག་ཅི་དགོཔ་སྦེ་ཡོདཔ་སྨོ་ཟེར་བ་ཅིན་ཆུ་གི་རྐ་འཛིན་སྐྱོང་འབད་ནི་གི་དོན་ལུ་གནམ་གཤིས་འགྱུར་བའི་གི་གདོང་ལེན་འབད་ནི་འདི་ཐབས་ཤེས་དང་པ་ཨིན་ཟེར་འདུག་པ་ལགས། ཨ་ནི་འབདཝ་ད་འབྲུག་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས་ནང་ཚུད་དེ་ཡོད་ག་ལགས། གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་ཐབས་ལམ་རེ། ད་གནམ་གཤིས་འགྱུར་བ་གི་གདོང་ལེན་གནམ་གཤིས་འགྱུར་བའི་གདོང་ལེན་གྱི་འབད་ནི་གི་ཐབས་ལམ་འདི་ལགས། གཙོ་བོ་ར་ང་བཅས་ར་རང་བཞིན་གནས་སྟངས་དང་ནགས་ཚལ་འདི་འཛིན་སྐྱོང་འབད་དགོ་པས་ཞུ་ནི་ལགས། ཏེ་ང་བཅས་ར་ཆུ་འབྱུང་ས་འདི་ཏེ་ནགས་ཚལ་ནང་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་འཛམ་གླིང་ཚ་དྲོད་ཀྱི་མར་ཕབ་ནི་དེ་ལས་ཏེ་ནགས་ཚལ་གྱི་ཤིང་འདི་འབོར་ཆེ་ཏོག་ཏོ་བཙུགས་དགོ་པས་ཞུ་ནི་ལགས། ཨ་ནི་བཟུམ་སྦེ་ང་བཅས་ར་སོ་ནམ་གྱི་རིགས་འདི་འབད་ཟེར་རུང་ལགས། ནགས་ཚལ་གྱི་ཤིང་ལ་ལུ་ཅིག་མི་སོ་ནམ་གྱི་འོང་འབབ་ཡང་བཟོ་བཏུབ། ཏེ་རང་བཞིན་གནས་སྟངས་ལུ་ཕན་བཏུབ་ཡོད་པས་ལགས། ཤིང་ཙང་འདི་ཚུ་བཙུགས་སྦེ་ཏེ་ལེགས་ཤོམ་སྦེ་བཟོ་དགོ་པའི་ཏེ་ཁག་ཆེ་བས་ཞུ་ནི་ལགས། མཐའ་འཁོར་ཉམས་སྲུང་འབད་ནི་དང་རང་བཞིན་གནས་སྟངས་བདག་འཛིན་འཐབ་སྟེ་གིས་སྦེ་ཆུ་རྐ་འཛིན་སྐྱོང་འཐབ་ནི་གི་ཐབས་ལམ་དང་ཐབས་ཤེས་འདི་ཧེ་མ་ལས་འདུག། འཆར་གཞི་ཡང་འདུག། ཏེ་ཕྱག་ལཱ་གནང་མི་ཡོད་ནཱ་གིས་མཁྱེན་དོ་འོང་ལགས། ཨིནམ་ད་ལུ་འདི་ཚུ་ལས་བརྟེན་ཏེ་གིས་སྦེ་ཆུ་སྐམ་ནི་གི་ཉེན་ཁ་འདི་མེདཔ་སྦེ་བཟོ་མ་ཚུགས་པས་ཟེར་ལགས། བཟོ་དགོ་པ་ཅིན་ད་རེས་དེང་སང་དང་མཐུན་པའི་གི་ཐབས་ལམ་ཅིག་དགོ་སྟོན་དགོ་པས་པ་ལགས། ཨ་ནི་འབདཝ་ད་ད་རེས་ནཱ་གི་སྲིད་ཚོགས་ཀྱི་ཁ་ཐུག་ལས་འབད་རུང་ནཱ་གི་ཁ་ཐུག་ལས་འབད་རུང་ཁྱད་རིག་མ་འདྲཝ་ཅིག་སྟོན་ཐབས་ལམ་མ་འདྲཝ་ཅིག་སྟོན་ཏེ་གིས་སྦེ་གདོང་ལེན་འདི་འབད་ར་འབད་དགོ་པས་པ་ལགས། འདི་ཅིག་ག་ཅི་འབད་ནི་སྨོ་ཟེར་ལགས། ད་ང་བཅས་ར་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཆུ་རྐ་སྐམ་མི་འདི་ཏེ་ང་བཅས་གདོང་ལེན་འདི་ཚར་གཅིག་གུ་འདི་ཐུག་གུ་ལུ་འབད་མི་ཚུགས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་ཆུ་སྐམ་མི་འདི་ཏེ་ང་བཅས་ཀྱི་མིག་གིས་མི་མཐོང་བས་པ་ལགས། དུས་ཡུན་ལེ་ཤ་འགོརཝ་མས་ལགས། ད་ཨ་ནི་འབད་ནི་འདི་གིས་ད་གནས་སྐབས་ཅིག་གི་འདི་ཁྲོད་ལས་ར་འདི་ང་བཅས་འདི་གདོང་ལེན་འབད་མི་ཚུགས། དེ་འབདཝ་ད་མ་འོངས་པ་གི་དོན་ལས་འདི་ད་ལྟོ་ཐབས་ཤེས་འདི་ང་བཅས་གཙོ་བོ་ར་ཏེ་ཤིང་བཙུགས་ཆུ་རྐ་ལུ་ཤིང་བཙུགས་ནི་ཆུ་རྐ་འཛིན་སྐྱོང་འབད་ནི་སྲུང་སྐྱོབ་འབད་ནི་ཁྲིམས་བཙུགས་ནི་ཨ་ནི་བཟུམ་སྦེ་ལག་ལེན་འཐབ་དགོ་ཞུ་ནི་ལགས། ལགས་སོ་ལགས་སོ། ད་ནང་འཁོད་ནང་གི་གྲོས་བསྡུར་འདི་ཨིན་ལགས། སྐར་མ་དྲུག་གི་གོ་སྐབས་ཐོབ། དྲི་བ་ག་གིས་ཞུ་རུང་། ལགས་སོ། མི་སེར་དམངས་གཙོ་ཚོགས་པའི་ངོ་ཚབ། ད་ང་བཅས་ཀྱི་འཛམ་གླིང་ནང་ལུ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་བཟོ་ལྟ་འཕྲུལ་ཁང་གནམ་མེད་ས་མེད་མངམ་སྦེ་འགྱོ། ཏེ་བཙོག་རླུང་འདི་ཚུ་མངམ་ཐོན་འབདཝ་ད་ལུ་ཏེ་ང་བཅས་ར་རང་བཞིན་གྱི་གནས་སྟངས་འདི་ཏེ་མི་ཐེབས་འདི་འདི་ལས་མེན་ལགས། དེ་གིས་སྦེ་འཛམ་གླིང་གི་དྲོད་ཕར་འདི་ཡར་འགྱོ་སྦེ་སྦེ། ཏེ་ད་རེས་ནངས་པ་ཏེ་འཛམ་གླིང་ནང་ལུ་གནམ་མེད་ས་མེད་གནད་དོན་སྦོམ་ཚ་གྱང་ཅན་ཅིག་ཏེ་ཨ་ནི་ལྷོད་དེ་གི་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ནང་ཏེ་ང་བཅས་ར་གི་འོང་འབབ་ཁག་ཆེ་ཤོས་ཅིག་ར་ད་གློག་མེ་ལས་འགུལ་འདི་ཨིན་ཟེར། ཏེ་གློག་མེ་ལས་འགུལ་འདི་གུ་གཙོ་བོ་བཏོན་འདུག་ལགས། ཏེ་ཨ་ནི་ཉེན་ཁ་འདི་ཏེ་དེ་སྦེ་ར་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་མ་རྩ་སྦོམ་སྦེ་ར་གློག་མེ་ལས་འགུལ་འདི་གུ་གཞི་བཙུགས་འབད་འབདཝ་ད་ལུ་ཏེ་གངས་ཀྱི་ཁཝ་འདི་ཏེ་དེ་སྦེ་ར་བཞུ་སྟེ་གི་གོ་ལེ་གོ་ལེ་ད་འགྱོ་ནི་གི་ཉེན་ཁ་འདུག། ཏེ་ཨ་ནི་གི་ཉེན་ཁ་འདི་སྦོམ་སྦེ་ག་དེ་སྦེ་གཟིགསཔ་སྨོ་ཟེར། ལགས་སོ། འདི་གི་འགྲེལ་བཤད་ཅིག་ཞུ་གནང་ཟེར་ཞུ་ནི། ནཱ་གི་དྲི་བ་འདི་འབད་བ་ཅིན་ཏེ་གངས་ཀྱི་ཁཝ་བཞུ་མི་དང་ཏེ་གློག་མེ་གི་ལས་བརྟེན་པའི་གི་དཀའ་ངལ་འདི་ཨ་ཙི་ཅིག་ད་མ་མཐུནམ་བཟུམ་ཅིག་ཨིན་རུང་སྦེ་ཨིན་ཏེ་འབད་ཟེར་རུང་ལགས། ང་བཅས་གློག་མེ་གི་ལས་འགུལ་གཞི་བཙུགས་འབདཝ་ད་ལུ་ལགས། འདི་གནམ་མེད་ས་མེད་ཅིག་ཨ་ནི་ར་ད་འཛམ་གླིང་ཚ་དྲོད་ནང་ལུ་གནོད་པ་མི་འབྱུང་ཟེར་ནི་ལགས། འདི་ག་ཅི་སྨོ་ཟེར་བ་ཅིན་འདི་འདི་ནང་ལུ་བཙོག་རླུང་དང་འདི་ཚུ་ག་ནི་ཐོན་དགོཔ་མེད་ལགས། ཨ་ནི་འདི་གི་རིན་ཨི་ནི་ཤི་ཡེ་ཊིབ་ཨིན་པས་ལགས། ད་ང་བཅས་ར་ཡར་གངས་ཁ་ཡར་བསྐལ་པའི་གངས་རིའི་ཁཝ་འདི་སྐམ་མི་འདི་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལས་ཐོན་མི་བཙོག་རླུང་གིས་འདི་གནམ་མེད་ས་མེད་ཅིག་གནོད་པ་མི་འབྱུང་ཟེར་ནི་ལགས། དེ་འབདཝ་ད་རུང་རྒྱལ་སྤྱི་གི་གནས་སྟངས་ཀྱིས་འཛམ་གླིང་ཚ་དྲོད་འགྱོ་སྟེ་ཁོང་ལུ་བཟོ་གྲྭ་འཕྲུལ་ཁང་གནམ་མེད་ས་མེད་བཏོན་འབདཝ་ད་ལུ་ཏེ་ཡར་ལས་གནམ་ཁ་ལས་ཉི་མའི་འོད་འདི་ཏེ་ང་བཅས་ཁྱེགས་གུ་ཕོགཔ་ད་ལུ་ཏེ་གོ་ལེ་སྦེ་ཁྱེགས་འདི་བཞུ་སྟེ་འགྱོ་འབདཝ་ད་ལུ་ཏེ་ཆུ་རྐ་ལུ་ཏེ་གནོད་པ་རྐྱབ་མི་ད་ཨ་ནི་ཨིན་ཟེར་ནི་ལགས། ལགས་སོ། དྲི་བ་ཡོད་ག་ལགས་གཞན་མི་གིས། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ། དྲི་བ་ཡོད་ག་ལགས། དྲི་བ་མེདཔ་འདྲཝ་ཅིག་འབད་བ་ཅིན་གོ་སྐབས་འདི་ང་ར་གིས་ལེན་དགོ་ནི་མས་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་ད་མིང་ཅིག་ར་བཏགས་ཏེ་གི་སྦེ་འདུག་ལགས། ཨེ་ཊི་ཨེམ་ཟེར། དེ་ནང་ལུ་གཅིག་འདི་གློག་མེ་འདི་ཚུད་མས་པ་ལགས། གློག་མེ་ལས་འགུལ་འདི་ཚུ་བཟོ་ནི་ཟེར། དེ་བཟུམ་སྦེ་མེ་ག་ཝཊ་འབད་རུང་8000 ལྷགཔ་སྦེ་8800 ལྷགཔ་སྦེ་བཟོ་ནི་གི་དམིགས་གཏད་འདུག་ལགས། དེ་ལས་གློག་མེ་བཟོཝ་ད་འདི་ཆུ་གི་ལོ་རྒྱུས་ར་སླབ་དགོ་པས་ལགས། ཆུ་འདི་ཆུ་གི་ལོ་རྒྱུས་སླབ་ཅི་སླབ་ཅི་འབདཝ་ད་ཆུ་འགོ་འདི་གངས་ལུ་ཐུག་དགོ་པས་ཟེར། ཆུ་འདི་རྐ་གི་ལོ་རྒྱུས་ར་སླབ་དགོ་པས་ཟེར། ཆུ་རྐ་འཛིན་སྐྱོང་འབད་ནི་གི་ཐབས་ཤེས་ཅིག་ར་སྒྲིང་སྒྲིང་མེད་པར་གློག་མེ་ལས་འགུལ་གྱི་གློག་མེ་ལས་འགུལ་སྒྲུབ་ནི་ཟེར་བའི་གི་ཁས་བླངས་མཛད་དོ་བཟུམ་སྦེ་ང་ར་གིས་འདི་ཚོར་སྣང་དེ་སྦེ་བྱུང་ཡི། འདི་ཅིག་ག་ཅི་ཟེར་ནི་ཡོད། ད་ང་བཅས་ཆུ་རྐ་འཛིན་སྐྱོང་འབད་ནི་གི་དོན་ལས་འདི་རུང་ད་ལས་ཁུངས་ཅིག་ར་ཡོད་ཟེར་ནི་ལགས། ང་བཅས་རྒྱལ་ཁབ་ནང་ལུ་ལགས། ད་ང་བཅས་ཆུ་རྐ་བལྟ་མི་ཏེ་ཡར་ཆུ་རྐ་ང་བཅས་ཆུ་སྦོམ་ཆུ་ཆེན་འདི་ཚུ་གི་ཏེ་རྐ་འདི་ཏེ་མ་ཉམས་པར་བཞག་ནི་ཡར་གངས་རི་ཁྱེགས་འདི་ཚུ་བལྟ་མི་གི་ཏེ་ལས་ཁུངས་ཅིག་ར་ཡོད། ཏེ་ཁོང་གིས་སྒྲིག་གཞི་དང་ལམ་སྟོན་འདི་ཚུ་ལེགས་ཤོམ་སྦེ་ར་བཟོ་སྟེ་ཏེ་ཁོང་གིས་ཨ་ནི་དང་འཁྲིལ་ཏེ་གི་སྦེ་ཏེ་ལེགས་ཤོམ་སྦེ་སྔོན་འགོག་གི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ད་པ་ཅིན་ཏེ་ང་བཅས་ཀྱི་ཆུ་རྐ་འདི་འཛིན་སྐྱོང་འབད་ཚུགས་པས་ཞུ་ནི་ལགས། ཆུ་རྐ་འཛིན་སྐྱོང་འབད་མི་གི་ལས་སྡེ་ཅིག་ར་སོ་སོ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ནཱ་བུ་གིས་ཁས་བླངས་བརྩམ་ད་ལུ་ཁོང་དང་གཅིག་ཁར་འོས་འབབ་ཡོད་པའི་གི་བརྟག་ཞིབ་རེ་གནང་ཡི་ག་ལགས། ཁོང་གིས་འོས་འབབ་ཡོད་པས་གསུངས་ཏེ་ག་ལགས། གློག་མེ་ལས་འགུལ་8800 ལྷགཔ་ཅིག་སྒྲུབ་ནི་གི་དོན་ལུ་ཆུ་རྐ་ཨ་ནེམ་ཅིག་བཏོན་ཏེ་ཡོད། དེ་ལས་བརྟེན་ཏེ་གི་སྦེ་གློག་མེ་ལས་འགུལ་འདི་སྒྲུབ་ཚུགས་ཟེར་མི་གི་ཕོ་ཚོད་ཅིག་ནཱ་གིས་གཟིགས་ཅི་ག་ཟེར་ལགས། ད་ང་བཅས་གློག་མེ་ལས་འགུལ་ང་བཅས་མེ་ག་ཝཊ་8886་བཏོན་ནི་སྦེ་ང་བཅས་ལུ་ང་བཅས་ནཱ་ཁས་བླངས་ནང་བཙུགས་མི་འདི་ལགས། ད་ང་བཅས་ཀྱིས་ཞིབ་འཚོལ་འབད་དེ་གི་སྦེ་ཏེ་ཁོང་འབྲེལ་བ་ཡོད་ཚུགས་ཏེ་གཅིག་ཁར་ཁ་སླབ་སྟེ་གི་སྦེ་ཏེ་བཙུགས་བཙུགསཔ་ཨིན་ལགས། ཏེ་ད་གནམ་གཤིས་འགྱུར་བ་གིས་བརྟེན་ཏེ་སྦེ་ཏེ་མ་འོངས་པ་ལུ་ཏེ་གནོད་པ་འབྱུང་སྲིད་ལགས། ཏེ་ད་ལྟོ་སྐབས་ཅིག་འདི་ཏེ་ལོ་ངོ་བཅུ་ཕྲག་ད་ཁལ་གཅིག་ཨམ་ཅིག་ནང་འཁོད་ནང་ལུ་ཏེ་འདི་གི་གནོད་པ་དེམ་ཅིག་ར་མི་འབྱུང་ཟེར་ ཏེ་སླབ་ལེགས་ལྡན་འདི་གིས་སྦེ་ང་བཅས་དེ་སྦེ་བཙུགས་བཙུགསཔ་ཨིན་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་གློག་མེ་ལས་འགུལ་འདི་ཏེ་འདི་ཚུ་ར་ལོ་ལྔ་འདི་ཅིག་ནང་འཁོད་ནང་རྐྱབ་སྦེ་འབད་བ་ཅིན་ལོ་15ནང་ལུ་ཏེ་འོང་འབབ་འདི་ལོག་འོང་ཚུགས་པས་ཞུ་ནི་ལགས། ལགས་སོ། ཨ་ནི་དེ་ལས་འདི་ནི་ང་བཅས་ཨ་ནི་སྦེ་བཟོ་བཟོཝ་ཨིན་ཞུ་ནི་ལགས། ལགས་སོ། ངོ་ཚབ་ཚུ་ཁུ་སིམ་སིམ་སྦེ་བཞུགས་མེན་ན། དྲི་བ་ང་ར་གིས་ཞུ་ད་པས་ལགས། གོ་སྐབས་འདི་ནཱ་བུ་གི་ཨིན་ལགས། གཞན་མི་ཡོད་པ་ཅིན། ལགས་སོ། འབྲུག་མཉམ་ ང་རའི་ཁ་ཐུག་ལས་ལགས། ཏེ་ད་ཅི་ཨ་ནི་འཛམ་གླིང་ཚ་དྲོད་ལས་བརྟེན་ཏེ་གིས་སྦེ་ཆུའི་རྐ་འདི་ཚུ་ཏེ་ལོ་གཅིག་ལོ་གཅིག་སྐམ་འགྱོཝ་མས་པ་ལགས། དེ་འབདཝ་ད་ཨིན་ཅི་མིན་ཅི་ར་ཏེ་ཆུའི་རྐ་འདི་ར་དགོ་ག་ཟེར། ད་རེས་ནངས་པ་སློབ་གྲྭ་ནང་ལས་མར་ང་བཅས་ར་གིས་ཨ་ནི་ཝ་ཊར་ཊི་རིཊ་མེནཊ་འབད་དེ་གིས་སྦེ་ཏེ་ཆུ་འཐུང་ནི་གི་སྲོལ་འདུག། ཨ་ནི་འདི་ཚུ་གི་ཏེ་ཨ་ནི་འདི་ཚུ་ཡང་ཏེ་ད་ཕའིབ་སི་ཊར་ཧོ་ཊེལ་དེ་ལས་ཏེ་ཀོ་ལེཇ་འདི་ཚུ་ནང་ལས་མར་ཨ་ནི་གི་ཏེ་བཙུགས་ནི་གི་ཏེ་འོས་འབབ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་བཙུགས་ནི་གི་ཐབས་ཤེས་འདི་ཚུ་ག་དེ་སྦེ་ཡོད་ག་ཟེར་ལགས། མ་ཨ་ནི་འཐུང་ཆུ་གི་སྐོར་ལས་མས་ལགས། ད་ལྟོ་འདི་ང་བཅས་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་འབད་དགོ་པའི་གནས་སྟངས་འདི་མ་ཤར་ཞུ་ནི་ལགས། ཏེ་མ་འོངས་པ་ལུ་ཏེ་ཨ་ནི་བཟུམ་མའི་གནས་སྟངས་འདི་ཤར་དགོ་པ་ཅིན་ཏེ་ཝ་ཊར་ཧར་ཝེསི་ཊིང་ཟེར་ལགས། ང་བཅས་ར་གནམ་བྱཱར་གྱི་ཆུ་འདི་ཏེ་བསགས་བཞག་སྟེ་སྦེ་དེ་ལས་སྨན་བླུགས་ཏེ་སྦེ་ཏེ་བཀྲམ་སྤེལ་འབད་དགོ་ཐོན་དགོ་ཡང་མི་ཤེས་ཞུ་ནི། དེ་འབདཝ་ད་འདི་གི་གནས་སྟངས་ཤར་ནི་གི་དུས་ཡུན་ཧ་ལམ་འགོར་འོང་ཞུ་ནི་ལགས། ལོ་ཧ་ལམ་ཅིག་འགོར་འོང་ཞུ་ནི་ལགས། ད་ལྟོ་འདི་འདི་གི་གནས་སྟངས་གུ་ར་ཏེ་མི་ཤེས། ང་བཅས་ར་གི་རང་བཞིན་གནས་སྟངས་དང་ནང་གསེས་ཀྱི་ཁྱབ་ཆེ་བ་ལེགས་ཤོམ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་གུ་ར་ཏེ་མི་ཤེས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཆུ་ཆུང་ཀུ་ཆུང་ཀུ་སྐམ་མ་བཏུབ་ཅིག་ལུ་ཏེ་ཡོདཔ་ཏེ་ཆུ་རན་ཏོག་ཏོ་འདི་ཚུ་ཏེ་ལམ་འོག་ལས་ཁར་མེད་རུང་ཐག་རིང་ས་ཏེ་ཡོད་ཞུ་ནི་ལགས། ཏེ་ང་བཅས་ར་གི་ཆུ་གི་ལས་འགུལ་གྱི་ཏེ་འཐུང་ཆུ་གི་ལས་འགུལ་འདི་ལེགས་ཤོམ་སྦེ་བཙུགས་འབད་བ་ཅིན་ཏེ་ད་ལྟོ་འདི་ལོ་ངོ་ཡོདཔ་ཅིག་30 40འདི་ཅིག་ཏེ་འདི་གི་ལྡོག་ཐད་གུ་མི་ལྷོད་འོང་ཟེར་མས་ལགས། འདི་གི་རྩ་བ་མི་ལྷོད་འོང་ཟེར་མས་ལགས། ལགས་སོ། ཡོད་ལགས། སྐར་ཆ་30ཅིག་ཡོད་ག་ལགས། ལགས་སོ། སྐར་ཆ་30ཅིག་ར་མེད། དྲི་བ་ཡང་མིན་འདུག། དུས་ཚོད་ཡང་དེམ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི་ལགས། ད་གོ་སྐབས་རིམ་པ་ལྔ་པ་ནང་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན། མི་སེར་དམངས་གཙོ་ཚོགས་པའི་གི་དོན་ལུ་དྲི་བ་གསལ་སྟོན་དོན་ཚན་གསལ་སྟོན་གནང་དགོ་ནི་མས་ལགས། དོན་ཚན་གདམ་ཁ་མི་ཐོབ་པས་ལགས། དོན་ཚན་གཉིས་པ་ལས་བརྒལ་མིན་འདུག། དོན་ཚན་གཉིས་པ་འདི་ག་ཅི་ཨིན་ན་ཅིག། མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱི་དོན་ལུ་དོན་ཚན་གཉིས་པ་ངན་ལྷད་ཟེརཝ་མས་ལགས། སྐར་མ་3གྱི་གསལ་བཤད་ལགས། ལགས་སོ་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ངན་ལྷད་འདི་ཏེ་སྔོན་དང་ཕུ་ལས་ར་ཏེ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གནམ་ལོ་2008ལུ་དམངས་གཙོ་གི་ལམ་ལུགས་འདི་གཞི་བཙུགས་མཛད་གནངམ་དང་འབྲེལ་ཏེ་གིས་སྦེ་འདི་འགོ་མ་བཙུགས་ཀྱི་སྔོན་མ་ལས་ར་ཏེ་ང་བཅས་ར་ཏེ་མ་འོངས་མངོན་གསལ་ཅན་གྱི་རྒྱལཔོ་མི་དབང་འབྲུག་རྒྱལ་བཞི་པ་གིས་ཏེ་ལེགས་ཤོམ་སྦེ་ར་མཁྱེནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ལུ་ཏེ་འབྲུག་རྒྱལ་ཁབ་འདི་ནང་ལུ་ངན་ལྷད་འདི་དར་ཁྱབ་འགྱོ་ནི་གི་ཉེན་ཁ་སྦོམ་སྦེ་གཟིགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒྱལ་ཁབ་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་འདི་གཞི་བཙུགས་མཛད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཅིག་ར་གཞི་བཙུགས་འདི་ཡང་ང་བཅས་ར་རྩ་ཁྲིམས་ཅན་གྱི་ཡིག་ཚང་སྦེ་ར་ཏེ་ང་བཅས་ར་རྩ་ཁྲིམས་ཆེནམོ་དང་འཁྲིལཝ་ད་ལུ་ཏེ་ཡིག་ཚང་རྒྱལ་ཁབ་ནང་ལུ་གཞི་བཙུགས་མཛད་གནང་ཡི། དེ་སྦེ་མཛད་གནང་དགོ་མི་གི་དམིགས་ཡུལ་ངོ་མ་འདི་ར་ད་ང་བཅས་ར་མི་གི་ཏེ་རྒྱལ་ཁབ་འདི་ནང་ལུ་ཏེ་ངན་ལྷད་འདི་དྭངས་གསལ་བཟོ་ནི་གི་དོན་ལུ་ངན་ལྷད་འདི་བཀག་ནི་གི་དོན་ལུ་ག་དེ་དྲག་དྲག་ཏེ་སྔོན་འགོག་འབད་ནི་གི་དོན་ལུ་ཏེ་དེ་བཟུམ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་མཛད་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཏེ་ད་རེས་ང་བཅས་ཀྱིས་ཨ་ནི་སྦེ་མཛད་བལྟ་སྟེ་གིས་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཅིག་ར་ཡིག་ཚང་སོ་སོ་སྦེ་ར་གཞི་བཙུགས་མཛད་དེ་གིས་ཡོད་དེ་གིས་འབད་རུང་ར་ཏེ་ང་བཅས་ར་མི་གི་འདོད་པ་ལུ་མ་ཚིམ་ལས་བརྟེན་ཏེ་གིས་སྦེ་ཁྲིམས་དང་ལམ་ལུགས་སྲིད་བྱུས་ག་དེ་སྦེ་ར་སྒྲིང་སྒྲི་སྦེ་ར་ཡོད་དེ་འབད་རུང་ར་ཏེ་ང་བཅས་ར་མི་གི་ཏེ་འདོད་པ་ལུ་བརྟེན་ཏེ་གིས་སྦེ་ཏེ་དེ་བཟུམ་བྱ་བ་གི་ལག་ལེན་ལུ་འཐབ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ངན་ལྷད་འདི་ཏེ་རྩ་མེད་བཏང་ནི་གི་འདི་ཏེ་ལོ་རྒྱུས་མེན་པར་འབད་ཞིན་ན་ཏེ་ཧེང་སྐལ་ར་ཉིན་ལྟར་བཞིན་དུ་ལོ་ལྟར་བཞིན་དུ་ཏེ་ཡར་ཡར་ར་འགྱོ་སྟེ་གིས་འདུག་ཟེར་ཞུ་ནི། ཏེ་ང་བཅས་ར་ལོ་ལྟར་བཞིན་དུ་ངན་ལྷད་རྩིས་ཞིབ་དབང་འཛིན་གྱི་ཏེ་རུང་ཡར་ཚོགས་ཁང་ནང་ལུ་ཡང་ཏེ་སྙན་ཞུ་ཕུལ་དགོཔ་འདུག། ང་བཅས་ར་འབྲུག་རྒྱལ་ཁབ་ལྷན་ཁག་10གི་ཏེ་རྫོང་ཁག་20གི་ཏེ་རུང་ག་ཅི་ལོ་ད་ང་བཅས་ར་ཨ་ནི་ད་དབྱེ་ཞིབ་འབད་དེ་གིས་སྦེ་ཏེ་རྒྱལ་ཡོངས་དངུལ་ལས་དབང་འཛིན་རོ་ཡལ་ཨོ་ཌིཊ་ཨོ་ཐོ་རི་ཊི་གི་ཧོངས་ལས་འབད་དེ་ཏེ་ང་བཅས་ར་ཞིབ་དཔྱད་འབད་བའི་སྐབས་འདི་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ངན་ལྷད་འདི་ཏེ་ལོ་གཅིག་བ་ལོ་གཅིག་ཡར་འགྱོ་དེས་ཟེར་བའི་གི་སྙན་ཞུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ང་བཅས་ར་ཚོགས་ཁང་ནང་ལུ་ཡང་ང་བཅས་ར་གིས་གཟིགས་ཚུགས་པས་ལགས། ཏེ་ང་བཅས་ར་གསར་ཤོག་ནང་ལས་ཕར་བརྡ་བརྒྱུད་ནང་ལས་ཕར་ཡང་ལེགས་ཤོམ་སྦེ་མཐོང་ཚུགས་པས། ཏེ་འདི་ཚུ་ཡར་ཡར་ར་འགྱོ་སྟེ་གིས་ཡར་ཡར་ར་འགྱོ་སྟེ་གིས་འདུག་ལགས། ཏེ་ཨ་ནི་འདི་ཏེ་ང་བཅས་རྒྱལ་ཁབ་ནང་ལུ་ནད་གཞི་ང་བཅས་ར་གིས་ཨ་ནེ་སྦེ་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་ཉེན་ཁ་ཅན་གྱི་ནད་གཞི་མ་འདྲཝ་ཅིག་ཨིན་ཟེར་ཞུ་ནི་སྦེ། ད་འདི་ལུ་ ད་ང་བཅས་ར་གིས་འདི་ལག་ལེན་ག་དེ་སྦེ་འཐབ་ནི་སྨོ། འདི་ལུ་སྒྲིང་སྒྲི་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ད་ང་བཅས་ར་ནཱ་ལས་ཕར་ངན་ལྷད་བཀག་སྡོམ་ལྷན་ཚོགས་འདི་ནང་ལུ་མི་སྟོབས་ཀྱིས་རྒྱུ་སྟོབས་ཀྱིས་ཏེ་མ་བཏུབ་བཏུབ་སྦེ་མ་ལང་ལངམ་སྦེ་སྲིད་གཞུང་གི་ཧོངས་ལས་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་འདི་མར་ཕབ་བཏང་ནི་གི་སྲིད་བྱུས་འདི་ལུ་ང་བཅས་ཀྱིས་ག་དེ་སྦེ་ག་དེ་དྲག་དྲག་ཏེ་གཞུང་ག་ར་བྱོན་ཏེ་གི་འབད་རུང་ར་འདི་ལུ་གཙོ་བོ་བཏོན་དགོཔ་འདི་གལ་ཆེཝ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས་སོ། དུས་ཚོད་ཡང་ཨ་ནེམ་ཅིག་སྦེ་ཚང་སོ་ཡི་ལགས། ད་ང་ར་དང་གཅིག་ཁར་སྐར་མ་བཞི་གི་གོ་སྐབས་ཐོབ་ལགས། ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་གནང་འདི་གི་འགན་ཁུར་དང་འགན་འཁྲི་ག་ཅི་འབག་སྟེ་གི་སྦེ་ཕྱག་ལཱ་གནང་མི་ཨིན་ན་འདི་ནཱ་གིས་ཧིང་སངས་ས་སྦེ་གསུངས་ཏེ་ཨིནམ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ད་རེས་ག་ཅི་སླབ་སྨོ་ཟེར་བ་ཅིན་ང་བཅས་ལུ་ཁྲིམས་ཡང་སྒྲིང་སྒྲི་སྲིད་བྱུས་ཡང་སྒྲིང་སྒྲི་ང་བཅས་རྩ་ཁྲིམས་ཆེན་མོ་གི་གཙུག་སྡེ་ཅིག་ཨིན་ཏེ་གི་སྦེ་འབད་རུང་སྤྱི་ཚོགས་ཀྱི་ཁ་ཐུག་ལས་ཁྲིམས་བཟོ་གི་ཁ་ཐུག་ལས་ང་བཅས་ལུ་མི་སྟོབས་ཀྱི་རང་དབང་འདི་གནང་མ་བཏུབ་ལས་བརྟེན་ཏེ་གི་སྦེ་ང་བཅས་ལུ་གདོང་ལེན་བྱུང་དོ་ཟེར་ནཱ་གིས་མི་སྟོབས་ཀྱི་རང་དབང་གི་རྒྱབ་སྐྱོར་ཕུལ་ནི་སྦེ་གསུངས་ཏེ་མནོ། དྲི་བ་འདི་འགོ་ཞུ་ད་ནི་སྦེ་ཨིན་ལགས། གལ་སྲིད་མི་སེར་དམངས་གཙོ་ཚོགས་པ་གིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་གནང་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ལགས། འདི་ང་བཅས་ར་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་ཏེ་རྩ་ཁྲིམས་ཅན་གྱི་སྒོ་ནས་ཆགས་མི་ཡིག་ཚང་ཆགས་མི་འདི་ཚུ་ལུ་མི་སྟོབས་ཀྱི་རང་དབང་འཛིན་སྐྱོང་གི་རང་དབང་དང་ཏེ་མ་དངུལ་གྱི་རང་དབང་ཕུལ་དགོཔ་སྦེ་ཡོད། འདི་ང་བཅས་ཁ་ཐུག་ལས་འདི་ལེགས་ཤོམ་སྦེ་གཟིགས་ཏེ་གི་སྦེ་ཏེ་ཕུལ་དགོཔ་འདི་གལ་ཆེཝ་སྦེ་ར་མཇལཝ་མས་ཟེར་ཞུ་ནི། ལགས་སོ། ད་མི་སྟོབས་ཀྱི་རང་དབང་གི་ཐད་ཁར་ལོ་རྒྱུས་ཐོནམ་ད་ལུ་སྤྱི་ལོ་2011ནང་ཚར་གཅིག་སྤྱི་ལོ་2013ནང་ཚར་གཅིག་16ནང་ཚར་གཅིག་17ནང་ཚར་གཅིག་ནཱ་ཡང་སྤྱི་ཚོགས་ནང་ཕྱག་ཞུ་ཞུཝ་འབད་ནི་དེ་གིས་ག་དེམ་ཅིག་མཁྱེན། མཇུག་ར་དུས་ཅི་སྤྱི་ལོ་2022ན་ཧིང་སྤྱི་ལོ་2022ནང་ཐོན་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་མི་སྟོབས་ཀྱི་རང་དབང་འདི་ལོག་ཅི་ར་དཔྱད་ཡིག་སྦེ་ཚོགས་ཁང་ནང་འཛུལ་ཏེ་འོང་རུང་ཕི་ནང་ལས་ཁྲིམས་སྦེ་ཆ་འཇོག་མ་གྲུབ་ལས་བརྟེན་ད་རེས་བློ་འགྱོད་སྐྱེ་ས་གི་གཞི་ཅིག་སྦེ་ཡོདཔ་བཟུམ་སྦེ་དེ་སྦེ་ཚོརཝ་ཨིན་པས། སྲིད་ལས་བརྟེན་ཏེ་གི་སྦེ་མི་སྟོབས་ཀྱི་རང་དབང་བྱིན་ནི་ནང་ལུ་གནམ་མེད་ས་མེད་ན་ཟུག་ཅིག་ཡོདཔ་བཟུམ་སྦེ་ངན་ལྷད་ནང་ཕྱག་ལཱ་གནང་མི་ཚུ་གིས་ཚོར་སྣང་དེ་སྦེ་འདུག་ལགས། དེ་ཅིག་ག་ཅི་གཟིགསཔ་མས་ནཱ་གིས། ད་འདས་པའི་གི་ལོ་ལྔ་གི་རིང་ལུ་ད་ང་ར་ཡར་བཅར་མ་བཏུབ་ལས་བརྟེན་ཏེ་གི་སྦེ་འདི་ང་ར་གིས་ག་དེ་སྦེ་འགྱོ་ཡི་ག་ཞུ་མི་ཤེས་པས་ལགས། ཏེ་ང་ར་གིས་ར་གོ་བ་ལེན་དོ་བཟུམ་འབད་བ་ཅིན་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ཏེ་འདི་ནང་ལུ་འདི་ཚུ་རྩ་ཁྲིམས་ཆེན་མོ་ནང་ཧིང་སངས་ས་སྦེ་འདུག། མི་སྟོབས་དང་འཛིན་སྐྱོང་གི་རང་དབང་ཕུལ་དགོཔ་སྦེ་ར་འདུག། ཏེ་ང་བཅས་ཀྱིས་ངན་ལྷད་འདི་མར་ཕབ་དགོ་ཟེར་ཁ་གིས་སླབ་ཙམ་ཅིག་མི་བཏུབ་པས། ཏེ་རུང་འདི་དང་བསྟུན་ཏེ་གི་ལག་ཆ་དང་ལག་ཆ་ངོ་མ་འདི་ར་མི་སྟོབས་འདི་ཨིན་པས། མི་སྟོབས་འདི་མ་ལ་ལམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་འདི་ནང་ལུ་ཕྱག་མ་བཏུབ་བཏུབ་སྦེ་ཞུ་ཚུགས། ཏེ་ང་བཅས་ར་ད་དམིགས་གཏད་འདི་གིས་ཕྱག་ལཱ་མཛདཔ་ད་ལུ་ཏེ་འདི་ནང་ལུ་ཏེ་ལམ་ལུགས་དང་བསྟུན་ཏེ་གི་མ་འགྱོ་བར་ཕྱི་འགྱུར་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ངན་ལྷད་བཀག་ནི་གི་དམིགས་ཡུལ་འདི་འགྲུབ་མི་ཚུགས་ལགས། ལགས་སོ། སྤྱིར་བཏང་རྒྱལ་ཁབ་ཀྱི་གདོང་ལེན་འབད་དགོ་པ་ཅིན་ལྷན་ཚོགས་ཀྱི་རང་དབང་འདི་ར་སྒྲིང་སྒྲིང་བཟོ་དགོ་པས་ཟེར། ཨིནམ་ད་ལུ་ས་གོ་ལས་དཔྱད་དགོ་པ་ཅིན་ས་གོ་ཚུ་ནང་ལས་ཉེན་ཁ་ཆེ་ཤོས་ཅིག་དགའ་ནང་སྦེ་ཚུད་དེ་འདུག་ལགས། འདས་པའི་གི་ལོ་ཚུ་ནང་འབད་རུང་འདྲ། ན་ཧིང་གཞེས་ཧིང་ན་ཧིང་དང་དུས་ཅི་གི་ལོ་རྒྱུས་ཟེར་རུང་འདྲ། དགའ་ནང་ལུ་སྲིད་འཛིན་པ་ཚུ་གིས་མ་དངུལ་ལོག་སྤྱོད་འབད་བའི་གི་སྙན་ཞུ་ཐོན་ཡི་ལགས། དེ་ཚུ་ཐོན་མི་ལས་བརྟེན་ཏེ་གི་སྦེ་མི་སྡེ་ལུ་ཁོང་གིས་ཉེན་ཁ་ག་ཅི་བཟུམ་ཅིག་ཡོདཔ་སྦེ་མཐོང་ནུག་ག། ད་རེས་མི་གི་ཁ་ཐུག་ལས་ཚ་གྱང་ག་ཅི་ཤེསཔ་མས་ལགས། དགའ་ནང་རྫོང་ཁག་ནང་ལུ་ཨ་ནི་བཟུམ་མའི་གི་ངན་ལྷད་འཆར་ལོ་2021དང་22ནང་ལུ་མ་དངུལ་ལོག་སྤྱོད་འབད་བའི་གི་སྙན་ཞུ་ཐོན་ཡི་པ་ལགས། དེ་ཚུ་ཚ་གྱང་ཅིག་ག་ཅི་འདུག་ལགས་མི་སེར་གྱིས། ད་འདི་ཚུ་འདི་རུང་ང་བཅས་ར་རྫོང་ཁག་བདག་སྐྱོང་དང་འབྲེལ་བ་ཡོད་པའི་གི་ཡིག་ཚང་དང་དེ་ལས་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ཕྱག་ལཱ་མ་མཛདཔ་འདི་མེན་པས། ཏེ་ཨིན་དེ་ར་འབད་རུང་ར་ད་འདི་ནང་ལུ་ངན་ལྷད་འབད་མི་ཚུ་གིས་ཏེ་ཞག་དང་ཞོ་ཁ་ལས་ག་ཏེ་ལས་འདི་འབད་ད་ཆོག་མས་ལགས། ལགས་སོ། ཏེ་འདི་འདི་ཏེ་ང་བཅས་ཀྱིས་ད་ཏེ་འདི་འཕྲོ་ལས་ར་ཏེ་ཐབས་ཤེས་ངོ་མ་འདི་ར་འདི་ཨིན་ལགས། ང་བཅས་ཀྱིས་མི་སྟོབས་འདི་ར་མ་ལང་ལངམ་སྦེ་འདི་ལག་ལེན་འདི་ལེགས་ཤོམ་སྦེ་འཐབ། ཏེ་སྔོན་འགོག་གི་ལཱ་འདི་ཚུ་སྒྲིང་སྒྲིང་སྦེ་མ་འབདཝ་ཚུན་ཚོད་ཏེ་འདི་ད་རུང་ངན་པ་འབད་མི་ཚུ་ཏེ་ཡིབ་སྟེ་གི་ར་འབད་ད་མི་འདི་ལུ་ང་བཅས་ཀྱིས་ད་འདི་འཕྲོ་ལས་ར་ཏེ་འབད་ཐབས་གཞན་ག་ནི་མི་མཐོང་མས་ཟེར་ཞུ་ནི། ལགས་སོ། སྲིད་དོན་ནང་བཅའ་མར་གཏོགས་མི་ཚུ་གིས་དུམ་གྲ་ཅིག་རྒྱབ་ཤུགས་རྐྱབ་དོ་བཟུམ་མའི་གི་ཚོར་སྣང་རེ་ཡང་བྱུངམ་ཨིན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་ངན་ལྷད་བཟློག་ཐབས་འབད་ནི་དང་དྲང་ཁྲིམས་གོང་ལུ་བཀུར་ནི་འདི་རྩ་ཁྲིམས་ཆེན་མོའི་གི་གཞི་རྟེན་གྱི་འགན་ཁུར་ཨིན་ལགས་ང་བཅས་ར་ལུ། ཨིན་དེ་གིས་སྦེ་འབད་རུང་སྲིད་དོན་ནང་ལུ་བཅའ་མར་གཏོགས་མི་ཚུ་གི་ཁ་ཐུག་ལས་རྒྱབ་ཤུགས་རྐྱབ་ཚུགསཔ་ཅིག་འབད་ནི་དེ་གིས་མི་སྡེ་ནང་ལུ་འདི་སེམས་ཤུགས་འབར་བའི་གི་གཞི་ཅིག་སྦེ་བྱུངམ་མེན་པས་ག་ཟེར་ལགས། ད་འདི་འདི་ད་གནས་སྟངས་དང་འཁྲིལ་ཏེ་གི་འགྱོ་དོ་འོང་ཟེར་མནོཝ་མས་ལགས། ཏེ་ང་ར་གི་ཧོངས་ལས་འབད་བ་ཅིན་འདི་ཏེ་ཧེ་མ་ཕྱག་ཞུ་བའི་ནམ་དུས་ལུ་ཡང་ཏེ་ཨ་ནི་བཟུམ་གྱི་གནས་སྟངས་འདི་མ་བྱུང་ཟེར་ཞུ་ནི། ལགས་སོ། འཕྲོ་མཐུད་དེ་གོ་སྐབས་ཐོབ་ག་མི་ཤེས་ལགས། ལགས་སོ། བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལགས། ཨ་ནི་ང་བཅས་ངན་ལྷད་ཟེར་སླབ་ད་ལུ་མང་ཤོས་ཅིག་གིས་ཏེ་མ་དངུལ་ལོག་སྤྱོད་འབད་མི་ལུ་མནོ་བསམ་བཏངམ་མས་པ་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་མ་དངུལ་ལོག་སྤྱོད་འབད་མི་གནམ་མེད་ས་མེད་ཉེན་ཁ་ཨིན། དེ་བ་ཤུགས་ཆེཝ་སྦེ་ ཏེ་ང་གིས་ག་ཏེ་ས་གོ་ནང་འགྱོཝ་མས་ཟེར་བ་ཅིན་ལགས། Favoritism and nepotism ནང་འགྱོཝ་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ན་གཞོན་མང་ཤོས་ཅིག་ལཱ་གཡོག་མ་ཐོབ་མི་འདི་གནད་དོན་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཡར་ལཱ་གཡོག་འཚོལ་བར་འགྱོཝ་ད་ལུ་ལགས། བཙག་འཐུ་ནང་ག་ད་ལཱ་གཡོག་གི་གོ་སྐབས་ནང་འབདཝ་ད་ལུ་ཆོས་རྒྱུགས་ཅིག་རྐྱབ་བཙག་འཐུ་རྐྱབ་པར་འགྱོ་རུང་ཏེ་ཡར་ལས་རང་གི་མི་རྐྱངམ་ཅིག་གདམ་ཁ་རྐྱབ་འབད་རུང་ལྕོགས་གྲུབ་ཡོད་མི་འདི་ཏེ་མ་ཐོབ་པར་དེ་སྦེ་ར་ལུས་ས་ཐོན་ཡི་ལགས། ད་ཨ་ནི་བཟུམ་འབད་བ་ཅིན་ཨ་ནི་བཟུམ་གྱི་གནས་ཚུལ་ནང་ལུ་ཏེ་ད་ནཱ་བུ་གིས་ད་ཧེ་མ་ནཱ་ལོ་10 ཐམ་ཏེ་ཡར་ཞུ་ཞུཝ་ཨིན་ལགས། རྒྱལ་ཡོངས་ཚོགས་སྡེ་ནང་ལུ། ད་ཨ་ནི་འབདཝ་ད་ཨ་ནི་བཟུམ་གྱི་ཐབས་ཤེས་གནས་སྐབས་བཀག་ཐབས་དེ་ལས་ཏེ་ཐབས་ཤེས་གནས་སྐབས་ག་ཅི་ཡོད་ལགས། ཨ་ནི་བཟུམ་ད་ནེ་པོ་ཊི་ཛམ་ཕེ་ཝ་རི་ཊི་ཛམ་བཀག་ནི་གི་དོན་ལས་ཐབས་ཤེས་གནས་སྐབས་ག་ཅི་ཡོད་ལགས། ད་ནཱ་གིས་ཅིག་འདི་ངོས་ལེན་མཛདཔ་མས། ད་ང་བཅས་ར་གི་ངན་ལྷད་ཀྱིས་འབད་རུང་རྒྱལ་ཁབ་ནང་ཁྲིམས་དང་སྲིད་བྱུས་ག་ཅི་ར་ཡོད་རུང་འདི་ནང་ལུ་སྟབས་མ་བདེཝ་མེད། འདི་ནང་ག་ར་སྟབས་བདེ་ཏོག་ཏོ་འདུག་ཟེར་གི་ནཱ་གིས་ངོས་ལེན་མཛད་གནངམ་མས། འདི་ཧེ་མ་ང་བཅས་ཕྱག་ཞུ་བའི་ནམ་དུས་ལུ་ཁག་ཆེ་ཤོས་འདི་ར་ང་བཅས་ཀྱིས་ཁྲིམས་དང་སྲིད་བྱུས་བརྩམ་པའི་ནམ་དུས་ལུ་མ་བཏུབ་བཏུབ་སྦེ་ལེགས་ཤོམ་གཞི་བཙུགས་སྦེ་དེ་གིས་སྦེ་འདི་བརྩམས་ཏེ་གིས་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ངན་ལྷད་ཟེརཝ་ད་ལུ་ད་མ་དངུལ་གྱི་རྐྱངམ་ཅིག་མེན་པར་འདི་ནང་ལུ་ད་ང་བཅས་ར་མི་གི་ངན་ལྷད་མེན་པ་ལགས། འདི་ནང་ལུ་འགོ་འདྲེན་འཐབ་མི་བདག་འཛིན་འབད་མི་མི་འདི་གིས་ཏེ་ཨ་ནི་མི་འདི་ཚུ་གིས་སྦེ་ད་ཁོང་གི་སེམས་ཀྱིས་སྦེ་ཏེ་དེ་སྦེ་ཕར་གྲོགས་རམ་འབད་ཚུར་རྒྱབ་སྐྱོར་འབད་རང་གི་མི་འདི་གདམ་ཁ་རྐྱབ་རུང་ཨིན་པ་ཨིནམ་དང་མེན་པ་མེནམ་འདི་མ་འབད་བར་སྦེ་ཐོབ་ལམ་ཡོད་མི་ཚུ་ལུ་མ་ཕུལ་བར་སྦེ་དེ་གིས་སྦེ་དེ་སྦེ་མཛདཔ་འོང་པས། ད་ཨ་ནེམ་འདྲཝ་ཅིག་འབད་བ་ཅིན་ང་བཅས་ར་མི་ཡོད་ཚད་ཅིག་གིས་ང་བཅས་ར་ཆ་ཁྱབ་ཀྱི་སེམས་འདི་ར་བསྒྱུར་བཅོས་འབད་དགོ་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་མའི་འབད་དགོ་པའི་དོན་ལུ་ཏེ་ང་བཅས་ར་ཆ་ཁྱབ་ག་ར་ཏེ་ལེགས་ཤོམ་སྦེ་གོ་བརྡ་སྤྲོད་ཐབས་དམ་ཚིག་བསྟེན་ཏེ་གིས་སྦེ་ཏེ་ང་བཅས་ར་ར་ལེགས་ཤོམ་སྦེ་མི་རེ་རེ་བཞིན་དུ་གིས་ར་ཏེ་དེ་བཟུམ་འགན་ཁུར་མ་འབག་ཚུན་ཚོད་འདི་ཏེ་འདི་ངན་ལྷད་འདི་བཀག་པ་ལཱ་ཁག་བཏང་ནི་མས་ཟེར་ཞུ་ནི་ཨིན་ལགས། ལགས་སོ། གཞན་མི་གི་ཡོད་ག་ལགས། ལགས་སོ། འབྲུག་མཉམ་རུབ་ཚོགས་པའི་ངོ་ཚབ། ལགས་སོ། ད་ང་བཅས་ར་དམངས་གཙོ་གི་རིང་ལུགས་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ངན་ལྷད་བཀག་སྡོམ་ཏེ་བཟུམ་མས། དེ་ལས་ཅིག་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་མས། ཏེ་འཕྲལ་འཕྲལ་ང་བཅས་ཀྱིས་ཨ་ནི་རྩོད་གཞི་འདི་ངན་ལྷད་བཀག་སྡོམ་གྱི་ཁྲིམས་ཁང་ལུ་ཕུལ་ནི་འདུག། ཏེ་འཕྲལ་འཕྲལ་རྩོད་དཔོན་ཡིག་ཚང་གི་ཁ་ཐུག་ལས་ཕུལ་ནི་འདུག། འཕྲལ་འཕྲལ་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཏེ་རྩོད་གཞི་འདི་ཁྲིམས་ཁང་ནང་ཕུལ་ནི་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ལོ་རྒྱུས་འདི་ག་དེ་སྦེ་སླབ་སྨོ་ཟེར་བ་ཅིན་ངན་ལྷད་བཀག་སྡོམ་དང་རྩོད་དཔོན་ཡོངས་ཁྱབ་ཀྱི་ཏེ་རྩ་ཚན་འདི་ཚུ་ཏེ་གནམ་མེད་ས་མེད་གཅིག་གིས་གཅིག་ཨ་ནི་ཨོ་ཝར་ལེབ་ཡོད་དོ་བཟུམ་སྦེ་ཏེ་དེ་སྦེ་ཏེ་ཧེ་མ་ལོ་རྒྱུས་དེ་སྦེ་ཞུ་ཡི། ཏེ་ནཱ་གི་ཁ་ཐུག་ལས་འབད་རུང་ད་ཨ་ནི་ད་ངན་ལྷད་བཀག་སྡོམ་དང་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གཉིས་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་འདི་ཚུ་དཀའ་ངལ་ཏེ་ཡོད་མི་འདི་ཚུ་ཏེ་ག་དེ་སྦེ་སེལ་ཚུགས་པའི་གི་འོས་འབབ་ཅིག་ཡོད་ག་མེད་ག་ཟེར་ཨ་ནི་ཅིག་གསུང་གནང་པ་ཅིན་ལགས། ད་ངན་ལྷད་བཀག་སྡོམ་ལྷན་ཚོགས་འདི་ད་རྩ་ཁྲིམས་ཅན་གྱི་སྒོ་ནས་ཆགས་པའི་གི་ཡིག་ཚང་སོ་སོ་ཅིག་ཨིན། ཏེ་ད་རུང་འགན་ཁུར་ད་དབང་ཚད་འདི་ཚུ་ག་ར་མི་འདྲ་ཟེར་ཞུ་ནི་ཨིན། ད་རྩོད་ཞིབ་ད་ཅིག་འདི་རྩོད་དཔོན་ཡོངས་ཁྱབ་ད་ང་བཅས་ར་Office of the Attorney General རྩོད་དཔོན་ཡོངས་ཁྱབ་འདི་ང་བཅས་ར་གཞུང་གི་ཁྲིམས་དོན་གྱི་ཡིག་ཚང་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཚུ་ཏེ་འགན་ཁུར་ཡང་མི་འདྲ་དབང་ཚད་ཡང་མི་འདྲ། ཏེ་ཨ་ནི་འབདཝ་ད་ལུ་འདི་གཅིག་ཁར་བརྡབ་བརྡབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ནཱ་ལས་ཕར་དྲང་བདེན་བྱིན་ནི་འདི་དང་དམིགས་ཡུལ་སྒྲུབ་ནི་གི་ལགས་སོ། དམིགས་ཡུལ་འདི་ར་མི་ཐོན་འོང་ཟེར་ཞུ་ནི་ཨིན། ལགས་སོ། འབྲུག་མཐུན་སྒྲིལ་ཚོགས་པའི་ངོ་ཚབ། ལགས་སོ་ལགས། འབྲུག་མཐུན་སྒྲིལ་ཚོགས་པ་འབད་བ་ཅིན་ད་ཚོགས་པ་གསརཔ་ཅིག་ཨིན་ལགས། ཨ་ནི་འབད་ནི་འདི་གིས་ད་ཧེ་མ་གི་ཉམས་མྱོང་མེད་པ་ལགས། ད་མང་གཙོ་ཚོགས་པ་འབད་བ་ཅིན་ད་ཧེ་མ་ཚར་གཅིག་ད་རྟོག་བཟོ་སྦེ་ཕྱག་ཞུ་ཡི། ཚར་གཅིག་གཞུང་སྐྱོང་སྦེ་ཕྱག་ཞུ་ཡི། ད་ནཱ་ལུ་ངེ་གི་དྲི་བ་འབདན་ད་འབྲུག་རྒྱལ་ཁབ་ནང་པོ་ལི་ཊི་ཀལ་ངན་ལྷད་ཡོད་ག་མེད་ག། ནཱ་གིས་ཁ་གསལ་སྦེ་གསུང་གནང་ད་ལགས། ལགས་ལགས། པོ་ལི་ཊི་ཀལ་ངན་ལྷད། ལགས། ལགས་སྲིད་ཀྱི་ངན་ལྷད་མས། སྲིད་ཀྱི་ངན་ལྷད་འདི་ག་དེ་སྦེ་འདུག་ག་ཟེར་བའི་གི་ལོ་རྒྱུས་མས་ལགས། ད་ཨ་ནི་གི་ཐད་ཁར་ཡོདཔ་ད་འདི་ད་ང་ར་གིས་ད་ངན་ལྷད་འདུག་ཟེར་ཞུ་མི་ཤེས་པས། མིན་འདུག་ཟེར་ཞུ་མི་ཤེས་པས་ལགས། ད་ག་ཅི་སྨོ་ཟེར་བ་ཅིན་སྲིད་ཀྱི་ནང་ལུ་ང་ར་བཅའ་མར་གཏོགས་ཏེ་གིས་སྦེ་ཨ་ནེམ་ཅིག་ཡར་སོ་ཡི། དེ་ནང་ལུ་ངན་ལྷད་ཡོད་ཟེར་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ངན་ལྷད་འབད་དེ་གིས་སྦེ་ཏེ་ད་ལྟོ་ཚུན་ཚོད་གཞུང་སྐྱོང་མི་འདི་ཚུ་བཙག་འཐུ་གྲུབ་སྟེ་གིས་སྦེ་ཡར་ཚོགས་ཁང་ནང་ལུ་ཕྱག་ཞུ་སྟེ་གིས་སྦེ་རྒྱལ་ཁབ་ཀྱི་ཕྱག་ཞུ་མི་འདི་ཚུ་ག་ར་ངན་ལྷད་ཀྱི་ཐོག་ལས་སྦེ་ཡར་འཛུལ་འཛུལཝ་འདི་མེན་ཟེར་མནོཝ་མས་ལགས། ལགས། ཏེ་ངན་ལྷད་མ་པ་ལས་ར་མེད་ཟེར་ཏེ་ཞུ་བ་ཏེ་ང་བཅས་ར་གིས་ཕར་དང་ཚུར་ཨ་ཙི་རེ་དགོ་མས་ལགས། དེ་འབདཝ་ད་དངོས་སུ་སྦེ་ཏེ་ང་བཅས་ཀྱིས་ལག་ལེན་འཐབ་སྟེ་ལག་ལེན་ལག་པས་བཟུང་སྟེ་གིས་སྦེ་ཏེ་མ་མཐོང་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་ངོ་ཚབ་ལགས། ལགས་ལགས། ད་ང་བཅས་ཀྱི་ངན་ལྷད་ཟེར་སླབ་ད་ལུ་ཏེ་ད་ཅི་གསུངས་དེ་ལགས། མ་དངུལ་གྱི་ངན་ལྷད་འདི་ལུ་རྐྱངམ་ཅིག་གཞི་བཞག་ནི་མེན་ཟེར་ལགས། ད་ངན་ལྷད་ཟེརཝ་ད་ལུ་ང་བཅས་མི་སྟོབས་ཀྱི་ངན་ལྷད་འདུག། དེ་ལས་ཁྲིམས་དང་སྲིད་བྱུས་ཀྱི་ངན་ལྷད་འདུག་ལགས། ད་ཨ་ནི་འབདཝ་ད་ལུ་ཁྲིམས་དང་སྲིད་བྱུས་ཟེརཝ་ད་ལུ་ད་ང་བཅས་ར་གི་མི་ཏེ་མི་རེ་རེ་ལུ་ཁྲིམས་རེ་རེ་ཡོདཔ་བཟུམ་སྦེ། ད་ཨ་ནི་འདི་ཁྲིམས་དང་སྲིད་བྱུས་ཀྱི་ངན་ལྷད་འདི་སེལ་ཐབས་ལུ་འཆར་གཞི་དང་ཨ་ནི་ག་དེ་སྦེ་ཡོད་ག་ནཱ་གིས་གསུང་གནང་པ་ཅིན་ཟེར་ལགས། ཁྲིམས་དང་སྲིད་བྱུས་ཀྱི་ངན་ལྷད་འདི་སེལ་ཐབས་ཀྱི་ཐབས་ལམ་ག་ཅི་ཡོད་ག་ཟེར་མས་ལགས། ཨོ་ཀེ་ལགས། ལགས་ལགས། ད་ཁྲིམས་ཀྱི་ཧོངས་ལས་ཀྱི་ངན་ལྷད་འདི་ང་ར་གིས་འདི་ད་འདི་ག་དེ་སྦེ་ཨིན་ན་ལེགས་ཤོམ་ཅིག་ད་གོ་བ་ལེན་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་ར་ཁྲིམས་ག་ཅི་ར་འབད་དེ་འབད་རུང་ར་ཁྲིམས་ནང་འདི་ཏེ་ཅོག་ཅོག་སྦེ་ར་སྡོད་འོང་ལགས། ཁྲིམས་བརྩམ་པའི་ནམ་དུས་ལུ་སྲིད་བྱུས་བརྩམ་པའི་ནམ་དུས་ལུ་རྒྱལ་ཁབ་ཀྱི་ཁྲིམས་དང་སྲིད་བྱུས་འདི་ད་མི་ཡོད་མི་ལུ་མི་མེད་མི་ལུ་མི་དྲགཔ་ལུ་མི་ཞནམ་ལུ་ལོངས་སྤྱོད་ཕྱེ་སྟེ་གི་སྦེ་ཁྲིམས་བརྩམ་ནི་མེད་ལགས། ཁྲིམས་འདི་ག་ར་ཅོག་ར་གཅིག་སྦེ་བརྩམས་ཏེ་གི་སྡོད་འོང་ལགས། ཁྲིམས་བསྟར་སྤྱོད་འབད་བའི་སྐབས་འདི་ལུ་ལག་ལེན་འཐབ་པའི་ནམ་དུས་ལུ་ཏེ་ཨ་ནཱ་ལུ་ཏེ་ཨ་ཙི་རེ་ཕར་དང་ཚུར་ཡར་དང་མར་ཏེ་ས་དང་ཟུར་ཁ་ལས་ཏེ་གོ་སྐབས་ལེན་ཏེ་གི་སྦེ་འདི་ངན་ལྷད་རེ་དེ་སྦེ་འགྱོ་དོ་ཡོདཔ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་ད་ཅི་ཞུ་དོ་བཟུམ་སྦེ་ཏེ་འདི་ག་ར་རྩ་མེད་བཏང་དགོ་པ་ཅིན་ང་བཅས་ར་འདི་ལག་ལེན་འཐབ་མི་ཏེ་ང་བཅས་ར་མི་རེ་རེ་བཞིན་དུ་གིས་ཏེ་ག་ར་ཧིང་སངས་ས་ལེགས་ཤོམ་ཐ་དམ་ཚིག་ཅན་སྦེ་ར་འགྱོ་དགོཔ་འདི་གལ་ཆེཝ་སྦེ་འགྱོཝ་མས་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་སྐོར་ཐེངས་གཉིས་པ་འདི་དེམ་ཅིག་སྦེ་མཇུག་ཆོདཔ་ཨིན་ཟེར་ཞུ་ནི་ལགས། སྐོར་ཐེངས་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནང་དུ་གྲོས་བསྡུར་དང་དྲིས་ལན་ཞུ་དགོ་པའི་རིམ་པ་ག་ནི་ཡང་མེད། མཇུག་བསྡུ་ནི་གི་དོན་ལུ་ཤོ་མཉམ་སྦེ་སྐར་མ་གསུམ་གསུམ་གྱི་གོ་སྐབས་ག་ར་ལུ་ཐོབ་ལགས། དང་པ་ར་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་སྐར་མ་གསུམ། ལགས་སོ་ལགས། ད་དོགས་སེལ་བཟུམ་ཅིག་སྦེ་ཞུ་དགོ་པས་ལགས། ད་ད་རིས་ནངས་པ་ཚོགས་པ་ག་གིས་འབད་རུང་ར་ང་བཅས་ཀྱིས་ད་མི་སེར་གཅིག་ཁར་བསྟུན་ཏེ་སྦེ་བཟོ་བཟོ་བའི་ཁས་བླངས་ཨིན་ཟེར་གསུང་ནི་ཡོད་ལགས། དེ་བཟུམ་སྦེ་ར་ད་ཚོགས་པ་ག་འབད་རུང་ར་ང་བཅས་ཀྱིས་སིབ་སེལ་སྦེ་བཟོ་བཟོ་བའི་ཁས་བླངས་གསལ་བསྒྲགས་ཨིན་ཟེར་གསུང་ནི་ཡོད་ལགས། ད་ང་གིས་འབད་བ་ཅིན་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་སྤྱི་འོག་དང་པ་མི་སེར་གཅིག་ཁར་བསྟུན་ཏེ་འབད་ནི་ངོ་མ་འགོ་བཙུགས་མི་འདི་འབྲུག་མཐུན་སྒྲིལ་ཚོགས་པ་ཨིན་ཟེར་ཞུ་ནི་ཨིན་ལགས། ད་རྒེད་འོག་རྫོང་ཁག་འབད་བ་ཅིན་20། རྒེད་འོག་འབད་བ་ཅིན་ཅིག་205། དེ་ལས་སྤྱི་འོག་འབད་བ་ཅིན་སྟོང་ཕྲག་ལས་ལྷགཔ་སྦེ་ཡོད་ལགས། ང་བཅས་ག་ཏེ་ཡོད་ཅི་ལགས། དཔེ་འབད་བ་ཅིན་མཐའ་ས་བཟུམ་ཅིག་ནང་ང་ཚར་ལྔ་ཡོད་ཅི་ལགས། གནམ་བྱཱར་སྒང་བཟུམ་ཅིག་ནང་ང་ཚར་དྲུག་ཡོད་ཅི་ལགས། མི་སེར་གཅིག་ཁར་བསྟུན་གྲོས་རྐྱབ་ཅི་ལགས། ཁོ་ར་གི་བཀའ་སློབ་རེ་བ་རེ་འདོད་ཁོ་ར་གི་དཀའ་ངལ་འདི་ཚུ་བསྡུ་ལེན་འབད་སྦེ་ང་བཅས་ཀྱིས་བཟོ་བཟོ་བའི་ཁས་བླངས་ཨིན་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ལགས། ཚོགས་པ་ག་འབད་རུང་ར་ང་བཅས་ཀྱིས་སིབ་སེལ་འབད་སྦེ་བཟོ་བཟོ་བའི་ཁས་བླངས་ཨིན་ཟེར་ཞུ་ནི་ཡོད་ལགས། ད་ང་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཁས་བླངས་སིབ་སེལ་འབད་ཡི་ལགས། འདི་ག་དེ་སྨོ་ཟེར་བ་ཅིན་ང་བཅས་ཀྱིས་སྲིད་རྩ་ཧེ་མ་ད་མི་སེར་གཅིག་ཁར་བསྟུན་གྲོས་འབད་ཡི། དེ་ལས་མི་སེར་ད་ཁོ་ར་གི་ཤེས་རབ་འདི་ཚུ་བསྡུ་ལེན་འབད། དེ་ལས་ང་བཅས་ཀྱིས་སྲིད་རྩ་བཟོ་ཡི་ལགས། འབྲུག་མཐུན་སྒྲིལ་ཚོགས་པ་གིས་ང་བཅས་ཀྱིས་སྲིད་རྩ་འབད་བ་ཅིན་ཉི་ཟེར་དཔལ་འབྱོར་ལགས། ད་སྲིད་རྩ་ལུ་བརྟེན་ཏེ་ང་བཅས་ཀྱིས་ག་ཅི་བཟོ་ཡི་ཟེར་བ་ཅིན་ཕི་ལོ་སོ་ཕི་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ཕི་ལོ་སོ་ཕི་འབད་བ་ཅིན་Buddhist capitalism with the spirit of GNH ལགས། དེ་ལས་བེསི་ཨོན་ཨ་ནི་ང་བཅས་ཀྱི་ཕི་ལོ་སོ་ཕི་ང་བཅས་ཀྱིས་ག་ཅི་འབད་ཟེར་བ་ཅིན་ང་བཅས་ཀྱིས་ཐིའོ་རི་སི་ལག་ལེན་འཐབ་ཅི་ལགས། ཅིག་འབད་བ་ཅིན་ཨི་ཀོ་ནོ་མིག་ཨིན་ཌེགསི་ཀོམ་པི་ལེག་སི་ཊི་ཨིན་ཌེགསི། དེ་ཅིག་འབད་བ་ཅིན་ཌིསི་རབ་ཊིབ་ཨི་ནོ་ཝེ་ཤཱན། དེ་ལས་ཀི་རི་ཨེ་ཊིབ་ཨི་ནོ་ཝེ་ཤཱན། དེ་ལས་མཇུག་ར་པྲོ་ཇེཀཊ་ཨི་ཀོ་ནོ་མི་ལགས། དེ་ལས་ཨ་ནི་ལགས་འདི་གི་ཤུལ་མ་དེ་ང་བཅས་ཀྱི་འབྱུང་བ་སི་དེ་ལས་དཔལ་འབྱོར་དབང་པོ་ལྔ་འདི་ཐིའོ་རི་ཊི་ཀལ་ཕེརེམ་ཝརཀ་ཨིན་ཟེར་ཞུ་དོ་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་ད་ཀི་དེབ་ནང་ཁས་བླངས་215ཡོད་ལགས། ཨ་ནི་འདི་ང་བཅས་ཀྱིས་པུས་མོ་ལས་ཐུག་སྦེ་མ་བཟོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཁས་བླངས་ག་ར་གིས་བཅུད་བསྡུ་སྦེ་ད་ང་བཅས་ཀྱི་རྒྱལ་ཁབ་ཡར་རྒྱས་གཏང་ནི་ལུ་ད་ཁེ་ཕན་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། གོ་རིམ་གཉིས་པ་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་སྐར་མ་3ལགས། ལགས་སོ་ལགས། ང་བཅས་ཀྱིས་ད་ལྟོ་དམངས་གཙོའི་རིང་ལུགས་འགོ་བཙུགས་ཏེ་གི་ལོ་15ཡར་སོ་ཡི་ཟེར་ཞུ་ནི་ལགས། ད་ལོ་15གི་ནམ་དུས་ནང་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་ཏེ་ཕྱག་ལཱ་ག་དེ་སྦེ་མཛད་ཡི་ག་ནངས་པ་མི་སེར་འདི་ཚུ་གིས་ག་ར་གིས་མཁྱེན། ད་ཅི་ཞུ་ཡི་ཟེར་ཞུ་ནི་ལགས། ད་མང་ཤོས་ར་མི་སེར་ཚུ་གིས་ཐུགས་བསམ་ག་དེ་སྦེ་བཞེསཔ་མས་ཟེར་བ་ཅིན་ད་ལོ་ལྔ་འདི་ད་གཞུང་ག་ཐོབ་རུང་ཁྱད་མིན་འདུག་ཟེར། ད་གཞུང་ང་བཅས་གོ་སྐབས་རོགས་དཔེ་དཔེ་སྦེ་བྱིན་ནི་ཟེར་མི་གི་ཐུགས་བསམ་བཞེས་མི་ལེ་ཤ་ར་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ལུ་ད་ང་བཅས་ངེའི་ཁ་ཐུག་ལས་གསོལ་འདེབས་ཅིག་ཞུ་དགོ་པས་ཟེར་ལགས། ང་བཅས་འབྲུག་ཕུན་སུམ་ཚོགས་པ་གིས་ཧེ་མ་འགོ་དང་པ་ལོ་ལྔ་གཞུང་སྐྱོང་གཙོ་སྐྱོང་ཡི་ལགས། དེ་གི་རྟིང་ཤུལ་འདི་ད་ང་བཅས་གཞུང་གསོ་དགོ་པས་ཟེར་སླབ་སྦེ་ནཱ་མི་སེར་འདི་ཚུ་གིས་ གོ་སྐབས་འདི་གསོ་སྦེ་སྤེལ་ཏེ་གིས་གནང་ཡི་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ད་ང་བཅས་གཞུང་སྐྱོང་གསརཔ་ཅིག་ལུ་གོ་སྐབས་ཅིག་བྱིན་ཏེ་གིས་བལྟ་གེ་ཟེར་ནཱ་བུ་ཚུ་གིས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་15་གི་ནང་ན་གི་ཉམས་མྱོང་ནང་ལུ་བལྟ་སྟེ་འབད་བ་ཅིན་ཏེ་དཔལ་འབྱོར་གྱི་གོང་འཕེལ་འདི་ཏེ་མཐོ་ཤོས་ར་ང་བཅས་འབྲུག་ཕུན་སུམ་ཚོགས་པ་གི་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ལོ་15་ཧེ་མ་ལོ་15་ལོ་གཅིག་གཞུང་སྐྱོང་པའི་གི་སྐབས་ལུ་ཨ་ནི་དཔལ་འབྱོར་གྱི་གོང་འཕེལ་འདི་ཡར་སེང་འགྱོ་བ་ཅིན་འདི་ཏེ་ང་ཞུ་ནི་མེད་ཟེར་ཞུ་ནི་ལགས། ད་གཞུང་འདི་བཀོ་རྐྱབ་རྐྱབ་སྦེ་འགྱོ་བའི་སྒང་ལས་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་ལུ་གནམ་མེད་ས་མེད་ཐོ་ཕོག་ནུག་ཟེར་ལགས། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཧེ་མ་དཔལ་འབྱོར་གྱི་གོང་འཕེལ་འདི་ཡར་སེང་འདི་བརྒྱ་ཆ་ལས་འབད་བ་ཅིན་ད་8་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཏེ་ད་དཔལ་འབྱོར་གྱི་གོང་འཕེལ་འདི་ད་ལྟོ་ང་བཅས་ཀྱི་སྲིད་ཚོགས་གསུམ་དང་གཅིག་ཁར་ཕྱདཔ་ད་ལུ་ཏེ་མཐོ་ཤོས་ར་ང་བཅས་འབྲུག་ཕུན་སུམ་ཚོགས་པ་གི་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་ཕུན་སུམ་ཚོགས་པ་ལུ་ད་ང་བཅས་ཀྱི་མི་སེར་གྱི་ད་དཔལ་འབྱོར་གོང་འཕེལ་འདི་ལོག་སྟེ་གིས་ར་འཕྲོ་མཐུད་དེ་གིས་སྦེ་ང་བཅས་ཀྱིས་འབད་ནི་གི་ཏེ་ནཱ་བུ་ཚུ་གིས་ང་བཅས་ལུ་ཊརསཊ་ལགས། གོ་མ་ཁྲེལ་ལགས། ད་ནཱ་གིས་བློ་གཏད་ཡོད་པ་ཅིན་ང་བཅས་ལུ་ཚོགས་རྒྱན་བཙུགས་ཏེ་གིས་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། དེ་ལས་འདི་ནང་ད་ལས་ད་རུང་ང་བཅས་ར་གི་འབྲུག་ཕུན་སུམ་ཚོགས་པ་ལུ་ཁ་ཐུག་འདི་ག་ཅི་ལུ་བཀོདཔ་མས་ཟེར་བ་ཅིན་སྤུ་ན་གཙང་ཆུ་དང་པ་འདི་གིས་ཨིན་མས་ཟེར་ཞུ་ནི་ལགས། སྤུ་ན་གཙང་ཆུ་དང་པ་འདི་ཏེ་ང་བཅས་ཀྱི་ད་གཞན་མི་གློག་མེ་གི་ལས་འགུལ་འདི་ག་དེ་སྦེ་འགོ་བཙུགས་ཡི་ག་ཅོག་ར་འཐདཔ་སྦེ་ར་འགོ་བཙུགས་གནང་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་གློག་མེ་སྤུ་ན་གཙང་ཆུ་གི་ལས་འགུལ་འདི་ཨ་ཙི་ཙི་ཏེ་རང་བཞིན་གནས་སྟངས་ལས་བརྟེན་ཏེ་གིས་ཏེ་ཨ་ཙི་ཙི་འཐུས་ཤོར་ནུག་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་འབྲུག་ཕུན་སུམ་ཚོགས་པ་ལུ་མེན་པས་ཟེར་ཞུ་ནི་ལགས། ཏེ་གཞན་མི་གཞུང་ཏེ་ཐེངས་གཉིས་པ་ད་མི་སེར་དམངས་གཙོ་ཚོགས་པ་དང་དེ་ལས་མཉམ་རུབ་ཚོགས་པ་འདི་ཚུ་གི་ཁ་ཐུག་ལས་ཏེ་རོགས་རྩ་འགེངས་ནུག་ལགས། དེ་འབད་རུང་ཏེ་ད་རྩ་འགེངས་ཏེ་འབད་ས་གྲུབ་འབྲས་འདི་ཏེ་ལེགས་ཤོམ་སྦེ་ཐོན་མ་ཚུགས་པས་ཟེར་ལགས། ད་ང་བཅས་སྤུ་ན་གཙང་ཆུ་དང་པ་འདི་འགོ་ཡང་ང་བཅས་ཕུན་སུམ་ཚོགས་པ་གིས་བཙུགས་བཙུགསཔ་ཨིན། ཏེ་མཇུག་བསྡུ་ནི་གི་ལུང་བསྟན་ཡང་ང་བཅས་ཕུན་སུམ་ཚོགས་པ་ལུ་ཏེ་འབབ་དོ་འོང་ནི་མས་ལགས། ད་ཨ་ནི་འབད་ནི་དེ་གིས་ད་ལྟོ་གཞན་མི་འདི་ཚུ་གི་ཁས་བླངས་གསལ་བསྒྲགས་ནང་ལུ་ཏེ་གློག་མེ་ལས་འགུལ་འདི་གཞི་བཙུགས་འབད་ནི་ཨིན་ཟེར་འདུག་ལགས། ག་ཡ་ར་གི་ནང་ལུ་ད་གཞི་བཙུགས་འབད་ནི་ཟེརཝ་ད་ལུ་ཏེ་འཇམ་ཏོང་ཏོ་མེན་པས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་མཉམ་རུབ་ཚོགས་པ་གིས་རོགས་ཁོ་ལོང་ཆུ་འདི་གློག་མེ་འདི་འགོ་བཙུགས་ནི་གི་དཔའ་བཅམ་ཅིག་ཟེར་ཞུ་ནི་ལགས། ཏེ་ད་འགོ་བཙུགས་ནི་གི་དོན་ལས་གནམ་མེད་ས་མེད་ལཱ་ཁག་འདུག་ཟེར་མི་འདི་ནཱ་བུ་མི་སེར་ག་ར་གིས་མཁྱེན་ལགས། ད་ཨ་ནི་འབད་ནི་དེ་གིས་ད་འགོ་བཙུགས་ནི་གི་ཉམས་མྱོང་འདི་ང་བཅས་འབྲུག་ཕུན་སུམ་ཚོགས་པ་ལུ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་འདི་ཨིན་ཅི་མིན་ཅི་ག་དེ་སྦེ་ཨིན་ཏེ་འབད་སོང་ཅི་རུང་ནཱ་གུ་ ལགས་སོ། ལགས་སོ། ལགས་སོ་ལགས། བཀའ་དྲིན་ཆེ་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་སྐར་མ་3་ལགས། ལགས་སོ། ནད་ཡམས་ཀོ་བིཌ་ཀྱི་སྐབས་ལུ་དཔལ་འབྱོར་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་འདི་དུས་ཚོད་གནམ་མེད་ས་མེད་ལཱ་ཁག་ཅིག་ཨིན་མས། ཨིནམ་ད་ལུ་འདི་གི་སྒང་ལུ་དཔལ་འབྱོར་གྱི་གནས་སྟངས་གོང་འཕེལ་འདི་བཏང་ནི་སྨོ། མི་སེར་གྱི་ཚེ་སྲོག་འདི་བདག་འཛིན་འཐབ་ནི་སྨོ་ཟེར་ཨ་ནི་ཞུ་ནི་ཨིན་ལགས། ཏེ་ད་ལྟོ་མི་སེར་གྱི་ཚེ་སྲོག་བདག་འཛིན་འཐབ་པ་ལས་བརྟེན་ཏེ་གིས་སྦེ་ཏེ་དཔལ་འབྱོར་གྱི་གོང་འཕེལ་འདི་ཏེ་ཤུལ་ལས་འབད་ལོང་འོང་ཟེར་མནོ་སྟེ་གིས་སྦེ་དུམ་གྲ་ཅིག་ཕར་ཕུད་དེ་བཞག་སྟེ་ཡོད་ཟེར་ཞུ་ནི་ལགས། ནད་ཡམས་ཀོ་བིཌ་འདི་བདུན་ཕྲག་གཅིག་དང་ཟླཝ་སྦེ་མེན་པས་ཟེར་ཞུ་ནི་ལགས། ལོ་ལོ་སྦེ་འབདཝ་ད་ལུ་དཔལ་འབྱོར་གྱི་གོང་འཕེལ་གྱི་ལས་སྣ་འདི་ཚུ་ལས་ཀྱི་ར་ཐོ་ཕོག་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་དཔལ་འབྱོར་གྱི་གོང་འཕེལ་འདི་ཕར་ཟུར་ཁར་བཞག་ཞིནམ་ལས་ང་བཅས་ར་ནད་ཡམས་ཀོ་བིཌ་ཀྱི་གདོང་ལེན་འབད་དེ་གིས་སྦེ་ཏེ་འདི་སྒང་ཀོ་བིཌ་ཀྱི་སྐབས་ལུ་ར་ང་བཅས་གཞུང་གིས་ཐེར་འབུམ་13་དེ་ཅིག་ཟད་འགྲོ་བཏང་ནུག་ཟེར་ཞུ་ནི་ལགས། ཏེ་ཐེར་འབུམ་13་འདི་ང་བཅས་ར་གི་ཏེ་མི་སྡེ་ལོ་ཀཱལ་ཨི་ཀོ་ནོ་མི་ནང་ལུ་ཏེ་མ་དངུལ་འདི་དེ་སྦེ་བཙུགས་འབདཝ་ད་ལུ་མ་དངུལ་འདི་ཏེ་མི་གཅིག་དང་གཉིས་ཀྱི་དོན་ལས་མེན་པར་ག་ར་བགོ་བཀྲམ་སྟེ་གིས་སྦེ་ཏེ་ད་ཟུར་ཆ་ནང་བཞག་པ་ཅིན་ཟུར་ཆ་ནང་ལུ་ཟ་ཁང་འདུག་ལགས། ཟ་ཁང་གི་སྦྱིན་བདག་གཅིག་གིས་མི་ཟ་བས་ལགས། ཟ་ཁང་འདི་ལུ་ལཱ་འབད་མི་ལྔ་ལྔ་དྲུག་དྲུག་འདུག། ཏེ་ཨ་ནི་ཚུ་ལུ་མ་དངུལ་དངུལ་ཕོགས་འདི་ཚུ་གནང་དགོ་པས། དེ་ལས་ཏེ་ཁོང་ར་གི་ཁང་གླ་འདི་ཚུ་སྟེར་སྦེ་ཨ་ནི་འབདཝ་ད་ང་མ་དངུལ་འདི་ང་བཅས་ར་གི་ཏེ་འཁོར་མིག་འདི་ཁྲིད་དེ་གིས་སྦེ་ཏེ་ཨི་ཀོ་ནོ་མིག་སའི་ཀལ་ཟེར་སླབ་མས་པ་ལགས། ཨ་ནི་འདི་ཁྲིད་དེ་བཞག་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་དཔལ་འབྱོར་ལུ་གཙོ་བོ་མ་བསྟེན་ཟེར་ཞུ་ནི་ལགས། ནད་ཡམས་ཀོ་བིཌ་ཀྱི་སྐབས་ལུ་མི་སེར་གྱི་ཚེ་སྲོག་བདག་འཛིན་འཐབ་ནི་ལུ་ཏེ་ང་བཅས་ཀྱིས་གཙོ་བོ་བསྟེན་ཟེར་ཞུ་ནི་ལགས། ཨ་མི་རི་ཀ་ལུ་འབུམ་12་ཤི་ཅི་ལགས། ཀོ་བིཌ་ཨ་མི་རི་ཀ་ལས་ཉོ་ཡི་ལགས་ང་བཅས་ཀྱིས། ཏེ་སྨན་འཐེན་ས་གི་རྒྱལ་ཁབ་ཕྱུགཔོ་ཨ་མི་རི་ཀ་འབད་རུང་ཁོང་འབུམ་12་ཤི་ཅི། ག་ཅི་སྦེ་ཁོང་གི་དཔལ་འབྱོར་གྱི་གནས་སྟངས་འདི་བདག་འཛིན་འབད་ཡི་ལགས། དཔལ་འབྱོར་གྱི་གནས་སྟངས་འདི་བདག་འཛིན་འབད་བའི་སྒང་ལས་བཟོ་གྲྭ་ཁྲི་ཁང་ཝརཀ་ཤོབ་ཕེཀ་ཊི་རི་འདི་ཚུ་སྒོ་ཕྱེ་སྦེ་བཞག་དགོ་པས་ལགས། སྒོ་ཕྱེ་སྦེ་བཞག་པའི་སྒང་ལས་ཏེ་སྒྲིག་གཞི་དང་ལམ་ལུགས་ལུ་མི་འཁྲིལ་བས་ལགས། ཁོང་གིས་ཁ་རས་སྤུ་ནི་ལུ་བདེན་འཛིན་མི་རིག་པས་ཁོང་གིས་ལགས། ག་ཅི་སྦེ་དཔལ་འབྱོར་གྱི་གནས་སྟངས་ཐོ་ཕོག། ལག་ལེན་འཐབ་དགོ། ཏི་རུ་བཟོ་དགོ། འབུམ་12་ཤི་ཅི་ལགས། ང་བཅས་ཨ་ནི་སྦེ་བཞག་ནི་ཨིན་ན་ལགས། ཨ་ནི་འབདཝ་ལས་བརྟེན་ཏེ་གིས་མི་སེར་གྱི་ཚེ་སྲོག་བདག་འཛིན་འཐབ་སྟེ་གིས་སྦེ་དཔལ་འབྱོར་གྱི་གནས་སྟངས་འདི་ལུ་དུམ་གྲ་ཅིག་ཐོ་ཕོག་ཅི། དེ་འབདཝ་ད་ང་བཅས་ཀྱིས་ད་ལྟོ་གནས་སྐབས་ཀྱི་གཞུང་ལུ་རྩིས་སྤྲོདཔ་ད་ལུ་གཞུང་དང་པ་གཉིས་པ་གསུམ་པ་འབདཝ་ད་ལུ་ཏེ་ནང་འཁོད་ཐོན་སྐྱེད་འོང་འབོར་གྱི་ཚད་གཞི་འདི་4.4་འབད་མི་འདི་ང་གིས་འདི་གནམ་མེད་ས་མེད་ཧ་ལས་སི་སི་མཐོངམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ད་ལོག་སྟེ་ར་2022་དང་2023་ཏེ་last financial year ནང་ལུ་ཏེ་ཐེངས་མ་གཅིག་ལུ་ང་བཅས་ཀྱི་ ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་ཏེ་4.4ལུ་འགྱོ་མི་འདི་གནད་དོན་ཀོ་བིཌ་མེན་པའི་གི་སྐབས་ལུ་དཔལ་འབྱོར་གྱི་གནས་སྟངས་འདི་ང་བཅས་གཞུང་གིས་འཛིན་སྐྱོང་འདི་དེ་སྦེ་འཐབ་འཐབ་ཨིན་ཟེར་ཞུ་ནི། དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་སྦེ་འགྱོ་མི་ག་ར་གིས་འགྱོ་བས་འགྱོ་མས་ཟེར་གསུངམ་མས། དེ་འབདཝ་ད་གནད་དོན་ག་ཅི་ལས་བརྟེན་ཏེ་འགྱོ་མི་ཨིན་ན་འདི་ག་གིས་ཞུ་ནི་མིན་འདུག་ཟེར་ཞུ་ནི་ལགས། ང་བཅས་རྐྱངམ་ཅིག་མེན་པས་ལགས། རྒྱལ་ཁབ་སྟོབས་ཤུགས་ཅན་གྱི་རྒྱལ་ཁབ་འདི་ཚུ་ཡང་དཔལ་འབྱོར་གྱི་གནས་སྟངས་ལས་ཏེ་མར་ནང་འཁོད་ཐོན་སྐྱེད་ཡོངས་འབོར་ཀླད་ཀོར་གྱི་འོག་འཇུག་མའི་ནཱས་10 11 ཡུ་ནའི་ཊེཌ་ཀིང་ཌམ་ཟེར་མི་འདི་ཚུ་ཌོ་ལར་ཤུགས་ཚད་གནམ་མེད་ས་མེད་འདུག་ལགས། ཁོང་ཚུ་མའི་ནཱས་11ལས་མར་ལྷོད་དེ་ཡོད་ཟེར་ཞུ་ནི། ཏེ་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཀྱི་གྲལ་ཁ་ལས་འབྲུག་རྒྱལ་ཁབ་འདི་ཏེ་སྐྱོ་དྲགས་མེན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་ལས་ཕར་ལོ་ལྔ་འཕྲོ་མཐུད་དེ་ཏེ་གོ་སྐབས་གནང་འགྱོ་ཅི་བ་ཅིན་རྒྱལ་རབས་ནང་ཚུད་ནི་གི་ཏེ་གཞུང་རྒྱུ་རྒྱུ་ཟེར་ར་ཏེ་དེ་སྦེ་ཚུད་ནི་གི་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། གོ་རིམ་བཞི་པ་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ལུ་སྐར་མ་3 ལགས། ལགས་སོ་ལགས། ད་ཅི་ང་གིས་དུས་ཚོད་མ་ཐོབ་པར་ཏེ་ཁས་བླངས་གསལ་བསྒྲགས་ཧིང་སངས་ས་སྦེ་ཞུ་མ་ཚུགས་ལགས། ད་འཕྲོ་མཐུད་དེ་ཞུ་བ་ཅིན་ལགས། ད་ང་བཅས་ས་གཏེར་དང་རྡོ་གཏེར་ཏེ་ལཱ་ནང་ལུ་གཙོ་བོ་བཏོན་ཏེ་གིས་སྦེ་ལོ་རེ་རེ་རུ་ཏེ་འོང་འབབ་ཐེར་འབུམ་ཐེར་འབུམ་20བཟོ་ནི་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་གྲོང་གསེབ་ནང་ལུ་གྲོང་གསེབ་ཀུན་གྱི་ཚད་གཞི་ཉེན་བཅོལ་འདི་ད་ལྟོ་དངུལ་ཀྲམ་87སྤྲོད་དེ་གིས་སྦེ་30000ལས་མི་ཐོབ་པས་ལགས། ད་དངུལ་ཀྲམ་ཕར་གཞུང་ལུ་བཏབ་ནི་འདི་དངུལ་ཀྲམ་87བཞག་ཞིནམ་ལས་ཏེ་ང་བཅས་ཁ་ཐུག་ལས་ཏེ་105000ཏེ་ཐོབ་སྦེ་བཟོ་ནི་ཞུ་ནི་ལགས། དེ་ལས་ང་བཅས་ར་གྲོང་གསེབ་ནང་ལས་ཕར་ཁྱིམ་འདི་ཏེ་མེད་ཐབས་མེདཔ་ཅིག་སྦེ་དགོ་པས་ལགས། ཏེ་ཁྱིམ་རྐྱབ་ནི་འབདཝ་ད་ལུ་ཏེ་སྐྱིན་འགྲུལ་མེད་པར་ཁྱིམ་རྐྱབ་མི་ཚུགས་པས། ད་ཨ་ནི་ཁྱིམ་རྐྱབ་ནི་ཁྱིམ་ཚར་གཅིག་རྐྱབ་ནི་གི་དོན་ལས་ཏེ་སྐྱིན་འགྲུལ་ཏེ་ཨིན་ཊ་རེསཊ་ཆུང་ཀུ་སྦེ་ཏེ་ང་བཅས་ཀྱིས་ཕུལ་ནི་སྦེ་ཨིན་ཞུ་ནི་ལགས། དེ་ལས་ང་བཅས་ཕམ་རྒན་རྒས་འདི་ཚུ་ཧེ་མ་གནམ་མེད་ས་མེད་གཞུང་དང་མི་སེར་ལུ་ཕྱག་ཞུ་མི་ཕམ་རྒན་རྒས་འདི་ཚུ་ཏེ་གནམ་མེད་ས་མེད་དཀའཝ་སྤྱད་དེ་འདུག། ད་ཨ་ནི་འདི་ཚུ་ལས་ཕམ་གྱི་དྲིན་ལན་ཟུར་ཕོག། དེ་ལས་ང་བཅས་དབང་པོ་སྐྱོན་ཅན་ལུ་ཐོ་ཕོག་མི་འདི་ཚུ་ཡང་བྱམས་སྐྱོང་གི་ཟུར་ཕོག། དེ་ལས་ཨ་ལུ་གསརཔ་སྐྱེ་མི་ང་བཅས་ར་མི་རློབས་ཏེ་ད་མི་རློབས་དགོ་པས་ལགས། ད་མི་རློབས་མང་མང་ཉམས་འགྱོ་མས། ད་མི་རློབས་ཡར་དྲག་གཏང་ནི་གི་དོན་ལས་རྟེན་འབྲེལ་ཨ་ལུ་གསརཔ་སྐྱེས་ཟེར་ཏེ་ལོ་གཅིག་ལུ་ལོ་རེ་རེ་ནང་15000རེ་སྦེ་ལོ་18ཚུན་ཚོད་བཟོ་སྟེ་ཡོད་ཞུ་ནི་ལགས། དེ་ལས་ང་བཅས་ར་ཞི་གཡོགཔ་འདི་ཚུ་ལོ་ངོ་30ལས་ལྷག་སྟེ་དགོངསམ་ཞུ་སྟེ་གཡུས་ཁར་འགྱོ་བའི་སྒང་ལས་ཁྱིམ་མེད་པར་ང་ར་བཟུམ་ཅིག་དཔེ་ང་ར་བཟུམ་བཞག་པ་ཅིན་ཨ་ནི་བཟུམ་དཀའཝ་སྤྱད་དེ་མས་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ར་ཞི་གཡོགཔ་འདི་ཚུ་ལས་ཏེ་ཧོམ་ཨོ་ནར་ཤིཔ་གི་ཏེ་གོ་སྐབས་ཕུལ་ནི་ཞུ་ནི་ལགས། དེ་ལས་ང་བཅས་ར་སློབ་གྲྭ་གི་སློབ་དཔོན་འདི་ཚུ་ལུ་ལགས་སི་མཱརཊ་ལར་ནིང་གི་དོན་ལས་ཏེ་ཚར་གཅིག་གི་དོན་ལས་ལེབ་ཊོབ་རེ་རེ་ཕུལ་ནི་ཞུ་ནི་ལགས། དེ་ལས་གཟའ་ཉི་མ་ལུ་ཏེ་སློབ་དཔོན་འདི་ཚུ་ངལ་གསོ། དེ་འབདཝ་ད་ཨ་ལུ་འདི་ཚུ་འདི་ངལ་གསོ་མེད། ཨ་ལུ་འདི་ཚུ་འདི་ཐབས་རིག་དང་ཐབས་ཤེས་གསརཔ་ལས་བརྟེན་ཏེ་དཔེ་ཆ་སྟོན་ནི་ལགས། དེ་ལས་ང་བཅས་ར་དར་དཀར་ན་རྫོང་ཁག་གི་སྤྱི་འོག་གི་ལམ་རྒེད་འོག་གི་ལམ་འདི་ཚུ་ག་ར་སྲིད་ནང་བཏང་སྟེ་སྦེ་ཏེ་ལམ་སེལ་ལས་ཁུངས་ལུ་རྩིས་ཕུལ་ནི་ཞུ་ནི་ལགས། དེ་ལས་ང་བཅས་ལམ་སེལ་ལས་ཁུངས་ནང་ལཱ་འབད་མི་འདི་ཚུ་ལགས། ཁོང་གི་ཐོབ་ལམ་འདི་གནམ་མེད་ས་མེད་ཉུངམ་མས་ལགས། ཏེ་ང་བཅས་བྷུ་ཊཱན་རྟེན་འབྲེལ་འདི་ག་ཅི་སྦེ་གཞུང་སྐྱོང་ནི་ཐོབ་པ་ཅིན་དམིགས་བསལ་གྱི་ཏེ་ཨེ་ལའུན་སི་ཁོང་ལུ་ཕུལ་ནི་སྦེ་ཨིན་ལགས། དེ་ལས་ང་བཅས་ནཱ་དར་དཀར་ན་རྫོང་ཁག་ལུ་སོ་ནམ་གྱི་སྡེ་ཚན་76ཡོད་ལགས། ད་ཨ་ནི་འདི་ཚུ་གི་དོན་ལས་ཀོལཌ་སི་ཊོ་རེཇ་ཀོ་ལེག་ཤཱན་སེན་ཊར་དེ་ལས་ཁོང་གི་ལོན་ཚོང་རྐྱབ་ནི་གི་སི་ཊཱརཊ་ཨཔ་བིཛ་ནེསི་སི་ཊཱརཊ་འབད་ནི་དོན་ལས་ཏེ་སྐྱེད་འདི་སྐྱེད་ཉུང་སུ་སྦེ་ཏེ་ཕུལ་ནི་སྦེ་ཨིན་ཞུ་ནི་ལགས། ད་ཨ་ནི་ཏེ་ཁས་བླངས་འདི་ཚུ་སྒྲུབ་ཐབས་ཀྱི་དོན་ལས་ང་བཅས་བྷུ་ཊཱན་རྟེན་འབྲེལ་ཁས་བླངས་བསྡོམས་288ཡོད་ལགས། ཨ་ནི་སྒྲུབ་ཐབས་ཀྱི་དོན་ལས་ལྕོགས་གྲུབ་ག་ཅི་ཡོད་ཟེར་བ་ཅིན་ལགས། ད་ང་བཅས་ར་གི་སྲིད་འཛིན་ཏེ་གནམ་མེད་ས་མེད་ཁྱད་ཆོས་དང་ཁྱད་ཚིག་ལྡན་པའི་གི་བྱམས་པ་བསམ་པ་དང་སེམས་ཀྱི་བཟང་མི་དང་གཅིག་ཁར་འདེམས་ངོ་48ཡང་ག་ར་ཏེ་ལྕོགས་གྲུབ་དང་ཏེ་ཁྱད་ཆོས་དང་ཁྱད་རིག་ལྡན་པའི་ཙང་ཙ་ཨིན་ཞུ་ནི་ལགས། ཏེ་མཇུག་ར་ཏེ་ང་བཅས་བྷུ་ཊཱན་མི་སེར་འདི་ཚུ་གིས་ང་བཅས་བྷུ་ཊཱན་རྟེན་འབྲེལ་ལུ་བློ་གཏད་དང་ཡིད་ཆེས་བྱུང་སྟེ་གིས་སྦེ་དང་པ་བྷུ་ཊཱན་རྟེན་འབྲེལ་པར་ཊི་འདི་གདམ་འཐུ་གྲུབ། གཉིས་པ་འདེམས་ངོ་ང་ར་བཙག་འཐུ་གྲུབ་པ་ཅིན་ང་ར་གི་རང་རྐྱང་ཁས་བླངས་ཨིན་ལགས། ལོ་རེ་རེ་ནང་ལུ་སྤྱི་འོག་རེ་རེ་ནང་ལུ་ཚར་གཉིས་རེ་སྦེ་ལགས་སོ། མི་སེར་གྱི་སྐུ་མདུན་བཅར་ནི། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བཀའ་དྲིན་ཆེ་ལགས། ལྟ་བ་གཞི་རྩ་བཀའ་དྲིན་ཆེ། ཁྱོད་ཀྱི་བསམ་འཆར་ཁྱོད་ར་རེ་འདུན་འདི་གོམ་མ་ཁྲེལ། བཀའ་དྲིན་ཆེ། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ངོ་ཚབ་སྐར་མ་3། མི་སེར་དམངས་གཙོ་ཚོགས་པ་འདི་འབྲུག་རྒྱལ་ཁབ་འདི་ནང་ལུ་འགོ་དང་པ་གཞི་བཙུགས་འབདཝ་ད་ཐོ་བཀོད་གྲུབ་པའི་གི་སྲིད་ཚོགས་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་དམངས་གཙོ་ཚོགས་པ་གི་དམིགས་ཡུལ་དང་གཞི་རྩ་ལྟ་བ་ག་དེ་སྦེ་ཡོད་ཟེར་བ་ཅིན་བསྐལ་པ་མ་སྟོངས་ཀྱི་བར་དུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་གཞུང་ཞབས་མི་སེར་དང་རྒྱལ་ཁབ་ཀྱི་ཕྱག་ཞུ་ནི་གི་དམིགས་ཡུལ་ཡོད་ཟེར་ཞུ་ནི། དེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཚར་གཅིག་གོ་སྐབས་ལེན་གེ་ཟེར་མི་ཞུ་ལགས། ཨ་ལུ་ཁ་གུ་རམ་བཙུགས་དོ་བཟུམ་སྦེ་ཨ་ནི་འདི་དེ་སྦེ་ར་བྱིན་གེ་ཟེར། ཨ་ཕི་འདི་སྟོང་པ་སྦེ་བྱིན་གེ་ཟེར། ཨ་མི་འདི་རིན་མེད་པར་བྱིན་གེ་ཟེར། ཨའི་འདི་ཕི་རི་སྦེ་བྱིན་གེ་ཟེར། མི་སེར་དམངས་གཙོ་ཚོགས་པའི་ཁས་བླངས་གསལ་བསྒྲགས་ནང་མེད་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་འཕྲལ་གྱི་བདེ་ཐབས་མ་འོངས་ཕུགས་ཀྱི་བཙན་ཐབས་ཟེར། ད་ལྟོ་དཔལ་འབྱོར་གནས་སྟངས་སྐྱོ་སི་སི་སྦེ་ཡོད་མི་འདི་དེ་ལས་དྲགཔ་བཟོ་ནི་གི་འཆར་གཞི་དང་སྲིད་བྱུས་བརྩམས་ཏེ་གི་ཡོད། འདི་ཤུལ་མ་མ་འོངས་པ་བུ་ཚ་ཚུ་ལུ་རྩིས་སྤྲོདཔ་ད་ལུ་རྒྱལ་ཁབ་སྒྲིང་སྒྲི་སྦེ་རྩིས་སྤྲོད་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་དམངས་གཙོ་གི་ལམ་ལུགས་འདི་ནང་ལུ་ད་རུང་བསམ་འཆར་སོ་སོ་སྦེ་བཀོད་མི་ཐོནམ་མས་ལགས། ད་གོ་སྐབས་འདི་ག་ར་གིས་ཐོབ་དགོ་ཟེར། ཁོ་གསར་གསར་ཐོབ་དགོ་ཟེར། གསརཔ་འདི་ཚུ་གིས་ཐོབ་དགོ་ཟེར་མི་འདུག་ལགས། ད་ཨ་ལུ་བཟའ་བཅུམ་བཟའ་དོ་བཟུམ་སྦེ་ཏེ་ཁོ་གསར་གསར་འབད་ནི་གི་ས་གོ་མེན་པས་ཟེར་མནོཝ་མས་ལགས། ཏེ་དེ་སྦེ་ར་ཨིནམ་འདྲཝ་ཅིག་འབད་བ་ཅིན་འདི་གསེར་ཁྲི་རྩ་བ་ལས་དབང་ཚད་དང་འགན་ཁུར་གནང་མི་འདི་ང་བཅས་ཀྱིས་ལོག་སྟེ་ར་བཙག་འཐུ་ལྷན་ཚོགས་ལུ་ཕུལ་དོ་བཟུམ་སྦེ་མས་ལགས། བཙག་འཐུ་ལྷན་ཚོགས་ཀྱི་ཧོངས་ལས་སྦེ་སྲིད་དོན་ཚོགས་པ་ཅིག་ཐོ་བཀོད་གྲུབ་ཆ་འཇོག་གྲུབ་སྦེ་སྦེ་ཏེ་འདི་གིས་སྦེ་སྦེ་སྦེ་ང་བཅས་ར་ཟེར་རུང་བཏང་དགོཔ་མིན་ནུག། མགུ་ཏོ་ཡང་ན་དགོཔ་མིན་འདུག་ལགས། ད་ཨ་ནི་ཚུ་ང་བཅས་ར་ག་ར་གིས་ལེགས་ཤོམ་སྦེ་མཁྱེན་དགོཔ་འདི་གལ་ཆེ་ཟེར་མནོཝ་མས་ལགས། ད་སྲིད་དོན་ཚོགས་པ་ལ་ལུ་གིས་འཆར་གཞི་དང་སྲིད་བྱུས་འདི་ཚུ་ལེ་ཤ་བཀྲམ་སྟེ་གི་ཡོད་ཟེར། གོ་སྐབས་འདི་འཕྲོ་མཐུད་དེ་གི་སྦེ་གནང་དགོཔ་འདི་གལ་ཆེ་ཟེར། འདི་མེན་པ་ཅིན་རྒྱལ་ཁབ་ལཱ་ཁག་བཏང་འོང་ཟེར་བའི་གི་ལོ་རྒྱུས་ཐོན་ཏེ་ལགས། ཚོགས་པ་འདི་གསོ་དགོ་ལགས། ཨ་ནི་གོ་ལ་གསོ་སྟེ་གསོ་ནི་མི་འོང་ཟེར་ཞུ་ནི་ཨིན། གསོ་ནི་གི་དུས་ཚོད་འདི་ནམ་གསོ་དགོཔ་སྨོ་ཟེར་བ་ཅིན་ཕན་མ་ཐོགས་པ་ཅིན་གསོ་དགོ་ལགས། གོ་མ་ཆོད་པ་ཅིན་ར་སྤོ་དགོ་ཟེར་ཞུ་ནི་ཨིན། ཚ་ཁ་མ་ཚུད་པ་ཅིན་བཏོན་བཏང་དགོ་ཟེར་ཞུ་ནི་ཨིན། ཨ་ནི་གསོ་ནི་གི་དུས་ཚོད་འདི་ད་ལས་ཕར་ཉིནམ་15་གི་རྒྱབ་ལས་རན་ཆི་ཡི་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་མི་ཡོངས་ག་ར་ཚོགས་རྒྱན་བཙུགས་པའི་གི་ཉིནམ་འདི་ནང་ལུ་ཕར་འགྱོ་བའི་ཉིནམ་འདི་ལུ་ཐུགས་བསམ་ལེགས་ཤོམ་བཞེས་ཏེ་གི་སྦེ་དབང་ཚད་འདི་ལག་ལེན་ལེགས་ཤོམ་སྦེ་འཐབ་གནང་ད་ཟེར་ཞུ་ནི་ཨིན་ལགས། ང་བཅས་དམངས་གཙོ་ཚོགས་པ་གི་ཐད་ཁར་ལྷོདཔ་ད་ལུ་ང་བཅས་གྲ་སྒྲིག་ཡོད་ཟེར་ང་བཅས་ཁས་བླངས་འབད་དོ་ལགས། ང་བཅས་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་འདི་ལོ་ལྔ་ཞིབ་འཚོལ་འབད་འཆར་གཞི་བརྩམས་པའི་གི་འབྲས་བུ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་དམངས་གཙོ་ཚོགས་པ་གིས་འབད་ཚུགསཔ་ཟེར་ཁས་བླངས་འབད་དགོ་མི་འདི་ད་ང་བཅས་ར་གཙོ་འཛིན་གྱི་ལྕོགས་གྲུབ་དང་ཁོ་གི་འོས་འབབ་ཚུ་བལྟ་སྟེ་གི་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པས་ལགས། འཛམ་གླིང་ནང་ལས་ཕར་དར་ཁྱབ་ཡར་སོ་ཡི་ཟེར་ཞུ་ནི་ཨིན། འདི་ང་བཅས་ར་ནཱ་ལུང་ཕྱོགས་ནང་རྐྱངམ་ཅིག་མེན་པས། ན་ཧིང་གནམ་ལོ་2022་ལུ་འཛམ་གླིང་སྤྱི་ཚོགས་ཀྱི་ཧོངས་ལས་ཕོ་རྒྱས་དབུ་ཁྲིདཔ་དྲག་ཤོས་ཀྱི་ཏེ་རྟགས་མ་ཐོབ་ལས་བརྟེན་ཏེ་གི་སྦེ་འཛམ་གླིང་ནང་ལས་ཕར་མིང་གཏམ་འདི་ཚུ་གནམ་མེད་ས་མེད་དར་ཁྱབ་འགྱོཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་ཧོངས་ལས་འདི་འབད་ཚུགས་པའི་གི་ཡིད་ཆེས་བྱུངམ་ལས་བརྟེན་ཏེ་གི་སྦེ་ཏེ་ད་རིས་ག་ར་ལུ་རྒྱབ་སྐྱོར་ཅིག་མཛད་གནང་ཟེར་དམངས་གཙོ་ཚོགས་པ་གྲ་སྒྲིག་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་འགོ་འདི་ནཱ་དར་དཀར་ན་ལས་སྦེ་བཙུགས་ཡི་ལགས། ད་ཅི་བཟུམ་ཅིག་འབད་བ་ཅིན་ལྷ་མོའི་གཟིངས་ཁང་བཀྲ་ཤིས་སྡིངས་འདེམས་ཁོངས་ཀྱི་མཇུག་བསྡུ་ཡི། དེ་གི་ཤུལ་ལས་བཀྲ་ཤིས་སྒང་ཝམ་རོང་འདེམས་ཁོངས་ནང་ལས་ཕུལ། ད་མཇུག་ར་བཀྲ་ཤིས་སྡིངས་ང་བཅས་འབྲུག་རྗེ་སྒང་རྩེ་ས་འདེམས་ཁོངས་ནང་ལས་ཕུལ་ཡི་སྦེ། ད་ད་རིས་ཀྱི་རིམ་པ་འདི་འབད་བ་ཅིན་དེམ་ཅིག་སྦེ་མཇུག་བསྡུ་ཡི། ནངས་པ་གི་མི་མང་རྩོད་འགྲན་གྱི་རིམ་པ་ཚུ་གི་ངོ་སྤྲོད་ཅིག་ང་ར་གི་ཁ་ཐུག་ལས་ཕུལ་དགོ་ནི་མས། ནངས་པ་བཟུམ་ཅིག་འབད་བ་ཅིན་ལས་རིམ་མི་མང་རྩོད་འགྲན་དང་པ་འདི་ཆུ་ཁ་རྫོང་ཁག་ཕུན་ཚོགས་གླིང་འདེམས་ཁོངས་ནང་ལས་ཨིན་ཟེར་ཞུ་ནི་ལགས། གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཀྲོང་གསར་རྫོང་ཁག་ནུབ་བི་ཏང་སི་ཇི་འདེམས་ཁོངས་ཀྱི་ཨིན། གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལོག་སྟེ་ར་ཆུ་ཁ་རྫོང་ཁག་བོང་སྒོ་སྐྱབས་ཆ་འདེམས་ཁོངས་ཀྱི་འདི་ཕུལ་འོང་ཟེར་ལགས། ད་ང་བཅས་ར་ནཱ་ལས་རིམ་འགོ་འདྲེན་འཐབ་འབདཝ་ད་ལུ་ང་བཅས་ར་སྡེ་ཚན་གཅིག་གིས་འབད་བ་གིས་གནམ་མི་མཐོང་པས་ལགས། སྡེ་ཚན་གཅིག་གིས་འབད་བ་གིས་བཅུད་བསྐྱེད་མི་ཚུགས་པས། ང་བཅས་ལུ་རྒྱབ་སྐྱོར་གནང་མི་ལེ་ཤ་ཡོད་ལགས། རྒྱབ་སྐྱོར་གནང་མི་ཚུ་གི་གྲལ་ཁ་ལས་དང་པ་ར་ང་བཅས་ནཱ་ས་གོ་ནང་འོང་འབདཝ་ད་དང་པ་ར་ས་གོ་ཁག་ཆེ་ལགས། དར་དཀར་ན་སློབ་གྲྭ་ལྟེ་བའི་གི་དབུ་འཛིན་དང་སློབ་དཔོན་སློབ་ཕྲུག་ག་ར་ལུ་ཡང་ས་གོ་ཚུ་སྤྱི་དོན་ཁང་འདི་ང་བཅས་ལུ་ལག་ལེན་འཐབ་ནི་གི་གནང་བ་གནང་མི་ལུ་བཀའ་དྲིན་ཆེ་ཟེར་ལགས། དེ་བཟུམ་སྦེ་ད་སྲིད་ཀྱི་ལས་རིམ་ཅིག་འབདཝ་ད་ཉེན་ཁ་ཡོད་ཐོན་འོང་ཟེར་བའི་གི་དོགས་པ་འདི་མ་པ་ལས་མེད་ལགས། ཨིན་དེ་གིས་སྦེ་འབད་རུང་ཁྲིམས་སྲུང་གི་ཁ་ཐུག་ལས་ཉེན་སྲུང་གི་ཐབས་ལམ་དང་ཐབས་ཤེས་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ང་བཅས་ལུ་ཉེན་ཁ་ག་ནི་ཡང་མེདཔ་བཟོ་གནང་མི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། དེ་གི་ནང་དོན་ནི་ལས་ཁག་ཆེ་ཤོས་ཅིག་རྫོང་ཁག་ནང་འོང་འབདཝ་ད་རྫོང་ཁག་བདག་སྐྱོང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་གི་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་དང་ངོས་ལེན་འདི་ཚུ་མ་བཏུབ་བཏུབ་སྦེ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལས་རིམ་འདི་ད་འཕྲུལ་རིག་གི་ཐོག་ལས་དངོས་མཐོང་སྦེ་བཏང་འབདཝ་ད་ལུ་ང་བཅས་ལུ་ཁག་ཆེ་ཤོས་ཅིག་འདི་ཏེ་ད་རེས་དེང་སང་དང་མཐུན་པའི་གི་མཐུན་རྐྱེན་འཕྲུལ་རིག་གི་མཐུན་རྐྱེན་འདི་ཚུ་ཨིན་པས། འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་ཀྱི་རྒྱུན་ཐག་གི་རྒྱབ་སྐྱོར་གནང་མི་ལུ་ཡང་བཀའ་དྲིན་ཆེ་ལགས། རྫོང་ཁག་བདག་སྐྱོང་གིས་ཞུ་བ་ཕུལ། ང་བཅས་ཀྱིས་མཁོ་འདོད་བཀོད། ནཱ་བུ་གིས་རྒྱབ་སྐྱོར་གནང་འབད་མི་གནམ་མེད་ས་མེད་ཕུན་སུམ་ཚོགས་ཅི་ཟེར་ཞུ་ནི་ལགས། ད་མཇུག་ར་ང་བཅས་ཀྱི་ལས་རིམ་འདི་ཚུ་རྐྱེན་དང་བར་ཆད་ག་ནི་མེད་པར་ནམ་ར་འབད་རུང་ཡོངས་འབྲེལ་དང་རྒྱུན་ལམ་གྱི་ཞབས་ཏོག་གནང་མི་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ འབྲུག་གཞུང་འཕྲུལ་རིག་ལས་སྡེ་ཨིན་ལགས། འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ནམ་ར་འབད་རུང་འཐུས་ཤོར་འགན་ཤོར་ག་ནི་ཡང་མེད་པར་ང་བཅས་ཀྱི་ལས་རིམ་གྱི་རིམ་པ་ཚུ་བཅུད་བསྐྱེད་ཚུགསཔ་སྦེ་རྒྱབ་སྐྱོར་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འདེམས་ཁོངས་ག་ར་མཇུག་མ་བསྡུ་ལགས། ད་རེས་ལྟོ་བ་ཡོདཔ་ཅིག་འདེམས་ཁོངས་ཁལ་གཅིག་གསུམ་དེ་ཅིག་ཁལ་གཅིག་བཞི་དེ་ཅིག་གུ་བཤདཔ་ཨིན་པས། ནངས་པ་ལས་འགོ་བཙུགས་ཏེ་དེ་ཚུ་ཡང་རིམ་པ་སྒྲིག་སྟེ་གི་སྦེ་ར་ཕུལ་འོང་། ད་ལྟོ་ཚུན་ཚོད་ཡང་རྒྱབ་སྐྱོར་གནང་ཡི། མི་སེར་གྱི་ཁ་ཐུག་ལས་འགོ་འདྲེན་པ་འགོ་འདྲེན་འཐབ་མི་བཙག་འཐུ་གི་ཁ་ཐུག་ལས་དེ་བཟུམ་སྦེ་འབྲེལ་བ་ཡོད་པའི་འགོ་དཔོན་ཚུ་གིས་ད་ལས་ཕར་འབད་རུང་རྒྱབ་སྐྱོར་འདི་འཕྲོ་མཐུད་དེ་གནང་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། The TashiCell informs its valued customers that they have implemented the new credit policy for internet leased line and postpaid services from 1st of November 2000.